སྐུ་གཟུགས་བཟང་པོ། ད་ད་རིས་ང་བཅས་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསར་གཏོད་ལྷན་ཚོགས་གཉིས་ཏེ་མཉམ་འབྲེལ་གྱི་ཐོག་ལས་སྦེ་ལགས། བསྟུན་གྲོས་ཅིག་རྐྱབ། ཧེ་མ་ལས་ར་ཏེ་སྲོལ་དེ་སྦེ་འདུག། དུས་ཅི་ར་འབད་རུང་དེ་སྦེ་ང་བཅས་ཀྱིས་བསྟུན་གྲོས་སྦུག་ལུ་བཙུགས་ཞིནམ་ལས་འབདཝ་ད་ལུ་ཏེ་ད་རིས་ཀྱི་ང་བཅས་ཀྱི་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་འདུ་གི་ཏེ་མི་མང་རྩོད་རིང་གི་ལས་རིམ་འདི་ང་བཅས་སྲིད་འཛིན་ཚུ་གི་བར་ན་ལུ་ཏེ་འགོ་འདྲེན་འཐབ་དགོ་པའི་སྒྲིག་གཞི་དང་ལམ་སྟོན་ཧེ་མ་ལས་ར་འདུག། ཏེ་དེ་གུ་ལུ་ཏེ་དོ་རུང་ང་བཅས་ཀྱིས་ཏེ་ད་ཨ་ཙི་ལེགས་བཅོས་དང་བསྒྱུར་བཅོས་འབད་ནི་གི་རྩིས་རྐྱབ་ཞིནམ་ལས་ཏེ་ད་རིས་ནངས་པ་གི་གཟིགསཔ་ད་མཁྱེན་ལགས། ཏེ་དེ་ཏོག་ཏོ་ཞུ་དགོཔ་མིན་འདུག། ཏེ་དེ་ཚུ་ལྟ་མ་ལེགས་ཤོམ་སྦེ་གཟིགས་གནང་། ཏེ་གཙོ་བོ་ར་ཏེ་ད་རིས་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་ནང་ལུ་ཏེ་ད་རིས་སྐུ་མགྲོན་གཙོ་བོ་བྱོན་མི་བཙག་འཐུ་ལྷན་འཛིན་སྤྱི་ཁྱབ། དེ་ལས་དེ་བཟུམ་སྦེ་ཏེ་བཙག་འཐུ་ནང་ལུ་ཕྱག་འགན་གནང་མི་གི་ཕྱག་འགན་བཞེས་ཏེ་ཡོད་མི་འགོ་དཔོན་འདི་ཚུ། དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ར་སྲིད་དོན་ཚོགས་པ་ལྔ་གི་ཏེ་རྒྱབ་སྐྱོར་འབད་མི་ཟེར་ཞུ་རུང་འདྲ། དེ་ནང་གི་ཏེ་ད་འདེམས་ངོ་འདི་ཚུ་ཡང་ཏེ་མང་ཤོས་ཅིག་ར་ནཱ་ལུ་བྱོན་ཏེ་སྦེ་འདུག། དེ་གིས་མ་ཚད་པར་ཞིནམ་ལས་གཞན་མི་ཏེ་ད་ང་བཅས་ར་ཏེ་ས་གོ་འདི་ནང་ལུ་ཏེ་ངོས་འཛིན་འབད་མ་ཚུགས་པར་རྒྱབ་སྐྱོར་པ་ཨིན་ན་འཐུས་མི་ཨིན་ན་ངོས་འཛིན་འབད་མ་ཚུགས་ཏེ་འབད་རུང་ག་ར་གིས་ནཱ་ལུ་ཏེ་ད་ཞབས་ཀྱིས་བཅགས་ཏེ་སྦེ་བྱོན་གནང་ནུག། བཀའ་དྲིན་ཆེ་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཏེ་ལ་ལུ་ཅིག་ཏེ་ད་ང་བཅས་ཆད་སོ་ནུག་པའི་གི་ཏེ་དོགས་པ་རེ་བཞེས་ཏེ་སྦེ་བཞུགས། ཆད་ཆདཔ་མེན། ང་བཅས་ངོས་འཛིན་འབད་མི་ཚུགས་པས། ཨིན་དེ་ར་འབད་ཞུ་རུང་ནཱ་བུ་ག་ར་ཏེ་ཞབས་ཀྱིས་བཅགས་ཏེ་སྦེ་ནཱ་ལུ་ང་བཅས་ཀྱི་ལས་རིམ་འདི་ནང་དངོས་སུ་སྦེ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ར་དེ་བཟུམ་གྱི་ལས་རིམ་འགོ་འདྲེན་འཐབ་དགོ་པའི་གི་དམིགས་ཡུལ་འདི་མ་པ་ལོགས་སུ་ཅིག་སྦེ་ཞུ་དགོ་པས་མིན་ནུག། ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་ར་འགོ་ཐོག་བཙག་འཐུ་གི་སྐབས་ལུ་སྲིད་དོན་ཚོགས་པ་ཚུ་གི་གཙོ་འཛིན་ཚུ་གིས་ཏེ་ཁོང་ར་གི་ཁས་བླངས་གསལ་བསྒྲགས་འདི་ཚུ་སྲིད་འཛིན་འདི་ཚུ་གིས་ཁོང་ར་གི་ཁས་བླངས་གསལ་བསྒྲགས་འདི་ཚུ་གུ་གཞི་བཞག་ཞིནམ་ལས་གསལ་བཤད་གནང་ནི། གཙོ་མི་གཙོ་འདི་སྲིད་འཛིན་ཚུ་གཙོ་ཡོད་པ་ལགས། བཙག་འཐུ་གྲུབ་ཚར་ཞིནམ་ལས་སྲིད་འཛིན་ཚུ་གི་གྲལ་ལས་བློན་ཆེན་མཛད་དགོ་པས། བློན་ཆེན་མཛད་འགྱོ་བ་ཅིན་གཞུང་གི་དབུ་ཁྲིདཔ་གི་ཕྱག་འགན་བཞེས་དགོ་པས། གཞུང་གི་དབུ་ཁྲིདཔ་གི་ཕྱག་འགན་མཛད་ནི་གི་དོན་ལུ་དེ་གི་ལྕོགས་གྲུབ་དང་འགན་ཁུར་ཐེག་མི་ཐེག་ཕྱག་འགན་བསྣམ་ཚུགས་མི་ཚུགས་ཀྱི་ཏེ་བརྟག་དཔྱད་མཛད་ནི་འདི་ཁག་ཆེ་ལགས། ཏེ་བརྟག་དཔྱད་མཛད་ས་གི་ས་གོ་ཅིག་འདི་མི་མང་རྩོད་འགྲན་གྱི་ལས་རིམ་འདི་ཨིན་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དམིགས་ཡུལ་ལས་དེ་བཞག་ཡི། ལགས་གོ་ཡང་དེ་སྦེ་བརྩམས་ཡི། ཕུལ་ནི་དེ་སྦེ་ཕུལ་དོ་ཞུ་གེ་ལགས། ད་སྒྲིག་གཞི་དང་ལམ་ལུགས་དང་དེ་ཚུ་གི་སྐོར་ལས་ཏེ་ཞུ་དོ་ཅིག་འབད་བ་ཅིན་གཙོ་བོ་ར་ང་བཅས་ར་གི་ལས་རིམ་འདི་ཚུ་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ག་ར་སྒྲིག་གཞི་དང་འཁྲིལ་དགོ་པས་ལགས། བཙག་འཐུ་གི་རིམ་པ་ནང་ལུ་སྲིད་ཚོགས་ཀྱི་ལཱ་འདི་ཚུ་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་དུས་ཚོད་ཀྱི་ཁེ་ཕན་ཐེབས་སྤྲོད་ཐབས་མི་ཆོག་པས། དེ་ལས་དེ་བཟུམ་སྦེ་ང་བཅས་ར་ག་ཅི་ར་འབད་དེ་འབད་ཞུ་རུང་ཏེ་བཏང་སྙོམས་སྦེ་ལགས། འདྲ་མཉམ་དང་ཏེ་དྲང་བདེན་ཚར་གཅིག་སྦེ་འབད་དགོཔ་ཁག་ཆེ་ལགས། ག་ར་སྤྱི་སྙོམས་སྦེ་འབད་དགོཔ་ཁག་ཆེ། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དེ་ཚུ་ཏེ་སྒྲིག་གཞི་གུ་གནས་ཏེ་སྦེ་འབདཝ་ད་ལུ་སྒྲིག་གཞི་ཞུ་དགོཔ་འདི་དེ་ལས་བརྟེན་ཏེ་ཞུ་གེ་ལགས། ད་སྒྲིག་གཞི་ཚུ་གི་རིམ་པ་ལས་དང་པ་ར་ང་གིས་ནཱ་ལུ་བཞུགས་མི་གི་ཏེ་སྲིད་འཛིན་ཚུ་གི་ཏེ་སྒྲིག་གཞི་གི་ག་ཅི་ར་གནས་དགོཔ་ཨིན་ན་དེའི་སྐོར་ལས་ཞུ་དོ་ཅིག་འབད་བ་ཅིན། ད་རིས་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་འགོ་འདྲེན་འཐབ་པའི་སྐབས་སུ་ལུ་ཏེ་གཙོ་བོ་འདི་ར་ང་བཅས་ཀྱི་ལས་རིམ་གྱི་དབྱེ་ཁག་གསུམ་སྦེ་བཟོ་སྟེ་སྦེ་ཞུ་ནི་ལགས། སེག་མེནཊ་གསུམ་སྦེ་བཟོ་སྟེ་སྦེ་ཞུ་ནི་ལགས། ད་ཨ་ནི་གི་ཏེ་སྒྲིག་གཞི་འདི་ར་ལེགས་ཤོམ་སྦེ་མཁྱེན་དགོཔ་ཡོད་ཞུ་ནི། སྒྲིག་གཞི་དང་པ་འདི་འབད་བ་ཅིན་ལགས། ང་བཅས་ཀྱི་ལས་རིམ་གྱི་སྒྲིག་བཀོད་དང་པ་འདི་འབད་བ་ཅིན་ང་བཅས་ར་གི་ཚོགས་པའི་གི་ལྟ་བ་དང་གཞི་རྩ་དེ་ཚུ་གི་སྐོར་ལས་སྐར་མ་5་གི་གསལ་བཤད་གནང་ནི་ཞུ་ནི་ལགས། སྐར་མ་5་གི་གསལ་བཤད་གནང་མི་འདི་གུ་ལུ་སྲིད་འཛིན་ཚུ་གི་ནང་འཁོད་ལུ་སྐར་མ་10་གི་གྲོས་བསྡུར་འབད་ནི་ཞུ་ནི་ལགས། ད་ཨ་ནི་གྲོས་བསྡུར་གྱི་སྐབས་ལུ་ག་དེམ་ཅིག་སྦེ་དྲི་བ་འདི་རིང་སུ་ཅིག་ཡར་སོངམ་འདྲཝ་ཅིག་འབད་བ་ཅིན་ང་ར་གིས་བར་འཛུལ་འབད་འོང་། ཐུགས་ཀྱིས་བཟོད་པ་བཞེས་གནང་ཞུ་ནི་ལགས། དེ་ལས་དེ་བཟུམ་སྦེ་ཞིནམ་ལས་ཨ་ནི་སྐར་མ་10་གི་ཏེ་ནང་འཁོད་ཀྱི་གྲོས་བསྡུར་འདི་འབད་ཚར་བའི་ཤུལ་ལུ་ཏེ་ང་རའི་ཁ་ཐུག་ལས་སྐར་མ་3་གྱི་གོ་སྐབས་ཞུ་ནི་ལགས། གསལ་བཤད་གནང་མི་འདི་ལུ་ལགས། དེ་ལུ་ང་ར་གི་ཁ་ཐུག་ལས་དྲི་བ་དྲིས་ལན་གྱི་ལས་རིམ་ཡོད། དེ་ག་དེམ་ཅིག་སྦེ་ང་ར་གིས་ཞུ་མི་གི་དྲི་བ་འདི་དང་མ་འཁྲིལ་བར་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བར་ན་གུ་ལས་བར་འཛུལ་འབད་ནི་གི་གོ་སྐབས་ཞུ་གེ་ཞུ་ནི་ལགས། དེ་ལས་སེ་ཀེནཌ་སེག་མེནཊ་ལགས། གོ་རིམ་གཉིས་པ་ནང་འབད་བ་ཅིན་ང་བཅས་ཀྱིས་ཏེ་ད་གདམ་ཁ་རྐྱབ་སྟེ་སྦེ་དྲི་བ་ཅིག་ཕུལ་འོང་ལགས། དྲི་བ་འདི་ད་ང་བཅས་ཀྱི་རྒྱང་མཐོང་གི་ཊི་བི་གི་ཚབ་སྦེ་ཡར་ལུ་ང་བཅས་ཀྱི་རྒྱང་མཐོང་ནང་ག་ཞུ་མི་འདི་ད་ཨ་ནི་གི་ང་བཅས་ཀྱི་སི་ཀི་རིན་ནང་གཟིགས་ཚུགས་ལགས། ཨ་ནཱ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱང་བསྒྲགས་ལྟེ་བ་ནང་ལས་ཏེ་དོན་ཚན་ཁག་ལྔ་འབད་མི་ཅིག་ཨ་ནཱ་གཟིགས་ཕུལ་འོང་ལགས། ཏེ་ནཱ་བུ་གིས་དོན་ཚན་འདི་གདམ་ཁ་རྐྱབ་ཞིནམ་ལས་དོན་ཚན་དང་པ་འགོ་ནས་གསུམ་འདྲཝ་ཅིག་འབད་བ་ཅིན་དོན་ཚན་དང་པ་འདི་ཡར་ལས་ཁ་ཕྱེ་སྟེ་སྦེ་ནཱ་བུ་ལུ་གཟིགས་ཕུལ་འོང་། ཨ་ནི་གི་གནད་དོན་འདི་གུ་ལུ་གཞི་བཞག་ཞིནམ་ལས་ནཱ་བུ་གིས་གསལ་བཤད་གནང་དགོ་ཞུ་ནི་ལགས། དེ་གི་དོན་ལུ་གསལ་བཤད་གནང་ནི་གི་དོན་ལུ་སྐར་མ་5་ཐོབ་ཞུ་ནི་ལགས། ཏེ་སྐར་མ་5་གི་གསལ་བཤད་འདི་གནང་ཚརཝ་ཅིག་དེ་ལས་ང་དང་ཏེ་གསལ་བཤད་གནང་མི་གི་བར་ན་ལུ་ཨ་ནི་དོན་ཚན་འདི་གུ་གཞི་བཞག་ཞིནམ་ལས་སྐར་མ་5་གི་ཏེ་སྒྲིག་བཀོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནི་ཞུ་ནི་ལགས། དེ་ནང་ལུ་ཡང་ག་དེམ་ཅིག་སྦེ་ཏེ་ད་ང་གིས་ཞུ་མི་དང་ནཱ་གིས་གསུང་མི་འདི་ཚུ་ཟླ་སྒྲིལ་མ་ཚུགས་པ་ཅིན་དོ་རུང་ང་ར་གིས་བར་འཛུལ་འབད་ནི་གི་གོ་སྐབས་ཞུ་གེ་ཞུ་ནི་ལགས། དེ་ཞུ་ཚར་བའི་ཤུལ་མ་ལུ་དེ་ལས་སྐར་མ་8་ཀྱི་རིང་ལུ་ཨ་ནི་དོན་ཚན་གསལ་བཤད་གནང་སྟེ་ཡོད་མི་འདི་གུ་ལུ་ནང་འཁོད་ལུ་ཏེ་ད་གྲོས་བསྡུར་འབད་ནི་ཞུ་ནི་ལགས། གྲོས་བསྡུར་འབད་བའི་སྐབས་སུ་ལུ་ནཱ་གིས་གཟིགས་ནཱ་གིས་གཟིགས་ཟེར་ང་མི་ཞུ་ལགས། དེ་འབདཝ་ད་ཕྱག་ཡར་ག་དང་པ་སེང་སྟེ་ག་དེ་གུ་གཞི་བཞག་ཞིནམ་ལས་ཏེ་གོ་སྐབས་ཕུལ་གེ་ཞུ་ནི་ལགས། དེ་ལས་གོ་རིམ་གསུམ་པ་ནང་ལུ་ཐརཌ་སེག་མེནཊ་འདི་འབད་བ་ཅིན་ང་བཅས་ཀྱིས་དེ་ནང་ལུ་གནམ་མེད་ས་མེད་མགུ་འཐོམ་དགོཔ་ག་ནི་མེད་ལགས། མཇུག་བསྡུ་ནི་གི་དོན་ལུ་སྐར་མ་5་གི་གོ་སྐབས་ཕུལ་ནི་ཞུ་ནི་ལགས། ཨ་ནི་ནང་ལུ་མཇུག་ག་དེ་སྦེ་བསྡུ་ནི་ན་ནཱ་གི་ཕྱག་ལུ་ཨིན། དེ་ནང་ལུ་ང་གིས་ག་ནི་མི་ཞུ། ད་བར་ན་གུ་ལས་ང་བཅས་ སྲིད་འཛིན་ཚུ་གི་ནང་འཁོད་ནང་ལུ་ཏེ་དེ་ནང་ལུ་ཞུ་དགོཔ་བཅར་དགོཔ་ག་ནི་ཡང་མེད་ཞུ་ནི་ལགས། མཇུག་ཧིང་སངས་ས་སྦེ་འདུག་ནི་གོ་སྐབས་ཕུལ་གེ་ཞུ་ནི་ལགས། ད་དེ་དང་འཁྲིལ་ཏེ་སྦེ་ད་སྒྲིག་གཞི་ཚུ་གི་གྲས་ལས་དང་པ་ར་ང་བཅས་ཀྱི་ལས་རིམ་གྱི་སྒྲིག་བཀོད་འདི་མས། སྒྲིག་བཀོད་འདི་ཞུ་ཚར་ཡི། ད་སྒྲིག་བཀོད་འདི་དང་འཁྲིལ་ཏེ་སྦེ་འབདཝ་ད་ལུ་ཅིག་ག་ཅི་གཟིགས་དགོཔ་འདུག་ཟེར་བ་ཅིན་ང་བཅས་ཀྱིས་འབད་ཆོགཔ་མ་ཆོགཔ་གི་ཅིག་གསུང་དགོ་པས་ལགས། མ་པ་སངས་རྒྱས་བཅོམ་ལྡན་འདས་ལུ་བཀའ་བཀོད་སྟོན་མི་དགོ་ཟེར་བའི་དཔེ་འདུག་ལགས། ཨིན་དེ་ར་འབད་ཟེར་རུང་ཏེ་བཀའ་བཀོད་སྟོན་ཏེ་སྦེ་ཕུལཝ་མེན་པར་ཞིནམ་ལས་ཏེ་ང་གིས་ནཱ་མཇུག་བྱང་ཅིག་ནང་ལུ་ཕུལ་འོང་ཞུ་ནི་ལགས། ད་ཨ་ནི་ག་ཅི་སྨོ་ཞུ་དོ་འབད་བ་ཅིན་གཙོ་བོ་ར་གཅིག་གིས་གསུངམ་ད་ལུ་གཅིག་གིས་ཏེ་དེ་ལུ་ཏེ་ད་མ་རངས་མི་གི་སྐྱོན་བརྗོད་འབད་ནི་མ་བཏུབ་པའི་གི་ཏེ་ད་དམའ་ཕབ་རྐྱབ་ནི་དང་དེ་ཚུ་འདི་མི་ཆོག་པས་ཞུ་ནི་ལགས། ཨ་ནི་ནཱ་བུ་གིས་ཐུགས་ལུ་བསྣམས་གནང་ཞུ་ནི། དེ་ལས་ཅིག་མཛད་ཐབས་མ་ཆོག་མི་འདི་གསུང་ཐབས་མ་ཆོག་མི་འདི་ག་ཅི་འདུག་ཟེར་བ་ཅིན་ང་བཅས་ར་གི་ཕྱི་འབྲེལ་གྱི་སྲིད་བྱུས་ལགས། དེ་ལས་དེ་བཟུམ་སྦེ་རྒྱལ་ཁབ་ཀྱི་ཉེན་སྲུང་ལགས། དེ་ལས་དེ་བཟུམ་སྦེ་སྐུ་འཁོར་ལྷན་རྒྱས་ཀྱི་མཚན་བརྗོད་ཞིནམ་ལས་སྲིད་ཚོགས་ནང་ལུ་བླ་འཛིན་རྐྱབ་ནི་འདི་ཚུ་འདི་མ་པ་ལས་མ་རུངམ་ཅིག་ཨིན་པས། དེ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་མཛད་མི་མཛད་འོང་མ་མཛད་དེ་སྦེ་ཞུ་རུང་ཞག་དང་ཞག་ཁར་ལུ་ཨ་ཙི་རེ་ཐོན་ཡར་མི་འགྱོ་ག་མནོ་བའི་གི་ཏེ་ད་དོགས་པ་ཅིག་སྦེ་ནཱ་བུ་ལུ་ཞུ་མི་འདི་དེ་ལས་བརྟེན་ཏེ་དེ་ཅིག་ཐུགས་ལུ་བསྣམས་གནང་ཞུ་ནི་ལགས། ཏེ་གཞན་མི་གི་ཞུ་དགོཔ་བཅར་དགོཔ་ག་ནི་ཡང་མེད། དེ་དང་འབྲེལ་ཏེ་སྦེ་སྐུ་མགྲོན་ཚུ་གི་ཐད་ཁར་ལུ་ལྷོད་དེ་སྦེ་ཞུ་རུང་ནཱ་ལུ་བྱོན་མི་ལེ་ཤ་ཡོད་ལགས། ཏེ་ང་བཅས་ར་ཐུགས་དགྱེསཔ་ད་ལུ་དགྱེས་པའི་གི་རྣམ་འགྱུར་རེ་སྟོན་ནི་ཡོད། ཐུགས་མ་དགྱེསཔ་ད་ལུ་མ་དགྱེས་པའི་རྣམ་འགྱུར་རེ་སྟོན་ནི་ཡོད་ལགས། ཐུགས་དགྱེསཔ་ད་ལུ་ཕྱག་ཐལ་རྩ་བརྡུང་སྟེ་སྦེ་རྣམ་འགྱུར་སྟོན་ནི་ཡོད་ལགས། ཐུགས་མ་དགྱེསཔ་ད་ལུ་དོ་རུང་དེ་གུ་ལུ་ཕྱག་ཐལ་རྩ་བརྡུང་སྟེ་སྦེ་རྣམ་འགྱུར་སྟོན་ནི་ཡོད། ཕྱག་ཐལ་རྩ་བརྡུང་ནི་གོ་སྐབས་འདི་ལྟ་མ་མཇུག་བསྡུ་ང་བཅས་བཀྲ་ཤིས་ཕོགཔ་ད་ལུ་ཚར་གཅིག་ཕུལ་གེ་ཞུ་ནི་ལགས། བར་ན་གུ་ལས་གོ་སྐབས་བཞེས་མ་ཆེ། དེ་ལས་དེ་བཟུམ་སྦེ་ཏེ་མ་པ་ཕྱི་རྒྱལ་ཁབ་ཀྱི་དཔེ་ལྟ་སྟེ་སྦེ་ནཱ་ལུ་མཛད་མི་མཛད་འོང་ལགས། བར་ན་གུ་ལས་ང་བཅས་ར་འུབ་ཅིག་རེ་འཐབ་ནི་ཡོདཔ་སྨོ་ཤིག་ལགས། ཏེ་འཐབ་མ་གནང་ཞུ་ནི་ལགས། ནཱ་མཛད་མི་ནཱ་བྱོན་མི་ཚུ་རྐྱངམ་གཅིག་གི་མཐའ་དོན་ལུ་མེན་པར་ཞིནམ་ལས་ང་བཅས་ཀྱི་ལས་རིམ་འདི་རྒྱང་མཐོང་དང་པ་དང་གཉིས་པ་རྒྱང་བསྒྲགས་རེ་ཌིའོ་ནང་ཕར་ལུ་ཡོངས་འབྲེལ་ཕེསི་བུཀ་ནང་ཕར་ལུ་ག་ར་ལུ་ཕུལ་དོ་ལགས། ག་དེམ་ཅིག་སྦེ་ནཱ་བཞུགས་མི་ཚུ་གིས་དེ་ནང་ལུ་བར་ཆད་རེ་རྐྱབ་ད་པ་ཅིན་ག་གིས་གསན་མི་ཚུགས། ག་གིས་ལེགས་ཤོམ་སྦེ་མཁྱེན་མི་ཚུགས། གསན་མ་ཚུགས་མཁྱེན་མ་ཚུགས་པ་ཅིན་ང་བཅས་ཀྱི་ལས་རིམ་གྱི་བཅུད་འདི་ར་མེདཔ་བཏང་འོང་ལགས། དེ་འབདཝ་ལས་བརྟེན་ཏེ་སྦེ་དེ་ཅིག་ཐུགས་ལུ་བསྣམས་གནང་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་ནི། ད་གཞན་མི་གི་ལོགས་སུ་ཞུ་དགོཔ་ག་ནི་ཡང་མེད། ད་ལམ་ལུགས་དང་འཁྲིལ་ཏེ་སྦེ་འབད་བ་ཅིན་ང་རའི་ཁ་ཐུག་ལས་ཏེ་ནཱ་བཞུགས་མི་ཚུ་ལུ་ངོ་སྤྲོད་ཕུལ་དགོཔ་སྦེ་ཡོད། ཏེ་གྱལ་གྱི་རིམ་པ་འདི་ཚུ་ཐད་ཁར་ཏེ་འབད་རུང་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ང་བཅས་ག་ར་འཛོམས་ས་ལུ་སྦེ་ཏེ་གྱལ་གྱི་གདམ་ཁ་འདི་ཁོང་ར་གི་ཁ་རྗེ་རྒྱས་ཤོས་ཏེ་ཨང་གྲངས་གཅིག་ལས་ལྔ་ཚུན་ཚོད་བཟོ་ཞིནམ་ལས་ཨང་གྲངས་དང་པ་ཐོབ་མི་འདི་གྱལ་ནང་གི་ཏེ་ད་རྩ་བ་ལས་ཕར་སྦེ་ཏེ་རིམ་པ་བཞིན་དུ་སྦེ་དེ་སྦེ་བཞུགས་བཅུག་སྟེ་སྦེ་ཡོད་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་རིས་ཀྱི་གྱལ་དང་པ་གདམ་ཁ་རྐྱབ་མི་འདི་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་སྲིད་འཛིན་ཏེ་ཁོ་རའི་མཚན་འདི་རྡོ་རྗེ་དབང་འདུས། ཏེ་ཁོ་རའི་གི་ཤེས་ཚད་འདི་འབད་བ་ཅིན་ཚོང་འབྲེལ་བདག་སྐྱོང་གི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཚད་འདུག། དེ་ལས་ཕྱག་འགན་འདི་འབད་བ་ཅིན་ལྡོག་ཕྱོགས་འགོ་ཁྲིདཔ་སྦེ་ཕྱག་ཞུ་ནུག་ཞུ་ནི་ལགས། ལོ་ལྔ་གི་རིང་ལུ་ལགས། དེ་ལས་དེ་བཟུམ་སྦེ་གྱལ་གཉིས་པ་གདམ་ཁ་གི་གོ་སྐབས་ཐོབ་མི་འདི་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་པདྨ་ཚེ་དབང་ཁོ་རའི་མཚན། ཁོ་གི་ཕྱག་འགན་འདི་འབད་བ་ཅིན་ཏེ་ས་འཇལ་ལྷན་ཚོགས་ཀྱི་ནང་ལུ་དྲུང་ཆེན་སྦེ་ཕྱག་ཞུ་ནུག་ཞུ་གེ་ལགས། དེ་ལས་ཤེས་ཚད་འདི་འབད་བ་ཅིན་དཔལ་འབྱོར་གྱི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག་ཞུ་གེ་ལགས། དེ་ལས་གྱལ་གསུམ་པ་གདམ་ཁ་གནང་མི་འདི་འབད་བ་ཅིན་ཚེ་རིང་སྟོབས་རྒྱས་མི་སེར་དམངས་གཙོ་ཚོགས་པའི་གི་སྲིད་འཛིན། ཁོ་རའི་གི་ཏེ་ཕྱག་འགན་འདི་འབད་བ་ཅིན་2013ལས་2018ཚུན་ཚོད་བློན་ཆེན་སྦེ་ཕྱག་ཞུ་ནུག་ཞུ་གེ། དེ་ལས་དེ་བཟུམ་སྦེ་ཤེས་ཚད་འབད་བ་ཅིན་ང་བཅས་ར་མི་མང་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག་ཞུ་གེ་ལགས། དེ་ལས་གྱལ་བཞི་པ་ནང་ལུ་བཞུགས་མི་འདི་གྱལ་བཞི་པ་གདམ་ཁ་གནང་མི་འདི་ཏེ་ད་ཁོ་རའི་མཚན་འདི་བློ་གྲོས་ཚེ་རིང་། ཤེས་ཚད་འདི་འབད་བ་ཅིན་ཚོང་འབྲེལ་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། ཉམས་མྱོང་འདི་འབད་བ་ཅིན་ཏེ་མཇུག་ར་བློན་ཆེན་སྦེ་ལོ་ལྔ་གི་རིང་ལུ་ཕྱག་ཞུ་ནུག་ཞུ་གེ་ལགས། དེ་ལས་གྱལ་ལྔ་པ་གི་གདམ་ཁ་བཞེས་མི་འདི་ཁོ་རའི་མཚན་འདི་ཀུན་དགའ་ཚེ་རིང་། ཤེས་ཚད་འདི་འབད་བ་ཅིན་མི་མང་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། དེ་ལས་ཉམས་མྱོང་འདི་འབད་བ་ཅིན་ཏེ་ལོ་གསུམ་དེ་ཅིག་གི་རིང་ལུ་འཐུས་མི་སྦེ་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ཕྱག་ཞུ་ནུག་ཞུ་གེ་ལགས། ད་ཨ་ནི་ཁོང་རའི་གི་མཚན་ཁོང་རའི་གི་ཤེས་ཚད་ཁོང་རའི་གི་ཉམས་མྱོང་འདི་ཁོང་རའི་གི་ཞལ་ལས་བརྒྱུད་དེ་སྦེ་ཁོང་རའི་ཕྱག་ལས་བརྒྱུད་དེ་སྦེ་ཏེ་ཐོབ་མི་འདི་ཏེ་ནོར་བ་ག་ནི་ཡང་མེད་པར་འཁྲུལ་བ་ག་ནི་ཡང་མེད་པར་ང་གིས་ནཱ་བུ་ལུ་ལྷག་སྟེ་སྦེ་ཕུལ་ཡི་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ངོ་སྤྲོད་ཕུལ་དགོ་མི་ད་ཨ་ནི་ཙམ་ཅིག་ཨིན་ལགས། ད་ངོ་སྤྲོད་འདི་དོ་རུང་ནཱ་ལུ་ཐུགས་ཀྱི་དྲན་གསོ་སྦེ་ཞུ་བཞག་དགོ་པས་ལགས། ད་ངོ་སྤྲོད་ང་གིས་མ་བཏུབ་བཏུབ་སྦེ་ཕུལ་ཚར་ཡི། ཏེ་ལྟ་མ་ནཱ་བུ་ལུ་སྐར་མ་10གྱི་གོ་སྐབས་ཕུལ་སྦེ་འབདཝ་ད་ལུ་སྐར་མ་5གི་གོ་སྐབས་ཕུལ་སྦེ་འབདཝ་ད་ལུ་ཏེ་ངོ་སྤྲོད་ནང་ར་དུས་ཚོད་རྫོགས་སོཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་ལག་ལེན་འཐབ་ནི་ན་ང་གིས་མི་ཞུ་ལགས། ངོ་སྤྲོད་གནང་སྟེ་སྦེ་མཇུག་བསྡུ་ནི་ན་ཚོགས་པའི་གི་ལྟ་བ་དང་གཞི་རྩ་ཚུ་བཤད་དེ་སྦེ་མཇུག་བསྡུ་ནི་ན་ནཱ་བུའི་ཕྱག་ལུ་ཕུལ་གེ། གཞན་ངེ་གི་ཁ་ཐུག་ལས་ཐུགས་ཀྱི་དྲན་གསོ་འདི་ངོ་སྤྲོད་འདི་ང་གིས་ཕུལ་ཚར་ཞིནམ་ལས་འདི་གིས་འཐུས་སྦེ་བཞག་རུང་བཏུབ་པས་ཟེར་བའི་གི་དྲན་གསོ་ཕུལ་གེ་ཞུ་ནི་ལགས། ལགས། ད་ང་བཅས་ཀྱི་ལས་རིམ་གྱི་སྒྲིག་བཀོད་དང་འཁྲིལ་ཏེ་སྦེ་གོ་རིམ་དང་པ་ནང་འགྱོ་གེ། དུས་ཚོད་བཀག་མི་ཚུ་གི་ཐད་ཁར་ལས་འབད་རུང་དུས་ཚོད་ཚུ་ལེགས་ཤོམ་སྦེ་ར་ཐུགས་ལུ་བསྣམས་གནང་། དུས་ཚོད་ཀྱི་ཐད་ཁར་ད་ལུ་ང་བཅས་ཀྱི་རྒྱང་མཐོང་ནང་ལུ་གཟིགས་ཕུལ་ཕུལ་འོང་ལགས། དུས་ཚོད་ཚང་མི་ཚང་ནཱ་བུ་གིས་ལེགས་ཤོམ་སྦེ་ར་གཟིགས་ཚུགས། དེ་ནང་ལུ་གཟིགས་གནང་། དེ་གིས་ག་དེམ་ཅིག་སྦེ་འཕྲུལ་རིག་བློ་གཏད་མ་ཚུགས་པར་ཞིནམ་ལས་ཨ་ཙི་རེ་ཏེ་འཐུས་ཤོར་ནི་མས་མནོ་བའི་གི་ཚ་གྱང་ལས་བརྟེན་ཏེ་སྦེ་ང་རའི་ཆ་རོགས་ནཱ་དུས་ཚོད་བཀག་མི་གིས་ཏེ་ད་ལེགས་ཤོམ་སྦེ་ར་ངེའི་ཟུར་ཁར་བཞག་སྟེ་ཡོད་ལགས། ཁོའི་ཁ་ཐུག་ལས་འབད་རུང་དུས་ཚོད་འདི་ཚུ་ལེགས་ཤོམ་སྦེ་ར་བསྟན་ཏེ་སྦེ་ར་བཀག་སྟེ་སྦེ་ནཱ་བུ་ལུ་དུས་ཚོད་ཀྱི་བགོ་བཀྲམ་འདི་ཚུ་འདྲ་མཉམ་སྦེ་ར་ཕུལ་གེ་ཞུ་ནི་ལགས། ལགས། ད་གོ་རིམ་དང་འཁྲིལཝ་ད་ལུ་ངོ་སྤྲོད་ཕུལ་ས་ཡི་དྲི་ཞུ་ཞུ་ས་ཡི་ད་མར་ལས་རིམ་གྱི་དངོས་གཞི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ཀྱི་ཏེ་ད་རྒྱལ་གྱི་གདམ་ཁ་དང་འཁྲིལ་ཏེ་སྦེ་ཏེ་ཚོགས་པའི་གི་འབྲུག་ཕུན་སུམ་ཚོགས་པའི་གི་ཏེ་སྲིད་འཛིན་རྡོ་རྗེ་དབང་འདུས་ཁྱོད་རའི་ཁ་ཐུག་ལས་སྐར་མ་5་གི་གོ་སྐབས་ཡོད་ལགས། ཚོགས་པའི་གི་ཏེ་ད་ལྟ་བ་དང་གཞི་རྩ་འདི་ཚུ་གི་སྐོར་ལུ་གསལ་བཤད་གནང་ནི་གི་ལགས། ལགས། འབྲུག་མི་ཡོངས་ཀྱི་སྐུ་མདུན་ལུ་བཅར་ནི་གི་གོ་སྐབས་ཐོབ་ནི་འདི་གིས་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ང་རའི་ཁ་ཐུག་ལས་དང་པ་ར་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ཡོངས། དེ་ལས་སྐྱབས་རྗེ་མཁན་ཆེན་རིན་པོ་ཆེ་གིས་གཙོས་པའི་གི་ཆོས་ཀྱི་སྒོ་ནང་བཞུགས་མི་ག་ར་ལུ་གུས་ཞབས་ཕུལ་ཏེ་གིས་སྦེ་ཏེ་འབྲུག་མི་རྒྱལ་ཁབ་ཕྱི་ནང་གཉིས་ཀ་ལུ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་ང་བཅས་འབྲུག་ཕུན་སུམ་ཚོགས་པ་ལུ་ལོ་15་གི་ནང་འཁོད་ཏེ་སྤྱི་ཚོགས་ནང་ལུ་ཕྱག་ཕྱིད་ཞུ་ནི་གི་གོ་སྐབས་གནང་མི་འདི་ལུ་ནམ་ཡང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ཏེ་ད་རིས་ལོག་སྟེ་ར་སྤྱི་ཚོགས་བཞི་པའི་གི་ནང་ལུ་བཙག་འཐུ་གི་ནང་ལུ་བཅའ་མར་གཏོགས་ནི་གི་དོན་ལས་ཏེ་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་ཟེར་མི་འདི་མི་སེར་གྱིས་གཞི་བཙུགས་འབད་བའི་གི་ཚོགས་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པ་ཟེར་མི་འདི་མདོར་བསྡུས་ཅིག་དྲན་གསོ་སྦེ་ཞུ་བ་འདྲཝ་ཅིག་འབད་བ་ཅིན་ལགས། འདྲ་མཉམ་དྲང་བདེན་གྱི་ཐོག་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གསོལ་མི་གི་ཚོགས་པ་ཨིན་ཟེར་ཞུ་ནི་ལགས། འདྲ་མཉམ་དྲང་བདེན་གྱི་ཐོག་ལས་སྦེ་དཔལ་འབྱོར་རང་མགོ་རང་འདྲོངས་ལུ་གསོལ་མི་གི་ཚོགས་པ་ཅིག་ཨིན་ཟེར་ཞུ་ནི་ལགས། འདྲ་མཉམ་དྲང་བདེན་གྱི་ཐོག་ལས་སྦེ་རྒྱལ་ཁབ་ནང་ལུ་གཅིག་མཐུན་དང་གཅིག་སྒྲིལ་ཞི་བདེ་དགའ་སྐྱིད་ལུ་གསོལ་མི་གི་ཚོགས་པ་ཅིག་ཨིན་ཟེར་ཞུ་ནི་ལགས། ད་ད་རིས་ང་བཅས་ར་ལོག་སྟེ་བཅའ་མར་གཏོགས་ཏེ་འབདཝ་ད་ལུ་ང་བཅས་ཀྱི་ཚོགས་པ་གི་ཁ་ཐུག་ལས་འབྲུག་མི་ཡོངས་ལུ་སྤྱིར་བཏང་གི་ཁས་བླངས་གཉིས་ཡོད་ཟེར་ཞུ་ནི་ལགས། དང་པ་འདི་དཔལ་འབྱོར་གོང་འཕེལ་གྱི་ཐོག་ལས་ཡུན་བརྟན་གྱི་ཕྱུགཔོ་གི་མི་སྡེ་བཟོ་ནི་གི་ཁས་བླངས་ཕུལཝ་ཨིན་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་འཕྲོ་མཐུད་དེ་ར་ངར་བ་ལྷག་སྟེ་གིས་སྦེ་གཅིག་མཐུན་དང་གཅིག་སྒྲིལ་ཞི་བདེ་གོང་འཕེལ་བཏང་ནི་ལུ་ཏེ་བརྩོན་ཤུགས་བསྐྱེད་ནི་གི་ཏེ་ཁས་བླངས་ཕུལཝ་ཨིན་ཟེར་ཞུ་ནི་ལགས། ཏེ་ད་རིས་ལོ་15་ཕྱག་ཞུཝ་ད་ལུ་དེ་གི་ནང་དོན་ཉིད་ལས་ང་བཅས་ར་དེ་སྒང་གཞུང་དང་པ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ད་ལུ་ང་བཅས་ཀྱིས་ཏེ་དེ་སྒང་ལས་ར་འགོ་བཟུང་སྟེ་ང་བཅས་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་རིས་ང་བཅས་ར་འབྲུག་ཕུན་སུམ་ཚོགས་པ་ཟེར་མི་གི་མིང་འདི་གོཝ་ཅིག་འབྲུག་མི་ཡོངས་ཀྱིས་ག་ཅི་དྲནམ་སྨོ་ཟེར་བ་ཅིན་འབྲུག་ཕུན་སུམ་ཚོགས་པ་ཟེར་གོཝ་ཅིག་ཡ་ཨ་ནི་ཚོགས་པ་འདི་དཔལ་འབྱོར་གྱི་ཕྱག་ལཱ་ནང་ལུ་ཤུགས་ལེགས་ཤོམ་སྦེ་བཏོན་ཚུགས་མི་གྲུབ་འབྲས་ལེགས་ཤོམ་སྦེ་བཏོན་ཚུགས་མི་དཔལ་འབྱོར་གྱི་ཕྱག་ལཱ་འདི་ལེགས་ཤོམ་སྦེ་ས་ཁར་ཚུད་མི་གི་སྲིད་ཚོགས་ཅིག་ཨིན་པས་ཟེར། འབྲུག་ཕུན་སུམ་ཚོགས་པ་ཟེར་གོཝ་ཙམ་ཅིག་མི་གི་ཐུགས་ཁར་ལུ་ག་ཅི་འཆརཝ་སྨོ་ཟེར་བ་ཅིན་ཨ་ནི་ཚོགས་པ་འདི་མི་ག་ར་ལུ་ཆགས་སྡང་ཕྱོགས་རིས་མེད་པར་མི་ག་ར་ལུ་རང་གི་ཕམ་དང་སྤུན་ཆ་བཟུམ་སྦེ་འདྲ་མཉམ་དྲང་བདེན་གྱི་ཐོག་ལས་སྐྱོང་སྟེ་གིས་སྦེ་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་གོང་འཕེལ་བཏང་ནི་ལུ་གསོལ་མི་གི་ཚོགས་པ་ཅིག་ཨིན་ཟེར་དེ་སྦེ་ཐུགས་ཁར་འཆརཝ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱིས་ལོ་15་གི་ནང་འཁོད་ལུ་ང་བཅས་འབྲུག་ཕུན་སུམ་ཚོགས་པ་གིས་ང་བཅས་ར་གི་ཐུགས་ཁར་དྲནམ་ད་ལུ་སེམས་དགའ་དགོ་པའི་གི་གནད་དོན་ཅིག་ག་ཅི་འདུག་ཟེར་བ་ཅིན་གཅིག་འདི་ང་བཅས་ར་ངལ་རངས་དགོ་པའི་གི་གནད་དོན་ག་ཅི་འགྱོཝ་མས་ཟེར་བ་ཅིན་གཅིག་འདི་ང་བཅས་ར་དཔལ་འབྱོར་གྱི་གོང་འཕེལ་ནང་ལུ་ད་ལྟོ་ལོ་15་གི་ནང་འཁོད་ལུ་དྲག་ཤོས་འདི་ཏེ་འབྲུག་ཕུན་སུམ་ཚོགས་པ་ཨིན་པས་ཟེར་ཞུ་ནི་ལགས། འཆར་གཞི་10་པ་ནང་ལུ་ལོ་5་གི་ནང་འཁོད་ལུ་སྤྱི་སྙོམས་ཀྱི་དཔལ་འབྱོར་གོང་འཕེལ་འདི་བརྒྱ་ཆ་7། ད་ལྟོ་ལོ་15་གི་ནང་འཁོད་ལུ་ཨ་ནི་བ་དྲགཔ་སྦེ་མ་བྱུང་པས་ཟེར་ཞུ་ནི་ལགས། དེ་ལས་ད་ཅི་ཞུ་དོ་བཟུམ་སྦེ་ར་ཨིན། རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འདི་ཡང་ང་བཅས་ཀྱི་སྐབས་ལུ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འདི་ཡང་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁྱད་ང་བཅས་དྲག་ང་བཅས་གནམ་མེད་ས་མེད་ལྕོགས་གྲུབ་ཡོདཔ་ལས་བརྟེན་ཏེ་གིས་མེན་ཟེར་ཞུ་ནི་ལགས། གཙོ་བོ་ར་དང་པ་དང་པ་གོང་མ་གི་ཏེ་ཐུགས་ཀྱི་བརྩེ་བ། གཉིས་པ་ཟེརཝ་ད་ལུ་མི་སེར་གྱི་ཏེ་བློ་གཏད་དང་ཡིད་ཆེས་རྒྱབ་སྐྱོར་ང་བཅས་ལུ་ཧྲིལ་བུ་གནངམ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ང་བཅས་ཀྱིས་ཕྱག་ཞུ་ཚུགས་མི་འདི་ཡང་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ད་རིས་ང་བཅས་ཀྱིས་སྤྱི་ཚོགས་བཞི་པ་ནང་ལུ་ལོག་བཅའ་མར་གཏོགསཔ་ད་ལུ་འཕྲོ་མཐུད་དེ་ར་ད་ཨ་ནི་གི་གཞི་རྩ་དང་ཨ་ནི་གི་ལམ་བདའ་སྟེ་ར་ང་བཅས་ཀྱིས་ལེགས་ཤོམ་སྦེ་ ལོ་15་གི་ཉམས་མྱོང་འདི་འདི་གུ་བཀལ་ཏེ་གི་སྦེ་ཏེ་ང་བཅས་ཀྱིས་ཕྱག་ཞུ་ནི་གི་ཏེ་ད་ལྟོ་གྲ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་ནང་ལུ་གློག་མེ་འཕྲུལ་ཁང་གསུམ་ལྟ་བཤལ་གོང་འཕེལ་བཏང་ནི། དེ་ལས་ང་བཅས་ཀྱི་ས་གཏེར་གྱི་ཐོག་ལས་ང་བཅས་ཀྱི་དཔལ་འབྱོར་གོང་འཕེལ་བཏང་ནི། དེ་ལས་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་རྫོང་ཁག་གི་ལམ། དེ་ལས་དེ་བཟུམ་སྦེ་ང་བཅས་ར་ཏེ་སྒེར་སྡེ་གོང་འཕེལ་བཏང་ནི་གི་ནང་ལུ་ང་བཅས་ཀྱིས་ཕྱག་ཕྱིད་ཞུ་ནི་གི་ཏེ་ང་བཅས་ཀྱིས་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། རྩིས་མཇུག་བསྡུ་ནི་གི་གོ་སྐབས་ཅིག་མ་ཕུལ་བ་ཅིན་ང་བཅས་ཨ་ཙི་ཙི་དགའ་ཚོར་སྦེ་འགྱོཝ་མས། མཇུག་བསྡུ་ནི་གོ་སྐབས་ཆུང་ཀུ་ཅིག་ཕུལ་ནི། དུས་ཚོད་ཐེབས་གནམ་མེད་ས་མེད་ཕུལ་མི་ཚུགས་ལགས། དེ་ག་ར་ཐུགས་ལུ་བསྣམས་ད་ཞུ་གེ། ད་དེ་ནང་ལུ་ང་བཅས་ཀྱི་ད་ཚོགས་པའི་གི་སྲིད་འཛིན་ཚུ་གི་ནང་འཁོད་ནང་ལུ་ཨ་ནི་ད་ལྟོ་འབྲུག་ཕུན་སུམ་ཚོགས་པ་གིས་གསུང་མི་འདི་གུ་ལུ་གཞི་བཞག་སྟེ་འབད་རུང་འདྲ། ཁོང་ནང་ཡོད་མི་གི་ལྟ་བ་དང་ཁས་བླངས་གསལ་བསྒྲགས་འདི་ཚུ་ལུ་གཞི་བཞག་སྟེ་འབད་རུང་འདྲ། སྐར་མ་10་གི་ཏེ་ནང་འཁོད་ནང་ལུ་གྲོས་བསྡུར་འབད་ནི་གོ་སྐབས་ཡོད། ད་དུས་ཚོད་དེ་དང་འཁྲིལ་ཏེ་སྦེ་ར་བཀག་འོང་ལགས། ག་གིས་དང་པ་ཕྱག་ཡར་སེང་སྟེ་སྦེ་དྲི་བ་བཀོད་ནི་ན་ཕྱག་ཅིག་ཡར་སེང་བཀའ་དྲིན་བསྐྱང་གནང་ཞུ་གེ་ལགས། ལགས། དུས་ཚོད་བཀག་སྟེ་སྦེ་བཀའ་དྲིན་བསྐྱང་གནང་ཞུ་གེ། འབྲུག་རྟེན་འབྲེལ་བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་གྱིས་དྲི་བ་བཅུ་ཡོད་མི་དེ་བཀོད་གནང་ཞུ་ལགས། ལགས་སོ། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་གཙོ་འཛིན་གྱིས་གསུངས་མི་སྦེ་ད་ལྕོགས་གྲུབ་འདི་ཁོང་ར་ཡོད། ཏེ་ཁོང་གཞུང་སྐྱོང་མི་རྣམས་འདི་ལུ་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཁོང་གིས་ར་ལེགས་ཤོམ་སྦེ་ཟེར། ཐད་ཀར་དུ་ང་གིས་དྲི་བ་འདི་བཀོད་པ་ཅིན་འདི་ལགས། ད་སྤུ་ན་གཙང་ཆུ་ལས་འགུལ་དང་པ་འདི་ལགས། དེ་གིས་གནམ་མེད་ས་མེད་འཐུས་ཤོར་སོ་ཡི་ཟེར་ཞུ་ནི་སྦེ། ག་ར་མཁྱེན་ཟེར་ཞུ་ནི་སྦེ། དེ་ག་ཅི་ལས་བརྟེན་ཏེ་འཐུས་ཤོར་སོ་ཡི་ན་དེའི་སྐོར་ལས་དོགས་སེལ་ཅིག་གནང་ཟེར་ཞུ་ནི་སྦེ་ལགས། གསུངས་པ་ཞུ་ལགས། ལགས། བཀའ་དྲིན་ཆེ་ལགས། ང་བཅས་འབྲུག་ཕུན་སུམ་ཚོགས་པའི་སྐབས་ལུ་གློག་མེ་འཕྲུལ་ཁང་ལྔ། དར་དཀར་ཆུ་གཉིས་ཀ་ཆུ་སྤུ་ན་གཙང་ཆུ་དང་པ་གཉིས་པ་མང་སྡེ་ཆུ་ལྔ། ཡོངས་བསྡོམས་ཀྱིས་འབད་བ་ཅིན་མེ་ག་ཝཊ་3184་གི་ཏེ་ང་བཅས་ཀྱིས་གཞི་འགྱམ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་ག་ར་ལེགས་ཤོམ་སྦེ་ར་གྲུབ་སྟེ་བྱུང་སྟེ་ར་ཡོད་ཟེར་ཞུ་ནི། དར་དཀར་ཆུ་གྲུབ་ཅི། མང་སྡེ་ཆུ་གྲུབ་ཅི། སྤུ་ན་གཙང་ཆུ་དང་པ་སྤུ་ན་གཙང་ཆུ་གཉིས་པ་སང་ཕོད་གྲུབ་ནི་མས། གཉིས་ཀ་ཆུ་འདི་ཏེ་ད་རིས་ཀྱི་ལོ་མཇུག་ཁམས་ལུ་གྲུབ་ནི་ཨིན་པས་ཟེར་ཞུ་ནི་ལགས། ཏེ་ཆུང་ཀུ་ཅིག་ཏེ་སྤུ་ན་གཙང་ཆུ་དང་པ་ནང་ལུ་ཏེ་སྟབས་མ་བདེཝ་ཆུང་ཀུ་ཅིག་ཐོན་སོ་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་སྤུ་ན་གཙང་ཆུ་དང་པ་ཨིན་རུང་འདྲ་གཞན་མི་གློག་མེ་འཕྲུལ་ཁང་ཨིན་རུང་འདྲ་ག་ར་ཏེ་ལོ་བཅུ་ཕྲག་བཞི་ལྔ་དེ་ཅིག་གི་ནང་འཁོད་ལུ་རྒྱ་གཞུང་དང་འབྲུག་གཞུང་གི་བར་ན་ལུ་གློག་མེ་འཕྲུལ་ཁང་འདི་ག་དེ་སྦེ་གཞི་བཙུགས་འབདཝ་ཨིན་ན། འདི་དང་ལྟ་སྟངས་འདི་གིས་སྦེ་ར་ཅོག་ར་གཅིག་སྦེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་ལགས། སྤུ་ན་གཙང་ཆུ་དང་པ་ཨིན་རུང་འདྲ་ང་བཅས་ར་གི་ཆུ་ཁ་གློག་མེ་ལས་འགུལ་ཏ་ལ་གློག་མེ་ལས་འགུལ་གཞི་བཙུགས་འབདཝ་ད་ལུ་ཞིབ་འཚོལ་གྱི་སྙན་ཞུ་ལས་འགོ་བཟུང་སྟེ་ག་དེ་སྦེ་འབད་འབདཝ་ཨིན་ན་འདི་ཅོག་ར་གཅིག་སྦེ་ར་འབད་འབདཝ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱི་སྤུ་ན་གཙང་ཆུ་དང་པ་འདི་གཞི་བཙུགས་འབད་བའི་གི་སྐབས་ལུ་ནོར་བ་དང་འཁྲུལ་བ་ཟེར་མི་འདི་ག་ཅི་ཡང་མེད་ཟེར་ཞུ་ནི་ལགས། འདི་མ་པ་ལས་ར་འདི་ནང་ལུ་གློག་མེ་འཕྲུལ་ཁང་གཞན་མི་དང་ཅོག་ར་གཅིག་སྦེ་ར་འབད་འབདཝ་ཨིན་ཟེར་ཞུ་ནི་ལགས། སྤུ་ན་གཙང་ཆུ་གི་དང་པ་གི་གློག་མེ་འཕྲུལ་ཁང་འདི་ཏེ་གཞུང་དང་པ་གིས་འཐུས་ཤོར་ཤོརཝ་ཨིན་པ་ཅིན་གཞན་མི་བཞི་འདི་ཡང་ཅོག་ར་གཅིག་སྦེ་ར་འཐུས་ཤོར་དགོ་ཟེར་ཞུ་ནི་ལགས། ཏེ་དང་པ་གི་ཐད་ཁར་ཡོདཔ་ད་ལུ་ཏེ་རོགས་གནམ་གཤིས་ཀྱི་གནས་སྟངས་ལས་བརྟེན་ཏེ་གིས་སྦེ་ང་བཅས་ཀྱི་དབང་ཚད་ནང་མེད་པའི་གི་ཏེ་རོགས་རི་ཅིག་ཆད་འོང་ནི་འདི་གིས་ག་གིས་ཕོག་མ་ཐོན་པའི་གི་གནད་དོན་ལས་བརྟེན་ཏེ་བྱུང་བྱུངམ་མ་གཏོགས་ཅིག་པོ་ཏེ་གཞུང་དང་པ་གི་ཁ་ཐུག་ལས་འདི་ནང་ལུ་འཐུས་ཤོར་ཤོརཝ་སྤུ་ཙམ་ར་མེད་ཟེར་ཞུ་ནི་ལགས། གཞན་མི་གི་ལགས། ག་ད་རུང་སྐར་མ་10་གི་ནང་འཁོད་ནང་གི་གྲོས་བསྡུར་འབད་ནི་གོ་སྐབས་ཡོད་ཟེར་ད་ཅི་ལས་ཞུ་ཡི་ལགས། ཕྱག་ཡར་སེང་གནང་ཟེར་ཞུ་ནི་ལགས། ལགས་མི་སེར་དམངས་གཙོའི་ཚོགས་པའི་གི་སྲིད་འཛིན་ཁ་ཐུག་ལས། བཀའ་དྲིན་ཆེ་ལགས། ད་ལྟོ་སྤུ་ན་གཙང་ཆུ་གློག་མེ་དང་པམ་ནང་ལུ་ད་ཨ་ནི་ཞིབ་འཚོལ་འབད་ལས་འགུལ་འགོ་བཙུགས་འབདཝ་ད་ལུ་ཏེ་ཧེ་མ་གི་ལམ་ལུགས་དང་ལྟ་སྟངས་འདི་ར་མཛད་ཡི་ཟེར་མས། ཨིནམ་ཨིནམ་ཐལ་འགྱུར་ཟེར་ཞུ་ནི། ནོར་བ་མ་བྱུང་ཟེར་མས། དེ་འབདཝ་ད་ལུ་ངེ་གི་ཧོངས་ལས་གཟིགས་པ་སྦོམ་ཤོས་འདི་ད་ལྟོ་ང་བཅས་གློག་མེ་འདི་འགོ་བཙུགས་མ་ཚུགས་མི་འདི་གཟིགས་པ་སྦོམ་ཤོས་འདི་ག་ཅི་སྨོ་ཟེར་བ་ཅིན་ཆུ་གི་རྫིང་གི་ས་གོ་འདི་སྤོ་བཤུད་འབད་ཡི། ཨ་ནི་ཕུན་ཚོགས་པ་གི་གཞུང་གིས་ཁོང་ར་གིས་སྤོ་བཤུད་འབད་ཡི་ཟེར་ཞུ་ནི། གཞན་འདི་ས་གོ་སོ་སོ་ཅིག་ནང་ཨིན། ཨིན་དེ་ར་འབད་ཟེར་ཅི་རུང་སོ་སོ་ནང་སྤོ་འདི་སྤོཝ་ད་ལུ་ཞིབ་འཚོལ་ལེགས་ཤོམ་མ་འབདཝ་ལས་བརྟེན་ཏེ་གིས་སྦེ་ཏེ་བརྟན་ཏོག་ཏོ་སྦེ་ཏེ་ད་རེས་རྐྱབ་མ་ཚུགས་མི་འདི་ཨ་ནི་ཨིན་ཟེར་ཞུ་ནི། ལན་གསུངས་ཤིག་ལགས། ལགས། ད་ལྟོ་ནཱ་གིས་གསུང་མི་གི་འདི་ད་སྤུ་ན་གཙང་ཆུ་གི་གློག་མེ་དང་པ་གི་ཏེ་ནོར་བ་འདི་ཏེ་ང་བཅས་ཀྱི་ཌེམ་འདི་གི་ས་གོ་འདི་སོརཝ་ལས་བརྟེན་ཏེ་གིས་ཨིན་པས་ཟེར། འདི་ད་ལྟོ་ནཱ་ལུ་ནཱ་གི་སྲིད་འཛིན་གྱིས་མཁྱེན་ཟེར་ཞུ་ནི་ལགས། ད་ཅི་ང་ཞུ་དོ་བཟུམ་སྦེ་ར་ཨིན། འབྲུག་དང་རྒྱ་གར་གྱི་བར་ན་གི་གློག་མེ་འཕྲུལ་ཁང་གི་ཞིབ་འཚོལ་འབད་ཐངས་དེ་ལས་ཊེཀ་ནི་ཀལ་ཟེར་སླབ་མི་སྨོ་ལགས། འཕྲུལ་རིག་གི་ཏེ་ཕྱག་ལཱ་གནང་ཐངས་དང་འཕྲུལ་རིག་གི་ཏེ་འདི་ལས་འགུལ་འདི་ཆ་འཇོག་གྲུབ་ད་ལུ་ཏེ་གཞི་ག་ལུ་ག་ཅི་ལུ་བཞག་སྟེ་གིས་ང་བཅས་ཀྱིས་ཐག་བཅད་སྨོ་ཟེར་བ་ཅིན་འབྲུག་པའི་གི་གཞུང་དང་འབྲུག་པའི་གི་ཁྱད་ཆོས་ཀྱི་ཟེར་མི་ལུ་ད་འདི་གཞི་བཞག་བཞགཔ་མེན་ཟེར་ཞུ་ནི་ལགས། གློག་མེ་འཕྲུལ་ཁང་ག་ར་ནང་ལུ་རོགས་རྒྱ་གར་གྱི་ནང་ལས་ཏེ་མར་ལས་སྡེ་གསུམ་བཞི་དེ་ཅིག་ཡོད་ལགས། ཏེ་མིང་ཞུ་བ་ཅིན་ད་ལྟོ་དུས་ཚོད་མིན་འདུག། ད་ཨ་ནི་གུ་གཞི་བཞག་སྟེ་གིས་འབད་འབདཝ་མ་གཏོགས་ཅིག་པོ་ཏེ་ཌེམ་སའིཊ་འདི་ཡར་སྤོ་རོགས་འདྲ་མར་སྤོ་རོགས་འདྲ་རོགས་ཧེ་མ་གི་ལམ་ལུགས་ལྟར་ཏེ་སྦེ་ཏེ་རྒྱ་གར་གཞུང་གི་ནང་ལས་རོགས་ལས་སྡེ་སོ་སོ་ཡོད་མི་གི་ཏེ་ཨ་ནི་གི་ཤེལ་སྒོ་དང་འཁྲིལ་ཏེ་གིས་འབད་འབདཝ་མ་གཏོགས་ཅིག་པོ་འདི་ནང་ལུ་འབྲུག་གཞུང་གི་ཁ་ཐུག་ལས་ཏེ་ང་བཅས་ཀྱིས་ཡར་མར་སྤོ་ནི་གི་ཏེ་དབང་ཚད་ར་མེད་ཟེར་ཞུ་ནི་ལགས། ཁྱད་ཆོས་མེད་ཟེར་ཞུ་ནི། ལགས། གཞན་མི་གིས་ལགས། ལགས། འབྲུག་མཐུན་སྒྲིལ་ཚོགས་པའི་སྲིད་འཛིན་གྱིས་ལགས། ལགས། བཀའ་དྲིན་ཆེ་ལགས། ད་ངེ་གི་དྲི་བ་འདི་སྤུ་ན་གཙང་ཆུ་མེན་ཟེར་ཞུ་ནི། ངེ་གི་དྲི་བ་འདི་ད་འབྲུག་ཕུན་སུམ་ཚོགས་པའི་གི་གཞི་རྩ་དང་ལྟ་བ་གུ་གཞི་བཞག་སྟེ་གིས་སྦེ་ད་དེ་གཅིག་འདི་ང་བཅས་ར་དཔལ་འབྱོར་གོང་འཕེལ་འདྲ་མཉམ་དྲང་བདེན་གུ་གཞི་བཞག་ནུག་ཟེར་ཞུ་ནི། ད་ང་བཅས་འབྲུག་མཐུན་སྒྲིལ་ཚོགས་པ་འདི་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་ཏེ་རྫོང་ཁག་མཐའ་དབུས་མེད་པར་བསྐོར་ཏེ་གིས་སྦེ་མི་སེར་བསྟུན་གྲོས་རྐྱབ་པར་འགྱོཝ་ད་ལུ་གཅིག་ཁོང་ལུ་གོ་བ་ག་དེ་སྦེ་ལེན་ནུག་ཟེར་བ་ཅིན་དཔྱེ་འབད་བ་ཅིན་ང་བཅས་ཀྱི་སྤྱི་འོག་ད་བཤད་པ་སྦེ་མེན་པར་དྲི་བ་སྦེ་ལགས། གསུང་གནང་ཞུ་གེ་ལགས། ད་ཨ་ནི་དྲི་བ་ནང་ལུ་ད་མི་སེར་གྱི་སྲིད་བྱུས་འདྲ་མཉམ་དྲང་བདེན་ཟེརཝ་ད་ལུ་ད་དཔྱེ་འབད་བ་ཅིན་རྒྱུ་ད་འབད་བ་ཅིན་གདོང་ཁར་སྤྱི་འོག་མི་སེར་ག་ར་ལུ་རྒྱུ་ད་ནམ་བར་10འདི་སྤྲོད་དཔ་འདྲཝ་ཅིག་འབད་བ་ཅིན་དེ་འདྲ་མཉམ་དྲང་བདེན་ནང་ཚུདཔ་ཨིན་ན། ཨིནམ་འདྲཝ་ཅིག་འབད་བ་ཅིན་ང་བཅས་ལུ་དེ་རང་རང་ས་མ་འདྲཝ་སྦོམ་ཤོས་མ་འདྲཝ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་གནམ་མེད་ས་མེད་ཅིག་ཕན་མ་ཐོགས། ད་ཨ་ནི་ཅིག་དབྱེ་བ་ཅིག་གསུང་ཚུགས་པ་ཅིན་སྲིད་བྱུས་ཀྱི་འདྲ་མཉམ་དྲང་བདེན་འདི་ག་དེམ་ཅིག་གུ་གཞི་བཞག་ནི་ན་ཟེར། བཀའ་དྲིན་ཆེ། ད་འདྲ་མཉམ་དྲང་བདེན་གྱི་བཤད་པ་ཅིག་ཕུལ་དགོ་ནི་མེན་སྨོ་ལགས། དེ་འབད་བ་ཅིན་ཏེ་འདྲ་མཉམ་དྲང་བདེན་ཟེར་མི་འདི་ག་ཅི་ལུ་གོཝ་སྨོ་ཟེར་བ་ཅིན་འདི་ནང་ལུ་གོ་བ་གཏིང་ཟབ་སྦེ་ཡོད་ཟེར་ཞུ་ནི་ལགས། ད་རེས་ནཱ་ཆུ་ཚོད་4་འདི་ཅིག་བྱིན་པ་ཅིན་བཞི་གིས་མི་ལངམ་འོང་ལགས། ང་ལུ་གོ་སྐབས་འདི། དང་པ་འདི་ར་འདྲ་མཉམ་དྲང་བདེན་ཟེརཝ་ད་ལུ་འགྲོ་བ་མི་གི་དབང་ཆ་ལུ་ཡང་དགོཔ་ཨིན་ཟེར་ཞུ་ནི་ལགས། མི་ག་ར་ལུ་འདྲ་མཉམ་སྦེ་འབད་དགོཔ་ཨིན་ལགས། ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་འབད་བ་ཅིན་ལུང་ཕྱོགས་ཀྱི་འདྲ་མཉམ། རྫོང་ཁག་གི་འདྲ་མཉམ། མི་སྡེ་དང་མི་སྡེ་གི་བར་ན་འདྲ་མཉམ་ཟེར། དེ་ལས་ང་བཅས་ར་གི་འདུལ་བ་འདྲ་སྦེ་ལྟ་བ་ཡར་འགྱོ་འགྱོཝ་ཅིག་འབད་བ་ཅིན་མི་རབས་དང་མི་རབས་ཀྱི་བར་ན་ལུ་འདྲ་མཉམ་ལགས། ད་རིས་ང་བཅས་ར་ནཱ་བཞུགས་མི་གི་འབྲུག་མི་གི་སྤྱོད་མི་གི་ང་བཅས་ར་གི་རྒྱུ་ནོར་འདི་ཚུ་ད་རིས་ང་བཅས་སྤྱོདཔ་ད་ལུ་མ་འོངས་པའི་གི་ང་བཅས་ཀྱི་བུ་ཚ་དང་བུ་ཚ་གི་སྐབས་ལུ་ཏེ་ཁོང་ལུ་ཐོབ་མ་ཕོགཔ་ཅིག། ཁོང་གིས་ཡང་ད་རིས་ང་བཅས་ཀྱིས་སྤྱོད་ནི་ཡོདཔ་བཟུམ་ཅིག་ཁོང་གིས་སྤྱོད་ནི་གི་གོ་སྐབས་ཡོདཔ་ཅིག་བཞག་དགོཔ་ཨིན་ཟེར་ཞུ་ནི་ལགས། ཨ་ནི་ལུ་འདྲ་མཉམ་དྲང་བདེན་ཟེར་དུས་མདོར་བསྡུས་ཏེ་ཞུ་བ་ཅིན་ཨ་ནེམ་ཅིག་ཞུ་ནི་ལགས། ལགས། དུས་ཚོད་ཡོད་ལགས། དོ་རུང་གཞན་མི་ཁ་ཐུག་ལས་འབྲུག་མཉམ་རུབ་ཚོགས་པའི་གི་སྲིད་འཛིན་གྱིས་ལགས། ལགས། མ་པ་ད་གསུང་གྲོས་འདི་གློག་མེ་འཕྲུལ་ཁང་དང་སྤུ་ན་གཙང་ཆུ་དང་པ་གུ་འབད་ནི་འདི་ང་ར་བསམ་འཆར་དང་དྲི་བ་ཅིག་དེ་སྦེ་བཀོད་གེ་ཞུ་ནི་སྦེ། ད་ང་ར་གིས་འབད་བ་ཅིན་འདི་ད་ལྟོ་ལྡོག་ཕྱོགས་འགོ་ཁྲིདཔ་གིས་འགོ་བཙུགས་པའི་སྒང་གསུང་དོ་བཟུམ་ཅིག་སྦེ་ལྡོག་ཕྱོགས་འགོ་ཁྲིདཔ་གིས་དགོངས་པ་ཁྲིད་གསུང་དོ་བཟུམ་ཅིག་སྦེ་ཡར་སོ་ཡི་ལགས། ད་གོམ་པ་མདུན་དུ་སྤོ་རནམ་ད་ལུ་ཏེ་འཛོལ་འགྱོ་ཅ་ཅོ་ཚུད་སྡོད་ནི་མེན་མས་ཟེར་མནོཝ་མས་ལགས། ད་གློག་མེ་འཕྲུལ་ཁང་འདི་ཚུ་ག་ར་གཞི་བཙུགས་ཐངས་འདི་ཏེ་ང་ར་གིས་ཡི་གུ་འདི་ཚུ་མཇལ་བལྟཝ་ད་ལུ་ཅོག་ར་འཐདཔ་སྦེ་ར་བཙུགས་ནུག་པ་ལགས། ད་བཙུགས་ཐངས་ག་དེ་སྦེ་འགྱོ་སྟེ་འབད་རུང་ར་གློག་མེ་འཕྲུལ་ཁང་སྤུ་ན་གཙང་ཆུ་དང་པ་འདི་འབདན་ཏེ་ད་ཁང་མིག་རྡོ་གུ་ཐོབ་སྟེ་ཐོབ་སྟེ་འགྱོ་མ་བཏུབ་པར་ཡོད་པ་ལགས། ཨ་ནི་འབདཝ་ད་ང་རའི་དྲི་བ་འདི་ད་ལྟོ་འབྲུག་ཕུན་སུམ་ཚོགས་པ་གི་སྲིད་འཛིན་ལུ་ཏེ་ད་སྲིད་འཛིན་ཨིན་མི་ནང་ལས་ང་བཅས་ཀྱི་དམངས་གཙོ་གི་རིང་ལུགས་འགོ་བཙུགས་པའི་སྒང་ལས་ཚོགས་ཁང་ནང་ཕྱག་ཞུ་མི་འདུག་པས། དེ་ལས་གཞུང་དང་པ་གི་སྐབས་ལུ་ཏེ་ད་གློག་མེ་འཕྲུལ་ཁང་འདི་འགོ་བཙུགས་གནང་ནུག། གློག་མེ་འཕྲུལ་ཁང་གཞན་དང་གཅིག་ཁར་དེ་འགོ་བཙུགས་གནང་ནུག། འགོ་བཙུགས་གནང་མི་མཐའ་མ་ལུ་གཞན་མི་འདི་ཚུ་ཧ་ལམ་ཅིག་འགྱོ་ཡི་ཤོ་ཁ་འདི་འགྱོ་མ་བཏུབ་པས། ད་ཨ་ནི་འགྱོ་མ་བཏུབ་ཞིནམ་ལས་ང་རའི་དྲི་བ་འདི་འགྱོ་མ་བཏུབ་པ་འདི་ཁྱད་མིན་ནུག་པ་ལགས། གནམ་གྱི་མོ་ས་ལས་མི་མཐོང་ནི་མས་པ་ལགས། ས་ཁའི་མོ་གནམ་ལས་མི་མཐོང་ནི་མས། དྲི་བ་བཀོད་གནང་ལགས། ཨ་ནི་འབདཝ་ད་ང་རའི་དྲི་བ་འདི་འབད་བ་ཅིན་གཞུང་ལན་ཐེངས་གསུམ་ཚུ་རེ་སོར་ད་ནུག། གཞུང་ལན་ཐེངས་གསུམ་སོརཝ་ད་ལུ་ཁ་གི་རྨ་འདི་ལྕེ་གིས་གཅོད་དགོ་ཟེར། དུམ་གྲ་རེ་འཛོལ་ཏེ་གི་སྦེ་འཛོལ་སོ་ནུག་ཟེར་སྡོད་ནི་མེན་མ་ཤེས་ན། ལགས། བཅོ་ཁ་འདི་གཞུང་གསུམ་དང་པ་གཉིས་པ་གསུམ་གྱི་གྲས་ལས་ག་དེ་སྦེ་ར་གནང་ནུག་ག་ཟེར་ལགས། ལགས་ལགས། ཨ་ནི་གསུང་གནང་ལགས། ལགས། ད་སྤུ་ན་གཙང་ཆུ་གཉིས་པ་གི་རྨ་འདི་ལྕེ་གིས་གཅོད་དགོཔ་འདི་གཞན་འདི་གཞི་ག་གིས་གཅོད་དགོཔ་སྨོ་ཟེར་བ་ཅིན་གཞུང་གཉིས་པ་གིས་གཅོད་དགོཔ་ཨིན་ཟེར་ཞུ་ནི་ལགས། ང་བཅས་ར་ག་ཅི་སྨོ་ཟེར་བ་ཅིན་གཞུང་གཉིས་པ་བཙག་འཐུ་གྲུབ་སྟེ་གི་སྦེ་ཞག་བཞི་གི་རྒྱབ་ཁ་ལས་ཨ་ཕི་སྤུ་ན་གཙང་ཆུ་གི་ཌེམ་སའིཊ་ནང་ལས་ལེནཌ་སི་ལའིཌ་འདི་འདི་གི་ཤུལ་ལས་ཐོན་ཐོནམ་ཨིན་ལགས། ནཱ་བུ་གི་ཚེས་གྲངས་འདི་གཟིགས་གནང་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་འདི་སྤུ་ན་གཙང་ཆུ་དམ་པ་འདི་འཐུས་ཤོར་ཤོརཝ་ཨིན་པ་ཅིན་ཨ་ནི་གི་འགན་ཁུར་འདི་ཏག་ཏག་ཁེམ་གཞུང་གཉིས་པ་གིས་འབག་དགོ་ཞུ་ནི། ངེ་གི་ལན་ཨ་ནེམ་ཅིག་ར་ཨིན་ལགས། ལགས། མི་སེར་དམངས་གཙོའི་ཚོགས་པའི་གི་ད་དྲི་བ་ཐད་ཀར་དུ་སྦེ་གསུང་བཀའ་དྲིན་བསྐྱང་གནང་བཏུབ་ག་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་གཞུང་གཉིས་པ་གིས་བདའ་མ་ཟུན་པ་ཅིན་ད་རེས་སྐྱེལ་ས་སྐྱེལ་ནི་གི་དུས་གུ་ལྷོད་ནི་མས་ཟེར་ཞུ་ནི། བདའ་ཟུནམ་ལས་བརྟེན་ཏེ་གིས་སྦེ་མ་བཏུབ་བཏུབ་སྦེ་ཞིབ་འཚོལ་འབད་དགོཔ་སྦེ་ང་བཅས་ཀྱིས་ཨ་ནི་སྦེ་ཐག་བཅད་ཡི། མ་པ་དྲི་བ་འདི་ད་ཅི་ད་ང་བཅས་ཀྱི་གཙོ་འཛིན་གྱིས་ཕུན་སུམ་ཚོགས་པ་གི་གཙོ་འཛིན་གྱིས་ང་བཅས་ར་མི་སེར་ག་ར་གིས་ཁོང་གི་དཔལ་འབྱོར་གོང་འཕེལ་ལེགས་ཤོམ་སྦེ་བཏང་ཡི་ཟེར་བ་གི་ཡིད་ཆེས་ཡོད་གསུངམ་མས། ང་གིས་དོན་དག་བཟུམ་འབད་བ་ཅིན་འབྲུག་ཕུན་སུམ་ཚོགས་པ་གི་སྐབས་ལུ་ལོན་མ་ཐོབ་པའི་གི་དཀའ་ངལ། ལོན་ག་ར་བན་ཆབ། ག་རི་ཉོ་མ་ཆོག་པའི་གི་དཀའ་ངལ། ཕར་ནི་ཅར་ཉོ་མ་ཆོག་པའི་དཀའ་ངལ། རྒྱ་གར་ཏི་རུ་མེདཔ་ལས་བརྟེན་ཏེ་གིས་སྦེ་ཇའི་གོང་ལུ་ཏི་རུ་100་རེ་ཉོཝ་ད་ལུ་ཏི་རུ་115་རེ་བཏབ་དགོཔ་ཐལ་སོ་ཡི། དེ་ཚུ་ཚུན་ཚོད་དེ་ཚུན་ཚོད་དཔལ་འབྱོར་མེདཔ་ཐལཝ་ད་ལུ་ཁྱེད་ཀྱིས་ག་ཅི་ལས་བརྟེན་ཏེ་དེ་སྦེ་འགྱོ་འགྱོཝ་ཨིན་ན་ཟེར་ས་ཅིག་གསུང་གནང་པ་ཅིན་བཀའ་དྲིན་ཆེ། ཐུགས་ལུ་བསྣམས་གནང་ལགས། སྐར་ཆ་30་ལང་མ་ལང་ཅིག་ར་ཨིན། དེ་གི་ལན་གསུང་ནི་གི་ལགས། ད་ག་ར་ལན་ཕུལ་མི་ཚུགས་ནི་མས་ལགས། རུ་པི་མ་ལང་པའི་གི་དཀའ་ངལ་གྱི་ལན་འདི་དེ་སྒང་ལས་ག་ཝར་ནར་སྤྱི་འཛིན་ཟླ་བ་བསྟན་འཛིན་གྱིས་ག་དེ་སྦེ་རྐྱབ་ཅི་ཟེར་བ་ཅིན་རུ་པི་གི་དཀའ་ངལ་འདུག་ཟེར། རུ་པི་མི་ལང་པའི་གི་དཀའ་ངལ་འདུག་ཟེར་སླབ་མས་ཟེར། འདི་རུ་པི་འདི་ག་ཅི་བཟོ་ཚུགས་ག་ཟེར་བ་ཅིན་ཡ་སངས་རྒྱས་ང་གིས་པོག་ཏོ་གུ་བཟོ་སྦེ་མར་ཐིམ་ཕུག་ཁྲོམ་གུ་ལུ་བལྟ་ད་ཟེར། བལྟ་བ་ཅིན་མར་བིལ་ཌིང་ནམ་མཁའི་སྐར་མ་བཟུམ་སྦེ་ཧེ་མ་མེད་མི་གི་བིལ་ཌིང་ག་དེམ་ཅིག་འདུག་ག་ཟེར། ཨ་ནི་བཟུམ་སྦེ་འབྲུག་རྒྱལ་ཁབ་རྫོང་ཁག་ཁལ་གཅིག་ནང་ལུ་བིལ་ཌིང་ཨ་ནི་ཅིག་ཆགས་ཡི། རུ་པི་ཨ་ནཱ་ཡར་སོ་ཡི་ཟེར་ཨ་ནི་ཅིག་ལགས། ལགས། དུས་ཚོད་ནཱ་ལུ་བཞུགས་མི་ཚུ་གིས་ཨ་ཙི་ཙི་གསུང་སྐད་ཨ་ཙི་ཙི་མ་གནང་མ་བཞུགས་བཀའ་དྲིན་བསྐྱང་གནང་ཞུ་ནི་ལགས། ཨ་ནི་ང་བཅས་ཀྱིས་ད་གསོལ་འདེབས་སྦེ་ཞུ་དགོ་པས་ལགས། ང་བཅས་ཀྱིས་ཨ་ནི་སྒྲ་དུང་འདི་ཚུ་ག་ར་གནམ་མེད་ས་མེད་ཨ་ནི་ད་ཤུགས་ཚད་ཆེ་དྲགས་སྦེ་ཡོད་ནི་འདི་གིས་ནཱ་བུ་གིས་ཆུང་ཀུ་གསུང་སྟེ་འབད་རུང་ཨ་ནི་ང་བཅས་ཀྱི་རྒྱང་མཐོང་ཊི་བི་ནང་ཕར་ལུ་ཏེ་འཇམ་ཏོང་ཏོ་སྦེ་ཡར་ནུག་ལགས། ད་ཨ་ནི་བརྒྱུད་པའི་སྒང་ལས་གསན་མི་འདི་ཚུ་གིས་ལེགས་ཤོམ་སྦེ་གསན་མ་ཚུགས་ནི་གི་ཏེ་ཉེན་ཁ་ཐུག་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ང་རའི་ཁ་ཐུག་ལས་ཏེ་ད་བཀོད་རྒྱ་སྦེ་མེན་མ་ཤེས་ན་ལུ་ཞུ་བ་སྦེ་ཏེ་ནཱ་བུ་ལུ་ཕུལ་དོ། ཏེ་ཐུགས་ལུ་བསྣམས་གནང་ཞུ་གེ་ལགས། ལགས། ད་ང་རའི་ཁ་ཐུག་ལས་ཏེ་ནཱ་དང་ངེའི་བར་ན་ལུ་སྐར་མ་3་གྱི་དུས་ཚོད་ཡོད་ལགས། ད་ལྟོ་ནཱ་གིས་འགོ་བཙུགསཔ་ད་གསུངས་ཏེ་ལགས། འབྲུག་ཕུན་སུམ་ཚོགས་པའི་གི་སྐབས་ལུ་དཔལ་འབྱོར་གྱི་སྒྲིང་ཧིང་འདི་བལྟཝ་ད་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་སྐབས་ལུ་དཔལ་འབྱོར་འདི་གནམ་མེད་ས་མེད་སྒྲིང་སྒྲི་སྦེ་བཟོ་ཡི་ཟེར། ད་ཧེ་མ་གི་ལོ་རྒྱུས་སྒྲིང་སྒྲི་སྦེ་བཟོཝ་ད་འབད་བ་ཅིན་ཧེ་མའི་འདི་སྒྲིང་སྒྲི་སྦེ་བཟོ་ཚར་འདུག་ལགས། ད་ནཱ་ལས་ཕར་སྒྲིང་སྒྲི་བཟོ་ནི་གི་ཐབས་ལམ་ལེ་ཤ་ཅིག་ར་འགོ་བཏོན་དགོཔ་འདུག་ལགས། ད་ཧེ་མའི་འདི་བཏོན་ཚར་ཡི་ཟེར་བའི་གི་ཁས་བླངས་གུ་གཞི་བཞག་ཞིནམ་ལས་ཏེ་ད་དེ་གུ་ལུ་ཏེ་ད་བཙག་འཐུ་གྲུབ་སྟེ་སྦེ་འགྱོ་ནི་མེན་པས་ལགས། ནཱ་ལས་ཕར་གྱི་མདུན་ལམ་བཟང་ཞིནམ་ལས་དཔལ་འབྱོར་སྒྲིང་སྒྲི་ཧེ་མ་ལས་ལྷགཔ་སྦེ་ཏེ་ད་བཟོ་ནི་གི་ཐབས་ལམ་ཚུ་བཏོན་ཞིནམ་ལས་ཕྱག་ལཱ་གནང་དགོཔ་འདུག། དེའི་ཐབས་ལམ་གཉིས་གསུངས་གནང་ཞིནམ་ལས། ལགས་ལགས། ད་སྔོན་མ་གི་གྲུབ་འབྲས་འདི་ང་ལོག་ཞུ་དགོཔ་མིན་འདུག་ལགས། གཅིག་འདི་ད་གཞུང་གཞན་མི་གཉིས་ལུ་གུས་ཞབས་མེད་པའི་གི་ལོ་རྒྱུས་མེན་ལགས། དེ་འབདཝ་ད་ལུ་ད་ལྟོ་ལོ་15་གི་ནང་འཁོད་ལུ་གཞུང་གསུམ་གྱི་བར་ན་ལུ་དཔལ་འབྱོར་གྱི་ཨེ་ཝ་རེཇ་གོ་རོཐ་ཨི་ཀོ་ནོ་མིག་གོ་རོཐ་རེཊ་འདི་ང་བཅས་ཀྱིས་7་ཏེ་དྲག་ཤོས་འདི་ང་བཅས་ཨིན་པས་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་དཔལ་འབྱོར་གྱི་བརྡ་མཚོན་འདི་གཅིག་ག་ཅི་གིས་སྟོནམ་སྨོ་ཟེར་བ་ཅིན་ལགས། དཔལ་འབྱོར་ག་ར་གི་ཡོངས་རྫོགས་ཀྱི་བརྡ་མཚོན་འདི་ག་ཅི་གིས་སྟོནམ་སྨོ་ཟེར་སླབ་སྨོ་ཟེར་བ་ཅིན་ལཱ་གཡོག་གི་བརྡ་མཚོན་གྱིས་སྟོནམ་ཨིན་ཟེར། ཏེ་ལཱ་གཡོག་གིས་མ་ཐོབ་པའི་གི་ཚད་གཞི་འདི་འབྲུག་ཕུན་སུམ་ཚོགས་པའི་གི་སྐབས་ལུ་དང་པ། ཧེ་མ་གི་མེན་ལགས། ནཱ་ལས་ཕར་གྱི་ཐབས་ཤེས་གཉིས་སྟོན་གནང་ཟེར། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་བརྒྱ་ཆ་2.1་ཨིན་མས་ལགས། མཐོ་ཉུང་ཤོས་ལགས། ད་ད་ལས་ཕར་གྱི་འབདཝ་ད་ལུ་ང་བཅས་ཀྱིས་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་གོང་འཕེལ་གྱི་ཕྱག་ལཱ་གནང་དགོཔ་འདྲཝ་ཅིག་འབད་བ་ཅིན་གཅིག་ང་བཅས་ར་གི་ཁྲིམས་དང་སྒྲིག་གཞི་སྲིད་བྱུས་ལམ་ལུགས་འདི་ཏེ་ལེ་ཤ་བཟོ་དགོཔ་འདུག་ཟེར་ཞུ་ནི་ལགས། དེ་ལས་གཉིས་པ་འདི་ཁག་ཆེ་ཤོས་འདི་ར་ད་ང་བཅས་ར་རྒྱལ་ཁབ་གོམ་པ་མདུན་དུ་སྤོ་སྟེ་འགྱོཝ་ད་ལུ་ཁག་ཆེ་ཤོས་འདི་ར་མ་འོངས་པའི་གི་མི་རབས་ཀྱི་དོན་ལས་ང་བཅས་ར་གིས་ལྡོག་སྟེ་སྒྲུབ་ནི་འདི་ཁག་ཆེ་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ལྡོག་སྟེ་གི་གྲལ་ཁར་ལུ་ཁག་ཆེ་ཤོས་འདི་ར་ང་བཅས་ར་གི་སློབ་མའི་ཁྲུས་ཁང་གསུམ་འདི་ཅིག་ང་བཅས་ཀྱིས་ཏེ་ཅིག་ཞུ་བ་ཅིན་ཨ་ནི་ཅིག་ང་བཅས་ཀྱིས་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། མ་འོངས་སྒྲིང་སྒྲི་འགྱོ་ནི་གི་དོན་ལུ་ལྡོག་སྟེ་སྒྲུབ་དགོ་ཟེར་བའི་གི་ནཱ་གི་ཐབས་ལམ་ཅིག་འདི་ཨིན་མས། ད་ནཱ་བུ་གིས་ཁས་བླངས་གསལ་བསྒྲགས་ཚུ་ནང་མཇལཝ་འདྲཝ་ཅིག་འབད་བ་ཅིན་མང་ཤོས་ཅིག་ར་ཕྱི་ཁ་ལས་བུ་ལོན་ཚུ་ཞིནམ་ལས་ཏེ་ད་གོང་འཕེལ་གྱི་ལས་སྣ་འདི་ཚུ་སྒྲུབ་ནི་ཟེར་གནང་སྦྱིན་ལེན་ཞིནམ་ལས་ད་ཁས་བླངས་ཚུ་སྒྲུབ་ནི་ཟེར་དེ་གུ་ལུ་གཞི་བཞག་སྟེ་སྦེ་ཞུཝ་འདྲཝ་ཅིག་འབད་བ་ཅིན་མ་འོངས་པའི་གི་ལྡོག་སྟེ་འདི་བུ་ལོན་སྒྲུབ་ནི་བཟུམ་མའི་གི་ཚོར་སྣང་ལས་བྱུང་ཟེར་ཅིག་འདི་གསུངས་གནང་ཤིག། མ་པ་ང་བཅས་ཀྱི་ཁས་བླངས་ནང་ལུ་ཏེ་བུ་ལོན་ལེ་ཤ་འཚོལ་ཏེ་སྦེ་ཕྱག་ལཱ་གནང་ནི་ཟེར་མི་འདི་སྒྲིང་སྒྲི་མེད་ཟེར་ཞུ་ནི་ལགས། ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་དགོ་ཟེར་སླབ་སྲོལ་ར་དེ་སྦེ་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་འདི་ག་དེ་དྲག་དྲག་ཏེ་མ་དངུལ་འདི་རང་གི་རྒྱལ་ཁབ་ནང་ལས་ར་བཏོན་ཚུགསཔ་སྦེ་ར་འབད་ནི་གི་ཏེ་འཆར་གཞི་ཨིན་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཡང་ཐབས་ཤེས་ང་བཅས་ཀྱིས་འདྲ་མིན་སྣ་ཚོགས་ཡོད་ཟེར་ཞུ་ནི་ལགས། གཅིག་འདི་ད་ང་བཅས་ར་གི་མ་དངུལ་སྦོམ་ཤོས་ཐོན་ས་འདི་ག་ཏེ་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱུ་ནོར་གཞི་བཟུང་གི་འོག་ལུ་ཡོད་པའི་གི་ཏེ་གཞུང་གི་ལས་འགུལ་མང་ཤོས་ཨ་ནཱ་ཨིན་ཟེར་ཞུ་ནི་ལགས། ཨ་ནི་འདི་ང་བཅས་ཀྱིས་འབྲུག་རྒྱུ་ནོར་གཞི་བཟུང་ལུ་རྒྱབ་སྐྱོར་སྦོམ་འབད་དེ་གིས་སྦེ་མ་འོངས་པ་ལུ་ང་བཅས་ར་གི་ནང་འཁོད་ཀྱི་འབབ་ཁུངས་འདི་ཨ་ནི་ལས་ར་ ཏེ་སྦོམ་སྦེ་སྟོན་ཚུགས་པའི་གི་འཆར་གཞི་ཅིག་སྒྲིག་དགོ་ཞུ་ནི་ལགས། ལགས་ལགས། ད་དུས་ཚོད་ཨ་ནེམ་ཅིག་ཚང་སོང་ལགས། དུས་ཚོད་ནང་འཁོད་ནང་ལུ་གསུང་གནང་མི་བཀའ་དྲིན་ཆེ། སྐར་ཆ་གཅིག་དང་གཉིས་གོ་སྐབས་ཕུལ་ད་པ་ཅིན་ནངས་པ་འཕྲོ་མཐུད་དེ་སྦེ་འགྱོ་ཡི་ག་ལས་སྐར་ཆ་ཧ་ལམ་ཅིག་ཐེབས་ཕུལ་དགོ་པས། བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ཀྱི་འབྲུག་ཕུན་སུམ་ཚོགས་པའི་གི་ཏེ་སྲིད་འཛིན་ལུ་སྐར་མ་ལྔ་གི་ཏེ་ཚོགས་པའི་གི་ལྟ་བ་དང་གཞི་རྩ་ཚུ་ཏེ་ཞུ་ནི་གོ་སྐབས་ཕུལ་ཡི་ལགས། ལྟ་བ་དང་གཞི་རྩ་ཚང་སྦེ་ཞུ་ཡི་ག་མ་ཞུ་ག་ཏེ་ང་བཅས་ཀྱིས་མི་ཞུ། ནཱ་བུ་ལེགས་ཤོམ་སྦེ་མཁྱེན། ག་ར་ཞུ་དགོ་པ་ཅིན་ཞུ་མི་ཚར་འོང་། དེ་འབདཝ་ད་ལུ་བཅུད་བསྡུ་ཞིནམ་ལས་བཅུད་ཡོད་མི་འདི་ཞུ་དགོ་པའི་གི་སྒྲིག་གཞི་འདི་ག་ར་གིས་མཁྱེན་ལགས། ད་སྲིད་འཛིན་ཙང་ཙང་ཨིན། དེ་འབདཝ་ལས་བརྟེན་ཏེ་སྦེ་ང་གིས་ལོགས་སུ་སྦེ་དྲན་གསོ་མི་ཕུལ་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་ཀྱི་ད་ད་ལྟོ་གི་སྐོར་ཐེངས་ནང་ལུ་ཏེ་གོ་སྐབས་འདི་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་ཏེ་སྲིད་འཛིན་ལུ་ཡང་སྐར་མ་ལྔ་གི་ཏེ་ཚོགས་པའི་གི་ལྟ་བ་དང་གཞི་རྩ་ཚུ་གི་གསལ་བཤད་ཕུལ་ནི་གི་གོ་སྐབས་ཕུལ་གེ་ཞུ་གེ་ལགས། ད་རིས་ནཱ་ལུ་བྱོན་གནང་མི་སྐུ་མགྲོན་ཚུ་བཙག་འཐུ་ལྷན་འཛིན་སྤྱི་ཁྱབ་ཀྱིས་དབུ་གཙོས་པའི་གི་ད་སྐུ་མགྲོན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་མ་པ་ང་ར་གི་སྐོར་ལས་ཏེ་ངོ་སྤྲོད་འདི་མ་བཏུབ་བཏུབ་སྦེ་ནཱ་སློབ་དཔོན་འཆི་མེད་ཀྱིས་ཞུ་ནི་ཨིན་ས་ཅིག་འབད་རུང་མདོར་བསྡུས་ཅིག་ཞུ་དགོ་པས་ཟེར་ཞུ་ནི་སྦེ་ལགས། མདོར་བསྡུས་ཅིག་ཞུ་དགོ་མི་གནམ་མེད་ས་མེད་གལ་ཆེ་ལགས། ང་ར་གཞུང་གཡོགཔ་ནང་ལུ་ལོ་32གཞུང་གཡོགཔ་ནང་ཕྱག་ཞུ་ཡི་ཟེར་ཞུ་ནི་སྦེ། འགོ་དང་པ་ཁས་བླངས་དམག་མི་འགོ་དཔོན་སྦེ་ཕྱག་ཞུ་ཡི། དེ་ལས་དངུལ་རྩིས་ལྷན་ཁག་ནང་ལུ་ཕྱག་ཞུ་ཡི། ཨིག་མ་ཟེར་ཨལ་ཕ་བོ་དོ་གི་དུས་ཚོད་སྐབས་ལས་ཁས་བླངས་ཀྱི་ཐོག་ལས་སྦེ་ཟླཝ་དག་པ་ཅིག་ཕྱག་ཞུ་ཡི། དེ་ལས་འཛམ་བུ་གླིང་དངུལ་ཁང་ནང་ལུ་ཡང་ཕྱག་ཞུ་ཡི། དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཟེར་དེ་དང་འདྲཝ་སྦེ་གཟིམ་དཔོན་ཡིག་ཚང་ནང་ལུ་གཟིམ་དཔོན་འོགམ་སྦེ། དེ་དང་འདྲཝ་སྦེ་ས་སྐྱ་ལྷན་ཚོགས་ཀྱི་དྲུང་ཆེན་སྦེ། དེ་མ་ཚད་ཏེ་ནད་ཡམས་ཐོན་པའི་སྐབས་ལུ་ཀོ་བིཌ་19ལས་བྱེད་ཚོགས་ཆུང་གི་ཤར་ཕྱོགས་རྫོང་ཁག་གི་ཁྲི་འཛིན་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ལགས། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་གཞི་རྩ་འདི་ཁྱེད་ཀྱི་བསམ་སྤྱོད་ཁྱེད་རའི་རེ་འདོད་ཟེར་ཨིན་ལགས། ད་འདི་བཞག་དགོ་མི་འདི་ལགས། ད་རེས་ནངས་པ་ང་བཅས་མི་སེར་ཚུ་ལགས་ཞབས་ཏོག་ཞུ་ནི་གི་དོན་ལུ་སར་བི་སེསི་ཡིག་ཚང་ཅིག་ནང་འགྱོ་བ་ཅིན་ག་ཅི་སླབ་མས་ལགས། ང་གིས་མི་ཤེས། ཕར་འོག་མ་ཡིག་ཚང་ནང་འགྱོ་ཟེར་སླབ་མས་ལགས། གཞན་མི་ཡིག་ཚང་ནང་ལྷོད་པ་ཅིན་ནངས་པ་ཤོག་གནངས་ཚེ་ཤོག་ཟེར། བདུན་ཕྲག་གཅིག་གི་རྒྱབ་ཁ་ལས་ཤོག་ཟེར། ཐད་ཀར་དུ་ཞབས་ཏོག་ཐོབ་མི་ཚུགས་པས་ཟེར་ཞུ་ནི་སྦེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་འབད་བ་ཅིན་འདི་མི་སེར་ཚུ་ཨ་ནི་བཟུམ་གྱི་ཞབས་ཏོག་འདི་ཐོབ་མ་ཚུགས་པ་ཅིན་ནཱ་བུ་ང་བཅས་ལུ་གསུང་དགོ་ཟེར་ཞུ་ནི། ང་བཅས་ལེགས་ཤོམ་སྦེ་ཉན་ཞིན་ན་ཨིནམ་ཨིན་མེནམ་གི་མེན་ཐད་ཀར་དུ་ནཱ་བུ་གི་རེ་འདོད་བསྐང་ནི་གི་ལྟ་བ་དང་གཞི་རྩ་འདི་ཨིན་ཟེར་ཞུ་ནི་སྦེ། དེ་དང་འདྲཝ་སྦེ་མི་ལ་ལུ་གིས་ལགས་ལམ་ལུགས་དང་བསྟུན་ཏེ་གིས་སྦེ་ཞུ་མ་ཚུགས་པ་ཅིན་ལ་ལུ་འདི་ཤེས་མི་ཡང་འདུག་ལགས། སྟབས་མ་བདེ་འདུག་ཟེར། ཞུ་གེ་ཟེར་ཞུ་མ་ཚུགས། ཞུ་ཚུགས་མི་མི་ཚུ་གིས་འདི་ཞུ་ས་གི་ས་གོ་མ་ཤེས་པས། ཞུ་ས་གི་ས་གོ་ཤེས་པ་ཉན་ཁུངས་མི་བཏུབ་པས་ལགས། ལན་ཟེར་མི་བཏུབ་པས་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ལྟ་བ་དང་གཞི་རྩ་ཁྱེད་ཀྱི་བསམ་སྤྱོད་ཁྱེད་རའི་རེ་འདོད་ཟེར་བཞག་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ད་དམིགས་གཏད་འདི་དཔལ་འབྱོར་ལྡན་པའི་རྒྱལ་ཁབ་བཟོ་ནི་ཨིན་ཟེར་ཞུ་ནི་སྦེ། ད་དཔལ་འབྱོར་ལྡན་པའི་རྒྱལ་ཁབ་འདི་བཟོ་དགོ་པ་ཅིན་འདི་ལགས་ད་ལྟོ་ཡོད་མི་གི་ལམ་ལུགས་སྒྲིག་གཞི་སྟབས་མ་བདེ་མི་ཚུ་སྟབས་བདེ་ཏོག་ཏོ་བཟོ་ནི་གལ་ཆེ་ཟེར་ཞུ་ནི་སྦེ་ལགས། སིསི་ཊེ་མིག་ཨི་ཤུ་ཟེར་སླབ་མས་ལགས། སྟབས་མ་བདེ་ལམ་ལུགས་ལེ་ཤ་འདུག་ལགས། འདི་སྟབས་བདེ་ཏོག་ཏོ་བཟོ་དགོ་པས་ལགས། སི་ཊྲག་ཅར་བེ་རི་ཡར་ཟེར་ལྷན་ཁག་དང་ལེགས་སྡེ་ཁོང་གི་སྦུག་ན་ལུ་གསུང་གྲོས་མ་བྱུང་མི་གི་ལེ་ཤ་འདུག་ཟེར་ཞུ་ནི། Harmonization of rules and regulation འདི་ར་ང་བཅས་ལེགས་བཅོས་འབད་དགོ་པ་ཅིན་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་སྦེ་འགྱོཝ་མས་ཟེར་ཞུ་ནི་སྦེ་ལགས། ད་དཔེ་སྦེ་ཞུ་དགོ་པས་ལགས། ད་ང་བཅས་གྲོང་གསེབ་ཀྱི་མི་སེར་ཚུ་ལགས་ཁྱིམ་རྐྱབ་དགོ་པ་ཅིན་གནང་བ་ཞུ་དགོ་པས་ལགས། གནང་བ་ཞུཝ་ད་ཐད་ཀར་དུ་མི་ཐོབ་པས་ལགས། རྒེད་འོག་ལས་བརྒྱུད་དེ་གིས་རྫོང་ཁག་ནང་འགྱོ་དགོ་པས། རྫོང་ཁག་ནང་ལྷོདཔ་ད་ཐད་ཀར་དུ་མི་ཐོབ་པས་ལགས། ལ་ལུ་ཟླཝ་གཅིག་ལོ་ལོ་སྦེ་འགོར་མི་འདུག་ཟེར་ཞུ་ནི་སྦེ། ཏེ་སོ་ནམ་གྱི་ལཱ་འབད་ཟེར་མས། སོ་ནམ་གྱི་ལཱ་འདི་འབད་མས། ཏེ་བཙོང་ས་གི་ས་གོ་མི་ཐོབ་པས། གནམ་མེད་ས་མེད་དཀའ་ངལ་འདུག་ལགས། དེ་མ་ཚད་རང་གི་ཁྲམ་ནང་ལས་ཡོད་མི་གི་ས་ཆ་ནང་ལས་ཤིང་ཅིག་བཏོག་པ་དེ་ཡང་གནང་བ་དགོ་པས་ཟེར་མས། ག་དེ་སྦེ་ཡར་རྒྱས་བཏང་པ་ལགས། ཨ་ནི་བཟུམ་གྱི་ལམ་ལུགས་སྟབས་མ་བདེཝ་ལེ་ཤ་འདུག་ཟེར་ཞུ་ནི་སྦེ། ཏེ་ང་བཅས་ཁྲོམ་ཁ་ལུ་འབད་བ་ཅིན་ལགས། དེ་ཚེ་ང་བཅས་མར་ཁྲོམ་ཁ་ལུ་ཐུགཔ་བཙོང་མི་དང་མོག་མོག་བཙོང་མི་ལེ་ཤ་འདུག་ལགས། དེ་ཚེ་ཁོང་བཙོང་མ་ཆོགཔ་འབད་མས་ལགས་མར་ཁྲོམ་ཁ་ལུ། ཏེ་མི་སེར་ཚུ་ག་དེ་སྦེ་འོང་འབབ་བཟོ་བ་ལགས། མི་སེར་ཚུ་དཀའ་ངལ་དང་དཀའ་སྡུག་ཕོག་ནི་དེ་གིས་ཨ་ནི་ཚུ་བཙོང་མི་དེ་ལགས་འབབ་ཁུངས་བཟོ་ནི་གི་དོན་ལུ་དེ་ཡང་གོ་སྐབས་མེད་པས་མི་བྱེད་མས་ཟེར་ཞུ་ནི་སྦེ། ཨ་ནི་བཟུམ་གྱི་ལམ་ལུགས་འདུག་ཟེར་ཞུ་ནི་སྦེ་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་འདི་གཙོ་བོ་ར་ཨ་ནི་བཟུམ་གྱི་ལམ་ལུགས་སྟབས་མ་བདེ་ཏོག་ཡོད་མི་ཚུ་སྟབས་བདེ་ཏོག་ཏོ་བཟོ་ནི་ཨིན་ཟེར་ཞུ་ནི་སྦེ། ཏེ་ན་གཞོན་ཚུ་ཨིན་མས་ལགས། ན་གཞོན་ཚུ་གཡོག་གི་གོ་སྐབས་མི་ཐོབ་པས་ལགས། གཡོག་གི་གོ་སྐབས་ག་དེ་སྦེ་ཐོབ་པ་ལགས། ན་གཞོན་ཚུ་ཏེ་ད་གཡོག་འཚོལ་བར་འགྱོ་བ་ཅིན་ཉམས་མྱོང་ཡོད་ག་ཟེར་སླབ་མས་ལགས། ཉམས་མྱོང་མེད་ཟེར་སླབ་པ་ཅིན་ཏེ་གོ་སྐབས་ར་མི་ཐོབ་ལགས། ཏེ་ཉམས་མྱོང་བྱིན་ནི་གི་ལམ་ལུགས་རང་ར་མིན་འདུག་ཏེ་ལགས། གནས་སྐབས་ཀྱི་དོན་ལུ་ཊེམ་པོ་ར་རི་ཇོབ་ཟེར་འདི་ཡང་མིན་འདུག་ཏེ་ལགས། ག་དེ་སྦེ་ཐོབ་པ་ལགས། ཨ་ནི་བཟུམ་གྱི་ལམ་བཟང་ས་འདུག་ལགས། དེ་ཅོག་ར་འཐདཔ་སྦེ་ལགས། སྒེར་སྡེ་ཚུ་ལགས། སྒེར་སྡེ་ཚུ་འབད་རུང་ར་ཏེ་ག་ཅི་ར་འབད་རུང་ཆོག་ཐམ་གནང་བ་ གནང་བ་འདི་དགོཔ་ཨིན་པས། དགོ་པ་ཅིན་འདི་ནམ་སྤྲོད་དགོ་ག། ཡང་ཅིན་བདུན་ཕྲག་གཅིག་གི་ནང་འཁོད་གནང་བ་སྤྲོད་དགོ་ཟེར་ཨ་ནི་བཟུམ་གྱི་ལམ་ལུགས་དགོ་ཟེར་ཞུ་ནི་སྦེ་འགན་ཁུར་དང་འགན་འཁྲི་འབག་མི་ག་ཡང་མིན་འདུག་ཟེར་ཞུ་ནི་སྦེ། དེ་ལས་ཏེ་པེ་མེནཊ་གེཊ་ཝེ་སླབ་མས། དེ་ལས་ཏེ་ང་བཅས་ཀྱི་Procurement Rules and Regulation ཁྲལ་གྱི་སྐོར་ལས། ད་ཁྲལ་འདི་ནམ་ཨེ་སེསི་མེནཊ་འབད་སྨོ་ཟེར་བ་ཅིན་འདི་ལོ་གཅིག་ལོ་གཉིས་ཀྱི་སྟབས་གཅིག་གུ་འབད་མས་ལགས། ཏེ་ཤུལ་ལས་བཏབ་རནམ་ད་ག་ར་གཅིག་ཁར་བཏབ་དགོ་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་གཙོ་རིམ་ག་ཅི་སྨོ་ཟེར་མི་མང་ཞབས་ཏོག་འདི་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ། Public Service Delivery Act འདི་ཨིན་ཅི་མིན་ཅི་དགོ་པས་ཟེར་ཞུ་ནི་སྦེ་ལགས། ལགས་སོ། བཀའ་དྲིན་ཆེ་ལགས། དུས་ཚོད་ཀྱི་ནང་འཁོད་ནང་ར་གསུང་གནང་ཡི། བཀའ་དྲིན་ཆེ། ད་དེ་གི་ནང་ལུ་ང་བཅས་ཀྱིས་སྐར་མ་10གྱི་ནང་འཁོད་ཀྱི་ཏེ་ད་རྩོད་བསྡུར་འབད་ནི་འབད་རུང་འདྲ་དྲི་ལན་གྱི་གོ་སྐབས་ཡོད། ད་ཕྱག་ཡར་སེང་ནི་གོ་སྐབས་ཕུལ་གེ་ལགས། ཕྱག་ཡར་སེང་གནང་ཞུ་གེ་ལགས། སྲིད་དོན་ཚོགས་པ་གཞན་མི་བཞི་གི་ཁ་ཐུག་ལས་ཕྱག་ཡར་སེང་སྟེ་སྦེ་དྲི་བ་བཀོད་ནིའི་གོ་སྐབས་ཡོད་ལགས། ད་ཕྱི་ཁ་ལས་བསྟུན་གྲོས་གནང་སྟེ་གིས་སྦེ་ཏེ་དྲི་བ་གཅིག་གཅིག་ལུ་མི་བཀོད་ཟེར་བའི་གི་བསྟུན་གྲོས་རེ་མཛད་དཔ་འདྲཝ་ཅིག་ང་ཞུ་ནི་མེད། གོ་སྐབས་ང་ར་ཞུ་གེ་ལགས། གོ་སྐབས་ང་ར་ཞུ་གེ། ཏེ་དེ་མེན་པ་ཅིན་འགན་ཁུར་ནཱ་བུ་ལུ་ཕུལ་ནི་ལགས། འབྲུག་ཕུན་སུམ་ཚོགས་པའི་གི་སྲིད་འཛིན་གྱིས་ལགས། ལགས། སྲིད་འཛིན་ལུ་བཀའ་དྲིན་ཆེ་ཞུ་ནི་ལགས། བཀྲ་ཤིས་བདེ་ལེགས་ཞུ་ནི། ཏེ་ངེའི་དྲི་བ་འདི་ད་ལྟོ་སྲིད་འཛིན་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ད་རིས་མ་ཚད་ཏེ་ཁ་ཙ་ཁ་ཉིནམ་གོམས་འདྲིས་ལྟ་སྐོར་མི་སེར་གྱི་གྲོས་བསྟུན་འདི་ཚུ་ང་བཅས་ཀྱིས་ཨ་ཙི་རེ་རེ་མཇལ་ཏེ་འབདཝ་ད་ལུ་ང་གིས་ཞུ་འདི་ར་ཏེ་ག་ཅི་ང་བཅས་ཀྱིས་ག་ཅི་ཧ་གོ་ཡི་ཟེར་བ་ཅིན་ད་ང་བཅས་རྒྱལ་ཁབ་ནང་ལུ་འཆར་གཞི་སྲིད་བྱུས་ལས་འགུལ་ཏེ་སྦོམ་སྦེ་ལཱ་འབད་དགོཔ་ཅིག་ག་ཅི་ཡང་མིན་འདུག། ཁག་ཆེཝ་འདི་ཏེ་ང་བཅས་ར་གི་མི་སེར་ལུ་ལཱ་འབདཝ་ད་ལུ་སྟབས་མ་བདེ་བའི་གི་སྒྲིག་གཞི་དང་ལམ་ལུགས་ཨ་ནི་འདི་ཚུ་ར་བཅོ་ཁ་རྐྱབ་དགོ་པས་ཟེར། ད་ཨ་ནི་འབདཝ་ད་ལུ་ཏེ་འདི་ང་བཅས་ཀྱི་ཁ་ཐུག་ལས་ངོས་ལེན་ཡོད་ལགས། སྒྲིག་གཞི་དང་ལམ་ལུགས་བསྒྱུར་བཅོས་འབད་དགོཔ་འདི་ཁག་ཆེ། དེ་འབདཝ་ད་ལུ་ང་བཅས་ར་རྒྱལ་ཁབ་འདི་གོམ་པ་མདུན་དུ་སྤོ་སྟེ་གིས་སྦེ་ཏེ་དཔལ་འབྱོར་གོང་འཕེལ་འདི་ང་བཅས་ཀྱིས་ཏེ་འཆར་གཞི་གསརཔ་ལས་འགུལ་གསརཔ་ཏེ་ང་བཅས་ཀྱིས་ཏེ་སྦོམ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱིས་འདི་ཏེ་རྒྱལ་ཁབ་ལུ་ཕན་ཐོགས་ཚུགས་ག་ཟེར་ཨ་ནི་ཅིག་ཞུ་ནི་ཨིན་ལགས། ལགས། ལགས་ལགས། མ་པ་དྲི་བ་འདི་ཧིང་སངས་ས་མ་ཐོབ་ཟེར་ཞུ་ནི་ཨིན་ད། ཨིན་ས་ཅིག་འབད་རུང་ར་ད་ང་བཅས་འདི་ད་བདུན་འདི་གདོང་ཁ་བདུན་བཟང་དགོ་ཟེར་ཞུ་ནི་ཨིན་ད། རྒྱལ་ཁབ་འདི་ང་བཅས་གོང་འཕེལ་མ་འགྱོ་བའི་རྒྱལ་ཁབ་ཨིན། ད་མདུན་སྤོ་དགོ་པ་ཅིན་ཏེ་འཆར་གཞི་བརྩམ་དགོ། ལམ་ལུགས་བརྩམ་དགོ། དེ་འབདཝ་ད་ལམ་ལུགས་སྟབས་བདེ་ཏོག་ཏོ་ཨིན་མི་ཅིག་བརྩམ་དགོ་ཟེར་ཞུ་ནི། ག་ཅི་ར་འབད་རུང་སྟབས་བདེ་ཏོག་ཏོ་འདི་མིན་འདུག་ཟེར་ཞུ་ནི་སྦེ། ཐད་ཀར་དུ་ནཱ་གིས་དྲི་བ་འདི་མ་གསུངས། དེ་སྦེ་ང་ར་གིས་གོ་ཐངས་འབད་བ་ཅིན་ཨ་ནི་ཨིན་ཟེར་ཞུ་ནི་སྦེ། ལམ་ལུགས་འདི་སྟབས་བདེ་ཏོག་ཏོ་བཟོ་དགོ་ལགས། ག་ཅི་ར་འབད་རུང་ལགས། བཀའ་དྲིན་ཆེ་ལགས། ལགས། གཞན་མི་གིས་ལགས། ལགས། མི་སེར་མ་དང་པ་ཕྱག་ཕར་འབྲུག་མཐུན་སྒྲིལ་ཚོགས་པའི་གི་སྲིད་འཛིན་གྱིས་གསན་ཡི། བཀའ་དྲིན་ཆེ་ལགས། ད་ང་རའི་དྲི་བ་འདི་ནཱ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་གཙོ་འཛིན་ལུ་ད་ང་བཅས་ཀྱི་ཚོགས་པའི་གི་མིང་གཉིས་ཨ་ཙི་ཅིག་མི་སེར་མགུ་འཐོམ་དོ་ཟེར་ཞུ་ནི། ད་ཨ་ནི་འབདཝ་ད་རྟེན་འབྲེལ་ལོ་མཐུན་འབྲེལ་ཟེརཝ་ད་གནམ་མེད་ས་མེད་མགུ་འཐོམ་གྱི་ས་གོ་ཅིག་ནང་ལྷོད་སོ་ཡི། ཏེ་ཨ་ནི་ད་ང་ར་གིས་ཐད་ཀར་དུ་ནཱ་གཙོ་འཛིན་ལུ་ཏེ་མིང་འདི་གནམ་མེད་ས་མེད་ལེགས་ཤོམ་སྦེ་གནང་ནུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ཏེ་ནཱ་གིས་ཏེ་མ་པ་ལས་ར་ད་འདི་ནང་བཀོད་དགོཔ་ཅིག་སྦེ་ར་ཨིན་ན་ཏེ་ཡང་ད་ཨ་ནི་ཅིག་བལྟ་སྟེ་གིས་འབད་ཞིན་ན་གནང་ན་འབད་ན་ཨ་ནི་ཅིག་ཨ་ཙི་ཅིག་གསལ་གནང་དགོ་པས་ལགས། བཀའ་དྲིན་ཆེ། ལགས། ང་བཅས་པར་ཊི་མིང་རྟེན་འབྲེལ་ཟེར་བཞག་དགོ་པས་ལགས། དེ་ག་ཅི་སྨོ་བཞག་ཡི་ཟེར་བ་ཅིན་ནི་དང་པ་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་ཞུ་ནི་སྦེ་ལགས། ག་ཅི་ར་འབད་རུང་རྟེན་འབྲེལ་ལུ་བསྔགས་དགོ་པས་ལགས། ད་ལྟོ་གི་གནས་སྟངས་བལྟ་བ་ཅིན་ལེགས་ཤོམ་མིན་འདུག་ཟེར་ཞུ་ནི་སྦེ། དཔལ་འབྱོར་གྱི་གནས་སྟངས་མིན་འདུག། ཤེས་རིག་གི་སྤུས་ཚད་ལེགས་ཤོམ་མིན་འདུག། ན་གཞོན་ཚུ་གཡོག་མ་ཐོབ་པའི་དཀའ་ངལ་འདུག་ཟེར་ཞུ་ནི་སྦེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་ང་བཅས་འགྱུར་བ་འདི་འབག་འོང་དགོ་པ་ཅིན་མདུན་བཟང་དགོ་པ་ཅིན་ད་རྟེན་འབྲེལ་གྱི་ཐོག་ལས་མདུན་བཟང་དགོ་པས་ཟེར་མནོ་སྟེ་གིས་སྦེ་པར་ཊི་གི་མིང་འདི་རྟེན་འབྲེལ་ཟེར་ཨ་ནེ་སྦེ་བཞག་ཡི་ཟེར་ཞུ་ནི་ལགས། ལགས། གཞན་མི་གིས་ད་མི་སེར་དམངས་གཙོ་ཚོགས་པའི་གི་སྲིད་འཛིན་ལུ་གོ་སྐབས་ཕུལ་གེ་ལགས། བཀའ་དྲིན་ཆེ། ག་དེ་དྲག་དྲག་ཅིག་ཚོགས་པའི་གི་ལྟ་བ་དང་གཞི་རྩ་ཁས་བླངས་གུ་ར་གཙོ་བོ་བཏོན་གནང་ཞུ་ནི་ཨིན་ལགས། བྷུ་ཊཱན་རྟེན་འབྲེལ་པར་ཊི་གི་ད་གཙོ་འཛིན་གྱིས་མ་བཏུབ་བཏུབ་སྦེ་གསུངས་གནང་ཡི། ཏེ་ཨིནམ་ད་ལུ་ད་དཔལ་འབྱོར་དང་ལྡན་པའི་རྒྱལ་ཁབ་བཟོ་ནི་ཨིན་ཟེརཝ་ད་ལུ་ང་ར་གི་ཧོངས་ལས་གོ་སྐབས་ཕུལ་ནི་ལགས། ད་ཨ་ནི་ལམ་ལུགས་ཀྱི་སྐོར་ལས་འདི་མ་བཏུབ་བཏུབ་སྦེ་གསུངས་གནང་ཡི། ད་ཨ་ནི་དཔལ་འབྱོར་དང་ལྡན་པའི་རྒྱལ་ཁབ་བཟོ་ནི་ཨིན་ཟེརཝ་ད་ལུ་ག་དེ་སྦེ་བཟོ་ནི་ན་ཨ་ནི་ཨ་ཙི་ཅིག་གསུང་བཀའ་དྲིན་བསྐྱང་པ་ཅིན་བཀའ་དྲིན་ཆེ་ཟེར་ཞུ་ནི། གོ་སྐབས་སྦེ་ཕུལཝ་ཨིན་མས། ལགས་སོ། བཀའ་དྲིན་ཆེ་ལགས། ད་གོ་སྐབས་གནང་མི་འདི་ལུ། ད་དཔལ་འབྱོར་དང་ལྡན་པའི་རྒྱལ་ཁབ་ཟེར་ལགས། འདི་དམིགས་གཏད་ཨིན་ཟེར་ཞུ་ནི་ལགས། དམིགས་གཏད་ལགས། ཚ་འདི་འབག་དགོ་ཟེར་ཞུ་ནི་སྦེ། དམིགས་གཏད་ད་ཨ་ནི་བཞག་དགོ། འགོ་དང་པ་འགོ་བཙུགསཔ་ད་ད་ལྟོ་ཡོད་མི་གི་ལམ་ལུགས་ག་ཅི་ར་འབད་རུང་ཚོང་ཅིག་རྐྱབ་དགོ་རུང་སྟབས་མ་བདེ་བའི་གི་ གཡུས་ཁ་གི་མི་སེར་གྲོང་གསེབ་ཀྱི་མི་སེར་ཚུ་ད་ཚོད་བསྲེ་ཅིག་བཙོང་དགོ་རུང་དེ་ཡང་གནང་བ་དགོ་པས། ཨ་ནི་ཚུ་སྟབས་བདེ་ཏོག་ཏོ་བཟོ་བ་ཅིན་དང་པ་ར་ང་བཅས་མི་སེར་ཚུ་ལགས་འོང་འབབ་བཟོ་ནི་གོ་སྐབས་ཕུལ་དགོ་ཟེར་ཞུ་ནི། དེ་འབདཝ་ལས་བརྟེན་ནི་གོ་ལེ་གོ་ལེ་སྦེ་ཏེ་ང་བཅས་ཕར་དམིགས་གཏད་འདི་དཔལ་འབྱོར་ལྡན་པའི་རྒྱལ་ཁབ་འདི་ལྷོད་ཚུགས་ཟེར་ཞུ་ནི་སྦེ། དེ་ཚེ་ལས་ར་ང་བཅས་ལྷོད་མི་ཚུགས། དེ་སྦེ་ང་བཅས་ད་ལྟོ་འབད་བ་ཅིན་འཆར་གཞི་འདི་ཨ་ནེ་སྦེ་བརྩམ་པ་ཅིན་ག་དེ་སྦེ་དྲག་ག་ཟེར། ད་དཔལ་འབྱོར་ལྡན་པའི་རྒྱལ་ཁབ་ཟེར་སླབ་ད་ཐད་ཀར་དུ་ང་བཅས་འགྲུབ་མི་ཚུགས་ཟེར་ཞུ་ནི། ལོ་ལྔ་གི་རིང་ཁར་འདི་ང་བཅས་དམིགས་གཏད་འདི་ཨ་ནི་སྦེ་བསྐྱེད་དོ་ཟེར་ཞུ་ནི། གཙོ་བོ་ར་ང་བཅས་ད་ལྟོ་ཡོད་མི་གི་ལམ་ལུགས་ལོག་སྟེ་ར་ཞུ་དགོ་པས། ཏེ་ཨ་ནི་འདི་གཙོ་རིམ་དང་པ་འདི་བསྐྱེད་པ་ཅིན་ག་དེ་སྦེ་འཚམ་ག་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་འདི་ལུ་གཙོ་རིམ་དང་པ་འདི་བསྐྱེད་ཡི་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། གཞན་མི་ཁ་ཐུག་ལུ་ཡོད་ག་ལགས། ལགས། འབྲུག་མཉམ་རུབ་ཚོགས་པའི་སྲིད་འཛིན་ལགས། ལགས། ད་རྟེན་འབྲེལ་གྱི་སྲིད་འཛིན་ལུ་མ་པ་ཚོགས་རྒྱན་ཕུལ་དགོ་མནོ་སི་སི་སྦེ་གསུངས་གནང་སྟེ་ཟེར་ཞུ་ནི་སྦེ་ཨིན་ལགས། སེམས་དགའ་ཏོག་ཏོ་སྦེ་ད་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། ད་ལཱ་ལོ་ལྔ་ལཱ་འབད་མཐའ་མ་ལུ་ལཱ་འབད་སྡོད་པའི་སྐབས་ལུ་སྟབས་མ་བདེཝ་ཅིག་ཏེ་ནཱ་སྲིད་འཛིན་གྱིས་གསུངས་མི་འདི་ར་མཇལ་ཡི་ལགས། ད་ཨ་ནི་འབདཝ་ད་ད་ཡོདཔ་ཅིག་ཧ་ལམ་ལྷན་ཁག་དང་ལས་སྡེ་ང་བཅས་རྒྱལ་ཁབ་ནང་གི་གཙུག་སྡེ་ག་ར་གི་དཀའ་ངལ་སེལ་ནི་གི་ཏེ་དྲི་བ་ཞུ་བ་འདི་ནཱ་གིས་གསུང་ཡང་མི་ཚར་ནི་འོང་། ད་ཨ་ནི་འབདཝ་ད་སྟབས་མ་བདེཝ་གཞན་ཁར་ཡང་ཡོད་པའི་ཁར་ས་སྐྱ་ལྷན་ཁག་ནང་ལས་མི་སེར་གྱི་ཞབས་ཏོག་འདི་ཚུ་དུས་ཚོད་སྦེ་དུས་ཚོད་ནང་མ་ཐོབ་པའི་གི་ལོ་རྒྱུས་སྟབས་མ་བདེཝ་གི་ལོ་རྒྱུས་ལེ་ཤ་ཡོད་ནི་འདི་གིས་ཁྱོད་ར་ཨིན་ན་དྲག་ཤོས་དྲུང་ཆེན་སྦེ་བཞུགས་སྦེ་སྡོད་པའི་སྐབས་ཀྱི་ཉམས་མྱོང་ཅིག་ཡོད་ནི་འདི་གིས་འགོ་བཙུགསཔ་ད་ར་ས་སྐྱ་ལྷན་ཁག་གི་སྟབས་མ་བདེཝ་འདི་ཚུ་ག་དེ་སྦེ་སེལ་ཚུགས་ག་ཅིག་གསུང་གནང་ཚུགས་པ་ཅིན་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ད་ས་དང་འབྲེལ་བའི་གི་འདི་མི་སེར་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་སྦེ་ལགས། ས་དང་འབྲེལ་བའི་གི་ལམ་ལུགས་ག་དེ་སྦེ་བཟོ་ཡི་ག། བློ་རིག་གི་ཐོག་ཁ་ལས་ཞབས་ཏོག་ག་དེ་སྦེ་ཕུལ་སྦེ་བཟོ་ཡི་ག། ཏེ་ག་ར་མཁྱེན་ཟེར་ཞུ་ནི་སྦེ། རེ་རེ་གཉིས་གཉིས་ལུ་བསམ་པ་མ་རྫོགསཔ་འོང་ལགས། ང་ར་གི་ཧོངས་ལས་འབད་བ་ཅིན་འདི་ཨིན་མ་ཨིན་མེན་མ་གི་མེན་ཏེ་ཕྱག་ཞུ་ཡི་ཟེར་ཞུ་ནི། མང་ཤོས་ར་ང་བཅས་བློ་རིག་གི་ཐོག་ཁ་ལས་ཞུ་ལགས། ཨོན་ལའིན་སར་བི་སེས་ཨི་ས་སྐོར་ཟེར། དེ་ལས་ཁྲལ་བཏབ་ནི་ཡང་བོཌ་ཟེར་སླབ་མས་ལགས། དེ་ཡང་ང་བཅས་ཀྱིས་བཟོ་ཡི་ཟེར་ཞུ་ནི་སྦེ་ལགས། གཞན་དེ་ཅིག་ང་བཅས་ཀྱི་ཕྱག་ལཱ་མེན་ལགས། ཨིན་ས་ཅིག་འབད་རུང་ང་བཅས་མི་སེར་ཚུ་ཁྲལ་བཏབ་ད་ལུ་དཀའ་ངལ་ཕོག་མས་ཟེར། ཏེ་དེ་ཡང་ཏེ་ང་བཅས་ཀྱིས་གོ་རིམ་གྱི་ཐོག་ལས་སྦེ་བོཌ་ཟེར་བཟོ་ཡི་ཟེར་ཞུ་ནི་སྦེ་ལགས། དེ་དང་འདྲཝ་སྦེ་ལེནཌ་མོར་གེཇ་སིས་ཊམ་ཟེར། ས་འདི་གཏའ་མ་བཙུགས་པ་ཅིན་ཧེ་མ་འདི་ལེ་ཤ་ཐོན་མས་ལགས། མི་ངོམ་གཅིག་གིས་ས་གཅིག་འདི་བེངཀ་གཅིག་ནང་ལུ་གཏའ་མ་བཙུགས། གཞན་ཁར་བེངཀ་ནང་གཏའ་མ་བཙུགས། ས་གཅིག་གིས་བེངཀ་གཉིས་གཉིས་ནང་ལུ་གཏའ་མ་བཙུགས་མི་ཐོན་ཡི་ཟེར་ཞུ་ནི། འདི་སྟབས་མ་བདེཝ་འདུག་ཟེར་མནོ་སྟེ་གིས་སྦེ་ང་བཅས་ལེནཌ་མོར་གེཇ་སིས་ཊམ་ཟེར་བཟོ་ཡི་ཟེར་ཞུ་ནི་སྦེ་ལགས། དེ་མ་ཚད་བརྩམས་སྒྲུང་འདི་ལགས། ལ་གོང་གསུམ་གྱི་མི་སེར་ཚུ་གི་བརྩམས་སྒྲུང་འདི་ག་དེ་སྦེ་མཇལ་སྨོ་ཟེར་བ་ཅིན་ང་བཅས་ད་ལྟོ་ཡོད་མི་གི་ས་འཇལ་མི་ཚུ་གིས་མཇལ་བ་ཅིན་ལོ་བཅུ་ཕྲག་བཅུ་ཕྲག་སྦེ་འགོར་ནི་འདུག་ཟེར་ཞུ་ནི། དེ་འབདཝ་ད་ང་བཅས་བློ་རིག་གི་ཐོག་ཁ་ལས་མཇལ་ལགས། ཝཊསི་ཨེཔ་ཨ་ནི་བརྩམས་སྒྲུང་ཨེཔ་ཟེར་དེའི་ཐོག་ཁ་ལས་མཇལ་ཡི་ཟེར་ཞུ་ནི་སྦེ། ལོ་གཅིག་འགོར་ས་ལུ་ཟླཝ་གཅིག་གི་ནང་འཁོད་ལུ་འབད་ཚུགས་ཅི་ཟེར་ཞུ་ནི། ཟད་འགྲོ་འདི་འབུམ་འབུམ་སྦེ་འགྱོ་ས་ལུ་སྟོང་ཕྲག་སྟོང་ཕྲག་ལུ་ང་བཅས་འབད་ཚུགས་ཅི་ཟེར་ཞུ་ནི། ཨ་ནི་བཟུམ་གྱི་ཐབས་ཤེས་གནས་སྐབས་ལེ་ཤ་འབད་ཡི་ཟེར་ཞུ་ནི་སྦེ་ལགས། ལགས་ལགས། ད་དེ་གུ་ར་རྒྱས་ཤིང་རྒྱསཔ་སྦེ་གསུང་གྲོས་གནང་ད་པ་དུས་ཚང་ནི་མས་སྨོ་ཤིག་ལགས། གཞན་མི་ལགས། ཁས་བླངས་དང་འབྲེལ་བའི་གི་འབད་རུང་གསུང་ནི་ཡོད་པ་ཅིན་ད་གཞན་གྱི་ཁོངས་ལས་ཕྱག་ཡར་བསྲིང་ནི་མེད་པས་ན་ལགས། དུས་ཚོད་ཡོད་ལགས་ད་ལྟོ། སྐར་མ་གཉིས་སྐར་མ་གསུམ་ལངམ་ལགས་ཅིག། ད་སྲིད་འཛིན་ཚུ་ང་ཨ་ནེ་སྦེ་མཇལཝ་འདྲཝ་ཅིག་ཕྱི་ཁར་བསྟུན་གྲོས་གནང་གནངམ་བཟུམ་ཅིག་ར་མཇལ་ཡི་མས་ལགས། ལགས། འབྲུག་མཐུན་སྒྲིལ་ཚོགས་པའི་གི་སྲིད་འཛིན་གྱི་དྲི་བ་ཡོད་པའི་གི་ལོ་རྒྱུས། ལགས་སོ་བཀའ་དྲིན་ཆེ། ད་མ་པ་ད་རིས་ང་བཅས་ད་དེ་བཟུམ་གྱི་གོ་སྐབས་སྐལ་བ་བཟང་མི་གི་གོ་སྐབས་ཐོབ་མི་འདི་ལུ་ཏེ་ནཱ་གཙོ་འཛིན་འདི་ཚུ་ག་ར་ཏེ་ད་གོ་སྐབས་ཐེབས་ལེན་ཏེ་གིས་སྦེ་ར་ཞུ་ནི་འདི་གནམ་མེད་ས་མེད་ཏེ་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན། ཏེ་ད་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་གཅིག་བཀའ་དྲིན་བསམ་དགོཔ་ཅིག། གཉིས་པ་ཐད་ཀར་སོངམ་ད་ལུ་གསོལ་འདེབས་ཅིག། བཀའ་དྲིན་བསམ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ཁ་ཙ་ང་བཅས་ར་འབྲུག་རྒྱང་བསྒྲགས་རེ་ཌིའོ་ནང་ལུ་འབད་ས་ཅིག་རུང་ནཱ་གཙོ་འཛིན་གྱི་ཁ་ཐུག་ལས་ད་ང་བཅས་ལུང་ཕྱོགས་ཀྱི་འདྲཝ་མ་འདྲཝ་གི་ཏེ་ད་ང་བཅས་ར་མི་གིས་ཏེ་ཤེས་ཐོབ་སྦེ་ཨིན་རུང་འདྲ། ཏེ་དེ་ནང་ལུ་མ་པ་ཏེ་ཨིནམ་མེནམ་བཟོ་མེནམ་ཨིནམ་བཟོ་སྦེ་སླབ་སྟེ་ར་ཨིན་ཏེ་ར་འབད་ས་ཅིག་རུང་འདྲ། ཏེ་ཨ་ནི་བཟུམ་གྱི་གཏམ་འོངམ་འདྲཝ་ཅིག་འབད་བ་ཅིན་ཏེ་ཐད་རི་བ་རི་མི་བདེན་ཟེར་བའི་ཁུངས་གནམ་མེད་ས་མེད་ལེགས་ཤོམ་སྦེ་བཀལ་ས་མཇལ་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་ཏེ་གིས་འབད་ཞིན་ན་ལ་ལུ་གིས་གསན་གསནམ་འོང་ལ་ལུ་གིས་མ་གསནམ་འོང་། དོ་རུང་ར་ལོག་སྟེ་གསོལ་འདེབས་འདི་ཏེ་ནཱ་གཙོ་འཛིན་ཁ་ཐུག་ལས་ཏེ་ད་དེ་ཚུ་གསལ་རི་རི་སྦེ་དོ་རུང་ཚར་གཅིག་ཞུ་གནང་གནང་ཟེར། བཀའ་དྲིན་ཆེ། ལགས་སོ་ལགས། ཐད་ཀར་དུ་ཞུ་བ་ཅིན་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་ཏེ་རོགས་བཙག་འཐུ་ལྷན་ཚོགས་ཁ་ཐུག་ལས་ཆ་འཇོག་གྲུབ་སྦེ་ལག་ཁྱེར་གནང་ཡི་ཟེར་ཞུ་ནི་སྦེ། དེའི་ཤུལ་མ་ལུ་ང་བཅས་བརྡ་བརྒྱུདཔ་ཚུ་ཅིག་ཁར་འཛོམས་འདུ་ཅིག་སྡོད་ལགས། བརྡ་བརྒྱུདཔ་ཅིག་གིས་ང་ལུ་དྲི་བ་བཀོད་དེ་ལགས། བྷུ་ཊཱན་རྟེན་འབྲེལ་པར་ཊི་འདི་ཤར་ཕྱོགས་པར་ཊི་ཨིན་ན་ཟེར་ཨ་ནེ་སྦེ་བཀོད་དེ་ཟེར་ཞུ་ནི་སྦེ། ང་ན་ཟུག་རྐྱབ་ཅི་ལགས། ང་ལན་ག་དེ་སྦེ་སླབ་ཅི་ལགས། བྷུ་ཊཱན་རྟེན་འབྲེལ་པར་ཊི་འདི་ཤར་ཕྱོགས་པར་ཊི་མེན་ཟེར་སླབ་ཅི་ལགས། བྷུ་ཊཱན་རྟེན་འབྲེལ་པར་ཊི་གཙོ་འཛིན་འདི་ཤར་ཕྱོགསཔ་ཨིན་ན་ཟེར་ཤར་ཕྱོགསཔ་ཨིན་ཟེར་སླབ་ཅི། ང་ཨིན་ཟེར་སླབ་ཅི་ལགས། ཨ་པ་འགྱོ་མི་ཤར་ཕྱོགསཔ་ཨིན། ཨའི་འགྱོ་མི་ཤར་ཕྱོགསཔ་ཨིན་ཟེར། གཙོ་འཛིན་འདི་ཤར་ཕྱོགས་པའི་ཏེ་པར་ཊི་འདི་ཤར་ཕྱོགས་པར་ཊི་མེན་ཟེར་སླབ་ཅི་ལགས། པར་ཊི་འདི་རྒྱལ་ཡོངས་ཀྱི་པར་ཊི་ཨིན་ཟེར་སླབ་ཅི་ལགས། གཞུང་དང་རྒྱལ་ཁབ་ལུ་ཕྱག་ཞུ་ནི་པར་ཊི་ཨིན། ཡབ་སྲས་གཉིས་ཀྱི་ཐུགས་ཀྱི་དགོངས་གཞི་སྒྲུབ་ནི་པར་ཊི་ཨིན་ཟེར་ཨ་ནི་སླབ་ཅི་ཟེར་ཞུ་ནི་ཨིན་པས་ལགས། དེ་དང་འདྲཝ་སྦེ་ཏེ་པར་ཊི་འདི་ཤར་ཕྱོགས་པར་ཊི་ཨིན་ཟེར་སླབ་ཅིན་འདེམས་ངོ་47ག་ར་ཤར་ཕྱོགས་དགོ་པས་ཟེར་སླབ་ཅི་ལགས། ཤར་ཕྱོགས་མེད་ལགས། སྔ་ལོགས་སྦེ་ལྷོ་མཚམས་མེད། ཤར་ཕྱོགས་ཁེངས་མ་ག་ར་ལགས་ཟེར་འདི་ཟེར། ད་ལྟོ་ཚུན་ཚོད་ཨ་ནི་བཟུམ་དྲི་བ་བཀོད་ར་མ་མྱོང་། ང་འགོ་དང་པ་གཙོ་འཛིན་མི་ཐོནམ་ད་ཨ་ནི་དྲི་བ་བཀོད་ང་ན་ཟུག་རྐྱབ་ཅི་ཟེར་ཞུ་ནི་ཨིན་པས། ན་བུ་གིས་མཁྱེན་དགོ་ཟེར་ཞུ་ནི་ཨིན་པས་ལགས། ལགས། ད་དེ་ནང་ལུ་སྐར་ཆ་20དེ་ཅིག་གི་དུས་ཚོད་ར་མེད་ལགས། དེ་ནང་ལུ་ང་བཅས་ཀྱིས་དྲི་བ་ཞུ་འདོད་པ་ཅིན་ཏེ་ད་ལན་ཕུལ་ནི་གོ་སྐབས་ཕུལ་མི་ཚུགས་ནི་མས། དེ་འབདཝ་ལས་བརྟེན་ཏེ་སྦེ་ད་ང་ར་དང་གཅིག་ཁར་ལུ་སྐར་མ་3གྱི་གོ་སྐབས་ཡོད་སྨོ་ཤིག་ལགས། ང་ར་གི་ཐུགས་ཀྱི་དྲན་གསོ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཅི་འགོ་བཙུགསཔ་ད་ཕུལ། ང་བཅས་ཀྱི་ཚོགས་པའི་གི་ལྟ་བ་དང་གཞི་རྩ་ཁས་བླངས་འདི་ཚུ་ལུ་རྩོད་བསྡུར་གནང་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་གྱིས་དེ་གི་བཅུད་འདི་ལེགས་ཤོམ་སྦེ་སེམས་ཞིནམ་ལས་གདམ་ཁ་རྐྱབ་ནི་ནང་ཕན་ཐོགས་ཞུ་ནི་ལགས། ཏེ་ཡུདཔ་ཅིག་ཧ་ལམ་ནང་ན་མ་འཛུལ་བ་ཞིནམ་ལས་ཕྱི་ཁར་ཕར་སྦེ་ཨ་ཙི་སྦེ་བཞུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་མི་མང་རྩོད་འགྲན་གྱི་ཏེ་ལས་རིམ་འདི་གི་ཏེ་དགོས་པ་སྒྲུབ་མི་ཚུགས་ནི་བཟུམ་ཅིག་སྦེ་མཇལ་ཡི། ཨིན་དེ་ར་འབད་ཞུ་རུང་ང་རའི་ཁ་ཐུག་ལས་ན་བུ་ལུ་ད་ཅི་གསོལ་འདེབས་སྦེ་ཞུ། ད་ལྟོ་ལགཔ་གཉིས་ཀྱིས་གཅིག་བཟོ་ཞིནམ་ལས་གསོལ་འདེབས་ར་ཕུལ་གེ་ཞུ་ནི་ལགས། ལགས། ད་ང་ར་དང་གཅིག་ཁར་ལུ་སྐར་མ་3གྱི་གོ་སྐབས་ཡོད་མི་དེ་ནང་ལུ་ལགས། བྷུ་ཊཱན་རྟེན་འབྲེལ་ཚོགས་པ་གི་ཁས་བླངས་དང་ད་ལྟོ་ནཱ་གིས་གསུངས་མི་འདི་ག་ཅི་བཞག་འདུག་གོ་ཞུ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་གི་ཞི་གཡོགཔ་དང་ཏེ་སྤྱི་གཡོགཔ་འདི་ཚུ་གི་ཏེ་ཀུན་སྤྱོད་འབད་རུང་འདྲ་བསམ་སྤྱོད་འབད་རུང་འདྲ་ཁོང་གི་འཇོན་ཐབས་དང་དེ་ལས་དེ་བཟུམ་སྦེ་ཏེ་ད་བློ་ཕམ་བྱུང་སྟེ་ཡོད་མི་འདི་ཚུ་འབད་རུང་འདྲ་མཐུན་སྒྲིག་འབད་ཞིནམ་ལས་ཏེ་བསྒྱུར་བཅོས་འབད་ནི་ཟེར་ཊཱནསི་ཕོརམ་འབད་ནི་ཟེར་ལེགས་བཅོས་འབད་ནི་བསྒྱུར་བཅོས་འབད་ནི་ཟེར་ཏེ་ནཱ་གིས་དེ་སྦེ་གསུངས་དེས་ལགས། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་གཙོ་འཛིན་ནཱ་བཟུམ་ཅིག་འབད་བ་ཅིན་ཧེ་མ་ཨ་ནི་བཟུམ་གྱི་ལས་སྣ་འདི་ཚུ་འགོ་འདྲེན་འཐབ་པའི་སྐབས་སུ་ལུ་ལགས། གསར་བརྗེ་དྲུང་ཆེན་སྦེ་བཞུགས་པའི་སྐབས་སུ་ལུ་ནཱ་ཡང་དེ་ནང་ལུ་ཀི་པར་སོན་ཟེར་མི་ངོམ་གཙོ་བོ་ཅིག་སྦེ་བཞུགས་ནུག་ལགས། ད་རེས་སོ་སོ་སྦེ་མཛད་ནི་ཟེར་མི་འདི་ཧེ་མའི་འདི་དང་རྟགས་མཐུན་མ་ཚུགས་མི་འདི་ག་ཅི་ཡར་སོངམ་ཨིན་ན། ཧེ་མའི་འདི་ལུ་བློ་གཏད་འདྲོངས་མ་ཚུགས་མི་ག་ཅི་ཡོདཔ་ཨིན་ན། ད་རེས་སོ་སོ་མཛད་ནི་ཡོད་མི་འདི་བློ་གཏད་འདྲོངས་ཚུགས་པའི་གི་ཐུགས་འཆར་ཅིག་ག་ཅི་ཡོདཔ་ཨིན་ན་གསུངས་གནང་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ང་ར་ཞི་གཡོགཔ་ནང་ལུ་ལོ་32ཕྱག་ཞུ་ཡི། ཏེ་གསར་བརྗེ་དྲུང་ཆེན་སྦེ་ཕྱག་ཞུ་ཡི་ཟེར་ཞུ་ནི། ལོ་8ལྷག་ཙམ་ཅིག། ཏེ་གོ་ས་དང་གོ་གནས་འདི་དྲུང་ཆེན་གུ་ལྷོད་ཅི། དེ་འབདཝ་ད་དབང་ཚད་མ་ཐོབ་ཟེར་ཞུ་ནི་སྦེ། འགན་ཁུར་དང་འགན་འཁྲི་མ་ཐོབ་ལགས། ང་ར་གསར་བརྗེ་ལྷན་ཚོགས་འབདཝ་ད་འདི་ས་དང་འབྲེལ་བའི་གི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ལགས། གཞན་མི་ནང་ལུ་ང་ལགཔ་རྐྱབ་མ་གཏོགས་མ་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་སེལ་མ་ཚུགས་ཟེར་ཞུ་ནི་སྦེ། ང་ར་གི་ཧོངས་ལས་འདི་སྟབས་བདེཝ་དང་མ་བདེཝ་ག་དེ་སྦེ་ཨིན་ན་ང་བཅས་ཡར་འབྲེལ་བ་ཡོད་པའི་གི་གཙུག་སྡེ་དང་ལྷན་ཁག་ལུ་ཡང་ང་ཕུལ་ཡི་ཟེར་ཞུ་ནི། དེ་སྦེ་ཉན་ཁུངས་མི་བཏུབ་པས་ལགས། ཁོ་ར་འབད་བ་ཅིན་ཁོ་ར་གི་ལམ་ལུགས་དང་བཅའ་ཁྲིམས་འདུག་ལགས། དེ་རིང་ཏེ་ང་ར་གིས་ལཱ་སླབ་ཚུགས་ནི་གི་ས་གོ་ར་མིན་འདུག་ལགས། དེ་འབད་ནི་ང་འབད་མ་ཚུགས་ཟེར་ཞུ་ནི། ཧེ་མ་མ་པ་ཐུགས་རྗེ་གནང་སྟེ་སྦེ་ཕྱག་ལཱ་གནང་ནུག། དེ་འབདཝ་ད་ལུ་དབང་ཚད་མ་ཐོབ་པས་ལགས། ད་ག་དེམ་ཅིག་སྦེ་བློན་ཆེན་སྦེ་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འབྲུག་གི་བློན་ཆེན་སྦེ་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་གཙུག་སྡེ་དང་གཙུག་སྡེ་གི་བར་ན་གཅིག་གིས་ཞུ་མི་འདི་གཅིག་གིས་གསན་མ་ཚུགས་པར་དབང་ཚད་རང་དབང་གི་དབང་ཚད་ལས་བརྟེན་ཞིནམ་ལས་བསྒྱུར་བཅོས་འབད་མ་ཚུགས་པའི་གི་གནད་དོན་དང་གདོང་ལེན་ལས་བརྟེན་ཏེ་སྦེ་ད་རེས་ལོ་རྒྱུས་འདྲཝ་མ་འདྲཝ་ལེ་ཤ་ཐོན་མི་འདི་ཨིན། ཏེ་ནཱ་བློན་ཆེན་གྱི་གོ་གནས་བཞེས་བཞེསཔ་འདྲཝ་ཅིག་འབད་བ་ཅིན་ད་ལྟོ་གི་ཏེ་ད་ཨ་ཙི་ཙི་སྒྲིག་སྒྲིག་འབད་མ་ཚུགས་མི་འདི་ཚུ་ཐབས་ལམ་སོ་སོ་ཅིག་ག་དེ་སྦེ་བཏོན་ཏེ་སྦེ་ག་དེ་སྦེ་སྒྲིག་སྒྲིག་འབད་ནི་ཨིན་ན་ལགས། ཨ་ནི་གསུང་གནང་ཤིག་ལགས། ལགས་སོ་ལགས། ང་ར་གི་ཉམས་མྱོང་འབད་བ་ཅིན་ཏེ་ལགས། ག་ར་པི་ཨར་ཨིན་པས་ཟེར་ཞུ་ནི་སྦེ་ལགས། པར་སོ་ནཱལ་རི་ལེ་ཤཱན་ལགས། པར་སོ་ནཱལ་རི་ལེ་ཤཱན་ར་ཡོད་པ་ཅིན་ཏེ་ག་ཅི་ར་འབད་རུང་ང་བཅས་འབད་ཚུགས་པས་ཟེར་ཞུ་ནི་སྦེ། ཏེ་ང་གོ་སྐབས་ཅིག་ལེན་ཏེ་སྦེ་གལ་སྲིད་མི་སེར་གྱི་རྒྱབ་སྐྱོར་ཡོད་ན་བྷུ་ཊཱན་རྟེན་འབྲེལ་པར་ཊི་གཞུང་སྐྱོང་ང་བློན་ཆེན་འབད་བ་ཅིན་ཨ་ནི་བང་བཙོང་ནི་མེན་ཟེར་ཞུ་ནི་སྦེ། མཉམ་རུབ་ཀྱི་ཐོག་ཁ་ལས་གསུང་གྲོས་བྱུང་སྟེ་གིས་སྦེ་སྟབས་མ་བདེཝ་ཚུ་ག་དེ་སྦེ་སྟབས་བདེ་ཏོག་ཏོ་བཟོ་ན་མཉམ་རུབ་ཀྱི་ཐོག་ཁ་ལས་སེལ་ནི་གི་གོ་སྐབས་འདུག་ཟེར་ཞུ་ནི། དེ་ང་ར་གི་གཙོ་རིམ་དང་པ་ནི་ཨིན་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས། སྐར་ཆ་30དེ་ང་ཅིག་ཞུ་དགོ་ནི་མས་ལགས། ད་ནཱ་གི་ཁས་བླངས་ནང་ལུ་ཅིག་ག་འདུག་ཟེར་བ་ཅིན་ང་བཅས་ར་གི་ཏེ་ད་ལཱ་གཡོག་འདི་ཚུ་ཉེན་སྲུང་དང་ལྡན་པའི་བཟོ་ནི་ཟེར་ལགས། དེ་གི་ཁས་བླངས་ཅིག་བཙུགས་ཏེ་སྦེ་འདུག་པ་ལགས། ད་རེས་ནངས་པ་འཕྲུལ་རིག་གོང་འཕེལ་འགྱོ་བའི་གི་གནས་སྟངས་འདི་ནང་ལུ་ག་ར་འཕྲུལ་རིག་ལས་བརྟེན་ཏེ་སྦེ་ལཱ་གཡོག་ག་ར་འཕྲུལ་རིག་གི་ཐོག་ལས་སྦེ་མཛདཔ་མས་ལགས། ལཱ་འབད་མི་གི་མི་ངོམ་ངོ་རྐྱང་སྦེ་ཡོད་མི་ཚུ་ཉེན་སྲུང་ག་དེ་སྦེ་བཞག་ནི་ཨིན་ན་ཅིག་ལགས། ད་བློ་རིག་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ། གལ་ཏེ་ཆེ་དེ་སྦེ་ད་ལྟོ་ང་བཅས་ཀྱི་གནས་སྟངས་འདི་གནས་ཚུལ་འདི་ག་དེ་སྦེ་ཨིན་ན་འདི་མཁྱེན་དགོ་ཟེར་ཞུ་ནི་སྦེ། ག་ར་ང་བཅས་ཀམ་པིའུ་ཊར་འདི་བློ་རིག་འདི་ང་བཅས་སྤྲོད་མི་ཚུགས་པས་ཟེར་ཞུ་ནི་སྦེ། ལགས་བཀའ་དྲིན་ཆེ་ལགས། མ་པ་དེ་ཁ་གསལ་སྦེ་ཏེ་གསུང་ནིའི་གོ་སྐབས་འདི་ནངས་པ་གནངས་ཚེ་བསྐུལ་དྲགས་ནང་བྱོནམ་ད་ལུ་ཕུལ་གེ་ཞུ་ནི་ལགས། ད་རེས་ནཱ་དུས་ཚང་སོང་ལགས། ད་དེ་བཟུམ་སྦེ་ར་ང་གིས་མི་སེར་དམངས་གཙོ་ཚོགས་པའི་གི་ཏེ་ད་སྲིད་འཛིན་ལུ་སྐར་མ་5གི་ཚོགས་པའི་གི་ལྟ་བ་དང་གཞི་རྩ་ཁས་བླངས་འདི་ཞུ་ན་ཞུ་གེ་ལགས། ད་ཅོག་ར་འཐདཔ་སྦེ་ར་ཏེ་ཕྱག་དབང་དང་འདི་ཚུ་གཞན་ད་ནཱ་གིས་ཕུལ་ད་ཡི། ང་རའི་ཁ་ཐུག་ལས་དྲན་གསོ་ག་ནི་ཡང་མི་ཕུལ། དང་པ་ར་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་ལུ་ད་རེས་ཀྱི་རྩོད་བསྡུར་འདི་འགོ་འདྲེན་འཐབ་གནང་མི་འདི་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་སྦེ་ཏེ་ནཱ་ང་བཅས་རྩོད་བསྡུར་འདི་ གཟིགས་པར་བྱོན་གནང་མི་དེ་ལས་རྒྱང་མཐོང་གི་ཐོག་ལས་སྦེ་གཟིགས་པར་བྱོན་གནང་མི་ག་ར་ལུ་ཏེ་བྱོན་པ་ལེགས་སོ་དང་བཅས་པའི་བཀའ་དྲིན་ཆེ་ཟེར་ཞུ་ནི། དེ་ལས་ང་ར་གི་ནཱ་མཉམ་རུབ་སྦེ་གཙོ་འཛིན་ཁག་བཞི་འདུག། ད་རུང་ཏེ་ཁོང་ག་ར་ད་རེས་ང་བཅས་ར་གི་རྒྱལ་ཁབ་ཁག་ཆེཝ་ད་ལུ་ཏེ་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བདེ་ལེགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་སྔར་ལས་དྲག་པའི་འབྲུག་རྒྱལ་དམངས་གཙོ་ཚོགས་པའི་དམ་བཅའ་ཟེར་ཨིན། ཨིནམ་ད་ལུ་ང་བཅས་2008་ཀྱི་ལྟ་བ་ད་ཁ་གིས་སླབ་སོ་གིས་ཐུབ་ཟེར་མི་འདི་མ་བརྗེད་ཟེར་ཞུ་ནི། འདི་ང་བཅས་ཀྱི་གཞི་རྩ་སྦེ་སེམས་ཁར་མནོ་བསམ་བཏང་སྟེ་ཡོད། དེ་བཟུམ་སྦེ་དབང་ཚད་ཕྱིར་སྤེལ་གྱིས་ཡང་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགསཔ་ལས་བརྟེན་ཏེ་གིས་སྦེ་དེ་ཡང་ད་ང་བཅས་ཀྱི་ལྟ་བ་འདི་མེན། དེ་འབདཝ་ད་ལུ་གཞི་རྩ་བཟུམ་སྦེ་ར་མནོ་བསམ་བཏང་སྟེ་ཡོད་ཟེར་ཞུ་ནི། ད་ང་བཅས་ཀྱིས་བསྟུན་གྲོས་ག་ཏེ་ར་འབད་རུང་ཏེ་ང་བཅས་རྒེད་འོག་ནང་ལས་ཕར་བསྟུན་གྲོས་འབད་འབདཝ་ད་ལུ་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་རྒྱལ་ཁབ་ཀྱི་མཐའ་དོན་མི་སེར་གྱི་རེ་འདུན་ད་རེས་རྒྱལ་ཁབ་ཀྱི་གནས་སྟངས་ཏེ་ང་བཅས་ཀྱིས་གཟིགས་མཇལ་འབདཝ་ད་ལུ་ཏེ་ང་བཅས་ཀྱི་ལྟ་བ་འདི་སྔར་ལས་དྲག་པའི་འབྲུག་རྒྱལ་དམངས་གཙོ་ཚོགས་པའི་དམ་བཅའ་ཟེར་ཏེ་བཟོ་སྟེ་ཡོད་ཟེར་ཞུ་དོ། ད་སྔར་ལས་དྲག་པའི་འབྲུག་རྒྱལ་ཟེརཝ་ད་ལུ་སྔར་ལས་དྲགཔ་ཟེརཝ་ད་ལུ་དེ་གི་དོན་དག་ཏེ་བཅུད་བསྡུས་ཏེ་གིས་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་འདི་ཚར་གཅིག་བ་གཅིག་བཙན་ཏོག་ཏོ་བཟོ་ནི་ཟེར་བའི་གི་ལོ་རྒྱུས་ཨིན། དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ཀྱི་ཞི་བདེ་དང་དགའ་སྐྱིད་ཡང་ཧེ་མ་བ་དྲགཔ་སྦེ་ཏེ་བཟོ་དགོ་ཟེར་བའི་གི་ཏེ་ལོ་རྒྱུས་ཨིན། ང་བཅས་ཀྱི་མི་སྡེ་དཔལ་འབྱོར་གོང་འཕེལ་གྱི་རིམ་པ་བཞིན་དུ་ཡང་བསྐལ་པ་མ་སྟོངས་ཀྱི་བར་དུ་ཏེ་ཚར་གཅིག་བ་གཅིག་བདེན་འདི་བཟོ་དགོ་ཟེར་བའི་གི་ལོ་རྒྱུས་ཨིན་ཟེར་ཞུ་ནི། ཏེ་ད་རེས་ཀྱི་གནས་སྟངས་བལྟ་བ་ཅིན་ད་གྲོང་གསེབ་ནང་ལས་ཕར་བཞུགས་མི་ཚུ་ཏེ་གོང་འཕེལ་གྱི་ཞབས་ཏོག་དང་མཐུན་རྐྱེན་ཐོབ་ནི་མེདཔ་ལས་བརྟེན་ཏེ་གིས་སྦེ་ཕྱེད་ཀ་ཤོར་ཏེ། ད་ང་བཅས་ར་གི་ཚོང་རྐྱབ་མི་ཚུ་ཚོང་ལམ་ཚུ་མེདཔ་ཐལཝ་ལས་བརྟེན་ཏེ་གིས་སྦེ་ཏེ་ཕྱེད་ཀ་ཤོར་ཏེ། ད་ལོ་གཅིག་བ་གཅིག་ང་བཅས་ར་གི་ན་གཞོན་ཚུ་ཏེ་ཕྱིའི་རྒྱལ་ཁབ་ནང་ལུ་གནས་སྤོ་འགྱོ་བའི་ཁར་ཞི་གཡོགཔ་ཚུ་ཡང་གནས་སྤོ་འགྱོ་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ར་གི་ས་གོ་འདི་གུང་སྟོངམ་གི་ས་གོ་ཨིན། ད་རེས་འབདཝ་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་སྟོངམ་ཐོན་ནི་གི་ཏེ་ས་གོ་ཡོད། ང་བཅས་ར་གི་རྒྱལ་ཁབ་ནང་ལུ་ཕ་སྡོད་ས་བུ་སྡོད་ནི་གི་མ་ཐོབ་པའི་གི་ས་གོ་ཡོད་ཟེར་ཞུ་ནི། བཅུད་བསྡུ་བསྡུ་ཞུ་བ་ཅིན་སྔར་ལས་དྲག་པའི་འབྲུག་རྒྱལ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་སྲོག་སྐྱབས་འབད་དེ་གིས་སྦེ་གོང་འཕེལ་བཏང་ནི་གི་ཏེ་ང་བཅས་ཀྱི་ལྟ་བ་ཨིན་ཟེར་ཞུ་ནི། ད་ང་བཅས་ཀྱི་དམངས་གཙོ་ཚོགས་པའི་དམ་བཅའ་ཟེརཝ་ད་ལུ་ད་དམ་བཅའ་ཟེར་ཚུ་བཀོད་མི་འདི་ག་ར་གིས་ཏེ་ང་བཅས་ཀྱིས་འབད་ནི་ཨིན་བྱིན་ནི་ཨིན་བཅའ་ནི་ཨིན་ཟེར་མི་འདི་མང་ར་མངམ་སྦེ་ཏེ་ཞུ་ཞིནམ་ལས་ཏེ་ཤུལ་ལས་འབད་ནི་མིན་འདུག་ཟེར་བའི་གི་ཏེ་མི་སེར་ཚུ་གི་ཐག་བཅད་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཡང་ཏེ་འཛོམས་དཔང་ད་ང་བཅས་ར་གི་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་ཚུ་ཡོད་བཙུགས་ཏེ་གིས་སྦེ་ང་བཅས་ཀྱིས་དམ་བཅའ་ཕུལ་དོ་ཟེར་ཞུ་ནི། དམ་བཅའ་ཟེརཝ་ད་ལུ་གྲོང་གསེབ་ནང་ལས་ཕར་སྡོད་མི་ཏེ་མི་སེར་ཚུ་མང་ཤོས་ས་དམ་པ་ཚུ་ཨིན་མས། ད་ཁོང་ཆ་ཁྱབ་ཀྱི་དོན་ལུ་ག་རི་ལམ་ཚུ་ལེགས་བཅོས་འབད་དགོ་པས། སོ་ནམ་ཞིང་ལམ་ཚུ་ག་ར་མེདཔ་ཐལ་སོ་ནུག་ལགས། སོ་ནམ་ཞིང་ལམ་མེན་པར་རྒེད་འོག་ལྟེ་བ་གི་ལམ་དེ་ཚུ་ད་དེ་ལས་གཞི་རྟེན་མཁོ་ཆས་གཞན་གློག་མེ་ཏེ་ཨ་ནི་བརྟན་ཏོག་ཏོ་སྦེ་བཟོ་བྱིན་དགོ་པས། ཆུ་མ་ཐོབ་ས་ཆུ་བྱིན་དགོ་པས། ད་རེས་ནངས་པ་ཕོན་ཡང་ལེགས་ཤོམ་སྦེ་བདའ་མི་ཟུན་པས་ཟེར་ཞུ་ནི། གསོ་བ་གི་ཐད་ཁར་ལྷོདཔ་ད་ལུ་རྒེད་འོག་གི་སྨན་ཁང་ནང་ལས་ཕར་དྲུང་འཚོ་བཏང་དགོ་པས། ཤེས་རིག་གི་ཐད་འབད་བ་ཅིན་སློབ་གྲྭ་ལྟེ་བ་དང་སྤྱི་འོག་གི་སློབ་གྲྭ་འགོ་བཙུགས་དགོ་པས། པ་ཝར་ཊི་ལར་འཕྲུལ་གླང་པ་ཝར་ཊི་ལར་ཉོ་ནི་གི་དོན་ལུ་ཉོ་དགོ་མནོ་རུང་ལོན་མེདཔ་ལས་བརྟེན་ཏེ་གིས་སྦེ་ལོན་མ་ཐོབ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འབད་བ་ཅིན་སྐྱེད་མ་ཐོབ་པའི་གི་སྐྱེད་མ་ཕོག་པའི་གི་ལོན་བྱིན། དེ་ལས་ཏེ་རང་གི་སོ་ནམ་གྱི་ཞིང་གི་ར་བ་ཚུ་ཏེ་ང་བཅས་ཀྱིས་ཅེན་ལིངཀ་གི་ཕེན་སིང་བྱིན་ནི་སྦེ་ཏེ་ཨ་ནི་དམ་བཅའ་ཕུལ་ཏེ་ཡོད། དེ་ལས་ཉེན་བཅོལ་འདི་ད་ལྟོ་འདི་ཧེ་མ་15000་རེ་འབད་མི་འདི་ང་བཅས་30000་ལུ་སེང་ད་རུང་100050་ཐོབ་སྦེ་ལམ་ལུགས་ཚུ་ག་ར་གློག་མེ་གི་ལས་འགུལ་ལེ་ཤ་བཟོ་དགོ་པས། དེ་ལས་ང་བཅས་ཨ་ནི་གི་ལྟེ་བ་དཔལ་འབྱོར་གྱི་ལྟེ་བ་དང་གསར་སྤང་དང་བསམ་རྩེ་ངང་ལམ་དང་རྐང་སྣུམ་བཟོ་དགོ་པས། ན་གཞོན་ཚུ་གི་དོན་ལུ་ཕྱི་རྒྱལ་ལས་ཕར་ལཱ་འབད་ནི་གི་དོན་ལུ་སྐྱིན་འགྲུལ་བྱིན་དགོ་པས། ཞི་གཡོགཔ་ཚུ་ལུ་ཏེ་ཁོང་ར་གི་ད་ཀོན་ཊེཀཊ་ཝར་ཀར་ལེ་ཤ་འདུག། ཁོང་ཆ་ཁྱབ་རེ་གུ་ལ་རའིཛ་འབད་དགོ་པས། གཏན་འཁེལ་སྦེ་བཟོ་དགོ་པས། PWD ལཱ་འབད་མི་ཚུ་ཏེ་ཁོང་ཆ་ཁྱབ་ལུ་ཕོགས་ག་ནི་ཡང་མི་ཐོབ་པས། 250་རེ་གིས་མི་ཐོབ་པས་ཉིནམ་རེ། ཨ་ནི་འདི་ཉུང་ཤོས་འདི་ང་བཅས་ཀྱིས་ལོག་ལྟབ་སྦེ་ཡར་སེང་དགོ་པས་ཟེར་ཞུ་ནི། ཏེ་གཅིག་བསྡུས་ཏེ་ཞུ་བ་ཅིན་སྔར་ལས་དྲག་པའི་འབྲུག་རྒྱལ་དམངས་གཙོ་ཚོགས་པའི་དམ་བཅའ་ཟེརཝ་ད་ལུ་རྒྱལ་ཁབ་མདུན་དུ་སྤོ་སྟེ་གིས་སྦེ་གོང་འཕེལ་ཐལ་ཚར་བའི་གི་རྒྱལ་ཁབ་བཟོ་ནི་ལུ་ཏེ་ཞུཝ་ཨིན་ཟེར་ཞུ་ནི། ལགས། ད་སྐར་མ་ང་གིས་གོ་སྐབས་འདི་ཕུལ་ཡི་ལགས། ད་ང་བཅས་དུས་ཚོད་དང་འཁྲིལ་ཞིནམ་ལས་ད་འདི་ནང་ལུ་སྐར་མ་10་གྱི་ཏེ་ད་ནང་འཁོད་ཀྱི་དྲི་ལན་ཅིག་ཡོད་ལགས། ཏེ་ད་ཕྱི་ཁར་བསྟུན་གྲོས་མ་གནང་པ་ཅིན་ཕྱག་ཡར་སེང་གནང་ཞུ་ནི་ལགས། ཕྱག་ཡར་སེང་བཀའ་དྲིན་བསྐྱང་གནང་ལགས། ལགས། འབྲུག་ཕུན་ཚོགས་པའི་གི་སྲིད་འཛིན་གྱིས་ ལགས། བཀའ་དྲིན་ཆེ་མི་གཙོ་འཛིན། ངེ་གི་དྲི་བ་འདི་ད་ནཱ་གིས་མཁྱེན་ལགས། ཁ་ཙ་ཁ་ཉིནམ་གསར་ཤོག་ནང་ཐོན་ནུག། ནཱ་གིས་ཡོངས་གྲགས་ལུ་ད་གོམས་འདྲིས་ལྟ་སྐོར་དུས་སྟོན་ནང་བྱོནམ་ད་ལུ་ག་ཅི་གསུངས་ནུག་ཟེར་བ་ཅིན་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྦེ་ཐོབ་པ་ཅིན་ཏེ་ཕྱག་དངུལ་འདི་ཚུ་ག་ར་ད་གྲ་སྒྲིག་སྦེ་ཡོད་ཟེར། ད་ཨ་ནི་འདི་ཏེ་ང་བཅས་ཀྱི་གཞུང་གི་ལམ་ལུགས་དང་འཁྲིལཝ་འདྲཝ་ཅིག་འབད་བ་ཅིན་ཧེ་མ་ནཱ་བློན་ཆེན་སྦེ་འདི་བཞུགསཔ་ད་ཡང་ཏེ་གཞུང་ལས་བཀའ་རྒྱ་ཅིག་ཡོད་ལགས། ང་བཅས་སྤྱི་ཚོགས་ཀྱི་འཐུས་མི་ཨིན་རུང་ཡང་ཏེ་ཏི་རུ་འདི་ཚུ་རང་གིས་འཚོལ་མི་ཆོག་ཟེར། ཏེ་འཚོལ་དགོ་པ་ཅིན་གཞུང་གི་ཡིག་ཚང་བརྒྱུད་དེ་སྦེ་འཚོལ་དགོ་ཟེར། ཨ་ནི་བཟུམ་གྱི་རྒྱལ་ཁབ་ནང་ལུ་ལམ་ལུགས་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ནཱ་གིས་ཏི་རུ་འཚོལ་ཡི་ཟེར་མི་འདི་དང་པ་གསུངས་མི་འདི་བདེན་ག། ཏེ་བདེན་པ་ཅིན་འདི་ལམ་ལུགས་ག་དེ་སྦེ་ཏེ་སོ་སོ་ཨིན་ན་འདི་ལམ་ལུགས་འདི་ལེགས་ཤོམ་ཨིན་མས་ག་ཟེར་མི་ཅིག་ཨ་ནི་ཅིག་གསུང་གནང་པ་ཅིན་ལགས། བཀའ་དྲིན་ཆེ། ད་གཞུང་སྐྱོང་གི་འཆར་དངུལ་གྱི་དོན་ལུ་སྲིད་བྱུས་དང་འཁྲིལ་ཏེ་ར་ལཱ་འབད་དགོ་ཟེར་ཞུ་ནི། སྲིད་བྱུས་དང་འཁྲིལ་ཏེ་ར་ཕྱག་ཞུ་དགོ། ང་ར་གིས་མི་སེར་ཚུ་དང་གཅིག་ཁར་གྲོས་བསྟུན་འབདཝ་ད་ལུ་ང་ར་གིས་གོ་བརྡ་ལེགས་ཤོམ་སྦེ་སྤྲོད་མ་ཚུགས་པར་ཡང་ཞུཝ་ད་ལུ་རོགས་གསང་ལང་སྟེ་གིས་སྦེ་གོ་བརྡ་ཏེ་འཛོལ་ཏེ་གིས་སྦེ་ལན་ལན་མི་འོང་ག་མི་ཤེས་ཟེར་ཞུ་ནི། ཕྱི་རྒྱལ་ལས་ཕར་འགྱོ་སྟེ་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ཕྱིའི་མ་རྩ་གཞི་བཙུགས་འབད་ཚུགས་མི་འཚོལ་ཡི་ཟེར་ཞུ་ནི་ལགས། FDI། ཨ་ནི་འབདན་ང་རྒྱལ་ཁབ་ཏེ་10ལྷག་ཅིག་ནང་འགྱོ་སྟེ་གིས་སྦེ་ཚར་25དེ་ཅིག་གི་འགྱོ་སྟེ་གིས་སྦེ་མི་ཕྱུགཔོ་ཚོང་པ་སྦོམ་ཁོང་ཆ་ཁྱབ་བསྟུན་གྲོས་འབད་དེ་གིས་སྦེ་ང་བཅས་རའི་གི་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་བ་ཅིན་ཏེ་ཁོང་ལུ་གོ་སྐབས་ག་དེ་སྦེ་ཡོདཔ་ཨིན་ན་ང་བཅས་ལུ་ག་དེ་སྦེ་ཕན་ཐོགསཔ་ཨིན་ན་ཤེས་ཞུཝ་ད་ལུ་གནམ་མེད་ས་མེད་སྤྲོ་བ་ལེན་ཏེ་འདུག་ཟེར་ཞུ་ནི། ལགས། གཞན་མི་ལགས། འབྲུག་མཉམ་རུབ་ཚོགས་པའི་གི་སྲིད་འཛིན་གྱིས་ལགས། ལགས། ད་ནི་མ་རྩ་འཚོལ་ཆོག་མ་ཆོག་པའི་སྐོར་ལས་གནམ་མེད་ས་མེད་ང་ཞུ་དགོ་མནོ་མེད་ཟེར་ཞུ་ནི་སྦེ། ཏེ་ལམ་ལུགས་དང་ཁྲིམས་ལས་ཐད་རི་བ་རི་འགལ་བའི་གི་ཕྱག་ལཱ་འབད་ནི་དེ་གིས་ཏེ་དེ་གུ་ལུ་རྩིས་ཞིབ་ཕུལ་དགོཔ་མིན་ནུག་ཟེར། ང་རའི་དྲི་བ་འདི་འབད་བ་ཅིན་ཏེ་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་སྒེར་གྱི་ཊེ་ལི་བི་ཞཱན་ཅིག་གནང་ནི་ཨིན་ཟེར་འདུག་ལགས། ད་ཨ་ནི་འདི་ང་བཅས་གཞུང་སྐྱོང་སྡོད་པའི་སྐབས་ལུ་སྒེར་གྱི་ཊེ་ལི་བི་ཞཱན་བཙུགས་ནི་གི་གནང་བ་ཞུ་མི་ཁོང་སྒེར་སྡེ་གཉིས་དེ་ཅིག་ལྷོད་ཅི་ཟེར་ཞུ་ནི་སྦེ། དབྱེ་བ་ཅིག་ཅེག་བལྟ་འབདཝ་ད་ལུ་རྒྱལ་ཁབ་འདི་ལམ་འཛོལ་བ་ཅིན་ཨ་ནི་ལས་མི་འཛོལ་ག་ཟེར། ཡོད་མི་གི་དབང་དུ་ལུ་མི་ཐལ་ག་ཟེར། སྲིད་དང་ཐལ་བ་ཐ་དད་སྦེ་བཞག་ཚུགས་ག་ཟེར་གྱི་ཚ་གྱང་གནམ་མེད་ས་མེད་ལངས་ཏེ་ང་ར་དགོངསམ་ཞུ་འོང་མི་ང་ནི་ང་ཡི་གུ་འདི་མི་བཏང་ཡི་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་དེ་གནང་ར་གནང་གནང་ཟེར་ལགས། རྒྱལ་ཁབ་འདི་སྐྱེལ་ས་མི་སྐྱེལ་ག་ཟེར། མི་སེར་ཚུ་ལུ་ལྕོགས་གྲུབ་ཡོད་པ་ཅིན་ཚོང་པ་ཚུ་ལུ་ལྕོགས་གྲུབ་ཡོད་པ་ཅིན་གོ་སྐབས་ཕུལ་དགོ་ཟེར་ཞུ་ནི། རྒྱལ་ཁབ་ཀྱི་གནས་ཚུལ་རྒྱལ་ཁབ་ཀྱི་ལམ་ལུགས་རྒྱལ་ཁབ་ཀྱི་སྐོར་ལས་ང་བཅས་རའི་གི་རྒྱལ་ཁབ་ནང་མ་དོ་བར་ཕྱིའི་རྒྱལ་ཁབ་ནང་ལས་ཕར་ཡང་ཏེ་ཁྱབ་ཚུགས་ཟེར་ཞུ་ནི། ཏེ་ང་ར་གིས་གོ་བརྡ་བཟུམ་ཅིག་འབད་བ་ཅིན་ས་མུ་ཟེར་མི་གི་ཨོ་ཊི་པི་ཅིག་ཡོད། ཏེ་ཁོང་གིས་འདི་ད་སྒེར་གྱི་ཐོག་ལས་སྦེ་ཊེ་ལི་བི་ཞཱན་བཟུམ་ཅིག་ཏེ་འགོ་བཙུགས་ཆོག་པའི་གི་གནང་བ་ཡང་གནང་ཡི་ཟེར་ང་ནེམ་ཅིག་གོ་ཡི་ཟེར་ཞུ་ནི། ལགས། གཞན་མི་སྲིད་འཛིན་ཚུ་གི་ཁ་ཐུག་ལས་ལགས། ཨ་ནི་གཅིག་གིས་ཞུ་ས་ཅིག་ལས་དེ་གིས་རྗེས་སྙེམས་ཏེ་སྦེ་ཞུ་ད་མི་ཞུ་ཟེར་མི་ལན་འདི་ཏེ་ད་ཡིད་ཚིམ་ཏོག་ཏོ་སྦེ་ཐུགས་ལུ་བབ་ཏོག་ཏོ་སྦེ་མ་ཐོབ་འགྱོ་ཅིག་འབད་བ་ཅིན་དེ་གིས་ད་དང་པ་ར་ང་གིས་ཕྱག་ཡར་སེངམ་ད་ལུ་ད་འབྲུག་མཐུན་སྒྲིལ་ཚོགས་པའི་སྲིད་འཛིན་ལུ་ཕུལ་དགོ་ནི་མས་ལགས། བཀའ་དྲིན་ཆེ། ད་མ་པ་ཏེ་གཞི་རྩ་ལྟ་བ་ཡང་ཏེ་ཧེ་མ་ཡང་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར། ད་རེས་ཏེ་ཡ་མཚན་ཆེ་ཏོག་ཏོ་འདུག་ཟེར་ཞུ་ནི་སྦེ། སྔར་ལས་ལྷག་པའི་གི་འབྲུག་ཡུལ་ཟེརཝ་ད་ཏེ་བཀྲ་ཤིས་བདེ་ལེགས་ཡོད་ལགས། ད་མེན་ཏེ་དེ་འདི་སྦེ་རེ་ཞུ་ལགས། ད་འདི་ནང་ལུ་ཅིག་ད་སྔར་ལས་ལྷག་པའི་འབྲུག་ཡུལ་ཟེརཝ་ད་ལུ་ཏེ་ད་དང་པ་ཅིག་ལུ་ལྡོག་ཕྱོགས་སྦེ་འགན་འཁྲི་བཞེས་ཏེ་གི་སྦེ་བཞུགས་ནུག། དེ་གི་ཤུལ་མ་དོ་རུང་གཞུང་ཕྱོགས་སྦེ་འགན་འཁྲི་བཞེས་ཏེ་གི་སྦེ་བཞུགས་ནུག། ཏེ་འདི་ནང་ལུ་ཚུན་ཚོད་ཀྱི་ལོ་10ནང་འཁོད་ལུ་ཏེ་མཛད་མ་ཚུགསཔ་འདི་ག་ཅི་སྦེ་ཐོབ་ཐོབ་ཨིན་ན། ད་ནཱ་ལས་ཕར་ལུ་གོ་སྐབས་ཡོད་པ་ཅིན་ག་དེ་སྦེ་མཛད་ཚུགསཔ་གི་ཏེ་རེ་འདོད་ཡོདཔ་ཨིན་ན། ཨ་ནི་ཅིག་ཐད་ཀར་དུ་དཔྱད་འབད་བ་ཅིན་སྤུ་ན་གཙང་ཆུ་གི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འོང་འབབ་ཆེ་ཏོག་ཏོ་ཡང་དེ་མས། ཏེ་ད་རེས་འབད་བ་ཅིན་གུ་སྦོམ་འདི་ལས་ཐོབ་སྟེ་སྡོད་ནུག། ཏེ་ད་ནཱ་བཞུགས་མི་ག་ར་ཏེ་ལྡོག་ཕྱོགས་གཞུང་ཕྱོགས་ག་ར་མཛད་མི་ཙང་ཙང་ར་མས། ཏེ་ཨ་ནི་ག་དེ་སྦེ་འཐུས་ཤོར་སོཔ་ཨིན་ན། ཨ་ནི་སྔར་ལས་དྲགཔ་ཅིག་ད་ད་ལྟོ་ཐུགས་ཐག་བཅདཔ་འདྲཝ་ཅིག་འབད་བ་ཅིན་ཌེམ་རྐྱབ་ནི་སྨོ་བ་རཱཇ་རྐྱབ་ནི་སྨོ་ཨ་ནི་ཅིག་གསུང་གནང་ཟེར། སྔར་ལས་དྲག་པའི་འབྲུག་ཡུལ་ཟེརཝ་ད་ལུ་ཏེ་ང་བཅས་དམངས་གཙོ་ཚོགས་པ་གཞུང་གཉིས་པ་གི་སྐབས་ལུ་ཕྱག་ཞུཝ་ད་ལུ་ཏེ་མ་བཏུབ་བཏུབ་སྦེ་ཕྱག་ཞུ་ཡི། དེ་སྒང་ནཱ་ཡང་ལྡོག་ཕྱོགས་ཀྱི་འཐུས་མི་སྦེ་བཞུགས་ལས་བརྟེན་ཏེ་གི་སྦེ་ནཱ་གིས་ཡང་ཏེ་མཁྱེན་ཟེར་ཞུ་ནི། ད་སྔར་ལས་དྲག་པའི་འབྲུག་ཡུལ་འདི་ཧེ་མ་བ་དྲགཔ་སྦེ་བཟོ་དགོ། ད་རེས་ཀྱི་གནས་སྟངས་སྐྱོ་སི་སི་གུ་ལྷོད་ཅི། ད་རེས་བ་དྲགཔ་སྦེ་བཟོ་དགོ། བཟོ་བ་གིས་མ་ཚད་བསྐལ་པ་མ་སྟོང་གི་བར་དུ་ཉིནམ་གཅིག་བ་གཅིག་དྲགཔ་སྦེ་ཉིནམ་གཅིག་བ་གཅིག་སྒྲིང་སྒྲི་སྦེ་ཏེ་བཟོ་ཚུགསཔ་སྦེ་ཏེ་བཟོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། གསུངས་ལགས། ལགས། ད་ཅི་དྲི་བ་བཀོད་མི་གི་ལན་འདི་བསམ་མ་རྫོགས་ནི་འདི་གིས་ཚར་གཅིག་གོ་སྐབས་ཞུ་དོ་ཞུ་ནི་སྦེ། མ་པ་འདི་ས་མུ་དང་OTT platforms གི་དང་ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་རྩིས་ཁྲ་ནང་ཡོད་མི་གི་སྒེར་གྱི་ཊེ་ལི་བི་ཞཱན་གནང་ནི་ཟེར་མི་འདི་སྒྲ་ཡི་ལུང་ར་མེད་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཊེ་ལི་བི་ཞཱན་གཉིས་དགོ་པས་ཟེར་མི་གི་སྒེར་གྱི་ཚོང་པ་གཉིས་ང་བཅས་ལུ་གནང་། དེ་དབྱེ་བ་ཅིག་ལེགས་ཤོམ་སྦེ་དཔྱད་བལྟ་སྦེ་འབདཝ་ད་ལུ་ད་མ་རྒྱལ་ཁབ་གཞན་ཁར་བཟུམ་སྦེ་ཡོད་མི་གི་དབང་དུ་ལུ་མི་ཤོར་ག་ཟེར། གཙོ་བོ་གཙོ་ར་ད་རེས་ནངས་པ་ང་བཅས་མི་སེར་ཁྱབ་བསྒྲགས་རེ་འབད་གནས་ཚུལ་རེ་བཏང་སྦེ་འབདཝ་ད་ལུ་ཡོད་མི་གི་དབང་དུ་ལུ་ག་དེ་སྦེ་ཤོར་སྨོ་ཟེར་བ་ཅིན་སྲིད་ཀྱི་དབང་དུ་ལུ་ཤོར་འོང་ལགས། ལགས་ལགས། ཨ་ནི་ཅིག་སྦེ་བཞག་དགོ་ནི་མས་ལགས། ད་དྲི་བ་རིང་ར་རིང་མི་ག་ལས་གཙོ་བོ་ར་ལན་འདི་ཐུགས་ལུ་མ་བབ་པ་མེད་པ་ལགས། མི་སེར་ཚུ་ལུ་བློ་གཏད་ཚུགས་ཟེར་ཞུ་ནི། ཏེ་ང་བཅས་ཀྱིས་ཞིབ་དཔྱད་མ་བཏུབ་བཏུབ་སྦེ་འབད་དེ་གིས་འབད་རུང་ལྕོགས་གྲུབ་ཡོད་མི་ཏེ་ཁོང་ཆ་ཁྱབ་ལུ་ང་བཅས་ཀྱིས་རྒྱབ་སྐྱོར་རེ་འབད་འོང་ཟེར་ཞུ་ནི། ད་ང་བཅས་གསར་ཤོག་འབད་བ་ཅིན་སྒེར་སྡེ་གི་གསར་ཤོག་ག་དེ་ཅིག་ཡོད། ཁོང་འཐུས་ཤོར་མེད་ར། ར་མེད་རུང་ཏི་རུ་བཟོ་མ་ཚུགས་རུང་ས་འགན་འདི་ཁོང་གིས་རྒྱལ་ཁབ་ཕྱག་ཞུ་དོ་ཟེར་ཞུ་ནི། ཅོག་ར་འཐདཔ་སྦེ་ལྕོགས་གྲུབ་ཡོད་པ་ཅིན་ང་བཅས་འགོ་བཙུགས་ར་ཚུགས་ཟེར་ཞུ་ནི། ལགས། ད་ཅི་གི་ནི་ལགས། ད་ཅི་ནཱ་མཐུན་སྒྲིལ་ཚོགས་པ་སྤུན་ཟླ་གཙང་ཆུ་གི་འདི་ལགས། ཏེ་གསུང་གྲོས་མ་བཏུབ་བཏུབ་སྦེ་གནང་ཡི། ཏེ་ང་རའི་དྲི་བ་ཐད་ཀར་དུ་ད་སྔར་ལས་དྲགཔ་འདི་སྤུན་ཟླ་གཙང་ཆུ་བཟོ་དགོཔ་འདུག་ཅིག་འབད་བ་ཅིན་རྒྱལ་ཁབ་ནང་ལས་ཏེ་གནམ་མེད་ས་མེད་མེད་ཐབས་མེདཔ་གི་ཅིག་མས། ད་ད་རེས་ང་བཅས་ཐེར་འབུམ་70་དེ་ཅིག་ཏེ་ནཱ་ཟད་འགྲོ་བཏང་སྟེ་ཡར་སོ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ནཱ་ང་བཅས་ར་དམངས་གཙོ་གི་གཙོ་འཛིན་ཧོངས་ཏོ་ལས་འབད་བ་ཅིན་ཏེ་སྔར་བ་དྲགཔ་སྦེ་བཟོ་དགོཔ་འདུག་ཅིག་འབད་བ་ཅིན་ཐུགས་ཐག་འདི་ཡང་ཌེམ་གནང་ནི་ན་བ་རཱཇ་གནང་ནི་ན་ཨ་ནི་གི་ཅིག་གསུང་ཚུགས་པ་ཅིན་ཟེར་དྲི་བ་འདི་ཨ་ནི་ལགས། དང་པ་ར་དང་པ་ར་འགན་ཁུར་འདི་གཞུང་གིས་བསྣམ་དགོ་ལགས། ད་ཅི་ཕུན་སུམ་ཚོགས་པ་གི་གཙོ་འཛིན་གྱིས་ཏེ་ཐེ་གཏོགས་མེདཔ་བཟུམ་སྦེ་མ་པ་གུ་ལས་གསུང་ནི་མི་འོང་། འགན་ཁུར་དང་འགན་འཁྲི་རང་ལུ་ཕོག་ཟེར་ཞུ་ནི། ད་ཌེམ་སྦེ་རྐྱབ་ན་བ་རཱཇ་སྦེ་རྐྱབ་ན་མཁས་མཆོག་ཚུ་གིས་ཏེ་མ་བཏུབ་བཏུབ་སྦེ་ཁོང་ཞིབ་འཚོལ་འབད་ཚར་ཡི། ད་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ང་བཅས་ཀྱིས་ཐག་བཅད་འོང་ཟེར་ཞུ་ནི། ཁོང་དང་གཅིག་ཁར་སྡོད་དེ་གིས་སྦེ་ད་ལྟོ་བྷུ་ཊཱན་རྟེན་འབྲེལ་པར་ཊི་གི་གཙོ་འཛིན་གྱིས་ཞུ་དོ་བཟུམ་སྦེ་མཐུན་ལམ་གུ་བཀལ་ཏེ་གིས་སྦེ་ཁུངས་བཀལ་ཏེ་གིས་སྦེ་ཐག་བཅད་ར་བཅད་རན་ཅི་ཨིན་ཟེར་ཞུ་ནི། གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཐག་བཅད་གེ་ཟེར་བའི་ལན་འདི་ཨ་ནི་མས་ལགས། ད་ང་ནཱ་འབྲུག་མཉམ་རུབ་ཚོགས་པའི་གི་སྲིད་འཛིན་ལུ་ཕུལ་གེ་ལགས། ད་ཕྱག་ད་ཅི་ནཱ་གིས་གསན་ཡི། ད་དཔེ་ར་ཕུལ་དགོ་པས་ལགས། ལགས། ད་ནི་གསུང་གྲོས་འདི་ཞིབ་ཞིབ་སྦེ་གནང་དགོ་པས་ཟེར་འབད་ནི་འདི་གིས་ད་དུས་ཚོད་ཐུང་ནི་འདི་གིས་སྦེ་ལོག་ཅི་ལོག་ཅི་ཞུ་མི་འདི་ཨ་ནི་ལགས། སྒེར་གྱི་རྒྱང་བསྒྲགས་ཅིག་བཙུགས་གནང་ད་པ་ཅིན་ཇོ་རྫུན་སྐྱེས་པའི་མགུ་ཞོ་ཟེར་མི་འདི་ཨིན། དེ་བ་ལས་ང་ལས་གསོལ་ཐབ་ཅིག་ཡོད་པས་ཟེར་ཞུ་ནི་སྦེ། དེ་ཁས་བླངས་རྩིས་ཁྲ་ནང་ལས་བཏོན་བཞག་ག་རེ་བཅང་ན་མ་གཞི་མི་སེར་ལྕོགས་གྲུབ་ཡོད་པ་ཅིན་འདི་ཐོབ་ཟེར་ཨིན་མས། དེ་འབདཝ་ད་སྒེར་གྱི་ཊེ་ལི་བི་ཞཱན་བཙུགས་ཚུགས་མི་གི་མི་ངོམ་གཉིས་གསུམ་ཅིག་ར་ཨིན་ལགས། སྐྱེ་ས་སྐྱེ་འོང་ཟེར་ལགས། ལགས། དྲི་བ་སྦེ་མེན་མས་ལགས། ཁས་བླངས་ནང་ལས་བཏོན་བཞག་གནང་ཟེར་བའི་གི་ཏེ་གསོལ་འདེབས་འདི་དྲི་བ་སྦེ་ཡར་སོ་ཡི་པ་ལགས། ད་ཨ་ནི་ལན་གསུང་གནང་ཤིག་ལགས། བཏོན་བཞག་འོང་ག་མི་བཞག་ག་ཅིག། ལགས་ལགས། འདི་ཕྱག་ཞུ་མི་ཚུགས་ནི་མས་ཟེར་ཞུ་ནི། ད་དེ་སྦེ་ར་ཏེ་ཐུགས་བསམ་དེ་སྦེ་ར་བཞེས་པ་ཅིན་ང་བཅས་ར་འབྲུག་པའི་མི་སེར་ལྕོགས་གྲུབ་ཡོད་མི་ཚུ་ག་ར་ཏེ་ཕྱི་བཏོན་དགོ་པས་ཟེར་ཞུ་ནི། བརྡ་བརྒྱུད་ཀྱི་གནས་ཚུལ་གསར་ཤོག་རྐྱངམ་ཅིག་མེན་ལགས། ཁོང་ད་རོགས་ལྕོགས་གྲུབ་ཡོད་མི་གིས་གསར་ཤོག་གསརཔ་འགོ་བཙུགས་ག་མི་ཤེས། བཟོ་གྲྭ་ཁྲི་ཁང་སྦོམ་ཚུ་ག་ར་བང་རྐྱབ་དགོ་པས་ཏེ་ལགས། ང་བཅས་ར་གིས་རང་གི་མི་ལུ་ཐུགས་གཏད་མ་ཚུགས་པ་ཅིན་ག་ར་རྩ་བ་གསུམ་ཕྱག་ཞུ་ནི་གི་དོན་ལུ་རང་མེད་རུང་རོགས་འདི་འཚོལ་ཏེ་གིས་སྦེ་འགོ་བཙུགས་མི་ཙང་ཙང་ཨིན་ཟེར་ཞུ་ནི། ལགས། ལན་ཚང་སི་ལགས། དེ་ཕྱི་བཏོན་བཞག་མི་ཚུ་སྦེ་ཨིན་ཅི་མིན་ཅི་བཙུགས་ནི་ཟེར་བའི་གི་ལན་འཐུས་སྦེ་ཡར་སོ་ཡི་ཟེར་ཞུ་ནི། ལགས། ད་ང་གོ་སྐབས་དཔེ་ཞུ་དགོ་པས། བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་གྱིས་ད་དྲི་བ་འདི་འབདན་ཨ་ཙི་པོའིན་ཊེཌ་ཟེར་ལགས། གནམ་མེད་ས་མེད་ཐུང་སུ་ཅིག་བཅུད་མང་སུ་ཅིག་སྦེ་གསུང་ག་ཅིག་གནང་ལགས། ལགས་སོ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་ཨོ་དགོཔ་ཟེར་འདུག་ལགས། རྒེད་འོག་རེ་རེ་ལས་ཐོན་ཁུངས་རེ་རེ་ཐོན་དགོ་པས། དེ་གིས་གནམ་མེད་ས་མེད་ཕན་ཐོགས་ནུག་ཟེར་ཞུ་ནི་སྦེ་ང་བཅས་མི་སེར་ཚུ་ལགས། ད་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་ཨོ་དགོཔ་གི་ཡང་ཏེ་འབད་ནི་ཟེར་སྦེ་ཏེ་ད་ལྟོ་འབད་བ་ཅིན་འདི་ཨོ་དགོཔ་འདི་མི་དབང་རྒྱལ་བཙུན་གྱི་ཡིག་ཚང་གི་འོག་ལས་ཨིན་ཟེར་ཞུ་ནི་སྦེ། འདི་མ་འདྲཝ་ཅིག་ག་དེ་འབད་ན་འདི་ཐད་ཀར་དུ་གསུང་གནང་པ་ཅིན་ཟེར། ང་བཅས་ཀྱི་ཧོངས་ཏོ་ལས་བཙག་འཐུ་གསུམ་པའི་གི་སྐབས་ལུ་ཨོ་དགོཔ་མི་དབང་རྒྱལ་བཙུན་མཆོག་གིས་ཏེ་ཨོ་དགོཔ་ཟེར་འགོ་བཙུགས་གནང་མི་གི་རྒྱ་སྐྱེད་བཏང་ནི་གི་དོན་ལུ་ཏི་རུ་ཐེར་འབུམ་2་འཆར་གཞི་སྦེ་བཙུགས་བཞག་ཡི་ཟེར་ཞུ་ནི། ཏེ་ད་རེས་འབད་ད་ར་འབད་ཟེར་ཅི་རུང་ང་བཅས་ཀྱིས་འགན་ཁུར་འདི་ཕྱག་ཞུ་དགོ་ཟེར་ཞུ་ནི། དབུ་ཁྲིད་ལམ་སྟོན་ག་ར་ཡར་ལས་མཛད་གནང་མི་དེ་འབདཝ་ད་ལུ་ང་བཅས་ཀྱིས་ཕྱག་མ་ཞུ་བ་ཅིན་ཏེ་ང་བཅས་ར་ཏེ་འཐུས་ཤོར་ཨིན་ཟེར་ཞུ་ནི། ང་བཅས་ཀྱིས་འབད་བ་ཅིན་རྒེད་འོག་རེ་རེ་ནང་ལུ་བཟོ་གྲྭ་ཁྲི་ཁང་རེ་རེ་ཆུང་ཀུ་རེ་བཙུགས་ནི་སྦེ་ཨིན། ཨ་ནི་འབདཝ་ད་ལུ་ད་འོས་འབབ་དང་འཁྲིལ་ཏེ་གིས་སྦེ་ཏི་རུ་ས་ཡ་གཉིས་གཉིས་ལང་མི་གི་ཏེ་ང་བཅས་ཀྱི་བཟོ་གྲྭ་ཁྲི་ཁང་སོ་ནམ་དང་ སྒོ་ནོར་གྱི་ཐོན་ཁུངས་ཚུ་ལེགས་བཅོས་འབད་ནི་གི་དོན་ལུ་ཨ་ནི་ཚུ་བཙུགས་ནི་སྦེ་ཁས་བླངས་ནང་ར་ཡོད་ཟེར་ཞུ་ནི། ཨ་ནི་ཚུ་ག་ར་འོག་སྒོ་ལུ་ཏེ་ཕན་ཐོགས་མནོ་བའི་གི་རེ་བ་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ནཱ་སྲིད་འཛིན་ཚུ་གི་བར་ན་ལུ་སྐར་མ་10གྱི་གོ་སྐབས་འདི་ཨ་ནེམ་ཅིག་སྦེ་ཕུལ་ཚར་ཡི་ཞུ་ནི་ལགས། ད་ང་རའི་ཁ་ཐུག་ལས་སྐར་མ་3གྱི་གོ་སྐབས་ཞུ་ནི་ཡོད་ལགས་ནཱ་བུ་ལས། ཨ་ནི་འབདཝ་ད་ལུ་ད་འདི་འགོ་བཙུགས་གེ་ཞུ་ནི། ད་ནཱ་གི་ལྟ་བ་དང་གཞི་རྩ་ལུ་གཞི་བཞག་སྟེ་སྦེ་ཞུ་དགོ་ནི་མས་ལགས། སྔར་ལས་ལྷག་པའི་གི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཟེར་ལགས། དམ་བཅའ་འདི་མ་ཉམས་པར་བཞག་དགོཔ་འདྲཝ་ཅིག་འབད་བ་ཅིན་དམ་བཅའ་འདི་ལེགས་ཤོམ་སྦེ་མཐར་ཕྱིན་དགོཔ་འདྲཝ་ཅིག་འབད་བ་ཅིན་ངན་ལྷད་དང་འབྲེལ་བའི་གི་གནད་དོན་འདི་མར་ཕབ་འབད་དགོཔ་ཁག་ཆེ་ལགས། ད་མི་སེར་དམངས་གཙོ་ཚོགས་པ་གིས་མཛད་མི་ཟེར་ཞུ་ནི་མེད། སྤྱིར་བཏང་སྦེ་ཞུ་གེ་ལགས། གཞུང་ག་བྱོན་ཏེ་འབད་ཞུ་རུང་དེ་ནང་ལུ་ལྷན་རྒྱས་ཀྱི་གོ་གནས་གནང་མི་ཚུ་གི་གནས་ཚད་ནང་ལུ་ངན་ལྷད་དང་འབྲེལ་བའི་གི་གནད་དོན་ལུ་བརྟེན་ཏེ་གིས་སྦེ་ཏེ་ད་ལོ་རྒྱུས་འདྲཝ་མ་འདྲཝ་བརྡ་བརྒྱུད་ཀྱི་གནས་ཚུལ་དེ་ལས་དེ་བཟུམ་སྦེ་མི་སྡེ་ནང་ཕར་ལུ་གནས་ཚུལ་ལེ་ཤ་ཁྱབ་སྤེལ་འགྱོ་བའི་གི་ལོ་རྒྱུས་ཐོན་ནི་ཡོད་སྨོ་ཤིག་ལགས། མི་སེར་དམངས་གཙོ་ཚོགས་པ་འདི་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དམ་བཅའ་འདི་མ་ཉམས་པར་བཞག་ནི་གི་དོན་ལུ་ངན་ལྷད་འདི་རྩ་མེད་བཏང་མ་ཚུགས་པའི་འོག་ལས་མར་ཕབ་འབད་ཚུགས་པའི་ཐབས་ལམ་ཅིག་ག་ཅི་འདུག་ག་ཅིག་ལགས། སྔར་ལས་དྲག་པའི་འབྲུག་ཡུལ་ཨིན་ཟེར་ཞུ་ནི། ནཱ་གིས་ཨ་ཙི་ཅིག་ཞལ་ལས་གསུངམ་ད་འཛོལ་སོཔ་མས། ད་ང་བཅས་ནཱ་ལས་ཕར་ག་དེ་སྦེ་ཕྱག་ཞུ་འོང་ག་ཟེར་གཟིགས་དགོ་པ་ཅིན་ཧ་གོ་དགོ་པ་ཅིན་འདས་པའི་གི་སྐབས་ལུ་ང་བཅས་གཞུང་སྐྱོངམ་ད་ལུ་ག་དེ་སྦེ་ཕྱག་ཞུ་ཡི་ག་ཟེར་ན་ཟེར་ཞུ་ནི། བློན་པོ་ཚུ་ག་དེ་ཅིག་སོང་ཡི་ག། འཐུས་མི་ཚུ་ལུ་ག་དེ་སྦེ་འབད་ཡི་ག། བཙག་འཐུ་ལྷན་ཚོགས་ཀྱིས་ག་དེ་གསུངམ་ད་རུང་ང་བཅས་ཀྱིས་རྒྱབ་སྐྱོར་འབད་ཡི་ག། ང་ར་ལུ་བློན་ཆེན་སྦེ་ཕྱག་ཞུཝ་ད་ལུ་དེ་སྒང་དོགས་པ་ཕྱག་མི་ཕུད་རྡོག་ཅིག་ཐོན་ད་རུང་ང་ར་གིས་ར་བཙག་འཐུ་ལྷན་ཚོགས་ལུ་ཞིབ་འཚོལ་ཅིག་འབད་གནང་ཟེར་སླབ་ཅི་ཟེར་ཞུ་ནི། ཨ་ནི་ད་ལྟ་དྲང་འདི་ད་ཅི་ཞུ་དོ་བཟུམ་ཨིན། ང་བཅས་དབང་ཚད་ཕྱིར་སྤེལ་འདི་ང་བཅས་ར་གི་ཏེ་གཞི་རྩ་སྦེ་ར་ཡོད་ཟེར་ཞུ་ནི། ཡོདཔ་ལས་བརྟེན་ཏེ་གིས་སྦེ་བཙག་འཐུ་ལྷན་ཚོགས་ལུ་རྒྱབ་སྐྱོར་འབད་ནི་མ་གཏོགས་ང་བཅས་ཀྱིས་སླབ་མི་ཚུགས་ཟེར་ཞུ་ནི། བརྡ་བརྒྱུད་ཚུ་ལུ་རྒྱབ་སྐྱོར་འབད་ནི་མ་གཏོགས་སླབ་མི་ཚུགས་ཟེར་ཞུ་ནི། བརྡ་བརྒྱུད་ཡང་ཏེ་དེ་སྦེ་ཞུ་དགོ་མི་འདི་དགག་བཞེས་དང་ཚད་མཉམ་སྟབས་བདེཝ་མ་བདེཝ་ངན་ལྷད་ཀྱི་ཉེས་འཛུགས་ཐོནམ་ད་ལུ་བརྡ་བརྒྱུད་ཀྱིས་སྟོན་དགོ་ཟེར་ཞུ་ནི། བཀའ་དྲིན་ཆེ། ཨ་ནི་བརྡ་བརྒྱུད་གུ་གཞི་བཞག་མི་འདི་གུ་ར་ཞུ་གེ་ལགས། ནཱ་བུ་གིས་བརྡ་བརྒྱུད་ལུ་གཙོ་བོ་བཏོན་ཞིནམ་ལས་ཏེ་གསུང་ནི་གི་ལོ་རྒྱུས་ཅིག་མས། 2022ཀྱི་ཞིབ་འཇུག་དང་འཁྲིལཝ་འདྲཝ་ཅིག་འབད་བ་ཅིན་ལགས། རྒྱལ་ཁབ་ནང་ལུ་བརྡ་བརྒྱུད་ཀྱི་ཐོབ་ལམ་འདི་སྲིད་ཚོགས་ག་ར་བྱོན་ཏེ་འབད་རུང་རྒྱབ་སྐྱོར་འབད་ནི་ཟེར་བའི་ལོ་རྒྱུས་ར་མས་ལགས། བརྡ་བརྒྱུད་ཀྱི་ཐོབ་ལམ་འདི་མར་ཕབ་ཡར་སོང་བའི་གནད་དོན་ཅིག་མས་ལགས། མི་སེར་དམངས་གཙོ་ཚོགས་པ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་བརྡ་བརྒྱུད་ལུ་ཏེ་ད་ཐོབ་ལམ་འདི་ཚུ་ལགས། བརྡ་བརྒྱུད་ཀྱི་དོན་ལུ་ང་བཅས་ཀྱིས་རྒྱབ་སྐྱོར་འདི་ཚུ་ག་དེ་བཟུམ་ཅིག་ཕུལ་ནི་ཨིན་ན་དེ་གསུང་གནང་ཤིག། ད་བརྡ་བརྒྱུད་ཟེརཝ་ད་ལུ་སྒེར་གྱི་བརྡ་བརྒྱུད་དང་གཞུང་གི་བརྡ་བརྒྱུད་ཁག་གཉིས་སྦེ་ཡོད། སྒེར་གྱི་བརྡ་བརྒྱུད་འབད་བ་ཅིན་ཏེ་གཞུང་གི་ཧོངས་ལས་དང་པ་ར་ཐོབ་ལམ་བ་ལྷག་པའི་རང་དབང་ལགས། དབང་ཚད་ཕྱིར་སྤེལ་ལུ་གནས་ཏེ་གིས་སྦེ་རོགས་ཀྱི་རང་དབང་ལུ་ང་བཅས་ཀྱིས་ལགཔ་མི་རྐྱབ་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་ཐོབ་ལམ་གྱི་ཐད་ཁར་ལྷོདཔ་ད་ལུ་གཞུང་གི་ཧོངས་ལས་ཁྱབ་བསྒྲགས་འབད་མི་ཚུ་འབད་དགོ་མི་ཚུ་ག་དེ་དྲག་དྲག་འབད་འོང་ཟེར་ཞུ་ནི། གསུམ་པ་ཟེརཝ་ད་ལུ་དཔལ་འབྱོར་གོང་འཕེལ་བཏང་མི་ག་ལས་རང་བཞིན་གྱིས་ཁྱབ་བསྒྲགས་དང་ཨེཌ་ཝར་ཊའིཛ་མེནཊ་ཚུ་ཐལ་འོང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་ཐད་ཁར་ལྷོདཔ་ད་འབདན་ང་བཅས་ཀྱིས་དམིགས་བསལ་གྱི་ཐོག་ལས་སྦེ་རྒྱབ་སྐྱོར་ཧེ་མ་ཡང་འབད་ཡི། ནཱ་ལས་ཕར་ཡང་རྒྱབ་སྐྱོར་འབད་ནི་གི་རེ་བ་ཡོད་ཟེར་ཞུ་ནི། ད་དུས་ཚོད་ཚང་སོང་ནུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་གི་གོ་སྐབས་སྦེ་ནཱ་ལས་ཞུ་དགོ་མི་ཡོད་མི་འདི་ཞུ་ཚར་ཡི་ལགས། ཏེ་དེ་ནང་ལུ་རྒྱས་ཤིང་རྒྱས་པ་སྦེ་ཞུ་བ་ལུ་ང་བཅས་ཀྱིས་དུས་ཚོད་སྐར་མ་3་ལས་བརྒལ་ཕུལ་ནི་མེད་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དུས་ཚོད་ཐེབས་ཕུལ་ནི་གི་གོ་སྐབས་བྱུང་མ་ཚུགས་ཟེར་ཞུ་གེ། ཏེ་མ་པ་ཁ་གསལ་རྐྱབ་སྟེ་སྦེ་ཞུ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་སྲིད་ཚོགས་ག་རའི་ཁ་ཐུག་ལས་ང་བཅས་ཀྱིས་ཞུ་མི་གི་དྲི་བ་ལས་ལྷག་སྟེ་གིས་སྦེ་གསུང་དགོ་པའི་གི་གནད་དོན་དང་རྒྱབ་ཁུངས་ལེ་ཤ་ར་འོང་དོ་འོང་ལགས། ཨིན་ད་སྦེ་ཞུ་རུང་བཅུད་བསྡུ་ན་ཐུང་སུ་ཅིག་བཅུད་མང་སུ་ཅིག་སྦེ་གསུང་གནང་ཟེར་བའི་གི་ཞུ་བ་ཕུལ་མི་འདི་ར་འདི་ཨིན་ཞུ་གེ་ལགས། ལགས། འབྲུག་མཉམ་རུབ་ཚོགས་པའི་གི་སྲིད་འཛིན་ལུ་ཡང་སྐར་མ་5གི་ཚོགས་པའི་གི་ལྟ་བ་དང་གཞི་རྩ་ཚུ་གུ་ལུ་གསལ་བཤད་གནང་ནིའི་གོ་སྐབས་ཕུལ་གེ་ཞུ་ནི་ལགས། ལགས། ད་གསུང་གྲོས་འགོ་བཙུགས་ཧ་ལམ་ཅིག་འགྱོ་སྦེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུཝ་ད་གསུང་གྲོས་འགོ་བཙུགས་དོ་བཟུམ་སྦེ་འགྱོཝ་མས་ལགས། ད་ནཱ་བྱོན་གནང་མི་འདི་ཚུ་དང་རྒྱང་མཐོང་ནང་གཟིགས་གནང་མི་གི་ཕམ་སྤུན་ཆ་མི་སེར་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ། ད་ལོ་གཅིག་ལོ་གཅིག་རྒྱང་བསྒྲགས་ནང་ཐོན་པའི་འབདཝ་ད་ལ་ལུ་ཅིག་ཞལ་གསུང་འདི་བཞུགས་བཞུགསཔ་འོང་ལགས། ཨིན་རུང་ད་སྒྲིག་གཞི་དང་བསྟུནམ་ད་ཚར་གཅིག་ཐོན་དགོ་པའི་ཐོན་ནི་འདི་གིས་ཏེ་ང་ར་གནམ་མེད་ས་མེད་རྒྱས་བཤད་བསྡུས་བཤད་ག་ནི་ཡང་ཞུ་ནི་མེད་ཟེར་ཞུ་ནི་སྦེ་ཨིན་ལགས། ང་ར་ལོ་5གཞུང་སྐྱོང་ནི་གི་མི་སེར་གྱིས་གོ་སྐབས་གནང་བའི་སྐབས་ལུ་ཏེ་བློན་ཆེན་ཡིག་ཚང་ལམ་ར་མ་ཤེས་པར་འགོ་བཙུགས་བཙུགསཔ་ཨིན་ཟེར་ང་ར་ལོ་གཅིག་ལོ་གཅིག་དེ་སྦེ་ཞུ་ཡི། གཞུང་སྐྱོངམ་ད་ལུ་ཡང་ག་དེ་སྦེ་སྐྱོང་དགོ་ག་ཟེར་གྱི་མནོ་བསམ་འདྲཝ་མ་འདྲཝ་བཏང་ཤེས་མི་ཚུ་ལུ་དྲིས་བལྟ་སྦེ་འབདཝ་ད་རྒྱལ་ཁབ་ནང་གི་གོངམ་བསོད་ནམས་ཅན་ཅིག་གིས་ག་དེ་སྦེ་གསུངས་ཡི་ཟེར་བ་ཅིན་དཔེ་ལྟ་ས་བརྒྱ་བཞག་སྟོང་བཞག་གཞན་ཁར་བལྟ་མི་དགོ་པས་ཟེར། ད་ལྟོ་ཚུན་ཚོད་ཀྱི་གཞུང་ལན་ཐེངས་གཉིས་འོང་ནུག། ཁོང་བྱོན་ནུག། ཁོང་ཆ་ཁྱབ་ཀྱིས་ལེགས་ཤོམ་སྦེ་འབད་མི་འདི་ལུ་བརྩོན་ཤུགས་བསྐྱེད་འབད། དུམ་གྲ་རེ་འཛོལ་ཏེ་འབད་མི་འདི་ཚུ་ཏེ་རྒྱབ་ལོག་བལྟ་སྦེ་བཞག་ད་པ་ཅིན་དེ་གིས་ར་རྒྱལ་ཁབ་ལུ་གནམ་མེད་ས་མེད་ཕན་ཟེར། ད་ཨ་ནི་བཟུམ་ཅིག་ལུ་གཞི་བཞག་ད་ཏེ་མཉམ་རུབ་ཚོགས་པ་གི་དེ་སྒང་གི་ལྟ་བ་ཡང་ང་བཅས་ར་ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི་ཨིན་ཟེར་ཧིང་དྭངས་པའི་དཀྱིལ་ལས་ར་བཙུགས་ཏེ་འབད་འབདཝ་ཅིག་འབད་ནི་དེ་གིས་འགོ་བཙུགས་པའི་ཉིནམ་ལས་ཏེ་ང་ར་ག་དེ་སྦེ་འབད་ཡི་ཟེར་བ་ཅིན་ ཏེ་ང་ར་མཉམ་རུབ་ཚོགས་པ་གི་ལྟ་བ་འདི་ཡོདཔ་དང་མེདཔ་བར་ན་ཁྱད་པར་ཉུང་སུ་བཟོ་ནི་ཨིན་མས། སྲིད་དོན་ཚོགས་པ་གཉིས་ཀྱིས་གཞུང་སྐྱོང་ནུག། འབྲུག་ཕུན་སུམ་ཚོགས་པ་གིས་ཏེ་རུང་ད་ཅི་ནཱ་ལྡོག་ཕྱོགས་འབྲུག་འགོ་ཁྲིདཔ་གིས་གསུང་གནང་དོ་བཟུམ་སྦེ་ཏེ་འདྲ་མཉམ་དང་དྲང་བདེན་གྱི་སྐོར་ལས་མིག་ཏོ་གཡས་གཡོན་གཉིས་ལུ་ཆེ་ཆུང་མེད་པར་ལཱ་འབད་དགོ་ཟེར་མི་འདི་ལུ་ཏེ་སེམས་དགའ་ནི་འདི་གིས་ཏེ་གཞི་དེ་ལུ་ཡང་བཞག་ཅི་ཟེར་ཞུ་ནི་སྦེ། ལན་ཏེ་ང་གཞུང་ལན་ཐེངས་གཉིས་པམ་ད་ལྟོ་མི་སེར་དམངས་གཙོ་ཚོགས་པ་གི་གཞུང་སྡོད་པའི་སྐབས་ལུ་དབང་ཚད་ཕྱིར་སྤེལ་གུ་འབད་དགོ་ཟེར་མི་འདི་ཚུ་མི་དབང་མངའ་བདག་རིན་པོ་ཆེ་གི་ཞལ་ལས་ཐོན་ཐོནམ་ཨིན་མས། རྩ་ཁྲིམས་ཆེན་མོ་གི་དགོངས་དོན་ཨིན་མས། ཨ་ནི་ཚུ་ལུ་གཞི་བཞག་སྟེ་གིས་འབད་ད་གེ་ཟེར། འདྲ་མཉམ་དང་དྲང་བདེན་སྦེ་འབད་དགོ་ཟེར། ནམ་ཅིག་གི་ཚེ་ང་གིས་ལོག་ཅི་ལོག་ཅི་ཞུ་ཡི་ལགས། ང་ག་ཅི་ལུ་འདྲོགཔ་སྨོ་ཟེར་བ་ཅིན་ན་དགོ་ཚ་དགོ་ཤི་དགོ། ནམ་ཅིག་གི་ཚེ་མིག་ཏོ་འདི་བཙུམ་དགོ། ཨ་ནི་བཙུམ་ནི་འདི་རན་མི་ཚེ་བློ་ཧིང་སངས་ས་སྦེ་འདྲོག་ཚེའུ་ག་ལུ་ཡང་མེད་པར་མ་ཤེས་མ་མཐོང་མ་ཡར་སོང་པ་ཅིན་ང་ཞུ་ནི་མེད། ཤེས་ཤེས་མཐོང་མཐོངམ་འདི་དམ་ཚིག་དཔང་བཙུགས་ཏེ་གིས་སྦེ་ཕྱག་ཞུ་ཡི། ང་ནངས་པ་ཟེར་ད་རེས་ར་བུང་ཐོན་ཆོགཔ་ཨིན་ཟེར་སྡོད་དགོ་ཟེར་འབད་ནི་འདི་གིས་གཞི་ངོ་མ་ངོ་མ་འདི་ཨ་ནི་ལུ་བཞག་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལུ་བཞག་སྦེ་ལཱ་འབདཝ་ད་ལུ་ལོ་ལྔ་གི་ལཱ་འབད་བའི་སྐབས་ལུ་སྔོན་མ་མཛད་མཛདཔ་འདི་ཚུ་གི་ཤུལ་འདི་ཚུ་བལྟ། ནེ་ལས་ཕར་རྒྱལ་ཁབ་འདི་འགྱོ་དགོ་པའི་གི་ལམ་གྱི་ཏེ་དཔག་ཚད་འདི་ཚུ་ལེགས་ཤོམ་སྦེ་ཏེ་དབྱེ་བ་ཅིག་དཔྱད་བལྟ་སྦེ་འབདཝ་ད་ལུ་ཧེ་མ་དུམ་གྲ་རེ་ལེགས་ཤོམ་སྦེ་འགྱོ་མ་བཏུབ་མི་འདི་ཚུ་ཡང་བཅོ་ཁ་རྐྱབ་ཅི་ལགས། མ་བཏུབ་པར་ཡར་སོང་མི་འདི་ཚུ་ཡང་ལམ་སོར་ཡི། ག་ཅི་སྨོ་ཟེར་བ་ཅིན་མི་སེར་གྱི་གཞུང་སྐྱོང་ནི་གི་འགན་ཁུར་འདི་ང་ལུ་གནང་གནངམ་ཨིན། ད་ཅི་དཔེ་སྦེ་ཐོན་ཡི་པ་ལགས། སྤུ་ན་གཙང་ཆུ་དྭངས་མ་འདི་བཟུམ་སྦེ་མ་བཏུབ་དུམ་གྲ་ཐོན་སོང་ནུག། ད་འོང་མས། ག་ཅི་འབད་ནི་ད་མཛུབ་མོ་པག་སྟེ་གིས་སྦེ་མནོ་མནོ་བསམ་བསམ་འདི་ཁོང་གིས་མཛད་མཛདཔ་མེན་ཟེར། གནམ་གྱི་མོ་ས་ལས་མི་མཐོང་ཟེར། ཨ་ནི་འབདཝ་ལས་བརྟེན་ཏེ་སྤུ་ན་གཙང་ཆུ་དྭངས་མ་འདི་བཅོ་ཁ་མ་བཏུབ་བཏུབ་སྦེ་རྐྱབ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ལཱ་འབད་བའི་སྐབས་ལུ་བཏུབ་མ་བཏུབ་ལེ་ཤ་ཡོད་པའི་ནང་ལས་གཅིག་ག་ཅི་འདུག་ཟེར་བ་ཅིན་ཡོད་མི་གི་དབང་དུ་ལུ་མང་ཤོས་ཤོར་ཏེ་ཟེར། འབད་ཚུགས་མི་སྤྱིར་བཏང་གི་མ་པ་འདི་མི་སེར་གྱིས་འབད་ཚུགས་པ་ཅིན་འདི་ཕུལ་དགོ་ལགས། དེ་འབདཝ་ད་ལུ་འབད་ཚུགས་མི་ཚུགས་མི་ནང་ཚ་བཟུམ་ཅིག་ར་ཨིན། ཨ་ནི་འབད་ཚུགས་མི་འདི་ཚུ་གི་དབང་དུ་ཤོར་སོང་པ་ཅིན་ཡོདཔ་དང་མེད་པའི་བར་ན་ཁྱད་པར་འདི་ཉུང་སུ་བཟོ་མི་མེན་པ་ཅིན་ན་མང་སུ་ཡར་འགྱོ་འོང་ཟེར་གྱི་ཚ་གྱང་འབག་སྟེ་གིས་སྦེ་དབྱེ་བ་ཅིག་ལེགས་ཤོམ་སྦེ་དཔྱད་བལྟཝ་ད་ལུ་དཔེ་འབད་བ་ཅིན་སྒེར་གྱི་གནང་བ་ཞུ་མི་གི་རྒྱང་བསྒྲགས་འདི་ཨིན་ལགས། OTT པི་ལེཊ་ཕོམ་འདི་མེན་ཟེར་ཞུ་ནི་སྦེ། དེ་དབྱེ་བ་ཅིག་ལེགས་ཤོམ་སྦེ་དཔྱད་བལྟ་སྡོདཔ་ད་ལུ་རྒྱལ་ཁབ་འདི་ལམ་འཛོལ་ནི་འགོ་བཙུགས་པ་ཅིན་གཅིག་ཨ་ནི་ལས་འཛོལ་ནི་མས་ཟེར། ལམ་འཛོལ་ནི་སྦེ་ཧབ་ཅིག་ཨིན། ཇོ་འཛོལ་ནི་སྐྱེས་པའི་འགོ་བཟུང་ཨིན། ཇོ་འདི་འཛོལཝ་མེན་ན་ཟེར་གྱི་ཚ་གྱང་ལང་སྟེ་གིས་སྦེ་ང་བདུན་ཕྲག་གཅིག་གི་ཧེ་མ་ཞག་བཞི་གི་ཧེ་མ་དགོངསམ་ཞུ་འོངམ་ད་ལུ་ཨ་ནི་ཡིག་ཆ་འདི་མེད་དང་ཨིན་ཟེར་ཞུ་ནི་སྦེ་ཨིན་ལགས། ང་རའི་གི་རེ་བ་ཨིན། རྒྱང་བསྒྲགས་དྲུང་འཚོ་གིས་བཏུབ་འབྲུག་རྒྱང་བསྒྲགས་ལས་འཛིན་གྱིས་བཏུབ་པས་ཟེར། དབྱེ་བ་མེད་པར་འབད་ཚུགས་པ་ཅིན་དེ་གིས་ར་བཏུབ་པས་ཟེར། ད་ཨ་ནི་འབད་ནི་འདི་གིས་ཏེ་གཅིག་འདི་ང་གིས་ལོ་ལྔ་གི་གཞུང་སྐྱོང་མི་ང་གི་དམིགས་གཏད་དང་ང་རའི་གི་སེམས་ཁར་ཡོད་པའི་གི་ལོ་རྒྱུས་ཚུ་ཞུ་ཞུཝ་ཨིན་ལགས། ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་དགོ་པ་ཅིན་ག་ཅི་ལས་བསྟུན་ཏེ་བཟོ་དགོ་པས་ཟེརཝ་ད་ལུ་ང་ར་དྲི་བ་ཅིག་ག་ཅི་དྲིས་ཡི་ཟེར་བ་ཅིན་ཡོདཔ་དང་མེད་པའི་ཁྱད་པར་འདི་དུས་རབས་21པ་ནང་ལུ་མང་ཤོས་ཅིག་ག་ཅི་ལས་ཆགས་ནི་སྨོ་ཟེར་བ་ཅིན་དཔེ་ཆ་གི་སྐོར་ལས་ཡོན་ཏན་གྱི་སྐོར་ལས་མཁས་རིག་གི་སྐོར་ལས་ལག་རྩལ་རིག་རྩལ་གྱི་སྐོར་ལས་ཨ་ནི་གིས་ཆགས་ནི་མས་ཟེར། ཡོད་མི་གི་ཨ་ལུ་ཚུ་འདི་ག་དེ་སྦེ་སྦྱང་ཚུགས་ནི་མས། དུས་རབས་21པ་ནང་ལུ་ཚན་རིག་ཀམ་པིའུ་ཊར་ICT གི་ཡོན་ཏན་འདི་མེད་པ་ཅིན་ཡོདཔ་དང་མེད་པའི་བར་ན་ཁྱད་པར་སྦོམ་སྦེ་འགྱོ་ནི་མས་ཟེར་འབད་ནི་འདི་གིས་ར་ང་བཅས་ཀྱི་སློབ་གྲྭ་ཡོད་རིགས་ཡོད་ཚད་ནང་ལས་ཕར་ལུ་ཀམ་པིའུ་ཊར་ཀོ་ཌིང་གི་སྦྱང་བ་ཕུལ་དོ་ཟེར་ཞུ་ནི་སྦེ། གཉིས་པམ་འདི་ག་ཅི་ལས་ཆགས་ནི་མས་ཟེར་བ་ཅིན་ནཝ་ཚཝ་ལས་བསྟུན་ཆགས་ནི་མས་ཟེར། ནཝ་ཚཝ་ལས་བསྟུན་འདི་གིས་སྟབས་མ་བདེཝ་མེད་པར་བཞག་ནི་གི་དོན་ལུ་རྒྱལ་ཁབ་ནང་རྒེད་འོག་205ནང་ལས་ཕར་ལུ་ཀེན་སར་ཡོད་རིགས་ཡོད་ཚད་ཀྱི་ཅེཀ་གནམ་མེད་ས་མེད་ཞུན་དག་སྦེ་རྐྱབ་སྟེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་རའི་དུས་ཚོད་ཀྱིས་ཚང་སོང་ནུག། ཨ་ནི་སྦེ་བལྟཝ་ད་ལུ་ཞུ་ནི་གནམ་མེད་ས་མེད་ཡོད་ལགས། ཡོད་དེ་འབད་རུང་ར་མི་སེར་གྱིས་ར་མཁྱེན་ཟེར། ད་རེས་ནཱ་ལུ་གཞུང་ད་ལྟོ་དང་ཅ་གཅིག་ཁར་གྲོས་ཅིག་འབད་ནི་འདི་གིས་ཏེ་ད་ག་ར་ནཱ་ཞུ་མི་དགོ་པས་ཟེར་གྱི་རེ་བ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ་ལགས། དུས་ཚོད་གནམ་མེད་ས་མེད་ཐུགས་ལུ་བསྣམས་མས་ལགས། ང་བཅས་ར་སྲིད་འཛིན་ཚུ་གིས་ཨ་ནི་འདི་ང་བཅས་ར་དུས་ཚོད་ལེགས་ཤོམ་སྦེ་འཛིན་སྐྱོང་འཐབ་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་ལེགས་ཤོམ་སྦེ་འཛིན་སྐྱོང་འཐབ་ཚུགས་ཟེར་བའི་གི་དཔེ་ཅིག་འདུག་པ་སྨོ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་གིས་སྲིད་འཛིན་ག་ར་ལུ་གནམ་མེད་ས་མེད་རྒྱབ་སྐྱོར་ཡོད་ཞུ་ནི་ལགས། ལགས། ད་འདི་ནང་ལུ་ང་བཅས་སྐར་མ་10གྱི་རིང་ལུ་ནང་འཁོད་ཀྱི་ཏེ་ད་དྲི་བཀོད་འབད་ནི་གི་ཏེ་གོ་སྐབས་འདི་དང་པ་ར་ཕྱག་མི་སེར་དམངས་གཙོ་ཚོགས་པའི་གི་སྲིད་འཛིན་གྱིས་གསན་ཏེ་ནཱ་ལུ་གོ་སྐབས་ཕུལ་གེ་ལགས། དུས་ཚོད་བཀའ་གནང་ལགས། བཀའ་དྲིན་ཆེ་ལགས། ད་རྒྱང་མཐོང་འགོ་བཙུགས་ནི་གི་ཞུ་ཚིག་གཉིས་ལྷོད་ཅི་ཟེརཝ་ད་ལུ་གཉིས་ཆ་ར་གནམ་མེད་ས་མེད་ངལ་རངས་ཏོག་ཏོ་སྦེ་དཔའ་ཉམས་ཀྱི་ཐོག་ལས་མེ་བཏང་སྟེ་ཡི་ཟེར་གསུངམ་ད་ལུ་ང་གནམ་མེད་ས་མེད་དོགས་པ་ཆགས་ཡི་ཟེར་ཞུ་ནི། ངེ་གི་ཧོངས་ལས་གསོལ་འདེབས་ཞུ་ནི། ཞུ་ཚིག་ཕུལ་མི་འདི་ལུ་ཞུ་ཚིག་ཕུལ་མི་འདི་ཌོག་ཊར་བློ་གཏད་ལུ་ཕུལ་ཕུལཝ་མེན་ལགས། བློན་ཆེན་བློ་གཏད་ལུ་ཕུལ་ཕུལཝ་ཨིན། གཞུང་སྐྱོང་གི་ཁྲི་འཛིན་ལུ་ཕུལ་ཕུལཝ་ཨིན། ཨ་ནི་གཞུང་གི་ཅ་ལ་ཨིན་ཟེར་ཞུ་ནི། དེ་སྦེ་མཛད་མ་ད་ཟེར་ཞུ་ནི། ད་ལྟོ་ཡང་དཔའ་ཉམས་ཀྱི་ཐོག་ལས་སྦེ་གསུངས་ནི། ནི་བཟུམ་སྦེ་ད་རུང་ཞུ་ཚིག་ཏེ་ཨ་ནེ་སྦེ་མེ་བཏང་བཏངམ་ཡོད་པ་ཅིན་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། ཨ་ནི་དུས་ཚོད་ཀྱི་ཁྱད་པར་ལུ་ཨིན་མས་ལགས། གཞན་ཨ་ནི་གུ་གསུང་གྲོས་ཞིབ་ཞིབ་སྦེ་གནང་དགོ་པའི་གི་གསུང་གྲོས་ཅིག་ངོ་མ་ཨིན་མས། ཚིག་འདི་གུ་འབད་རུང་དོན་འདི་གིས་འདི་གུ་བྱཝ་མེན་ཟེར་ཞུ་ནི་སྦེ། མེ་བཏང་ད་ཡི་ཟེརཝ་ད་ལུ་མེ་སྤྲེལ་རྐྱབ་སྟེ་མེ་བཏང་ད་ཡི་ཟེར་མ་མ་ཆ་མེད་བཏང་ད་ཡི་ཟེར་ལོ་རྒྱུས་ཨིན་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་མེ་བཏང་བཏངམ་སྦེ་སྙན་གསན་ད་རུང་བཏུབ་ཟེར་ཞུ་ནི་སྦེ། ངེའི་ཧོངས་ལས་ཞུ་ནི་འབད་མི་འདི་མ་པ་ལས་མ་ཕུལ་ཟེར་ཞུ་ནི་སྦེ། འདི་ཕུལ་ད་པ་ཅིན་རྒྱལ་ཁབ་འདི་གོམ་ལམ་འཛོལ་ཡི་གི་དཔེ་ངོ་མ་ཅིག་དེ་ལས་འགྱོ་འོང་ཟེར་འབད་ནི་འདི་གིས་ང་གིས་མ་ཕུལ་ཟེར་ཞུ་ནི་སྦེ། ད་དུས་ཚོད་ཀྱི་ཁྱད་པར་ལུ་བལྟ་སྟེ་གིས་སྦེ་དེ་ར་འདི་ཏེ་ང་རའི་ཧོངས་ལས་འབད་བ་ཅིན་རྩ་ལས་མི་བཏུབ་ཟེར་ཞུ་ནི་སྦེ། ཨ་ནཱ་གསན་བཞུགས་མི་ནང་ནཱ་བྱོན་གནང་མི་འདི་ཚུ་གིས་དེའི་སྐོར་ལས་མི་མཁྱེན་ནི་འོང་ཟེར་ཞུ་ནི་སྦེ་ལགས། ལམ་འདི་ག་དེ་སྦེ་འཛོལ་འོང་ང་ནི་སྐོར་ལས་མི་མཁྱེན་ནི་འོང་ཟེར་ཞུ་ནི་སྦེ། ཨ་ནི་འགོ་བཙུགས་ད་པ་ཅིན་ད་ལྟོ་ང་བཅས་རྒྱལ་ཁབ་ནང་ལས་ཕར་ག་དེ་སྦེ་གཞན་རྒྱལ་ཁབ་གཞན་ཁ་ལས་ཕར་ག་དེ་སྦེ་བཞུགས་ནུག་ལགས། རྒྱང་བསྒྲགས་འདི་ཚུ་གིས་སྲིད་ཚོགས་ཀྱི་རྒྱབ་ལས་ག་དེ་སྦེ་ཐོན་ཏེ་ནུག། སྲིད་ཚོགས་འདི་ཚུ་གིས་རྒྱང་བསྒྲགས་ནང་ཏི་རུ་ག་དེ་སྦེ་བཙུགས་གནང་སྟེ། ཨ་ནི་ང་བཅས་རྒྱལ་ཁབ་ནང་སྲོལ་བཙུགས་ནི་གི་ལོ་རྒྱུས་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་ཨིན་པ་ཅིན་སེམས་འགྱུར་ར་རྒྱལ་དོན་དག་ཟེར་མི་འདི་ཨིན་མས། འདི་མ་གནངམ་ར་དྲག་མ་མཛདཔ་ར་དྲག་ཟེར་ཞུ་ནི་སྦེ། ལགས། མི་སེར་ཚུ་གིས་ལེགས་ཤོམ་སྦེ་གསན་བཀའ་དྲིན་བསྐྱང་གནང་ལགས། འབྲུག་མཐུན་སྒྲིལ་ཚོགས་པའི་གི་སྲིད་འཛིན་ལགས། ལགས་བཀའ་དྲིན་ཆེ། ད་ང་བཅས་ནཱ་ཏེ་ད་སྲིད་ཚོགས་གསརཔ་འབད་ནི་འདི་གིས་ཏེ་གནམ་མེད་ས་མེད་ཅིག་ཧ་གོ་མ་ཚུགས་ལགས། ད་ཨ་ནི་འབདཝ་ད་ལུ་ད་རུང་ལོག་གོ་སྐབས་འདི་ནཱ་གཙོ་འཛིན་གཉིས་ལུ་ཕུལ་ཏེ་གིས་འབད་ཞིན་ན་མེ་ཅིག་མ་བཏང་ནི་ཤ་མོ་གི་འདུག་ཟེར་མི་འདི་མས་པ། ད་ཨ་ནི་འབདཝ་ད་ད་ལྟོ་ཞུ་ཚིག་ཕུལ་མི་འདི་ག་ཨིན་ན་ག་དེ་སྦེ་ཨིན་ན། དེ་གིས་སྟབས་མ་བདེ་སྦོམ་ག་དེ་སྦེ་བཟོ་དོ་སྦེ་ཨིན་ན་ཨ་ནི་ཅིག་གསལ་རི་རི་སྦེ་ཨ་ཙི་གསུང་ཚུགས་པ་ཅིན་ག་ར་ལུ་ཕན་ནི་མས་ལགས། ང་རྐྱངམ་ཅིག་མེན་སྨོ་ལགས་ནཱ་ཧ་མ་གོ་མི། ལགས་ལགས། ཨ་ནི་ཅིག་གཙོ་འཛིན་གཉིས་ཀྱིས། ལན་གསུང་ནི་ལགས། ལགས། ཨ་ནི་རྒྱལ་ཁབ་སྐྱོང་ནི་གི་གསུང་གྲོས་གནང་ས་ཨིན། ཨ་ནི་འབད་ནི་འདི་ང་བཅས་ར་གསུང་གྲོས་བཅུད་ཡོད་མི་འདི་ཏེ་ལེགས་ཤོམ་སྦེ་གནང་དགོ་ཟེར་ཞུ་ནི་སྦེ། ད་ལྟོ་མི་རེ་རེ་གཉིས་གཉིས་མིང་བཏོན་དགོ་པའི་གི་གནས་སྟངས་ཅིག་ང་རྩ་ལས་མ་མཇལ་ཟེར་ཞུ་ནི་སྦེ་ལགས། གཙོ་བོ་ར་ད་ལྟོ་འདི་ང་བཅས་ཀྱིས་ནཱ་ང་གིས་ནཱ་ལས་མར་ཞུ་མི་འདི་ཚིག་ལུ་མ་བལྟ་བར་དོན་ལུ་བལྟ་གནང་ཟེར་ཞུ་ནི་སྦེ། སྲིད་ཚོགས་ཀྱི་ཁས་བླངས་གསལ་བསྒྲགས་ནང་ལུ་ག་དེ་སྦེ་འོང་དེས་ཟེར་བ་ཅིན་སྒེར་གྱི་རྒྱང་བསྒྲགས་བཙུགས་ནི་གི་གནང་བ་གནང་ནི་ཟེར་འོང་དེས་པ་ལགས། ཨ་ནི་འབད་ནི་འདི་གིས་ད་ལྟོ་ཌོག་ཊར་བློ་གྲོས་ང་ར་ཕོགས་ཆུང་སྟེ་གིས་སྦེ་བློ་སྦོམ་རྐྱབ་ཨིན་ན། ཕོགས་ཡོད་དེ་གིས་སྦེ་གསུང་གྲོས་ཁག་ཆེཝ་གི་གསུང་གྲོས་ཞུ་ཡི་ན། ནཱ་བུ་གིས་སྦེ་ནཱ་བུ་གིས་ར་མཁྱེན་ཟེར་ཞུ་ནི་སྦེ། ལོ་15 16 གི་རྒྱབ་ལས་སྲིད་ཀྱི་དབང་དུ་ཤོར་ཏེ་གིས་སྦེ་རྒྱང་བསྒྲགས་ཀྱི་རྒྱབ་ལས་མ་རྩ་ཡོད་མི་ཐོན། ལགས། མ་རྩ་ཡོད་མི་གི་རྒྱབ་ལས་རྒྱང་བསྒྲགས་ཐོན། དེ་གི་སྦུག་སྲིད་འཛུལ་སྦེ་འབད་བའི་སྒང་ལས་རྒྱལ་ཁབ་འདི་མེདཔ་ཐལ་ཡི་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ད་མི་སེར་དམངས་གཙོའི་ཚོགས་པ་ལུ་ཕུལ་དགོ་ནི་མས་ལགས། ད་ནཱ་གཉིས་དེ་སྦེ་ར་བཞུགས་དོ་མས་ལགས། ད་ནཱ་གཉིས་ཀྱིས་གོ་སྐབས་བྱིན་ན། ད་དང་པ་ར་ང་གིས་ད་གོ་སྐབས་ཕར་མི་སེར་དམངས་གཙོའི་ཚོགས་པ་ལུ་ཕུལ་ད་གེ་ལགས། ཐུགས་བདེན། བཀའ་དྲིན་ཆེ་ལགས། བཀའ་དྲིན་ཆེ། མ་པ་ང་བཅས་ནཱ་བློན་ཆེན་གྲོས་ཀྱིས་ཐུགས་ས་གོ་བཞེས་ཏེ་གིས་སྦེ་ཏེ་གསུང་མི་འདི་ཧ་གོ་ཡི། བཀའ་དྲིན་ཆེ་ཟེར་ཞུ་ནི། ཏེ་མེ་མ་བཏང་ཟེར་མི་འདི་དེ་ཡང་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ལོག་སྟེ་ཡར་བཅརཝ་ད་ལུ་འཚོལ་དགོ་ནི་མས་ཟེར་ཞུ་ནི། སྒེར་གྱི་གནམ་མེད་ས་མེད་ཐུགས་དོགས་པ་འདུག་ལགས། ད་ང་བཅས་གནས་ཚུལ་གྱི་ཐད་ལས་འབད་བ་ཅིན་རྒྱང་བསྒྲགས་ཟེརཝ་ད་ལུ་རེ་ཌི་ཡོ་སྒེར་གྱི་རེ་ཌི་ཡོ་ལེ་ཤ་ཡོད། གསར་ཤོག་ཡང་སྒེར་གྱི་ལེ་ཤ་ཡོད། ད་འདི་ཚུ་ཡང་ངན་ལྷད་ཀྱི་དབང་དུ་ལུ་ཤོར་དོ་ཨིན་ན། འདི་ཚུ་དོགས་པ་ཅིག་ཡོད་དོ་ཡོདཔ་ཨིན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དཔེ་དང་འདྲཝ་སྦེ་ད་རེ་ཌི་ཡོ་པི་རའི་ཝེཊ་རེ་ཌི་ཡོ་སི་ཊེ་ཤཱན་ལེ་ཤ་ཡོད། གསར་ཤོག་ལེ་ཤ་ཡོད། ད་ང་བཅས་ར་གི་རྒྱལ་ཁབ་ནང་ཁར་ར་ཏེ་དཔེ་ཅིག་ནཱ་གིས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། ད་ཨ་ནི་དྲི་བ་འདི་ཨ་ནི་གུ་ར་གཞི་བཞག་སྟེ་ཨིན་ན་ལགས། ཨ་ནི་འདྲཝ་ཅིག་འབད་བ་ཅིན་ད་ལྟོ་གི་དྲི་བ་འདི་ཐུགས་ལུ་བསྣམས་གནང་། ད་དྲི་བ་གཉིས་སྦེ་ལན་ཞུ་གེ་ལགས། དྲི་བ་གཉིས་སྦེ་ཞུ་ཅི་གེ། འབྲུག་མཐུན་སྒྲིལ་ཚོགས་པའི་གི་སྲིད་འཛིན་གྱིས་དྲི་བ་ཐུང་སུ་ཅིག་སྦེ་གསུང་གནང་ཤིག་ལགས། ཨ་ནི་གི་ལན་འདི་གཅིག་སྦེ་འགྱོ་ནི་བཟུམ་ཅིག་འདུག་ལགས། ངེ་གི་འདི་ཐད་ཀར་དུ་ནཱ་གཙོ་འཛིན་གྱིས་ཞུ་གནང་སྟེ་ཏེ་མ་པ་འདི་དོན་དག་འདི་སྦོམ་ཨིན་ཟེར་མི་འདི་སྟོན་མི་དགོ་པས། ཏེ་ད་དགོངསམ་མ་ཁྲེལ་ང་ར་གིས་ཞུ་ད་ནུག། ད་ཨིན་དེ་ར་འབད་ས་ཅིག་རུང་ང་བཅས་སྒེར་སྡེ་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་དབྱེ་བ་དཔྱད་དགོཔ་འདུག་ག་ཟེར་གཅིག་དེ་ལགས། གཉིས་པ་ཐད་ཁར་སོངམ་ད་ད་ང་བཅས་ར་གི་མ་འོངས་པའི་དུས་ནང་ལུ་དེ་གི་དབང་དུ་ལུ་ཤོར་ནི་གི་ཉེན་ཁ་འདུག་ཟེར་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་གཙུག་སྡེ་སོ་སོ་ཡོད་ཟེར་ཞུ་ནི་སྦེ། དཔྱེ་འབད་བ་ཅིན་ཏེ་ད་རིས་འབད་བ་ཅིན་ང་བཅས་ར་བཙག་འཐུ་གི་མས། ཏེ་རོགས་ནཱ་སྤྱི་ཁྱབ་སྦེ་ནཱ་བྱོན་གནང་ནུག། ཨ་ནི་འབདཝ་ལས་བརྟེན་ཏེ་གིས་འབད་ཞིན་ན་ཏེ་གཙུག་སྡེ་འདི་ཚུ་གིས་རུང་ཕྱག་ལཱ་མ་ཐུབ་ཐུབ་སྦེ་གནང་པ་ཅིན་ཏེ་དེ་ལུ་ཡང་རག་མི་ལས་ག་ཟེར་ཨ་ནི་ཅིག་ཞུ་ནི་སྦེ། ཨ་ནི་གཉིས་ཀྱི་ལན་འདི་བཅུད་བསྡོམས་ཏེ་སྦེ་གསུང་གནང་ལགས། ལགས། དེ་མ་པ་ལན་དྲི་བ་དྲི་མི་མི་སོ་སོ་འབད་རུང་ལན་འདི་ང་གིས་འབད་བ་ཅིན་བཅུད་བསྡོམས་སྦེ་འགྱོ་བཏུབ་པས་ཟེར་ཞུ་ནི་སྦེ། དེ་ད་ཅི་ང་གིས་ཞུ་ཡི། ང་འབྱུང་ཁུངས་མེད་པ་དེ་སྟོན་གནངམ་ཨིན་ན། ཕོགས་མཐོང་སྟེ་གིས་སྦེ་ཞུཝ་ཨིན་ན། ད་ལྟོ་ང་བཅས་ཀྱིས་མི་ཤེས་ཟེར་ཞུ་ནི་སྦེ་ཨིན་ལགས། མི་སྟོན་མ་དགོཔ་ཙམ་ཅིག་སྦེ་གསུང་གནང་སྟེ། ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་གོ་སྐབས་ཐོབ་ཆེ་བ་ཅིན་ མིང་འདི་ཨ་ནི་ང་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ཡ་ད་སྐྱེ་ས་སྐྱེ་ས་ནུག་ཟེར་ང་ལས་ཕྱིས་པས་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ང་ལས་གནམ་མེད་ས་མེད་ཞུ་ནི་མེད། ང་ཨའི་སྐྱིད་སྦུངས་ཆུ་ནད་ཅིག་ཡར་སོ་ཡི། ལཱ་འབད་བ་ཅིན་ཨོ་པ་རེ་ཤཱན་རྐྱབ་མི་ལཱ་འདི་ཕྲང་སྟེ་བཀག་དགོ་མི་ཅིག་འབད་ནི་འདི་གིས་བློ་བབ་ས་མེད་པར་ཞུ་དགོ་མི་ཅིག་ཨིན་ཟེར་ཞུ་ནི་སྦེ། ཅིག་ཨ་ནི་ལས་ར་འཛོལ་འོང་ཟེར་ལགས། ད་སོ་སོ་གི་ལན་འདི་འཐུས་པས་ཨིན་ན་ལགས། དེ་ དེ་གིས་འཐུས་པས་ལགས། ལགས་སོ། བཀའ་དྲིན་ཆེ། ད་གོ་སྐབས་སྤེལ་སྤེལ་ཞུ་དགོ་ནི་མས་ལགས། དགོངསམ་མ་ཁྲེལ། འབྲུག་ཕུན་སུམ་ཚོགས་པའི་གི་སྲིད་འཛིན་ག་ནི་ཡང་མི་ཞུ་ནི་འདྲས་མནོ་ཡི་ལགས། ད་ནཱ་གིས་ཅིག་གསུང་ནི་ཡོད་ན་གསུང་གནང་ཤིག་ལགས། ཕར་ཨ་ཙི་འགྲོས་ད་ནུག་ཟེར་མནོ་སྟེ་བཞག་བཞགཔ་ཨིན་ལགས། ཨ་ནི་འདི་དྲི་བ་འདི་ནཱ་དྲི་དྲིཝ་ར་ཡོད་ལགས། ཨ་ནི་འབདཝ་ད་ལུ་ད་མཉམ་རུབ་ཚོགས་པའི་གི་གཙོ་འཛིན་ལུ་ལགས། དྲི་བ་འདི་ཐད་ཀར་དུ་ཞུ་བ་ཅིན་ལགས། ད་ནཱ་གི་ཁས་བླངས་ཀྱི་བརྗོད་དོན་འདི་ངོ་མ་འབད་བ་ཅིན་ཡོདཔ་དང་མེདཔ་གི་ཁྱད་པར་ཉུང་སུ་བཟོ་ནི་ཟེར། ད་ད་རིས་འབདཝ་ད་ལུ་སོར་ད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ངེའི་ཁ་ཐུག་ལས་དྲི་བ་ཐད་ཀར་འདི་ཏེ་ཡོདཔ་དང་མེདཔ་གི་ཁྱད་པར་གྱི་ཏེ་ཕྱག་ལཱ་འདི་ཏེ་ནཱ་གི་ཐུགས་ཁ་ལུ་གྲུབ་འབྲས་ག་དེ་སྦེ་བྱུང་བྱུངམ་བཟུམ་ཅིག་འདུག་ག། ཏེ་ཨ་ནི་འདི་གྲུབ་འབྲས་བྱུང་སྟེ་གིས་སྦེ་ད་བརྗོད་དོན་འདི་ད་རིས་སོ་སོ་སྦེ་དཔལ་འབྱོར་གྱི་ཏེ་དཔལ་འབྱོར་གོང་འཕེལ་བཏང་ནི་གི་ནང་ལུ་ཏེ་ཕྱུགཔོ་བཟོ་ནི་གི་ཏེ་དམིགས་གཏད་ཨིན་ཟེར་ད་རིས་ཀྱི་ནང་གསརཔ་ནང་དེ་སྦེ་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཨ་ནི་འབདཝ་ད་ལུ་སྔོན་མ་གི་ཏེ་གྲུབ་འབྲས་ག་དེ་སྦེ་བྱུང་བྱུངམ་གི་ནཱ་གི་ཐུགས་འཆར་ཡོད་ག་ཟེར་ཅིག་ལགས། ལགས། ཨ་ནི་ཡོདཔ་དང་མེདཔ་གི་ཁྱད་པར་གྱི་གྲུབ་འབྲས་འདི་ང་བཅས་ར་ཟ་ག་མ་ཟ་གདོང་འབད་ག་མ་འབད་ཤུལ་ཡི་ཟེར་རྒྱལ་ཁབ་ནང་གི་མི་སྡེ་ནང་གི་རྒྱལ་སྤྱི་ནང་གི་ཚད་གཞི་འདི་ཚུ་གཟིགས་གནང་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ད་ཅི་ཞུ་དོ་བཟུམ་སྦེ་དབྱེ་བ་ཅིག་ལེགས་ཤོམ་སྦེ་དཔྱད་བལྟ་སྦེ་འབདཝ་ད་ལུ་ད་ལྟོ་ཡོདཔ་དང་མེདཔ་གི་བར་ན་ཁྱད་པར་འདི་ཚུ་ག་ལས་བྱུང་དེས་ཟེར། ཨ་ནི་ལས་ཕར་བལྟ་འབདཝ་ད་ག་ཅི་ལས་བྱུང་ནི་མས་ཟེརཝ་ད་ལུ་དབྱེ་བ་གཉིས་འདི་ཧིང་ཐད་རི་བ་རི་སྦེ་ང་བཅས་ཀྱིས་དཔྱད་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལས་ཕར་འགྱོཝ་ད་ལུ་གཅིག་འདི་ཡོན་ཏན་ཆོས་ཚན་ཚང་མའི་གི་ཡོན་ཏན་རྐྱངམ་ཅིག་མེན་པར་མཁྱེན་རིག་དང་ICT་གི་ཡོན་ཏན་ལས་འགྱོ་ནི་མས་ཟེར་འབད་ནི་འདི་གིས་ཌི་ཇི་ཊལ་འབྲུག་ཡུལ་ཕེ་ལེག་ཤིཔ་གིས་སྦེ་སློབ་གྲྭ་ཡོད་རིགས་ཡོད་ཚད་ནང་ལས་ཕར་ལུ་ཏེ་ཨ་ལུ་འདི་ཚུ་གཡུས་ཁ་གི་ཨ་ལུ་འདི་ཚུ་ལུ་ཀོ་ཌིང་སྟོན་ཏེ་བྱིན་དོ་ཟེར་ཞུ་ནི་སྦེ་ཨིན་ལགས། དུས་རབས་21པ་གི་ལྟོ་ཐོབ་ནི་གི་ལམ་ངོ་མ་ཅིག་བཏིང་འོང་ཟེར། གཉིས་པ་ཟེརཝ་ད་ལུ་ཚ་གྱང་སྦོམ་ཤོས་སྦོམ་ཤོས་ནི་ནཝ་ཚཝ་འབདཝ་ད་ཨིན་ལགས། ད་ཨ་ནི་འབདཝ་ལས་བརྟེན་ཨེན་ཌོ་སི་ཀོ་པི་རྐྱབ་ས་ས་གོ་ར་ས་གོ་སྨན་ཁང་11ནང་ལས་ཐོབ་ཟེར་ཞུ་ནི་སྦེ། སི་ཊི་སི་ཀེན་རྐྱབ་ས་ས་གོ་ར་ས་གོ་ལྔ་ནང་ལས་སྨན་ཁང་ལྔ་ནང་ལས་ཐོབ་ཟེར། རྒེད་འོག་205ནང་ལས་ཕར་ལུ་ཕོཝ་གི་ཀེན་སར་ཨམ་སྲུ་གི་མོ་ནད་ཀྱི་ཀེན་སར་ཨོམ་གྱི་ཀེན་སར་གྱི་ཅེཀ་རྐྱབ་ཚར་ཡི་ཟེར་ཞུ་ནི་སྦེ། ཨ་ནི་ཅེཀ་འདི་གིས་ར་ལོ་གཅིག་ནང་ལུ་ཏི་རུ་ས་ཡ་200དེ་ཅིག་ཡར་སོ་230དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ། ཨ་ནི་ལོ་རེ་ནང་ཚར་རེ་ཚར་རེ་ཡར་སོང་པ་ཅིན་དང་པ་ཅིག་ལུ་མ་ན་མ་ཚ་བར་སྡོད་ནི་གི་གོ་སྐབས། གཉིས་པ་ཅིག་ལུ་ག་དེམ་ཅིག་སྦེ་ཐོབ་ཆེ་བ་ཅིན་ཐོབ་ཅིན་ནད་གཞི་འདི་ངོས་ལེན་འབད་ཚུགས་པ་ཅིན་བཅོས་ཁ་རྐྱབ་ཚུགས་ནི་གི་གོ་སྐབས་འབད་ནི་འདི་གིས་ལགས། ཡོདཔ་དང་མེདཔ་གི་བར་ན་ཁྱད་པར་འདི་མ་གཞི་གི་ལས་ར་ཏེ་ཕན་ཐོགས་ཚུགས་པའི་གི་ལཱ་འབད་ཡི་ཟེར་ཞུ་ནི་སྦེ་ཨིན། ལགས། མི་སེར་དམངས་གཙོ་ཚོགས་པའི་གི་སྲིད་འཛིན་ལགས། ཡོདཔ་དང་མེདཔ་གི་བར་ན་ཁྱད་པར་ཏེ་ཉུང་སུ་བཟོ་ནི་གི་དོན་ལུ་བརྡ་དོན་འཕྲུལ་རིག་གི་སྦྱོང་བརྡར་ཀོ་ཌིང་ཏེ་ང་བཅས་གྲོང་གསེབ་ནང་ལས་ཕར་བཏོན་གནང་ཡི་ཟེར་མི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཀོ་ཌིང་འདི་གནམ་མེད་ས་མེད་ཁག་ཆེ། གློག་རིག་ཀམ་པིའུ་ཊར་ལག་ལེན་འཐབ་ནི་གི་དོན་ལུ་ཨིན་མས་པ། ཨ་ནི་འབདཝ་ད་ལུ་ནཱ་ཐིམ་ཕུག་བཞུགས་མི་ཚུ་འབད་བ་ཅིན་བི་ཇི་ལི་གི་སྟབས་མ་བདེཝ་ག་ནི་ཡང་མེད། གྲོང་གསེབ་ནང་ལས་ཕར་སྡོད་མི་ཚུ་འབད་བ་ཅིན་ཐད་ཐད་ར་ཏེ་གློག་མེ་འདི་མེདཔ་ཐལཝ་ལས་བརྟེན་ཏེ་གིས་སྦེ་ཀོ་ཌིང་འབད་མི་ཚུགས་པས་ཟེར་ཞུ་ནི། དཔེ་སྦེ་ཞུ་བ་ཅིན་ང་ཇོ་མོ་གཙང་ཁ་འགྱོཝ་ད་ལུ་ཁོང་སློབ་གྲྭ་འདི་བདུན་ཕྲག་གསུམ་བི་ཇི་ལི་མ་ཐོབ་ཟེར་མས། ཏེ་ཇེ་ནེ་རེ་ཊར་ཡོད་ག་ཟེར་ཇེ་ནེ་རེ་ཊར་ཡང་མེད་ལོ། ད་ཨ་ནི་སྦེ་བདུན་ཕྲག་བདུན་ཕྲག་སྦེ་ཁོང་ཀོ་ཌིང་འབད་མ་ཚུགསཔ་ད་ལུ་ཏེ་འདི་གི་འཐུས་འདི་ཏེ་སྦྱོང་བརྡར་འབད་ནི་གི་འཐུས་འདི་ག་དེ་སྦེ་མཛད་གནང་ཡི་ག། ཡོདཔ་དང་མེདཔ་གི་བར་ན་ཨ་ནི་སྦེ་ར་འབད་ད་པ་ཅིན་ཧེང་སྐལ་ར་ཁྱད་པར་ཆགས་ནི་མས་ཟེར་ཞུ་ནི། སྐར་ཆ་37ར་ཨིན་ལགས། ལགས་ལགས། མ་པ་ད་ལྟོ་ནཱ་གཙོ་འཛིན་གྱིས་གསུངས་མི་འདི་བདེན་ཟེར་ཞུ་ནི་སྦེ། ཕུལ་ནི་འགོ་བཙུགས་ད་མ་གཏོགས་ཅིག་ག་ར་ཐོབ་ཅི་ག་ཟེར་བ་ཅིན་མ་ཐོབ་ལགས། སྐར་ཆ་30ཡོད་ལགས། ད་རུང་ཨ་ནི་ལགས། དྲན་གསོ་ཕུལ་ཡི་ལགས། འགོ་བཙུགས་ད་ཡི་ཟེར་གྱི་ལོ་རྒྱུས་ཨིན་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་དེ་ནང་ལུ་ང་བཅས་ཀྱིས་སྐར་ཆ་30དེ་ཅིག་ཡོདཔ་ད་ལུ་ཐུགས་ཀྱི་དྲན་གསོ་ཕུལ་དོ་བ་ལགས། ཨ་ནི་འབད་ནི་འདི་གིས་ནཱ་བུ་དང་པ་དུས་ཚོད་ཚང་སོངམ་འདྲས་མནོ་བའི་གི་ཐུགས་བཞེད་རེ་གནང་དོ་འོང་ནི་མས་ཞུ་ནི་ལགས། ལགས། ད་དེ་ནང་ལུ་ང་རའི་ཁ་ཐུག་ལས་དོ་རུང་ནཱ་འབྲུག་མཉམ་རུབ་ཚོགས་པའི་གི་ཏེ་སྲིད་འཛིན་དང་ང་རའི་བར་ན་ལུ་སྐར་མ་3གྱི་གོ་སྐབས་ཞུ་ནི་ཡོད་སྨོ་ཤིག་ལགས། ད་ཅི་ག་ར་དང་ཅོག་ར་འཐདཔ་ར་ཞུ་ཡི། ད་ལྟོ་ཡང་ཞུ་གེ་ཞུ་ནི་ལགས། ད་ངེ་གི་འདི་ཁས་བླངས་ནང་མ་འགྱོ་བའི་ཧེ་མ་ལུ་2018ཚར་ཅིག་སེམས་ཁར་དྲན་ཏེ་སྦེ་ཞུ་ནི་སྦེ་ཞུ་ནི་ལགས། 2018ལུ་དེ་བཟུམ་གྱི་མི་མང་རྩོད་འགྲན་ཅིག་འགོ་འདྲེན་འཐབ་པའི་སྐབས་སུ་ལུ་སྲིད་འཛིན་གྱི་གོ་སྐབས་ཚར་ཅིག་བཞེས་ཞིནམ་ལས་ལོག་སྟེ་མི་བྱོན་ནི་གི་ཏེ་ཐུགས་བཞེད་གནང་ཡི། ཁ་ཙ་ཁ་ཉིནམ་ཅིག་ཁར་འབདཝ་ད་ལུ་ཚོགས་ངོཔ་དང་དབུ་མཛད་ཀྱི་དབྱེ་བ་ཕྱེ་མ་ཚུགས་པའི་གི་ལོ་རྒྱུས་ཅིག་དར་ཁྱབ་འགྱོ་ཡི་ལགས། ད་ད་རེས་འབད་བ་ཅིན་ཚོགས་ངོཔ་ལོག་སྟེ་ར་ནཱ་གིས་ཐག་བཅད་དེ་སྦེ་བྱོན་མི་འདི་ཨ་ཙི་ཙི་སྒྲུབ་མ་ཚུགས་པའི་གི་ལས་སྣ་ལེ་ཤ་ཡོདཔ་ལས་བརྟེན་ཏེ་སྦེ་སྒྲུབ་ཚུགས་པས་ན་ཡང་ན་ཚོགས་པ་གིས་ར་བཞག་མ་བཏུབ་པས་ན་ཅིག་གསུང་གནང་ཤིག་ལགས། ལགས། དྲི་བ་གཉིས་འདུག། གཅིག་འདི་2018ནང་ལུ་ མཉམ་རུབ་ཚོགས་པ་གི་ཆ་རོགས་འདི་ཚུ་གིས་ཏེ་ད་སོ་མེད་རུང་རྫ་བོ་མུར་དགོ་ཟེར་སླབ་དོ་བཟུམ་སྦེ་ཆ་རོགས་ཚུ་གིས་དུས་ར་མ་སྟེར་བར་ཏེ་སྲིད་འཛིན་འབད་དགོ་ཟེར་མཐོང་ཞིནམ་ལས་རབ་རུབ་བཏང་སྟེ་གིས་རང་དབང་གྲབས་ཅིག་འཚོལ་གེ་ཟེར་ཏེ་རྩ་འགེངས་ཏེ་འཚོལ་ཏེ་འབད་རུང་ར་འོས་མི་འདི་ཚུ་གིས་ལྕོགས་གྲུབ་འོས་མི་འདི་ཚུ་གིས་ཞལ་གྱིས་བཞེས་མ་བཏུབ། ཏེ་ང་བཅས་ཆ་ཁྱབ་ཀྱི་གྲས་ལས་ཆ་རོགས་ཚུ་གིས་ཏེ་ཐུགས་གཏད་མཐོང་ཞིནམ་ལས་ཏེ་ང་གིས་ཕྱག་ཞུ་སྦེ་སྦེ་ཏེ་ད་ཨ་ནི་སྲིད་འཛིན་འབད་བའི་ཉིནམ་ནང་ལུ་ང་གིས་ཞུ་ཡི་ལགས། ཁོང་ལོ་ལྔ་གོ་སྐབས་གནང་ད་པ་ཅིན་ལོ་ལྔ་འོང་དགོཔ་ཅིག་ར་མ་མཇལ་ཟེར། འབད་དགོ་མི་འདི་ཚུ་འབད་ཚར་འོང་ག་ཅི་འབད་འོང་ནི་ཟེར། འབད་མ་ཚུགས་མི་འདི་ཚུ་འབད་མ་ཚུགས། རང་དང་རོགས་ཀྱི་དུས་ཚོད་འཕྲོ་བརླག་བཏང་སྟེ་ག་ཅི་འབད་འོང་ནི། ཨ་ནི་འབད་ནི་ང་ལོ་ལྔ་གིས་བཏུབ་ཟེར། ད་ལྟོ་ནཱ་ལས་ཕར་གསུང་གྲོས་གནངམ་ད་ཆ་ནཱ་བུ་གིས་ལེགས་ཤོམ་སྦེ་གཟིགས་པ་ཅིན་འདས་པའི་གི་གཞུང་འདི་ཚུ་གིས་ལོ་ལྔ་ལྔ་གི་དང་མཉམ་རུབ་ཚོགས་པ་གི་གཞུང་གིས་ལོ་ཕྱེད་དང་ཕྱེད་དང་གསུམ་ནང་འབད་བའི་ལཱ་གིས་ག་དུར་འབད་དེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ལོ་ལྔ་གི་ནང་འཁོད་ནང་ལུ་2019ལཱ་འབད་ནི་ཐོབ་ཅི། 2023ལཱ་འབད་ནི་ཐོབ་ཅི། བར་ན་ལོ་གསུམ་ཉིནམ་ཟ་གེ་ཟཝ་འདི་ཟ་ད་ཡི་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ད་གོ་སྐབས་ཅིག་གནང་པ་ཅིན་འབད་འཕྲོ་བཞག་འཕྲོ་ལེ་ཤ་ཡོད། དཀོན་མཆོག་གསུམ་དཔང་བཙུགས་ཏེ་གིས་སྦེ་འཆར་གཞི་སྦོམ་བརྩམས་བཞག་བཞགཔ་ལེ་ཤ་ཡོད་ནི་འདི་གིས་ཏེ་མ་གཞི་གིས་ཏེ་ང་ར་གྲྭ་བསོད་ནམས་ཀུན་དགའ་ལུ་གསོལཝ་བཏབ་སྟེ་ཡོད། ཡོད་དེ་འབད་རུང་ར་ད་ལྟོ་ང་བཅས་ར་གཉིས་ཁ་སླབ་སྦེ་སྦེ་ད་ལྟོ་ང་གིས་ནཱ་ལས་མར་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཁས་བླངས་གུ་ཚར་ཞུ་གེ་ལགས། ཁས་བླངས་དང་འཁྲིལ་འབད་བ་ཅིན་ནཱ་བུ་གིས་ག་དེ་སྦེ་བརྩམས་ཏེ་འདུག་ག་ཞུ་འབད་བ་ཅིན་ལོ་ལྔའི་འཆར་གཞི་12པའི་གི་ནང་ལུ་འབད་བ་ཅིན་ང་བཅས་ར་ཁྱིམ་ཚང་རྒྱལ་ཁབ་ལས་ཏེ་ད་མ་དངུལ་གྱི་རྒྱབ་སྐྱོར་འདི་ཨིན་ཅི་ཐེར་འབུམ་50དེ་ཅིག་ལས་མ་ཞུ་བས་ལགས། ལོ་ལྔའི་འཆར་གཞི་13པའི་ནང་འབད་བ་ཅིན་ཨིན་ཅི་ལོ་བསྟར་སྦེ་ཏེ་ད་མ་དངུལ་ཐེར་འབུམ་100ཅིག་དེ་ཅིག་དགོ་པའི་གི་ཏེ་ཞུ་བ་ཕུལ་སྦེ་འབདཝ་ད་ལུ་ཏེ་ཧེ་མ་གི་ལོ་འདི་ནང་ལུ་ཕྱག་ལཱ་མཛད་མ་ཚརཝ་ཡོད་པ་ཅིན་ཏེ་གཞན་དེ་ཅིག་ཏེ་དེ་དང་འཁྲིལ་འཁྲིལ་བའི་གི་ལོ་རྒྱུས་ཡང་ཐོན་དགོ་ནི་མས་ལགས། དེ་འབདཝ་ད་ལུ་ད་རེས་ཀྱི་ནང་ལུ་དམིགས་བསལ་གྱིས་ར་ཏེ་ཕྱི་ལས་དགོ་པའི་གི་གྲོགས་རམ་ཡར་འཛེགས་འགྱོ་བའི་གི་གནད་དོན་འདི་རྒྱལ་ཁབ་ནང་ལུ་དཔལ་འབྱོར་གྱི་སྟབས་མ་བདེཝ་འདི་སྦོམ་ར་ཡོད་པའི་གི་གནད་དོན་ལས་བརྟེན་ཏེ་མེན་ན་མནོ་བའི་དོགས་པ་ཟ་དོ་ལགས། ལགས། རྒྱལ་ཁབ་ནང་དཔལ་འབྱོར་གྱི་སྟབས་མ་བདེཝ་འདི་ཧེ་མ་དང་ཕྱདཔ་ད་ད་རེས་མང་སུ་ཡོད་ཡོད་ཟེར་ཞུ་ནི་སྦེ། ཏེ་འཛམ་གླིང་ནང་འབད་བ་ཅིན་འབྲུག་རྒྱལ་ཁབ་འདི་དྲག་ཤོས་ཅིག་གི་གྲངས་སུ་ཡོད་ཡོད་ཟེར་ཞུ་ནི་སྦེ། ཨ་ནི་འབདཝ་ད་རང་རྐྱངམ་གཅིག་གིས་ཚིག་ཅིག་བཟུང་སྡོད་ད་རུང་མི་བཏུབ་པས་ལགས། ཨ་ནི་འབད་ནི་དང་པ་ཅིག་ལུ་ད་དྲི་བ་ངོ་མ་འདི་སྔོན་མ་འཆར་གཞི་12པའི་ནང་ལུ་རྒྱ་གཞུང་ལས་ཀྱི་གྲོགས་རམ་ཐེར་འབུམ་50ཡང་མེན་ལགས། ཐེར་འབུམ་45ཨིན། 45གུ་ལུ་ཏེ་ལྔ་ཐེབས་བཀལ་སྦེ་50བཟོ་ཡི། དོ་རུང་དེ་གུ་ལུ་རྒྱལ་ཡོངས་གཙོ་བསྟེན་སྨན་ཁང་སྦོམ་བཟོ་ནི་འདི་མཱལ་ཊི་ཌིསི་པི་ལིན་བཟོ་ནི་གི་དོན་ལུ་ཐེར་འབུམ་ལྔ་དང་ཚག་དྲུག་ཡོད་ཡོད་ཟེར་ཞུ་ནི་སྦེ། ཨ་ནི་ཚུ་ལས་མ་ལངམ་འབད་ནི་འདི་ཐེབས་ཞུཝ་ཨིན་ན་ཟེར། ད་ཨ་ནི་འབདཝ་ད་ལུ་ཐེབས་ཞུཝ་ཨིན་ཟེར་ཞུ་ནི་སྦེ། ལགས། འཆར་གཞི་མ་རྩ་གཞི་བཙུགས་སྦོམ་འབད་དགོ་པས་ལགས། རང་མིན་རོགས་ལས་འཚོལ་དགོ་པས་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ ད་དུས་ཚོད་ནཱ་ཕར་ཕུལ་བ་ཅིན་ལེ་ཤ་ར་ཕུལ་འགྱོ་དགོ་ནི་མས། དགོངསམ་མ་ཁྲེལ་ལགས། ད་ག་ཅི་ར་འབད་རུང་ད་དུས་ཚོད་དང་འཁྲིལ་དགོ་ནི་འདི་གིས་གཞན་ཕུལ་དགོ་པའི་གི་ནཱ་ཕར་ལུ་གོ་སྐབས་ལེ་ཤ་ར་མཇལཝ་མས་ལགས། ད་ག་ར་ལུ་ཕུལ་དཔ་འགྱོ་བ་ཅིན་ད་རིས་ནུབ་ཅིག་ནཱ་བཞུགས་ཏེ་འབད་འབད་ཞུ་རུང་མི་མང་རྩོད་འགྲན་འདི་མཇུག་བསྡུ་མི་ཚུགས་ནི་མས་སྨོ་ཤིག་ལགས། ཨ་ནི་འབད་ནི་འདི་གིས་དུས་ཚོད་ནང་འཁོད་ནང་ར་ད་ང་བཅས་ཀྱིས་འབད་དགོཔ་ཐོན་སྲིད་ཚད་འཛིན་འབད་དགོཔ་ཐོན་སྲིད་དགོངསམ་མ་ཁྲེལ་ཞུ་དོ་ལགས། ད་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པའི་གི་སྲིད་འཛིན་ལུ་སྐར་མ་5གི་ཚོགས་པའི་གི་ལྟ་བ་དང་གཞི་རྩ་ཕུལ་ནི་ཨིན་ལགས། བཀའ་དྲིན་ཆེ་ལགས། ད་ད་རིས་ང་བཅས་ར་ཏེ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་ཏེ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་འདི་ཚུ་གི་མངའ་འོག་ལུ་ཏེ་ག་ནི་བ་ཡང་ཏེ་དཔེ་བཟང་མི་གི་དམངས་གཙོ་གི་རིང་ལུགས་འདི་འགོ་བཙུགས་ཀྱི་གནངམ་ལས་བརྟེན་ཏེ་གིས་འབད་ཞིན་ན་ཏེ་དོ་བོད་ཚུ་རང་བཟུམ་ཅིག་འབད་ས་ཅིག་རུང་ར་ཏེ་ནཱ་ད་རིས་བཅའ་མར་གཏོགས་ཏེ་གིས་འབད་ཞིན་ན་ཏེ་སྐུ་མགྲོན་གཙོ་བོ་འདི་ནཱ་བྱོན་མི་ག་ར་དེ་བ་ཡང་ལྷག་སྦེ་ཏེ་ད་རྒྱང་མཐོང་ནང་གཟིགས་མི་ཕྱི་རྒྱལ་ཁབ་ལས་ར་ག་ར་འགོ་བཟུང་སྟེ་གིས་སྦེ་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་འབྲུག་མཐུན་སྒྲིལ་ཚོགས་པ་ཟེར་མི་འདི་ཏེ་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར་ཏེ་གཙོ་བོ་ར་ང་བཅས་ཏེ་ངོ་རྟགས་འདི་ཁྲིད་དོ་ཉིནམ་སྦེ་འབད་སྦེ་ཏེ་ང་བཅས་ཀྱི་ལྟ་བ་ཟེར་རུང་གཞི་རྩ་ཟེར་རུང་གཙོ་བོ་ར་མི་སེར་མཐུན་སྒྲིལ་འདི་གུ་ཏེ་ཁུངས་བཀལ་ཡི་ཟེར་ཞུ་ནི་སྦེ། ད་མི་སེར་མཐུན་སྒྲིལ་རྐྱབ་སྟེ་གིས་འབད་ཞིན་ན་ད་མཐུན་སྒྲིལ་འདི་ཡོདཔ་ཅིག་ཧ་ལམ་ཅིག་མཇུག་བསྡུ་ད་ཡི་ལགས། ད་ཨ་ནི་མི་སེར་མཐུན་སྒྲིལ་རྐྱབ་པའི་གི་ཤུལ་མ་ལུ་ད་ད་རིས་ང་བཅས་ར་གི་མི་སེར་གྱི་རེ་འདུན་འདི་ཚུ་ག་དེ་གུ་ནཱ་ལུ་ཕུལ་ནི་སྨོ་ཟེར་བ་ཅིན་འབད་བ་ཅིན་ཏེ་གཙོ་བོ་ར་ང་བཅས་ཀྱིས་ཏེ་ད་སན་ནོ་མིགསི་ཟེར་མི་འདི་ཕུལ་དོ་ཟེར་ཞུ་ནི། ད་སན་ནོ་མིགསི་ཟེར་མི་འདི་ཏེ་ད་ག་ར་གིས་མ་མཁྱེནམ་མེད། ཏེ་མ་པ་ཨིན་ནི་འདི་ད་དཔལ་འབྱོར་གྱི་གཞི་རྩ་ཅིག་སྦེ་འགོ་དང་པ་ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མེན་པར་ཏེ་འཛམ་གླིང་ནང་ར་ཏེ་དང་པ་ར་ང་བཅས་ར་དཔལ་འབྱོར་གྱི་མདོ་འཛིན་དཔལ་འབྱོར་གྱི་གཞི་བཀོད་དཔལ་འབྱོར་གྱི་གཞི་རྩ་སྦེ་ཕུལ་དོ་ཟེར། སན་ཟེར་མི་འདི་ང་བཅས་ར་གི་ངོ་རྟགས་ཀྱི་ཉིམ། ནོ་མིགསི་ཟེར་མི་འདི་ཨི་ཀོ་ནོ་མིགསི། ཏེ་དེ་གཉིས་ཁ་བསྡོམས་ད་སན་ནོ་མིགསི་ཟེརཝ་ད་ང་བཅས་ར་གི་ཉི་ཟེར་གྱི་དཔལ་འབྱོར། ཏེ་ང་བཅས་ར་གི་ཏེ Buddhist capitalism with the spirit of gross national happiness ཟེར། ཏེ་གཙོ་བོ་ར་འདི་ང་བཅས་ར་གི་ནང་ལུགས་ཀྱི་མ་རྩ་དང་རྒྱུ་ནོར་གཞི་བཙུགས་ཀྱི་རིང་ལུགས་སྦེ་ཏེ་དེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་གཞི་རྩ་དང་ཏེ་ལྟ་བ་དང་ལྟ་སྟངས་འདི་ཨིན་ཟེར་ཞུ་ནི་སྦེ། ད་འདི་ནང་ལུ་ང་བཅས་ར་གི་ཏེ་གཅིག་ག་ཅི་ཡོད་ཟེར་བ་ཅིན་ ད་གཙོ་བོ་ར་ང་བཅས་ར་གི་རྩ་ཁྲིམས་ཆེན་པོ་གི་དགོངས་དོན་དང་བསྟུན་ཏེ་གིས་འབད་ཞིན་ན་རྩ་ཚན་ལྔ་པ་ལེའུ་གསུམ་པ་འབྱུང་བ་བཞི། དེ་བ་ཡང་ལྷག་པའི་རྩ་ཚན་གཉིས་པ་ལེའུ་དྲུག་པ་ནང་ལུ་ཏེ་ཕུན་ཚོགས་སྡེ་བཞི་གི་གཞི་བཞག་སྟེ་གིས་སྦེ། ཏེ་བཅུད་ར་ང་བཅས་ར་གི་རྩ་ཚན་དགུ་པ་ལེའུ་20 ནང་ལུ་ཚད་མེད་བཞི་བྱམས་པ་སྙིང་རྗེ་བཏང་སྙོམས་བདེ་བ། ཨ་ནི་བཟུམ་ཧ་ལས་སི་སི་གི་ཏེ་རྩོམ་པ་པོ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ལས་མར་བཏོན་ཏེ་གིས་འབད་ཞིན་ན་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ང་བཅས་གཙོ་བོ་ར་དཔལ་འབྱོར་གྱི་གཞི་རྩ་འདི་ར་མདོ་འཛིན་འདི་ང་བཅས་ཀྱིས་གསལ་བཏབ་འགྱོ་ཅིག་འབད་བ་ཅིན་ཏེ་ཆུ་རྒྱུས་ཡོད་ཤོས་ཁོ་རང་འཐག་ཟེར་དོ་བཟུམ་སྦེ་ཏེ་ག་ར་གཅིག་ཁར་འོང་ནི་གི་གོ་སྐབས་འདུག་ཟེར་བཏོན་ཏེ་གིས་འབད་ཞིན་ན་ཏེ་ད་རིས་གཞི་རྩ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་དེ་ཅིག་ང་བཅས་ཀྱིས་ཏེ་ད་ནཱ་ལས་མར་ལག་ལེན་འཐབ་ནི་གི་དོན་ལས་ཞུ་འགྱོ་ཅིག་འབད་བ་ཅིན་ཏེ་ང་རའི་གོ་སྐབས་ཅིག་ཏེ་ད་གཞན་དང་མ་འདྲཝ་སྦེ་ཐོབ་སྟེ་གིས་འབད་ཞིན་ན་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ནང་བཀའ་གནངམ་བཞིན་དུ་དུས་རབས་21པའི་གི་འབྲུག་ལུ་གི་ང་བཅས་ར་ནཱ་ལུ་དཔལ་འབྱོར་གྱི་མདུན་ལམ་ཅིག་བཟོ་དགོ་པས་ཟེར་ཏེ་ནཱ་ང་བཅས་ར་བློན་ཆེན་འབྲུག་གི་ཡིག་ཚང་ནང་སྦེ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཐོབ་སྟེ་གིས་སྦེ་རོགས་མཁས་ཆེན་12ཀྱི་གྲལ་ཁར་འཛུལ་ཏེ་གིས་སྦེ་ང་ར་ཡང་དེ་གི་ཁྲི་འཛིན་སྦེ་ཕྱག་ཞུ་སྟེ་གིས་སྦེ་ད་ཏེ་ཟིན་བྲིས་འདི་གྲ་སྒྲིག་ཡར་སོ་ཡི་ཟེར་ཞུ་ནི། གཞུང་ལུ་ཕུལ་བཞག་ཡི་ལགས། ད་འདི་ནང་ལུ་ང་བཅས་ཀྱིས་ད་ད་རིས་ཀྱི་མི་སེར་གྱི་རེ་འདོད་དང་མི་སེར་བསྟུན་གྲོས་རྐྱབ་རྐྱབ་ཀྱི་ཁས་བླངས་ཟེར་ར་སྦེ་ཞུ་འགྱོ་ཅིག་འབད་བ་ཅིན་ཏེ་ནཱ་ལས་མར་ང་ལུ་ང་བཅས་ར་གི་ཏེ་དཔལ་འབྱོར་གྱི་འབྱུང་བ་བཞི་ས་ཆུ་མེ་རླུང་དེ་བ་ཡང་ལྷག་པའི་དེ་ལུ་དབང་པོ་ལྔ་ཡོད་ཟེར་ཞུ་ནི་སྦེ། གཞུང་ཕྱོགས་ལེགས་ལྡན། མི་སྡེ་གི་ཞབས་ཏོག། རང་ལུགས་ཀྱི་ལུགས་སྲོལ། རང་བཞིན་གནས་སྟངས། ཏེ་དེ་ལས་མེད་ཐབས་མེད་པའི་གི་སྡོད་ས་གི་འཕྲུལ་རིག་དང་ཏེ་དངུལ་རྩིས་ཀྱི་ཨ་ནི་འབྱུང་བ་བཞི་དང་དབང་པོ་ལྔ་ཁ་འཐབ་པའི་ངང་ལས་འདི་ང་བཅས་རྒྱལ་ཁབ་ཀྱི་དཔལ་འབྱོར་འདི་ལོ་10གྱི་ནང་འཁོད་ལུ་འབད་འགྱོ་ཅིག་འབད་བ་ཅིན་ཌོ་ལར་ལས་རྩིས་རྐྱབ་འགྱོ་ཅིག་འབད་བ་ཅིན་ད་ལྟོ་གི་ཐེར་འབུམ་གཉིས་དང་ཚག་ལྔ་བདུན་དེ་ཅིག་ལས་10གུ་ཐད་ཀར་དུ་གྲུབ་འབྲས་ཐོབ་ཚུགས་པའི་གི་ལྟ་བ་སྦེ་ཕུལ་དོ་ཟེར་ཞུ་ནི། དེ་བ་ཡང་ལྷག་པའི་ང་བཅས་ར་གི་མི་སེར་དང་བསྟུན་གྲོས་རྐྱབ་སྟེ་གིས་འབད་ཞིན་ན་ཏེ་ད་རིས་ང་བཅས་ཁས་བླངས་ཟེར་ར་གི་མདོར་བསྡུས་སྦེ་ཕུལ་འགྱོ་ཅིག་འབད་བ་ཅིན་ས་ལས་བཏོན་ཏེ་གིས་ས་གཏེར་དང་སོ་ནམ་ཞིང་ནགས་ཀྱི་འབྲས་བུ། ཆུ་ལས་བཏོན་ཏེ་གིས་གློག་མེ་ལས་འཛིན་ཨིན་མས། མེ་ལས་བཏོན་ཏེ་གིས་བཟོ་སྐྲུན་གྱི་འཕྲུལ་ཁང་ཨིན་མས། རླུང་མ་ལས་བཏོན་ཏེ་ལྟ་བཤལ་ལས་ཁུངས་མས། ཅིག་དེ་བཟུམ་སྦེ་ང་བཅས་ར་གི་དབང་པོ་ལྔ་འབད་བ་ཅིན་ཏེ་གཞུང་ཕྱོགས་ལེགས་ལྡན་འདི་མས། གུཌ་གོ་ཝར་ནེནསི། ད་ཨ་ནི་གུ་ང་བཅས་ཀྱིས་ཐད་ཀར་དུ་ཞུ་འགྱོ་ཅིག་འབད་བ་ཅིན་ཏེ་ད་ཅི་ནཱ་ཏེ་ཚོགས་པ་གཞན་མི་གིས་ཞུ་སྟེ་ང་བཅས་མི་སེར་གནམ་མེད་ས་མེད་མགུ་འཐོམས་ཏེ་གིས་སྦེ་ཞབས་ཏོག་འདི་ལཱ་ཁག་བཏང་ནུག། ཨ་ནི་འབད་ནི་འདི་གིས་འབྲུག་མཐུན་སྒྲིལ་ཚོགས་པ་གིས་ཐད་ཀར་དུ་ང་བཅས་ཀྱི་ལྷན་རྒྱས་གདན་ས་འདི་ཞབས་ཏོག་གདན་ས་སྦེ་སྲོག་བཏང་ནི་ཟེར་ཞུ་དོ་ལགས། བསྒྱུར་བཅོས་འབད་ནི་གཞི་བསྒྱུར་འབད་ནི་ཨ་ནི་ལགས། གཅིག་འདི། གཉིས་པ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གིས་ག་ཅི་ཕུལ་དོ་ཟེར་བ་ཅིན་ན་གཞོན་ག་ར་ཨོསི་ཊྲེ་ལི་ཡ་ལུ་ཡོདཔ་ལས་བརྟེན་ཏེ་གིས་མར་ལུ་སྨན་ཁང་ཅིག་ཉོ་ནི་གི་འཆར་གཞི་སྒྲིག་དོ། མར་ལུ་ཁྱིམ་ཅིག་ཉོ་སྟེ་གིས་སྦེ་ཁོང་ལུ་ཆ་རོགས་འབད་ནི་གི་འཆར་གཞི་སྒྲིག་དོ། ཏེ་ཨ་ནི་ཚུ་ང་བཅས་ར་གི་ཁས་བླངས་ཟེར་ར་བསྡོམས་ཀྱིས་215ཡོད་ལགས། དེ་བ་ཡང་ལྷག་པའི་པའོ་ཟེར་སླབ་ཚུགས་པའི་གི་ཁས་བླངས་ཟེར་ར་48ཡོད་ལགས། དེ་ལས་ཉིནམ་108ནང་ལུ་ང་བཅས་སྒྲུབ་ཚུགས་པའི་ཁས་བླངས་ཟེར་ར་འདི་48ཡོད་ཟེར་ཞུ་ནི་ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་སྐར་མ་ལྔ་གི་ཚོགས་པའི་གི་ལྟ་བ་དང་གཞི་རྩ་དེ་ཚུ་གི་སྐོར་ལས་གསལ་བཤད་གནང་ནི་གི་གོ་སྐབས་ཕུལ་ཚར་ཡི་ཞུ་ནི་ལགས། ད་སྐར་མ་10གྱི་ནང་འཁོད་ནང་ལུ་ཏེ་ད་སྲིད་འཛིན་གཞན་མི་བཞི་གི་ཁ་ཐུག་ལས་དྲི་བ་བཀོད་ནི་གི་གོ་སྐབས་ཕུལ་གེ། ཕྱག་དང་པ་འབྲུག་ཕུན་སུམ་ཚོགས་པའི་སྲིད་འཛིན་གྱི་གསལ་འདེབས་ནང་ལུ་ཕུལ་གེ་ལགས། ལགས་སོ། ད་ནཱ་འབྲུག་མཐུན་སྒྲིལ་ཚོགས་པའི་གི་གཙོ་འཛིན་ལུ་ནཱ་གི་ཡིག་ཆ་ནང་ཧེ་མ་ཡང་མཇལ་ཡི་ལགས། ཏེ་ད་རིས་ཀྱི་ཁས་བླངས་གསལ་བསྒྲགས་ནང་ཡང་འདུག། ཧེ་མ་དུས་རབས་21པའི་གི་དཔལ་འབྱོར་གྱི་ཏེ་ལམ་སྟོན་འདི་འདི་བསམ་ད་ལུ་ཡང་ཨ་ནི་ཡིག་ཆ་འདི་མཐོངམ་ད་ལུ་ང་གནམ་མེད་ས་མེད་རྣམ་རྟོག་ལངས་ཡི་ཟེར་ཞུ་ནི་ལགས། ད་འདི་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་དཔལ་འབྱོར་གྱི་གོང་འཕེལ་བཏང་ནི་གི་དོན་ལས་གྲོང་གསེབ་ཀྱི་མི་སེར་བཅའ་གསུམ་ལས་བཅའ་གཉིས་དེ་ཅིག་ཏེ་ལས་སྡེ་སོ་སོ་ནང་སྤོ་འབག་ནི་ཟེར། ཕར་མིང་སེཀ་ཊར་ནང་ལས་ཏེ་ཊུ་ཐརཌ་དེ་ཅིག་ཏེ་ལས་སྡེ་སོ་སོ་ནང་ལུ་ལགས། ཨིན་ཌསི་ཊིསི་དང་གཞན་མི་ཏེ་སར་བིསི་སེཀ་ཊར་ཨ་ནི་ཚུ་ལུ་སྤོ་འབག་ནི་ཟེར་འདུག། ཨ་ནི་འབདཝ་ད་ལུ་ད་རིས་ཀྱི་ནཱ་གི་ཁས་བླངས་མཇལཝ་ད་ལུ་ཨ་ནི་འདི་ད་རིས་ཡང་བཙུགས་ཏེ་འདུག་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་གིས་འདི་འདི་འོས་འབབ་ཡོད་པའི་གི་ཁས་བླངས་ལཱ་ཨིན་ན་ཟེར། འདི་ལེགས་ཤོམ་སྦེ་ཐུགས་བསམ་བཞེས་བཞེས་པའི་གི་ཕྱག་ལཱ་ཅིག་ཨིན་ན་འདི་ཐད་རི་བ་རི་ཨིན་ན་ཟེར་ཨ་ནི་ཅིག་ཏེ་ནཱ་ལུ་ཏེ་མི་མང་ལུ་ཏེ་ཞུ་གནང་དགོ་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ལན་གསུང་གནང་ལགས། ཐད་ཀར་སྦེ་ར་གསུང་གནང་ལགས། བཀའ་དྲིན་ཆེ། ཐུགས་བདེན་ལགས། ད་དེ་ང་བཅས་ར་གི་དཔལ་འབྱོར་འདི་ཡར་རྒྱས་གཏང་དགོ་འགྱོ་ཅིག་འབད་བ་ཅིན་དང་པ་ཅིག་ལུ་ང་བཅས་ར་ནཱ་གི་ཐད་ཀར་དུ་གནས་སྟངས་འདི་གཟིགས་དགོ་པས་ཟེར་ཞུ་ནི། གཉིས་པ་ཐད་ཀར་གསུངམ་ད་རུང་རྒྱལ་སྤྱི་གི་རྒྱལ་ཁབ་ཏེ་རང་དང་ཅོག་གཅིགཔ་ཅིག་འདི་ཚུ་ཡར་རྒྱས་འགྱོཝ་ད་ལུ་ཁོང་གི་གནས་སྟངས་འདི་ཚུ་ག་དེ་སྦེ་འགྱོ་ནུག་ག་ཨ་ནི་འདི་ཚུ་ལྷག་དགོ་དགོཔ་འདི་ཁག་ཆེ་ཟེར་ཞུ་ནི། ང་བཅས་ར་ནཱ་གི་གཞི་བཞག་འདྲཝ་འབད་བ་ཅིན་ད་ལྟོ་འདི་ང་བཅས་ར་གི་བརྒྱ་ཆ་ལས་མི་ལོ་60དེ་ཅིག་ང་བཅས་ར་གཡུས་ཁར་འདུག་ལགས། དེ་འབདཝ་ད་ད་ལྟོ་བཟུམ་ཅིག་བྱོནམ་འདྲཝ་ཅིག་འབད་བ་ཅིན་མེད་ལགས། རྒེད་འོག་རེ་རེ་ནང་ མི་རྩིས་ཡོད་མི་གི་མི་སྟོང་ཕྲག་ཕྱེད་དང་གཉིས་དེ་ཅིག་དང་གཉིས་ཡོདཔ་འདྲཝ་ཅིག་འབད་བ་ཅིན་ཕར་ལུ་ད་ལྟོ་མི་ཡོད་མི་ང་བཅས་300 400ལས་བརྒལ་མིན་འདུག་ཟེར་ཞུ་ནི། ང་བཅས་ད་ཅི་ངོ་སྤྲོད་ལྟ་སྐོར་འགྱོ་དོ་རུང་ང་བཅས་ཀྱིས་མཐོང་ཅི་ལགས། གཅིག་འདི། གཉིས་པ་དེ་ཁར་སོངམ་ད་ལུ་རྒྱལ་ཁབ་འདི་ང་བཅས་ཀྱིས་ཕྱུགཔོ་འབད་ཞིན་ན་གོང་འཕེལ་འགྱོ་ས་གི་ས་གོ་ནང་ལྷོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་སོ་ནམ་གཞན་མ་ལས་བརྟེན་ཏེ་གིས་སྦེ་ལཱ་འབད་སྡོད་མི་ཚུ་བརྒྱ་ཆ་མང་ཤོས་ར་5དང་10ལས་བརྒལ་མི་འོང་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་རང་མགོ་རང་འདྲོངས་ཀྱི་འདི་ཏེ་བཟའ་འཐུང་ནང་འདི་ཡོདཔ་ཅིག་ཧ་ལམ་ཅིག་འབད་ཚུགས་ནི་མས། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རོགས་དང་རང་འདྲ་འདྲ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་གཉིས་ཀྱི་གྲལ་ཁར་མེན་པར་གསུམ་གྱི་གྲལ་ཁར་ཚུད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་སོ་ནམ་གཞན་མ་ལས་བརྟེན་ཏེ་གིས་སྦེ་ར་ཏེ་ད་དཀའཝ་སྤྱད་དེ་གིས་སྦེ་ང་བཅས་གནམ་མེད་ས་མེད་ཅིག་ར་འོང་འབབ་བཟོ་མི་ཚུགས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་འབད་ཞིན་ན་ད་ལྟོ་མི་བརྒྱ་ཆ་60ཡོད་མི་ཚུ་ག་ར་མེན་པར་ཞིན་ན་ཏེ་རོགས་ཕར་ས་གོ་ནང་བཞུགས་མི་ས་གོ་ནང་ར་བཞུགས། དེ་མེན་པར་གྱི་ན་གཞོན་ཡོདཔ་འདྲཝ་ཅིག་འབད་བ་ཅིན་ཁོང་ལུ་རིག་རྩལ་ལག་རྩལ་སོ་སོ་སྟོན་ཏེ་གིས་འབད་ཞིན་ན་ང་བཅས་ཁོང་གི་འོང་འབབ་ཐེབས་བཟོ་ཚུགསཔ་ཡང་བཟོ་སྐྲུན་ནང་ལུ་ཡང་དེ་དང་བསྟུན་པའི་རིག་རྩལ་ནང་ལུ་ཡང་དེ་དང་བསྟུན་པའི་འཕྲུལ་རིག་ནང་ལུ་བཟོ་སྟེ་གིས་འབད་ཞིན་ན་ང་བཅས་གནམ་མེད་ས་མེད་གོ་སྐབས་བཟོ་སྟེ་གིས་སྦེ་འོང་འབབ་སྦོམ་བཟོ་ནི་གི་གོ་སྐབས་ས་གོ་ལེ་ཤ་མཇལ་ཡི་ཟེར་ཞུ་ནི་ཨིན། ལགས། བཀའ་དྲིན་ཆེ། གཞན་མི་སྲིད་འཛིན་ཚུ་གི་ཁ་ཐུག་ལས་ཕྱག་འཚལ་ན་ལགས། ལགས། འབྲུག་མཉམ་རུབ་ཚོགས་པའི་སྲིད་འཛིན་ལགས། ལགས། ཨ་ནི་མ་པ་ད་ལྟོ་ནཱ་ལས་མར་གསུང་གྲོས་གནངམ་ད་བཅུད་བསྡུ་བ་ཅིན་སྲིད་ཚོགས་ག་ར་གི་ཁས་བླངས་གསལ་བསྒྲགས་འདི་གཅིག་བཟུམ་སྦེ་འགྱོ་དོ་ནི་གིས་གནམ་མེད་ས་མེད་སེམས་དགའ་ཡི་ལགས། འཆར་གཞི་13འདི་བརྩམ་ད་ལུ་ག་ར་ལུ་གོ་སྐབས་ཕུལ་ཏེ་ཁོང་གི་བསམ་འཆར་འདི་ཚུ་ཞུ་ཞུཝ་འབད་ནི་འདི་གིས་འོང་མས་ཟེར་ཞུ་ནི་སྦེ། ཏེ་སན་ནོ་མིས་ཀྱི་ནང་ན་འཛུལ་ལྟ་སྟེ་འབད་རུང་འཆར་གཞི་13འདི་ར་ཨིན་མས་ཟེར། མིང་བཏགས་ཐངས་ཀྱི་ཁྱད་པར་ཅིག་ཨིན་མས། དེ་འབདཝ་ད་འབད་ཐངས་འདི་ལྷང་ངེ་གདན་ས་འདི་ཞབས་ཏོག་གདན་ས་ར་བཟོ་དགོ་ག་ཟེར། ལྷང་ངེ་གདན་ས་གིས་གནམ་མེད་ས་མེད་ཕན་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ང་ར་ད་བློན་ཆེན་གསུམ་འབད་ས་ལས་གསུམ་པམ་འདི་ལུ་ང་དང་པ་ཨིན་ལགས། ཨིན་ན་སྡོད་མི། ང་ར་གིས་ད་དཔེ་འབད་བ་ཅིན་ཏོ་ལོབ་ལས་བཏོན་བཏོན་མི་གི་ཁྱིམ་མི་ཁང་གླ་ར་ཏི་རུ་65000་དེ་ཅིག་ཐོབ་པས། ཨ་ནི་ཚུ་མ་ཞུ་བར་ཡར་སྡོད་པའི་སྐབས་ལུ་དྲོ་པ་ཟེར་དྲོ་པ་ཕྱི་རུ་ཟེར་ཕྱི་རུ་མི་ཊིང་ང་བཅས་ཞལ་འཛོམས་རྫོགས་ནི་མེདཔ་ཅིག་རྐྱབ་ཚུགས་པས་ལགས། ཨིན་ན་ལུ་སྟབས་བདེ་ཏོག་ཏོ་སྦེ་འགྱོ་བཏུབ་པས་ཟེར་ཞུ་ནི་སྦེ། ཞབས་ཏོག་ཕུལ་ས་གི་ས་གོ་གཞན་ཁ་ལས་མི་ཐོབ་པས་ག་ཟེར། ད་ང་ར་ལས་གསོལ་འདེབས་འདི་དྲི་བ་ཟེར་རུང་གསོལ་འདེབས་ཟེར་རུང་ག་དེམ་ཅིག་སྦེ་གོ་སྐབས་མི་ཐོབ་མནོ་བ་ཐོབ་ཡར་སོང་པ་ཅིན་ཨིན་ན་ར་བཞུགས་ན་རྒྱལ་ཁབ་ལུ་གནམ་མེད་ས་མེད་ཕན་མས་ཟེར་ཞུ་ནི་སྦེ་ཨིན་ལགས། ལགས། གསོལ་འདེབས་ཨིན་མས། ལན་གསུང་ནི་ཡོད་པ་ཅིན་ལགས། ལགས་སོ། བཀའ་དྲིན་ཆེ། ད་ཨམ་ཅིག་ལུ་ད་ནཱ་ལས་ཞུ་གནང་དོ་བཟུམ་སྦེ་ད་ང་བཅས་ཀྱི་ཨི་ཀོ་ནོ་མིག་རོཌ་མེཔ་ནང་ལས་ང་བཅས་ཀྱི་ད་ལྟོ་ད་དེ་ནང་ད་འཆར་གཞི་13པའི་ནང་ལས་ཡོད་རུང་མེད་རུང་ང་བཅས་ར་གི་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་ཨེ་ཇེན་སི་ཟེར་མི་གི་ད་ཨ་ནི་ཅིག་ཡོད་ལགས། ཨ་ནཱ་ལུ་ཤོག་ལེབ་དྲུག་དེ་ཅིག་ཡོད། ཏེ་དེ་བ་ལྷགཔ་འདི་མེད་ཟེར་ཞུ་ནི། ང་བཅས་ཁས་བླངས་གསལ་བསྒྲགས་འདི་ཤོག་ལེབ་104ཡོད། ཨ་ནི་འབདཝ་ད་ག་ར་ང་ར་མ་འདྲཝ་ང་བཅས་ར་མ་འདྲཝ་ཨིན་ཟེར་ཞུ་ནི་སྦེ་ལགས། ཏེ་དེ་ནང་ལུ་མ་པ་ཨིན་ནི་འདི་ཐབས་ཤེས་གནས་སྐབས་ཕར་དང་ཚུར་ལུ་ཧ་ལམ་ཅིག་འདི་ཏེ་ང་བཅས་ཐོབ་ཅི། ཨིན་དེ་ར་འབད་ས་ཅིག་དེ་ནང་གཏིང་ཟབ་འདི་འདི་ག་ར་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གིས་ཏེ་འདེམས་ངོ་ཆ་ཁྱབ་ག་ར་ཉམས་མྱོང་དང་བཅུད་ཡོད་པ་ལས་བརྟེན་ཏེ་གིས་འབད་ཞིན་ན་ཏེ་མ་འདྲཝ་ཅིག་སྦེ་ར་ཕུལ་དོ། ད་ཅི་གོང་ལས་ཞུ་ཡི། ང་བཅས་ར་རྒྱལ་ཁབ་ནང་རྐྱངམ་ཅིག་མེན། ཏེ་ང་བཅས་ར་རྒྱལ་སྤྱི་ནང་འབད་ས་ཅིག་རུང་མ་འདྲཝ་གི་ཁས་བླངས་གསལ་བསྒྲགས་ཅིག་ཕུལ་དོ་ཟེར་ཞུ་ནི་གཅིག་འདི། གཉིས་པ་ཐོག་གསུངམ་ད་ལུ་ང་བཅས་ཀྱི་ཞབས་ཏོག་གདན་ས་འདི་ལྷང་ངེ་གདན་ས་འདི་ཞབས་ཏོག་གདན་ས་བཟོ་དགོ་པས་ཟེར་ཞུ་དགོ་མི་འདི་ཏེ་མི་སེར་གྱིས་གསུངས་གསུངསམ་ཨིན་ལགས། ང་བཅས་ར་གིས་ཐབས་ཤེས་གནས་སྐབས་མ་ཐོབ་ཟེར་ཞུ་ནི། ཏེ་མི་སེར་གྱིས་ཞག་གནས་ས་དང་འདི་ཨ་ནི་གུ་ཨིན་མས་ཟེར་ལྟ་བུ་ར་དེ་སྦེ་ཞུཝ་མས་ལགས་ཁོང་གིས། སྤྱིར་ནཱ་ལུ་ལཱ་འགྱོ་མ་བཏུབ་འདི་སྲིད་བྱུས་ལས་ད་ཅི་ནཱ་རུང་རྟེན་འབྲེལ་གྱི་བྷུ་ཊཱན་རྟེན་འབྲེལ་པར་ཊི་གི་གཙོ་འཛིན་གྱིས་ཞུ་གནང་སྟེ། ད་ཨ་ནི་ཚུ་ཐད་ཀར་སེལ་དགོཔ་འདྲཝ་ཅིག་འབད་བ་ཅིན་ཏེ་དཔྱེ་འབད་བ་ཅིན་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་པོ་ལི་སི་ཟེར་མི་འདི་ནང་ལུ། དེ་དང་དཔེ་འདྲཝ་འབད་ཞིན་ན་ང་བཅས་ར་གི་དཔལ་འབྱོར་ཡར་རྒྱས་གཏང་ནི་གི་ང་བཅས་ཀྱི་Rules and Regulations ཟེར་མི་ཀི་དེབ་ཁག་ལྟཝ་འདྲཝ་ཅིག་འབད་བ་ཅིན་232འདུག་ས་ལགས། ད་ཨ་ནི་སེལ་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱི་ལས་སྡེ་ག་དེམ་ཅིག་དགོ་པས། ཌི་པཱརཊ་མེནཊ་ག་དེམ་ཅིག་དགོ་པས། མི་ནིསི་ཊི་རི་ག་དེམ་ཅིག་དགོ་པས། ཨ་ནི་ནཱ་རྩིས་རྐྱབ་བལྟ་འབདཝ་ད་34འདུག་ལགས། ད་ཨ་ནི་ཚུ་ང་བཅས་ཀྱིས་ཨི་ནཱ་ལུ་ལྷང་ངེ་རྐྱངམ་ཅིག་བཞུགས་ཏེ་འབད་བ་ཅིན་ང་བཅས་ཀྱིས་སེལ་མི་ཚུགས་ལགས། ལྷང་ངེ་འདི་ཚུ་ཕྱི་ཁར་ག་ཏེ་བཞུགས་རུང་བཞུགས་ཨ་ནཱ་ལུ་མི་བརྒྱ་བརྒྱ་སྦེ་ཤོངམ་ལགས། ཨ་ནི་སྦེ་བརྒྱ་སྦེ་ཤོངམ་ད་ལུ་ད་ང་བཅས་ཀྱི་ལས་སྡེ་དེ་ནང་ལུ་34ཡོད་པ་ཅིན་ལས་སྡེ་ནང་ཕྱག་ཞུ་མི་མི་བརྒྱ་སྦེ་ཐོན་ལགས། ཨ་ནི་ཚུ་ག་ར་ཡར་འཛོམས་ཏེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་འདི་ང་བཅས་དཔལ་འབྱོར་གོང་འཕེལ་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ལགས་སྟབས་བདེཝ་མ་བདེཝ་234པོ་འདི་སེལ་ར་སེལ་དགོ་ལགས། ཨ་ནི་མ་སེལཝ་འདྲཝ་ཅིག་འབད་བ་ཅིན་ང་བཅས་འགོ་འཐེན་མི་ཚུགས་ཟེར་ཞུ་ནི་ལགས་སོ། ལགས། མ་པ་གསོལ་འདེབས་འདི་ལྷང་ངེ་གདན་ས་འདི་བསྒྱུར་བཅོས་མཛད་མ་ད་ཟེར། དེ་ལས་ཕར་ལས་གསོལ་འདེབས་མ་གསོལཝ་མ་ཐོན་མི་འདི་བསྒྱུར་བཅོས་མཛད་ནི་ཟེར་བའི་གི་ལོ་རྒྱུས་གུ་སྦེ་ཡར་སོ་ཡི་ཟེར་ཞུ་ནི་ལགས། མཇུག་ཏུ་ལགས། བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་ཁ་ཐུག་ལས་ལགས། ལགས་ལགས། ཏེ་ང་ར་གི་བསམ་འཆར་ཡང་ད་ལྟོ་ལྷང་ངེ་གདན་ས་གི་ཨིན་ཟེར་ཞུ་ནི་སྦེ། ད་རུང་དང་པ་ང་བཅས་དམངས་གཙོ་གི་རིང་ལུགས་འདི་རུང་ཡང་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་གཞི་གྲུབ་སྟེ་གིས་སྦེ་གནང་ཡི་ཟེར་ཞུ་ནི་སྦེ། དེ་གྲུབ་ཚར་བའི་མཐའ་མ་ལུ་ལྷང་ངེ་གདན་ས་འདི་འདི་དང་འཁྲིལ་ཏེ་ཨིན་ཟེར་ཞུ་ནི་སྦེ། དེ་ཆུད་ཟོས་བཏང་ནི་མི་འོང་ཟེར་ཞུ་ནི་སྦེ། ད་ལྟོ་ཚུན་ཚོད་རུང་ལྷང་ངེ་གདན་ས་བཟོ་དགོ་མི་འདི་དམིགས་ཡུལ་ཅིག་འོང་ལགས། མི་ཚུ་གིས་ག་སླབ་མི་འདི་བཏུབ་པས་བཏུབ་པས་ཟེར་སླབ་འགྱོ་མི་བཏུབ་ཟེར་ཞུ་ནི་སྦེ་ལགས། ཨིནམ་ཨིནམ་མེནམ་གི་མེནམ་ཐད་ཀར་དུ་མི་སེར་ལུ་གོ་བ་བརྡ་སྤྲོད་ནི་གོ་བ་ འབད་ནི་འདི་གལ་ཆེ་ཟེར་ཞུ་ནི་ཨིན། མི་སེར་གྱིས་ནེ་སྦེ་སླབ་པས་ཟེར་ད་བཏུབ་པས་ཟེར་འདི་འགྱོ་མི་བཏུབ་ཟེར་མནོཝ་མས་ལགས། ང་འབད་བ་ཅིན་ད་འདི་ཐང་ཐང་དགོ་ཟེར་ཞུ་ནི་ཨིན་ལགས། ད་ཅི་ལགས་ཧ་ལམ་ཅིག་འགྲེལ་བཤད་གནང་ས་ཡོདཔ་སྨོ་ཤིག་ལགས། ད་ཨ་ནི་འདི་མི་སེར་གྱིས་ཞུ་མི་འདི་ག་ལགས་ག་ཅི་སྦེ་གསན་ན་ཟེར་མི་དྲི་བ་ཚུ། ད་འདི་མི་སེར་གྱི་ཐབས་ཤེས་གནས་སྐབས་འདི་མི་སེར་གྱིས་གསུངས་ཏེ་དེ་འབདཝ་ད་ཞིབ་འཚོལ་འདི་ང་བཅས་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི་ཨིན། ད་དེ་མ་པ་འདི་ཨིན་ནི་འདི་ཨིན་མས། ཨིན་ཏེ་ར་འབད་ས་ཅིག་རུང་ད་ང་བཅས་ཀྱིས་ད་ནེ་སྦེ་མཇལ་བལྟ་འབདཝ་ད་ལུ་ཏེ་ད་ང་བཅས་ཀྱི་རྒྱལ་ཁམས་འདི་གཙོ་རིམ་སྒྲིག་སྟེ་གིས་དམག་དང་རྒྱལ་ཁམས་གཙོ་རིམ་སྒྲིག་འགོ་དང་པ་བཙུགས་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་རང་གིས་འདི་བློས་བཏང་དགོཔ་འོང་ཟེར་ཞུ་ནི་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འབད་ས་ཅིག་རུང་དམག་གི་གདོང་ཁར་བཅར་ཡི་ང་ལས་དམག་གི་ལག་མོ་མགུ་ཡུ་འཐོམ་བཅར་འོང་ཟེར་བཅར་དོ་བ་ལགས། ཨ་ནི་འབདཝ་ལས་བརྟེན་ཏེ་གིས་འབད་ཞིན་ན་དེ་ནང་ལུ་ང་བཅས་ར་ཕྱག་ཞུ་མི་ཚུ་གིས་འདི་སྟབས་མ་བདེཝ་འདི་འདུག། ཨིན་ཏེ་ར་འབད་ས་ཅིག་རུང་གཙོ་རིམ་འདི་དམག་གི་ཞབས་ཏོག་འདི་ཞུ་འདྲཝ་ཅིག་འབད་བ་ཅིན་ཏེ་དེ་འདི་ད་ནཱ་ལས་གསོལ་འདེབས་འདི་དེ་སྦེ་གསུངས་གནང་སྟེ་ཏེ་ད་ང་བཅས་ར་ཧོངས་ལས་འདི་གསོལ་འདེབས་མ་ཐུབ་པ་ར་ཨིན་ཟེར་ཞུ་ནི། འདི་རྐྱངམ་གཅིག་གུ་ར་དུས་ཚོད་རྫོགས་དོ་ལགས། ལྷན་རྒྱས་གདན་ས་འདི་གུ་རྐྱངམ་གཅིག་ལགས། གནད་དོན་ཁག་ཆེ་ཏོག་འདི་རྐྱངམ་གཅིག་ལས་མེདཔ་བཟུམ་སྦེ་འགྱོ་ནི་གི་ཉེན་ཁ་ཡང་ཤར་ནི་མས། ཨིན་ཏེ་ར་འབད་ཞུ་རུང་ཕྱག་དང་པ་འབྲུག་མཉམ་རུབ་ཚོགས་པའི་གི་སྲིད་འཛིན་གྱིས་གསན་ནཱ་ལུ་གོ་སྐབས་ཕུལ་གེ་ལགས། ལགས། མ་པ་ཨ་ནི་གསུང་གྲོས་འདི་གུ་འབད་རུང་དོན་དག་གཞན་ཁར་འགྱོ་བཏུབ་པ་ལགས། ཨ་ནི་མ་པ་བློན་ཆེན་དང་བློན་པོ་ཚུ་གིས་ར་འབད་བ་ཅིན་འདི་ཡར་སྡོདཔ་མི་དགའ་ཟེར་ཞུ་ནི་སྦེ་ཨིན། རང་སོའི་གི་གཟིམ་ཅུང་ནང་བཞུགས་མི་འདི་དགའ། ཁང་གླ་མང་སུ་ཐོབ་པས། ཁྲིམས་སྲུང་འགག་སྡེ་གི་ཌིའུ་ཊི་ཐོབ་པས། ཁྱིམ་གྱི་ལྕགས་རི་དགོ་བཏུབ་པས། ཉིནམ་གཅིག་ནང་ལུ་གྷན་ཊ་24་སེ་ཀུ་རི་ཊི་ཐོབ་པས། གཞུང་ལུ་སྐུ་གྱོང་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། ཕྱག་ལཱ་འདི་མི་མཛད་མཛད་མི་དགོ་ཟེར་ང་ཞུཝ་མེན་མས། འདི་མཛད་ནི་གི་དོན་ལུ་ས་གོ་གཞན་ཁར་ག་ཏེ་འདུག་ཟེར་ཨ་ནི་ཞུཝ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ང་བཅས་བསྟུན་གྲོས་རྐྱབ་བལྟ་འབདཝ་ད་ཆ་རོགས་ཚུ་ཧོངས་ལས་འདི་སེ་ཀུ་རི་ཊི་མེད་རུང་བཏུབ་པས་མས་ཟེར་ཞུ་ནི་སྦེ། གཅིག་འདི། གཉིས་པ་དེ་ཁར་སོངམ་ད་ད་ལྷན་རྒྱས་སྡོད་ས་ནང་ཞབས་ཏོག་སྡོད་ས་སྦེ་བཟོ་ཞིན་ན་བསྟུན་གྲོས་རྐྱབ་དགོ་མི་འདི་ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཁས་བླངས་གསལ་རིས་ཅིག་ཨོསི་ཊྲེ་ལི་ཡ་གི་སྨན་ཁང་ཉོ་ནི་འདི་ཨིན་ལགས། ད་ཨ་ནི་ད་ལྟོ་སྲིད་བྱུས་ནང་མིན་འདུག་ལགས། ཏེ་འདི་ལྷན་རྒྱས་སྡོད་ས་ནང་ང་བཅས་ག་ར་སྟབས་བདེ་ཏོག་ཏོ་འབད་ཞིན་ན་མ་འཛོམས་འདྲཝ་ཅིག་འབད་བ་ཅིན་ཏེ་སྨན་ཁང་འདི་ཉོ་མི་ཚུགས་ནི་མས་ལགས། སྨན་ཁང་འདི་ག་ཏེ་ལུ་ཕན་མི་ན་ག་དེ་སྦེ་ཕན་མི་ན་ནཱ་བུ་ག་ར་མཁྱེན་ལགས། དེ་ཚེ་ང་ར་གིས་ཁུངས་བཀལ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འབདཝ་འདྲཝ་ཅིག་འབད་བ་ཅིན་འདི་ཏེ་ཁུངས་སྦོམ་ཡོད་ཟེར་ར་ཞུ་ནི། འདི་ད་མི་སེར་གྱི་ཁ་ལུ་རྐྱངམ་ཅིག་མེན། མི་སེར་གྱིས་རུང་ཏེ་ཁུངས་ཡོད་ར་ཁུངས་ཡོད་འདི་གིས་སྦེ་ར་ཏེ་གསུངམ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་མ་པ་དོན་དག་འདི་ད་ཅི་ནཱ་ལས་ཞུ་དོ་བཟུམ་སྦེ་དེ་གུ་ར་ཨིན། ལགས་སོ། ཅིག་འབད་བ་ཅིན་ཨོསི་ཊྲེ་ལི་ཡ་གི་འདི་ང་བཅས་ཡར་འབད་བ་ཅིན་ང་བཅས་ཀྱིས་ཐུགས་ཐག་འདི་ཟླཝ་གསུམ་གྱི་ནང་ར་བཅད་དེ་གིས་འབད་ཞིན་ན་མར་སྨན་ཁང་ཉོ་ནི་གི་གྲ་སྒྲིག་འབད་ཚུགས་ཟེར་ཞུ་ནི། ལགས་སོ། འབྲུག་ཕུན་སུམ་ཚོགས་པའི་སྲིད་འཛིན། ལགས། སྐར་མ་ཕྱེད་དང་གཉིས་དེ་ཅིག་ཡོད་ལགས། དེ་ནང་དྲི་བ་དང་ལན་ག་ར་ཚང་དགོཔ་སྦེ་ཡོད། ཐུགས་ལུ་བསྣམས་གནང་ལགས། ལགས་སོ་ལགས། ང་བཅས་ར་རྫོང་ཁག་20་རྒེད་འོག་25་ནང་ལུ་ཕྱག་ལཱ་གནང་དགོ་པའི་གི་དེ་ལས་རྒྱལ་ཡོངས་ནང་ལུ་ཕྱག་ལཱ་ལེ་ཤ་གནང་ནི་གི་ཏེ་ཕྱག་ལཱ་ལེ་ཤ་ཤ་སྦེ་ཡར་ལྷན་རྒྱས་གདན་ས་གི་ཏེ་ལོ་རྒྱུས་སླབ་ད་ལུ་ང་འདི་ཨ་ཙི་ཅིག་སེམས་ཕམ་ཅི་ཟེར་ཞུ་ནི། ཕྲང་སྟེ་ར། འདི་ཁས་བླངས་འདི་ངོ་མ་རྒྱལ་ཁབ་དང་མི་སེར་གྱི་དོན་ལུ་ཕན་ནི་མས་མནོ་བའི་གི་ཁས་བླངས་ཅིག་ཨིན་ན་ཡང་ཏེ་དམིགས་པ་སོ་སོ་གི་ཁས་བླངས་ཅིག་ཨིན་ན་འདི་ང་གིས་འདི་གནམ་མེད་ས་མེད་དྲན་མ་ཆགས་ཟེར་ཞུ་ནི་ལགས། ཕན་ནི་གི་རེད་ལགས། ཏེ་ངོ་མ་འདི་ར་ངེ་གི་དྲི་བ་འདི་ལགས། ད་ནི་ལྷན་རྒྱས་གདན་ས་གི་ལོ་རྒྱུས་སླབ་ད་ལུ་ཕར་གྲོང་གསེབ་ཀྱི་མི་སེར་གྱི་ལགས་ད་ཅི་གི་ལོ་རྒྱུས་ལགས། ཏེ་མི་འདི་ཕར་ལས་གྲོང་གསེབ་ཀྱི་མི་འདི་སྤོ་འབགཔ་ད་ལུ་མི་འདི་ཚུ་ལྟོ་བཀྱེས་སྤང་ནང་ཐོན། དེ་སྦེ་མི་འགྱོ་ག་ཟེར་བའི་གི་ཚ་གྱང་ཅིག་ལང་ཡི། ཨ་ནི་འདི་ཚུ་མནོ་བསམ་ཅིག་བཏང་ཡི་ག་ཟེར་ཐུགས་བསམ་ཅིག་བཞེས་ག་ཟེར་ཞུ་ནི་ཨིན་ལགས། སྐར་ཆ་20་ནང་གསུང་གནང་ལགས། ད་གོ་མ་ཁྲིད་ལགས། མ་པ་ཞུ་ཟེར་ལགས། ད་ཅི་ལས་དགེ་བཤེས་ལགས། ལགས། བཀའ་དྲིན་ཆེ་ལགས། ཏེ་ནཱ་གི་ལན་ད་ཅི་ལས་ཐུབ་སོང་པ་ཅིན་སྐར་ཆ་ཡང་ལྔ་དེ་ཅིག་གུ་ལྷོད་སོང་འདུག་ལགས། ལགས་སོ། བཀའ་དྲིན་ཆེ་ཞུ་ནི་ལགས། ལགས། ད་ང་ར་དང་གཅིག་ཁར་ལུ་སྐར་མ་3་གྱི་གོ་སྐབས་ཡོདཔ་སྨོ་ཤིག་ལགས། ད་ཨ་ནི་ང་ར་གིས་གོ་སྐབས་ཞུ་གེ་ཞུ་ནི་ལགས། ད་ཅི་ནཱ་གི་ཁས་བླངས་ཀྱི་ནང་ལུ་ག་ཅི་གསུངས་ཏེ་གོ་ཞུ་འདྲཝ་ཅིག་འབད་བ་ཅིན་མ་པ་ལེ་ཤ་ཅིག་ར་གསུངས་མི་གི་ནང་ལས་ཞུ་མ་ཚར་བའི་གི་གནད་དོན་ལེ་ཤ་ཡོད་མི་འདི་ཚུ་པའོ་ཟེར་བའི་གི་ཡ་མཚན་སྐྱེ་ཚུགས་པའི་གི་ཁས་བླངས་ཡོད་ཟེར་གསུངས་ཏེ་ལགས། བཙག་འཐུ་གི་སྐབས་ལུ་སྲིད་དོན་ཚོགས་པ་ག་ར་འབད་རུང་སྲིད་ཚོགས་ག་ར་འབད་རུང་འདེམས་ངོ་ག་ར་འབད་རུང་ཁས་བླངས་འདི་པའོ་ཙང་ཟེར་མཛད་པས་ལགས། བཙག་འཐུ་འདི་མཇུག་བསྡུ་ཞིནམ་ལས་ཡུདཔ་ཅིག་ལོ་ལྔ་ཡི་རྒྱབ་ལས་གྲུབ་འབྲས་འདི་བསྐྱར་ཞིབ་འབད་ག་ལས་ཨའོ་ཨའོ་ཟེར་བའི་གི་གནས་སྟངས་གུ་ཐུག་པའི་གི་རྒྱུ་མཚན་ལེ་ཤ་ཐོན་ཡི་ལགས། ད་རེས་ནཱ་གིས་ཨ་ནི་མི་འགྱོ་ནི་གི་ཐབས་ལམ་ག་ཅི་ཡོད་ག་ཅི་ལགས། ལགས་བཀའ་དྲིན་ཆེ། ད་ཧེ་མ་གི་ལུགས་སྲོལ་དེ་སྦེ་ཡར་སོངམ་དེ་གིས་སྦེ་འབད་ཞིནམ་ལས་མི་སེར་གྱིས་གནམ་མེད་ས་མེད་ཚོགས་འདུ་ཞུ་ཡི་ལགས། ང་བཅས་ངོ་སྤྲོད་གཏོགས་དགོ་པས་བརྗོད་དོ། མི་སེར་ཚུ་གིས་ཏེ་ད་ཨ་ནི་བཟུམ་གྱི་ད་ལྟོ་ནཱ་ལས་ཞུ་གནང་དོ་བཟུམ་སྦེ་འབད་དེ་གིས་སྦེ་ཏེ་ང་བཅས་ར་འདི་དྲན་པ་ཐེབས་ཚུགས་ཏེ་ཡི་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨོསི་ཊྲེ་ལི་ཡ་སྨན་ཁང་ཉོ་ནི་འདི་པའོ་གི་གྲལ་ཁར་ཚུད་པས་ལགས། ག་ཅི་སྨོ་ཟེར་བ་ཅིན་ཚོགས་པ་གཞན་ཁ་གི་ཁས་བླངས་ཟེར་ར་ནང་མ་མཇལ་ཟེར་ཞུ་ནི། ཨིན་རུང་དེ་ནང་ལུ་ང་བཅས་ཀྱིས་ཞིབ་འཚོལ་ག་དེ་འབད་ཡི་ཟེར་བ་ཅིན་སྨན་ཁང་ཡོད་དེ་འདི་ཅིག་ཉོ་འདྲཝ་ཅིག་འབད་བ་ཅིན་ཌོ་ལར་ས་ཡ་60་འགྱོ་ནི་མས་ལགས། དེ་ནང་ལུ་ང་བཅས་ར་གི་ཌོག་ཊར་15་བཙུགས་ཚུགས་ནི་མས། ང་བཅས་ར་གི་འབྲུག་པའི་གི་ཨ་ལུ་འདི་ཚུ་མང་ཤོས་མར་སྨན་ཁང་ནང་ལཱ་འབདཝ་མས་པ་ལགས། ཁོང་གནམ་མེད་ས་མེད་ཉམས་མྱོང་འདུག་ལགས། ཨ་ནི་ཁོང་41་བཙུགས་ཚུགས་པས་ལགས། དེ་བ་ཡང་ང་བཅས་མི་རྒས་པའི་གི་ཨོལཌ་ཨེཇ་ཀེར་ཟེར་མི་ཨ་ནི་ཉོ་བ་ཅིན་ཌོ་ལར་ས་ཡ་13་འགྱོཝ་མས་ལགས། ས་ཡ་13་ཨིན་པས། 13 མི་ལི་ཡོན་ལགས། ཏེ་དེ་ནང་ལུ་ཡང་ང་བཅས་ར་གི་ཨ་ལུ་འདི་ཚུ་ ཨ་ནི་ད་ལཱ་གཡོགཔ་བྱུང་འབད་བ་ཅིན་ཏེ་ལཱ་ཁག་ད་ལྟོ་ལཱ་ཁག་ང་བཅས་ར་ཨ་ལུ་ཚུ་འབད་དེ་དེ་འབདཝ་ད་ད་ལྟོ་ཁེབ་ས་ག་གིས་འབག་དེས་ཟེར་བ་ཅིན་སྦྱིན་བདག་ཚུ་གིས་འབག་དེས། ཌོག་ཊར་ཚུ་གིས་འབག་དེས་ཟེར་ཞུ་ནི་ལགས། ཨ་ནི་སོ་སོ་འགྱོ་ཅིག་འབད་བ་ཅིན་ཨ་ནི་དཔའ་བོ་གི་གྲལ་ཁར་ར་ཏེ་ཝའུ་གི་གྲལ་ཁར་མི་ཚུད། ལགས། ཏེ་ང་བཅས་འབད་ཚུགས་པའི་ར་ཕྱག་ཞུ་ནི་ཟེར་ཞུ་ནི། ཨ་ནི་གུ་རིག་གི་འདི་ད་དཔའ་བོ་དང་ཨརཝ་གུ་ར་སྦེ་ཞུ་ད་དགོ་ནི་མས་ལགས། ནཱ་གིས་གསུངས་དེས་ལགས། ཨོསི་ཊྲེ་ལི་ཡ་ལུ་སྨན་ཁང་ཉོ་མི་འདི་དཔའ་བོ་གི་གྲངས་སུ་ཨིན་ཟེར་ལགས། སྨན་ཁང་ཉོ་མཐུན་རྐྱེན་ག་ར་མར་གཞི་བཙུགས་འབད་ཞིནམ་ལས་ནཱ་ལས་ཁྱད་རིག་ཡོད་མི་མི་འདི་ཚུ་ག་ར་བྱང་མི་ག་ལས་ཕྱག་ཞུ་མི་མེད་པའི་ག་ལས་ཨརཝ་ཟེར་མི་འགྱོ་ག་ལགས། འདི་དེ་སྦེ་མི་འགྱོ་ཟེར་ཞུ་ནི། ད་ད་རེས་ནངས་པ་འདི་ང་བཅས་ཀྱི་བཞག་ཐབས་འདི་རྩ་དང་སྤུ་ལས་མིན་ནུག་ལགས། ང་ད་ལྟོ་ལྟོ་ཟ་འོངམ་ད་ལུ་ངེ་གི་ཚོགས་སྤྱི་ཆུང་ཀུ་ཅིག་ཡོད་པས། ཏེ་ངེའི་ཨམ་སྲུ་འདི་གིས་གྱོད་རུང་སྦེ་དྲིས། ཁྱོད་གརལ་ཕྲེནཌ་ག་ཏེ་ཡོད་ཟེར་ཟེརཝ་ད། I used to have ཟེར་སླབ་དེས་ཁོ། ཨིང་སྐད་ནང་ཞུཝ་མས། ཝའེ་ཏེ་ཁོ་ what happened ཟེར་སླབ་པ་ཨིན། Not anymore ལོ། Why ཟེར་སླབ་ད། She has gone to Australia ལོ། ཏེ་ཨ་ལུ་ལོ་བཞི་གི་ཨ་ནི་སྦེ་མས། ཏེ་དེ་འདི་མེད་ཐབས་མེདཔ་ཅིག་མེན་པས། ཨིན་དེ་ར་འབད་ས་ཅིག་རུང་ཁོང་ནཱ་འོང་མི་གི་ལོག་ནཱ་འོང་ནི་གི་དོན་དག་ལས་ད་ང་བཅས་ཀྱིས་གོལ་ཌེན་སན་ཤའིན་ཀར་པེཊ་ཟེར་མི་གི་ཁས་བླངས་ཟེར་ར་ནང་དོ་རུང་དཔའ་བོ་ཅིག་ཕུལ་དོ་ལགས། ད་ཨ་ནི་དཔའ་བོ་ནང་ལུ་ག་དེ་སྦེ་ཡོད་ཟེར་བ་ཅིན་མར་ལས་ཁོང་ར་གིས་ད་རུང་ང་བཅས་ར་བཟུམ་སྦེ་ལོ་ན་རྒས་མི་ཚུ་ནཱ་འོང་དགོ་མནོཝ་འདུག་ལགས། དེ་འབདཝ་ད་ད་ལྟོ་འོང་མི་ཚུགས་པས། ག་ཅི་སྨོ་ཟེར་བ་ཅིན་ད་ག་དེ་སྦེ་ནི་ཡར་ཡོད་ས་ནང་ངོ་ཤེསཔ་ག་ཡང་མེད། ཡར་འགྱོ་བ་ཅིན་གུ་ཤྲི་ཏེ་ཕར་འགྱོ་ཚུར་འགྱོ་ལའི་སེནསི་ད་རིས་ནངས་པ་ཤོག་ཟེར་འབད་ཞིནམ་ལས་མ་པ་ལས་མི་ཐོབ་པས། ད་ཨ་ནི་ཚུ་ལུ་ང་བཅས་ཀྱིས་ཁོང་ར་མར་ལས་ཏི་རུ་ས་ཡ་གཅིག་གཅིག་དང་དེ་ལས་ཁོང་ར་གིས་མར་ལས་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ནཱ་འོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ས་ཡ་གཅིག་ཐེབས་དོ་རུང་རུང་ནཱ་ས་ཡ་10 ལགས། ས་ཡ་10 ཐེབས་ནཱ་ཏེ་རུང་བེངཀ་ནང་ལས་ལོན་འདི་ཚུ་གྲ་སྒྲིག་རྐྱབ་སྦེ་སྦེ་ཁོང་ཨེར་པོརཊ་ནང་ལྷོདཔ་ཅིག་ང་བཅས་ཀྱིས་པཱསི་པོརཊ་དང་དེ་ལས་མར་ལག་ཁྱེར་འདི་བྲིས་སྦེ་ཕར་ཁོང་ཞུ་བར་བཏང་ནི་ལགས། བྱོན་པ་ལེགས་སོ་ཟེར། ད་ཨ་ནི་འབདཝ་འདྲཝ་ཅིག་འབད་བ་ཅིན་མར་བཏང་ནི་མེད། ཕྱེད་ཀ་མར་འགྱོ་འོང་། གཞོནམ་འདི་ཚུ་མར་འགྱོ་འོང་། རྒས་ཤོས་ཚུ་ལོག་སྟེ་ར་ཐོན་འོང་ལགས། ལོག་འོང་མི་ལས་ཁོང་གིས་མར་གྱི་ད་ཁོང་གི་ཁྱད་ཆོས་འདི་ཚུ་རུང་མར་ལུ་ཨེགསི་པོ་ཞར་ཟེར་ཐོབ་མས། ཁོང་གི་ལམ་ལུགས་འདི་ཚུ་ཧ་གོ་ཡི། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་མཇུག་འདི་དཔའ་བོ་དང་ཨརཝ་གུ་སྦེ་མཇུག་བསྡུ་ཞིནམ་ལས་ད་མར་བར་མཚམས་ཅིག་བཞག་གེ་ལགས། བར་མཚམས་འདི་སྐར་མ་10 དེ་ཅིག། བར་མཚམས་བཞག་དགོ་པའི་རྒྱབ་ཁུངས་འདི་ང་བཅས་བརྡ་བརྒྱུད་ཀྱི་དེ་བཟུམ་ལས་རིམ་འགོ་འདྲེན་འཐབ་ད་ལུ་བར་མཚམས་ལེ་ཤ་བཞག་མས་ཟེར་བའི་གི་ལོ་རྒྱུས་ལེ་ཤ་གསུང་ནི་འདུག། ཕུལ་དགོ་པས་ལགས། ཞབས་ཉལ་ཉལ་འོང་ཟེར་ཞུ་ནི་ལགས། སྐུ་འོ་བརྒྱལ་བརྒྱལ་འོང་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་སྐུ་འོ་བརྒྱལཝ་སངས་ནི་ཞབས་ཨ་ཙི་ཙི་ངལ་གསོ་སྟེ་སྦེ་བཞུགས་ནི་གི་དོན་ལུ་ང་གིས་སྐར་མ་10 གི་གོ་སྐབས་ཕུལ་གེ་ཞུ་ནི་ལགས། དེ་ཅིག་བར་ན་ལུ་ང་བཅས་ཀྱི་ལས་རིམ་འདི་ཡང་རྒྱང་བསྒྲགས་ལྟེ་བ་ལུ་རྩིས་སྤྲོད་འོང་། ཏེ་སྐར་མ་10 གི་རྒྱབ་ལས་ད་དྲན་གསོ་ཕུལ་མ་དགོ་པའི་ཞིནམ་ལས་ནཱ་ལུ་བྱོན་ཏེ་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་མི་ཚུ་ཏེ་ཐག་རིང་སར་བྱོན་སོང་པ་ཅིན་ལོག་ནཱ་བྱོན་ནི་ནང་ལུ་དུས་ཚོད་ལེ་ཤ་འགོར་འོང་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་ཐག་རིང་སར་བྱོན་མ་དགོ། བྱོན་མ་སོང་། ཁ་རི་ཁོ་ཅ་ར་བཞུགས་གནང་ཞུ་གེ་ལགས། བཀའ་དྲིན་ཆེ། བུམ་ཐང་གཏམ་ཞིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་ཞབས་ལས་ངོ་སྦྱོར་གྱི་བཀའ་ཁྱབ་གནངམ་མ་ཚད་ས་སྐྱ་གོང་མ་རིན་པོ་ཆེའི་བཀའ་ལུང་བཞིན་དུ་སྒང་སྤྲུལ་སྐུ་ཕྲེང་དགུ་པའི་སྲས་ཨོ་རྒྱན་མཁའ་ཁྱབ་རྣམ་རྒྱལ་འདི་པད་གླིང་ཐུགས་སྲས་རིན་པོ་ཆེའི་ཡང་སྲིད་འཁྲུལ་མེད་ཨིན་པའི་ངོས་འཛིན་གནང་སྟེ་མཚན་ཡང་ངག་དབང་ཐེག་མཆོག་ཆོས་ཀྱི་རྒྱལ་མཚན་ཟེར་གསོལ་གནངམ་ལས་བརྟེན་ད་རེས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་པད་གླིང་11པ་འཇིགས་བྲལ་ཀུན་བཟང་པདྨ་རྡོ་རྗེ་མཆོག་གིས་གཙོས་པའི་པད་གླིང་གདན་ས་གཙོ་བོ་བུམ་ཐང་གཏམ་ཞིང་གྲྭ་ཚང་དང་སྒྲ་མི་རྩེ་གྲྭ་ཚང་གཉིས་ཀྱི་འདུས་ཚོགས་ཁ་ཐུག་ལས་ངོས་ལེན་གྲུབ་པའི་གསལ་བསྒྲགས་ཕུལ་ཏེ་ཡོདཔ་ལས་དད་ལྡན་ཡོངས་ཀྱིས་ཐུགས་ལུ་བསྣམས་གནང་ཟེར་བའི་ཞུ་བ་ཕུལཝ་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་སྤུ་ན་ཁ་དང་ཐིམ་ཕུག་རྩི་རང་དེ་ལས་གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྐུ་སྒེར་ལས་རོགསཔ་རེ་རེ་དང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་དོན་ལུ་དེད་གཡོགཔ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་232187དང་ཀླད་ཀོར་232682ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིགསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བ་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲི་བལྟ་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། ཏེ་དེ་སྦེ་ར་ཨིན་ན་སྨོ་ལགས། ད་རིས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས་ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གིས་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1761135དང་ཕུན་ཚོགས་དབངམོ་དང་གཅིག་ཁར་77477794 ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། ཝེ། ཞརཝ་ཨིནམ་འདྲས་མེན་ན། མིག་ཏོ་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་སྤུ་ན་ཁ་དང་ཐིམ་ཕུག་རྩི་རང་དེ་ལས་གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྐུ་སྒེར་ལས་རོགསཔ་རེ་རེ་དང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་དོན་ལུ་དེད་གཡོགཔ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་20%ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བྱོན་ལགས་ཨ་པ། ནང་ན་བྱོན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། ཏེ་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོཝ་རྒྱགས་ག་མ་རྒྱགས་ཞིབ་དཔྱད་འབད་དེ་འཕྲལ་འཕྲལ་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོཝ་རྒྱགས་དེས་ག་མ་རྒྱགས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི། བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན། བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས་ནཱ་ནཱ་བཙུགས་ཨ། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འབྲུག་ཁུལ་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་17651དང་ཕུན་ཚོགས་དབངམོ་དང་གཅིག་ཁར་77477794། ཡང་ཅིན་གློག་འཕྲིན་ཁ་བྱང་འབྲུག་སི་ཊི་ཊུར། ལགས། ད་སྐར་མ་14དེ་ཅིག་ང་བཅས་སྐུ་ངལ་གནང་ནི་གི་གོ་སྐབས་ཅིག་ཕུལ་ནི་གི་ཏེ་ད་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་གོ་སྐབས་ཕུལ་ཡི་ལགས། དེ་གི་ནངས་པ་ཨ་ཙི་ཙི་ཐུགས་བང་ཆ་ཆ་འོང་ནི་གི་ཏེ་རེ་བ་བསྐྱེད་དོ་ཞུ་ནི་ལགས། སྐུ་འོ་བརྒྱལ་བ་ཨ་ཙི་ཙི་ཏེ་ད་སངས་སངས་འོང་ནི་གི་རེ་བ་དང་གཅིག་ཁར་སྦེ་ད་ལོག་སྟེ་ར་ནཱ་གི་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་ནང་ལུ་འཕྲོ་མཐུད་དེ་སྦེ་ཏེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་དེ་སྦེ་ད་ཅི་བཞུགས་མི་ཚུ་ཡང་ག་ར་འཕྲོ་མཐུད་དེ་ར་བཞུགས་ནུག། ག་ར་ལུ་བཀའ་དྲིན་ཆེ། རྒྱང་མཐོང་གཟིགས་མི་རྒྱང་བསྒྲགས་ཉན་གསན་མི་དེ་ལས་ང་བཅས་ཡོངས་འབྲེལ་ཕེསི་བུཀ་ནང་ཕར་ལུ་གཟིགས་མི་ཚུ་ཡང་ག་ར་ལུ་ལོག་སྟེ་ར་ང་བཅས་ཁ་ཐུག་ལས་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་ནི་ཞུ་ནི་ལགས། ད་ལྟོ་འདི་དོན་ཚན་གཉིས་པ་ནང་འགྱོ་དོ་ཞུ་གེ་ལགས། སེ་ཀེནཌ་སེག་མེནཊ་ནང་འགྱོ་དོ་ཞུ་གེ་ལགས། ད་ནི་དེ་སྐབས་འདི་ལུ་འདི་ད་ཅི་གོང་གི་ཞུ་མི་གི་སྒྲིག་གཞི་དང་ཨ་ཙི་མི་འདྲ་ལགས། ད་ལྟོ་འདི་ཨ་ཙི་སོ་སོ་སྦེ་ཡོད། དེ་ཚར་གཅིག་ང་ལོག་སྟེ་སྦེ་ཞུ་ད་གེ། ག་ཅི་སྨོ་ཟེར་བ་ཅིན་ལམ་ལུགས་འདི་ར་ལེགས་ཤོམ་སྦེ་ཧ་གོ་ཤེས་པ་ཅིན་དེ་ལུ་གནས་ཏེ་སྦེ་གྲོས་བསྡུར་འབདཝ་ད་འཇམ་ཏོང་ཏོ་སྦེ་འགྱོཝ་མས་པ་ལགས། ཨ་ནི་གུ་གཞི་བཞག་སྟེ་ཞུ་གེ། ད་ལྟོ་འདི་ནང་ལུ་ག་ཅི་གོ་ཞུ་དོ་བ་ཅིན་ང་བཅས་ཀྱིས་དོན་ཚན་ཅིག་གདམ་ཁ་ཕུལ་འོང་ཞུ་ནི་ལགས། དོན་ཚན་གྱི་གདམ་ཁ་འདི་ང་དང་ང་ར་གིས་མ་གཏོགས་གཞན་ག་གིས་ཡང་མི་མཁྱེན་ཞུ་ནི་ལགས། ཨ་ནི་འབད་ནི་འདི་ང་རའི་ནང་ར་བཞག་ཡི། ང་ད་ལྟོ་ནཱ་ཧུམ་ཅིག་ནང་ལུ་བཏོན་ཞིནམ་ལས་ནཱ་ལུ་ཕུལ་གེ། ཨ་ནི་དོན་ཚན་ཁག་ལྔ་ཡོད་ལགས། དོན་ཚན་ཁག་ལྔ་འདི་གི་གོ་སྐབས་འདི་ང་ནཱ་ལས་ཕར་ལུ་གོ་རིམ་ཅོག་ར་འཐདཔ་སྦེ་ར་ཕུལ་ནི། ད་ཅི་ང་བཅས་ཀྱིས་ཁ་རྗེ་གདམ་ཁ་རྐྱབ་མི་འདི་ར་ཨ་ནི་གི་གོ་རིམ་བཞག་ནི་གི་དོན་ལུ་འབད་དོ་བ་ལགས། ཨ་ནི་འབདཝ་ལས་བརྟེན་ཏེ་དེ་སྦེ་ཞུ་གེ། ད་ལྟོ་གི་དོན་ཚན་འདི་གུ་ལུ་སྐར་མ་5གི་གསལ་བཤད་ཐོབ་ལགས། སྐར་མ་5འབདཝ་ད་ལུ་ད་ཚར་གཅིག་དྲན་གསོ་སྦེ་ཞུ་དགོ་པས། སྐར་མ་4དང་སྐར་ཆ་3ཅིག་ལངམ་ད་ལུ་ཐུགས་ཀྱི་དྲན་གསོ་ཅིག་ཕུལ་འོང་ཟེར་ལགས། རི་མའིན་ཌར་ལགས། དྲན་གསོ་ལགས། ཝར་ནིང་ཟེར་མི་ཞུ་ལགས། རི་མའིན་ཌར་སྦེ་ཕུལ་གེ་ཞུ་གེ་ལགས། དེ་ལས་དེ་བཟུམ་སྦེ་ཞིནམ་ལས་སྐར་མ་5ཚངམ་ཅིག་མཐའ་གཅིག་གི་དྲན་གསོ་འདི་ཕུལ་གེ་ཞུ་ནི་ལགས། ཕའི་ནཱལ་བེལ་འདི་ཕུལ་གེ་ཞུ་ནི་ལགས། དེ་ལས་དེ་ལུ་ཨ་ནི་གི་གནད་དོན་འདི་གུ་ལུ་ང་ར་དང་གཅིག་ཁར་ལུ་ད་ཅི་སྲིད་འཛིན་ནཱ་བུ་གི་ནང་འཁོད་ལུ་གྲོས་བསྡུར་འབད་དོ་བཟུམ་སྦེ་སྐར་མ་5ང་དང་ནཱ་གསལ་བཤད་གནང་མི་གི་བར་ན་ལུ་ཏེ་ད་དྲི་བ་དྲིས་ལན་སྦེ་ཞུ་ནི། ཨ་ནཱ་ལུ་ང་རའི་བཀའ་རྐྱབ་ནི་གོ་སྐབས་ཡོད། ཨ་ཙི་ཕྱི་ཕྱི་ཁ་ལས་ཕར་འགྱོ་དེ་མནོ་བ་ཅིན་ལོག་བཅུག་ཞིནམ་ལས་ནང་འཁོད་ནང་འབོ་ནི་གོ་སྐབས་འདི་ང་ར་ཞུ་གེ་ཞུ་གེ་ལགས། དེ་ལས་ཨ་ནི་འབད་ཚར་བའི་ཤུལ་ལུ་དེ་ལས་དོ་རུང་ཨ་ནི་དོན་ཚན་འདི་གུ་ནཱ་སྲིད་འཛིན་ལྔ་གི་ནང་འཁོད་ལུ་ལགས། གསལ་བཤད་གནང་མི་འདི་དང་གཞན་མི་སྲིད་འཛིན་བཞི་གི་བར་ན་ལུ་སྐར་མ་8ཀྱི་ནང་འཁོད་ནང་ལུ་ཨ་ནི་དོན་ཚན་འདི་གུ་ལས་མ་བརྒལ་བ་ཞིནམ་ལས་ཚར་གཅིག་རྩོད་བསྡུར་ཚར་གཅིག་ཕུལ་ནི་ཞུ་ནི་ལགས། དེ་ད་ཅི་བཟུམ་སྦེ་ཕྱག་ཡར་ག་ཟེར་མི་འདི་གུ་ལུ་ཕུལ་ནི། བསམ་པ་མ་རྫོགས་པ་ཅིན་བར་ན་གུ་ལས་སྐད་བཏོག་སྦེ་སྦེ་ངེ་གི་འདི་དེ་མེན། ནཱ་གིས་གསུང་དགོཔ་འདི་ཨ་ནི་ཟེར་གསུངམ་ད་རུང་ང་ལས་ཁ་ཐུག་ལས་བཀག་ཆ་མེད་ཞུ་ནི་ལགས། དོན་ཚན་ཁག་གཉིས་པ་འདི་ཨ་ནི་ཏེ་མཇུག་བསྡུ་ད་གི་འདི་ད་རེས་ད་བར་མཚམས་མི་ལེན་ལགས། ད་འཕྲོ་མཐུད་དེ་སྦེ་ར་ང་བཅས་མཇུག་འདི་སྐར་མ་5་5གི་ཏེ་ད་བར་ན་གུ་ལས་ཞུ་ནི་བཅར་ནི་ག་ནི་ཡང་མེད་པར་ནཱ་བུ་ལུ་གོ་སྐབས་ཁྲི་འབུམ་སྦེ་ར་ཕུལ་ཞིནམ་ལས་ཨ་ནི་སྦེ་མཇུག་བསྡུ་གེ་ཞུ་ནི་ལགས། ལགས། ད་ང་བཅས་ཀྱི་དོན་ཚན་འདི་ང་བཅས་ར་རྒྱང་བསྒྲགས་ལྟེ་བ་གི་ནང་ལས་ལི་ཕ་ཁ་བསྡམས་ཏེ་སྦེ་ཡོད་ལགས། ལི་ཕ་ཁ་ཕྱེ་ནི་གོ་སྐབས་ང་ར་ཕུལ་གེ་ཞུ་གེ། ཨ་ནི་འབདཝ་ད་ལུ་ནཱ་བུ་གིས་གཟིགས་ནི་གི་དོན་ལུ་ང་བཅས་ཀྱིས་གོ་སྐབས་ཕུལ་ནི་གི་རྩིས་རྐྱབ་ཅི། ཨ་ཙི་ཟླ་སྒྲིལ་མ་ཚུགསཔ་འོང་ནི་མས། དེ་འབདཝ་ད་ལུ་རྒྱང་མཐོང་ནང་ལུ་ག་ར་གིས་གསལ་ཏོག་ཏོ་སྦེ་ལགས། ངེ་གི་ལག་པར་ཡོད་མི་འདི་འཛོལ་ག་མ་འཛོལ་ག་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་མཁྱེན་ཚུགས་ཞུ་ནི་ལགས། ཊཱནསི་ཕར་ཨིན་ནི་ལགས། ཨ་ནི་ཐུགས་ལུ་བསྣམས་ད་ཞུ་ནི་ལགས། ད་ང་བཅས་ཀྱི་རྒྱང་བསྒྲགས་ལྟེ་བ་ནང་ལས་གྲ་སྒྲིག་མཛད་ན་ང་བཅས་ཁ་ཐུག་ལས་ད་དྲི་བ་གདམ་ཁ་གནང་ནི་གོ་སྐབས་འདི་ཕུལ་གེ་ཞུ་ནི་ལགས། ལགས། འབྲུག་ཕུན་སུམ་ཚོགས་པའི་གི་སྲིད་འཛིན་ དོན་ཚན་ལྔ་ཡོད། ག་དེ་གདམ་ཁ་གནང་ན། ད་ལྟོ་ཁ་མི་ཕྱེ་ལགས། དོན་ཚན་རྐྱངམ་ཅིག་ནང་གི་ཨང་གྲངས་འདི་རྐྱངམ་ཅིག་གདམ་ཁ་རྐྱབ་ནི། གདམ་ཁ་གནང་ས་ཅིག་ཨ་ནི་ཁ་ཕྱེ་འགྱོ་འོང་ལགས། ལགས། དང་པ། ལགས། གདམ་ཁ་དང་པ་འདི་ཁ་ཕྱེ་གནང་ཟེར་ཞུ་ནི། ག་དེམ་ཅིག་སྦེ་ཨ་ནཱ་ལུ་ཁ་ཕྱེ་མི་འདི་ཐག་རིང་སུ་ཅིག་སྦེ་སྦེ་ནཱ་བུ་གིས་ཨ་ཙི་གཟིགས་མི་ཚུགས་པས་མནོ་བ་ཅིན་ང་ལུ་གསུང་གནང་ལགས། ང་གིས་ནཱ་ལས་ལྷག་སྟེ་སྦེ་ཕུལ་གེ། མ་པ་ཚར་གཅིག་ལྷག་སྟེ་འདི་ཕུལ་འོང་ལགས། གདམ་ཁ་དང་པ་འདི་ཁ་ཕྱེ་ཤིག་ལགས། ལགས། གཟིགས་ཚུགས་པས་ག་ལགས། ལགས། ག་དེམ་ཅིག་སྦེ་གཟིགས་མ་ཚུགས་པ་ཅིན་ང་གིས་ལྷག་སྟེ་སྦེ་ཕུལ་གེ་ཞུ་ནི་ལགས། རྒྱལ་ཡོངས་ཀྱི་བུ་ལོན་དང་དཔལ་འབྱོར་གནས་སྟངས། རྒྱལ་ཡོངས་ཀྱི་བུ་ལོན་དང་དཔལ་འབྱོར་གནས་སྟངས། ཨ་ནཱ་ལས་ཕྱི་ཁར་བརྒལ་ནི་མེད་ལགས། ཨ་ནི་གུ་ར་གཞི་བཞག་སྟེ་སྦེ་གསུང་དགོ་ཞུ་གེ་ལགས། ད་ནཱ་གི་གསལ་བཤད་འདི་སྐར་མ་ལྔ་ཨིན། འགོ་བཙུགས་གནང་ལགས། ལགས། བཀའ་དྲིན་ཆེ་ལགས། ཨ་ནི་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་གནད་དོན་ཅིག་ཨིན་པས་ཞུ་ནི་ལགས། ད་ད་རིས་ང་བཅས་ར་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་དཀའ་ངལ་ཏེ་ལེ་ཤ་ཡོད་པའི་གི་གྲས་ཁ་ལས་ཏེ་ང་གིས་ད་ལྟོ་དང་པ་ར་ང་འདི་ཅིག་ཞུ་བ་ཅིན་ལགས། དང་པ་ང་བཅས་ར་རྒྱལ་ཁབ་ཀྱི་འབབ་ཁུངས་འདི་འབབ་འགྱོ་བའི་གི་དཀའ་ངལ་མས་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ཕྱིར་ཚོང་ནང་འདྲེན་གྱི་ཁྱད་པར་གྱི་ཏེ་དཀའ་ངལ་ཡོད་ཞུ་ནི་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཊེཌ་ཌེ་ཕི་སིཊ་ཟེར་སླབ་མས་ལགས། འདི་གནམ་མེད་ས་མེད་ཡར་སེང་ཡར་སོང་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཨིན་པས། དེ་ལས་གསུམ་པ་བཞི་པ་ཟེརཝ་ད་ལུ་ཏེ་ང་བཅས་ར་གི་འབྲུག་མི་ཚུ་ཕྱི་ང་བཅས་ར་རྒྱལ་ཁབ་ནང་ལུ་གོ་སྐབས་དཔལ་འབྱོར་གྱི་གོ་སྐབས་འབབ་ཁུངས་ཀྱི་གོ་སྐབས་བཟོ་མ་ཚུགས་པར་ཏེ་ཕྱི་རྒྱལ་ཁབ་ལས་ཕར་འགྱོ་དགོ་པའི་གི་གནས་སྟངས་ནང་བཞག་སྟེ་འདུག་ལགས། ད་ཨ་ནི་གི་ནང་ན་ལུ་གཅིག་འདི་ད་ལྟོ་ནཱ་གི་གནད་དོན་འདི་མས་ཞུ་ནི་ལགས། ང་བཅས་ར་གི་རང་གི་རྒྱལ་ཁབ་ཀྱི་འབབ་ཁུངས་འདི་འབབ་འགྱོ་བའི་སྒང་ལས་ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་དགོ་ཟེརཝ་ད་ལུ་ཏེ་ང་བཅས་ར་གི་སྐྱིན་འགྲུལ་ཕར་ལས་ཞུ་དགོ་པས་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་གི་སྐྱིན་འགྲུལ་གྱི་ཏེ་དཀའ་ངལ་འདི་ཏེ་ཆེ་སུ་ཅིག་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྐྱིན་འགྲུལ་ཟེརཝ་ད་ལུ་ང་གིས་གཞུང་གསུམ་གྱི་ནང་ལུ་སྐྱིན་འགྲུལ་ཐེབས་གཞུང་རེ་རེ་གི་དུས་ནང་ལུ་ཐེབས་ལེན་ལེནམ་གྱི་ང་གིས་ཁ་བྱང་ཅིག་ཞུ་བ་ཅིན་ལགས། ང་བཅས་ར་གཞུང་དང་པ་འབྲུག་ཕུན་སུམ་ཚོགས་པ་ཨིན་པས་ལགས། ཨ་ནི་ནང་ལུ་ད་རེས་ནངས་པ་མི་གིས་ད་གནས་ཚུལ་འདྲཝ་མ་འདྲཝ་ག་ཏེ་གུ་ཏེ་ལས་ཐོབ་སྦེ་གནམ་མེད་ས་མེད་མགུ་འཐོམས་ཏེ་འདུག་ཞུ་ནི་ལགས། ལ་ལུ་ཅིག་གིས་རང་རང་སོ་གི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་རང་གིས་ག་སླབ་དགོ་མནོ་མི་འདི་ཏེ་ཨ་ཙི་ཅིག་ཐུགས་བསམ་ཤེས་མི་འདི་ཚུ་གིས་ཏེ་གནད་དོན་འདི་ཚུ་ཏེ་ཧིང་སངས་ས་སྦེ་མི་གསུང་པས་ཞུ་ནི་ལགས། འབྲུག་ཕུན་སུམ་ཚོགས་པའི་སྐབས་ལུ་ཏེ་ང་བཅས་ཀྱི་བུ་ལོན་ཡོངས་བསྡོམས་བུ་ལོན་ཐེབས་ལགས། ལོ་ལྔ་ནང་ལུ་ག་དེམ་ཅིག་ལེན་ནུག་ཟེར་བ་ཅིན་ཏེ་ཐེར་འབུམ་67ལགས། 67 བི་ལི་ཡཱན། གཞུང་གཉིས་པ་ཏེ་དམངས་གཙོ་ཚོགས་པ་ཟེར་ར་ཞུ་གེ་ལགས། གཞུང་གཉིས་པ་དམངས་གཙོ་ཚོགས་པ་གི་སྐབས་ལུ་བུ་ལོན་ཐེབས་ག་དེམ་ཅིག་ལེན་ནུག་གོ་ཟེར་བ་ཅིན་ལོ་ལྔ་གི་ནང་འཁོད་ལུ་ཐེར་འབུམ་86ཨིན་པས་ཞུ་ནི་ལགས། ད་རེས་གཞུང་གསུམ་པ་གི་སྐབས་ལུ་ག་དེམ་ཅིག་ཏེ་ཁ་ཙ་ང་བཅས་ར་གི་འཆར་དངུལ་མཇུག་གི་འདི་སྙན་ཞུ་ནང་ཡོད་ལགས། ཨ་ནི་ཡོངས་བསྡོམས་ཀྱི་བུ་ལོན་ཐེབས་གཞུང་གསུམ་པ་གི་སྐབས་ལུ་ཐེར་འབུམ་114ཨིན་ཟེར་ཞུ་ནི་ལགས། ད་ཨ་ནི་སླབ་ད་ལུ་ང་བཅས་ཀྱི་བུ་ལོན་འདི་གནམ་མེད་ས་མེད་ཡར་སེང་འགྱོཝ་མས་ཟེར་ཏེ་ཚ་གྱང་འདི་ལངམ་མས་ལགས། ཏེ་ང་གིས་ད་ལྟོ་གཞུང་གསུམ་གྱི་བུ་ལོན་གྱི་རྩིས་ཁྲ་འདི་ཞུཝ་ད་ལུ་ད་གཞུང་གཅིག་བ་གཅིག་གནམ་མེད་ས་མེད་ཐེབས་ལེན་ནུག་ཟེར་ཕྲང་ཕྲང་ར་ང་བཅས་ཀྱིས་དབྱེ་བ་མ་ཕྱེ་བ་ཅིན་ཚ་གྱང་ལང་ནི་གི་ཉེན་ཁ་འདུག་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་ཀྱིས་བུ་ལོན་ཟེར་སླབ་ད་ལུ་སྤྱིར་བཏང་གི་བུ་ལོན་འདི་དབྱེ་བ་གཉིས་ལུ་ཕྱེ་སྟེ་སྦེ་སླབ་ཨིན་ཞུ་ནི་ལགས། གློག་མེ་གི་བུ་ལོན་དང་གློག་མེ་མེན་པའི་གི་བུ་ལོན་ཟེར་གཉིས། ཧའི་ཌྲོ་པ་ཝར་ཌེཊ་དང་ནོན་ཧའི་ཌྲོ་པ་ཝར་ཌེཊ་ཨ་ནི་གཉིས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་གཞུང་གཉིས་པ་གི་སྐབས་ལུ་བུ་ལོན་ཡར་སེང་འགྱོ་འགྱོཝ་ཨིན་པ་ཅིན་ཏེ་ང་བཅས་གཞུང་དང་པ་གི་སྐབས་ལུ་འབྲུག་ཕུན་སུམ་ཚོགས་པའི་སྐབས་ལུ་གློག་མེ་འཕྲུལ་ཁང་ལེ་ཤ་འགོ་བཙུགས་བཞག་ཡི་ལགས། ཨ་ནི་འདི་རུ་གཞུང་གཉིས་པ་གི་སྐབས་ལུ་འཕྲོ་མཐུད་དེ་གི་སྦེ་ཕྱག་ལཱ་གནང་ཡི་ལགས། ཨ་ནི་འབདཝ་ད་ལུ་ཨ་ནི་ལུ་བུ་ལོན་ཡར་སེང་འགྱོ་འགྱོཝ་ཨིན་པ་ཅིན་ཏེ་ཐད་ཀར་དུ་ཏེ་གཞུང་གཉིས་པ་གིས་གནམ་མེད་ས་མེད་ཀྱི་ཏེ་འོས་འབབ་མེད་པའི་གི་བུ་ལོན་ལེན་ལེནམ་ཨིན་ཟེར་ཡང་ཟེར་ནི་མི་འོང་ཟེར་ཞུ་ནི་ལགས། ཨིན་མི་འདི་ཨིན་མེན་མི་འདི་མེནམ་འདི་ང་བཅས་ཀྱིས་ཕྲང་སྟེ་ར་ཞུ་དགོ་ཞུ་ནི་ལགས། དེ་ལས་ད་ལྟོ་གཞུང་གསུམ་པ་གི་སྐབས་ལུ་ཡང་བུ་ལོན་གནམ་མེད་ས་མེད་ཡར་སེང་ཡར་སོ་ནུག། ཨ་ནི་གློག་མེ་འཕྲུལ་ཁང་ཚུ་འཕྲོ་མཐུད་དེ་ར་ད་ལྟོ་ལཱ་འབད་དེ་ཡོདཔ་ལགས། ཨ་ནི་གི་དོན་ལས་ར་བུ་ལོན་འདི་ལེ་ཤ་ལེན་ཏེ་ར་ཡོད་ཟེར་ཞུ་ནི་ལགས། མ་པ་ལས་ར་བུ་ལོན་ཏེ་གློག་མེ་འཕྲུལ་ཁང་འདི་སྒྲུབ་དགོ་པས། བུ་ལོན་འདི་འཕྲོ་མཐུད་དེ་སྦེ་ཏེ་ང་བཅས་ལེན་དགོ་པས། ལཱ་འདི་མཇུག་བསྡུ་དགོ་པས། ཨ་ནི་སྦེ་ར་ཡར་སོ་ཡི་ཞུ་ནི་ལགས། ད་ང་བཅས་ཀྱིས་ཚ་གྱང་ལང་དགོཔ་འདི་ག་ཅི་ཡོད་ཟེར་བ་ཅིན་ད་གློག་མེ་མེན་པའི་གི་བུ་ལོན་འདི་ང་བཅས་ག་དེ་དྲག་དྲག་འཛེམ་དགོཔ་ཨིན་ཞུ་ནི་ལགས། གློག་མེ་འཕྲུལ་ཁང་གི་བུ་ལོན་ཨིན་པ་ཅིན་གློག་མེ་འཕྲུལ་ཁང་འདི་མཇུག་བསྡུ་བའི་སྒང་ལས་ཨ་ནི་གི་འབབ་ཁུངས་ནང་ལས་ར་སྐྱེད་དང་མ་རྩ་དང་སྦྲགས་ཏེ་གི་སྦེ་ཁོ་ར་བཏབ་ཚུགས་པས་ཞུ་ནི་ལགས། དཔེ་སྦེ་ཞུ་དོ་ཅིག་འབད་བ་ཅིན་ཏ་ལ་གློག་མེ་ལས་འགུལ་འདི་ང་བཅས་ཀྱིས་རྐྱབ་ཚར་ཞིནམ་ལས་སྐྱེད་དང་མ་རྩ་དང་སྦྲགས་ཏེ་གི་སྦེ་ལོ་བརྒྱད་ཀྱི་ནང་འཁོད་ལུ་མ་བཏུབ་བཏུབ་སྦེ་ག་ར་བཏབ་ཚར་ཡི་ཞུ་ནི་ལགས། ཏ་ལ་གློག་མེ་ལས་འགུལ་གྱི་ད་ལྟོ་ཤི་ཁྱི་ཅིག་ང་བཅས་བཏབ་དགོཔ་མེད་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་གློག་མེ་འཕྲུལ་ཁང་གི་འདི་ཏེ་བུ་ལོན་འདི་ང་བཅས་ཀྱིས་ རྒྱ་གར་གཞུང་གི་ཁ་ཐུག་ལས་འབད་རུང་རོགས་གནམ་མེད་ས་མེད་ང་བཅས་ལུ་མཛའ་བཤེས་མཐུན་སྒྲིལ་ཅན་གྱི་རྒྱལ་ཁབ་ཅིག་འབད་ནི་འདི་གིས་རོགས་གནམ་མེད་ས་མེད་ང་བཅས་ལུ་ཏེ་བུ་ལོན་འདི་ལེགས་ཤོམ་སྦེ་ར་གནང་སྟེ་ཞུ་ནི་ལགས། ད་ས་ཆ་ལང་དགོཔ་འདི་ར་ཏེ་གློག་མེ་མེན་པའི་གི་བུ་ལོན་འདི་ཨ་ནི་འདི་ང་བཅས་ཀྱིས་འཛེམ་དགོ་པས་ཟེར། ཨ་ནི་འབདཝ་ད་ལུ་འདི་སྒང་ལས་ང་བཅས་ཀྱིས་བུ་ལོན་གྱི་སྲིད་བྱུས་ཅིག་བཟོ་སྟེ་ཏེ་ད་ལྟོ་ཡང་སྲིད་བྱུས་ཅིག་ཏེ་འཕྲོ་མཐུད་དེ་ར་ལག་ལེན་འཐབ་སྟེ་ང་བཅས་ཀྱི་གཞུང་ལུ་ཏེ་འཕྲོ་མཐུད་དེ་ར་ད་ཨ་ནི་གི་བུ་ལོན་གློག་མེ་མེན་པའི་གི་བུ་ལོན་འབདན་ཏེ་ཨ་ཙི་ཅིག་འཛེམ་དགོཔ་ཨིན། ག་ཅི་སྨོ་ཟེར་བ་ཅིན་བུ་ལོན་འདི་ལེན་ཨ་ནི་ལས་འགུལ་ཅིག་ནང་བཙུགས་ཨ་ནི་ལས་འགུལ་ནང་ལས་འབབ་ཁུངས་ཐོན་མི་འདི་གིས་ཏེ་ཨ་ནི་བུ་ལོན་འདི་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་མཐའ་མཇུག་ལུ་ག་ཏེ་ལས་བཏབ་དགོཔ་སྨོ་ལགས། མི་སེར་གྱི་ཁྲལ་ནང་ལས་བཏབ་དགོ་ལགས། མི་སེར་གྱི་ཧེམ་ཅུང་ནང་ལས་བཏབ་དགོ་ལགས། སྟབས་མ་བདེཝ་འདི་ར་ཨ་ནཱ་ཐོན་པས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ད་ལྟོ་གི་ང་བཅས་ཀྱི་རྒྱལ་ཁབ་ཀྱི་བུ་ལོན་གྱི་གནས་ཚད་ཀྱི་ཨིནམ་འདྲཝ་ཅིག་འབད་བ་ཅིན་བུ་ལོན་ཡོངས་བསྡོམས་ཀྱི་ཐད་ཁར་ལས་འབད་བ་ཅིན་ཧའི་རིསཀ་ནང་ཨིན་ལགས། དེ་འབདཝ་ད་གློག་མེ་འཕྲུལ་ཁང་གི་བུ་ལོན་འདི་ཏོག་བལྟ་བ་ཅིན་ང་བཅས་མོ་ཌ་རེཊ་རིསཀ་ནང་ཨིན་ཟེར་ཞུ་ནི་ལགས། ལགས། དེ་ལུ་ད་སྐར་མ་5་གི་རིང་ལུ་ང་དང་ནཱ་གི་བར་ན་ད་ལྟོ་གསལ་བཤད་འདི་གུ་བཞག་སྟེ་ལགས། གསལ་བཤད་ཟེར་རུང་དོན་ཚན་འདི་གུ་བཞག་སྟེ་ལགས། དོན་ཚན་འདི་ང་བཅས་ར་རྒྱལ་ཁབ་ཀྱི་བུ་ལོན་དང་དཔལ་འབྱོར་གྱི་གནས་སྟངས་འབད་དེ་འབད་མང་ཤོས་ཅིག་བུ་ལོན་གུ་ར་དུས་ཚོད་ཟ་སྟེ་ལགས། བུ་ལོན་འདི་ཤུགས་ཆེ་ཤོས་ཡར་སོང་སྟེ་གིས་དཔལ་འབྱོར་ཡར་འོང་མ་ཚུགས་པས་ན་མ་ཤེས་ལགས། བུ་ལོན་གུ་ར་ཤུགས་ཆེ་ཤོས་ཡར་སོང་། ཨ་ནི་འབདཝ་ད་ང་གིས་ནཱ་ལུ་དྲི་བ་འདི་ག་ཞུ་ནི་སྨོ་ཞུ་འགྱོ་བ་ཅིན་ལགས། ནཱ་གིས་གསུངས་དེ་ལགས། གཞུང་དང་པའི་སྐབས་སུ་ལུ་དུས་ཚོད་བཀག་ན་གཞུང་དང་པའི་སྐབས་སུ་ལུ་ཐེར་འབུམ་68 67། གཞུང་གཉིས་པའི་སྐབས་སུ་ལུ་ཐེར་འབུམ་86། གཞུང་གསུམ་པའི་སྐབས་སུ་ལུ་ཐེར་འབུམ་114་ཨིན་མས། བུ་ལོན་གྱི་གནས་ཚད་འདི་བལྟཝ་འདྲཝ་ཅིག་ད་རེས་རྒྱལ་ཁབ་ཀྱི་གནས་སྟངས་འདི་དཔལ་འབྱོར་གྱི་བྱེད་སྐྱེད་ཤུགས་དགོ་མི་བཟུམ་ཅིག་སྦེ་ཚོར་ཡི་ལགས། ག་ཅི་སྨོ་ཟེར་བ་ཅིན་ཧེ་མ་མ་རུ་ཏི་ཀར་བཏང་སྡོད་མི་འདི་གིས་བུ་ལོན་ལེན་ཞིནམ་ལས་ལེན་དགོ་ས་འབད་ཞིནམ་ལས་ཨཔ་ཌེཊ་ཟེར་ང་བཅས་ར་ཡར་སེང་འབདཝ་འབད་དོ་བ་ལགས། ད་རེས་ཀྱི་གནས་སྟངས་ནང་འབདཝ་འདྲཝ་ཅིག་བུ་ལོན་འདི་ཡར་སེང་འབད་འབད་འབད་ར་འགྱོ་ཡི་ག་ལས་དཔལ་འབྱོར་གྱི་གནས་ཚད་འདི་ཡར་སེང་འགྱོ་ཡི་འགྱོ་ཡི་ར་འོང་དགོཔ་བཟུམ་ཅིག་ཚོར་ཡི། ཨ་ནི་བུ་ལོན་ལེན་མི་འདི་དང་དཔལ་འབྱོར་གྱི་གནས་སྟངས་གཉིས་མགུ་མཐུད་མ་ཚུགསཔ་ཟླ་སྒྲིལ་མ་ཚུགས་པར་ཟད་འགྲོ་འདི་ཕྱི་ཁ་ལས་ཕར་བཏང་དོ་བཟུམ་གྱི་ཚོར་སྣང་རེ་བྱུང་ཟེར་མས། འདི་གསུངས་གནང་ཤིག་ལགས། ནཱ་གིས་གསུངས་དོ་བཟུམ་སྦེ་ད་དཔལ་འབྱོར་དང་བུ་ལོན་འདི་མ་པ་གཅིག་ཁར་ར་འགྱོ་དགོ་ཟེར་ཞུ་ནི་ལགས། ཏེ་འདི་ནང་ལུ་མ་པ་ང་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ད་ལྟོ་ད་རིས་བཟུམ་ཅིག་འབད་བ་ཅིན་ཏེ་ག་ར་གིས་མཁྱེན་སྨོ་ལགས། ང་བཅས་ཀྱི་བུ་ལོན་ཡོངས་བསྡོམས་འདི་ག་དེམ་ཅིག་ཏེ་གནས་ཏེ་འདུག་གོ་ཟེར་བ་ཅིན་ཐེར་འབུམ་267་ལགས། ཏེ་ཁ་ཙ་ཁ་ཉིནམ་གྱི་གནས་ཚུལ་ནང་འབད་བ་ཅིན་ཏེ་ཨ་ཙི་ཅིག་ཐེར་འབུམ་4་དེ་ཅིག་འབབ་ཡར་སོ་ཡི་ཟེར་མས། དེ་འབདཝ་ད་ལུ་འདི་ཡོངས་བསྡོམས་འདི་ཐེར་འབུམ་272་དེ་ཅིག་ནང་ལྷོད་སོ་འདི་འབབ་ཡར་སོ་ནུག་ཟེར་ཨིན་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འབད་པ་ཐད་ཀར་དུ་ང་གིས་ཞུ་དགོ་མི་འདི་ང་བཅས་ཀྱི་རོགས་འཛམ་གླིང་དངུལ་ཁང་དང་ཏེ་IMF ཝརལཌ་བེངཀ་ལགས། སྐྱིན་འགྲུལ་གྱི་བུ་ལོན་གྱི་གསལ་བཤད་ལས་བརྟེན་ཏེ་གིས་སྦེ་ཉེན་ཁ་ཡོད་ག་མེད་ག་འདི་འཛམ་བུ་གླིང་ནང་མཁས་མཆོག་འདི་ག་སྨོ་ཟེར་བ་ཅིན་ IMF World Bank Metrics ཟེར་ཨ་ནི་གིས་སྦེ་བརྟག་དཔྱད་འབདཝ་ཨིན་པས་ཞུ་ནི་ལགས། ད་ཨ་ནི་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ལྟོ་འབྲུག་རྒྱལ་ཁབ་ཀྱི་བུ་ལོན་འདི་ཡོངས་བསྡོམས་སྦེ་བལྟ་བ་ཅིན་ང་བཅས་ར་རྒྱལ་ཁབ་ཀྱི་ཐོན་སྐྱེད་ཡོངས་འབོར་ལས་བརྒྱ་ཆ་138་ལགས། ཨ་ནི་དང་འཁྲིལ་བ་ཅིན་ཧའི་རིསཀ་ཟེར་ཉེན་ཁ་ཅན་གྱི་ས་གོ་ནང་ཟེར། དེ་སྦེ་གློག་མེ་འཕྲུལ་ཁང་གི་བུ་ལོན་འདི་ཏེ་བརྒྱ་ཆ་ཏེ་70་དེ་ཅིག་སྦེ་བརྩི་བ་ཅིན་ལགས། 67་དེ་ཅིག་འདུག་ལགས། 67་དེ་ཅིག་བརྒྱ་ཆ་ཨ་ནི་ཅིག་མས། ཨ་ནི་སྦེ་བརྩི་བ་ཅིན་ད་ལྟོ་ང་བཅས་ གཞུང་ག་ར་བྱོན་ཏེ་འབད་རུང་གློག་མེ་འཕྲུལ་ཁང་གི་དོན་ལུ་ལེན་མི་གི་བུ་ལོན་འདི་ལོག་བཏང་མ་དགོཔ་བཟུམ་སྦེ། གློག་མེ་འཕྲུལ་ཁང་འདི་འཐུས་ཤོར་སོང་བ་ཅིན་བུ་ལོན་འདི་འཐུས་ཤོར་མི་འདི་གིས་དགའ་བསུ་བཟུམ་མའི་གི་ཏེ་ཚོར་སྣང་ཡང་མི་སེར་གྱིས་བྱུང་སྲིད་ནི་མས་ཟེར་ཞུ་ནི་ལགས། ག་ར་གིས་གློག་མེ་འཕྲུལ་ཁང་གི་བུ་ལོན་འདི་ཚ་གྱང་ལང་མི་དགོ་ར་གསུངམ་མས་པ་ལགས། ད་ནཱ་ལུ་ཅིག་ང་གིས་ད་ལྟོ་གསུང་མི་གུ་གཞི་བཞག་སྟེ་སྦེ་ཞུ་དོ་ཅིག་འབད་བ་ཅིན་བུ་ལོན་དང་དཔལ་འབྱོར་འདི་གཅིག་ཁར་སྦེ་འགྱོ་དགོ་གསུངས་ཏེ་པ་ལགས། བུ་ལོན་དང་དཔལ་འབྱོར་གཅིག་ཁར་འགྱོ་བ་ཅིན་བུ་ལོན་ཡར་སེང་འགྱོ་སྟེ་དཔལ་འབྱོར་ཡར་མ་འགྱོ་མི་འདི་གཅིག་ཁར་མ་འགྱོ་བའི་གི་རྟགས་མཚན་བཟུམ་སྦེ་ཚོར་ཡི་པ་ལགས། འདི་གསུངས་གནང་ཤིག། ད་ང་ནཱ་ལུ་ཧིང་སངས་ས་དཔེ་ཅིག་ཞུ་དགོ་པས་ལགས། བུ་ལོན་འདི་མ་ལེན་པ་ཅིན་ཏ་ལ་གློག་མེ་འཕྲུལ་ཁང་འདི་ང་བཅས་ཀྱིས་རྐྱབ་ཚུགས་ཚུགས་འོང་ག་ཟེར་ཞུ་ནི་ལགས། མི་ཚུགས་ལགས། ད་ཏ་ལ་གློག་མེ་ལས་འགུལ་གྱི་མ་དངུལ་གྱི་སྦེ་འབབ་ཁུངས་ཀྱིས་སྦེ་ང་བཅས་རྒྱལ་ཁབ་ལུ་ག་དེམ་ཅིག་ཕན་ཏེ་ཡོད་ལགས། ད་དེ་བཟུམ་སྦེ་ང་བཅས་ར་མང་སྡེ་ཆུ་གི་གློག་མེ་འདི་འཕྲུལ་ཁང་འདི་རྐྱབ་ད་ལུ་འབྲུག་རྒྱལ་ཁབ་ནང་ལས་ཤི་གི་ཅིག་ཐོན་ནི་མིན་འདུག་ལགས། ཟད་འགྲོ་ཡོངས་བསྡོམས་ཏེ་ལ་ལུ་ཅིག་ཁོང་གིས་གནང་སྦྱིན་སྦེ་ལ་ལུ་ཅིག་ཏེ་ཁོང་གིས་སྐྱིན་འགྲུལ་སྦེ་ང་བཅས་ལུ་བྱིནམ་ཨིན་པས་ལགས། ད་ཨ་ནི་བུ་ལོན་འདི་ང་བཅས་ཀྱིས་ཚད་དེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་མང་སྡེ་ཆུ་འདི་ང་བཅས་ཀྱིས་རྐྱབ་མ་ཚུགས་ཚུགས་འོང་ལགས། ཏེ་མདང་ཞག་ང་བཅས་ཀོ་བིཌ་ཐོན་པའི་གི་སྐབས་ལུ་རྒྱལ་ཁབ་འདི་ག་ཅི་གིས་གསོ་ཡི་ལགས། མང་སྡེ་ཆུ་གློག་མེ་ལས་འགུལ་གྱིས་གསོ་ཡི་ལགས། ཨ་ནི་གི་འབབ་ཁུངས་ཀྱིས་གསོ་ཡི་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་བུ་ལོན་འདི་ང་བཅས་ཀྱིས་ལེགས་ཤོམ་སྦེ་ཏེ་ཁེ་སང་ཡོད་ས་ནང་ལུ་ང་བཅས་ཀྱིས་ལེན་དགོཔ་ཨིན་ལགས། ཨ་ནི་འབད་བ་ཅིན་འདི་གཅིག་ཁར་འགྱོ་བཏུབ་ར་བཏུབ་ཟེར་ཞུ་ནི། ལགས། ད་ནཱ་གི་གཞུང་འདི་ག་དེམ་ཅིག་སྦེ་བཙག་འཐུ་གྲུབ་འགྱོ་ཡར་སོངམ་འདྲཝ་ཅིག་འབད་བ་ཅིན་ལགས། རྒྱལ་ཁབ་ནང་ལུ་དངུལ་འབྲེལ་གྱི་གནས་སྟངས་རྩ་བརྟན་མེད་མི་འདི་བུ་ལོན་ལས་ཨིན་ཟེར་གསུངས་ཏེ་སྨོ་ཤིག་ལགས། ནད་ཡམས་ཀྱི་བྱེམ་འདི་སངས་ས་ལུ་དུས་ཚོད་ལེ་ཤ་ར་འགོར་ནི་མས་ཟེར་བའི་གི་བྱ་སྐྱེ་ཤོར་མི་ལེ་ཤ་འདུག་སྨོ་ཤིག་ལགས། ཐབས་བྱུས་དང་པ་འདི་ག་ཅི་སྨོ་ལགས། ད་ཨ་ནི་ཚུ་ག་ར་གསང་ཚུགས་པའི་ཐབས་བྱུས་དང་པ་འདི་དོ་རུང་བུ་ལོན་ལེན་ཏེ་གི་སྦེ་ར་དེ་ཚུ་གསང་ནི་ཨིན་ན་ལགས། དེ་མེན་པར་ཐབས་བྱུས་གསརཔ་ཅིག་བརྩམས་ཏེ་ཡོད་ག་ལགས། དཔལ་འབྱོར་སྒྲིང་སྒྲིང་བཟོ་ནི་བུ་ལོན་མར་ཕབ་འབད་ནི་ཐབས་བྱུས་ཧིང་སངས་ས་ཅིག་ན་བུ་ཁས་བླངས་དང་མ་མཇལ་བས་ལགས། ཨ་ནི་ཐབས་བྱུས་ཧིང་སངས་ས་གསུང་དགོ་མས་ལགས། མ་པ་ང་ད་ཅི་དུམ་གྲ་ཅིག་ཞུ་ཡི་ལགས། གཞུང་ག་ར་བྱོན་ཏེ་འབད་དེ་འབད་རུང་ཏེ་ག་དེ་དྲག་དྲག་ང་བཅས་ཀྱི་གསོ་རིམ་དང་པ་ཅིག་ག་ཅི་ལུ་ང་བཅས་ཀྱིས་བསྐྱེད་དགོ་ཟེར་བ་ཅིན་ཏེ་འབབ་ཁུངས་འདི་རང་གི་རྒྱལ་ཁབ་ནང་ལས་ར་ག་དེ་དྲག་དྲག་བཟོ་ཚུགས་ཚུགསཔ་ཅིག་ཏེ་བཟོ་དགོ་ཟེར་ཞུ་ནི་ལགས། ད་ང་བཅས་རའི་འབྲུག་རྒྱལ་ཁབ་ཀྱི་དཔལ་འབྱོར་ནང་བལྟཝ་འདྲཝ་ཅིག་འབད་བ་ཅིན་ལོ་ལྟར་བཞིན་དུ་འབྲུག་རྒྱལ་ཁབ་ཀྱི་འབབ་ཁུངས་འདི་ག་ཏེ་ལས་ཐོནམ་ཨིན་ན་ཅ་དགོ་སྦོམ་ཤོས་ག་ཏེ་ལས་ཐོནམ་ཨིན་ན་ཟེར་བ་ཅིན་ང་བཅས་ཀྱི་ཁྲལ་གྱི་ཏི་རུ་ནང་ལས་མེན་ཟེར་ཞུ་ནི་ལགས། ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱུ་ནོར་གཞི་བཟུང་གི་ཡོད་པའི་གི་འོག་ལུ་ཡོད་པའི་གི་ང་བཅས་ཀྱི་DGPC ཀམ་པ་ནིས་19་དེ་ཅིག་ཡོད་ལགས། ད་ཨ་ནཱ་ལས་ཐོནམ་ཨིན་ཞུ་ནི་ལགས། ད་ཨ་ནི་བཟུམ་ཅིག་གི་ཏེ་ཀམ་པ་ནི་འདི་ཚུ་ལུ་DGPC་ལུ་ང་བཅས་ཀྱིས་ད་རུང་ཡང་འཕྲོ་མཐུད་དེ་གི་སྦེ་ལགས། ལགས། རང་གི་རྒྱལ་ཁབ་འདི་གི་འབབ་ཁུངས་འདི་རང་གིས་ཏེ་སྦོམ་སྦེ་བཟོ་ཚུགསཔ་ཅིག། ལགས། དེ་ལས་གཉིས་པ་འདི་ང་བཅས་འབབ་ཁུངས་སྦོམ་བཟོ་ཚུགས་ས་འདི་མ་འོངས་པ་ལུ་འདི་ག་ཅི་སྨོ་ཟེར་བ་ཅིན་མ་འོངས་པ་ལུ་འབད་རུང་འདྲ་ཏེ་དཔལ་འབྱོར་གྱི་ཏེ་གཞི་འགྱམ་འདི་ར་ང་བཅས་ཀྱི་སྒེར་སྡེ་མས་ལགས། ཏེ་སྒེར་སྡེ་གོང་འཕེལ་བཏང་སྟེ་གི་སྦེ་ང་བཅས་ཀྱིས་ཁྲལ་ལས་ར་བཟོ་དགོ་ཟེར་ཞུ་ནི་ལགས། ད་ཨ་ནཱ་ལས་མ་ལངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཕྱི་ཁ་ལས་ཏེ་ཐབས་ལམ་ཅིག་འཚོལ་ཏེ་སྦེ་ང་བཅས་ཀྱིས་སྒྲིག་དགོ་ཟེར་ཞུ་ནི་ལགས། ཨིནམ་ད་ལུ་ད་གློག་མེ་འཕྲུལ་ཁང་བཟུམ་ཅིག་རྐྱབ་དགོཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱི་ཏི་རུ་འདི་ང་བཅས་ཀྱི་ཧབ་ནང་ལས་བཏོན་མི་ཚུགས་ལགས། ཏེ་འདི་རོགས་ཕྱི་གི་ཧབ་ལས་ར་ཏེ་བུ་ལོན་འཚོལ་ཏེ་གི་སྦེ་ནང་འཛིན་འཚོལ་ཏེ་གི་སྦེ་ར་ཏེ་ང་བཅས་ཀྱིས་འཆར་གཞི་སྒྲིག་དགོ་ཟེར་ཞུ་ནི་ལགས། ད་འདི་ལུ་ང་བཅས་སྐར་མ་8་ཀྱི་ནང་འཁོད་ནང་ལུ་ཨ་ནི་ད་ལྟོ་གསུངས་མི་འདི་གུ་ལགས། རྒྱལ་ཁབ་ཀྱི་དཔལ་འབྱོར་དང་བུ་ལོན་གཉིས་ད་མཐུན་ཏོག་ཏོ་སྦེ་ཏེ་བཟོ་དགོ་པའི་གི་ཐབས་ཤེས་དང་ཐབས་ལམ་གུ་ལུ་ང་བཅས་སྐར་མ་8་ཀྱི་རིང་ལུ་སྲིད་ཚོགས་ཀྱི་སྲིད་འཛིན་བཞི་གིས་ནཱ་གསལ་བཤད་གནང་མི་ལུ་དྲི་བཀོད་ཀྱི་ཐོག་ལས་སྦེ་གོ་སྐབས་ཡོད། དྲི་བ་རྒྱས་མ་ར་ལགས། རང་གི་ཁས་བླངས་ངེ་དེ་ནང་བཙུགས་ཞིནམ་དྲི་བ་སྦེ་བཀོད་མ་ད་ཞུ་ནི་ལགས། དྲི་བ་ཟེར་མི་འདི་དྲི་བ་ཨིན། དེ་ནང་ཁས་བླངས་མི་ཚུད་ཞུ་ནི་ལགས། དྲི་བ་འདི་དྲི་བ་སྦེ་ར་བཀོད་ན་ལན་འདི་ཐད་ཀར་དུ་སྦེ་ར་གསུང་བཀའ་དྲིན་བསྐྱང་གནང་ལགས། འབྲུག་མཐུན་སྒྲིལ་ཚོགས་པའི་སྲིད་འཛིན་གྱི་དྲི་བ་ཡོད་དོ་མས་ལགས། བཀའ་དྲིན་ཆེ། མ་པ་ད་ང་བཅས་ར་གི་གློག་མེ་གི་བུ་ལོན་དང་དེ་ཚུ་དབྱེ་བ་ཕྱེ་སྟེ་གི་མ་བཏུབ་བཏུབ་སྦེ་ཞུ་གནང་དེས་ཟེར་ཞུ་ནི་ཨིན། ད་གློག་མེ་མེད་མི་གི་བུ་ལོན་འདི་གི་བརྒྱ་ཆ་ལས་35་ཨིན་མས་པ་ལགས། ང་བཅས་ར་རྒྱལ་ཁབ་ཀྱི་ནང་འདྲེན་གྱི་GDP་གི་35%་འདི་ཏེ་ཡར་བརྒལ་མི་ཆོག་ཟེར། ད་ཨ་ནི་འབདཝ་ད་ལུ་ཏེ་འདི་ནང་འཁོད་ཚུདཔ་འདྲཝ་ཅིག་འབད་བ་ཅིན་གློག་མེ་མེད་མི་གི་བུ་ལོན་ར་ཡོདཔ་ཅིག་ཐེར་འབུམ་100་དེ་ཅིག་མས་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཁས་བླངས་འབད་དེ་མེན། དེ་འབདཝ་ད་ང་བཅས་ར་གི་སྲིད་ཚོགས་གསརཔ་འབད་དེ་ད་འབདཝ་ད་ལས་རིམ་སྒྲིགཔ་ད་ལུ་ཡང་ཏེ་ས་གནས་གཞུང་གི་བོ་ལོག་གི་གརཱནཊ་ང་བཅས་བརྒྱ་ཆ་60་སྤྲོད་དགོ་པས། དེ་ལས་ང་བཅས་ར་ཞི་གཡོགཔ་ནང་ལས་ཡོདཔ་ཅིག་ཏེ་ད་3 billion for 30,000 civil service ཟེརཝ་ད་ཏེ་ང་བཅས་ཀྱིས་ཐེར་འབུམ་3་ཏེ་ང་བཅས་ར་གི་ཞི་གཡོགཔ་ལུ་ཏེ་ད་གཏང་དགོཔ་གི་ཏེ་དེ་ལས་འདི་ནང་ལུ་ང་བཅས་ར་གི་ཏེ་རོགས་ཀྱི་ལས་རིམ་གནམ་མེད་ས་མེད་བརྩམ་འབད་དགོ་པས། དེ་དང་བསྟུན་སྦེ་ང་བཅས་ར་གི་ཏེ་ལམ་ཨལ་ཀ་ཏ་ཟེར་རུང་མས། ཏེ་ང་བཅས་ཀྱིས་འབད་བ་ཅིན་གུཌ་ཊོབ་ཟེར་བེལེཀ་ཊོབ་མས་ཝའིཊ་ཊོབ་མས་གུཌ་ཊོབ་ཅིག་ཡོད་པས་ཟེར། ད་ཨ་ནི་ཚུ་ང་བཅས་བལྟ་འབདཝ་ད་བུ་ལོན་ཨ་ནི་ནང་ལུ་ཏེ་ད་ནཱ་ཏེ་ད་མདོ་ཕྱོགས་དང་ཏེ་གཞུང་ཕྱོགས་ནང་འབདཝ་ད་ཏེ་ལོ་ངོ་15་བཞུགས་ནུག། ད་ཨ་ནི་ཧའི་གློག་མེ་ལས་འཛིན་མེད་མི་གི་བུ་ལོན་འདི་ཨ་ནི་ཚུ་གུ་བཏང་ཡི་ག་ཟེར་ཨ་ནི་ཅིག་བཏང་པ་ཅིན་ག་དེ་ཅིག་ཡར་སོང་པས་ན་ཨ་ནི་ཅིག་ལགས། གསུང་ཚུགས་པ་ཅིན་ཏེ་ང་བཅས་ཨ་ཙི་གྲ་སྒྲིག་འབད་ནི་གི་ཁག་ཆེ་བས་ལགས་ནཱ་ལས་མར། ལགས། དེ་གི་ལན་གསུང་གནང་ལགས། ད་ནཱ་གིས་གསུངས་བཟུམ་སྦེ་ད་ལྟོ་ང་བཅས་ར་གི་གློག་མེ་གི་བུ་ལོན་དང་གློག་མེ་མེན་པའི་གི་བུ་ལོན་གྱི་ཆ་བགོ་འབད་བ་ཅིན་ད་ལྟོ་ད་ནཱ་གིས་གསུངས་བཟུམ་སྦེ་ཨིན་ལགས། གློག་མེ་འཕྲུལ་ཁང་གི་བུ་ལོན་འདི་ཐེར་འབུམ་167་དེ་ཅིག། དེ་ལས་གློག་མེ་མེན་པའི་གི་བུ་ལོན་འདི་ད་ལྟོ་ཏེ་100་དེ་ཅིག་འགྱོ་ཞུ་ནི་ལགས། ཐེར་འབུམ་100་དེ་ཅིག། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་འཕྲོ་མཐུད་དེ་ར་ང་གིས་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ཀྱིས་འཛེམ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་གློག་མེ་མེན་པའི་གི་ཏེ་བུ་ལོན་འདི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་གི་གོང་འཕེལ་གྱི་ལཱ་གི་ཕྱག་ལཱ་གནང་དགོཔ་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ར་གི་ཞིང་ལམ་འབད་རུང་འདྲ། ཏེ་ག་ཅི་གི་ཕྱག་ལཱ་འབད་དེ་འབད་རུང་འདྲ། འདི་གི་ཕྱག་ལཱ་ང་བཅས་ར་གིས་ཏེ་ཕར་མ་རྩ་འདི་བཙུགས་ཏེ་གིས་སྦེ་ཏེ་ཚུར་ཏེ་འདི་ལས་འབབ་ཁུངས་ཐོན་ཏེ་གིས་སྦེ་འདི་ལས་བཏབ་མ་ཚུགས་པའི་གི་ཏེ་ང་བཅས་ཀྱི་ལས་འགུལ་ཨིན་པ་ཅིན་ཏེ་རྒྱལ་ཁབ་ཀྱི་ནང་འཁོད་ཀྱི་ཏེ་ང་བཅས་ར་གི་འབབ་ཁུངས་ལས་ར་ཏེ་བཏབ་ཚུགསཔ་སྦེ་ཏེ་འཆར་གཞི་འདི་དེ་སྦེ་ར་སྒྲིག་དགོ་ཟེར་ཞུ་ནི། ལགས། མི་སེར་དམངས་གཙོ་ཚོགས་པའི་སྲིད་འཛིན་ལུ་ཕུལ་དགོ་མས་ལགས། ཕྱག་འཚལ་མི་མེད་པ་ཅིན་གོ་སྐབས་ང་ལོག་ནཱ་ལུ་ཕུལ་གེ་ལགས། ད་མ་ཕྱག་ག་འཚལ་མི་ལུ་ཕུལ་དགོ་མས། མི་སེར་དམངས་གཙོ་ཚོགས་པའི་སྲིད་འཛིན་དྲི་བ་ཐད་ཀར་སྦེ་བཀོད་བཀའ་དྲིན་བསྐྱང་གནང་ལགས། གློག་མེ་ལས་འགུལ་རྐྱབ་ནི་གི་དོན་ལུ་མ་རྩ་གཞི་བཙུགས་འབད་དགོ་པས། དེ་གི་དོན་ལུ་རང་མེད་པའི་སྒང་ལས་བུ་ལོན་ལེན་དགོ། ལེནམ་ད་ལུ་འདི་ག་དེ་ཅིག་ལེན་རུང་ཁྱད་མེད་ཟེར། ཟད་འགྲོ་ག་དེ་སྦེ་བཏང་ད་རུང་ཁྱད་མེད། དེ་གིས་ར་བཏང་འོང་ཟེར་ཐུགས་བསམ་བཞེས་མ་ད་ཟེར་ཞུ་ནི། ཏེ་དེ་ལས་ནཱ་གིས་གསུངས་མི་འདི་གློག་མེ་མེད་མི་གི་བུ་ལོན་འདི་འབདན་ཐུགས་རིག་གིམ་དགོ་ཟེར། ཐུགས་བདེན་ཟེར་ཞུ་ནི། གཞུང་དང་པ་གི་སྐབས་ལུ་གློག་མེ་མེད་མི་གི་བུ་ལོན་འདི་ཐེར་འབུམ་41་ ལུ་ཡོད་མི་འདི་གཞུང་གཉིས་པ་གི་སྐབས་ལུ་ཐེར་འབུམ་བཞི་དེ་ཅིག་གསུམ་དེ་ཅིག་མར་ཕབ་སྟེ་གི་སྦེ་ཐེར་འབུམ་38ལུ་བཀལ་ཡི། ད་རེས་འབདཝ་ད་ལུ་ཐེར་འབུམ་108གུ་ལྷོད་ནུག། ནཱ་གི་འདི་114གུ་ལྷོད་ནུག་ཟེར་སླབ་སྟེ། དེ་གི་ནང་འཁོད་ལས་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་བུ་ལོན་འདི་ཐེར་འབུམ་32ཨིན་མས། འདི་ཉེན་ཁ་ཡོད། ག་ཅི་སྨོ་ཟེར་བ་ཅིན་སྒེར་པ་ཚུ་ཏེ་མ་དངུལ་སྐྱིན་འགྲུལ་མི་ཐོབ་ཟེར་ཞུ་ནི། དེ་གིས་མ་ཚད་ད་རེས་ལས་ར་ལོ་རེ་ཡན་ཆད་ར་ཐེར་འབུམ་20འདི་བུ་ལོན་གྱི་སྐྱེད་དང་བུ་ལོན་གྱི་སྐྱེད་དང་ངོ་ལོ་རེ་ཡན་ཆད་ར་ཨ་ནེམ་རེ་བཏབ་དགོ་པས་ཟེར་ཞུ་ནི། རྒྱལ་ཁབ་ལུ་ཉེན་ཁ་སྦོམ་སྦེ་ར་ཐོ་ཕོག་སྟེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་འདས་པའི་གི་ལོ་ལྔ་ནང་ལུ་ནཱ་ལྡོག་ཕྱོགས་འགོ་ཁྲིདཔ་སྦེ་ཕྱག་ཞུཝ་ད་ལུ་དེ་གི་ཉེན་ཁ་ངོས་འཛིན་འབད་དེ་གི་སྦེ་ཐབས་ཤེས་ད་ཅི་སོང་ན་སྦེ་གསུང་གནང་ཡི་ག་ཟེར་ཞུ་ནི་ལགས། ལགས་ལགས། ལགས། ད་མ་པ་ང་བཅས་ཁ་ཐུག་ལས་གཞུང་ལུ་དྲན་གསོ་འདི་ཏེ་ཕུལ་ཕུལ་ས་ར་ཏེ་བཞག་ཡི་ཟེར་ཞུ་ནི་ལགས། ད་མ་པ་ང་བཅས་ར་ཨིན་མི་འདི་ཨིན་མེན་མི་འདི་མེནམ་སླབ་པ་ཅིན་ཏེ་ལོ་ལྔ་གི་ནང་འཁོད་ལུ་ལོ་གསུམ་འདི་ཅིན་ཏེ་ང་བཅས་ར་ག་ར་གིས་མཁྱེན་ས་ཨིན་ལགས། ཏེ་ཀོ་བིཌ་གི་ནད་ཡམས་ལས་བརྟེན་ཏེ་གི་སྦེ་ར་ཏེ་གཞུང་ཡང་ཕྱག་ལཱ་མཛད་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་ཏེ་ང་བཅས་ཀྱི་ཁ་ཐུག་ལས་ཏེ་དཔེ་འབད་བ་ཅིན་ལྡོག་ཕྱོགས་ཀྱི་ཁ་ཐུག་ལས་ལོ་ལྔ་ནང་ལུ་ཏེ་གཞུང་ལུ་ང་བཅས་ཀྱིས་ཡི་གུ་འབྲི་འབྲིཝ་ལགས། དེ་ལས་གནས་ཚུལ་གསར་བཏོན་གྱི་ཐོག་ལས་སྦེ་ཕུལ་ཕུལཝ་ག་དེམ་ཅིག་ཕུལ་ནུག་ཟེར་བ་ཅིན་ཡོངས་བསྡོམས་ཀྱིས་ང་བཅས་ཀྱིས་35ཕུལ་ནུག་ཞུ་ནི་ལགས། ཏེ་གནས་ཚུལ་གསར་བཏོན་རེ་རེ་ནང་ལུ་ལ་ལུ་ཅིག་ནང་ལུ་དོན་ཚན་བརྒྱད་བརྒྱད་དགུ་དགུ་རེ་འདུག་ཞུ་ནི་ལགས། ད་ཨ་ནི་ནང་ལུ་ད་གཟིགསཔ་འདྲཝ་ཅིག་འབད་བ་ཅིན་མང་ཤོས་ང་གིས་རྩིས་རྐྱབ་ད་ལུ་ཏེ་དཔལ་འབྱོར་གྱི་སྐོར་ལས་ལཱ་གཡོག་གི་སྐོར་ལས་བུ་ལོན་གྱི་སྐོར་ལས་ཕྱིར་ཚོང་ནང་འདྲེན་གྱི་སྐོར་ལས་ཏེ་ཨ་ནི་ཚུ་ང་བཅས་ཀྱིས་འཁྱོལ་ཏེ་ར་ཡོད། ང་བཅས་ཀྱིས་ལེ་ཤ་ར་འཁྱོལ་ཏེ་འདུག་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱིས་ཏེ་ལྡོག་ཕྱོགས་ཀྱི་འགན་ཁུར་འདི་ང་བཅས་ལུ་ཕོག་མི་འདི་ཏེ་ང་བཅས་གཞུང་ལུ་ང་བཅས་ཁ་ཐུག་ལས་འདི་ཏེ་དྲན་གསོ་འདི་ཚུ་ཏེ་དུས་དང་དུས་སུ་ར་ཕུལ་ཏེ་ར་ཏེ་ཕུལ་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བར་ན་གུ་ལས་ག་ཅི་ར་ལགས་ལགས་ཟེར་སྐད་རྐྱབ་ད་ལུ་སྐྱོན་ཡོད་མས་ལགས། ད་མ་འགྲིག་མིན་འདུག། ལམ་ལུགས་ལས་འགལཝ་མེན་ན་ཐུགས་རྗེ་གནང་སྟེ་རིམ་ར་རིམ་མི་ག་ལས་དེ་ལས་ག་ཅི་ཞུ་ཡི་ན་མི་ཤེས་པས་ཨ་ནི་སྦེ་ལགས། ཨ་ནི་འབད་ནི་འདི་གིས་ལགས་ལགས་ཟེར་ག་ཅི་ཞུ་མི་འདི་ཨ་ཙི་མཚམས་འཇོག་མཛད་གནང་ཟེར་བའི་གི་དྲན་གསོ་ཨིན་ཞུ་ནི་ལགས། ལགས། ད་ཕར་ད་ཅི་འབྲུག་མཐུན་སྒྲིལ་ཚོགས་པའི་གི་སྲིད་འཛིན་གྱི་ཁ་ཐུག་ལས་ལགས། འབྲུག་མཉམ་རུབ་ཚོགས་པའི་གི་སྲིད་འཛིན་ལུ་གོ་སྐབས་ཕུལ་ད་ཡི་ལགས། བཀའ་དྲིན་ཆེ། གོ་སྐབས་སྤེལ་ཡི་སྤེལ་ནཱ་གིས་གནངམ་མས་ལགས། ང་དགའ་ཚོར་ཡོད་ཞུ་ནི་ལགས། ལགས། ད་ཚད་གཞི་གི་ཐོག་ལས་སྦེ་དྲི་བ་ཅིག་བཀོད་དགོཔ་འོང་ནི་མས། མ་གཞི་ལན་འདི་ད་ལྟོ་རབ་བྱུང་པ་ཅིན་ད་ལྟོ་གཞུང་དགོངསམ་ཞུ་ཚརཝ་ཅིག་འབད་ནི་འདི་གིས་གོ་སྐབས་འདི་ང་གིས་ཐོབ་ཅི་རུང་ཡང་དྲི་དྲི་བཏང་ནུག་ཟེར་མནོ་ཡི་ཟེར་ཞུ་ནི་སྦེ། ཨིན་རུང་ད་ལྟོ་གསན་ནི་གི་གོ་སྐབས་མིན་ནུག། དྲི་བ་དྲི་ནི་གི་གོ་སྐབས་འབད་ནི་འདི་གིས། ཏེ་ད་ནེ་ཤ་ནཱལ་ཌེཊ་ཨེ་ན་ལི་སིས་ཀྱི་ནང་ལུ་ད་ཧང་ཅ་དབྱིན་ཟླ་5པའི་གི་དབྱིན་ཚེས་16ལུ་གི་ཁྱབ་བསྒྲགས་ནང་འབད་བ་ཅིན་གཞུང་དང་པ་མི་སྐབས་ལུ་ཕརསཊ་གོ་ཝར་མེནཊ་གི་སྐབས་ལུ་འབད་བ་ཅིན་བུ་ལོན་ཡོངས་བསྡོམས་ཏེ་ཐེར་འབུམ་99 95བྱུང་ནུག་ཟེར་ཞུ་ནི་སྦེ་ཨིན་ལགས། གཞུང་གཉིས་པམ་གྱི་སྐབས་ལུ་འཆར་གཞི་11པའི་སྐབས་འབད་བ་ཅིན་ཐེར་འབུམ་ཡོངས་བསྡོམས་བུ་ལོན་ཡོངས་བསྡོམས་ཐེར་འབུམ་88། ཏེ་ང་བཅས་གཞུང་སྐབས་འབད་བ་ཅིན་ཐེར་འབུམ་རེ་སྦེ་85འབད་དོ་བ་ལགས། ཨ་ནཱ་ལས་ད་རུང་གློག་མེ་ཨིན་མི་དང་མེན་མི་གློག་མེ་མེན་མི་འདི་ཚུ་འབད་བ་ཅིན་ཕྱིའི་རྒྱལ་ཁབ་ལས་གྲོགས་རམ་འདི་དང་འབྲུག་ནང་འཁོད་ཀྱི་གྲོགས་རམ་གྲོགས་རམ་མེན་པར་བུ་ལོན་ཕྱི་གི་བུ་ལོན་དང་ནང་གི་བུ་ལོན་སྦེ་ཡོད་པས་ལགས། ཨ་ནི་འབདཝ་ད་ལུ་ད་ཡང་ན་དྲི་བ་འདི་ཏེ་ད་འབྲུག་རྒྱང་བསྒྲགས་ལས་འཛིན་ལུ་ར་བཀོད་དགོ་ནི་འོང་ནི་མས། ཡང་ལྡོག་ཕྱོགས་འགོ་ཁྲིདཔ་འདི་ལུ་ཨིན་མས་ལགས། ད་ཚད་གཞི་འདི་ག་དེ་སྦེ་དབྱེ་བ་ཆགས་ཅི་ན་ཟེར་ལགས། ལགས། ད་དེ་གི་ཚད་གཞི་འདི་ང་གིས་མི་ཤེས་ཞུ་ནི་ལགས། ང་གཞུང་སྐྱོང་ནང་འཐུས་མི་སྦེ་མ་སྡོད། ལྡོག་ཕྱོགས་ནང་མ་སྡོད་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་འཐུས་མི་སྦེ་བཞུགས་མི་གིས་གསལ་ནི་དང་དེ་གི་འགན་ཁུར་འདི་དོན་ཚན་ནང་ལྡོག་ཕྱོགས་འགོ་ཁྲིདཔ་ལུ་གསུངས་མི་ནང་ཨིན། ནཱ་གིས་ར་གསལ་གནང་ཞུ་ནི་ལགས། ལགས། ཨ་ནི་འདི་ཨ་ཙི་ཅིག་ཧ་མི་གོ་མནོ་སྟེ་ར་ང་གིས་ཨ་ནི་ད་ཅི་ལོག་ང་རའི་ཁ་ཐུག་ལས་འདི་ས་གིས་འདི་ར་ཞུ་ཡི་ལགས། ཨ་ནི་འདི་ད་ལྟོ་ནཱ་མཉམ་རུབ་ཚོགས་པའི་གི་སྲིད་འཛིན་གྱིས་ཞུ་མི་འདི་93ལྷོད་ནུག་ཟེར་མས་པ་ལགས། ང་གིས་འདི་ང་བཅས་ཀྱི་འདི་ཨ་ནི་གཞུང་རེ་རེ་གི་དུས་ཡུན་གྱི་སྐབས་ལུ་ཐེབས་ལེན་མི་ཟེར་ཞུ་ཞུ་ཡི་ལགས། ཨ་ནི་ལགས་ཐེབས། Additional loan contracted by each party, I mean, each government ལགས། ཨ་ནི་འདི་འབྲུག་ཕུན་སུམ་ཚོགས་པའི་སྐབས་ལུ་ཐེར་འབུམ་67འདི་ཐེབས་ལགས། སྔོན་མ་ཡོད་པའི་གུ་ལུ། ཏེ་ལགས་ཨ་ནི་འདི་ཨ་ནི་སྦེ་ཨིན་ཞུ་ནི་ལགས། ཨ་ནི་གི་ཏེ་གོ་བ་ད་ལུ་སོ་སོ་ག་ནི་ཡང་མེད་ཞུ་ནི། ལགས། བཀའ་དྲིན་ཆེ། བྷུ་ཊཱན་རྟེན་འབྲེལ་ཚོགས་པའི་སྲིད་འཛིན་ལགས་དྲི་བ་བཀོད་གནང་། སྐར་ཆ་30རེ་ཨིན་ལགས། ཚང་བསྟུན་ཞུ་བའི་བཀོད་སྐབས། ང་བཅས་ནི་བུ་ལོན་སྐོར་ལས་ལེ་ཤ་ར་གསུངས་ཏེ་བྱུང་སྟེ་ཏེ་ད་བུ་ལོན་འདི་ད་ག་གིས་ཤེས་པས་ལགས། དགོ་ནི་འདི་དགོ་པས། ད་ནཱ་ལས་ཕར་ད་རུང་ཨ་ནི་དགོ་པ་ཅིན་ག་ཏེ་ལུ་བཏང་ན་ཏེ་ཤེས་རབ་དང་རིག་པ་གསརཔ་ག་ཅི་རེ་ག་དེའི་སྐོར་ལས་གསུང་གནང་པ་ཅིན་ཟེར་མི་ལགས། ལགས། འདི་འདི་ལན་འདི་ཅིག་སྦེ་ར་འདི་འོང་ཞུ་ནི་ལགས། འདི་ག་ཅི་སྨོ་ཟེར་བ་ཅིན་ ང་བཅས་ཀྱིས་ཁེ་སང་བཟོ་ཚུགས་པའི་གི་ས་གོ་ནང་ང་བཅས་ཀྱིས་བུ་ལོན་འདི་ལེན་པ་ཅིན་ཏེ་ང་བཅས་ཀྱིས་ལེན་དགོ་ཟེར་ཞུ་ནི་ལགས། ཁེ་སང་ང་བཅས་ཀྱིས་ལས་འགུལ་ཅིག་ནང་ཚུད་ཁེ་སང་འདི་ལས་བཟོ་ཚུགས་པ་ཅིན་ཏེ་འདི་ནང་ལུ་འདི་ང་བཅས་ཀྱིས་ཡང་ཟ་བར་ཟ་འབད་ནི་མི་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཁེ་སང་བཟོ་ཚུགས་པའི་ལས་འགུལ་ནང་ལུ་ཐབས་ཤེས་འདི་ཨ་ནཱ་སྟོན་ཞིན་ན་སྦེ་ཏེ་ད་བུ་ལོན་ལེན་ནི་ཟེར་མཇུག་བསྡུ་ཡི། བཀའ་དྲིན་ཆེ། འབྲུག་ཕུན་སུམ་ཚོགས་པའི་གི་སྲིད་འཛིན་གྱིས་ད་དོན་ཚན་གདམ་ཁ་གནང་ཡི། དོན་ཚན་དང་པ་གདམ་ཁ་གནང་ཞིན་ན་ལུ་འདི་གུ་ལུ་ང་རའི་ཁ་ཐུག་ལས་སྐར་མ་ལྔ་དེ་ཅིག་གི་གོ་སྐབས་ལས་མི་ཐོབ་པས་ལགས། དེ་ལས་སྲིད་འཛིན་ཚུ་གི་ཁ་ཐུག་ལས་སྐར་མ་བརྒྱད་ཀྱི་གོ་སྐབས་ཕུལ་ཞིན་ན་སྦེ་ག་ར་མཇུག་བསྡུ་ད་ཡི། ད་དོན་ཚན་གཉིས་པ་གདམ་ཁ་དོན་ཚན་གདམ་ཁ་རྐྱབ་ནི་གོ་སྐབས་གཉིས་པ་ལགས། ཨ་ནི་འདི་ང་གིས་བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་ལུ་ཕུལ་གེ། དྲི་བ་དང་པ་རྫོགས་ཅི། གཉིས་པ་གསུམ་པ་བཞི་པ་ལྔ་པ་ཡོད། ཨ་ནཱ་ལས་ཅིག་གདམ་ཁ་གནང་གནང་ཞུ་གེ་ལགས། གཉིས་པ་ཞུ་གེ་ལགས། ལགས། དྲི་བ་གཉིས་པ་འདི་ལི་ཕ་འདི་ཁ་ཕྱེ་སྟེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། དུས་ཚོད་ཨ་ཙི་ཙི་འགོརཝ་མས་ལགས། ཁོང་ཡང་ཨ་ནི་ཨིན་པས་ལགས། ད་ཨ་ནི་ནང་ལུ་ནཱ་བུ་གིས་གཟིགས་ཚུགས་པ་ཅིན་ནཱ་གིས་གཟིགས་ད་རུང་བཏུབ། དེ་འབདཝ་ད་ལུ་འགན་ཁུར་ཅིག་ང་ལུ་ང་གིས་ལྷག་སྟེ་སྦེ་ཕུལ་དགོ་པའི་གི་འགན་ཁུར་ཅིག་ང་ལྷག་ཕུལ་གེ་ལགས། ལགས། ད་ག་ར་ཡང་གཟིགས་ས་ཨིན་སྨོ་ལགས། ད་ང་ལུ་གསན་གནང་ལགས། ང་གིས་སྦེ་ལྷག་ཕུལ་གེ་ལགས། ལགས། ཨ་ནི་ནང་ལུ་ག་ཅི་འདུག་ག་ཞུ་བ་ཅིན་ལགས། ཞི་གཡོགཔ་སྟོབས་ཉམས་ཟེར་བ་ཅིན་ཞི་གཡོགཔ་གི་སྟོབས་ཤུགས་ཉམས་སུ་བཅུག། དེ་ཉམས་མི་ལས་བརྟེན་ཏེ་སྦེ་ཞབས་ཏོག་ལུ་ཐོ་ཕོག་པའི་གི་གནད་དོན་ཅིག་མས། དེ་གུ་ལུ་སྐར་མ་ལྔ་གི་གསལ་བཤད་ལགས། ལགས། ད་ང་བཅས་ཞི་གཡོགཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ད། གཞུང་ག་འོང་དེ་འབད་རུང་རྒྱབ་ཁ་ལས་ཕྱག་ལཱ་མཛད་མི་འདི་ཞི་གཡོགཔ་ཚུ་ར་ཨིན་ཟེར་ཞུ་ནི་སྦེ། དང་པ་ཞི་གཡོགཔ་ནང་གོ་སྐབས་ཐོབ་ནི་ལཱ་ཁག་ཨིན་ཟེར་ཞུ་ནི་སྦེ། ཆོས་རྒྱུགས་ཕུལ་དགོ་པས་ལགས། དེ་ལས་འདི་ཨེ་སེསི་མེནཊ་ཟེར་གནམ་མེད་ས་མེད་ལཱ་ཁག་ཨིན་ལགས། གནམ་མེད་ས་མེད་ལཱ་ཁག་སྦེ་ཞི་གཡོགཔ་ནང་ལུ་ཐོབ་པའི་སྒང་ལས་དེ་ལས་འདི་ཞི་གཡོགཔ་ནང་ལུ་སྟབས་མ་བདེཝ་ལེ་ཤ་འདུག། སྟབས་མ་བདེཝ་ཐོན་ཏེ་གི་སྦེ་ད་དཔྱེ་ན་འབད་བ་ཅིན་ཝར་ཀིང་ཨིན་ཝའི་རོན་མེནཊ་ཟེར། ད་རུང་ཡང་ཏེ་ལམ་ལུགས་ཨིན་མས་ལགས། འདི་ད་ག་ཅི་ར་འབད་རུང་གོ་སྐབས་མིན་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ཞི་གཡོགཔ་ཚུ་མང་ཤོས་ར་དགོངས་ཞུ་འབད་འབད་འགྱོཝ་མས་ཟེར་ཞུ་ནི་སྦེ། ག་ཅི་སྦེ་དགོངས་ཞུ་འབད་འགྱོཝ་སྨོ་ལགས་ཞི་གཡོགཔ་ཚུ་ལགས། ང་ར་གིས་ཞིབ་འཚོལ་ཅིག་འབད་བལྟ་ཡི་ལགས། ག་ཅི་འགྱོཝ་སྨོ་ཟེར་བ་ཅིན་ཞི་གཡོགཔ་ཚུ་མང་ཤོས་ར་ཞི་གཡོགཔ་ནང་ལུ་ཕྱག་ཞུ་སྦེ་ལོ་20་དེ་ཅིག་ཏེ་མ་ཚང་མའི་སྒང་ལས་ག་ར་དགོངས་ཞུ་འབད་དེ་གི་འགྱོཝ་མས་ཟེར་ཞུ་ནི་སྦེ། ད་ཅི་ལམ་ལུགས་འདི་ཨིན་པས་ཟེར་ཞུ་ནི། ལམ་ལུགས་ཟེར་སླབ་ད་པེན་ཤཱན་གྱི་པོ་ལི་སི་འདི་སྟབས་མ་བདེཝ་འདུག་ཟེར་ཞུ་ནི་སྦེ། གཉིས་པ་ཐད་ཁར་འབདཝ་ད་ཁོང་ར་གི་གོ་ས་གོ་གནས་ཀྱི་ཡར་སེང་ལས་ཐོ་ཕོགཔ་མས་ཟེར་ཞུ་ནི་སྦེ། མི་ཞི་གཡོགཔ་ཚུ་འཐུས་ཤོར་བ་ཅིན་པ་ནིཤ་མེནཊ་ཟེར་ལྕོགས་གྲུབ་ཡོད་མི་འདི་འདི་ལུ་རེ་ཀོག་ནའིཛ་མིན་འདུག་ཟེར་ཞུ་ནི་སྦེ། ཏེ་སེམས་ཤི་སྟེ་གི་སྦེ་འགྱོཝ་མས་ཟེར་ཞུ་ནི་སྦེ། གོ་སྐབས་མང་ཤོས་ར་ཕར་ཕྱི་རྒྱལ་ཁབ་ལུ་འདུག། ཏེ་གོ་སྐབས་ཡོད་ས་ལུ་འགྱོཝ་མས་ཟེར་ཞུ་ནི་སྦེ། ནཱ་ང་བཅས་འབྲུག་རྒྱལ་ཁབ་ལུ་མེད་ནི་འདི་གིས། དེ་དང་འདྲཝ་སྦེ་ང་བཅས་ཅིག་བློ་གཏད་མི་ཚུགས་པས་ལགས་ང་བཅས་ཞི་གཡོགཔ་ཚུ་ལུ་ལགས། བློ་གཏད་མ་ཚུགས་པའི་སྒང་ལས་ར་ཏེ་ག་ར་དགོངས་ཞུ་འབད་དེ་འགྱོཝ་མས་ཟེར་ཞུ་ནི་སྦེ། བློ་གཏད་ཚུགས་དགོ་ཟེར་ཞུ་ནི་ཞི་གཡོགཔ་ཚུ་ལུ། བློ་གཏད་ཚུགས་པ་ཅིན་ཞི་གཡོགཔ་ཚུ་གིས་ཡང་འགན་ཁུར་དང་འགན་འཁྲི་འབག་སྟེ་གི་སྦེ་ཏེ་ཕྱག་ཞུ་འོང་ཟེར་ཞུ་ནི་སྦེ། དེ་མ་ཚད་IWP ཟེར་འདུག་ད་རུང་། དེ་ཚུ་མང་ཤོས་ར་IWP བཟོ་སྟེ་འགྱོཝ་མས་ཟེར་ཞུ་ནི་སྦེ། ང་བཅས་ཞི་གཡོགཔ་ཚུ་གི་རིག་པ་དང་རིག་རྩལ་གསརཔ་ཡོད་དེ་འབད་རུང་ར་IWP འདི་ཡོད་ཞིནམ་ལས་ཁོང་ལོག་སྟེ་ང་བཅས་ལུ་མི་སླབ་པས་ལགས་ད། ཁོང་ར་རིག་པ་གསརཔ་འདི་ང་བཅས་ལུ་མི་སླབ་པས་ཟེར་ཞུ་ནི། IWP ལུ་ནེམ་ཚུད་ཚུགས་པ་ཅིན་ད་ཨ་ནི་འདི་ཚུད་ཅི་ཨ་ནི་འདི་ཨིན་ཟེར་རིག་པ་གསརཔ་ཡོད་པ་ཅིན་ད་ག་ཅི་འབད་ནི་ད་རིག་པ་གསརཔ་འདི་ང་བཅས་ཀྱིས་ཁོང་ལུ་སླབ་སྟེ་འབད་རུང་ར་ཏེ་ང་བཅས་ངོས་ལེན་མི་འབད་འོང་ཟེར་སླབ་སྟེ་གིས་ཁོང་མི་འབད་ཟེར་ཞུ་ནི་སྦེ། ལྕོགས་གྲུབ་ཡོད་མི་གི་ཞི་གཡོགཔ་ཉམས་མྱོང་ཡོད་མི་གི་ཞི་གཡོགཔ་ག་ར་ཕྱི་རྒྱལ་ཁབ་ལུ་འགྱོ་ཚརཝ་མས་ཟེར་ཞུ་ནི། དེ་འབད་ནི་འདི་གིས་ང་བཅས་སར་བིསི་ཌི་ལི་ཝ་རི་ཞབས་ཏོག་ལུ་ཐོ་ཕོགཔ་མས་ལགས། མི་སེར་ཚུ་ཐད་ཀར་དུ་ང་བཅས་ཀྱིས་ཞབས་ཏོག་ལེན་མི་ཚུགས་པས་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཞི་གཡོགཔ་ཚུ་གོ་སྐབས་ག་ཅི་སྤྲོད་དགོ་སྨོ་ཟེར་བ་ཅིན་ཐུགས་གཏད་དགོ་ཁོང་ལུ། ཡིད་ཆེས་དང་ཡི་རང་འགན་ཁུར་དང་འགན་འཁྲི་ལེགས་ཤོམ་སྦེ་སྤྲོད་དགོ་ཟེར་ཞུ་ནི་སྦེ། ཡ་ཅིཕ་ལེ་ཝེལ་གྱི་མེན་སེ་ཀེ་ཊ་རིས་ལོ་ཌའི་རེཀ་ཊརས་ལོ་ཁོང་གིས་འབད་རུང་ར་བློ་གཏད་དགོ། ཁོང་ག་ཅི་སླབ་ཅི་འདི་ཉན་དགོ། གསུང་གྲོས་བྱུང་དགོ་ཟེར་ཞུ་ནི་སྦེ། ཌིག་ཊེ་ཊར་ཤིབ་འགྱོ་མི་བཏུབ་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ད་འདི་ཐོ་མ་ཕོག་ནི་གི་དོན་ལུ་ག་ཅི་འབད་དགོཔ་སྨོ་ཟེར་བ་ཅིན་ཁོང་ར་གི་སྦྱོང་བརྡར་མཱསི་ཊརསི་འདི་ག་ར་ང་བཅས་གཞུང་གི་ཁ་ཐུག་ལས་གྲ་སྒྲིག་འབད་དགོ་ཟེར་ཞུ་ནི་སྦེ། ད་ལྟོ་ཞི་གཡོགཔ་ཚུ་ཁོང་ཨོསི་ཊྲེ་ལི་ཡ་ག་ཅི་མ་འགྱོ་བར་ཨོསི་ཊྲེ་ལི་ཡ་འགྱོ་མི་ག་ཅི་སྨོ། དང་པ་དང་པ་ཁོང་མཱསི་ཊརསི་རྐྱབ་ནི་གོ་སྐབས་མི་ཐོབ་པས་ལགས། གོ་སྐབས་མ་ཐོབ་པའི་སྒང་ལས་ཁོང་ར་གིས་ཏི་རུ་སྐྱིན་འགྲུལ་ལེན་ཏེ་གིས་སྦེ་ཕར་ཕྱི་རྒྱལ་ཁབ་འགྱོ་མཱསི་ཊརསི་རྐྱབ་མས་ལགས། བཟའ་ཚང་ཚུ་ཡང་ཕར་འཁྱིད་དེ་གིས་སྦེ། ཏེ་ཨ་ནི་བཟུམ་མའི་མཱསི་ཊརསི་འདི་ནཱ་འབྲུག་རྒྱལ་ཁབ་ཀྱི་གཞུང་གི་ཁ་ཐུག་ལས་སྦེ་གཞན་མི་ གཙུག་ལག renowned universities in the world ཨ་ནི་ཚུ་གཅིག་ཁར་ཟུང་འབྲེལ་བྱུང་སྟེ་གི་སྦེ་མཱསི་ཊརསི་གི་སི་ལོཊ་དེ་ཁོང་ལུ་བྱིན་པ་ཅིན་ཤེས་ཡོནཔ་ཚུ་གིས་གནམ་མེད་ས་མེད་འགྱོ་འོང་ཟེར་མནོཝ་མས་ལགས། ང་འབད་བ་ཅིན་ཐད་ཀར་དུ་ཞུ་བ་ཅིན་ཨ་ནི་ཨིན་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། དུས་ཚོད་སྐར་མ་1་འདུག་ལགས། ནཱ་གིས་དུས་ཚོད་ལག་ལེན་འཐབ་ནི་གི་ཐུགས་བཞེད་ཡོད་པ་ཅིན་སྐར་མ་1་ཡོད་ལགས། དུས་ཚོད་ཡོད་མི་འདི་ཡོད་ཟེར་ཕུལ་གེ། ག་དེམ་ཅིག་སྦེ་གསུང་ནི་ཡོད་པ་ཅིན་མེད་པ་ཅིན་ང་ར་གིས་ལག་ལེན་འཐབ་ནི་ལགས། ལགས། ལགས་བཀའ་དྲིན་ཆེ་ལགས། ད་གསལ་བཤད་ཀྱི་དུས་ཚོད་འདི་ད་ཨ་ནེམ་ཅིག་ཨིན་ལགས། ད་ང་ར་གིས་ལག་ལེན་འཐབ་ཟེར་ཞུ་མི་འདི་ང་ར་དང་ནཱ་གི་བར་ན་ལུ་སྐར་མ་5་གི་གོ་སྐབས་ཞུ་ནི་འདི་ཨིན་ཞུ་ནི་ལགས། ཞི་གཡོགཔ་དགོངས་ཞུ་འགྱོཝ་ཨིནམ་ནཱ་བུ་གིས་ལེགས་ཤོམ་སྦེ་ར་མཁྱེན་པས་ཞུ་ནི་ལགས། ད་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ད་དགོངས་ཞུ་འབད་མི་ཚུ་སེམས་ཤུགས་ག་དེ་སྦེ་བྱིན་ནི་གི་ཐབས་ཤེས་འདི་སེམས་ཤུགས་ངོ་མ་འདི་ར་ཏི་རུ་ཨིན་མས་ལགས། ཏི་རུ་བྱིན་ཏེ་ཏི་རུ་བྱིན་རུང་གོ་མི་ཐོབ་པས་ལགས། འགྱོ་མི་འགྱོ་འགྱོ་ས་ར་འདུག། ཨིནམ་འདྲཝ་ཅིག་འབད་བ་ཅིན་དེ་ཚུ་གི་ཚབ་མ་ཅིག་ཐུགས་བཞེད་གནང་དགོ་པས་ལགས། མི་གཅིག་འགྱོ་བ་ཅིན་རྡོ་རྗེ་འགྱོ་བ་ཅིན་དཔལ་འབྱོར་བཙུགས་ཏེ་སྦེ་འབད་ནི་མེན་པར་ཞིནམ་ལས་རྡོ་རྗེ་འགྱོ་འགྱོ་བ་ཅིན་དེ་གི་ཕྱག་ལཱ་འདི་འཕྲུལ་ཆས་ཀྱི་ཐོག་ལས་སྦེ་མཛད་ནི་གི་ལགས། ད་རེས་ནངས་པ་དེང་སང་འཕྲུལ་རིག་གོང་འཕེལ་འགྱོ་བའི་གི་དུས་ཚོད་ནང་ལུ་ཨ་ནི་གི་ཚབ་མ་འདི་འཕྲུལ་རིག་གིས་སྦེ་མཛད་ནི་གི་ཐབས་ཤེས་ཅིག་སྟོན་ནི་གི་གནས་སྐབས་ཅིག་ག་ཅི་འགྱོཝ་མས་ཟེར་ལགས། ད་འཕྲུལ་རིག་གི་ཡང་ཡོད། དེ་ལས་དང་པ་ར་ང་བཅས་ཞི་གཡོགཔ་ཚུ་ནཱ་བཞག་ནི་གི་ཐབས་ཤེས་གནས་སྐབས་འདི་ག་ཅི་སྨོ་ཟེར་དང་པ་ར་ང་བཅས་ཁོང་ལུ་བློ་གཏད་དགོ་ཟེར་ཞུ་ནི་ཨིན་ལགས། དང་པ། གཉིས་པ་ཐད་ཀར་འབདཝ་ད་working environment improve འབད་དགོ་ཟེར་ཞུ་ནི་ཨིན། ལགས། ང་གིས་ཞུ་མི་འདི་འགྱོ་མི་ཚུ་ནཱ་བཞག་ནི་མེན་པར་ཞིནམ་ལས་འགྱོ་མི་ཚུ་གོ་མ་ཐོབ་པ་ཅིན་འགྱོ་མི་ཚུ་གི་ཚབ་ཐབས་ཤེས་གནས་སྐབས་ག་ཅི་སྟོན་དགོཔ་འོང་ཟེར་ཨིན་ལགས། ད་དེའི་སྐོར་ལས་འདི་ང་བཅས་digital economy ཟེར་སླབ་མི་ལགས་AI ཟེར་ཨ་ནི་ལག་ལེན་འཐབ་དགོ་ཟེར་ཞུ་ནི་ཨིན། ཨ་ནི་ལག་ལེན་འཐབ་དགོ། དཔེར་ན་འབད་བ་ཅིན་ཏེ་ང་བཅས་ནཱ་ལས་ཞི་གཡོགཔ་ཚུ་དང་IT གི་མཁས་མཆོག་ཚུ་ཨོསི་ཊྲེ་ལི་ཡ་འགྱོ་བས་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་IT གི་མཁས་མཆོག་མེད་པ་ཅིན་ང་བཅས་ཞི་གཡོགཔ་འདི་དགོངས་ཞུ་འབད་དེ་ཨོསི་ཊྲེ་ལི་ཡ་འགྱོ་མི་འདི་ལུ་ང་བཅས་ཁོང་ལུ་སླབ་དགོ་ལགས། ད་ང་བཅས་ཨ་ནི་བཟུམ་གྱི་IT གི་ཞབས་ཏོག་འདི་ཐོབ་ཕོད་ཅི་ཟེར། ད་ཁྱེད་ཀྱི་མཁས་མཆོག་འདི་ཁྱེད་ལུ་ཡོད། ད་ཁྱེད་ཀྱིས་ང་བཅས་ལུ་ཏེ་ཞབས་ཏོག་ཅིག་འབད་གནང་ཟེར་སླབ་སྦེ་ཁོ་གིས་ཕར་ཉི་མ་འདི་ལཱ་འབད་ཕྱི་རུ་ང་བཅས་ལུ་ཏེ་ཨོན་ལའིན་ནང་ལུ་ཏེ་ཞབས་ཏོག་འབད་ཚུགས་ཟེར་ཞུ་ནི། ང་བཅས་གཙོ་བོ་ར་གློག་རིག་འདི་ཤུགས་བཏོན་པ་ཅིན་འདི་འབད་མ་ཚུགས་པའི་སེམས་མེད་ཟེར་ཞུ་ནི་ཨིན། ལགས། ཐབས་ཤེས་འདི་ད་རེས་ནངས་པ་གི་འཕྲུལ་རིག་གི་ནང་ལས་AI་Artificial Intelligence ལག་ལེན་འཐབ་ནི་གི་ཐུགས་བཞེད་གནངམ་མས་ལགས། ལག་ལེན་འདི་འཐབ་དོ་ཉེན་སྲུང་འདི་ག་དེ་སྦེ་ཡོད་ག་ཟེར་བའི་གི་ཐུགས་བཞེད་ཅིག་གནང་དགོཔ་ཁག་ཆེ་ཞུ་ནི་ལགས། འཕྲུལ་རིག་ཟེར་ག་ལས་བློ་གཏད་ཚུགས་མི་འདི་ཕྱེད་ཀ་གཏད་མ་ཚུགས་མི་འདི་མང་སུ་ཅིག་སྦེ་འགྱོ་བའི་ཉེན་ཁ་ཡོད། གསང་བ་གི་ཐོག་ལས་སྦེ་ཞི་གཡོག་གི་ཕྱག་ལཱ་མཛད་དགོཔ་འོང་། སྲིད་བྱུས་དང་ལས་རིམ་ཚུ་གསང་བ་ཐོག་ལས་བརྩམ་དགོཔ་གི་འོང་ག་མི་ཤེས། ནང་འཁོད་ནང་བསྟུན་གྲོས་ཀྱི་ཐོག་ལས་མཛད་དགོཔ་འོང་ག་མི་ཤེས། ག་ར་འཕྲུལ་རིག་ལུ་བློ་གཏད་དེ་གི་སྦེ་ཐབས་ཤེས་འདི་རྐྱངམ་ཅིག་སྟོན་ཏེ་སྡོདཔ་འདྲཝ་ཅིག་འབད་བ་ཅིན་གསང་བ་འདི་མི་ཤོར་ག་ཟེར་ལགས། ད་གསང་བ་མ་ཤོར་ནི་གི་ཐབས་ཤེས་ཡོད་ཟེར་ཞུ་ནི་སྦེ་ལགས། NDA ཟེར་ལགས། Non Disclosure Agreement ཟེར། དེ་ང་བཅས་ཀྱིས་སའིན་རྐྱབ་དགོ་ཟེར་ཞུ་ནི་སྦེ། Non Disclosure Agreement འདི་སའིན་རྐྱབ་པ་ཅིན་ག་གིས་ཡང་ཏེ་གསང་བ་གི་དེ་ཚུ་ཁོང་གཞན་མི་ལུ་སླབ་མི་ཆོག་ཟེར་ཞུ་ནི་སྦེ་ལགས། ལགས། ཞིབ་འཇུག་དང་འཁྲིལཝ་འདྲཝ་ཅིག་འབད་བ་ཅིན་ལགས། ཏེ་ཞི་གཡོག་གི་ནང་ལས་ང་བཅས་ར་གི་ཏེ་ད་མང་ཤོས་ཅིག་ག་ཏེ་ལས་དགོཔ་ཞུ་ནི་གོ་ཞུཝ་འདྲཝ་ཅིག་འབད་བ་ཅིན་ལགས། འཛིན་སྐྱོང་གི་གོ་གནས་འཆང་མི། གཙོ་འཛིན་གྱི་གོ་གནས་འཆང་མི། མ་པ་བསྡོམས་ཀྱིས་འདི་2022ནས་2023གྱི་ནང་ན་ལུ་4822ཀྱིས་དགོངས་ཞུ་མཛད་དེ་སྦེ་བྱོན་སོ་ནུག་ལགས། དུས་མཐུན་སྙན་ཞུ་དང་འཁྲིལ་བ་ཅིན། དེ་འབདཝ་ད་ལུ་དེ་ནང་ལས་དགོངས་ཞུ་འགྱོ་མི་ཚུ་གྲས་ལས་མང་ཤོས་ཅིག་ར་སྲིད་བྱུས་བརྩམ་མི་སྲིད་བྱུས་ལག་ལེན་འཐབ་མི་ཁྱད་རིག་གི་རྒྱབ་སྐྱོར་ཕུལ་མི་འདི་ཚུ་ཨིན་པས་ཞུ་ནི་ལགས། དེ་ག་དེམ་ཅིག་དགོངས་ཞུ་ཡར་སོང་ཟེར་བ་ཅིན་ང་བཅས་ར་གི་ཐོ་དང་འཁྲིལཝ་འདྲཝ་ཅིག་འབད་བ་ཅིན་ལགས། 3415འདི་ང་བཅས་ར་ག་ཏེ་ལས་དགོངས་ཞུ་སོང་ཁྱད་རིག་དང་ལྡན་མི་འདི་ཚུ་ལགས། དེ་ལས་ལ་ལུ་ཅིག་དེ་གི་ཧང་འགྱོ་འདི་ཚུ་ང་བཅས་ར་གི་པོརོ་ཕེ་ཤ་ནཱལ་ཚུ་མེ་ནེཇ་མེནཊ་གི་ལེ་ཝེལ་ནང་ཡོད་མི་འདི་ཚུ་དགོངས་ཞུ་ཡར་སོང་ནུག་ལགས། ཨ་ནེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཡ་ཆུང་ལས་འབད་བ་ཅིན་དཔལ་འབྱོར་ནང་ལུ་ཞི་གཡོགཔ་འདི་ཚུ་གི་འཕྲུལ་ཨམ་དགོངས་པ་འདི་ཞི་གཡོགཔ་འདི་ཚུ་ཨིན་ཟེར། ལོ་ཡ་ཆུང་ལས་ཨ་ནེ་སྦེ་འགྱོ་སྦེ་འབད་ག་ལས་ཐོ་འདི་སྦོམ་སྦེ་ར་ཕོག་ནི་གི་ཉེན་ཁ་འདུག། འདི་ཚུ་ག་དེ་སྦེ་བདག་འཛིན་འབད་ནི་ལགས། ད་ཐད་ཀར་དུ་བདག་འཛིན་འབད་དགོ་པ་ཅིན་འདི་ད་ཞི་གཡོགཔ་ཚུ་འདི་དགོངས་ཞུ་འབད་དེ་གིས་ཕར་འགྱོ་ཚུགས་མས། ད་ཁོ་འགྱོ་མི་ཚུགས་ཏེ་བཀག་ནི་གི་ཐབས་མིན་འདུག་ཟེར་ཞུ་ནི་སྦེ། ཁོ་ར་གི་ཁེ་དབང་ཨིན་པས་ལགས། ད་ཐབས་ཤེས་འདི་ག་ཅི་སྨོ་ཟེར་བ་ཅིན་འདི་ཚུ་གི་ཚབ་མ་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་གི་ཚབ་མ་འདི་འཚོལ་བ་ཅིན་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལས་འདི་ཐོབ་མི་ཚུགས་པས། ད་ཐབས་ཤེས་འདི་ག་ཅི་སྨོ་ཟེར་བ་ཅིན་ཕར་ཕྱི་རྒྱལ་ཁབ་ལས་འབག་ནི་གི་ཐབས་ཤེས་འདི་སྒྲིག་དགོ་ཟེར་ཞུ་ནི་སྦེ། ལགས། ལགས། ཨ་ནི་ནང་ལུ་གཅིག་ལགས། ད་རེས་དགོངས་ཞུ་འགྱོ་བའི་གནས་སྟངས་འདི་སྐུ་ཡོན་སྦོམ་བཞེས་མི་ཚུ་ཨིན་མས་ཞུ་ནི་ལགས། མཱསི་ཊར་སི་ཤེས་ཚད་བཞེས་ཞིནམ་ལས་རྒྱལ་ཁབ་ནང་ལྷོད་ཞིནམ་ལས་འཐུས་འདི་ང་བཅས་ཀྱིས་བཏབ་ཚུགས་པ་ཟེར་ཡོད་ག་ལགས། འཐུས་འདི་ཚུ་གཞུང་ལུ་བཏབ་སྦེ་ཡར་ནུག་མས་ཞུ་ནི་ལགས། རིག་པ་གི་དོན་ལུ་ཡོན་ཏན་ཐོབ་ནི་གི་དོན་ལུ་འབྲུག་གཞུང་གིས་ཟད་འགྲོ་རྒྱ་ཆེ་ཏོག་ཏོ་སྦེ་བཏང་དོ་ག་ར་མཁྱེན་ལགས། རིག་པ་དང་ཡོན་ཏན་འདི་ང་བཅས་ནཱ་ལག་ལེན་འཐབ་དོ་ག་ཟེར་བ་ཅིན་ནཱ་ལག་ལེན་མ་འཐབ་པ་ཅིན་ཕྱི་ཁ་རྒྱལ་ཁབ་ནང་ཕར་འགྱོ་ཞིནམ་ལས་གསོ་ནི་འདི་འབྲུག་རྒྱལ་ཁབ་ཀྱིས་གསོ། ཕྱག་འདི་རྒྱལ་ཁབ་གཞན་ཁ་ལུ་ཞུ་བའི་གི་གནད་དོན་ལེ་ཤ་ཅིག་ར་ཐོན་དོ་ཞུ་ནི་ལགས། མ་པ་ཏི་རུ་གིས་ཕན་ཐོགས་དོ་ཏི་རུ་རྐྱངམ་ཅིག་གིས་ཕན་ཐོགས་དོ་ཟེར་ཏི་རུ་རྐྱངམ་ཅིག་བློ་གཏད་སྡོད་པ་མི་བཏུབ་འོང་། ཐབས་ཤེས་དང་གནས་སྐབས་བསྟུན་ཚུགས་པའི་གི་མི་འདི་ཚུ་དང་འབད་དགོ་པའི་གི་ཁག་ཆེ་བ་འདི་གསུང་གནང་ཤིག། ད་ཅི་ར་ཨ་ནི་ལགས། ང་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་གཞུང་གཡོགཔ་ཚུ་ལུ་བློ་གཏད་ཚུགས་དགོ་ཟེར་ཞུ་ནི་སྦེ་ཅིག། གཉིས་པ་ཐད་ཁར་འབདཝ་ད་ཝར་ཀིང་ཨིན་ཝའི་རོན་མེནཊ་ལཱ་འབད་ས་གི་ས་གོ་འདི་སྟབས་བདེ་ཏོག་ཏོ་བཟོ་ནི་གལ་ཆེ་ཟེར་ཞུ་ནི། གསུམ་པ་ཐད་ཁར་འབདཝ་ད་IWP ཟེར་ཅིག་འདི་ཨ་ནི་ཨིན་ཟེར་ཞུ་ནི་སྦེ་ལགས། གཞུང་གཡོགཔ་ཚུ་གོང་ཞུ་འབད་དེ་གིས་སྦེ་གནམ་མེད་ས་མེད་དཀའཝ་སྤྱད་མས་ལགས། IWP ང་ར་ཤེས་ལགས། ང་ར་ས་སྐྱ་ལྷན་ཚོགས་དྲུང་ཆེན་སྦེ་སྡོདཔ་ད་ང་ར་གི་ཕར་སི་ཊཱཕ་ཚུ་ཅིཕ་འདི་ཚུ་གཞན་མི་གི་P1, P2, P3 ཚུ་འདི་ཚུ་ག་ར་ཁོང་IWP གི་ད་DC འདི་འཕྲོ་བརླག་བཏང་དོ་འབད་མི་ཚུགས་པས་ཟེར་སླབ་མི་ལེ་ཤ་ཐོན་ཡི་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་སྐར་མ་5གི་གོ་སྐབས་ཞུ་ཡི་ལགས། ད་ནཱ་ལུ་སྐར་མ་8ཀྱི་གོ་སྐབས་ཅིག་ད་ནཱ་དང་གཞན་མི་སྲིད་འཛིན་ཚུ་གི་བར་ན་ལུ་ཕུལ་ནིའི་གོ་སྐབས་ཨིན། དོན་ཚན་འདི་ཐུགས་ལུ་བསྣམས་གནང་ལགས། དོན་ཚན་འདི་ད་ཅི་ནཱ་ང་ལྷག་སྟེ་སྦེ་ཕུལ་ཚར་ཡི། ཡར་ལུ་སྤྱན་འབུལ་ཞུ་ཡི་ལགས། ད་ཅི་སྤྱན་འབུལ་ཕུལ་ཡི། ཨ་ནི་གུ་གཞི་བཞག་ཞིནམ་ལས་ཕྱག་ཡར་བསལ་གནང་ཞུ་ནི་ལགས། ཕྱག་དང་པ་ནཱ་གིས་བསལ་ཡི། གོ་སྐབས་ནཱ་ར་ཕུལ་གེ། འབྲུག་ཕུན་སུམ་ཚོགས་པའི་གི་སྲིད་འཛིན་དྲི་བ་ཕྲང་ཕྲང་ས་བཀོད་གནང་ལགས། འགྲེལ་བཤད་རྐྱབ་སྟེ་སྦེ་ཞུ་མ་ད་ཟེར་ང་རའི་ཁ་ཐུག་ལོག་ཅི་ལོག་ཅི་ར་གསོལ་འདེབས་སྦེ་ཞུ་དོ་ཞུ་ཡི་ལགས། ལགས་སོ་ལགས། ད་ལྟོ་ནཱ་ནཱ་གིས་ཐད་ཀར་དུ་གསུངས་གནང་སྟེ་ལགས། ད་མི་ཕྱི་ཁར་འགྱོ་ནི་འདི་རང་གི་འགྲོ་བ་མིའི་དབང་ཆ་ཨིན་ཟེར། འདི་ངེའི་ཁ་ཐུག་ལས་ངོས་ལེན་སྦོམ་སྦེ་ཞུ་ནི་ལགས། ང་ར་ཧེ་མ་ལཱ་གཡོག་ལྷན་ཁག་ནང་སྡོདཔ་ད་ལུ་ཅིག་ག་ཅི་ཧ་གོ་ཟེར་བ་ཅིན་ལེ་བར་མོ་བི་ལི་ཊི་ཟེར་ང་བཅས་ར་མི་ཕར་དང་ཚུར་འགྱོ་ནི་འདི་འཛམ་གླིང་གི་འགྲོ་ལུགས་ཨིན་ལགས། ད་ཨིནམ་ད་ལུ་ནཱ་གིས་ག་ཅི་གསུངས་ཏེ་ཟེར་བ་ཅིན་རོགས་འགྱོ་ནི་འདི་རོགས་མིའི་འགྲོ་དབང་ཆ་ཨིན། ད་ནཱ་གིས་གསུང་ཐངས་ལུ་བལྟཝ་ད་ལུ་འདི་ང་བཅས་ཀྱིས་འབད་ཐབས་ག་ནི་ཡང་མེད་ཟེར་བའི་གི་ཏེ་ལོ་རྒྱུས་བཟུམ་སྦེ་གསུངས་མས་པ་ལགས། ཏེ་འདི་ཨ་ཙི་ཅིག་དེ་སྦེ་འདི་ཐུགས་བསམ་བཞེས་ཐངས་འདི་མི་བཏུབ་འོང་ཟེར་མནོཝ་མས་ལགས། ཨིན་ནི་འདི་ཨིན། ཨིནམ་ད་ལུ་ཏེ་མི་འདི་ཕྱི་ཁར་འགྱོཝ་ད་ལུ་ང་བཅས་ར་གི་ནཱ་ལུ་ག་དེ་དྲག་དྲག་བག་ཆགས་ཏོག་ཏོ་སྟབས་བདེ་ཏོག་ཏོ་སྦེ་ཏེ་ནཱ་སྡོད་དགོ་མནོ་སི་སི་རོགས་ཕྱི་རྒྱལ་ཁབ་ནང་ལུ་ཏེ་སེམས་མ་ཤོར་ཅིག་བཟོ་ནི་གི་གནས་སྟངས་འདི་ང་བཅས་ལུ་ཕོགཔ་ཨིན་ཞུ་ནི་ལགས། གཞུང་ག་ར་བྱོན་ཏེ་འབད་དེ་འབད་རུང་ད་རེས་ཀྱི་དུས་ཚོད་ལུ་ཨ་ནི་འདི་ཁག་ཆེཝ་ཏེ་ཐོན་སོ་ཡི་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ནཱ་གིས་ཏེ་ནཱ་ལུ་ད་ཕར་འགྱོ་མི་ལུ་ད་སེམས་ཕམ་སྟེ་སྦེ་ཏེ་འགྱོ་བཅུག་ཟེར་མེན་པར་འབད་ཞིནམ་ལས་ནཱ་བཞུགས་ནི་གི་དོན་ལས་ག་ཅི་ཐབས་ཤེས་སྒྲིག་པ་ཅིན་ཏེ་ཐབས་ལམ་ག་ཅི་བཟུམ་ཅིག་ནཱ་བུ་གིས་ནཱ་གིས་མཇལ་མས་ག་ཟེར་ཨ་ནི་ཅིག་གསུང་ཚུགས་པ་ཅིན་ལགས། ང་ར་ང་ད་ཅི་ཞུ་ཡི་ལགས། ད་མི་ཚུ་ཕྱི་ཁར་འགྱོ་ནི་འདི་ཁོང་ར་ཁེ་དབང་ཨིན་པས་ཟེར། དེ་སྦེ་ཁོང་ཕར་ཕྱི་ཁར་འགྱོ་བ་ཅིན་འགྱོ་བཅུག་ཟེར་འདི་རྩ་དང་པོ་ལས་མ་ཞུ་ཟེར་ཞུ་ནི། ནཱ་བཞག་དགོ་པ་ཅིན་གཙོ་བོ་ར་ང་བཅས་ཀྱིས་བློ་གཏད་ཚུགས་དགོ་ཟེར་ཞུ་ཡི་ལགས། ཊརསཊ་འབད་དགོ་ཟེར་ཅིག། གཉིས་པ་ཐད་ཁར་འབདཝ་ད་ཝར་ཀིང་ཨིན་ཝའི་རོན་མེནཊ་ཀོན་ཌི་ཤཱནསི་ཨིམ་པུརུབ་འབད་དགོ་ཟེར་ཨ་ནེམ་ཅིག་རྐྱངམ་ཅིག་ཞུ་ཡི་ཟེར་ཞུ་ནི་སྦེ་ལགས། ང་ཨིན་ཀ་རེཇ་འབད་ཟེར་འདི་རྩ་དང་པོ་ལས་མ་སླབ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ལགས། འབྲུག་མཐུན་སྒྲིག་ཚོགས་པའི་སྲིད་འཛིན་དྲི་བ་བཀོད་གནང་ལགས། བཀའ་དྲིན་ཆེ། གཅིག་འདི་ད་ང་བཅས་ར་གི་ད་དགོངསམ་ཞུ་འགྱོ་མི་འདི་ཏེ་ད་པེན་ཤཱན་གྱི་སྦེ་ཏེ་གསུངས་ཏེ་ཏེ་ཧམ་པ་ཅིག་འདི་སྨོ་མང་ཤོས་ཅིག་མི་འདི་སྨོ་ཟེར་ཞུ་ནི་མས། ད་དཔྱེ་འབད་བ་ཅིན་ད་ཐབས་ཤེས་ཅིག་ད་ཅི་ང་གོང་ལས་ཞུ་ཡི། ཞི་གཡོགཔ་30,000་འདུག། དེ་ལུ་ཐེར་འབུམ་གསུམ་དེ་ཅིག་ང་བཅས་ཀྱིས་སྦྱོང་བརྡར་འབད་དགོཔ་འདི་ཁག་ཆེ་ཟེར། ཏེ་ནཱ་ལས་ཅིག་AI་ཟེར་བཀའ་གསུངས་གནང་སྟེ་AI་གིས་མི་བཏུབ་ལགས། ཏེ་AI་འདི་དཔེར་ན་ང་བཅས་ཨ་ནཱ་ལས་ག་རི་བདའ་འགྱོ་འགྱོ་འབད་བ་ཅིན་ཨ་ནི་ནང་ར་ཏེ་AI་གིས་ཁོ་ཤི་སི་ཚུན་ཚོད་ར་པར་ཡོདཔ་ཅིག་སྟོང་ཕྲག་སྟོང་ཕྲག་སྦེ་པར་བཏབ་དགོ་ལགས། ཨ་ནི་གུ་ཁོ་གཞི་བཞག་ཞིནམ་ལས་དེ་ལས་སྦེ་AI་འགྱོ་བཏུབ། ཏེ་ང་བཅས་མི་སེར་གྱིས་མནོ་བསམ་བཏང་མི་འདི་AI་ནང་མི་བཏུབ་ལགས། ཏེ་ད་རུང་ང་བཅས་ར་གི་ཨ་ནི་ག་ཅི་ལོ་ཡོདཔ་ཅིག་ཧ་ལམ་ཅིག་ང་བཅས་ལགཔ་རྐངམ་དང་ལགཔ་འབད་ནི་གི་ལཱ་འདི་AI་གིས་བཏུབ། ཏེ་གཞན་མི་འདི་འདི་ཧ་ལམ་ཅིག་ལཱ་ཁག་ཡོད་ཟེར་ཞུ་ནི་མས། དཔྱེ་འབད་བ་ཅིན་ད་ཅི་ང་བཅས་ཀྱི་ཏེ་ད་དོན་འདྲ་མི་དགོ། དྲི་བ་འདི་AI་མ་བཏུབ་པ་ཅིན་AI་གིས་ཚང་མ་མི་བཏུབ་ཟེར་མས། དེ་གི་ལན་གསུང་གནང་ལགས། ལགས་སོ། འདི་མས་ལགས། ད་ཅི་ཨ་ནི་ནཱ་གི་IWP་དང་ཏེ་དེ་ལས་ཨིན་པས་ལགས། IWP་དང་དེ་ལས་ཅིག་ར་ཌར་འདི་གིས་མི་བཏུབ་པས་ཟེར་མས་པ་ལགས། ད་ཨ་ནི་གི་ཚང་མ་ཅིག་ག་ཅི་ནཱ་གིས་ཐུགས་བཞེད་གནང་ཡི་ཨ་ནི་ཅིག་གསུང་གནང་ཟེར། ལགས། ཁག་ལེ་ཤ་ཅིག་ཡོད་པས་ལགས། དང་པ་འདི་པེན་ཤཱན་གྱི་སྐོར་ལས་གསུངས་དེས་ལགས། ང་ཡིག་ཚང་ཅིག་ནང་འགྱོ་ཡི་ལགས། ཡིག་ཚང་ཅིག་ནང་འགྱོ་བའི་སྒང་ལས་ཨ་ནི་འགོ་དཔོན་གྱིས་སླབ་དེས་ལགས། ཁོ་ར་གི་ཌི་བི་ཤཱན་ནང་ལུ་ག་ར་སྟོངམ་ཐོན་སོ་ཡི་ཟེར། ཏེ་ང་སླབ་ཅི། ཏེ་ཁྱོད་འདི་ག་ཅི་མ་འགྱོཝ་སྨོ་ཟེར་སླབ་ད། མོ་གིས་ག་ཅི་སླབ་དེས་ལགས། མོ་ར་འདི་ལོ་20་ལས་ཡར་ད་ཡར་སོ་ཡི་ལོ་ལགས། ཞི་གཡོགཔ་ནང་ལུ་ཨེགསི་པི་རི་ཡེནསི། ཏེ་གཞན་མི་འགྱོ་མི་ཚུ་ག་ར་ལོ་20་མ་ལང་མི་ཚུ་ག་ར་ཕྱི་རྒྱལ་ཁབ་ལུ་འགྱོཝ་མས་ཟེར་སླབ་དེས་ལགས། ཅིག་ཨ་ནི་ཨིན་ཟེར་ཞུ་ནི་མས། ང་པུས་མོ་གུ་ལས་ཐུག་སྟེ་ལོག་མ་སླབ་ཟེར་ཞུ་ནི་མས། ང་དབྱེ་ཞིབ་འབད་ཟེར་ཞུ་ནི། ཅིག་ཨ་ནི་སླབ་དེས་ལགས། ཡིག་ཚང་སྟོངམ་ཐོན་མི་འདི་པེན་ཤཱན་20 years of their work experience མ་ལྷོད་པའི་སྒང་ལས་ཁ་དགོངས་ཞུ་འབད་དེ་འགྱོཝ་མས། འདི་ག་ཅི་སྨོ་ཟེར་བ་ཅིན་པེན་ཤཱན་འདི་ལམ་སང་སྦེ་ཐོབ་མས་ཟེར་ཞུ་ནི་མས། ཅིག་ཨ་ནི་མས་ཟེར་ཞུ་ནི་མས་ལགས། ད་ཅི་IWP་དང་ར་ཌར་གྱི་སྐོར་ལས་ནཱ་ལས་གསུངས་ཏེ་ཐབས་ཤེས་གནས་སྐབས་ག་ཅི་ཡོད་ཟེར། ཐབས་ཤེས་གནས་སྐབས་ག་ནི་མེད་ལགས། ཐབས་ཤེས་གནས་སྐབས་འདི་ཊརསཊ་ལགས། ད་རུང་ལགས། ང་བཅས་བློ་གཏད་ཚུགས་དགོ་ཟེར་ཞུ་ནི། ཨ་ནི་ར་འབད་བ་ཅིན་བཏུབ་ཟེར་ཞུ་ནི་མས་ལགས། Working environment conditions འདི་ཨིམ་པུརུབ་འབད་བ་ཅིན་འདི་གིས་བཏུབ་པས་ཟེར་ཞུ་ནི་མས་ལགས། ཐབས་ཤེས་གནས་སྐབས་འདི་འདི་ཨིན་ཟེར་ཞུ་ནི་མས། ལགས། གཞན་མི་སྲིད་འཛིན་ཚུ་གི་ཁ་ཐུག་ལས་དྲི་བ་བཀོད་བཀའ་དྲིན་བསྐྱང་གནང་ལགས། སྐར་མ་4-5་དེ་ཅིག་ཡོད། ལགས། མི་སེར་དམངས་གཙོ་ཚོགས་པའི་གི་སྲིད་འཛིན་ལགས། ང་བཅས་ག་ར་ཚ་གྱང་ལང་རན་ཅི་ཟེར་ཞུ་ནི། ཧེ་མ་འབད་བ་ཅིན་ཞི་གཡོགཔ་ཟེརཝ་ད་ལུ་ང་བཅས་འབྲུག་གཞུང་གི་ཞི་གཡོགཔ་འདི་འཛམ་བུ་གླིང་ནང་ལུ་དྲག་ཤོས་ཀྱི་གྲལ་ཁར་ཨིན་ཟེར་ཞུ་ནི། དེ་ནང་དེ་ཉིད་ལས་ང་བཅས་ར་གི་མི་སེར་ཚུ་འབད་རུང་ཞི་གཡོགཔ་གི་ལཱ་གི་གོ་སྐབས་ཐོབ་པ་ཅིན་གནམ་མེད་ས་མེད་དཔའ་ཉམས་སྐྱེ། གོ་སྐབས་སྦོམ་ཐོབ་དོ་བཟུམ་སྦེ་ར་ཏེ་ཆ་བཞགཔ་ཨིན་ཟེར་ཞུ་ནི། ད་རེས་འབདཝ་ད་ལུ་ཏེ་སྟོང་ཕྲག་ལས་བཅད་དེ་གིས་སྦེ་ལོ་གཅིག་གི་ནང་འཁོད་ནང་ལུ་ཞི་གཡོགཔ་4500དགོངསམ་ཞུ་ཡར་སོང་ཟེར་ཞུ་ནི། ཞི་གཡོགཔ་རྐྱངམ་ཅིག་མེན་པས། DHI ནང་ལུ་འབྲུག་དམངས་གཙོ་གཞི་བཟུང་གི་DHI གི་ནང་ལུ་812དགོངསམ་ཞུ་ནུག། དེ་དང་འདྲཝ་སྦེ་སློབ་དཔོན་ལོ་གཅིག་གི་ནང་འཁོད་ནང་ལུ་800དགོངསམ་ཞུ་ནུག་ཟེར་ཞུ་ནི། ཨ་ནི་ང་བཅས་གནམ་མེད་ས་མེད་ཚ་གྱང་ལང་དགོ་ཟེར་ཞུ་ནི། ད་IWP ཟེར་མ་པ་ག་ར་IWP འདི་བཅོ་ཁ་རྐྱབ་དགོ་པས། དེ་འབདཝ་ད་ལུ་སློབ་དཔོན་ཚུ་ད་IWP མ་དགོ་པར་ཏེ་ང་བཅས་ཀྱིས་ད་འདི་ཐབས་ཤེས་ཨ་ནེ་སྦེ་བཏོན་ད་པ་ཅིན་སློབ་དཔོན་ཚུ་ཨ་ཙི་ཅིག་ཁོང་ཡང་ལཱ་ཡང་ཨ་ཙི་ཅིག་ཡང་ནི་མས། ཏེ་ཕྱག་ཡང་ལེགས་ཤོམ་སྦེ་ཞུ་ཚུགས་ནི་མས། དེ་ལུ་རྒྱབ་སྐྱོར་ཡོད་ག་ཟེར་ཞུ་ནི། ཏེ་གཅིག་ཁར་ད་ང་བཅས་ཀྱི་སློབ་དཔོན་ཚུ་ལཱ་མང་མས་ལགས། གཟའ་མིག་དམར་ལས་འགོ་བཙུགས་མི་འདི་གིས་གཟའ་ཉིམ་ཚུན་ཚོད་ཕྱག་ཞུ་དགོ་པས་ཟེར་ཞུ་ནི། གཟའ་ཉིམ་འདི་ཡང་ཏེ་ངལ་གསོ་སྦེ་བཞག་པ་ཅིན་ད་ཨ་ནི་གཉིས་ཐབས་ཤེས་གཉིས་ནཱ་གི་ཧོངས་ལས་རྒྱབ་སྐྱོར་ཡོད་ག་ཟེར་ཞུ་ནི། རྒྱབ་སྐྱོར་འདི་བརྒྱ་ཆ་ལས་བརྒྱ་ཆ་རེད་ཟེར་ཞུ་ནི་མས། ད་ནི་IWP ང་བཅས་ཞི་གཡོགཔ་ཚུ་གིས་ཡང་ཏེ་IWP འདི་མི་དགོ། ཏེ་སློབ་དཔོན་དེ་ལས་གསོ་བའི་ནང་ལུ་ཞབས་ཏོག་ཞུ་མི་ཚུ་ཧེལཐ་གི་དེ་ཡང་མི་དགོ་ཟེར་ཞུ་ནི་མས། ཏེ་གཟའ་ཉིམ་ལུ་སློབ་དཔོན་ཚུ་གི་དོན་ལུ་ཏེ་སེ་ཊར་ཌེ་ཨོཕ་དེ་ཡང་ཏེ་ང་བཅས་རྒྱབ་སྐྱོར་ཡོད་ཟེར་ཞུ་ནི་མས། ད་ང་བཅས་ནཱ་མི་སེར་དམངས་གཙོ་ཚོགས་པ་གིས་ཡང་ཁས་བླངས་གསལ་བསྒྲགས་ནང་ཡོད་པ་ཅིན་དེ་ཡང་ང་བཅས་རྒྱབ་སྐྱོར་ཡོད་ཟེར་ཞུ་ནི་མས། ང་བཅས་ལས་ཁྱད་དེ་ཡོད་ཟེར་ཞུ་ནི་མས་ལགས། བཀའ་དྲིན་ཆེ་ལགས། ལགས། སྲིད་འཛིན་ལགས། འབྲུག་མཉམ་རུབ་ཚོགས་པའི་སྲིད་འཛིན་གོ་སྐབས་མཇུག་ར་ནཱ་ལུ་ཐོབ་ནི་མས་ལགས། ལགས། ད་ནི་བུ་སྐྱེཝ་ད་ལོ་གཉིས་ཁ་ཐུག་རྐྱབ་ཟེར་གཞུང་གཡོགཔ་མང་ཤོས་ཅིག་དགོངསམ་ཞུ་སྟེ་འགྱོ་མི་འདི་དང་ཏེ་མཉམ་རུབ་ཚོགས་པ་གི་གཞུང་གཉིས་གཅིག་ཁར་འཐུས་ཚོགས་ནི་འདི་གིས་ག་ར་ང་བཅས་ལུ་གནམ་མེད་ས་མེད་དགོངསམ་ཁྲེལ་ཏེ་ཡོད། ཨིན་རུང་ད་བུ་སྐྱེཝ་ད་ལོ་གཉིས་ཟེར་མི་འདི་མི་ཁྱད་མིན་ནུག་ཟེར་མནོ་སྟེ་སྡོད་པས། གནས་སྐབས་འདི་ང་ར་གིས་མ་མཐོངམ་འདྲས་ཟེར་མནོ་སྟེ་སྡོད་པས། གནས་སྐབས་ར་མི་འོང་ནི་མས་ཟེར། ཨ་ནི་གཅིག། ད་དྲི་བ་འདི་གནད་དོན་ག་ཅི་སྦེ་འགྱོཝ་མས་ཟེརཝ་ད་ལུ་གཅིག་འདི་པེན་ཤན་གྱི་ལོ་20བྱོན་པའི་སྒང་ལས་པེན་ཤན་མ་ཐོབ་ནི་འདི་གིས་ཨིན་མས། པེན་ཤན་ནང་འཛུལ་དགོ་ནི་འདི་གིས་ཨིན་མས། ལོ་20གི་ཧེ་མ་འབད་བ་ཅིན་ལམ་སང་ཐོབ་ནི་འདི་གིས་ཨིན་མས་ཟེར་གསུངས་དེས་པ་ལགས། ཨ་ནི་བཅོ་ཁ་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ནི་ན་ཟེར། བཅོ་ཁ་འདི་རྐྱབ་ད་པ་ཅིན་ཉེན་ཁ་ག་ཅི་ཡོད་ག་ཟེར། ལགས། དེ་གི་ལན་གསུང་གནང་ལགས། ལགས་སོ། ད་བཅོ་ཁ་འདི་ག་དེ་སྦེ་རྐྱབ་ན་ཉེན་ཁ་འདི་ག་དེ་སྦེ་ཨིན་ན་ཏེ་རྒྱས་ཤིང་རྒྱསཔ་སྦེ་ད་ལྟོ་ང་བཅས་ཀྱིས་ཞིབ་འཚོལ་མ་འབད་ཟེར་ཞུ་ནི་སྦེ། ཏེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཁྱད་ཆོས་ཚུ་ལེ་ཤ་འོང་ལགས། ད་པེན་ཤན་གྱི་ལགས། དེ་དང་འདྲཝ་སྦེ་གཞན་མི་RMA ལུ་དངུལ་རྩིས་ལྷན་ཁག་གི་ཁྱད་ཆོས་ལེ་ཤ་འོང་། ཨ་ནི་ཚུ་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཏེ་ག་དེ་སྦེ་ཞིབ་འཚོལ་འབད་ན་དེའི་སྒང་ལུ་ང་བཅས་འབད་གེ་ཟེར་ཞུ་ནི་སྦེ། ཐད་ཀར་དུ་ལན་ཞུ་བ་ཅིན་ལགས། བཀའ་དྲིན་ཆེ་ལགས། ལགས། གཞན་མི་ཁ་ཐུག་ལུ་ཡོད་ག་ལགས། སྲིད་འཛིན་གཞན་གྱི་ཁ་ཐུག་ལུ་ཡོད་པ་ཅིན་སྐར་ཆ་30དེ་ཅིག་ཡོད་ལགས། ད་ཅི་གི་ནང་ལུ་ད་ལན་ཨ་ཙི་རེ་བར་སེང་སྦོམ་མ་འཇོམ་རེ་ཡོད་དེ་འབད་རུང་གོ་སྐབས་ཕུལ་གེ། ལགས། ག་ཡང་མིན་འདུག་ལགས། དུས་ཚོད་ད་ཚང་སོང་ལགས་སྨོ་ཤིག་ལགས། སྐར་ཆ་30དེ་ཅིག་ར་མས། ང་ར་གིས་དུས་ཚོད་མི་ཞུ་ལགས། ད་དུས་ཚོད་འདི་གིས་ཚང་སྦེ་བཞག་ད་གེ། དྲི་བ་ཞུ་དོན་ལན་གསུང་ནི་གོ་སྐབས་མ་ཐོབ་པའི་བར་ན་ལུ་ལྟོ་གོ་ཐོནམ་ད་ནཱ་བུ་ཐུགས་དང་མི་ལྡན་པས་ཟེར་ཞུ་ནི་ལགས། ད་སྲིད་འཛིན་མི་སེར་དམངས་གཙོ་ཚོགས་པའི་གི་སྲིད་འཛིན་ལུ་ང་ར་གིས་དྲི་བ་གི་གདམ་ཁ་འདི་ཕུལ་ནི་ལགས། ད་དྲི་བ་དང་པ་དང་གཉིས་པ་འདི་གདམ་ཁ་ཕུལ་ཚར་ཡི། དྲི་བ་གསུམ་པ་བཞི་པ་ལྔ་པ་ཡོད། དེ་གི་གདམ་ཁ་འདི་ག་དེ་གནང་ནི་ན་ང་བཅས་ཀྱི་རྒྱང་མཐོང་ཊེ་ལི་བི་ཞཱན་ནང་སྤྱན་འབུལ་ཞུ་དོ། གསུམ་པ་ཞུ་གེ་ལགས། ལགས། དྲི་བ་གསུམ་པ་འདི་ཁ་ཕྱི་ཁར་བཅར་གནང་ཞུ་ཡི་ལགས། འཕྲུལ་རིག་འདི་གིས་ཚ་ཡང་བཏོན་ཤེས་པའི་མཛད་འོང་ཟེར་མནོ་བ་གིས་ཁོ་ཡང་ཨ་ཙི་ཙི་ལྷོད་སོང་ཅི་མས་ལགས། ལགས། ག་ར་ལུ་ང་རའི་ཁ་ཐུག་ལས་དྲི་བ་གསུམ་པ་འདི་མི་སེར་དམངས་གཙོ་ཚོགས་པའི་གི་སྲིད་འཛིན་གྱི་གདམ་ཁ་རྐྱབ་ཅི་ཞུ་ནི་ལགས། སྲིད་འཛིན་གྱི་གདམ་ཁ་ག་ཅི་གནང་དོ་གོ་ཞུ་དོ་ཞུ་བ་ཅིན་ད་ང་བཅས་ར་ཡར་གྱི་ཆ་རོགས་ཚུ་གི་ཁ་ཐུག་ལས་དྲི་བ་འདི་ང་བཅས་ལེགས་ཤོམ་སྦེ་ར་མཐོང་ཚུགས་ཅི། ལྷག་ནི་གོ་སྐབས་ཐོབ་པས། ད་དུས་ཚོད་ཀྱི་གྲ་སྒྲིག་མཛད་གནང་ཞུ་གེ་ལགས། ལགས། འདི་ནང་ལུ་ག་ཅི་འདུག་གོ་ཞུ་དོ་ཞུ་བ་ཅིན་ལགས། གོང་འཕེལ་དམའ་ཤོས་ཅན་གྱི་རྒྱལ་ཁབ་ལས་མཐའ་འཁྱོལ་བའི་གི་ཕན་པ་དང་ནུས་པ། LDC ལགས། ཨ་ནི་མས་ལགས། གོང་འཕེལ་དམའ་ཤོས་ཅན་གྱི་རྒྱལ་ཁབ་ནང་ལས་མཐར་འཁྱོལ་བའི་གི་ཕན་པ་དང་གནོད་པ་འདི་གསུང་གནང་དགོ་མས་ལགས། བཀའ་དྲིན་ཆེ་ལགས། ད་གོང་འཕེལ་དམའ་ཤོས་ཚུ་གི་གྲལ་ཁ་གི་རྒྱལ་ཁབ་སྦེ་ང་བཅས་འདི་གི་གྲལ་ཁར་ར་སྡོད་པ་ཅིན་ཏེ་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་འདི་མ་པ་ལས་ར་གོང་འཕེལ་མ་ཐལ་བའི་གི་རྟགས་མཚན་ཨིན་མས་ཟེར་ཞུ་ནི། རང་ལྕོགས་གྲུབ་ཡོད་པ་ཅིན་ཏེ་གོང་འཕེལ་ཐལ་ཚར་བའི་གི་རྒྱལ་ཁབ་ཀྱི་གྲལ་ཁར་འཛུལ་ར་འཛུལ་དགོ་ཟེར་ཞུ་ནི། གོང་འཕེལ་དམའ་ཤོས་ཚུ་གི་གྲལ་ཁར་སྡོད་མི་དགོ་པས་ཟེར་མི་འདི་འཛམ་གླིང་སྤྱི་ཚོགས་ཨིན་ཟེར་ཞུ་ནི། དེ་ཡང་ང་བཅས་གཞུང་གཉིས་པ་གི་གནས་ཡུན་གྱི་སྐབས་ལུ་ཨིན་ཟེར་ཞུ་ནི། ང་བཅས་ར་གི་གསོ་བའི་གི་ཞབས་ཏོག་དེ་ལས་ཤེས་རིག་གི་ཞབས་ཏོག་དཔལ་འབྱོར་གྱི་འབོར་ཚད་ཨ་ནི་ཚུ་ག་ར་བལྟ་འབདཝ་ད་ལུ་ད་འབདན་འབྲུག་རྒྱལ་ཁབ་འདི་གོང་འཕེལ་དམའ་ཤོས་ཀྱི་གྲལ་ཁར་མེན་པས་ཟེར། ལ་ལུ་གིས་སླབ་ཨིན་མས། ཉེན་ཁ་ཡོད་ཟེར། ཐོབ་ཐང་ཚུ་མེདཔ་བཏངམ་མས་ཟེར། ཐོབ་ཐང་ག་ཅི་ཡོདཔ་སྨོ་ཟེར་བ་ཅིན་ད་སྐྱིན་འགྲུལ་རེ་རེ་གཉིས་གཉིས་གནམ་མེད་ས་མེད་ར་མི་ཐོབ་ལགས། སྐྱིན་འགྲུལ་ཁག་རེ་རེ་གཉིས་གཉིས་སྐྱེད་འདི་ཆུང་སུ་ཅིག་སྦེ་ཐོབ། གནམ་མེད་ས་མེད་ར་མི་ཐོབ། ཨ་ནི་གི་ཉེན་ཁ་འདི་ག་ཅི་ཡོདཔ་སྨོ་ཟེར་བ་ཅིན་སྐྱིན་འགྲུལ་གྱི་སྐྱེད་འདི་ཉུང་ར་ཉུང་མི་ག་ལས་ང་བཅས་རྡོ་ཐལཝ་ཨིན་མས་ཟེར་ཞུ་ནི། སྐྱིན་འགྲུལ་ཚད་ལས་བརྒལ་ཏེ་ལེན་ཏེ་གི་སྦེ་ཤུལ་ལས་བཏབ་ད་གནམ་མེད་ས་མེད་ལཱ་ཁག་རྐྱབ་ཨིན་མས་ཟེར་ཞུ་ནི། དེ་ལས་ལ་ལུ་གིས་སླབ་ཨིན་མས། ཉེན་ཁ་ཅིག་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཕྱི་རྒྱལ་ལས་ཕར་ད་ང་བཅས་ཕྱི་རྒྱལ་ལས་ཕར་ཞལ་འཛོམས་ནང་ལུ་བཅའ་མར་གཏོགསཔ་ད་ལུ་ཕྱི་རྒྱལ་ལས་ཕར་སྦྱོང་བརྡར་ནང་བཅའ་མར་གཏོགསཔ་ད་ལུ་ཨ་ནི་གི་གནང་སྦྱིན་མི་ཐོབ་ཟེར་མས། ཨ་ནི་གནང་སྦྱིན་འདི་ཕྱམ་ཆུང་མི་ཨིན་ཟེར་ཞུ་ནི། ཨ་ནི་གནང་སྦྱིན་བྱིན་ཏེ་གི་སྦེ་ང་བཅས་གོང་འཕེལ་ཐལ་མ་ཚར་བའི་གི་རྒྱལ་ཁབ་སྦེ་རྩ་དང་སྤུ་ལས་སྡོད་ནི་མི་འོང་། ད་ང་བཅས་གོང་འཕེལ་ཐལ་དོ་ཟེར་ཞུ་ནི། གོང་འཕེལ་མ་པ་ལས་མ་ཐལ་བའི་གི་རྒྱལ་ཁབ་ནང་ལུ་གནས་ཚད་ནང་ལུ་ཏེ་ང་བཅས་འབྲུག་རྒྱལ་ཁབ་སྦེ་བཞུགས་ནི་མི་འོང་ཟེར་ཞུ་ནི། ད་ང་བཅས་འཛམ་བུ་གླིང་ནང་ལུ་གོ་སྐབས་རྣམ་པ་སྣ་ཚོགས་ཡོད། རྒྱལ་ཁབ་གོང་འཕེལ་ཏེ་དམའ་ཤོས་ཀྱི་གྲལ་ཁ་ལས་ཏེ་ང་བཅས་མཐར་འཁྱོལ་ཏེ་གི་སྦེ་ཏེ་ང་བཅས་ཀྱི་འབྲུག་མི་ཡོངས་ལུ་དེ་ནང་ཉིད་ལས་མ་འོངས་པ་ན་གཞོན་ཚུ་ལུ་གོ་སྐབས་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་ང་བཅས་སྤྱི་ཁྱབ་ཀྱིས་ཕུལ་དགོ་ཟེར་ཞུ་ནི། ད་ཅི་ཞི་གཡོགཔ་གི་ལོ་རྒྱུས་ཐོན། ཞི་གཡོགཔ་ཚུ་ང་བཅས་བདག་འཛིན་འབད་དགོ་ལགས། ཁོང་ལཱ་འབད་བཅུག་དགོ་ལགས། བློ་སྟོབས་ཅིག་འོང་ང་བཅས་ཀྱིས་རྒྱབ་སྐྱོར་འབད་དགོ་ཟེར་ཞུ་ནི། ཨ་ནི་བཟུམ་སྦེ་ན་གཞོན་ཚུ་ང་བཅས་རྩ་བ་གསུམ་ཕྱག་ཞུ་དགོ་མནོཝ་ཨིན་མས། ཁོང་ལུ་གོ་སྐབས་བྱིན་དགོ་ཟེར་ཞུ་ནི། ད་འདི་ཚུ་འབད་དགོ་པ་ཅིན་གཙོ་བོ་ར་ཁག་ཆེ་ཤོས་འདི་ང་བཅས་ར་གི་དཔལ་འབྱོར་འདི་བདག་འཛིན་འབད་དགོ་ཟེར་ཞུ་ནི། གོང་འཕེལ་ཐལ་ཚར་བའི་སྒང་ལས་དཔལ་འབྱོར་རྒྱ་སྐྱེད་བཏང་ནི་གི་གོ་སྐབས་གནམ་མེད་ས་མེད་ཡོད་ཟེར་ཞུ་ནི། ད་རྒྱ་སྐྱེད་བཏང་དགོ་པ་ཅིན་དཔལ་འབྱོར་ལྷན་ཐབས་མ་དངུལ་འགོ་བཙུགས་དགོ་པས། དཔལ་འབྱོར་ལྷན་ཐབས་མ་དངུལ་ལས་ར་འགོ་བཙུགས་དགོ་པས། ང་བཅས་ཀྱི་ཧོངས་ཏོ་ལས་འབད་བ་ཅིན་ཐེར་འབུམ་15་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི། དེ་ལས་དཔལ་འབྱོར་འདི་ལེགས་བཅོས་འབད་ནི་གི་དོན་ལུ་མ་རྩ་འབད་ཚུགས་མི་ཚུ་ང་བཅས་ཀྱིས་ཏེ་ནཱ་མ་རྩ་གཞི་བཙུགས་འབད་བཅུག་ནི་གི་དོན་ལུ་འདི་Economic Development Board ཟེར་དཔལ་འབྱོར་གོང་འཕེལ་སྐྱེད་ཚོགས་ཟེར་མི་ཅིག་བཟོ་ནི་ཡོད། ཏེ་འདི་དང་འདྲཝ་སྦེ་ད་གློག་མེ་གི་ཡང་ང་བཅས་ཀྱིས་སེམས་ཤུགས་བསྐྱེད་དགོ་པས། ལྟ་བཤལ་འདི་ལོ་རེ་རེ་འབུམ་རེ་རེ་གིས་མི་བཏུབ་པས་ལགས། ག་ནི་ར་ག་ནི་མ་བསྐྱེད་རུང་འབུམ་གསུམ་འབུམ་གསུམ་ལོ་རེ་རེ་འབུམ་གསུམ་ང་བཅས་ཀྱིས་ནཱ་བསྐྱེད་དགོ་པས་ཟེར་ཞུ་ནི། འདི་དང་འདྲཝ་སྦེ་བཟོ་གྲྭ་འཕྲུལ་ཁང་། བཟོ་གྲྭ་འཕྲུལ་ཁང་ཟེརཝ་ད་ལུ་ཧེ་མ་བཟུམ་སྦེ་མེན་པར་ང་བཅས་ར་ནཱ་ལུ་དགོས་མཁོ་ཡོད་མི་ལགས། ད་ང་བཅས་ཀྱི་དྲག་ཁག་གསུམ་གྱི་ཏེ་སྒྲིག་གོ་དང་འདི་ཚུ་ག་དེ་ཅིག་དགོ་པས། སེན་ཊྲལ་སི་ཀུལ་ལོག་འགོ་བཙུགས་པའི་སྒང་ལས་སྒྲིག་གོ་དང་ལྷམ་ཨོམ་སོ་སྨན་འདི་ཚུ་ག་དེ་ཅིག་བཟོ་ཚུགས་ནི་མས། ཏེ་འདི་དང་འདྲཝ་སྦེ་སྨན་ཁང་། སྨན་ཁང་ནང་ལུ་ཡང་ཏེ་ཀ་པ་ལས་འགོ་བཟུང་སྟེ་ང་བཅས་ཀྱིས་ནང་འདྲེན་འབད་དོ་ཟེར་ཞུ་ནི། འདི་ཚུ་ག་ར་གོ་སྐབས་ཨིན། སོ་ནམ་དང་སྒོ་ནོར་གྱི་ཐོན་ཁུངས་གནམ་མེད་ས་མེད་གོ་སྐབས་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་ད་གོང་འཕེལ་ཐལ་མ་ཚར་བའི་རྒྱལ་ཁབ་ནང་ལས་མཐར་འཁྱོལ་བའི་སྒང་ལས་འབདན་ང་བཅས་འབྲུག་མི་ཡོངས་ཀྱིས་ཏེ་ལཱ་རྩ་འགེངས་འབད་དེ་གིས་སྦེ་ད་འབདན་ང་བཅས་རྒྱལ་ཁབ་གོང་འཕེལ་ཐལ་དོ་སྨ་རེ། སེམས་ཤུགས་ཐེབས་བསྐྱེད་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་གཞུང་ར་རག་ལས་དགོ་ཟེར་ཞུ་ནི། གཞུང་ལེགས་ཤོམ་གདམ་ཁ་རྐྱབ་དགོ། ལྕོགས་གྲུབ་ཡོད་མི་ཉམས་མྱོང་ཡོད་མི་ཚ་གྱང་འབག་ཤེས་མི་ཅིག་གདམ་ཁ་རྐྱབ་ད་པ་ཅིན་ང་བཅས་རྒྱལ་ཁབ་ནང་ལུ་ད་རྒྱལ་ཁབ་གོང་འཕེལ་ཐལ་མ་ཚུགས་པའི་གི་རྒྱལ་ཁབ་ནང་ལས་ང་བཅས་ཐལ་ཚར་བའི་གི་རྒྱལ་ཁབ་བཟོ་ད་པ་ཅིན་ཕན་པ་སྦོམ་ཐོབ་ཟེར་ཞུ་ནི། ཕན་པ་སྦོམ་ཤོས་འདི་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་འབྲུག་པའི་གི་མི་ཕྱི་རྒྱལ་ལས་ཕར་ལཱ་ཁག་སྦེ་གནས་སྤོ་སྟེ་འགྱོ་མི་དགོ་ཟེར་ཞུ་ནི། ང་བཅས་ར་གི་ན་གཞོན་ཚུ་ང་བཅས་རྒྱལ་ཁབ་ནང་ལུ་ལཱ་ཡང་མ་ཐོབ་པར་ཕྱི་ཁ་ལས་ཕར་འགྱོ་མི་དགོ་ཟེར་ཞུ་ནི། ཨ་ནི་གོ་སྐབས་སྦོམ་ཤོས་འདི་ཨིན་ཟེར་ཞུ་ནི། ན་གཞོན་ཚུ་ཕྱི་ཁར་གནས་སྤོ་སྟེ་འགྱོ་ནི་ཕར་བཞག། ཕྱི་ཁར་ད་ལྟོ་ལཱ་རྩ་འགེངས་ཏེ་འབད་མི་ཆ་ཁྱབ་ལོག་འོང་སྟེ་གིས་སྦེ་ང་བཅས་ར་གི་དཔལ་འབྱོར་འདི་ཧེང་སྐལ་བདག་འཛིན་འབད་དེ་གིས་སྦེ་དེ་ལས་འབདན་གོང་འཕེལ་བཏང་ཚུགས་པའི་གི་དུས་འགོ་ཤར་འོང་ཟེར་ཞུ་ནི། ང་ར་དང་གཅིག་ཁར་ལུ་སྒྲིག་བཀོད་ཀྱི་ལས་རིམ་སྐར་མ་5་ཡོད། ང་གིས་ཨ་ནི་ད་ཅི་བློ་ཅིག་འཁོརཝ་ད་ལུ་ཨ་ཙི་ཙི་མིའུཊ་འབད་བཞག་ད་ཡི་ལགས། ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཞུ་གེ། འཕྲུལ་ཆས་ཀྱི་དཀའ་ངལ་མེན། ངེ་གི་འཛོལ་བ་ཨིན། འཛོལ་བ་འདི་ཁ་གསལ་གྱིས་ཞུ་ནི་ལགས། ལགས། ད་འདི་ནང་ལུ་ག་ཞུ་ནི་གོ་ཞུ་དོ་ཅིག་འབད་བ་ཅིན་ལགས། གོང་འཕེལ་མྱུར་དྲགས་ཀྱི་རྒྱལ་ཁབ་ནང་ལས་མཐར་འཁྱོལ་བའི་སྒང་ལས་སེམས་དགའ་བའི་ཁྱད་པར་འདི་འདུག་ལགས། ཕན་པ་འདི་འདུག། འདི་ནང་ལུ་གནོད་པ་ཅིག་ཡོད་ནི་བཟུམ་སྦེ་ཚོར་ཡོད་པ་ལགས། འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལ་དོ་ཅིག་འབད་བ་ཅིན་2015་ལས་2018་ཚུན་ཚོད་ཀྱི་སྙན་ཞུ་དང་འཁྲིལ་བ་ཅིན་2023་ཟེརཝ་ད་ལུ་ད་མཇུག་བསྡུ་རནམ་མས་ལགས། 2023་ནང་ལས་འབྲུག་རྒྱལ་ཁབ་འདི་གོང་འཕེལ་མྱུར་དྲགས་སྦེ་འགྱོ་བའི་རྒྱལ་ཁབ་ནང་ལས་མཐར་འཁྱོལ་བའི་གྲངས་སུ་ཨིན་ཟེར་བའི་སྒང་ལས་ཨ་ནི་LDC་ལགས། གོང་འཕེལ་མྱུར་དྲགས་སྦེ་འགྱོ་བའི་རྒྱལ་ཁབ་འདི་ནང་ལུ་སྡོད་པའི་སྐབས་སུ་ལུ་ཕན་པ་ཡང་འདུག་པ་ལགས། མ་དངུལ་གྲོགས་རམ་འདི་ཚུ་ཨ་ནི་གི་གནད་དོན་འདི་ཚུ་ལུ་གཞི་བཞག་སྟེ་སྦེ་ཐོབ་པའི་གི་ཕན་པ་ལེ་ཤ་འདུག། འདི་མ་ཐོབ་འགྱོ་ནི་མས་པ་ལགས། མ་ཐོབ་ཡར་སོང་པ་ཅིན་འདི་གི་ཚབ་ཅིག་གཞུང་སྐྱོང་ནི་གོ་སྐབས་ཐོབ་ཆི་བ་ཅིན་ཐབས་ཤེས་སྒྲིག་དགོ་པ། ག་བཟུམ་སྒྲིག་ནི་སྨོ་ལགས། མར་ཕབ་འགྱོ་འོང་ཟེརཝ་ད་ལུ་ག་མི་ཐོབ་ལགས། ཐོབ་མི་འདི་ཚད་ཅིག་གིས་སླབ་མི་ཐོབ། ང་བཅས་ཕྱག་ལཱ་ག་ར་མཛད་ནི་གི་དོན་ལུ་ཏེ་ཨ་ནི་གིས་ཐོབ་ར་མི་ཐོབ་རོགས་ཀྱིས་རེ་ར་མི་སྟེར་ཟེར་ཞུ་ནི། ཏེ་ཉེན་ཁ་འདི་ད་ཅི་ཞུ་དོ་བཟུམ་ཨིན། ཉེན་ཁ་འདི་ང་བཅས་ཡོདཔ་མེདཔ་ཆ་མཉམ་ད་ང་བཅས་གོང་འཕེལ་ཐལ་མ་ཚུགས་ཟེར་རྒྱལ་ཁབ་གོང་འཕེལ་ཐལ་མ་ཚུགས་པའི་གི་ཞབས་ཏོག་ཐོབ་ཟེར་ཡོདཔ་མེདཔ་ཆ་མཉམ་ལེན་ཏེ་གི་སྦེ་དེ་ལས་གོ་ས་མ་ཚུགས་པར་འཕྲོ་བརླག་བཏང་སྟེ་གི་སྦེ་དེ་ལས་རྒྱལ་ཡོངས་ཀྱི་བུ་ལོན་འདི་ཚད་ལས་བརྒལ་ཏེ་འགྱོ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི། ད་ནཱ་གིས་གསུངམ་ཨིན་མས། ད་ང་བཅས་བུ་ལོན་མ་ཐོབ་པ་ཅིན་སྐྱེད་ཆུང་ཀུ་སྦེ་ཡོད་པའི་གི་བུ་ལོན་མ་ཐོབ་པ་ཅིན་ཏེ་འདི་གི་ཐབས་ཤེས་ག་ཅི་ཡོད་ཟེར། དཔལ་འབྱོར་འདི་རྒྱ་སྐྱེད་བཏང་ད་པ་ཅིན་རང་བཞིན་གྱིས་སྦེ་ནང་འཁོད་འོང་འབབ་ཏུ་གནམ་མེད་ས་མེད་སྦོམ་སྦེ་ཏེ་ཡར་འཕར་འགྱོ་འོང་ཟེར་ཞུ་ནི། དང་པ་ར་དཔལ་འབྱོར་འདི་ར་གོང་འཕེལ་གཏང་དགོ། དཔལ་འབྱོར་གོང་འཕེལ་གཏང་ནི་གི་དོན་ལུ་ང་བཅས་སྒྲིག་གཞི་ཐབས་ལམ་ལམ་ལུགས་གནམ་མེད་ས་མེད་བསྒྱུར་བཅོས་འབད་དགོ། ཏེ་དེ་ལས་ད་ཅི་ཞུ་དོ་བཟུམ་ཨིན། ཡང་བསྐྱར་དུ་ཞུ་དགོ་པས། ང་བཅས་རྒྱལ་ཁབ་ནང་ལུ་ད་ད་ལྟོ་གི་གནས་སྟངས་ལྟཝ་ད་ལུ་ཏེ་དཔལ་འབྱོར་ལྷན་ཐབས་མ་དངུལ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་གིས་མ་ཚད་མ་རྩ་གཞི་བཙུགས། ཕྱིའི་མ་རྩ་གཞི་བཙུགས། FDI ཕྱིའི་མ་རྩ་གཞི་བཙུགས། ད་ང་བཅས་ཀྱིས་ཏེ་ཁོང་ང་བཅས་ཕྱི་ཁྱབ་ལུ་འོང་ནི་མེན་པར་ང་བཅས་ཀྱིས་སྦེ་ཁོང་འཚོལ་དགོ་ཟེར་ཞུ་ནི། ལགས། ཕྱིའི་མ་རྩ་གཞི་བཙུགས། ལགས། དེ་གིས་མ་ཚད་ཨོས་ཊྲེ་ལི་ཡ་ལཱ་འབད་མི་ཆ་ཁྱབ་ཨ་མེ་རི་ཀ་ལཱ་འབད་མི་ཆ་ཁྱབ་ཏི་རུ་གསོག་འཇོག་འབད་དེ་ཡོད་པ་ཅིན་ཁོང་ཆ་ཁྱབ་ཀྱིས་ཡང་མ་རྩ་གཞི་བཙུགས་འབད་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་གྲོགས་རམ་འབད་དགོ་ཟེར་ཞུ་ནི། ལགས། ད་འདི་ནང་ལུ་ཅིག་རྒྱལ་ཁབ་ཉུང་གྲས་རྒྱལ་ཁབ་ནང་ལས་མཐར་འཁྱོལ་ཏེ་གི་སྦེ་གོང་འཕེལ་འགྱོ་བའི་རྒྱལ་ཁབ་ཀྱི་གྲངས་སུ་ཚུད་པས་ཟེར་ག་ལས་དཔལ་འབྱོར་སྒྲིང་སྒྲི་ཡོད་པའི་ལོ་རྒྱུས་མེད་པ་ལགས་ཞུ་ནི་ལགས། ཏེ་ད་ལྟོ་ནཱ་སོ་སོ་ག་ར་གིས་དཔལ་འབྱོར་སྒྲིང་སྒྲི་མེད་པའི་གི་བྱིའུ་ར་འཐབ་མས། ཏེ་འདི་ནང་ལས་མཐར་འཁྱོལ་བའི་གི་ཏེ་ད་གནས་ཚད་ནང་ལུ་སོཔ་འདྲཝ་ཅིག་འབད་ཨ་ནི་གཉིས་རྒྱབ་འགལ་འགྱོ་དོ་བཟུམ་སྦེ་ཚོརཝ་མས་པ་ལགས། ནཱ་རྒྱལ་ཁབ་ནང་འཁོད་ནང་འབད་བ་ཅིན་དཔལ་འབྱོར་སྒྲིང་སྒྲི་མེད་པའི་གི་བྱ་སྐྱེ་ར་ཞུ། འཛམ་གླིང་སྤྱི་ཚོགས་ཀྱི་གནས་ཚུལ་དང་འཁྲིལཝ་འདྲཝ་ཅིག་འབད་བ་ཅིན་2023་ཟེརཝ་ད་ལུ་ད་ཟླཝ་གཅིག་ར་མེད་ལགས། དེ་གི་ནང་འཁོད་ནང་ལུ་མཐར་འཁྱོལ་བའི་གི་སྙན་ཞུ་བཙུགས་པའི་འབདཝ་ད་དེ་གཉིས་དུས་མཐུན་བཟོ་ནི་གི་འགན་ཁུར་འདི་ག་དེམ་ཅིག་སྦེ་གཞུང་སྐྱོང་ནི་ཐོབ་ཆི་བ་ཅིན་ག་དེ་སྦེ་མཛད་ནི་སྨོ་ལགས། གོང་འཕེལ་ཉུང་དྲགས་ཀྱི་རྒྱལ་ཁབ་ཀྱི་ཚད་གཞི་འདི་འཛམ་གླིང་སྤྱི་ཚོགས་ཀྱི་ཚད་གཞི་ཨིན་ལགས། ང་བཅས་འབྲུག་རྒྱལ་ཁབ་ཀྱི་ལྕོགས་གྲུབ་ཀྱི་ཚད་གཞི་མེན་ཟེར་ཞུ་ནི། འཛམ་གླིང་སྤྱི་ཚོགས་ཀྱི་ཚད་གཞི་དང་འཁྲིལ་བ་ཅིན་ད་འབདན་ང་བཅས་ཏེ་ཉུང་དྲགས་ཀྱི་རྒྱལ་ཁབ་ནང་ལས་མཐར་འཁྱོལ་ཏེ་གི་སྦེ་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ཀྱི་གྲལ་ཁར་ཚུདཔ་ཨིན་མས་ཟེར་ཞུ་ནི། ང་བཅས་འབྲུག་རྒྱལ་ཁབ་ཀྱི་ལྕོགས་གྲུབ་ལྟ་བ་ཅིན་ད་ལྟོ་གི་གནས་སྟངས་ལྟ་བ་ཅིན་གནམ་མེད་ས་མེད་ཚ་གྱང་སྦོམ་སྦེ་ལང་དགོཔ་ཡོད་ཟེར་ཞུ་ནི། ང་བཅས་ལྕོགས་གྲུབ་སྦོམ་ཡོད་ས་ལུ་ང་བཅས་ཀྱིས་མཐུན་རྐྱེན་ཚུ་སྟེར་མ་ཚུགས་ཟེར་ཞུ་ནི། གྲུབ་འབྲས་སྟེར་མ་ཚུགས་ཟེར་ཞུ་ནི། ཉེན་ཁ་ཡོད་མི་འདི་ད་ང་བཅས་ཀྱི་དཔལ་འབྱོར་འདི་རྒྱ་སྐྱེད་ཏེ་ང་བཅས་ལྕོགས་གྲུབ་དང་འཁྲིལ་ཏེ་གི་སྦེ་དགོཔ་དང་འཁྲིལ་ཏེ་གི་སྦེ་དགོས་མཁོ་དང་འཁྲིལ་ཏེ་གི་སྦེ་རྒྱ་སྐྱེད་བཏང་མ་ཚུགསཔ་ལས་བརྟེན་ཏེ་གི་སྦེ་ང་བཅས་ན་གཞོན་ཞི་གཡོགཔ་གནས་སྤོ་སྟེ་འགྱོཝ་ཨིན་མས་ཟེར་ཞུ་ནི། ལགས། ད་དཔལ་འབྱོར་སྒྲིང་སྒྲི་གི་བཟོ་ནི་དོན་ལུ་ལགས་རྒྱལ་ཁབ་གོང་འཕེལ་ཉུང་དྲགས་ཀྱི་ནང་ལས་ཐོན་སོཔ་འདྲཝ་ཅིག་གཅིག་འདི་ད་རེས་ནངས་པ་གི་གནས་སྟངས་ནང་ལུ་ཀྲིཔ་ཊོ་ཀ་རེན་སི་ལགས། བིཊ་ཀོའིན་ཟེར། ཀྲིཔ་ཊོ་ཀ་རེན་སི་ལོ་ག་ཅི་ལོ་བིཊ་ཀོའིན་ལོ་ཨ་ནི་བཟུམ་གྱི་ཐབས་ཤེས་དང་གནས་སྐབས་ལེ་ཤ་ར་སྟོན་ཏེ་ཡོདཔ་སྨོ་ཤིག་ལགས། དེ་ཚུ་སྲིད་ཚོགས་ག་གི་ཁས་བླངས་ནང་ཚུད་དེ་མིན་འདུག་ལགས། དཔལ་འབྱོར་གོང་འཕེལ་གྱི་དོན་ལུ་ཨ་ནི་བཟུམ་གྱི་ཏེ་ད་ཐབས་ལམ་འཕྲུལ་རིག་གི་ཐབས་ལམ་དེ་ཚུ་རྒྱ་ཆེ་ཤོས་ཅིག་སྦེ་ར་ག་ར་གིས་ཡོདཔ་སྦེ་དེ་སྦེ་ར་གསུངམ་མས། ད་ལྟོ་གི་གནས་སྟངས་ནང་ལུ་ཁྱབ་ཆེ་ཤོས་ཅིག་དེ་གུ་ར་གསུང་གྲོས་གནང་སྟེ་གི་སྦེ་དེ་སྦེ་ཞུ་དོ། དེ་ཅིག་ནཱ་བུ་གི་ཐབས་ལམ་ནང་མ་ཚུད་པས་ན་ལགས། ཀྲིཔ་ཊོ་ཀ་རེན་སི་བིཊ་ཀོའིན་ཟེར་མི་འདི་གཅིག་ལས་བརྟེན་གོ་སྐབས་ཨིན་ལགས། ལགས། གཅིག་ལས་བརྟེན་ཉེན་ཁ་ཡོད། ལགས། ཉེན་ཁ་འདི་ག་ཅི་སྦེ་ཟེར་བ་ཅིན་རང་རིག་མ་གི་མ་ཅིན་རྒྱལ་ཁབ་ཡུདཔ་ཅིག་ནང་ལུ་བོང་ཀུ་བཏང་འོང་ཟེར་ཞུ་ནི། གོ་སྐབས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་མནོ་བསམ་ལེགས་ཤོམ་སྦེ་བཏང་སྟེ་གི་སྦེ་ཨ་ནཱ་མ་རྩ་གཞི་བཙུགས་འབད་བ་ཅིན་དེ་ལས་འབདན་ང་བཅས་རའི་གི་རྒྱལ་ཁབ་ཀྱི་དཔལ་འབྱོར་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། ད་ང་བཅས་སྲིད་དོན་ཚོགས་པ་གཞན་མི་ཚུ་གིས་ཏེ་ཁས་བླངས་གསལ་བསྒྲགས་ནང་ག་ཅི་ལས་བརྟེན་ཏེ་མ་ཚུད་པས་ན་ང་གིས་འདི་ཞུ་ནི་མེད། ང་བཅས་ཀྱིས་ཐད་ཀར་འཛེམ་དགོ་མི་འདི་ང་བཅས་བིཊ་ཀོའིན་གྱི་ཕྱག་ལཱ་ག་གིས་གནང་དོ་ག། རྒྱལ་ཁབ་ལུ་ཡང་ག་དེ་སྦེ་ཕན་ཐོགས་དོ་ག་ག་ར་གིས་མཁྱེན་ས་ཨིན་ཟེར་ཞུ་ནི། བིཊ་ཀོའིན་འདི་ད་རུང་ང་བཅས་རའི་གི་རྒྱལ་ཁབ་ནང་ལུ་ག་དགོ་པས་ དེ་གིས་ལཱ་འབད་ཐབས་མི་ཆོག་ཟེར་ཞུ་ནི། ལགས། ད་བཀའ་ཤག་30་དེ་ཅིག་འདུག་སྨོ་ལགས། ལགས། དུས་ཚོད་ཚུ་ལུ་བཀའ་ཤག་གིས་ར་མེད། ད་དེ་ནང་ལུ་དེ་གི་གནད་དོན་གུ་ལུ་ང་གིས་ནཱ་སྲིད་ཟུར་ཚུ་གིས་དྲི་བ་བཀོད་ནི་གོ་སྐབས་ཕུལ་གེ་ལགས། སྲིད་འཛིན་དང་པ་ར་འབྲུག་མཐུན་སྒྲིལ་ཚོགས་པའི་གི་སྲིད་འཛིན་གྱིས་གོ་སྐབས་བཞེས་གནང་། བཀའ་དྲིན་ཆེ། དང་པ་ར་ཅིག་ཡང་ཅིག་གསལ་དགོ་པས་ལགས། ག་གིས་ནཱ་མ་ཚུད་ཟེར་མི་ང་བཅས་འབྲུག་མཐུན་སྒྲིལ་ཚོགས་པའི་གི་འདི་ཤོག་གྲངས་58ནང་ཡོད་པས་ས་ལགས། བིཊ་ཀོའིན་གྱི་མེན་ཏོ་ཨི་ཐེ་རི་ཡམ་ཚུ་ཅིག་ལགས། གཅིག་འདི། གཉིས་པ་དེ་ཁར་གསུངམ་ད་ནཱ་གིས་གསུངས་མི་འདི་ད་ལྟ་དྲང་འདི་ཨིན། ད་ང་བཅས་ར་LDC གེ་རེ་ཇུ་ཨེཊ་འབད་སོངམ་ད་དཔའ་ཉམས་སྐྱེ་དགོཔ་མེད་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་ཚིག་ར་བལྟ་འགྱོ་ཅི་འབད་བ་ཅིན་ང་བཅས་ཀྱི་GDP per capita ཟེར་མི་མི་ངོམ་གྱི་ཐོབ་ཐང་འདི་ར་1800དེ་ཅིག་མིན་འདུག། ད་ང་བཅས་ནཱ་སྟོང་ཕྲག་གསུམ་གུ་འགྱོ་དོ། གོང་འཕེལ་ཡར་སོ་ཡི་ལགས། ད་ཨ་ནི་འབདཝ་ད་དེ་གནམ་མེད་ས་མེད་ཏེ་ཐུགས་ཚ་གྱང་བཞེས་དགོཔ་མིན་ནུག་ཟེར་ཞུ་ནི་སྦེ་གཅིག་འདི། ཨིན་རུང་འབད་ས་ཅིག་རུང་ར་ད་ནཱ་ལས་ཕར་ལུ་ང་བཅས་རྒྱལ་ཁབ་ཡར་རྒྱས་འགྱོ་བ་ཅིན་སྒེར་སྡེ་གནམ་མེད་ས་མེད་གོང་འཕེལ་གཏང་དགོ་པས། དཔེར་ན་ང་བཅས་ནཱ་འབད་བ་ཅིན་BCCI ཟེར་མི་དེ་མ་པ་ད་ཅི་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་བོཌ་འདི་གསུངས་གནང་སྟེ། དེ་འབདཝ་ད་ད་ལྟོ་ང་བཅས་ཀྱི་LDC གེ་རེ་ཇུ་ཨེ་ཤཱན་དང་ད་དྲང་འདི་གིས་འབད་དེ་ནཱ་གཙོ་འཛིན་ནི་ཧེ་མ་མདོ་ཕྱོགས་ནང་བཞུགས་ནུག། ལྷོ་ཕྱོགས་སྦེ་བཞུགས་ནུག། གཞུང་ཕྱོགས་ནང་བཞུགས་ནུག། ཨ་ནི་འབདཝ་ད་དེ་ད་དྲང་འདི་གིས་འབད་སྒེར་སྡེ་ལུ་ཕན་མི་WTO ཟེར་མི་ཅིག་ཡོད་པས་ལགས། ཨ་ནི་ནང་གི་ཅིག་གསུངས་སོང་པ་ཅིན་ད་LDC འདི་ད་ཐལཝ་མས། ཏེ་ད་ཨ་ནི་WTO འདི་ནཱ་གིས་འབད་བ་ཅིན་ཏེ་ད་ཨ་ནི་ཐུགས་ཐག་ག་དེ་སྦེ་བཅད་ནི་སྨོ་ཟེར་ཨ་ནི་ཅིག་དྲི་བ། ལགས་ལན་གསུམ་ནི་ར་ཨིན། ཁས་བླངས་གསལ་བསྒྲགས་ནང་བིཊ་ཀོའིན་གྱི་ལོ་རྒྱུས་ཡོད་པ་ཅིན་ཏེ་ད་ལྟོ་ཚུན་ཚོད་ཕྱག་ལཱ་ག་གིས་གནང་དོ་ག། བིཊ་ཀོའིན་གྱི་ཁེབ་ས་འདི་ག་ལུ་གནང་དོ་ག། ནཱ་གིས་མ་མཁྱེན་མི་འོང་ནི་མས་ཟེར་ཞུ་ནི། ང་འབད་བ་ཅིན་དུས་ཚོད་ལས་བརྟེན་བཏང་འོང་ཟེར་ཞུ་ནི། ལགས། ལགས། WTO་གི་བཀའ་ཁྱབ་སྦེ་གསུང་ད་ཞུ་ཡི་ཟེར་ཞུ་ཡི། ཨ་ནི་ད་ལྟོ་ཞུ་དགོ་པས་ལགས། ད་འདི་བཏོན་དགོ་བཏོན་ད་དགོ་པས་མ་བརྗེད་ཟེར། ག་ཅི་སྨོ་ཟེར་བ་ཅིན་ད་འདི་རུ་ཡང་DHI་དང་ཏེ་ང་ར་ཡང་ཧེ་མ་ཡང་སྐུ་ཚོགས་ནང་ཏེ་ཕྱག་ཞུ་ཡི་ལགས་DHI་ནང་། ཨ་ནི་ནང་ང་བཅས་རྩོད་བསྡུར་མ་བཏུབ་བཏུབ་སྦེ་གནང་སྟེ་གིས་འབད་ཞིན་ན་ཏེ་རུ་བཀའ་སློབ་འདི་དངོས་གཟིགས་ཅན་གྱི་ཡར་ལས་མར་གནང་འབདཝ་བརྟེན་ཏེ་གིས་འབད་ཞིན་ན་ང་བཅས་ཀྱིས་བལྟ་འབདཝ་ད་ལུ་དེ་རུ་གནམ་མེད་ས་མེད་ཁུངས་སྦོམ་འདུག། ད་ཨ་ནི་འབདཝ་ད་ལུ་དཔྱད་འདི་བལྟ་ཞིན་ན་གིས་སྦེ་ད་ནཱ་ལས་ཕར་ལུ་ཤུགས་བཏོན་ཏེ་གིས་སྦེ་ང་བཅས་ནུས་ཤུགས་དང་ཧའི་ཌོ་པ་ཝར་ཟེར་མི་གློག་མེ་འདི་ཚུ་ཏེ་གལ་སྲིད་ཀྱིས་སྦེ་ཕྱི་ཁར་བཙོང་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ལཱ་ཁག་འདི་དེ་གུ་ར་འཐབ་དགོ་ལགས། ཏེ་གཞན་ཁར་འབད་མི་ཚུགས་ང་བཅས་ཀྱིས་ནཱ་ལགས། ཨ་ནི་འབདཝ་ད་ལུ་ང་ར་གིས་མཇལ་བལྟ་འབདཝ་ད་འདི་བཏོན་དགོཔ་ཅིག་འདི་མ་བརྗེད་ཟེར་ཞུ་ནི་སྦེ་ལགས། ལགས། ལགས། ནཱ་གིས་གཟིགས་ནི་འདི་ལེགས་ཤོམ་སྦེ་གཟིགས་ནུག། དེ་འབདཝ་ད་ལུ་ད་མཁྱེན་མཁྱེན་ནོ། ཨིན་རུང་ངེའི་ཧོངས་ལས་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་ནི། ང་བཅས་ཀྱི་རྒྱལ་ཁབ་ནང་ལུ་བིཊ་ཀོའིན་གྱི་ལཱ་འདི་ག་གིས་འབད་ཐབས་མི་ཆོག་ཟེར་ཞུ་ནི། ད་ཡར་ལས་མཛད་གནང་མི་ལས་བརྟེན་ཏེ་མེན། ཕྱིའི་རྒྱལ་ཁབ་ལས་མ་རྩ་གཞི་བཙུགས་ཏེ་གིས་སྦེ་འབྲུག་རྒྱལ་ཁབ་ནང་ལུ་བིཊ་ཀོའིན་གྱི་ལཱ་འདི་གནས་སྐབས་ཅིག་སྦེ་ཞུ་ཡི་ལགས། ང་བཅས་ཀྱིས་མ་འབད་ལགས། གཞན་ག་གིས་འབད་ཐབས་མི་ཆོག་པས་ཡོད་ཟེར་ཞུ་ནི། ཏེ་WTO་གི་ཐད་ཁར་ལྷོདཔ་ད་ལུ་ད་WTO་ནང་ལུ་ངེ་གི་ཧོངས་ལས་འབདན་འདི་ནང་ལུ་བཅའ་མར་གཏོགས་པ་ཅིན་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་རྒྱ་གཞུང་དང་གཅིག་ཁར་ཕི་རི་ཊེ་ཌི་ཨེག་རི་མེནཊ་ཡོད། ག་ཅི་ཡང་བཙོང་ཆོག། ག་ཅི་ཡང་ཉོ་ཆོག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་WTO་ནང་འཛུལ་བ་ཅིན་དེ་ལས་འབདན་ཁྱིམ་མཚེས་རྒྱལ་ཁབ་བལ་པོ་ཨིན་རུང་འདྲ། བང་ལ་དེཤ་ཨིན་རུང་འདྲ། ཐའི་ལེནཌ་ཨིན་རུང་འདྲ། སིང་ག་པོར་ཨིན་རུང་འདྲ། ཁོང་དང་གཅིག་ཁར་ཡང་ཨ་ནི་ཅོག་ར་འཐདཔ་སྦེ་འབད་ཚུགས་པས། དེ་ནང་དེ་ཉིད་ལས་ཏེ་ང་བཅས་ཀྱིས་ཡུ་རོབ་དང་ཨ་མེ་རི་ཀ་ཇ་པཱན་ནང་ལས་ཕར་ཡང་ང་བཅས་ཀྱིས་ཏེ་ཚོང་འབྲེལ་འཐབ་ཚུགས་པའི་ཁར་ང་བཅས་ཀྱིས་ཏེ་ཨེགསི་པོརཊ་ཡང་ཕྱིར་ཚོང་ཡང་ཏེ་འཐབ་ནི་གི་གོ་སྐབས་ཐོབ་ཟེར་ཞུ་ནི། ག་ཅི་སྦེ་མ་གཟིགས་པས་ན་ཟེར་ཨ་ནི་ཅིག་ཨིན་ལགས། ག་ཅི་སྦེ་མ་གཟིགས་པས་ན་ཟེར་ལགས། WTO་ནང་ག་ཅི་སྦེ་མ་གཟིགས་པས་ན་ཟེར་མ་དེ་ནང་ག་ཅི་སྦེ་བཅའ་མར་མ་གཏོགས་པས་ན་ཟེར་ཨ་ནི་ཅིག། ང་བཅས་ཀྱི་སྐབས་ལུ་འདི་གི་གསུང་གྲོས་གནང་ཡི། ད་ཨ་ནི་འདི་གཞུང་གཉིས་པ་གི་སྐབས་གཞུང་གསུམ་པ་ལུ་དྲི་བ་བཀོད་ནི་མས་ཟེར་ཞུ་ནི། ལགས། ཏེ་གློག་མེ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ད་ཀྲིབ་ཊོ་ཀ་རེན་སི་ར་འབད་དགོཔ་ཟེར་མེད་ར། གློག་མེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་མར་ཁུ་ཡང་སོ་ནམ་མར་ཁུ་ཡང་བཟོ་ཚུགས། ག་རི་གི་མར་ཁུ་ཡང་བཟོ་ཚུགས། མར་ཁུ་ནང་འདྲེན་འབད་མི་དགོ། སཱས་ཊེ་ནེ་བཱལ་ཕིའུ་ཨེལ་བཟོ་ཚུགས་ཟེར་ཞུ་ནི། གློག་མེ་ལས་བརྟེན་ཏེ་གིས་སྦེ་ང་བཅས་ར་གི་ལུད་གིརིན་ཕར་ཊི་ལའི་ཛར་བཟོ་ཚུགས། ནང་འདྲེན་འབད་མི་དགོ་ཟེར་ཞུ་ནི། གློག་མེ་ཡོད་པ་ཅིན་གློག་མེ་ལས་བརྟེན་ཏེ་གིས་སྦེ་བཟོ་ཚུགསཔ་ཅ་ལ་གནམ་མེད་ས་མེད་ཡོད། ཀྲིབ་ཊོ་ཀ་རེན་སི་རྐྱངམ་ཅིག་མེན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལགས། ཐ་ན་རྡོ་རྗེ་ཕ་ལམ་ཡང་གློག་མེ་ལས་བརྟེན་ཏེ་རྡོ་རྗེ་ཕ་ལམ་ཡང་བཟོ་ཚུགས་ཟེར་ཞུ་ནི། ཨ་ནི་འདི་ལགས། མ་པ་འདི་ནཱ་གིས་མཁྱེན་དོ་འོང་ཟེར་ཞུ་ནི། ད་གཞུང་གསུམ་པ་གིས་ཞུ་དགོ་ཟེར་མས། གཞུང་གསུམ་པ་གིས་ཞུ་དགོ་པ་ཅིན་གོ་སྐབས་ང་གིས་ཕུལ་མ་དགོ་པས། མི་སེར་དམངས་གཙོའི་ཚོགས་པ་གི་སྲིད་འཛིན་གྱིས་ཕུལ་ཏེ་གོ་སྐབས་བཞེས་ཤིག་ལགས། WTO་གི་སྐོར་ལས་བཤད་པ་ཞུ་ནི་གོ་སྐབས་ཨིན་ན་དྲི་བ་ཞུ་ནི་གོ་སྐབས་ཨིན་ན། དྲི་བ་ཞུ་ནི་གོ་སྐབས་ཨིན་ལགས། ད་དྲི་བ་ཨིན་ལགས། ཨ་ནི་མ་པ་LDC་གི་རེ་ཇུ་ཨེ་ཤཱན་རྒྱལ་ཁབ་ཡང་གོང་འཕེལ་མ་འགྱོ་བའི་གི་རྒྱལ་ཁབ་ཀྱི་གྲས་ལས་ཐོན་ཏེ་གིས་སྦེ་མཐར་འཁྱོལ་ཏེ་གིས་སྦེ་གོང་འཕེལ་འགྱོ་མི་གི་རྒྱལ་ཁབ་ཀྱི་གྲངས་སུ་low middle income group་ནང་འཛུལ་ནི་ཨིན་མས། ད་ཨ་ནི་འདི་ཏེ་ད་རུང་ད་ལྟོ་བློན་ཆེན་འབྲུག་གིས་ལེགས་ཤོམ་སྦེ་གསུངས་གནང་དེས་ལགས། དེ་ར་འདི་ད་ཡོདཔ་ཅིག་ཧ་ལམ་ཅིག་ཀི་ལཱསི་བརྒྱད་ནང་པཱསི་ཐོན་སྦེ་དགུ་ནང་འགྱོ་ནི་མས། བརྒྱད་ནང་ལོག་སྡོད་ནི་ཟེར་སླབ་ནི་གི་གོ་སྐབས་མིན་ནུག་པ་ལགས། ཐོན་མི་ནང་ལས་ཏེ་དང་ཅ་ཟླཝ་བཞི་ལྔ་ཅིག་གི་ཧེ་མ་ང་བཅས་ར་ག་ར་གིས་ཤེས། ཡུ་ཨེན་ནང་ལས་ཨ་ནི་གཟིགས་མི་གི་སི་པེ་ཤལ་རི་པི་རེ་ཛེན་ཊེ་ཊིབ་ར་ནཱ་བྱོན། ཨ་ནི་བལྟ་མི་གི་མཁས་མཆོག་འདི་ར་ནཱ་བྱོན་འབདཝ་ད་ལུ་ག་ཅི་གསུངས་ཏེ་ཟེར་བ་ཅིན་ད་ལྟོ་ཚུན་ཚོད་རྒྱལ་ཁབ་126གི་གྲས་ལས་གི་རེ་ཇུ་ཨེཊ་འབད་མི་བདུན་དེ་ཅིག་ཡོད་ས་ལས་འབྲུག་རྒྱལ་ཁབ་བཟུམ་སྦེ་མཐར་འཁྱོལ་ཅན་སྦེ་མ་འགྱོ་ཟེར། ཨ་ནི་ཀ་རའི་ཊི་རི་ཡ་གསུམ་ཡོད་ས་ལས་གཉིས་ལོ་གསུམ་གྱི་ནང་འཁོད་ནང་ཚར་གཉིས་ཞིབ་འཚོལ་འབདཝ་ད་པཱསི་ཐོན་ཚུགས་པ་ཅིན་ཏེ་གི་རེ་ཇུ་ཨེཊ་འགྱོ་འབད་དོ་པ་ལགས། ང་བཅས་ཀྱི་པཱསི་ཐོན་མི་ནང་ལས་ཨ་ནི་ཕེཀ་ཊར་གསུམ་ཆ་ར་ནང་པཱསི་ཐོན་ཅི་ཨིན་ཟེར་ཞུ་ནི་སྦེ། ད་ལྟོ་ཚུན་ཚོད་ཕེཀ་ཊར་གསུམ་ཆ་ར་པཱསི་ཐོན་ཏེ་གི་སྦེ་གི་རེ་ཇུ་ཨེཊ་འགྱོ་མི་མེད་ཟེར། ད་ཨ་ནི་ང་བཅས་ག་ཅི་གསུངས་ཏེ་ཟེར་བ་ཅིན་ང་བཅས་གསུང་གྲོས་གནང་ཡི་ལགས། གནངམ་ད་ལུ་ད་ནཱ་ལས་ཕར་དོ་རུང་ལོག་སྟེ་བཀའམ་ཞུཝ་འདི་མར་ཨེལ་ཌི་སི་ནང་འགྱོ་ནི་ཉེན་ཁ་རེ་འོང་ཟེར། ཨ་ནི་ཚུ་ཡང་ཁྱེད་ཀྱིས་གཟིགས་དགོ་ཟེརཝ་ད་ལུ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ང་བཅས་ཀྱི་མ་རྩ་གཞི་བཙུགས་ཀྱི་བུ་ལོན་གྱི་གློག་མེ་འཕྲུལ་ཁང་གི་དངུལ་ཕོགས་ཡར་སེང་བྱིན་ཐངས་ཀྱི་ལོ་རྒྱུས་འདི་ཚུ་ལེགས་ཤོམ་སྦེ་གཟིགས་འབདཝ་ད་ཁྱེད་ཉེན་ཁ་མ་པ་ལས་ར་མི་མཐོང་མས་ཟེར། དཔལ་འབྱོར་གྱི་གནས་སྟངས་ལེགས་ཤོམ་འདུག། འཛམ་གླིང་ནང་ལུ་ཀོ་བིཌ་གིས་སྦེ་ཨ་ཙི་སྐྱོ་དྲགས་འགྱོ་སྟེ་འབད་རུང་ར་འབྲུག་རྒྱལ་ཁབ་འདི་ལེགས་ཤོམ་སྦེ་ར་འདུག། ཁྱེད་འོས་འབབ་འདུག་ཟེར་གསུངས་ཡི་ཟེར་ཞུ་ནི་སྦེ། འཛམ་གླིང་གི་དཔལ་འབྱོར་གྱི་མཁས་མཆོག་འདི་ཚུ་གིས་དེ་སྦེ་གསུངས་གནངམ་མས་ཞུ་ནི་སྦེ། མ་པ་ད་རེས་སྲིད་ཚོགས་ཀྱི་སྲིད་ཀྱི་དབང་དུ་ཞུ་ཡི་ནང་ལས་ཏེ་རྣམ་རྟོག་ལང་མི་ལེ་ཤ་ཐོན་འོང་ཟེར་ཞུ་ནི་སྦེ་ལགས། དྲི་བ་སྦེ་ཨིན་ན་ལགས་ལན་སྦེ་གསུངམ་སྨོ་ལགས། མེན་ཨ་ནི་ང་གིས་བཤད་པ་སྦེ་ཞུ་ཡི། ལགས། མ་པ་དྲི་བ་འདི་མ་པ་ད་ལྟོ་དྲི་བ་སྦེ་བཀོད་དགོ་པས་ལགས། ལགས། ད་ང་རའི་ཧོངས་ལས་ཀྱི་དྲི་བ་བཟུམ་ཅིག་མེན་པར་ད་ཅི་གི་ལན་འདི་འབད་བ་ཅིན་WTO་ནང་འཛུལ་ནི་གི་ལགས། ལྷན་རྒྱས་གཞུང་ཚོགས་ཀྱི་ཐུགས་ཐག་བཅད། མཁས་མཆོག་འདི་ཚུ་གསུང་གྲོས་གནང་སྟེ་གི་སྦེ་ག་ར་ཐག་བཅད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ལགས། WTO་ནང་འཛུལ་ནི་འབད་དོ་ཟེར་ཞུ་ནི་སྦེ་ཨིན་ལགས། གོ་སྐབས་ཅིག་ནཱ་ལུ་ང་གིས་ཕུལ་མ་དགོ་པས། གཞན་གྱིས་ཕུལ་དཔ་ལས་བརྟེན་ཏེ་སྦེ་གོ་སྐབས་སྦེ་ནཱ་གིས་བཞེས་ཅི། བཀའ་དྲིན་ཆེ་ལགས། འབྲུག་ཕུན་སུམ་ཚོགས་པའི་གི་སྲིད་འཛིན་ལགས། ད་དེ་གཞན་ལན་ཕུལ་དགོཔ་མེདཔ་བཟུམ་ཅིག་ཞུ་ཨིན། ལན་ཕུལ་ནི་ཡོད་པ་ཅིན་གོ་སྐབས་ཕུལ་དགོ་ལགས། མ་པ་དཔལ་འབྱོར་གྱི་གནས་སྟངས་ཕྱི་མི་གི་མཁས་མཆོག་ཚུ་གིས་ལེགས་ཤོམ་ཡོད་པའི་གི་ལོ་རྒྱུས་གསུངས་འབདཝ་ད་ལུ་གོ་འབདཝ་ད་ལུ་ང་འདི་གནམ་མེད་ས་མེད་སེམས་དགའ་ཡི། ཨིན་དེ་ར་འབད་ཟེར་ཅི་རུང་ད་རེས་ནངས་པ་ང་བཅས་ར་གི་དཔལ་འབྱོར་གྱི་གནས་སྟངས་འདི་ག་ར་ག་དེ་སྦེ་ཡོདཔ་ཨིན་ན་ཚབས་ཆེན་ག་དེ་སྦེ་ཡོདཔ་ཨིན་ན་ག་ར་གིས་མཁྱེན་ས་ཨིན། ང་བཅས་ང་གི་གྲལ་ཁ་ལས་ག་ར་གིས་དཔལ་འབྱོར་འདི་ལེགས་བཅོས་འབད་དགོ་པས་ཨ་ནི་སྦེ་གསུངས་ཏེ་ཡོད་ཟེར་ཞུ་ནི། གནས་སྟངས་འདི་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཇི་ཌི་པི་འདི་ལོ་ལྔ་གི་ཧེ་མ་དང་ད་ལྟོ་གི་བར་ན་ཁྱད་པར་ག་ནི་མ་ཆགས་པས་ཟེར་ཞུ་ནི། ཁྱད་པར་ག་ཏེ་ཆགས་ནུག་ག་ཟེར་བ་ཅིན་ཕྱིའི་མ་རྩ་ང་བཅས་གསོག་འཇོག་འབད་མི་འདི་foreign currency reserve འབད་མི་འདི་ང་བཅས་ཀྱི་སྐབས་ལུ་ཐེར་འབུམ་གཅིག་དང་ཚག་གཉིས་སྦེ་བཞག་མི་འདི་ད་རེས་འབདཝ་ད་ལུ་ད་དྲོ་པ་འབདཝ་ད་ལུ་ཀུན་གསལ་ནང་ལུ་ས་ཡ་472གུ་མར་ཕབ་ད་ནུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དཔལ་འབྱོར་འདི་མེདཔ་ཐལཝ་ལས་བརྟེན་ཏེ་གིས་སྦེ་ཏེ་ག་རི་ནང་འདྲེན་འབད་ནི་ཡང་བན་རྐྱབ་སྟེ་ནུག་ཟེར་ཞུ་ནི། རུ་པི་གི་གསོག་འཇོག་འབད་བ་ཅིན་ང་བཅས་ཀྱི་སྐབས་ལུ་ཐེར་འབུམ་18.5གུ་བཀལ་མི་འདི་ད་རེས་འབདཝ་ད་ལུ་དགོངསམ་མ་ཁྲེལ། ད་རེས་འབདཝ་ད་ལུ་ཐེར་འབུམ་བཞི་གུ་ལྷོད་ནུག། ཐེར་འབུམ་བཞི་དང་ཚག་ལྔ་གུ་ལྷོད་ནུག་ཟེར་ཞུ་ནི། གནམ་མེད་ས་མེད་མར་ཕབ་ཡར་སོ་ནུག། དཔལ་འབྱོར་གྱི་གནས་སྟངས་མེདཔ་ལས་བརྟེན་ཏེ་གིས་སྦེ་ད་རེས་རུ་པི་འདི་འཇམ་ཏོང་ཏོ་སྦེ་མི་ཐོབ་པས། ཇའི་གོང་ལུ་འགྱོ་བ་ཅིན་ཏི་རུ་100གི་ཚོང་ཉོ་བ་ཅིན་ཏི་རུ་110ལྷག་ཏེ་ང་བཅས་ཀྱིས་སྤྲོད་དགོ་པས་ཟེར་ཞུ་ནི། ལགས། བཀའ་དྲིན་ཆེ། ད་དུས་ཚོད་ཀྲིག་ཀྲི་ཚང་སོ་ནུག་ལགས། ཨ་ནི་འབདཝ་ད་ལུ་ད་ང་གིས་གོ་སྐབས་འདི་འབྲུག་མཉམ་རུབ་ཚོགས་པའི་གི་སྲིད་འཛིན་ལུ་ཕུལ་ནི་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་དོན་ཚན་ད་གཉིས་ར་ཨིན་སྨོ་ཤིག་ལགས། དོན་ཚན་དང་པ་གཉིས་པ་གསུམ་པ་གོ་རིམ་སྦེ་ར་གདམ་ཁ་བཞེས་ཏེ་སྦེ་བྱོན་ཟེར། བཀའ་དྲིན་ཆེ། ང་གནམ་མེད་ས་མེད་མགུ་མི་འཐོམ་མས་ཞུ་ནི་ལགས། ད་དོན་ཚན་གསུམ་པ་དང་བཞི་པ་དང་ལྔ་པ་འདི་ཡོདཔ་སྨོ་ཤིག་ལགས། ཨ་ནི་གཉིས་ལས་གཅིག་གདམ་ཁ་གནང་སྟེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ལགས། ལི་ཕ་འདི་ཁ་ཕྱེ་བཀའ་དྲིན་བསྐྱང་ཤིག་ལགས། གདམ་ཁ་བཞི་པ་དང་ལྔ་པ་ཡོད་ལགས། ཁ་ཕྱེ་གནང་ཞུ་ནི་ལགས། ད་འཕྲུལ་རིག་གི་གི་དུ་སུ་ཅིག་ཡར་སོང་བཟུམ་འདུག་ལགས། ནཱ་ལོང་སྡོད་མི་འདི་ང་བཅས་ཁོང་ཡང་འཕྲུལ་རིག་འབད་དེ་སྦེ་ཁྲིད་ཁྲིད་སྦེ་ཨ་ནི་སྦེ་ཏེ་ད་འགྱོཝ་མས་ལགས། བཞི་པ་དང་ལྔ་པ་ཡོད་པ་ལགས། ལགས། བཞི་པ་དང་ལྔ་པ་ལས་གདམ་ཁ་ག་དེ་གནང་ནི་གནང་ཤིག་ལགས། དང་པ་ར་གདམ་ཁ་ཕུལ་ནི་བརྗེད་སོ་ནུག་ལགས། བཞི་པ་དང་ལྔ་པ་ལས་ག་དེ་གནང་ནི་གནང་ཤིག་ཞུ་དགོ། བཞི་པ་ལགས། ང་གིས་ཕྱག་སེན་འདི་གསུངས་ཏེ་འབདཝ་ད་ང་གིས་གོ་མ་ཚུགས་པས། དགོངསམ་མ་ཁྲེལ་ཞུ་གེ་ལགས། གྱངས་ཁ་མ་གནང་ནི་འདི་ང་གིས་ཞུ་ནི་བརྗེད་སོ། གདམ་ཁ་བཞི་པ་འདི་མས་ལགས། བཞི་པ་འདི་བཀའ་དྲིན་བསྐྱང་གནང་ཞུ་གེ་ལགས། བཞི་པ་འདི་ལགས། གདམ་ཁ་བཞི་པ་འདི་ལགས། གདམ་ཁ་བཞི་པ་འདི་མས་ལགས། གདམ་ཁ་བཞི་པ་འདི་ནང་ག་ཅི་འདུག་གོ་ཞུ་དོ་འབད་བ་ཅིན་ལགས། ནག་རྫས་ཉོ་ཚོང་དང་དཔལ་འབྱོར་བདེ་སྒྲིག། དོན་ཚན་འདི་གནམ་མེད་ས་མེད་གསརཔ་བཟུམ་ཅིག་སྦེ་ཚོརཝ་མས་ལགས། དེ་འབདཝ་ད་ལུ་ཏེ་ད་རེས་ནངས་པ་འཛམ་གླིང་ནང་ལུ་ག་ར་གིས་གཙོ་བོ་བཏོན་མི་གི་དོན་ཚན་ཅིག་ཨིན་ཞུ་ནི་ལགས། Carbon trading and how it could help the Bhutanese economy ལགས། ཨིང་སྐད་ནང་འབད་བ་ཅིན་ལགས། ཨ་ནི་གསུང་གནང་ཞུ་གེ་ལགས། ལགས། ད་ནི་མ་པ་གསན་བཞུགས་མི་ང་བཅས་ར་གཡུས་ཁ་ལས་ཕར་བཞུགས་མི་ལ་ལུ་གིས་འདི་གནམ་མེད་ས་མེད་ཅིག་མི་མཁྱེན་དོ་ཡོདཔ་འོང་ཟེར་ཞུ་ནི་སྦེ། ཏེ་ད་ཅི་གསུང་གྲོས་ཅིག་བིཊ་ཀོའིན་གུ་ཌི་ཇི་ཊལ་ཀ་རེན་སི་དང་ཌི་ཇི་ཊལ་ཨེ་སེཊ་གུ་གསུང་གྲོས་ཅིག་གནང་ཡི་པ་ལགས། ཨ་ནི་བཟུམ་སྦེ་ར་ནཱ་ལས་ཕར་འགྱོཝ་ད་ལུ་ང་བཅས་རྒྱལ་ཁབ་འདི་གོང་པ་དུས་རབས་21པ་ནང་སྤོ་དགོ་པ་ཅིན་ད་སོ་ནམ་ཞིང་ལམ་བེ་སྐོ་ཤ་ཆ་པ་གིས་མི་བཏུབ་ཟེར། ཕུལ་ནི་འདི་ཕུལ་དགོ་པས། དེ་གིས་རྒྱལ་ཁབ་འདི་དུས་རབས་21པ་ནང་འགྱོ་མི་ཚུགས་ཟེར། དེ་གིས་ཁེ་ཀོ་འབག་མི་ཐེག་ཟེར། ད་ཨ་ནི་འབད་ནི་འདི་གིས་ར་གནས་སྐབས་གསརཔ་ལེ་ཤ་སྟོན་དགོཔ་ཡོད་ཟེར། གནས་སྐབས་གསརཔ་ལེ་ཤ་གི་གྲས་ལས་གཅིག་འདི་ད་ལྟོ་ནཱ་ལུ་ང་ར་ལུ་ཏེ་ང་ར་བསོད་ནམས་གྲས་ཀྱི་གཟུགས་རུ་ཕུལ་གེ་མ་རྫོགས་པས་ཟེར་ཏེ་དྲི་བ་འདི་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ད་མི་ཀར་བོན་ཊེ་ཌིང་ཟེར་མི་འདི་མས། བཙོག་རླུང་མང་ཤོས་ཅིག་གཡུག་བཀོ་ཚུགས་པ་ཅིན་ང་བཅས་ར་གི་བུང་འཐེན་མི་གི་ས་གོ་ནང་ལས་ཨིན་ཝའི་རོན་མེནཊ་ནང་ལས་བཙོག་རླུང་མང་ཤོས་འཐེན་ཚུགས་པ་ཅིན་ཨ་ནི་ལུ་ཡང་ཏི་རུ་ཐོབ་ཟེར། བཙོག་རླུང་འཐེན་ཚུགས་པའི་གི་འཕྲུལ་ཆས་བཙོག་རླུང་འཐེན་ཚུགས་པའི་གི་ལས་སྡེ་འདི་ཚུ་མང་སུ་བཙུགས་ཚུགས་པ་ཅིན་དེ་གིས་ང་བཅས་ཏི་རུ་ཐོབ་ཟེར། དེ་མེན་པར་ཀར་བོན་ཌའི་ཨོག་སའིཌ་མར་འཐེན་ཏེ་གི་སྦེ་ཨོག་སི་ཇེན་བྱིན་ཚུགས་པའི་གི་ནགས་ཚལ་འདི་ཚུ་གསརཔ་བཙུགས་ཚུགས་པ་ཅིན་དེ་གིས་ཏི་རུ་ཐོབ་ཟེར། ང་བཅས་ནགས་ཚལ་གྱིས་ཕྱུག་པའི་རྒྱལ་ཁབ་ཅིག་ཨིན་ལགས། རྒྱལ་མ་པ་རྩ་ཁྲིམས་ཆེན་མོ་དང་འཁྲིལ་བ་ཅིན་ཏེ་རྒྱལ་ཁབ་འདི་ཡོདཔ་ཅིག་ཧ་ལམ་ད་བརྒྱ་ཆ་ལས་ཕྱེ་བ་ཅིན་60དེ་ཅིག་ཨིན་རུང་མེན་རུང་ནགས་ཚལ་ནང་བཞག་དགོ་པས། ང་བཅས་ད་ལྟོ་72ཡོད། དེ་འབདཝ་ད་ཨ་ནི་གིས་འདི་ཀར་བོན་ཊེ་ཌིང་ནང་མི་ཕན་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ཨིན་རུང་མེན་རུང་ང་བཅས་ཀྱིས་ཤིང་གསརཔ་བཙུགས་དགོ་ཟེར། ནགས་ཚལ་གསརཔ་བཟོ་དགོ་ཟེར། ད་ནཱ་ལུ་ཡང་ང་བཅས་ཧོངས་ལས་ད་ནཱ་ལས་ཕར་འགྱོཝ་ད་གོ་སྐབས་སྦོམ་ཅིག་དེ་ནང་འདུག་ཟེར་འབད་ནི་འདི་གིས་གཅིག་གློག་མེ་འཕྲུལ་ཁང་འདི་ཚུ་ནང་ལུ་གཙོ་བོ་བཏོན་དོ་ཟེར་ཞུ་ནི་སྦེ། གློག་མེ་འཕྲུལ་ཁང་འདི་གིས་ཨ་ནི་གློག་མེ་བཟོ་ནི་རྐྱངམ་ཅིག་མེན་པར་ཞིན་ན་རི་ནིའུ་ཨེ་བཱལ་ཨེ་ནར་ཇི་འབད་ནི་འདི་གིས་དེ་ཡང་ཀར་བོན་ཊེ་ཌིང་ནང་ཕན་ཐོགས་ནི་མས་ཟེར། དེ་ལས་ང་བཅས་ར་ག་ར་གིས་ཤེས། ན་ཧིང་དང་གཞེས་ཧིང་འབདཝ་ད་ལུ་ལོ་རེ་ནང་ལུ་ང་བཅས་ལྕངམ་ཤིང་འབྲས་ཀྱི་ལྕངམ་འབུམ་10རེ་བཙུགས་དོ་བ་ལགས། 1 million fruit tree བཙུགས་དོ། ཨ་ནི་ཚུ་གིས་ང་བཅས་ཀར་བོན་ཊེ་ཌིང་ནང་ཕན་ཐོགས་ཟེར། དེ་ལས་པོརོ་ཕེ་ཤ་ནཱལ་ཕོ་རེསཊ་ཐིན་ནིང་ཟེར། ཤིང་གི་ལོ་100 100སྦེ་འགྱོ་འགྱོ་ 50 60འགྱོ་སྟེ་འདི་ཚུ་ལེགས་ཤོམ་སྦེ་བཏོན་ཞིན་ན་བཏོག་ཞིན་ན་ཕྱིར་ཚོང་འབད་འབད་ཨ་ནཱ་ཤིང་གསརཔ་བཙུགས་གེ་ཟེར། ཤིང་གསརཔ་བཙུགས་ད་པ་ཅིན་ད་ཨ་ནི་ཚུ་གིས་ང་བཅས་ལུ་ཀར་བོན་ཊེ་ཌིང་ནང་ཕན་ཐོགས་ཟེར། ཕན་ཐོགས་ཏེ་འབད་རུང་ར་ད་ལྟོ་ཨ་ནི་བཟུམ་ནང་ཁྱད་ཆོས་གནམ་མེད་ས་མེད་ཚངམ་སྦེ་མེད་ནི་འདི་གིས་རྒྱལ་སྤྱི་གི་ཁྱད་ཆོས་གཉིས་གསུམ་ཅིག་དང་གཅིག་ཁར་ཁ་སླབ་སྟེ་གི་སྦེ་ད་བཙོང་པ་ཅིན་ག་ཅི་བཟུམ་སྦེ་བཙོང་དགོཔ་ཨིན་ན། ཁྲིམས་སྲིད་བྱུས་ཅིག་བཟོ་དགོ་པ་ཅིན་ག་ཅི་བཟུམ་སྦེ་བཟོ་དགོཔ་ཨིན་ན། ད་ཚོགས་ཁང་ནང་ལས་བརྒྱུད་དེ་ར་ཀར་བོན་ཊེ་ཌིང་གི་ཨེཀཊ་བཟོ་དགོ་པ་ཅིན་ག་ཅི་བཟུམ་སྦེ་བཟོ་དགོཔ་ཨིན་ན། ད་ཨ་ནི་ང་བཅས་གསུང་གྲོས་གནང་དོ་ཟེར་ཞུ་ནི་སྦེ། ཨ་ནི་ཁག་ཆེཝ་མཇལ་ཏེ་ར་ང་བཅས་ར་ད་རེས་ཞི་གཡོགཔ་གཞི་བསྒྱུར་འབདཝ་ད་ལུ་ཏེ་མང་ཤོས་ཀྱིས་མཁྱེན། ལྷན་ཁག་10འབད་ས་ལས་དགུ་དེ་ཅིག་གིས་ལངམ་མས་ཟེར་འབད་ནི་འདི་ང་བཅས་རྒྱབ་སྐྱོར་ཕུལ་ཡི་ཟེར་ཞུ་ནི་སྦེ། སྲིད་ཚོགས་ལས་གྲུབ་པའི་གཞུང་གིས་རྒྱབ་སྐྱོར་ཕུལ་ཚུགས་པར་ལཱ་ཁག་ཡོད་ལགས། རྩ་ཁྲིམས་ཆེན་མོ་དང་འཁྲིལ་རུང་ལྷན་ཁག་ཡར་སེང་མར་ཕབ་འབད་ནི་ཨིན་པ་ཅིན་ཚོགས་ཁང་ནང་ར་འགྱོ་དགོ་ཟེར་ཡོད་ཟེར་ཞུ་ནི་སྦེ། ཨ་ནི་གཞི་ག་ཅི་ལུ་བཞག་སྟེ་སྨོ་ཟེར་བ་ཅིན་སྲིད་ཚོགས་ལས་གྲུབ་པའི་གཞུང་གིས་ལྷན་ཁག་གྱངས་ཁ་ཡར་སེང་འབད་ནི་མ་གཏོགས་ཅིག་མར་ཕབ་མི་བཏུབ་ཟེར་འབད་ནི་འདི་གིས་ར་དེ་སྦེ་བཀོད་བཀོདཔ་ཨིན་མས་ཞུ་ནི་སྦེ་ཨིན་ལགས། ཨིན་དེ་འབད་རུང་ར་ཏེ་གཞི་བསྒྱུར་འབད་མི་གི་ཁྱད་ཆོས་འདི་ཚུ་ལུ་གྱངས་ཁ་10ལས་དགུ་བཟོ་ན་བརྒྱད་བཟོ་ན་བདུན་བཟོ་ན་ཁྱེད་ཀྱིས་ང་བཅས་ལུ་གསུང་ད་ཟེར། རྒྱལ་ཁབ་ལུ་ཕནམ་ཅིག་ཡོད་པ་ཅིན་ཁྲལ་ཚར་གཅིག་གིས་སྲིད་ལུ་གནོད་ནི་འོང་ཟེར་བོརཌ་ལུ་གནོད་ད་འོང་ཟེར་ང་བཅས་ཀྱིས་དེ་སྦེ་ཞུ་ར་མི་ཞུ་ཟེར། ཨ་ནི་བཟུམ་འབད་ནི་འདི་གིས་གཞི་བསྒྱུར་འབདཝ་ད་ལུ་ཡང་ཏེ་ནཱ་བུ་མང་ཤོས་ཀྱིས་མཁྱེན་ལགས། ལྷན་ཁག་སྤྱི་བསྡོམས་རྐྱབ་སྟེ་གི་སྦེ་ད་ཅི་ནཱ་ལས་མར་ག་ར་གིས་གསུངས་དེས་པ་ལགས། ཨ་ནི་ཞབས་ཏོག་འདི་ཚུ་དུས་ཚོད་ནང་མི་ཐོབ་པས་ལོ། ད་རིས་འགྱོ་ནངས་པ་ཤོག་ཟེར་སླབ་མས་ལོ། ཡར་གྱི་སར་མི་ཊིང་ནང་ཨིན་ལོ། ཕར་གྱི་སར་ཊུར་ནང་ཨིན་མས་ལོ་ཟེར་ཞབས་ཏོག་མི་ཐོབ་པས་ཟེར་ལེ་ཤ་གསུངས་དེས་པ་ལགས། ཨ་ནི་ཚུ་མི་ཐོབ་པས་ཟེར་ཤེས་ཏེ་ར་མཐུན་སྒྲིག་འབད་དེ་བཅོ་ཁ་གནམ་མེད་ས་མེད་རྐྱབ་ཅི་ཟེར་ཞུ་ནི་སྦེ། བདག་ཉིད་ས་ཞག་ལུས་ད་པ་ཅིན་མི་བཏུབ་ཟེར་ལགས། ཨ་ནི་འབདཝ་ད་འགྱུར་བ་ག་ཅི་ར་འབག་འོང་དེས་ག། དེ་གིས་རྒྱལ་ཁབ་ལུ་ག་དེ་སྦེ་ཕན་དེས་ག་ཡང་དུམ་གྲ་རེ་མཁྱེན་དགོ་པས་ཟེར། ད་ཨ་ནཱ་ལས་ང་བཅས་ཀྱི་ལྷན་ཁག་བརྒྱད་10འདི་དགུ་བཟོ། དགུ་བཟོཝ་ད་ལུ་བཙུགས་ཏེ་སྤྱི་བསྡོམས་རྐྱབ་སྟེ་ལེ་ཤ་སྤྱི་བསྡོམས་རྐྱབ་ཅི་ལགས། དེ་ནི་ལྷན་ཁག་ཁག་ཆེ་བའི་གི་ལྷན་ཁག་གསརཔ་བཟོ་ཡི་ཟེར་ཞུ་ནི་སྦེ། ལྷན་ཁག་གསརཔ་གི་གྲས་ལུ་གཅིག་ང་བཅས་ར་ནངས་པ་ཕྲན་འགྱོ་གཉིས་ཀ་ལུ་དགོ་པས་ཟེར། མ་འོངས་གནས་སྟངས་ཀྱི་དོན་ལུ་ཕན་མས་ཟེར་འབད་ནི་འདི་གིས་ཆུ་གི་ལྷན་ཁག་ཌི་པཱརཊ་མེནཊ་ཅིག་སོ་སོ་སྦེ་བཟོ་ཡི་ཟེར་ཞུ་ནི་སྦེ། ཆུ་འདི་ང་བཅས་ཀྱི་ད་ཨ་ནཱ་ལུ་ཚུད་ལགས། ད་ལྟོ་ང་བཅས་ཀྱིས་ཞུ་མི་གི་འབྲེལ་བ་ཡོད་ཟེར་ཞུ་ནི་སྦེ། ད་ཨ་ནི་ཆུ་འདི་ང་བཅས་ཀྱིས་སྲིད་བྱུས་ར་ཝ་ཊར་པོ་ལི་སི་སྒྲིང་སྒྲི་དགོ་པས་ཟེར། ཝ་ཊར་ཨེ་ཇེན་སི་སྒྲིང་སྒྲི་དགོ་པས་ཟེར། ཝ་ཊར་ཊེཀ་ནོ་ལོ་ཇི་དང་ཊེཀ་ནི་ཤན་སྒྲིང་སྒྲི་དགོ་པས་ཟེར་འབད་ནི་འདི་གིས་མར་ཁ་བན་ཌི་གི་ཀོ་ལེཇ་ནང་ལུ་ཝ་ཊར་ཨིན་ཇི་ནི་ཡརིང་གི་ཀོརསི་ར་འགོ་བཙུགས་ཡི་ཟེར་ཞུ་ནི་སྦེ། དེ་ལས་ཌེ་ཌི་ཀེ་ཊེཌ་ཀ་ལའི་མེཊ་ཅེནཇ་གི་ཨིན་ཝའི་རོན་མེནཊ་བཟོ་ཡི་ཟེར་ཞུ་ནི་སྦེ་ལགས། ང་བཅས་གནམ་གཤིས་འགྱུར་བ་དང་འབྲེལ་བ་ཡོད་པའི་གི་བཙུགས་ཏེ་ར་བཙུགས་ཏེ་གི་སྦེ་དེ་ནང་ཁྱད་ཆོས་ཚུ་བཀུག་སྟེ་གི་སྦེ་ནངས་པ་གནངས་ཚེ་རྒྱལ་སྤྱི་གི་ཞལ་འཛོམས་ནང་བཅའ་མར་གཏོགས་པར་འགྱོཝ་ད་ལུ་ཀ་ལའི་མེཊ་ཕཱནཌ་ཟེར་ད་ཨ་ནི་བཟོ་ནི་གི་ད་ང་བཅས་ཟླཝ་གཅིག་གི་ཧེ་མ་ལྷན་རྒྱས་གཞུང་ཚོགས་ཀྱིས་དེ་ལུ་གནང་བ་གནང་སྟེ་གི་སྦེ་འབད་དོ་ཟེར་ཞུ་ནི་སྦེ་ལགས། ད་ ད་ནཱ་ཀར་བོན་ཊེ་ཌིང་འདི་ད་ལྟོ་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་བློ་གནམ་མེད་ས་མེད་ཞིམ་ཏོང་ཏོ་འདི་སླབ་ནི་གི་མཇུག་བསྡུ་ནི་གི་གོ་སྐབས་མི་ཐོབ་ནི་བཟུམ་ཅིག་སྦེ་མཇལ་ཡི། ཨིན་རུང་ཀར་བོན་ཊེ་ཌིང་ཟེར་ཀར་བོན་ཊེ་ཌིང་ཟེར་མི་འདི་ང་བཅས་ཀྱིས་སེམས་ཁར་བཞག་སྟེ་གིས་སྦེ་སློབ་དཔོན་ཚུ་གིས་ཨ་ལུ་ཚུ་ལུ་དཔེ་ཆ་སྟོན་རུང་ཡང་འདྲ། ང་བཅས་ར་ཆ་ཁྱབ་མི་སྡེ་ནང་གསུང་གྲོས་གནང་རུང་ཡང་འདྲ། ཨ་ནི་ལེགས་ཤོམ་ཅིག་གཟིགས་ད་པ་ཅིན་ཨ་ནི་སྐབས་ཀྱི་གོ་སྐབས་གཞུང་སྐྱོང་ནི་གོ་སྐབས་ཐོབ་སྟེ་གནམ་མེད་ས་མེད་སྐལ་བ་འཛོམས་ནུག་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་གུ་ར་དང་པ་ང་ར་དང་གཅིག་ཁར་ཡོད་སྨོ་ཤིག་ལགས། དང་པ་ང་དང་གཅིག་ཁར་གོ་སྐབས་ཞུ་གེ། དེ་ལས་ནཱ་བུ་ལུ་ཕུལ་འོང་ལགས། མ་པ་ནཱ་ད་ཅི་ཨ་ནི་སྲིད་འཛིན་གཞན་མི་ཚུ་གིས་གསུངམ་ད་ལུ་ལ་ལུ་ཅིག་ཁྲེ་ཁྲེ་ཨ་ནི་ང་བཅས་ར་ས་ལང་ནི་ཡོདཔ་སྨོ་ལགས། ཨ་ནི་འབད་ནི་འདི་གིས་དྲི་བ་འབད་ནི་འབད་དོ་མས་ལགས། ཨ་ཙི་ཙི་མར་བཞུགས་ཞུ་གེ། ང་ར་ཞུ་གེ་ལགས། ལགས། ཁྲེ་ཁྲེ་ཨ་ནི་སྦེ་ག་ར་ཁུ་སིམ་སིམ་སྦེ་བཞུགསཔ་ད་ལུ་ཨ་ཙི་རེ་ཨ་ནི་ཁ་ནང་ལུ་གོ་རིམ་བཙུགས་དོ་བཟུམ་སྦེ་ལགས། ཨ་ཙི་རེ་འདྲོག་སོ་སོ་སོ་བཅུག་པ་ཅིན་ག་ར་ཚར་ཅིག་མེད་ནི་གོ་སྐབས་ཐོབ་པས་ལགས། ཨ་ནི་བཟུམ་སྦེ་ང་གོ་སྐབས་ཕུལ་ཕུལཝ་ཨིན་ལགས། ཨ་ནི་ཅིག་ལགས། ནཱ་སྲིད་འཛིན་ལུ་ཨ་ནི་ཞུ་དགོ་པས་ལགས། རྒྱལ་ཁབ་མང་ཤོས་ཅིག་གིས་ར་གནམ་ལོ་2050ལས་ཀར་བོན་ནེཊ་འདི་ཛི་རོ་ལགས། ཀར་བོན་གྱི་ཚད་གཞི་འདི་ཀླད་ཀོར་ནང་བཀལ་ནི་གི་གསལ་བསྒྲགས་འདི་ཚུ་གནང་ས་ནུག་སྨོ་ཤིག་ལགས། ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ཀྱི་འོས་འབབ་འདི་ཧེ་མ་ལས་ཡོད་པའི་གི་ས་གོ་འདི་འབྲུག་རྒྱལ་ཁབ་འདི་འོས་འབབ་སྦོམ་སྦེ་ར་ཡོད་པའི་གི་ཏེ་ད་རྒྱལ་ཁབ་ཅིག་སྦེ་ར་ཧེ་མ་ལས་ར་སྡོད་ནུག་ལགས། མ་པ་ཐབས་ཤེས་འདི་ཚུ་འདི་བརྩམ་ཡི་བརྩམ་ཡི་ཟེར་ནཱ་གིས་གསུངས་ཏེ་ཐབས་ཤེས་ཨ་ནི་སྦེ་བརྩམ་དོ་ཟེར་བའི་ལོ་རྒྱུས་འདི་ད་རེས་ལས་མ་གཏོགས་མ་གོ་ལགས། ལོ་ལྔ་གི་རིང་ལུ། ག་དེ་སྦེ་ལུས་སོ་བས་ན། ཡང་ན་དེ་གནས་སྐབས་གསརཔ་མས་ཐབས་ཤེས་གསརཔ་མས་མི་གིས་ཧ་མི་གོ་མནོ་སྟེ་སྦེ་བཞག་ད་པས་ན། ཡང་ན་ཤེསཔ་ཅིག་རུང་ཏེ་དེ་གིས་གནམ་མེད་ས་མེད་ཅིག་ད་འབྱུང་ཁུངས་ཡོད་པའི་གྲངས་སུ་འཛུལ་མི་ཚུགས་མནོ་བའི་གི་དོགས་པ་རེ་ཟ་སྟེ་སྦེ་བཞུགས་ད་མི་ཚུགས་སྨོ་ཤིག་ལགས། ཨ་ནི་དབྱེ་བ་ཅིག་ལེགས་ཤོམ་སྦེ་གསལ་ཏེ་གིས་སྦེ་ཞུ་དགོ་པས་ལགས། ཀར་བོན་ནེ་གེ་ཊིབ་ཟེར་ང་བཅས་བཙོག་རླུང་ཐོན་མི་ལགས་བཏོན་མི་དང་བཙོག་རླུང་འཐེན་ཚུགས་མི་གི་ཨི་མི་ཤཱན་དང་སིངཀ་འབད་ཚུགས་མི་གི་འབདཝ་ད་ལུ་ང་བཅས་རྒྱལ་ཁབ་འདི་ཀར་བོན་ནེ་གེ་ཊིབ་ཀྱི་གྲངས་སུ་ཚུད་པས་ཟེར་མི་ཅིག་དེ་སྦེ་སླབ་སྟེ་ཡོད་ཟེར་ཞུ་ནི་སྦེ། ཏེ་ང་བཅས་ཀྱི་བཙོག་རླུང་ཐོན་མི་འདི་བརྒྱ་ཆ་3འབད་བ་ཅིན་ཆ་1འབད་བ་ཅིན་བཙོག་རླུང་འཐེན་ཚུགས་པའི་གི་ཁེ་ཀོ་འདི་3ཡོད་ནི་འདི་གིས་ three times capacity སིངཀ་འབད་ནི་ཀེ་པེ་སི་ཊི་ཡོད་ནི་འདི་གིས་ང་བཅས་ཀར་བོན་ནེ་གེ་ཊིབ་ཟེར་སླབ་མས་ཟེར། དེ་འབདཝ་ད་འདི་ད་ལྟོ་ང་བཅས་ཀྱི་ཤིང་དང་ནགས་ཚལ་ལས་བྱུངམ་འབད་དོ་བ་ལགས། དེ་གིས་ཀར་བོན་ཊེ་ཌིང་ནང་གནམ་མེད་ས་མེད་མི་ཕན་ཟེར་ཞུ་ནི་སྦེ། དེ་ལས་ད་དེའི་གནས་སྐབས་ཅིག་འབད་བ་ཅིན་ང་བཅས་ཀར་བོན་ནེ་གེ་ཊིབ་འབད་བ་ཅིན་སྔོན་མ་ལས་ར་ག་ཅི་སྦེ་མ་བརྩམ་མས་ན་ཟེར་དེ་སྦེ་གསུངས་དེས་པ་ལགས། ད་ཨ་ནི་དུས་དང་བསྟུན་བསྟུན་མི་གི་གནས་སྐབས་ཨིན་མས་ཟེར་ཞུ་ནི་སྦེ། ད་འཛམ་གླིང་ནང་ལུ་ཨི་མི་ཊརསི་བཙོག་རླུང་མང་ཤོས་བཏོན་མི་རྒྱལ་ཁབ་སྦེ་མང་ཤོས་ཀྱིས་ར་ད་2050དེ་ཅིག་ལས་ཁོང་ཀར་བོན་ནིའུ་ཊྲལ་འགྱོ་དགོ་ཟེར། ག་དེམ་ཅིག་ཐོན་མི་ན་ཨ་ནེམ་ཅིག་འཐེན་ཚུགས་དགོ་ཟེར་སླབ་མས་ཟེར་ཞུ་ནི་སྦེ། ད་ཨ་ནི་སླབ་ད་ལུ་ཡང་འཛམ་གླིང་ནང་ལུ་ཨི་མི་ཊར་མང་ཤོས་སྦོམ་ཤོས་ར་ང་བཅས་ཀྱི་ཁྱིམ་ཚང་གཉིས་གུ་ཨིན་ལགས། ཡར་བྱང་ཁ་ཐུག་དང་མར་ལྷོ་ཁ་ཐུག་ཨིན། ཁོང་གཉིས་ཀྱིས་ད་རེས་རུང་འཛམ་གླིང་ནང་གི་ད་རང་བཞིན་གནས་སྟངས་ཀྱི་ཁྱད་ཆོས་ཚུ་ལུ་སྤྲོ་བ་ཡོད་པའི་ལོ་རྒྱུས་ཅིག་ག་ཅི་འདུག་ཟེར་བ་ཅིན་ཡོདཔ་ཅིག་ནཱ་ལས་ཕར་ད་2050ནང་འདི་ཁོང་གིས་འབད་མི་ཚུགས་ཟེར། 2070 80ལུ་འབད་བ་ཅིན་ཁོང་གིས་དེ་ནང་ལུ་ཁས་བླངས་འབད་དེ་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ཁོང་ཆ་ཁྱབ་ཀྱིས་ཁོང་ར་གི་བཙོག་རླུང་གི་གྱངས་ཁ་ར་མར་འབག་འོང་མ་ཚུགས་པ་ཅིན་ད་ང་བཅས་བཟུམ་གྱི་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་དེ་གིས་སྦེ་ང་བཅས་ཀྱི་བཙོག་རླུང་མར་འཐེན་ཚུགས་མི་གི་ནུས་ཤུགས་འདི་ཁོང་ཆ་ཁྱབ་ཀྱིས་ཉོ་བཏུབ་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ཀར་བོན་ཊེ་ཌིང་ཟེར་མི་འདི་ར་ཨ་ནི་མས་ཞུ་ནི་སྦེ། ཨ་ནི་བཙོག་རླུང་ད་ང་བཅས་ཀྱི་བཙོག་རླུང་ཟེརཝ་ད་ལུ་ཀར་བོན་ཌའི་ཨོག་སའིཌ་ཙམ་ཅིག་མེན་པར་ལགས། ཨ་ནི་གི་རིན་ཧའུསི་གེ་སེས་ག་ར་དེ་ནང་ཚུད་པའི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ག་དེམ་ཅིག་སྦེ་ཨ་ནི་གི་ནཱ་བུ་གིས་ནཱ་གིས་ལེགས་ཤོམ་སྦེ་ར་མཁྱེན་མས་ལགས། ང་ར་དེ་གི་ཐབས་ཤེས་དང་གནས་སྐབས་འདི་ང་ར་གི་ལག་པར་ལྷོདཔ་ད་ལུ་ཡང་ཞིབ་འཚོལ་ཅིག་ཕྲམ་ཅིག་འབད་ཞིན་ན་དེ་གི་གནས་སྟངས་ཅིག་ལས་མ་ཤེས། མི་མཁྱེན་མ་ཤེསཔ་འདི་མ་ཤེསཔ་ར་ཞུ་དགོ་པས། ཨིན་དེ་ར་འབད་རུང་དོན་ཚན་སྦེ་ཚུད་ཚུདཔ་ལུ་བརྟེན་ཏེ་སྦེ་ང་ར་ཞུ་དགོ་པས། ཨ་ནི་གི་ཐབས་ཤེས་འདི་ནཱ་བུ་གིས་ལེགས་ཤོམ་སྦེ་མཁྱེན་མི་འདི་ལེགས་ཤོམ་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ད་ལྟོ་གློག་ག་ཅི་ལུ་བལྟ་དེས་ཟེར་བ་ཅིན་གློག་མེ་དང་ལྟ་བཤལ་རྐྱངམ་ཅིག་ལུ་བལྟ་སྟེ་སྡོད་ནུག་པ་ལགས། གློག་མེ་དང་ལྟ་བཤལ་ལས་ལྷག་པའི་གི་འོང་འབབ་ཐེབས་བཟོ་ནི། གློག་མེ་ལས་ལྟ་བཤལ་ལས་ལྷག་པའི་གི་དཔལ་འབྱོར་གོང་འཕེལ་བཏང་ནི་ནང་ལུ་ཨ་ནི་ཀར་བོན་ཊེ་ཌིང་འདི་གིས་ག་དེམ་ཅིག་ཕན་ཐོགས་ནི་ན་གསུངས་པ་ཅིན། དྲི་བ་འདི་ཧ་མ་གོ། ག་དེམ་ཅིག་ཕན་ཐོགས་བཟུམ་ཅིག་འདུག་ག་ཟེར་ཡ་ལགས། ད་ལྟོ་གློག་མེ་དང་དཔལ་འབྱོར་གོང་འཕེལ་གྱི་དོན་ལུ་གློག་མེ་དང་ལྟ་བཤལ་རྐྱངམ་ཅིག་བློ་གཏད་དེ་ཡོད་པ་ལགས། ཨ་ཕི་ཐབས་ཤེས་དང་རིག་པ་གསརཔ་འདི་ཚུ་ལགས། ཨ་ཕི་ཀར་བོན་ཊེ་ཌིང་འདི་མེན་པ་ལགས། ཨ་ནི་ལེགས་ཤོམ་སྦེ་ལག་ལེན་འཐབ་དོ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐེབས་ག་དེམ་ཅིག་བྱུང་ནི་མས་གོ་ཟེར་ཨིན། ལགས། ཁེ་ཕན་འདི་ཐེབས་ས་དང་གནམ་གྱི་ཁྱད་པར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ས་དང་གནམ་གྱི་ཁྱད་པར་ཡོད་དགོ་མི་འདི་དང་པ་ཅིག་ལུ་ཨ་ནི་དེང་སང་གི་འགྱུར་བ་དང་བསྟུན་བསྟུན་མི་གི་གནས་སྐབས་འབད་དོ་པ་ལགས། གཉིས་པ་ཟེརཝ་ད་ལུ་ང་བཅས་རྒྱལ་ཁབ་ནང་ལུ་གནམ་མེད་ས་མེད་ཕན་མི་འདི་ང་བཅས་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་སྦེ། མི་དབང་མངའ་བདག་རིན་པོ་ཆེ་རིམ་བྱོན་འདི་ཚུ་གིས་གནམ་མེད་ས་མེད་གཙོ་བོ་བཏོན་སྡོད་མི་གི་རྒྱལ་ཁབ་ཅིག་སྦེ། དེ་ལས་ང་བཅས་མི་སྡེ་ནང་ལས་ཕར་འབད་རུང་ད་བློ་ཅིག་སླབ་རུང་འབད་བཞག་ཅིག་འབད་རུང་ཐ་ན་བཞེས་སྒོ་ཅིག་འབད་ཟ་རུང་ར་ཨ་ནི་བཟུམ་ལུ་གཙོ་བོ་བཏོན་ཟེར་བ་ཅིན་ཡིད་ངེས་ཐེ་ཚོམ་མེད་པར་དགའ་མི་གི་མི་ཅིག་ཨིན་ལགས། དགའ་མི་གི་མི་ངོམ་ཨིན་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ར་ད་ཨིན་ཌསི་ཊི་རི་ཡ་ལའིཛ་རྒྱལ་ཁབ་མ་པ་ལས་ར་ད་གློག་མེ་ཨིན་ཌསི་ཊི་རིས་ནང་གནམ་མེད་ས་མེད་གཙོ་བོ་བཏོན་སྡོད་མི་རྒྱལ་ཁབ་འདི་ཚུ་ནང་ལུ་ཨ་ནི་ལཱ་ཁག་ཡོད་ཡོད་ཟེར་ཞུ་ནི་སྦེ། ལཱ་ཁག་ཡོད་མི་འདི་ཁོང་ཆ་ཁྱབ་ཀྱིས་ཉན་མི་བཏུབ་ལགས། སྒེར་སྡེ་ཚུ་གིས་ཉན་མི་བཏུབ། སྒེར་སྡེ་ཚུ་གིས་ཉན་མ་བཏུབ་པའི་སྒང་ལས་གཞུང་གིས་ཐུགས་ཐག་འཇམ་ཏོང་ཏོ་སྦེ་བཅད་མི་ཚུགས་ཟེར་ཞུ་ནི་སྦེ། ཨ་ནི་འབད་ནི་ང་བཅས་ནཱ་ལུ་འདི་གོ་སྐབས་དུམ་གྲ་ཅིག་མེན་པར་གོ་སྐབས་སྦེ་གནམ་མེད་ས་མེད་སྦོམ་སྦེ་ཡོད་ཞུ་ནི་སྦེ། ཨ་ནི་བིཊ་ཀོའིན་དང་ཀར་བོན་ཊེ་ཌིང་གཉིས་ཀྱི་བར་ན་ལུ་ནཱ་ལས་ཕར་འགྱོཝ་ད་ལུ་དུས་རབས་21པ་ནང་ལུ་འགྱོ་མ་ཚུགས་མི་གི་རྒྱལ་ཁབ་འདི་ཚུ་ག་དང་ག་ཨིན་སྨོ་ཟེར་བ་ཅིན་ཀར་བོན་ཊེ་ཌིང་ནང་བཅའ་མར་མ་གཏོགས་མི་འདི་ཚུ་བིཊ་ཀོའིན་གྱི་ཚོང་ལས་མ་འཐབ་མི་འདི་ཚུ་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ང་བཅས་ལུ་འདི་གནམ་མེད་ས་མེད་ཡོད། ད་ང་བཅས་ཀྱིས་འདི་ནང་ལུ་ལས་སྡེ་སོ་སོ་སྦེ་བཙུགས། མཁས་མཆོག་སོ་སོ་སྦེ་བཙུགས། འཛམ་གླིང་གི་མཁས་མཆོག་ཚུ་དང་གཅིག་ཁར་ཁ་སླབ་སྟེ་གིས་སྦེ་ནངས་པ་གནངས་ཚེ་ང་བཅས་རྒྱལ་སྤྱི་གི་ཞལ་འཛོམས་ནང་ལུ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་ནང་ལུ་མཇུག་ར་ང་ར་གོ་སྐབས་ཅིག་ཞུ་གེ། ཨ་ནི་གི་ཚོང་འབྲེལ་འདི་གསརཔ་སྦེ་གནས་སྐབས་སྦེ་ཐབས་གསརཔ་ཐབས་ཤེས་གསརཔ་རིག་པ་གསརཔ་འོང་ནི་མས། ཡར་སོངམ་འདྲཝ་ཅིག་འབད་བ་ཅིན་དེང་སང་གི་འཕྲུལ་རིག་གི་ཞབས་ཏོག་ལགས། ཕིན་ཊེཀ་ལོ། ཀྲིཔ་ཊོ་ཀ་རེན་སི་ལོ། བིཊ་ཀོའིན་ལོ་ཟེར་མི་ཚུ་གནམ་མེད་ས་མེད་བཞག་དགོཔ་མེད་ལགས། ཨ་ནི་ཚུ་གི་ཐོག་ལས་སྦེ་འོང་འབབ་འདི་དེ་ཚུ་ལག་ལེན་འཐབ་ཞིནམ་ལས་དེ་གི་མཐུན་རྐྱེན་ལག་ལེན་འཐབ་སྟེ་བཟོ་དགོ་པའི་གི་ཐབས་ཤེས་སྟོན་དགོ་ནི་མས། དེ་ག་ཅི་འོང་། དེ་གཉིས་ཆ་ར་འགྱོ་བཏུབ་ཟེར་ཞུ་ནི་སྦེ། ང་བཅས་ར་ད་རེས་ནངས་པ་དངུལ་ཁང་ནང་བཙུགས་ཏེ་གིས་སྦེ་སྤྲོད་མི་གི་ཏི་རུ་ལག་ལེན་འཐབ་སྟེ་འགྱོ་བཏུབ། བིཊ་ཀོའིན་ཀ་རེན་སི་ལག་ལེན་འཐབ་སྟེ་འགྱོ་བཏུབ། བློག་ཅེན་ཊེཀ་ནོ་ལོ་ཇི་ནང་ལུ་ཡང་འཛུལ་བཏུབ། ད་དེ་ཚུ་འབད་ནི་འདི་འདི་ཚུ་ག་ར་ང་བཅས་ར་ཚོདམ་ནང་གི་ཚྭ་ཚོད་ཏོ་བཟུམ་སྦེ་ཨིན། གཅིག་གཅིག་གུ་ཤན་སྦྱར་ཏེ་འགྱོ་བཏུབ། ཤིང་དང་རོ་བྱི་བཟུམ་སྦེ་འགྱོ་བཏུབ་ཟེར་ཞུ་ནི་སྦེ། ལགས། སོ་སོ་སྦེ་མེན་ཟེར་ལགས། ལགས་བཀའ་དྲིན་ཆེ་ལགས། ད་དེ་ནང་ལུ་ད་ཅི་ལས་ར་ང་བཅས་ར་མི་སེར་དམངས་གཙོ་ཚོགས་པའི་གི་སྲིད་འཛིན་དྲི་བ་འབད་ས་ས་སྦེ་ཞུ་ཡི་སྨོ་ལགས། ད་ནཱ་གི་ཁ་ཐུག་ལས་དྲི་བ་འདི་བཀོད་བཀའ་དྲིན་ཞུ་གེ་ལགས། བཀའ་དྲིན་ཆེ། ད་ཅི་ང་བཅས་བློན་ཆེན་དོ་གིས་ད་ལྟོ་ཞིབ་ཏོག་ཏོ་སྦེ་ཏེ་གསུང་ནི་གི་ཏེ་རེ་བ་ཡོདཔ་ཨིན་མས། མཇུག་བསྡུ་ནི་གི་རེ་བ་ཡོདཔ་ཨིན་མས། ཏེ་ཨ་ནི་འབདཝ་ལས་བརྟེན་ཏེ་ང་རྩ་ལངས་ཏེ་གིས་སྦེ་ཏེ་ཨ་ནི་གི་གོ་སྐབས་ཕུལ་ནི་སྦེ་ཨིན་ཟེར་ཞུ་ནི། ད་ཀར་བོན་ཊེ་ཌིང་ལས་བརྟེན་ཏེ་གིས་སྦེ་ང་བཅས་རའི་གི་རྒྱལ་ཁབ་ནང་ལུ་འདི་ལེགས་ཤོམ་སྦེ་བཙོང་ཚུགས་པ་ཅིན་ཏི་རུ་ཐེར་འབུམ་ཐེར་འབུམ་སྦེ་བཟོ་ནི་གི་གོ་སྐབས་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ལས་འགུལ་འདི་ཧེ་མ་ལས་ཐོག་གི་འབད་དགོ། ད་ང་བཅས་རྒྱལ་ཁབ་ནང་ལུ་ཤིང་འདི་གི་ཤིང་ས་ཡ་གཅིག་དེ་ཅིག་བཙུགས་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་སྦེ་ཀེ་རེ་ཌིཊ་ལེ་ཤ་ཐོབ། དེ་འབདཝ་ད་ལུ་ལས་འགུལ་འདི་ཐོག་གི་འབད་དེ་གིས་སྦེ་རོགས་ཀྱིས་སར་ཊི་ཕའི་འབད་དགོ་ཟེར་ཞུ་ནི། ད་དྲི་བ་འདི་ཨ་ནི་ཧེ་མ་ལས་ཐོག་གི་འབད་ཡི་ག་ཟེར་ཞུ་ནི། དེ་ལས་ཀར་བོན་ཊེ་ཌིང་ཟེརཝ་ད་ལུ་གོ་སྐབས་འདི་སྦོམ་ཡོདཔ་ཨིནམ་ཏེ་ང་བཅས་བློན་ཆེན་དོ་གིས་མཁྱེན་པས། ཨིནམ་ད་ལུ་ཨེགསི་ཅེནཇ་ག་དང་གཅིག་ཁར་བསྟུན་ཏེ་འབད་ཡི་ག་ཟེར། དེ་ལས་རྒྱལ་ཁབ་ཡོད་མི་ཚུ་རྒྱལ་ཁབ་ག་དང་གཅིག་ཁར་རྒྱལ་ཁབ་ག་གི་གཞུང་དང་གཅིག་ཁར་ཏེ་བསྟུན་ཏེ་འབད་ཡི་ག་ཟེར། དེ་གིས་མ་ཚད་ད་ང་བཅས་ར་གི་བཟོ་གྲྭ་འཕྲུལ་ཁང་ཚུ་ཀམ་པ་ནི་ཚུ་ཡང་ཏེ་ཀར་བོན་ནིའུ་ཊྲལ་གུ་དམིགས་པ་བསྐྱེད་དེ་གིས་སྦེ་ལཱ་འབད་དེ་རྒྱལ་སྤྱི་གི་བཟོ་གྲྭ་འཕྲུལ་ཁང་ཚུ་འདི་ཚུ་དང་གཅིག་ཁར་ཡང་གསུང་གྲོས་གནང་ཡི་ག་ཟེར་ངེ་གི་ཧོངས་ལས་དྲི་བ་བཀོད་དོ་ཟེར་ཞུ་ནི། ལན་གསུང་གནང་། ལགས། ཨ་ནི་ད་ཅི་ང་གིས་ཞུ་ཡི་པ་ལགས། ཨ་ནི་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་སྦེ། ད་ལྟོ་སློབ་དཔོན་འཆི་མེད་ཀྱིས་གསུངམ་ད་ལུ་གནམ་མེད་ས་མེད་ད་ལྟོ་ཧེ་མ་རུང་ཁོ་གིས་མ་མཁྱེན་མས་ཟེར་མི་འདི་ད་ལྟོ་དེའི་སྐོར་ལས་གནམ་མེད་ས་མེད་མཁྱེན་མི་མེད་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་གི་ཚོང་འབྲེལ་འགོ་བཙུགས་ནི་འཐབ་ནི་འགོ་བཙུགསཔ་ཅིག་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་ར་ང་བཅས་ར་རྒྱལ་ཁབ་ནང་གི་མཁསཔ་འདི་ཚུ་གིས་གོངམ་འདི་ཚུ་གིས་བཀའ་གནང་སྟེ་གིས་སྦེ་ཏེ་ཆུ་མ་འཐུངམ་ལས་ལྷམ་ཕུད་ད་འོང་ཟེར། ང་བཅས་ཀྱིས་འདི་ཡོདཔ་ཅིག་ཧ་ལམ་ཅིག་ལཱ་འབད་ནི་གི་གདོང་ཁ་གུ་ར་ལྷོད་ཅི་ལགས། ད་ཨ་ནི་འབདཝ་ད་ལུ་རྒྱལ་ཁབ་ནང་ལུ་ང་བཅས་ར་ཆ་ཁྱབ་ཀྱིས་འདི་མ་པ་ཏེ་ལྷག་ལྷག་པའི་ཡོན་ཏན་འདི་ཡོད། ཨིན་རུང་འབད་འབདཝ་གིས་ལང་ཤོར་མིན་ནུག། སྦྱང་བ་མིན་ནུག་ཟེར་འབད་ནི་འདི་གིས་ར་རྒྱལ་སྤྱི་གི་ཨིན་ཊར་ནེ་ཤ་ནཱལ་ཨེགསི་པརཊ་ཚུ་འདི་གིས་སྦེ་ལཱ་འབད་དོ་ཟེར་ཞུ་ནི་སྦེ། ཨ་ནི་ལཱ་འདི་ག་ཅི་གུ་འབད་དོ་ཟེར་བ་ཅིན་ང་བཅས་ནཱ་ལས་ཐོ་བཀོད་འབད་བཏུབ་པའི་གི་ལས་འགུལ་ག་ཅི་འདུག་ཟེར། ནཱ་ལས་ཕར་ད་ལས་འགུལ་གསརཔ་འགོ་བཙུགས་པ་ཅིན་ཨ་ནི་ཚུ་ལུ་ཕན་མི་གི་ཀར་བོན་ཀེ་རེ་ཌིཊ་ནང་ཕན་མི་གི་ལས་འགུལ་ཚུ་འགོ་བཙུགས་དགོ་ཟེར། ད་བཙོང་པ་ཅིན་སྒེར་སྡེ་ནང་བཙོང་པ་ཅིན་སྒེར་སྡེ་ནང་ལུ་ད་རེས་ནངས་པ་ཚོང་རྐྱབ་མི་ལེ་ཤ་ཡོད་ལགས། རྒྱལ་སྤྱི་གི་པི་རའི་ཝེཊ་སེཀ་ཊར་ལེ་ཤ་ཡོད་ཟེར་ཞུ་ནི་སྦེ། ང་བཅས་འབད་ས་ཡི་གུ་ཡང་གཉིས་གསུམ་ཅིག་ར་ཡོད་ཅི་ལགས། ཨིན་རུང་དེ་ཚུ་ཚར་གཅིག་མཇུག་རིངམ་དགོ་པས། ད་མ་ཏེ་ཁེ་སང་ཨོ་ཏོག་ཏོ་སྦེ་ཐོབ་མི་འདི་ང་བཅས་ཀྱིས་མ་ཤེས་པར་རྒུད་ཕོག་ཆེ་འོང་ཟེར་གྱི་ཉེན་ཁ་འབག་མི་ཐེག་ཟེར་འབད་ནི་འདི་གིས་ར་རྒྱལ་སྤྱི་དང་གཅིག་ཁར་ཚོང་འཐབ་པ་ཅིན་རྒྱལ་ཁབ་ག་དང་གཅིག་ཁར་འཐབ་ནི་ཨིན་ན། སྒེར་སྡེ་དང་གཅིག་ཁར་འཐབ་པ་ཅིན་ག་དང་གཅིག་ཁར་འཐབ་ནི་ཨིན་ན། ང་བཅས་ནཱ་ལུ་ལས་འགུལ་གསརཔ་བཙུགས་པ་ཅིན་ག་ཅི་བཟུམ་ལུ་གཞི་བཞག་སྟེ་གིས་སྦེ་བཙུགས་དགོ་པས་ག་ཨ་ནི་ཚུ་ག་ར་བལྟ་དོ་ཟེར་ཞུ་ནི་སྦེ། དཔེར་ན་དཔེ་འབད་བ་ཅིན་ང་བཅས་ར་གློག་མེ་འཕྲུལ་ཁང་སླབ་མས། གློག་མེ་འཕྲུལ་ཁང་འདི་མ་པ་འདི་རི་ནིའུ་ཨེ་བཱལ་ཨེ་ནར་ཇི་འབད་ནི་འདི་གིས་ཀར་བོན་ཀེ་རེ་ཌིཊ་ནང་ཐོབ་ཚུགསཔ་ལགས། ཏེ་ཤུལ་ལས་ང་བཅས་ཀྱིས་ཐོ་བཀོད་འབད་བ་ཅིན་སྔོན་མ་ལས་འབད་སྡོད་མི་གིས་འབད་བ་ཅིན་ང་བཅས་དྭགས་ལ་དང་ཆུ་ཁ་འདི་ཚུ་གིས་འབད་བ་ཅིན་མི་བཏུབ་ནི་འོང་ལགས། ཏེ་རང་སོ་རའི་གི་སྒྲིག་གཞི་ཐོན་ལོང་འོང་ཟེར་ཞུ་ནི་སྦེ་ནངས་པ་གནངས་ཚེ། དེ་དང་བསྟུན་བསྟུན་གྱི་གསརཔ་བཙུགས་དགོ། མ་གཞི་གི་འདི་ཤིང་འདི་གཏུབ་དགོཔ་ཅིག་འབད་དོ་བ་ལགས། ཤིང་གི་ཀར་བོན་ཌའི་ཨོག་སའིཌ་འཐོན་སྦེ་ཨོག་སི་ཇེན་བྱིན་མས་པ། དེ་འབདཝ་ད་ཧེ་མ་ལས་ཡོད་པའི་གི་ཤིང་འབད་བ་ཅིན་མི་བཏུབ་ཟེར་གྱི་སྒྲིག་གཞི་བཟོཝ་མས་ཟེར་ཞུ་ནི་སྦེ། ཨ་ནི་སྒྲིག་གཞི་བཟོ་བའི་སྒང་འབད་ནི་འདི་གིས་ད་ལྟོ་ཐོན་ཏེ་ཐོན་བཅུག་ཟེར། ཐོན་མི་ཤུལ་ཁ་ལུ་དབྱེ་བ་ལེགས་ཤོམ་སྦེ་དཔྱད་བལྟ། ཕོགས་ལེགས་ཤོམ་སྦེ་དཔྱད་བལྟ་ཟེར། ད་འགྲོ་སོང་ལུ་ཕངས་ཏེ་མ་སྡོད། རྒྱལ་སྤྱི་གི་མཁས་མཆོག་ཚུ་དང་གཅིག་ཁར་ཁ་སླབ་སྟེ་གིས་སྦེ་ཁོང་ཆ་ཁྱབ་ལུ་མ་དངུལ་དང་འཐུས་མ་ཕངས་སྦེ་ཕུལ་ཏེ་གིས་སྦེ་སྒྲིག་གཞི་བཟོཝ་ད་ལུ་ལེགས་ཤོམ་སྦེ་བཟོ་ཟེར་བཀའ་གནང་ནི་འདི་གིས་ད་ང་བཅས་ཨ་ནི་བཟོ་དོ་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ནངས་པ་གནངས་ཚེ་ཕར་དོ་ཧ་གི་COP28ནང་ལུ་ང་བཅས་ཀྱི་ཧོངས་ལས་ད་དུ་བཱའི་ལུ་སོ་རི་ལགས། COP28ནང་ལུ་ཌེ་ཌི་ཀེ་ཊེཌ་སྦེ་ཨ་ནི་གི་དོན་ལུ་གསུང་གྲོས་གནང་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ། ཨ་ནི་བཟུམ་སྦེ་ར་ང་བཅས་ནཱ་ལུ་ད་གཙུག་སྡེ་ཅིག་ཡོད་པའི་ཁ་ལས་ཀ་ལའི་མེཊ་ཕཱནཌ་ཟེར་ར་སོ་སོ་སྦེ་བཟོ་ད་པ་ཅིན་ཨ་ནཱ་མ་དངུལ་བཏང་ནི་གི་ཐེབས་ཤུལ་ལས་མ་དངུལ་ཕྱིར་ཚོང་ནང་འདྲེན་འབད་ནི་ལུ་ཕན་ནི་མས་ཟེར་འབད་ནི་དེ་གིས་ཨ་ནི་ཚུ་གཞི་ལེགས་ཤོམ་སྦེ་བཙུགས་དོ་ཟེར་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལུ་ང་གིས་ད་ཅི་ཞུ་དོ་བཟུམ་སྦེ་ད་གསུང་གྲོས་གནམ་མེད་ས་མེད་གནང་ནི་གི་ས་འདི་ལངམ་མས། ལང་སྟེ་འབད་རུང་ར་ད་ལྟོ་ཨ་ནི་ང་བཅས་ཀྱིས་གསུང་གྲོས་གནང་དགོ་མི་གནད་དོན་འདི་ར་ཨི་བོལབ་འབད་ག་ཨིན་ལགས། ཨི་བོལབ་འབད་ག་འབད་ནི་འདི་གིས་ཏེ་ང་བཅས་རྒྱལ་ཁབ་ནང་ཡོད་མི་གི་ཁྱད་ཆོས་ཚུ་ཡང་ཏེ་གསུང་གྲོས་གནང་སྟེ་ར་ཡོད། སྒྲིག་གཞི་བཟོ་སྟེ་ར་ཡོད། རྒྱལ་སྤྱི་གི་ཁྱད་ཆོས་ཚུ་ལུ་ད་ལྟོ་མ་རྩ་མ་ཕངས་མ་ཕུལ་ཏེ་གིས་སྦེ་ང་བཅས་ལུ་ཆ་རོགས་ཞུ་སྟེ་ཡོད། ད་ཨ་ནི་ལས་ཕར་འགྱོཝ་ད་ལུ་ལོ་50ཅིག་གི་ནང་འཁོད་ནང་ར་ལྔ་དང་10ཅིག་གི་ནང་འཁོད་ནང་ར་ཨ་ནི་གིས་འབད་བ་ཅིན་འདི་ང་བཅས་རྒྱལ་ཁབ་འདི་དུས་རབས་21པ་ནང་ལུ་ལེགས་ཤོམ་སྦེ་སྐྱེལ་ཚུགས་པའི་གི་ཏེ་རེ་བ་ལེགས་ཤོམ་སྦེ་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། འབྲུག་མཐུན་སྒྲིལ་ཚོགས་པའི་སྲིད་འཛིན་གོ་སྐབས་ཕུལ་གེ་ལགས། ལགས་སྒོ་མོ་ཁྲེ། ད་ནི་ཀར་བོན་ཊེ་ཌིང་གི་འདི་ད་མ་པ་ད་ནཱ་གསོལ་འདེབས་ཅིག་ཞུ་དགོ་པས། ཏེ་དྲི་བ་ཐད་ཀར་དུ་འབདཝ་ད་རིག་པ་ཨ་ནི་ཚུ་རྗེས་སོར་གནམ་མེད་ས་མེད་འགྱོ་མི་བཏུབ་པས་ས་ལགས། ཏེ་ཨ་ནི་འབདཝ་ད་སྒོ་མོ་ཁྲེ་ལགས། ག་ཅི་སྨོ་ཟེར་བ་ཅིན་ཏེ་ནཱ་རྩིས་རྒྱག་ཅིག་ཁར་ལྷོད་དོ་བཟུམ་སྦེ་ཏེ་དྲི་བ་ཕར་དྲིས་ལན་འབདཝ་ད་ཨ་ཙི་ཙི་ཏེ་འདི་འདྲ་ཡང་མི་ཆགས་ལགས། ད་ཨ་ནི་འབདཝ་ད་ང་ར་གསོལ་འདེབས་ཅིག་ཞུ་གེ། ད་ཨ་ནི་འདི་གནམ་མེད་ས་མེད་ང་བཅས་ར་ཁག་ཆེ་དྲགས་ཅིག་མས། ད་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་འབད་བ་ཅིན་ཨ་ནི་སན་ནོ་མིགསི་ནང་ལུ་འབྱུང་བ་བཞི་མེན་མོ་དབང་པོ་ལྔ་ནང་ཚུད་པས་ལགས། ཨ་ནི་རང་བཞིན་གནས་སྟངས་ནང་ལུ། ད་ང་བཅས་ཀྱིས་འབད་བ་ཅིན་ཨི་ཀོ་ནོ་མིག་ཌིཔ་ལོ་མེ་སི་ཏེ་ད་ཕྱི་འབྲེལ་གྱི་འདི་ང་བཅས་སྲིད་བྱུས་ནང་མ་ཚུད། དེ་འབདཝ་ད་ཨི་ཀོ་ནོ་མིག་ཌིཔ་ལོ་མེ་སི་དཔལ་འབྱོར་གྱི་ཏེ་ཕྱི་འབྲེལ་གྱི་སྲིད་བྱུས་འདི་ཚུད་ཅི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་དེ་ནང་དེ་གཉིས་ལས་གི་རིན་ཕའི་ནན་སིང་དང་ཀར་བོན་ཊེ་ཌིང་གི་འདི་ཨ་ཙི་མི་འདྲ་ལགས། ཀར་བོན་ཊེ་ཌིང་འདི་ང་བཅས་ཧེ་མ་ལས་ད་ལོ་ལས་འབད་ད་ག་ཚོད་ལས་འབད་ཏེ་ནཱ་ལས་ད་ལྟོ་གསུང་དོ་བཟུམ་སྦེ་ར་དེ་གིས་གནམ་མེད་ས་མེད་ཅིག་མགུ་འཐོམ་མི་ཚུགས་པས་ལགས། ད་ང་བཅས་ཀྱིས་འབད་བ་ཅིན་ཨ་ནི་གི་རིན་ཕའི་ནན་སིང་འདི་འབད་བ་ཅིན་ཡོདཔ་ཅིག་ཐེར་འབུམ་ཌོ་ལར་1འདི་སྦང་ཚུགས་པའི་གི་ང་བཅས་ཁས་བླངས་གསལ་བསྒྲགས་ནང་ཚུད་ཅི་ཟེར་ཞུ་ནི་སྦེ་ཨིན། ཏེ་ཟླ་བ་ད་གཅིག་འདི་ང་བཅས་ར་གི་དྲི་བ་ད་ཅི་བཀོད་དེ། ད་འདི་ང་བཅས་དབང་པོ་ལྔ་མས། འབྱུང་བ་བཞི་ལས་བརྟེན་ཏེ་འབད་བ་ཅིན་ས་ལས་བརྟེན་ཏེ་ས་གཏེར་མས། ཆུ་ལས་བརྟེན་ཏེ་གི་གློག་མེ་མས། དེ་གཉིས་ཁ་འཐབ་པའི་ངང་ལས་པ་ས་ཁ་བཟོ་སྐྲུན་གྱི་འཕྲུལ་ཁང་འདི་ཚུད་པའི་ངང་ལས་དོ་རུང་ང་བཅས་ཀྱིས་མར་ལས་འབྲས་བུ་ཐོན་མས་ལགས། ད་ཨ་ནི་འབདཝ་ད་རྒྱལ་ཁབ་ཡར་རྒྱས་འགྱོ་དགོཔ་གོང་འཕེལ་གྱི་ས་གོ་ནང་ལྷོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་སྤྱི་ནང་མཇལ་བལྟ་འབདཝ་ད་ལུ་མང་ཉུང་ར་ང་བཅས་ར་གི་བཟོ་སྐྲུན་འཕྲུལ་ཁང་ནང་ལས་ང་བཅས་ར་གི་ནང་འདྲེན་ལགས། GDP contribution་20%དགོ་པས་ལགས། མེན་ཨ་ཙི་ཞུ་དགོ་པས་ལགས། མེན་ལགས། ཨ་ནི་སྒྲིག་གཞི་དང་འཁྲིལ་དགོ་པས་ལགས། ལགས། ནཱ་གི་གོ་སྐབས་འདི་ལྟ་མ་ཕུལ་ནི་ལགས། གསལ་བཤད་གནང་ནི། ནཱ་ད་ལྟོ་གི་གོ་སྐབས་འདི་དྲི་བ་བཀོད་ནི་ཨིན་ལགས། ལགས། དྲི་བ་ཐད་ཀར་ནཱ་དཔལ་འབྱོར་གྱི་ཏེ་ད་ཤེས་ཚད་ལུ་གཞི་བཞག་ཞིནམ་ལས་དེ་གི་གསལ་བཤད་གོ་སྐབས་ནཱ་གིས་བཞེས་ད་པ་ཅིན་ཨ་ནི་ལགས། ལས་རིམ་གྱི་སྒྲིག་གཞི་གིས་འདྲ་མི་ཆགས་ཞུ་ནི་ལགས། ད་དོགས་པ་དང་དྲི་བ་རེ་ཞུ་ནི་འབད་བ་ཅིན་གོ་སྐབས་ཕུལ་གེ། མེད་པ་ཅིན་གོ་སྐབས་གཞན་ལུ་ཕུལ་ནི་ལགས། ད་ཨ་ནི་དྲི་བ་འདི་ཅིག་ཐད་ཀར་དུ་ཨ་ནི་ལགས། ད་ཅི་ཨ་ནི་ང་བཅས་ཕུན་ཚོགས་གླིང་ལས་ནཱ་ཆུ་ཟོམ་ཚུན་ཚོད་ཀྱི་ཨ་ནི་རོབ་ཝེ་གི་ཏེ་ལས་སྡེ་ཅིག་འབད་བ་ཅིན་དེ་ནང་ལུ་གནམ་མེད་ས་མེད་ཀྱི་གོ་སྐབས་སྦོམ་འདུག། ཏེ་ཨ་ནི་ཅིག་ནཱ་གིས་ག་དེ་སྦེ་གཟིགས་ཅི་ག་ཟེར་ཨ་ནི་ཞུ་ད་ནི་མས། ཨ་ནི་གསུང་གནང་ལགས། ལགས། ད་དེ་སློབ་དཔོན་འཆི་མེད་ཀྱི་སྒྲིག་དང་བསྟུན་དགོ་པ་ཅིན་ཕུན་ཚོགས་གླིང་ལས་པ་ས་ཁ་འབད་རུང་ཕུན་ཚོགས་གླིང་འབད་རུང་ཅིག་ལས་ནཱ་ཆུ་ཟོམ་ཚུན་ཚོད་ཀྱི་རོབ་ཝེ་བཙུགས་དགོ་པ་ཅིན་ད་རོབ་ཝེ་དང་ཕུ་གི་ལུགས་སྲོལ་སྦེ་མར་ཁུ་བཙུགས་ཏེ་གི་སྦེ་མར་ཁུ་བླུགས་ཏེ་གི་སྦེ་འབད་དགོ་པ་ཅིན་དེ་ཀར་བོན་ཊེ་ཌིང་ནང་མི་ཚུད་ཡོད་ཟེར་ཞུ་ནི་སྦེ། ད་རེས་ནངས་པ་ཡོདཔ་ཅིག་ཧ་ལམ་དེ་བཟུམ་མའི་གི་ཀམ་པ་ནི་ད་སྒོ་བསྡམ་བསྡམ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལས་ང་བཅས་ར་གློག་མེ་ལག་ལེན་འཐབ་སྟེ་གི་སྦེ་འབད་བ་ཅིན་ཏེ་གོ་སྐབས་ཅིག་མཇལཝ་མས་ཟེར་ཞུ་ནི་སྦེ། ཧའི་ཌྲོ་ཇེན་གྱི་ཨེ་ནར་ཇི་ལག་ལེན་འཐབ་སྟེ་གི་སྦེ་འབད་བ་ཅིན་གོ་སྐབས་ཅིག་མཇལཝ་མས་ཟེར་ཞུ་ནི་སྦེ། ད་ཨ་ནི་ཧེ་མ་ལས་ར་ང་བཅས་ཀྱིས་ཞུ་ཡི་ལགས། ང་ར་ལྕང་གླིང་མི་ཐང་གི་རྒྱལ་ཡོངས་ཀྱི་གསུང་བཤད་ཅིག་ནང་ལུ་ཡང་ང་གིས་དེ་སྦེ་ར་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཤར་དང་ནུབ་ཀྱི་བར་ན་ལུ་ཤར་དང་ནུབ་ཀྱི་བར་ན་ལུ་ཏེ་ད་ཧའི་སི་པིཌ་རེལ་ཅིག་ནཱ་ཏེ་བཙུགས་རན་ནུག་ཟེར། ཧའི་སི་པིཌ་རེལ་ཅིག་བཙུགས་ད་པ་ཅིན་ང་བཅས་ར་ནཱ་ལས་ཕར་ལུ་ལགས། ད་ཨ་ནི་གོ་སྐབས་འདུག་ཞུ་ནི་སྦེ་ཨིན་ལགས། ལྟ་བཤལ་གྱི་དོན་ལུ་འབད་བ་ཅིན་སྤ་རོ་དང་ཐིམ་ཕུག་གི་བར་ན་ཅིག། ཚོང་འབྲེལ་གྱི་དོན་ལུ་འབད་བ་ཅིན་ལུང་ཕྱོགས་འདྲ་མཉམ་གྱི་དོན་ལུ་འབད་བ་ཅིན་ཐིམ་ཕུག་དང་བཀྲ་ཤིས་འཁྱིལ་བར་ན་ཅིག། དེ་ལས་བྱང་དང་ལྷོ་གི་བར་ན་འབད་བ་ཅིན་ཏེ་ཐིམ་ཕུག་དང་ཕུན་ཚོགས་གླིང་གི་བར་ན་ཅིག་འོས་འབབ་ཅིག་ལེགས་ཤོམ་སྦེ་ཡོད་ཟེར་ཞུ་ནི་སྦེ། ད་ཀར་བོན་ཊེ་ཌིང་ནང་བཙུགས་དགོ་པ་ཅིན་ཨ་ནི་རོབ་ཝེ་འདི་གི་ཨིན་ཇིན་འདི་ལུ་རག་ལས་འོང་ཟེར་ཞུ་ནི་སྦེ། ཨ་ནཱ་བླུགས་མི་གི་སྣུམ་འདི་ལུ་རག་ལས་འོང་ཟེར་ཞུ་ནི་སྦེ་ཨིན་ལགས། མར་ཁུ་ཌི་ཟེལ་དང་པེ་ཊོལ་འབད་བ་ཅིན་ཏེ་དེ་དང་གཅིག་ཁར་ཧ་པ་དང་ཕྱེན་བཟུམ་སྦེ་ཡར་འགྱོ་འོང་ཟེར་ཞུ་ནི་སྦེ་ལགས། ལགས། བཀའ་དྲིན་ཆེ་ཞུ་ནི་ལགས། ད་དེ་ནང་ལུ་ང་བཅས་ཀྱི་ཀར་བོན་ཊེ་ཌིང་ཟེར་མི་འདི་དོན་ཚན་གསརཔ་ཅིག་ཨིན་མས་ཟེར་ག་ར་གིས་མཁྱེན་ཡི་ལགས། གསརཔ་འདི་གསརཔ་མེན་ནུག་ག་གིས་མ་ཤེས་པར་བཞག་དོ་འདྲཝ་ཅིག་འབད་བ་ཅིན་ཐབས་ཤེས་དང་གནས་སྐབས་རིག་པ་འདི་ཚུ་རྗེས་སོར་འབད་མི་ཚུགས་ནི་མས་པ་ལགས། དེ་གི་ངོ་སྤྲོད་ཅིག་ཕུལ་དཔ་འདྲཝ་ཅིག་ཝའི་ཨ་ནི་བཟུམ་ཅིག་འདུག་མནོ་ཡི་ག་ལས་གཞན་མི་འདི་ཚུ་གིས་ཨ་ཙི་རེ་ཐབས་ཤེས་བརྩམས་ཞིནམ་ལས་གློག་མེ་དང་ལྟ་བཤལ་རྐྱངམ་ཅིག་ར་ཐུགས་གཏད་དེ་སྦེ་མི་བཞུགས་ནི་མས་མནོ་ཡི་གོ་སྐབས་འདི་བཏོན་ཏེ་སྦེ་དོན་ཚན་དེ་སྦེ་ཚུད་ཚུདཔ་འོང་ནི་མས་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་དོ་ཞུ་གེ་ལགས། ལགས། ད་འབྲུག་མཐུན་སྒྲིལ་ཚོགས་པའི་གི་སྲིད་འཛིན་ལུ་ དྲི་བ་གི་གདམ་ཁ་མ་ཕུལ་རུང་བཏུབ་པས། དྲི་བ་གོ་རིམ་སྦེ་འབདཝ་ད་ལུ་དྲི་བ་ལྔ་པ་འདི་མས་ལགས། ད་དམིགས་བསལ་གྱི་གདམ་ཁ་ཕུལ་དགོཔ་མིན་འདུག། གདམ་ཁ་ཟེར་རུང་གཅིག་ར་ཨིན་ལགས། ཏེ་ལྔ་པ་འདི་ཁ་ཕྱེ་གནང་ཞུ་ཡི་ལགས། ལགས། ད་ནཱ་གིས་ལེགས་ཤོམ་སྦེ་ར་གཟིགས་ཅི་ག་མ་ཤེས་ལགས། བཅོས་རིག་ལག་ལེན་དང་དཔལ་འབྱོར་བདེ་སྒྲིག་ལགས། བཀའ་དྲིན་ཆེ། ད་འདི་ཐད་ཀར་དུ་ང་བཅས་ར་གི་ དུས་ཚོད་ཨ་ཙི་ཙི་ང་བཅས་ཀྱིས་ཨ་ནི་འདི་འབདཝ་ད་ལུ་ལྟ་མ་ནཱ་གི་དུས་ཚོད་ཐེབས་འགྱོ་ནི་དང་ཆད་ནི་གི་ཉེན་ཁ་ཡོད། ཨའི་ཚར་གཅིག་ཡར་ལས་ཡར་སོང་ཅིག། དེ་ལས་ང་བཅས་ཀྱིས་ད་འགོ་བཙུགས་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་འདི་ཐད་ཀར་དུ་ང་བཅས་ར་གི་བོ་ལོག་ཅེན་དང་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཨ་ནི་གི་སྐོར་ལས་མས་ཟེར་ཞུ་ནི། ད་ད་རེས་ང་བཅས་ར་གི་དེང་སང་འདི་དང་ཏེ་མ་འོངས་པའི་དུས་ལུ་འདི་ཏེ་ད་ཅི་ནཱ་གོང་ལས་ཞུ་གནང་སྟེ་འདི་མེད་ཐབས་མེདཔ་ཅིག་རྩ་དང་སྤུ་ལས་ཨིན་ཟེར་ཞུ་ནི་མས། དེ་གིས་འབད་ཞིན་ན་ང་བཅས་ར་གི་སན་ནོ་མིགསི་ནང་ལུ་འབད་ས་ཅིག་རུང་འབྱུང་བ་བཞི་འདི་ས་ཆུ་མེ་རླུང་ཨིན་པས། དེ་འབདཝ་ད་དབང་པོ་ལྔ་ནང་ལུ་གཅིག་ང་ད་ཅི་གོང་ལས་ཞུ་ཡི་གཅིག་ཨ་ནི་ལགས། ང་བཅས་ར་ཌི་ཇི་ཊལ་ཊེཀ་ནོ་ལོ་ཇི། ད་ཨ་ནི་ནང་ལུ་ཐད་ཀར་དུ་ཨེ་ཨའི་དང་བོ་ལོག་ཅེན་འདི་ཚུད་པས་ཟེར་ཞུ་ནི། ད་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ཨེ་ཨའི་འདི་ང་བཅས་ཀྱིས་ད་ཅིག་འབད་བ་ཅིན་ཏེ་ད་ད་ལྟོ་ཚུན་ཚོད་འདི་ང་བཅས་ཀྱིས་གནམ་མེད་ས་མེད་འབྲེལ་བ་མ་འཐབ་པས། ད་ནཱ་ལས་ཕར་ལུ་ང་བཅས་ཀྱིས་ག་ཏེ་གི་འཐབ་ཚུགས་པས་ཟེར་བ་ཅིན་ཏེ་གཅིག་ང་བཅས་ར་གི་སློབ་ཁང་ནང་ལུ་འཐབ་ཚུགས་ལགས། གནམ་མེད་ས་མེད་དེ་གིས་ཁེ་ཕན་སྦོམ་འགྱོ་ཡི་དེ་གིས། དེ་ལས་གཅིག་ང་བཅས་ཀྱིས་ག་ཏེ་འཐབ་ཚུགས་ཟེར་བ་ཅིན་ང་བཅས་ར་གི་གཡུས་ཁ་ལས་ཕར་སོ་ནམ་ཞིང་ལམ་གྱི་ལཱ་ནང་ཡང་གནམ་མེད་ས་མེད་ཁེ་ཕན་སྦོམ་ཡོད་ལགས། དཔྱེ་འབད་བ་ཅིན་ད་རིས་ནངས་པ་གི་མར་ད་ང་བཅས་ར་ཨའི་ཊི་པཱརཀ་ཟེར་མི་བ་སྦེ་ས་ལུ་མར་ལུ་བྱོན་བལྟཝ་འདྲཝ་ཅིག་འབད་བ་ཅིན་མར་ལུ་པེ་སུ་བརྒྱ་ལྷག་སྦེ་ཡོད་ལགས། ཁོང་གིས་ལཱ་འདི་ག་ཅི་འབད་དོ་ཟེར་བ་ཅིན་ཀོ་པི་གི་པར་བཏབ་བཏབ་ད་དེ་ནང་ལུ་ཀོ་པི་འབུབ་འདི་ཚུ་ར་ཁོང་གྱངས་ཁ་རྐྱབ་སྟེ་འོང་ལགས་ནཱ་ལུ། ད་ཨ་ནི་མེ་ཤིན་ལར་ནིང་ཟེར་ལགས། དེ་བཟུམ་སྦེ་ང་བཅས་ར་གི་རོགས་གཡུས་ཁ་ལས་ཕར་ས་གོ་ནང་ལུ་ཏེ་ཕར་ཕྱི་རྒྱལ་ཁབ་ལུ་འབདཝ་ད་མི་རློབས་འདི་བཀོད་མི་ལས་བརྟེན་ཏེ་གིས་འབད་ཞིན་ན་ཨེ་ཨའི་འདི་གིས་ཨ་ནི་ང་བཅས་ར་གི་ལྕང་ལ་གི་རྐྱབ་ནི་གི་ཨ་ནི་ཇ་ཡི་འདི་ཨ་ནི་ཨེ་ཨའི་གིས་གཡུག་ཡི་ལགས། ཏེ་ད་འདི་མ་པ་གཞན་གྱིས་འདི་ཧ་ལས་སི་སི་འདུག། ཏེ་ག་དེ་སྦེ་གཡུག་གཡུག་མ་གཡུག་ཨིན་ན་སྨོ། དེ་གིས་གཡུག་མ་ངོ་ཤེསཔ་འདྲས་ཟེར། ད་ཨ་ནི་ཊེཀ་པཱརཀ་ནང་ཨ་ལུ་ཚུ་གིས་ལཱ་ཨ་ནི་འབད་དོ་ལགས། ཨ་ནི་གཡུག་མ་འདི་ཁོང་གིས་བདག་འཛིན་འབད་ཞིན་ན་ཁོང་གི་པར་ནང་ཨ་ནི་ལུ་པར་ནང་ལུ་ངོ་རྟགས་བཀལ་མི་འདི་ཨ་ནི་གཡུག་མ་ཁོང་གིས་ཤེས་དགོ་ལགས། མེ་ཤིན་གྱིས་མི་ཤེས་པས་ལགས། ཝའི་ཨ་ནི་འདི་གཡུག་མ་མས། ཨ་ནི་འདི་ཤོ་ཅུམ་མས་ཟེར་ཨ་ནི་ཁོང་གིས་འབྲེལ་བ་འཐབ་དེ་ནང་ལུ་བཀལ་ཡི་ང་ལས་ཏེ་དེ་ལས་ཨ་ནི་ཨེ་ཨའི་འདི་གིས་ཨ་ནི་འཕྲུལ་ཁང་ནང་བཙུགས་པའི་ང་ལས་ཏེ་ཤུལ་མ་ལུ་ཁོ་མར་ལྕང་ལ་རྐྱབ་ས་ལུ་བཏང་མི་ང་ལས་ཏེ་འཕྲུལ་འདི་གིས་དེ་ལས་ཤོ་ཅུམ་འབད་འབད་འབད་རུང་ཨ་རི་འདི་ཚུ་དེ་ལས་ང་བཅས་ར་ཇ་འདི་ཚུ་མ་པ་ལས་མི་དྲོ་ལགས། ཨ་ནི་ཧ་ལས་སི་སི་ཡོད་ལགས། ཨ་ནི་གཅིག་འདི། གཉིས་པ་དེ་ཁར་སོངམ་ད་ཨེ་ཨའི་འདི་ག་ཏེ་ག་ཏེ་ང་བཅས་ར་གིས་ད་འབད་ཚུགས་ཟེར་བ་ཅིན་ང་བཅས་ར་གི་གསོ་བའི་ནང་ལུ་གནམ་མེད་ས་མེད་ཕན་ཐོགས་སྦོམ་ཡོད་ལགས། དེ་ག་དེ་སྨོ་ཟེར་བ་ཅིན་དཔྱེ་འབད་བ་ཅིན་ཨེ་ཨའི་གི་འཕྲུལ་ཁང་ཅིག་ང་བཅས་ཀྱིས་ད་དཔེར་ན་ང་བཅས་ར་གི་ཏེ་ད་གསང་སྤྱོད་ནང་ཡོད་མི་སྨོ་ཤིག་ལགས། ཆབ་གསང་གི་ཨ་ནི་ཨ་ནཱ་ལས་མར་ཨ་ནཱ་བཙུགས་དཔ་འདྲཝ་ཅིག་འབད་བ་ཅིན་ཨ་ནི་གིས་བདའ་འཐེན་འོང་ལགས། ཝའི་ཐིམ་ཕུ་ཁྲོམ་ཁ་ལུ་ད་འབདན་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་ཆབ་གསང་ནང་ལུ་ཏེ་ད་མ་འདྲཝ་སྦོམ་ཅིག་འདུག་སྨ་རེ། འབུཔ་འབད་རུང་མ་འདྲཝ་ཅིག་འདུག། དྲིམ་འབད་རུང་མ་འདྲཝ་ཅིག་འདུག། ད་ཨ་ནི་ཁ་ལས་ཨེ་ཨའི་གིས་བདའ་སོང་ལགས། ཝའི་ད་ཨ་ནཱ་འབད་བ་ཅིན་ང་བཅས་ཐིམ་ཕུ་སྡོད་མི་གི་མི་འབུམ་ཕྱེད་དང་གཉིས་འདུག། ཁོང་གིས་འདི་ནད་གཞི་མང་ཤོས་ར་ཨ་ནཱ་ཐོན་དེས་མས་ཟེར། ཨ་ནི་གིས་གནམ་མེད་ས་མེད་ཕན་ཐོགས་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་སྨན་ཁང་ནང་འགྱོ་ཡི་ང་ལས་ཕར་ནང་ལུ་ཏེ་ད་ང་བཅས་གཙང་མ་ཚུ་འབད་འབད་བ་ཅིན་ནད་གཞི་ཁྲིག་ཁྲི་བདའ་མི་ཚུགས་ལགས། ཏེ་མ་པ་བདའ་ཤ་འདི་ཏེ་ནཱ་ལས་ཕར་ཏེ་རུང་མ་བཏུབ་བཏུབ་སྦེ་ཅེཀ་རྐྱབ་འབད་འབད་མ་པ་བདའ་སོང་སྟེ་ད་ཅི་ནཱ་ལས་ཞུ་གནང་དེས་ལགས་གཙོ་འཛིན་གྱིས། ད་ཨ་ནི་འབདཝ་ད་ལུ་ཨེ་ཨའི་གིས་ད་ཨ་ནི་ནི་ཤེས་རིག་ནང་ལུ་ག་དེ་སྦེ་ཕན་ཐོགས་ཡོད་ཟེར་བ་ཅིན་ད་ལྟོ་ང་བཅས་ག་ར་གིས་སློབ་དཔོན་འདི་ཚུ་དགོངསམ་ཞུ་འགྱོཝ་མས་ཟེར་ཚ་གྱང་ལང་དོ་ལགས། ཨ་ནཱ་ཨེ་ཨའི་གིས་ཕན་ཐོགས། ག་ཅི་སྨོ་ཟེར་བ་ཅིན་སློབ་དཔོན་བཀོ་གེ་ང་ལས་ཁོང་ལཱ་ཁག་བཏང་ལགས། ཨའི་ཌབ་ལིའུ་པི་ནང་མ་གཏོགས་མི་འདི་ར་ཨ་ནི་མས་པ་ལགས། སེ་ཊར་ཌེ་ཨོཕ་དགོ་མི་འདི་ཨ་ནི་མས། ང་བཅས་ཁས་བླངས་གསལ་བསྒྲགས་ནང་ཡོད་ལགས། ག་ཨིན་ན་འདུག། སེ་ཊར་ཌེ་ཨོཕ་ཕུལ་གེ་ཟེར། དེ་འབདཝ་ད་ལུ་དེ་ནང་ལུ་དེ་ཚུ་གི་པི་ཚུ་ལུ་མི་ཉན་ལགས། ག་ཅི་སྨོ་ཟེར་བ་ཅིན་ཨེ་ཨའི་བཙུགས་དགོ། ཨེ་ཨའི་འདི་ག་དེ་སྨོ་ཟེར་བ་ཅིན་སློབ་དཔོན་གྱིས་འུ་སྡུག་མི་འདི་ཨེ་ཨའི་བཙུགས་པའི་ང་ལས་འུ་མི་སྡུག་ལགས། དེ་ཕར་སློབ་ཕྲུག་འདི་གིས་ཕར་ཤེས་ཚད་དང་བསྟུན་ཏེ་གིས་འབད་ཞིནམ་ལས་ཨེ་ཨའི་འདི་གིས་བྱུང་ཝའི་དྲི་བ་ཅིག་དྲིས། ཁོ་གིས་ལན་ཅིག་རྐྱབ་སྦེ་ཁོ་གནམ་མེད་ས་མེད་ཅིག་འདི་མི་ཤེས་པས་མས་ཟེར་བ་ཅིན་དོ་རུང་ཨེ་ཨའི་གི་ཨལ་གོ་རི་དམ་ནང་བཙུགས་འབད་ཞིནམ་དོ་རུང་དྲི་བ་དེ་བ་ཁག་ཅིག་དྲི་འོང་། ཁོ་གནམ་མེད་ས་མེད་འགྱོ་མི་བཏུབ་པས་མནོ་བ་ཅིན་ཨལ་གོ་རི་དམ་བཙུགས་ཅིག་དེ་བ་དྲི་བ་ཨ་ཙི་མང་སུ་ཅིག་གནམ་མེད་ས་མེད་ལཱ་མ་ཁག་ཅིག་དྲིས་སྦེ་འབད་ཞིནམ་ལས་གནམ་མེད་ས་མེད་འགྱོ་བཏུབ་ཟེར། ད་བོ་ལོག་ཅེན། བོ་ལོག་ཅེན་འདི་མ་པ་ཏེ་ནཱ་བུ་གིས་ད་ཅི་གོང་ལས་ཞུ་དེ་ཀྲིབ་ཊོ་ཀ་རེན་སི་ཨ་ནི་བོ་ལོག་ཅེན་ཨིན་ལགས། དེ་བ་ཡང་ལྷག་སྦེ་ང་བཅས་ར་གིས་ནཱ་དེང་སང་ལུ་ཕྱག་ལཱ་ཞུཝ་ད་ལུ་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ད་ལྟོ་གོང་འཕེལ་འགྱོ་བའི་གི་རྒྱལ་ཁབ་ཨིན་ལགས། ཨ་ནི་འབདཝ་ད་མཁོ་ཆས་གཞི་རྟེན་གྱི་རྒྱལ་ཁབ། ལས་སྡེ་གི་རྒྱལ་ཁབ། པྲོ་ཇེཀཊ་ཨི་ཀོ་ནོ་མི་གནམ་མེད་ས་མེད་ཀྱི་ལཱ་ཡོད་ད་ལྟོ། ཏེ་ཨ་ནཱ་ལུ་ཅིག་འབད་བ་ཅིན་ཊེན་ཌར་གྱི་གནམ་མེད་ས་མེད་མགུ་འཐོམས་ཏེ་སྡོད་ཡོད་ད་ལྟོ་ལགས། གཞུང་གཡོགཔ་ག་འབད་རུང་ར། དེ་ནང་ལུ་ཟླཝ་གསུམ་ཚུ་རེ་ང་བཅས་ར་གིས་དུས་ཚོད་བརླག་དགོ་པས་ལགས། ད་བོ་ལོག་ཅེན་འདི་ག་འགྱོ་བ་ཅིན་ད་ཅི་ང་བཅས་ངན་ལྷད་ཀྱི་ཟེར་གསུངས་དེས་པ་ལགས། བོ་ལོག་ཅེན་གྱིས་ངན་ལྷད་བཀག་ཚུགས་ལགས། ད་རུང་རྒྱལ་ཁབ་གཞན་ཁར་འབད་བ་ཅིན་མང་ཤོས་ར་ཁག་འབག་གི་ལཱ་འདི་ཚུ་བོ་ལོག་ཅེན་གྱིས་སྦེ་འབདཝ་མས་ལགས། དེ་ནང་ཨེ་ཀའུན་ཊེནཊ་མི་དགོ་པས་ལགས། པྲོ་ཇེཀཊ་ཨིན་ཇི་ནིར་མི་དགོ་པས་ལགས། ག་ར་བོ་ལོག་ཅེན་གྱིས་སྦེ་འབད་དོ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་བོ་ལོག་ཅེན་འདི་གིས་གནམ་མེད་ས་མེད་དྭངས་གསལ་གྱི་ཐོག་ལས་འགྱོ་བཏུབ་ལགས། བོ་ལོག་ཅེན་འདི་ནང་ལུ་ང་བཅས་ར་གི་སྙན་ཞུ་འདི་ཚུ་ཕར་བཙུགས་ད་པའི་སྒང་ལས་དེ་ལོག་སོར་མི་ཚུགས་ལགས། དེ་ལོག་འགྱོ་ཤོག་གུ་སོར་དོ་བཟུམ་སྦེ་སོར་ལག་མཐིལ་ཐེབས་རྐྱབ་ཕར་ཨ་ནི་སྦེ་འབད་ར་མི་ཚུགས་ལགས། ཀྲིག་ཀ་རྐྱབ་སྦེ་འབད་མི་ཚུགས། བོ་ལོག་ཅེན་འདི་སྒང་ལས་ད་ལྟོ་འབད་བའི་སྒང་ལས་དྭངས་གསལ་ཁ་ཐུག་གནམ་མེད་ས་མེད་འགྱོ་བཏུབ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་འབྲུག་མཐུན་སྒྲིག་ཚོགས་པ་ཁ་ཐུག་ལས་ང་བཅས་ཀྱིས་དེ་ནང་ལུ་ཨ་ནི་འཕྲུལ་རིག་དབང་པོ་ལྔ་ལུ་གནམ་མེད་ས་མེད་དེང་སང་གི་ཁག་ཆེ་ཤོས་འདི་བཙུགས་ཏེ་གིས་འབད་ཞིན་ན་པྲོ་ཇེཀཊ་ཨི་ཀོ་ནོ་མི་ཨེཀཊ་ཟེར་ཨ་ནི་ཐད་ཀར་དུ་ང་བཅས་ཀྱིས་ཁས་བླངས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། དུས་ཚོད་ནང་འཁོད་ནང་ར་གསུང་གནང་ཡི་ཞུ་གེ་ལགས། ད་ནི་དོན་ཚན་AI ལགས། རྒྱལ་ཁབ་ཀྱི་འགྱུར་བ་དང་འཛམ་གླིང་ནམ་ནངས་མི་གི་དུས་ཚོད་དང་འཁྲིལ་བའི་གི་དོན་ཚན་ཨིནམ་སྦེ་ང་ར་གིས་ཧ་གོ་ཡི། ད་དེ་གུ་གཞི་བཞག་སྟེ་སྦེ་ཞུ་གེ་ཞུ་ནི། ནཱ་གིས་འགྲེལ་བཤད་མ་བཏུབ་བཏུབ་སྦེ་གནང་དེས་ལགས། ཕན་ཐོགས་ཡང་ལེ་ཤ་སྦེ་གསུངས་དེས་ལགས། ད་དཔེ་ཅིག་གསུང་དགོ་ནི་མས་ལགས། རྒྱལ་ཁབ་ག་དེ་ཟེར་མི་འདི་གིས་ཨ་ནི་ལག་ལེན་འཐབ་སྟེ་གིས་སྦེ་དཔལ་འབྱོར་ལུ་ལྷན་ཐབས་བྱུང་སྟེ་གིས་སྦེ་རྒྱལ་ཁབ་འདི་སྒྲིང་སྒྲིང་འགྱོ་ནུག་ག། ཨ་ནི་ལུ་གཞི་བཞག་སྟེ་ང་བཅས་དཔེ་བལྟ་དགོ་ནི་མས་པ་ལགས། ཨི་ཟི་རལ། སིང་ག་པོར། ཀོ་རི་ཡ། སུའི་ཛར་ལེནཌ། ལགས། ད་ཕན་ཐོགས་ནུག་ལགས། རྒྱལ་ཁབ་ལེ་ཤ་ཅིག་མཚན་བཏོན་ཏེ། ཕན་པ་དང་གནོད་པ་འདི་ཡོདཔ་ཅིག་ཨ་ནི་སྦེ་ཆུ་དང་ཨོམ་བཟུམ་སྦེ་འགྱོ་བའི་གི་ཉེན་ཁ་ཡོད་པ། ཉེན་ཁ་ག་ཅི་ནུག་གོ་ལགས་དེ་ཚུ་ནང་ལགས། ད་ཉེན་ཁ་འདི་མ་པ་འདི་ཏེ་ད་ནཱ་ད་དྲག་ཤོས་ཌོག་ཊར་ནཱ་བཞུགས་ནུག། ཏེ་ད་ཨོ་པ་རེ་ཤཱན་རྐྱབ་ད་གི་ཨ་ནི་གྱི་ཅུང་འདི་ཅོག་ར་གཅིག་ལགས། གྱི་ཅུང་འདི་ང་བཅས་ཀྱིས་བཅོ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་མི་ཨེ་བསད་ཚུགས་ལགས། ཏེ་དེ་གིས་ལེགས་ཤོམ་སྦེ་བཅོ་འདྲཝ་ཅིག་འབད་བ་ཅིན་མི་སྲོག་སྐྱབས་འབད་ཚུགས། ཏེ་ཅོག་ར་གཅིག་ཟེར་ཞུ་ནི། ཨེ་ཨའི་འདི་བཅོ་དགོཔ་འདྲཝ་ཅིག་འབད་བ་ཅིན་དེ་བཅོ་མི་འདི་ང་བཅས་ར་གིས་མནོ་བསམ་ལེགས་ཤོམ་སྦེ་བཏང་འབད་དགོ་ལགས། ཉེན་ཁ་ཟེར་རུང་ར་ད་གཅིག་འདི་ཨེ་ཨའི་འདི་གིས་འབད་ཞིན་ན་ང་བཅས་ཀྱིས་བདག་འཛིན་ལེགས་ཤོམ་མ་འབད་བ་ཅིན་ལས་འདི་གནམ་མེད་ས་མེད་ཕྱུགཔོ་གཅིག་དང་གཉིས་ཀྱི་ལག་པར་ཚུད། རྒྱལ་ཁབ་བཀྲ་མ་ཤིསཔ་གཅིག་དང་གཉིས་ཀྱི་ལག་པར་ཚུད་པ་ཅིན་མེན་སྐྱེ་ས་སྦོམ་སྐྱེ་ནི་ཉེན་ཁ་ཡོད་ཨེ་ཨའི་འདི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཉེན་ཁ་འདི་ཡོད། དེ་འབདཝ་ད་ཏེ་ད་ང་བཅས་ཀྱིས་ལྟ་ཞིནམ་མས་ཟེར་ལྟ་ཞིནམ་ད་འབོབ་འགྱོ་ཟེར་ཏེ་ལྟ་མ་ཞིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་གནམ་མེད་ས་མེད་མགྱོགས་པ་འགྱོ་མི་ཚུགས་ལགས། ཨ་ནི་འབདཝ་ལས་བརྟེན་ཏེ་དེ་འདི་འབད་ར་འབད་དགོ་ཟེར་ཞུ་ནི་ཨིན། ད་ཉེན་ཁ་འདི་འདི་ག་དེ་སྦེ་སེལ་ནི་སྨོ་ཟེར་བ་ཅིན་ཏེ་ད་ལྟོ་ཨི་ལོན་མཱསཀ་གིས་འབད་དོ་ལགས་ཁོ་གིས། ཨི་ལོན་མཱསཀ་གིས་གུ་གཱལ་ནང་ལས་དགོངསམ་ཞུ་མི་གི་དེ་ནང་གི་ཁྱད་ཆོས་གཉིས་གསུམ་ཅིག་ཏེ་ཨ་ནི་ནཱ་གིས་གསུངས་མི་ཉེན་ཁ་འདི་ལུ་འདྲོག་སྟེ་གིས་ཁོང་དགོངསམ་ཞུ་ཡི་ལགས། ཝའི་ད་མེན་ཨ་ནི་སྦེ་ང་བཅས་ལཱ་ཁག་ཅིག་མས་སྨ་རེ། ད་དེ་ནང་ལུ་ང་བཅས་ཀྱིས་དཔྱེ་འབད་བ་ཅིན་ཏེ་དེ་ནང་ལུ་འཛམ་གླིང་ནང་མེད་པའི་གི་ལཱ་ཅིག་འབད་དེ་དེ་ནང་ལུ་ག་ཏེ་འགྱོ་དགོཔ་མི་ཤེས་པས། ད་དེ་བ་འདི་ང་བཅས་ཀམ་པ་ནི་འདི་གཅིག་ཁར་མི་སྡོད་ཟེར་ཁོང་དགོངསམ་ཞུ་ཅི། ད་ཨ་ནི་ཁོང་བཞི་འདི་ཅིག་ཨི་ལོན་མཱསཀ་གིས་ཏེ་གཅིག་ཁར་འཛོམས་ཞིན་ན་སྦེ་ད་སྦེ་ང་བཅས་ར་གི་ཨེ་ཨའི་འདི་འབད་རུང་ར་ད་ང་བཅས་ར་གིས་འབད་བ་ཅིན་གཅིག་ང་བཅས་སན་ནོ་མིགསི་དང་འཁྲིལ་ཏེ་གིས་འབད་ཞིན་ན་རྩ་ཁྲིམས་ཆེན་མོ་གི་གོ་གནས་དང་བསྟུན་ཏེ་གིས་སྦེ་རྒྱལ་ཡུམ་དགའ་སྐྱིད་དཔལ་འཛོམས་ཀྱི་ཚད་མེད་བཞི་གི་ཨ་ནི་གསུང་སེམས་ཤུགས་འདི་ག་དེ་སྦེ་བཙུགས་ཚུགས་ག་ཨེ་ཨའི་ནང་ལུ། ལགས། ཨ་ནི་མེན་པ་ལགས། ཏེ་འདི་མ་པ་ནཱ་བུ་གིས་མཁྱེན་སྨོ་ལགས། ཏེ་ཐད་རི་བ་རི་འབད་ཚུགས་པས་ལགས། ཨེ་ཨའི་འདི་ཨ་ནི་ཨལ་གོ་རི་ཐམ་འདི་ལྷག་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལེགས་ཤོམ་སྟོནམ་ཅིག་འོང་ཟེར་མེན་པ་ལགས། ཏེ་བཀྲ་མ་ཤིསཔ་སྟོནམ་ཅིག་འབད་བ་ཅིན་ཨེ་ཨའི་འདི་མནོ་བསམ་བཏང་ནི་མིན་འདུག། བཀྲ་མ་ཤིས་ར་འབད་འོང་དེ་ཁོ་གིས། དེ་འབདཝ་ད་དེ་ནང་ལུ་ང་བཅས་ར་གིས་ཨ་ནི་སེམས་ཤུགས་འདི་ལེགས་ཤོམ་སྦེ་བཙུགས་ཐ་དམ་ཚིག་ལས་རྒྱུ་འབྲས་བཙུགས་ཚུགས་པ་ཅིན་ཨེ་ཨའི་གིས་ཨ་ནི་འབད་ཚུགས་ཟེར་མས་ལགས། ཨ་ནི་ཨི་ལོན་མཱསཀ་གིས་འབད་དོ། བཀའ་དྲིན་ཆེ་ལགས། ལགས། རྒྱལ་ཁབ་གོང་འཕེལ་འགྱོ་མི་འདི་ཚུ་གིས་དེ་གུ་ལས་འཚེར་ཏེ་གིས་སྦེ་དེ་གི་ཉེན་ཁ་ལས་འཛེམ་ཚུགས་ཅིག་སྦེ་བཞུགས་དཔ་འདྲཝ་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཨེ་ཨའི་ཟེར་བའི་གི་རིག་པ་འདི་དང་ཐབས་ཤེས་འདི་ད་ལྟོ་ང་བཅས་མི་ཚུ་གིས་ལ་ལུ་གིས་མཁྱེན་མ་མཁྱེན་སྨོ། མཁྱེན་ཏེ་འདི་འབད་དེ་འབད་རུང་དེ་གི་གཏིང་ཟབ་དྲགས་སྦེ་ཤེས་ནི་ནང་ལུ་དཀའ་ངལ་འདུག་སྨོ་ལགས། ག་དེམ་ཅིག་སྦེ་ནཱ་གཞུང་སྐྱོང་ཐོབ་ཅི་བ་ཅིན་ཨ་ནི་ལག་ལེན་ཚུལ་མཐུན་སྦེ་འཐབ་ཚུགས་པའི་གི་འོས་འབབ་ཅིག་ཉེན་ཁ་མེདཔ་སྦེ་བཟོ་ནི་གི་ས་གོ་ཆགས་ཅི་འོང་མས་ལགས། ལགས། ད་མ་པ་སྤྱིར་བཏང་གི་འདི་ང་བཅས་ཀྱིས་རུང་ད་རུང་ཚུན་ཚོད་ཀྱི་ད་ལཱ་བཀོལ་ནི་གི་ཨེ་ཨའི་འདི་ད་རུང་གཞན་ཁ་ལས་ར་འབད་དགོ་ལགས། གཞན་ཁ་ག་འབད་མི་འདི་ང་བཅས་ར་གིས་ཁོང་དང་འདྲ་འདྲ་ཏེ་གཅིག་གིས་སླབ་མི་འདི་མས། Don't reinvent the wheel ཟེར། རོགས་ཀྱིས་འབད་ཚུགསཔ་ཅིག་འབད་བ་ཅིན་དེ་ར་ང་བཅས་ཏེ་དཔེ་བལྟ་སྦེ་འབད་དགོ་ཟེར་ཞུ་ནི། དེ་འབདཝ་ད་གཏིང་ཟབ་ཅིག་ང་བཅས་ར་ག་ཅི་མཇལ་ཡི་ཟེར་བ་ཅིན་ཨེ་ཨའི་ནང་ལས་ཅིག་ཁག་ཆེ་ཤོས་ར་ག་ཅི་སྨོ་ཟེར་བ་ཅིན་ཨ་ནི་ཀོན་ཊམ་ཕི་ཟིཀསི། ཀམ་པིའུ་ཊིང་ཀོན་ཊམ་སའེནསི། ཨ་ནི་འདི་ང་བཅས་ར་མཇལ་བལྟཝ་ད་ཀོན་ཊམ་སའེནསི་ནང་ལུ་ང་བཅས་ར་གི་ནང་ལུགས་ཀྱི་རིག་པ་འདི་གནམ་མེད་ས་མེད་ཀྱི་ཨ་ནི་གཉིས་ང་བཅས་ར་གིས་དབྱེ་བ་མེདཔ་སྦེ་མཇལ་ཡི་ཟེར་ཞུ་ནི་ལགས། ད་ལྟོ་ཐད་ཀར་དུ་ང་བཅས་ཀྱིས་རིག་སྟེ་དྲང་མ་ཚུགས། ག་ཅི་སྨོ་ཟེར་བ་ཅིན་ཀོན་ཊམ་ཕི་ཟིཀསི་ནང་ཨེ་ཨའི་ཨིན་མས། ལོག་ཤུལ་མ་བོ་ལོག་ཅེན་ཨིན་མས། ཏེ་ཡུདཔ་ཅིག་ཁ་ལས་ཨ་ནི་འདི་འཕྲུལ་རིག་གིས་བདའ་མ་ཚུགས་མི་གི་རྩིས་འདི་ཨ་ནི་ཀོན་ཊམ་ཀམ་པིའུ་ཊིང་མས་པ་ལགས། ཀོན་ཊམ་ཕི་ཟིཀསི་མས། ད་ལྟོ་འབད་མ་ཚུགས་ལགས། འཛམ་གླིང་རྒྱལ་ཁབ་གཞན་ཁ་ག་ཏེ་ལས། ཕར་ཡང་མེད་ཚུར་ཡང་མེད་འབད་བའི་ཀོན་ཊམ་སའེནསི་འདི་ཨ་ནི་མས། ཏེ་ཨ་ནི་འདི་ང་བཅས་ར་མཇལ་བལྟཝ་ད་འབདཝ་ད་རང་ལུགས་ནང་འབད་བ་ཅིན་སྟོང་པ་ཉིད་ཟེར་མི་འདི་ཨ་ནི་མས་པ་ཏེ་ལགས། དྲི་མེད་རིག་མེད་རོ་མེད་ཟེར་མི་འདི་ཨ་ནི་འདི་ནོན་ཌུ་ཨ་ལི་ཊི། སྟོང་པ་ཉིད་འདི་ཨ་ནི་ལགས། ཨ་ནི་འབདཝ་ད་ང་བཅས་ར་གི་ནང་ལུགས་ཀྱི་རིག་པ་འདི་ཨ་ནི་སྦེ་མཇལ་བལྟཝ་ད་ལུ་ཀོན་ཊམ་སའེནསི་དང་ཅོག་ར་གཅིག་པས། ཨ་ནི་འབདཝ་ད་ལུ་ཏེ་ད་ཨིང་སྐད་ནང་འབད་བ་ཅིན་སའི་ཀོ་ལོ་ཇི་ཨིན་མས། དེ་ནང་ལུ་དེ་ལས་ཨིམ་པི་རི་སི་ཛམ་ཨིན་མས། བི་ཧེ་བི་ཡར་སའེནསི་ཨིན་མས། ད་ཨ་ནི་ཚུ་ག་ར་གཅིག་མཚུངས་སྦེ་འབདཝ་ད་ཨ་ནཱ་འདི་ང་བཅས་ཀྱིས་འཛམ་གླིང་ནང་ལུ་ང་བཅས་ཀྱིས་གནམ་མེད་ས་མེད་ལི་ཌར་ཤིབ་ཅིག་འབད་ཚུགས་ནི་གི་གོ་སྐབས་འདི་གནམ་མེད་ས་མེད་སྦོམ་སྦེ་འགྱོཝ་མས་ཟེར་ཞུ་ནི། བཀའ་དྲིན་ཆེ། གོ་སྐབས་སྦོམ་འདུག་ལགས། ད་རེས་ནངས་པ་སློབ་གྲྭ་ནང་ཕར་དཔེ་ཆ་ལྷབ་མི་འབད་རུང་འདྲ་ཞིབ་འཚོལ་ཅིག་འབད་མི་འབད་རུང་འདྲ་ག་ར་རང་གི་ཕ་མ་གིས་བྱིན་མི་ཡོན་ཏན་དང་སྦྱང་བརྩོན་འབད་མི་གི་རིག་པ་འདི་གནམ་མེད་ས་མེད་ལག་ལེན་འཐབ་ནི་གི་ས་གོ་ཉུང་དྲགས་འདི་ག་ཏེ་ལས་བཟོཝ་མས་ཟེར་བ་ཅིན་AI གིས་བཟོཝ་མས་ལགས། ཨ་ཕི་AI འདི་ནང་རང་དགོ་པའི་གི་དོན་ཚན་ཅིག་བཙུགསཔ་ཅིག་ག་ར་ཁོ་གིས་བྱིན་ཐོང་ཞིནམ་ལས་འདི་ནང་ལུ་ཧེ་མ་སྦྱང་སྦྱང་མི་ཡོན་ཏན་དང་འདི་ཚུ་ལག་ལེན་མ་འཐབ་པ་ཅིན་མི་སེར་སྐྱིད་སྡུག་འགྱོ་ནི་གི་ཉེན་ཁ་འདི་ཅིག་AI ལས་བཟོཝ་མས། འདི་མེདཔ་སྦེ་ག་དེ་བཟོ་ནི་སྨོ་ལགས། འདི་མ་པ་འདི་མི་བདེན་ཟེར་ཞུ་ནི་མས་ལགས། ག་ཅི་སྨོ་ཟེར་བ་ཅིན་ཐབས་ཤེས་གནས་སྐབས་གསརཔ་འབད་བ་ཅིན་AI གིས་འཚོལ་མི་ཐོབ་ལགས། སན་ནོ་མིགསི་འདི་ང་ཆ་རོགས་ཚུ་གུ་གཱལ་ནང་བཙུགསཔ་ད་མིན་འདུག་ལགས། མེད་དེ་སན་ནོ་མིགསི་ལགས། འདི་ང་བཅས་གནས་སྐབས་གསརཔ་འབད་བཏུབ་པ་དེ་ལགས། གུ་གཱལ་ནང་མེད་ལགས། གཟིགས་ཤིག་ལགས། ནཱ་བུ་ཅེཊ་GPT ནང་ཡང་མེད་ལགས། AI ནང་ཡང་མེད་ལགས། ད་ཨ་ནི་འབདཝ་ད་ང་བཅས་འབྲུག་ལུ་མི་གི་འདི་རང་ལུགས་ཀྱི་འདི་རིག་པ་མ་འདྲཝ་མས་ཟེར་ལགས། ཨ་ནི་འབད་ནི་འདི་AI ནང་མེད་ཟེར་མནོ་ཡི་ལགས། ཐབས་ཤེས་གནས་སྐབས་གསརཔ་འདི་ཚུ་ཕི་ནང་ལུ་མ་ཐོབ་འགྱོ་ཞིནམ་འབད་བ་ཅིན་ཐབས་ཤེས་གནས་སྐབས་འདི་བཟོ་མི་འདི་གིས་གསང་བ་སྦེ་བཞག་པའི་གི་བཟོ་མི་འདི་རྐྱངམ་ཅིག་ལུ་ཕན་ཐོགས་པའི་གི་གནས་སྟངས་རྐྱངམ་ཅིག་སྦེ་ཤར་ནི་གི་ཉེན་ཁ་འདུག། ད་དུས་ཚོད་རྫོགས་སོ་ནུག། དགོངསམ་མ་ཁྲེལ་ལགས། ད་ནངས་པ་ལས་ལན་ནངས་པ་ལས་ཞུ་ཅི་གེ་ལགས། ནངས་པ་དང་མཇལཝ་ད་ལགས། ལགས། ད་འདི་ནང་ལུ་ང་བཅས་ཀྱིས་སྐར་མ་8་དེ་ཅིག་གི་རིང་ལུ་དྲི་བཀོད་ཀྱི་གོ་སྐབས་ཡོད་ཞུ་ནི། དུས་ཚོད་བཀག་མི་ཚུ་གིས་ཏེ་དུས་ཚོད་ང་བཅས་ཀྱིས་སྔ་ནང་ལས་གོ་སྐབས་ཕུལཝ་ཅིག་ར་བཀག་བཀག་སྟེ་བཅའ་གནང་ཞུ་གེ་ལགས། ད་འདི་ང་ར་ཡང་རྒྱང་མཐོང་གི་ལྟེ་བ་ནང་ལུ་བཞུགས་མི་ཚུ་ཡང་ཁྲིག་ཁྲི་སྦེ་ཨ་ནི་ལས་རིམ་སྤྲོ་བ་ཆེ་ཏོག་ཏོ་འགྱོཝ་ད་སེམས་བག་ཡངས་ཤོར་ནི་ཡོདཔ་སྨོ་ལགས། ཁོང་བག་ཡངས་ཤོར་ནི་མནོ་ང་དྲན་གསོ་སྦེ་ཕུལ་ཕུལཝ་ཨིན་ལགས། ད་ལྟོ་གི་ནང་ལུ་ཕྱག་དང་པ་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་གྱིས་གསན། དྲི་བ་ཕྲང་ཕྲང་བཀོད་གནང་ལགས། ད་AI ཟེར་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་སྐོར་ལས་མ་བཏུབ་བཏུབ་སྦེ་ཏེ་ནཱ་ལས་གསུངས་ཞིནམ་ལས་བཀའ་དྲིན་ཆེ་ཟེར་ཞུ་གེ། ད་ཐད་ཀར་དུ་ང་ཞུ་བ་ཅིན་འདི་གོ་སྐབས་ཀྱི་སྐོར་ལས་འདི་ལེ་ཤ་གསུངས་དེས་ཟེར་ཞུ་ནི་སྦེ། གོ་སྐབས་ཀྱི་སྐོར་ལས་འདི་ད་གདོང་ལེན་དང་སྟབས་མ་བདེཝ་ཚུ་ག་དེ་སྦེ་ག་འདི་ཐད་ཀར་དུ་གསུང་གནང་པ་ཅིན་ལགས། གོ་སྐབས་འདི་རྐྱངམ་ཅིག་གསུངམ་མས། དེ་སྦེ་གདོང་ལེན་ག་ཅི་སྦེ་འདི་ཐད་ཀར་དུ་གསུང་གནང་ཟེར་ཞུ་ནི་སྦེ་ལགས། ལགས། བཀའ་དྲིན་ཆེ། གདོང་ལེན་ནི་ཡོད་ལགས། ད་ང་བཅས་ར་གི་ནཱ་འདི་ད་ལྟོ་AI གནམ་མེད་ས་མེད་འབྲེལ་བ་འཐབ་མ་ཚུགས། ཕྱི་ལུ་ཏེ་ད་གནམ་མེད་ས་མེད་ཀྱི་ཡར་ལས་མར་འདི་མེན་མ་ཤེས་ན་ཐད་ཀར་དུ་ང་བཅས་ཀྱི་ལས་སྡེ་ཅིག་ནང་ལུ་AI འདི་བཙུགས་དགོཔ་འདྲཝ་ཅིག་འབད་བ་ཅིན་དེ་ནང་གདོང་ལེན་རྒྱག་ས་ཡོད་ཟེར་ཞུ་ནི་ཨིན། དང་པ་ཅིག་ལུ་དེ་ནང་ལུ་ང་བཅས་ར་གི་ལག་ལེན་འཐབ་མི་འདི་ཚུ་གིས་ཧ་གོ་དགོ་ལགས། ཧ་མ་གོ་འདྲཝ་ཅིག་འབད་བ་ཅིན་AI འདི་བཀོལ་མི་ཚུགས་ལགས། ཨ་ནི་ལཱ་ཁག་ཡོད་ལགས། གཉིས་པ་ཐད་ཁར་སོངམ་ད་ལུ་གདོང་ལེན་ཅིག་ག་ཅི་བྱུང་དེས་ཟེར་བ་ཅིན་ཀམ་པ་ནི་ནང་ལས་ཕར་ཧེ་མ་ལས་ལཱ་འདི་ལང་ཤོར་ཐལ་སྡོད་སྡོདཔ་གི་ཏེ་འབྲེལ་བ་འཐབ་སྡོད་མི་ཚུ་གིས་ཏེ་དེ་ལས་ཨ་ནི་ཚུ་གིས་གནམ་མེད་ས་མེད་དེ་ལུ་ཨ་ནི་གཞི་བསྒྱུར་གྱི་འདི་གནམ་མེད་ས་མེད་ཏེ་ཁོང་འབྲེལ་བ་འཐབ་ནི་གི་འདི་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་ཅིག་ད་ཅི་ད་ཉེན་ཁ་གི་ཏེ་སྐོར་ལས་ཅིག་ཏེ་དེ་སྦེ་གསུངས་གནང་སྟེ་ཏེ་དུས་ཚོད་ང་མ་བཏུབ་སྦེ་ཞུ་ཡི། ཏེ་གཙོ་བོ་ར་ད་ང་བཅས་ཀྱིས་ཨ་ནི་སྦེ་མཇལ་བལྟ་བ་ད་ད་ལྟོ་ང་བཅས་ར་གི་འབྲུག་ལུ་ནང་འདི་གདོང་ལེན་འདི་ཏེ་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཕྱི་རྒྱལ་ཁབ་ལུ་ཧ་ལམ་ཅིག་འབད་སོངམ་ལས་བརྟེན་ཏེ་གིས་འབད་ཞིན་ན་ཏེ་ཅིག་ང་ད་ཅི་ཞུ་མི་འདི་གཡུས་ཁ་ལུ་འབད་རུང་རྒྱ་ཡིག་རྐྱབ་ནི་འདི་འབད་ཚུགས་པ་ཅིན་ཏེ་ད་ལྟོ་འདི་གནམ་མེད་ས་མེད་གོང་གནམ་མེད་ས་མེད་སྦོམ་འབད་ནི་འདི་ང་བཅས་ནཱ་ལུ་འབད་མི་ཚུགས་པས་ལགས། ཏེ་དེ་བཟུམ་སྦེ་སོཕཊ་ཝེར་ནང་ལུ་ཡང་AI འགྱོ་བཏུབ་པས། ད་ཨ་ནི་ཚུ་ད་ཨ་ཙི་ཙི་འགོ་བཙུགསཔ་ད་ལུ་འབད་བ་ཅིན་ཏེ་གདོང་ལེན་འདི་ད་མི་གིས་ཝའི་ད་ཚུན་ཚོད་འབད་མི་གི་ལཱ་འདི་མ་འབད་འབད་ནི་འདི་གིས་ཏེ་ད་འཕྲུལ་གྱིས་སྦེ་འབདཝ་འདྲས་ཟེར་ཨ་ནི་གིས་ཨ་ཙི་ཙི་ཏེ་ནེམ་འདུག་ཟེར་ཞུ་ནི་སྦེ། ཏེ་ཨིན་རུང་ཡང་ཅིག་གདོང་ལེན་ཅིག་ག་ཅི་ར་ཡོད་ཟེར་བ་ཅིན་ང་བཅས་ར་གི་རྒསཔ་དང་རྒན་གྱི་བདག་འཛིན་འབད་ནི་དེ་ལས་སྨན་ཁང་ནང་ལུ་མི་ཚུ་ལུ་ཞབས་ཏོག་ཞུ་ནི་ཨ་ནི་འབད་ནི་AI གིས་འབད་མི་ཚུགས་པས་ལགས། ཨ་ནཱ་གདོང་ལེན་སྦོམ་འདུག། ཏེ་ཅིག་ཨ་ནི་བཟུམ་སྦེ་ད་ཅི་ང་ཞུ་མི་འདི་ཨ་ནི་ང་བཅས་ར་མར་ན་གཞོན་འདི་ཚུ་ཨོསི་ཊྲེ་ལི་ཡ་འགྱོཝ་ད་རྒྱལ་ཁབ་ཕྱུགཔོ་མས་AI འདུག་ཁོང་ནང་ལུ། ཨིན་དེ་ར་འབད་ས་ཅིག་རུང་ང་བཅས་འབྲུག་པའི་གི་མི་གཏམ་ཐོན་མི་འདི་བྱམས་པ་སྙིང་རྗེ་ཡོདཔ་ལས་བརྟེན་ཏེ་གིས་འབད་ཞིན་ན་AI གིས་འབད་མ་ཚུགས་མི་ལཱ་འདི་ཁོང་གིས་འབད་དེས་པ་ལགས། ཨ་ནི་འབདཝ་ད་ང་བཅས་ད་ཅི་ཞུ་མི་འདི་ཨ་ནི་ང་བཅས་ཁས་བླངས་དང་འཁྲིལ་ཏེ་གིས་སྦེ་ཨོསི་ཊྲེ་ལི་ཡ་ལུ་སྨན་ཁང་ཅིག་བཟོ་བ་ཅིན་ཉོ་བ་ཅིན་ཁེབ་ས་སྦོམ་ཐོབ་ནི་གི་གོ་སྐབས་འདུག། ད་ཨ་ནི་AI གི་གདོང་ལེན་ཨིན་མས། དེ་འབདཝ་ད་ང་བཅས་ར་ལུ་ཁེབ་ས་ཨིན་མས་ལགས་ཨ་ནི། ལགས། འབྲུག་ཕུན་སུམ་ཚོགས་པའི་གི་སྲིད་འཛིན་གྱི་ཕྱག་འཚལ་ཏེ་ནཱ་ལུ་གོ་སྐབས་ཕུལ་གེ། ལགས་ལགས། ད་མ་པ་ཁེ་ཕན་གྱི་སྐོར་ལས་འདི་ལེ་ཤ་ར་ཞུ་དེས་ལགས། མ་པ་འདི་ཁེ་ཕན་ནི་ལེ་ཤ་འདུག། ངོས་ལེན་ཡོད་ཞུ་ནི་ལགས། ངེ་གི་དྲི་བ་འདི་ཐད་ཀར་དུ་ཨ་ནི་ད་AI གི་ཐོག་ལས་སྦེ་ལགས། ང་བཅས་ར་མི་གི་གཤིས་རྒྱུད་གོང་འཕེལ་བཏང་ནི་ལུ་འདི་གིས་གནོད་པ་ཏེ་ག་དེ་སྦེ་འགྱོཝ་མས་ཟེར། ཏེ་དཔེ་འབད་བ་ཅིན་ཏེ་ང་བཅས་ར་གི་རྩ་ཁྲིམས་ཆེན་མོ་ནང་ཡང་ག་ཅི་འདུག་ཟེར་བ་ཅིན་ཏེ་ང་བཅས་ཀྱི་Full Development of Human Personality ཟེར་ཨ་ནི་ནང་ལུ་ཁྱད་ཚད་གསུམ་དགོཔ་ཨིན་མས་ལགས། མི་རེ་རེ་གི་རྒྱུད་ལུ་ཡོན་ཏན་དང་རིག་རྩལ་དེ་ལས་ཀུན་སྤྱོད་ཏེ་ཨ་ནི་འདི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ཅི་ནཱ་སློབ་དཔོན་གྱིས་ཞུ་མི་གི་དྲི་བ་དང་མ་པ་ཡོདཔ་ཅིག་ཅོག་ར་གཅིགཔ་བཟུམ་ཅིག་ཨིན་ལགས། ཨ་ནི་གིས་མི་གི་གཤིས་རྒྱུད་གོང་འཕེལ་བཏང་ནི་ལུ་འདི་གིས་གནོད་པ་ག་དེ་སྦེ་འགྱོཝ་མས་ཟེར་ཞུ་ནི་ཨིན། ད་མ་པ་ཨ་ནི་འདི་ཅིག་AI སྦེ་སོང་བས། མ་པ་ང་བཅས་ར་མི་ངོམ་ཅིག་ར་ནཱ་བུ་གིས་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་ངོམ་གྱི་ཤེས་ཚད་དང་ཡོན་ཏན་ཁྱད་མེད་འདི་ང་བཅས་ར་ཨ་ནི་ འཕྲུལ་རིག་གི་ཁྱད་ཆོས་འདི་མས། ཊེཀ་ནི་ཀལ་འདི་མས། ཏེ་གངས་ཀྱི་ལྕུག་ཏོ་ཁར་ཁཝ་འབད་བ་ཅིན་ཨ་ནི་གངས་ཀྱི་ལྕུག་ཏོ་ཁའི་ཁཝ་འདི་ཨིན་ལགས་ཨ་ནི། ཏེ་ང་བཅས་ར་མི་ངོམ་ར་འབད་ས་ཅིག་རུང་བརྒྱ་ཆ་ལས་90་འདི་ག་ཅི་སྨོ་ཟེར་བ་ཅིན་མཐུན་འགྱུར་གྱི་ཁྱད་ཆོས་འདི་ཨིན། རང་གི་འབད་བཞག་བཅའ་བཞག་འདི་བསམ་པ་སེམས་བསྐྱེད་འདི་ཀུན་སྤྱོད་རྣམ་གཞག་འདི། ད་AI་འདི་ཨ་ནི་མིན་ནུག་ཟེར་བ་ཅིན་མི་བདེན་ཟེར་ད་ཅི་ང་ཞུ་ཡི་གོང་ལས་ར། ང་བཅས་ར་གིས་བསྟུན་དགོ་ལགས་AI་ལུ། ད་ལྟོ་ང་བཅས་མི་ངོམ་ཅིག་ཨིན་ཏེ་ར་འབད་ས་ཅིག་རུང་ང་བཅས་ཁ་གིས་ཅིག་སླབ་ལཱ་ཅིག་འབད་དོ་བ་ལགས། ད་ཨ་ནི་ཕྱི་རོགས་ཀྱིས་བལྟཝ་ད་ལུ་ཅ་ཅ་ཏེག་ཏེ་སྦེ་འབད་ནང་ན་ལཱ་ང་བཅས་དེ་མི་འབད་བ་ཏེ་ལགས། ཨ་ནི་འདི་ང་བཅས་ཀྱི་མཐུན་འགྱུར་གྱི་དཀའ་ངལ་ཟེར་མི་འདི་ཨ་ནི་ལགས། AI་ལུ་ང་བཅས་ཀྱིས་ཨ་ནི་ང་བཅས་ཀྱི་ཀུན་སྤྱོད་རྣམ་གཞག་དང་ཐ་དམ་ཚིག་འདི་སྟོན་བྱིན་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གིས་འདི་ཐད་རི་བ་རི་འབད་འོང་ཟེར་ཞུ་ནི་སྦེ་ཨིན། ཁོང་གིས་ཤོབ་མི་རྐྱབ་ལགས། ང་བཅས་མི་ཤོབ་རྐྱབ་ཟེར་འདི་ཞུ་རྩ་དང་པོ་ལས་མེན་སྨ་རེ་ལགས། དེ་འབདཝ་ད་ང་བཅས་ནཱ་འཛོལ་བ་ཨ་ཙི་རེ་ཐོན་དོ་ལགས། ཨ་ནི་འབདཝ་ད་འདི་ང་ར་འདི་དོགས་པ་མེད་ལགས། དེ་འབདཝ་ད་ཨ་ནི་བཅོས་མི་འདི་ཁག་ཆེ། ང་བཅས་མི་དེ་སྦེ་ལགས། མི་ང་བཅས་ཀྱིས་ཕར་སྒྲིག་ལེགས་ཤོམ་སྦེ་བཙུགས་ཞིནམ་ལས་དེ་ལུ་ལམ་སྟོན་ལེགས་ཤོམ་མ་འབད་བ་ཅིན་བཀྲ་མ་ཤིསཔ་ཐོན་འོང་མས་ཏེ་ལགས། དེ་ཅིག་དེ་བཟུམ་སྦེ་AI་འདི་ད་རང་གིས་ང་ལྟ་བུ་ཨ་ནི་སྦེ་མཇལ་བལྟ་འབདཝ་ད་ལུ་གདོང་ལེན་འདི་འདུག་ཉེན་ཁ་འདི་འདུག། དེ་ཨིན་དུས་དེ་འདི་ག་ར་ཅོག་ར་གཅིག་ཟེར་ཞུ་ནི་སྦེ་ཨིན། ལགས། གཞན་མི་ཁ་ཐུག་ལགས། མི་སེར་དམངས་གཙོའི་སྲིད་འཛིན་ལུ། བཀའ་དྲིན་ཆེ་ལགས། Artificial Intelligence ཟེརཝ་ད་ལུ་མ་པ་མཐུན་སྒྲིལ་ཚོགས་པ་གི་གཙོ་འཛིན་གྱིས་ཞུ་དོ་བཟུམ་ཨིན། གནམ་མེད་ས་མེད་ཁག་ཆེ། ད་མེད་ཐབས་མེད་པའི་གི་རིག་པ་ཅིག་ཨིན་ཟེར་ཞུ་ནི། ཨིནམ་ད་ལུ་ད་ང་བཅས་རའི་གི་རྒྱལ་ཁབ་ནང་དེ་གི་ཁྱད་ཆོས་ཡོད་ག་མེད་ག་ཟེར་ངེའི་ཧོངས་ལས་དྲི་ནི། ཡོད། ཁྱད་ཆོས་འདི་ལེགས་བཅོས་ག་དེ་སྦེ་འབད་ནི་གི་ཐབས་ཤེས་ཡོད་ག་ཟེར། མེན། ཁྱད་ཆོས་འདི་ག་དེ་སྦེ་ཏེ་བཙུགས་ན་ཟེར་ངེའི་གི་ཧོངས་ལས་ཞུ་ནི། དེ་ལས་སློབ་གྲྭ་ནང་ལས་ཕར་སློབ་ཕྲུག་ཚུ་ChatGPT་ལག་ལེན་འཐབ་བཅུག་ག་མི་བཅུག་ག། འཐབ་བཅུག་པ་ཅིན་ཏེ་ང་བཅས་ཀྱི་ཕན་པ་ག་དེ་སྦེ་ཡོདཔ་ཨིན་ན། གནོད་པ་ག་དེ་སྦེ་ཡོདཔ་ཨིན་ན། འཐབ་མ་བཅུག་པ་ཅིན་ཕན་པ་དང་གནོད་པ་འདི་གི་སྐོར་ལས་ཨ་ཙི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་བཀའ་དྲིན་ཆེ། ཅེཊ་ཇི་པི་ཊི་འདི་ལག་ལེན་འཐབ་བཅུག་དགོ་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཅི་འབད་བ་ཅིན་ད་ཏེ་རུང་ཁོང་གིས་ཧེ་མ་ལས་ལམ་སྟོན་བཟོ་བཞག་ནུག་པ། དེ་ལས་རིག་པ་དགོ་ནི་གི་དོན་དག་ལས་ཏེ་ཕུ་སུ་འདི་ཕར་བཞག་ང་བཅས་ར་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་གུ་གཱལ་སྦེ་ཅེཊ་ཇི་པི་ཊི་ནང་བཙུགས་དོ། དེ་ལས་རུང་ཕར་ལས་ལན་འདི་ཚུ་མ་བཏུབ་བཏུབ་སྦེ་ཐོན་འོང་ལགས། ཨ་ནི་འདི་མི་འབུམ་འབུམ་སྦེ་གི་རིག་པ་གཅིག་ཁར་བསྡུ་ཞིནམ་ལས་ཁོང་ནཱ་ལས་སྟོནམ་ཅིག་མས། དེ་འདི་ང་བཅས་ལག་ལེན་འཐབ་ར་དྲག་འོང་ཟེར་ཞུ་ནི་སྦེ་གཅིག་འདི། གཉིས་པ་དེ་ཁར་སོངམ་ད་ང་གོང་ལས་ཞུ་ཡི། ང་བཅས་ར་གི་ཤེས་རིག་ནང་འདི་འདི་དགོ་ར་དགོ་ལགས། ཤེས་རིག་ནང་འདི་དགོ་ར་དགོ། ད་ལྟོ་ཚུན་ཚོད་ང་བཅས་ཀྱི་ཏེ་དཀའ་ངལ་བྱུང་མི་འདི་སློབ་དཔོན་གྱི་སྤུས་ཚད་འདི་ཏེ་ད་ང་བཅས་ར་གི་མ་རྩ་གམ་མེད་པ་ལས་བརྟེན་ཏེ་གིས་སྦེ་ཕུལ་མི་ཚུགས་པས། དེ་ལས་མང་ཤོས་དགོངསམ་ཞུ་བྱོན་ཏེ། ད་ཨ་ནི་འབདཝ་ད་ལུ་ང་བཅས་AI་འདི་ང་བཅས་ཀྱིས་གོང་མའི་རིན་མེད་སྟོང་པ་འདི་མི་ཐོབ། དང་པ་འདི་དཀའཝ་སྤྱད་འོང་ལགས། ཨིན་རུང་AI་ཟེརཝ་ཅིག་གནམ་མེད་ས་མེད་ང་བཅས་ར་གི་གོང་ཚད་སྦོམ་གྱི་AI་མི་དགོ་པས་ལགས། རང་གི་ཁེ་ཀོ་དང་བསྟུན་ཏེ་གིས་AI་སྒྲུབ་ཚུགསཔ་ཟེར་ཞུ་ནི་སྦེ་གཅིག་འདི། གཉིས་པ་དེ་ཁར་ད་ཅི་ང་བཅས་རང་བཞིན་གནས་སྟངས་སྐོར་ལས་ཞུ་དེས། དེ་དཔེར་ན་ང་བཅས་ཧེ་མ་ན་ཧིང་གཞེས་ཧིང་དེ་ཅིག་ཁར་ཏེ་མར་སྟག་ལ་གི་ཏེ་ཧའི་ཌྲོ་པྲོ་ཇེཀཊ་གི་དོང་འདི་ནང་ལམ་ཅོག་ཁུ་རྐྱབ་འབདཝ་ད་ལུ་AI་ཨིན་ལགས་ནཱ་ལུ། དེ་ནང་ང་བཅས་མི་མི་ཐལ་ལགས། དེ་ནང་ཆུ་བཏོན་བཏང་མི་ནང་ལས་ཟླཝ་གཅིག་མར་གྱི་འཕྲུལ་ཁང་འདི་བན་རྐྱབ་བཞག་དགོ་པས། དེ་ལས་ཏེ་ཆུ་ང་བཅས་གུར་ར་ཡོདཔ་ཅིག་ས་ཡ་900་དེ་ཅིག་བཀལ་ད་ཡི་ལགས། ཨིན་རུང་AI་མེདཔ་འདྲཝ་ཅིག་འབད་བ་ཅིན་གུར་འདི་ས་ཡ་མེན་པར་ཐེར་འབུམ་8་དེ་ཅིག་ཐོན་འོང་ལགས། དེ་འབདཝ་ད་AI་གིས་ཧེ་མ་ལས་རུང་ཨ་ནི་ཧོ་ཀ་ནང་ལས་ཕར་བཏང་ཆུ་ནང་ལས་ཕར་བཏང་ཞིནམ་ལས་དེ་ནང་ལས་ཕར་ག་ཏེ་ཏེ་མེདཔ་ཐལ་སི་ག་དེ་ཚུ་ཚུད་མར་ལས་པར་བཏབ་བཀལ། དེ་ལས་མར་ལས་ཀྱི་ཏེ་ཨ་ནི་ང་བཅས་ར་གི་རྩི་ས་དང་ཨ་ནི་ཚུ་གི་ཏེ་ཤུགས་ཚད་འདི་ག་དེམ་ཅིག་ཡོད་ག་ག་ར་AI་བལྟ་ཞིནམ་ལས་རུང་ཡང་ཐོབ་ཅི་ལགས། ཏེ་ཨ་ནི་སྦེ་ཁྱད་ཆོས་འདི་ཚུ་ཕྱི་ཁ་ལས་འོང་ཡི། དེ་འབདཝ་ད་རུང་DGPC་དང་སྟག་ལའི་ཁ་ཐུག་ལས་ནཱ་བཏུབ་བཏུབ་སྦེ་ཏེ་ཅོག་ཁུ་རྐྱབ་སྦེ་སྦེ་ཏེ་ཨ་ནི་AI་ར་བཀའ་དྲིན་ཆེ་ཟེར་ཞུ་ནི་སྦེ། ཨ་ནི་འབདཝ་ད་ང་བཅས་ཀྱིས་ལག་ལེན་འཐབ་ས་འདི་ལེ་ཤ་ཡོད་ཟེར་ཞུ་ནི་ལགས། ལགས། ད་མཇུག་ར་ཕྱག་སེལ་མི་ཅིག་ཐོན་ཡི་ལགས། འབྲུག་མཉམ་རུབ་ཚོགས་པའི་སྲིད་འཛིན་ནཱ་ལུ་གོ་སྐབས་ཕུལ་གེ་ལགས། ལགས། མ་པ་ནི་ད་ཅི་ཀར་བོན་ཊེ་རེ་ཌིང་དེ་ད་ལྟོ་འདི་AI་དང་བོ་ལོག་ཅེན་ཊེཀ་ནོ་ལོ་ཇི་དེ་ད་ཅི་གསུང་དོ་བཟུམ་སྦེ་ཌི་ཇི་ཊལ་ཀ་རེན་སི་དང་ཨེ་སེཊ་ཚུ་མས་པ་ལགས། ད་ཨ་ནི་ཚུ་ནང་ལས་ཕར་དེང་སང་གི་གསུང་གྲོས་ནང་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ད་ཨ་ནི་ང་བཅས་ར་གཅིག་གིས་སླབ་མི་འདི་ད་ཆུ་སྦོམ་ལས་གཡོ་བ་ཟེར་སླབ་དོ་བཟུམ་སྦེ་རྒྱལ་ཁབ་ནང་ལུ་AI་དང་བོ་ལོག་ཅེན་གྱི་གཞི་རྟེན་མཁོ་ཆས་གནམ་མེད་ས་མེད་བཙུགས་ཡི་ཟེར་ཞུ་ནི་སྦེ་ལགས། དཔེ་འབད་བ་ཅིན་ང་བཅས་ར་National Digital Identity System འདི་མས། ཨ་ནི་གིས་ད་ང་བཅས་རྒྱལ་ཁབ་ནང་ལུ་ཤུལ་ལས་བོ་ལོག་ཅེན་དང་AI་ལག་ལེན་འཐབ་ད་ལུ་ག་དེ་སྦེ་ཕན་ག་ཟེར། སྨན་ཁང་ནང་གི་ཨི་པིས་མས། ལགས། ཏི་རུ་ཐེར་འབུམ་1.2། དེ་National Digital ID འབད་བ་ཅིན་ཏི་རུ་ཐེར་འབུམ་3.5། དེ་ང་བཅས་ཀྱི་ཀོ་བིཌ་ཀྱི་ཊའིམ་ནང་ལུ་མཁས་མཆོག་ཁོང་སའིན་ཊིསཊ་བཞི་མར་སོང་ནི་གི་སྦེ་ཁོང་ དུས་ཚོད་དྲི་བ་མེན་པར་བསམ་འཆར་སྦེ་ཐུགས་འཆར་སྦེ་བྱོན་ནི་ཨིན། མ་པ་དགོངས་པ་ཁྲེལ། ཨ་ནི་ང་བཅས་སི་པེསི་ཊེཀ་ནོ་ལོ་ཇི་འདི་ཚུ་ཨིས་རོ་གཅིག་ཁར་ལཱ་འབད་དེ་གི་སྦེ་འབྲུག་པའི་སའིན་ཊིསཊ་ཀྱིས་ཏེ་སེ་ཊི་ལའིཊ་བཙུགས་ཏེ་ཡོད་ཟེར་ཞུ་ནི་སྦེ། ལགས། ཨ་ནི་ཚུ་གིས་ང་བཅས་རྒྱལ་ཁབ་ལུ་AI་དང་བོ་ལོག་ཅེན་ཊེཀ་ནོ་ལོ་ཇི་ཡུཛ་འབད་ལག་ལེན་འཐབ་སྟེ་གི་སྦེ་ག་དེ་སྦེ་ཕན་ཚུགས་ག་ཟེར་ལགས། ལགས། ད་དྲི་བ་འདི་ཞུ་ཚར་ཡི། དུས་ཚོད་ཚང་སོ་ཡི། ད་ལན་འདི་ད་མ་ནཱ་ལས་ ང་བཅས་མི་མང་རྩོད་འགྲན་འདི་མཇུག་བསྡུ་ཚརཝ་ད་ལུ་ཕྱི་ཁར་སྦེ་བཞེས་གནང་ཞུ་གེ་ལགས། ལགས། ད་ང་བཅས་ཀྱི་དོན་ཚན་འདི་ཚུ་ག་ར་ལགས། སློབ་མའི་ལས་འགུལ་ག་དེ་སྦེ་བཟོ་ནི་སྨོ། སློབ་གྲྭ་ག་དེ་སྦེ་འཛིན་སྐྱོང་འཐབ་ནི་སྨོ་ཟེར་བའི་གི་རིག་པ་དང་ཐབས་ཤེས་འདི་དུས་རབས་21པའི་གི་གནས་སྟངས་ནང་གི་རིག་པ་དང་ཐབས་ཤེས་མེན་མས་ཞུ་ནི་ལགས། རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་སྦེ་འཛམ་གླིང་སྤྱི་སྤྱོད་ཀྱི་གནས་སྟངས་དང་འཁྲིལ་ཏེ་སྦེ་འགྱོ་འགྱོ་ཅི་འབད་བ་ཅིན་རིག་པ་དང་ཐབས་ཤེས་ཚུ་གཞན་གྱི་རྒྱལ་ཁབ་ག་ཅི་སྟོན་དེ་ག། གཞན་གྱི་རྒྱལ་ཁབ་ལུ་དཔེ་ག་ཅི་བལྟ་དེ་ག་ཟེར་བའི་གི་གནས་སྟངས་ནང་ལྷོདཔ་ད་ལུ་དང་པ་ར་ཚ་གྱང་འདི་རྒྱལ་ཁབ་ཀྱི་བུ་ལོན་འདི་མས་ལགས། ད་རིས་ག་ར་ལུ་བཀའ་དྲིན་ཆེ། དྲི་བ་གོ་རིམ་བཞིན་དུ་སྦེ་གདམ་ཁ་རྐྱབ་ཅི་ལགས། རྒྱལ་ཁབ་ཀྱི་བུ་ལོན་དང་རྒྱལ་ཁབ་ཀྱི་དཔལ་འབྱོར་འདི་ཚ་གྱང་ཡོདཔ་འདྲཝ་ཅིག་འབད་བ་ཅིན་ཞི་གཡོགཔ་འདི་ཚུ་སྟོབས་ཤུགས་མ་ཉམས་པར་བཞག་དགོ་པས། ཞབས་ཏོག་ལེགས་ཤོམ་སྦེ་ཞུ་དགོ་པས་ལགས། ཡར་དང་གཅིག་ཁར་འབྲེལ་བ་ཡོད་ཞུ་ནི་ལགས། དཔལ་འབྱོར་གནས་སྟངས་དང་གཅིག་ཁར། གོང་འཕེལ་ཉུང་ཐག་སྦེ་འགྱོ་བའི་རྒྱལ་ཁབ་འདི་ནང་ལས་ཐོན་འགྱོཝ་ད་ལུ་ཚ་གྱང་ལང་དགོ་པས་ལགས། གྲོགས་རམ་མི་ཐོབ་ནི་མས། གྲོགས་རམ་མ་ཐོབ་པ་ཅིན་དཔལ་འབྱོར་ལུ་རྐྱེན་ཕོག་ནི་མས། བུ་ལོན་མངམ་ཆགས་ནི་མས་ལགས། འདི་འབྲེལ་བ་ཡོད་ལགས། དེ་ལས་དེ་བཟུམ་སྦེ་ཞིནམ་ལས་ད་འདི་ཚུ་སེལ་དགོ་པ་ཅིན་ལགས། གྲོགས་རམ་མ་ཐོབ་རྒྱབ་སྐྱོར་མ་ཐོབ་པ་ཅིན་ཚོང་ལམ་བཏོན་དགོ་པས་ལགས། ཚོང་ལམ་བཏོན་ནི་དོན་ལུ་ཀར་བོན་ཊེ་ཌིང་འདི་མས་ཞུ་ནི་ལགས། འདི་རིག་པ་གསརཔ་མས། ཐབས་ཤེས་གསརཔ་མས། འདི་ཁག་ཆེ་ཞུ་ནི་ལགས། མི་སྟོབས་ཉམས་ཏེ་ཞབས་ཏོག་ཕུལ་མི་ཚུགས་ནི་མནོ་བ་ཅིན་AI ལག་ལེན་འཐབ་དགོ་པས་ལགས། ཨ་ནི་འཐབ་དགོཔ་ལས་བརྟེན་ཏེ་སྦེ་དོན་ཚན་ག་ར་དུས་རབས་21པའི་གི་རིག་པ་དང་ཐབས་ཤེས་གུ་གཞི་བཞག་སྟེ་སྦེ་ཞུ་ཡི། སྲིད་འཛིན་ག་ར་གནམ་མེད་ས་མེད་སྤྱི་བོ་ཅིག་འདི་གི་ཐབས་ཤེས་དང་རིག་པ་འདི་ཚུ་ལུ་མཁས་དྲགས་ཡོདཔ་བཟུམ་སྦེ་ཞུ་ཡི། ལག་ལེན་འཐབ་ད་ལུ་ཨེ་ཅིག་ནཱ་བུ་ལུ་གཟིགས་དགོ་ཞུ་གེ་ལགས། ལགས། ད་འདི་ནང་ལུ་ང་བཅས་ཀྱི་གོ་རིམ་གཉིས་པ་འདི་རྫོགས་ཅི་ལགས། ད་གོ་རིམ་གསུམ་པ་འདི་འབདཝ་འདྲཝ་ཅིག་འབད་བ་ཅིན་བར་ཆད་ག་ནི་ཡང་མེད་པར་སྐར་མ་5ཕུལ་ནི་ལགས། སྐར་མ་5འདི་མཇུག་བསྡུ་གི་གསལ་བཤད་ཨིན། འབྲུག་ཕུན་སུམ་ཚོགས་པའི་གི་སྲིད་འཛིན་ལུ་སྐར་མ་5གོ་སྐབས་བྱིན་གནང་། དུས་ཚོད་གྲ་སྒྲིག་མཛད་གནང་ལགས། ལགས། ལགས། ད་ད་རིས་ཀྱི་དུས་ཚོད་འདི་གནམ་མེད་ས་མེད་ཀྱི་ཏེ་ང་བཅས་ར་རྒྱལ་ཁབ་ནང་ལུ་ཁག་ཆེ་བའི་གི་དུས་ཚོད་རྒྱལ་རབས་ཅན་གྱི་དུས་ཚོད་ཅིག་ཨིན་པས་ཟེར་ཞུ་ནི་ལགས། ད་རྒྱལ་ཁབ་ནང་ལུ་དཀའ་ངལ་ལས་སེལ་དགོཔ་ལེ་ཤ་འདུག། དེ་འབདཝ་ད་ལུ་དེ་བ་ལྷག་སྟེ་གིས་སྦེ་ང་བཅས་རྒྱལ་ཁབ་ནང་ལུ་ཏེ་གོ་སྐབས་ཡང་གནམ་མེད་ས་མེད་འདུག་ཟེར་ཞུ་ནི་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་འདི་ཏེ་མི་སེར་ལུ་སྲིད་ཚོགས་ག་བ་ཡང་ལྷག་སྟེ་གིས་སྦེ་ཏེ་བཀའ་དྲིན་བསམ་དགོ་པའི་གི་སྲིད་ཚོགས་ཅིག་ཨིན་ཞུ་ནི་ལགས། ང་བཅས་ལུ་ལོ་15གི་ནང་འཁོད་ལུ་ཏེ་སྤྱི་ཚོགས་ནང་ལུ་མ་ཆད་པར་འབད་ཞིནམ་ལས་ཚར་གསུམ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྲིད་ཚོགས་གཞན་མི་དང་མ་འདྲཝ་ཅིག་འབྲུག་ཕུན་སུམ་ཚོགས་པ་ལུ་ཁྱད་ཆོས་ག་ཅི་ཡོད་ཟེར་བ་ཅིན་གཞུང་གསུམ་གྱི་ཉམས་མྱོང་འདི་ང་བཅས་འབྲུག་ཕུན་སུམ་ཚོགས་པ་ལུ་ཡོད་ཟེར་ཞུ་ནི་ལགས། གཞུང་སྐྱོང་གི་གོ་སྐབས་ཐོབ་པ་ཅིན་ལགས། གྲ་སྒྲིག་རྐྱབ་མ་དགོ་པར་ད་རིས་བཙག་འཐུ་གྲུབ་པ་ཅིན་ནངས་པ་ལས་ར་ང་བཅས་ཀྱིས་ཏེ་གཞུང་གཡོགཔ་ཚུ་གཅིག་ཁར་ལུ་བསྟུན་གྲོས་རྐྱབ་སྟེ་གིས་སྦེ་ལཱ་འདི་ང་བཅས་ཀྱིས་འགོ་བཙུགས་ཆོག་ཆོག་ཡོད་ཟེར་ཞུ་ནི་ལགས། ང་བཅས་ཀྱིས་ཕྱག་ཞུ་ཚུགས་ཟེར་ཞུ་ནི་ལགས། ད་ང་བཅས་ཀྱི་ཁས་བླངས་འདི་མདོར་བསྡུས་ཅིག་ང་ད་ཅི་ཞུ་ཡི་ལགས། ད་ང་བཅས་ཀྱིས་ད་ལས་ཕར་ཕྱག་ལཱ་མཛད་དགོཔ་འདི་ག་ཅི་ཁག་ཆེ་ཟེར་བ་ཅིན་ང་བཅས་ར་ཕྱག་ལཱ་ག་ཅི་ར་གནང་སྟེ་འབད་དེ་འབད་རུང་གཅིག་འཕྲལ་གྱི་དཀའ་ངལ་སེལ་ཐབས་ཅིག་དང་ཕུགས་ཀྱི་སེལ་ཐབས་སྒྲིག་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ང་གིས་ད་ལྟོ་ལོ་15ཚོགས་ཁང་ནང་སྡོད་དེ་འབདཝ་ད་ལུ་གཞུང་དག་པ་ཅིག་དང་གཅིག་ཁར་ལུ་ཕྱག་ལཱ་གནང་བལྟཝ་ད་ལུ་ང་བཅས་ཀྱིས་གཅིག་སྐྱོན་ག་ཅི་མཐོང་ཡི་ཟེརཝ་ད་ལུ་ཁྲ་ཁྲ་སྦེ་ར་འཕྲལ་གྱི་ཏེ་མི་སེར་དགའ་ནི་གི་ཕྱག་ལཱ་འཕྲལ་གྱི་ཏེ་ང་བཅས་ར་དཀའ་ངལ་སེལ་ནི་གི་ཏེ་ཕྱག་ལཱ་འདི་ནམ་ཨིན་པས་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱིས་ཏེ་ཕུགས་ལུ་ཏེ་བཙན་ཐབས་སྒྲིག་ནི་གི་ཕྱག་ལཱ་འདི་ཨ་ཙི་ཅིག་ཉུང་སུ་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་དཔེ་འབད་བ་ཅིན་ང་བཅས་ཀྱིས་འདི་སྒང་ལས་གློག་མེ་འཕྲུལ་ཁང་འགོ་ང་འགོ་བཙུགས་ནུག་ལགས། ལོ་10གྱི་ནང་འཁོད་གློག་མེ་འཕྲུལ་ཁང་ཕུད་རྡོག་ཅིག་འགོ་བཙུགས་མ་ཞུ་ནི་ལགས། གཞུང་དང་པ་གི་སྐབས་ལུ་ང་བཅས་ཀྱིས་ཁྲོམ་བཞི་འགོ་བཙུགས་ཡི་ལགས། ད་ལྟོ་ལོ་10གྱི་ནང་འཁོད་ལུ་ཁྲོམ་གཅིག་འགོ་བཙུགས་མ་ཚུགས་ལགས། འདི་སྒང་ལས་ང་བཅས་ཀྱིས་གནམ་གྲུ་ཐང་གནམ་ཁེངས་གནམ་གྲུ་ཐང་འགོ་གསུམ་འགོ་བཙུགས་ཡི་ལགས། གཞུང་གཉིས་འགྱོཝ་ད་ལུ་ད་ལྟོ་ཕུད་རྡོག་ཅིག་འགོ་བཙུགས་མ་ཚུགས་ཞུ་ནི་ལགས། དཔེ་སྦེ་ཞུ་ཡི་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་འདི་ང་བཅས་ཀྱིས་ཏེ་ཆེད་དུ་བཟུམ་སྦེ་ཚོར་མས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་གཅིག་ཁག་ཆེ་ཤོས་འདི་འཕྲལ་གྱི་དཀའ་ངལ་སེལ་ཐབས་དང་ཕུགས་ཀྱི་སེལ་ཐབས་སྒྲིག་དགོཔ་འདི་ནི་ཆེ་ར་ཁག་ཆེ་ཞུ་ནི་ལགས། ད་རིས་ནངས་པ་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་གྱི་དཀའ་ངལ་འདྲཝ་མ་འདྲཝ་ཡོད་མི་འདི་གཅིག་ནཱ་ཏེ་མནོ་བསམ་བཏངམ་ད་ལུ་ངེའི་ཁ་ཐུག་ལས་འདི་ཏེ་གནད་དོན་ཨ་ནཱ་ལས་བྱུང་བྱུངམ་བཟུམ་སྦེ་ཚོར་མས་ཞུ་ནི་ལགས། ལཱ་གཡོག་ག་ཅི་ཐོབ་པ་ལགས། ག་ཅི་ཐོབ་པ་ལགས། ག་ཅི་སྦེ་ཟེར་ང་བཅས་ཀྱི་རྒྱལ་ཁབ་ནང་ལུ་ལས་འགུལ་སྦོམ་ག་ཅི་མིན་འདུག་པ་ལགས། ད་ལྟོ་ཧེ་མ་འགོ་བཙུགས་མི་ཚུ་ག་ར་མཇུག་བསྡུ་ནུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱི་ཁས་བླངས་འདི་ཏེ་ཅིག་མདོར་བསྡུས་སྦེ་ཞུ་བ་ཅིན་ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་གྲོང་གསེབ་ནང་འབད་བ་ཅིན་ཁག་ཆེ་ཤོས་འདི་ལམ་ཨིན་པས་ལགས། དེ་ལས་ང་བཅས་ར་གི་མི་དང་རི་དྭགས་སེམས་ཅན་གྱི་དགྲ་འཛིང་གི་དོན་ལས་ང་ ང་བཅས་ར་གི་ཅེན་ལིང་ཕེན་སིང་ཟེར་མི་འདི། དེ་ལས་གཅིག་འདི་འཐུང་ཆུ་དང་ཞིང་ཆུ། དེ་ལས་ཀྱི་སོ་ནམ་གྱི་ཐོན་སྐྱེད་ཕྱིར་ཚོང་འབད་ནི་གི་ད་ཨ་ནི་འདི་ཚུ་ཁག་ཆེཝ་འདི་ཨིན་པས་ཞུ་ནི་ལགས། ད་རྒྱལ་ཡོངས་ཀྱི་གནས་ཚད་ནང་འབད་བ་ཅིན་ཕྱག་ལཱ་གཉིས་སྦེ་གནང་དགོཔ་འདུག་ཞུ་ནི་ལགས། གཅིག་འདི་ག་ཅི་སྨོ། སྲིད་བྱུས་དང་ཁྲིམས་སྒྲིག་གཞི་འདི་ཚུ་ང་བཅས་ཀྱིས་སེལ་དགོཔ་ལེ་ཤ་འདུག་ཞུ་ནི་ལགས། དེ་ལས་གཉིས་པ་འདི་རྒྱལ་ཡོངས་ཀྱི་ནང་ལུ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ལགས། མ་འོངས་རྒྱལ་ཁབ་ཀྱི་དོན་ལས་རྡོག་ཐེ་སྒྲུབ་ནི་འདི་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཁ་ཐུག་ལས་མ་འོངས་རྒྱལ་ཁབ་ཀྱི་རྡོག་ཐེ་འབད་རུང་འདྲ་རྒྱལ་ཁབ་ནང་ལུ་ང་བཅས་ཀྱིས་འབབ་ཁུངས་བཟོ་ནི་གི་ཕྱག་ལཱ་འདི་གནང་དགོ་པས་ཞུ་ནི་ལགས། འདི་འཕྲོ་ལས་ར་གཞུང་འདི་བྱོནམ་ཅིག་ཉིནམ་དང་པ་ལས་ར་གཅིག་འདི་ག་ཅི་ལུ་གཙོ་བཏོན་དགོཔ་སྨོ་ཟེར་བ་ཅིན་ནང་འཁོད་ཀྱི་འབབ་ཁུངས་འདི་ག་དེ་སྦེ་ཡར་སེང་འབད་ནི་ན་ཨ་ནི་གཅིག་ལགས། དེ་ལས་ཕུགས་ཀྱི་བཙན་ཐབས་ལགས། ཨ་ནི་འབདཝ་ལས་བརྟེན་ཏེ་གིས་གློག་མེ་འཕྲུལ་ཁང་གསུམ་ལྟ་བཤལ་གོང་འཕེལ་བཏང་ནི། དེ་ལས་ང་བཅས་ཀྱི་ས་གཏེར་འདི་གནམ་མེད་ས་མེད་གོ་སྐབས་འདུག་ལགས། ས་གཏེར་གྱི་ད་རེས་ཀྱི་སྤྱི་ཚོགས་ནང་ལུ་ས་གཏེར་གྱི་བཅའ་ཁྲིམས་འདི་ཏེ་གནམ་མེད་ས་མེད་ཀྱི་ཕྱག་ལཱ་གནང་ཆ་འཇོག་གྲུབ་མ་ཚུགསཔ་ལས་བརྟེན་ཏེ་ངེའི་ཁ་ཐུག་ལས་བློ་ཕམ་སྦོམ་ཡོད་ལགས། ང་བཅས་ག་དེམ་ཅིག་སྦེ་གཞུང་སྐྱོང་སྦེ་ཐོབ་པ་ཅིན་ཉིནམ་དང་པ་དེ་ལས་ར་ང་བཅས་ཀྱི་ས་གཏེར་གྱི་བཅའ་ཁྲིམས་འདི་ཨིན་ཅི་མིན་ཅི་བསྒྱུར་བཅོས་འབད་ནི་སྦེ་ཁས་བླངས་གནང་ཚུགས་ཏེ་ཡོད་ལགས། རྒྱལ་ཁབ་འདི་ཡུདཔ་ཅིག་ཨ་ནེམ་ཅིག་ར་ང་བཅས་ཀྱིས་ཕྱུགཔོ་བཟོ་ཚུགས་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མེད་ཐབས་མེདཔ་འདི་ང་བཅས་ར་གི་ལམ་འདི་མས་ལགས། ཨ་ནི་འབདཝ་ད་ལུ་རྫོང་ཁག་20ནང་ལུ་ང་བཅས་ཀྱི་རྫོང་ཁག་20གི་ལམ་འདི་གནམ་མེད་ས་མེད་ལེགས་ཤོམ་བཟོ་བ་གིས་མ་ཚད་ལམ་ཐུང་ཀུ་འདི་ཚུ་སེལ་དགོ། དེ་ལས་ཁག་ཆེ་ཤོས་འདི་འབྲུག་རྒྱལ་ཁབ་ནང་ལུ་མ་འོངས་པ་འདི་ང་བཅས་ཀྱི་དཔལ་འབྱོར་འདི་ག་གིས་འགོ་ཁྲིད་སྦེ་འབག་དགོ་ཟེར་བ་ཅིན་སྒེར་སྡེ་འབད་དགོ་ལགས། ཨ་ནི་ནང་ལུ་སྒེར་སྡེ་ནང་ལུ་ཚོང་ལས་ཆུང་ཀུ་འབད་མི་འདི་ཚུ་ལགས། ད་རེས་ནངས་པ་འབྲུག་རྒྱལ་ཁབ་ནང་ལུ་ཚོང་ལས་འབད་མི་གི་གྲས་ལས་བརྒྱ་ཆ་96འདི་ཚོང་ལས་ཆུང་ཀུ་ཨིན་ལགས་ཨིན་ཟེར་ཞུ་ནི་ལགས། CSI དང་SME། ཨ་ནི་འདི་ང་བཅས་ཀྱིས་གོང་འཕེལ་བཏང་པ་ཅིན་ང་བཅས་ར་མི་ཉམ་ཆུང་འདི་ཚུ་ཡར་རྒྱས་འགྱོ་བ་གིས་མ་ཚད་གཡོག་གི་གོ་སྐབས་འདི་སྦོམ་སྦེ་ཨ་ནཱ་ལས་བཏོན་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་འབྲུག་མི་ཡོངས་ཀྱིས་སྨོན་ལམ་བཏབ་སྟེ་གིས་སྦེ་ང་བཅས་ལུ་རྒྱབ་སྐྱོར་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ཁྲི་ཁྲི་ར་ཨ་ནི་ཨོན་རྐྱབ་ནི་བརྗེད་ནུག་མས་ལགས། ཁྲི་ཁྲི་ར་ཡིན་ཨ་ནུག་མས་ལགས། ནཱ་སོ་སོ་སོ་བལྟ་སྟེ་འབདཝ་ད་ཨ་ནི་འབདཝ་ད་དགོངསམ་མ་ཁྲེལ་ཞུ་གེ། མ་པ་དྲི་བ་སྦེ་ག་ནི་མེད་པ་ལགས། མཇུག་བསྡུ་ནི་གི་གསལ་བཤད་སྐར་མ་5གི་གོ་སྐབས་ཡོད་ཟེར་མི་འདི་ར་ཨ་ནི་ཅིག་བཞེས་ག་ཅི་ན་ལགས། ད་ད་ཅི་འགོ་དང་པ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་གཞི་རྩ་སྐོར་ལས་ཞུ་ཡི་ཟེར་ཞུ་ནི་སྦེ། ཏེ་ཁས་བླངས་གསལ་བསྒྲགས་འདི་ང་ཞུ་ནི་གོ་སྐབས་མ་ཐོབ་ལགས། ཏེ་ད་ལྟོ་ཞུ་གེ་ཟེར་ཞུ་ནི་སྦེ་ལགས། ཝའུ་ལོ་ཨའུ་ཚུ་འདི་ད་ལྟོ་ཞུ་གེ་ཟེར་ཞུ་ནི་སྦེ། ད་ང་བཅས་ད་ལྟོ་ང་བཅས་ག་ར་དཔལ་འབྱོར་གྱི་སྐོར་ལས་གསུང་སྟེ་བྱོན་ཡི་ཟེར་ཞུ་ནི་སྦེ། དཔལ་འབྱོར་འདི་ག་དེམ་ཅིག་ཁག་ཆེ་ཨིན་ན། མང་ཤོས་ཀྱིས་ཐུགས་བསམ་བཞེས་དོ་ད་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་དཔལ་འབྱོར་གྱི་སྐོར་ལས་འདི་ག་ནི་མིན་འདུག་ཟེར། ད་གཞི་རྟེན་མཁོ་ཆས་སྐོར་ལས་འདི་ཏེ་གཞི་རྟེན་མཁོ་ཆས་འདི་ཡོད་ཟེར་ཞུ་ནི་སྦེ། དང་པ་ར་ང་བཅས་ཀྱི་རྒྱུ་ནོར་ལྔ་ཟེར་ཡོད་པས་ལགས། ATM ཟེར་བཞག་སྟེ་ཡོད་པས་ལགས། གཅིག་ཨེག་རི་ཀལ་ཅར་ཨིན་མས་ལགས། སོ་ནམ། ལྟ་བཤལ་ཊུ་རི་ཛམ། གཞི་རྟེན་མཁོ་ཆས་ཨིན་ཕྲ་སི་ཊ੍ރག་ཅར། ཨི་འདི་ཨེ་ནར་ཇི་ནུས་ཤུགས། དེ་ལས་ས་གཏེར་དང་གཏེར་རྫས་ཨེམ་ATM ཟེར། དེ་ལུ་ཡོད་ཟེར་ཞུ་ནི་སྦེ། དེ་ལུ་ང་བཅས་བརྩོན་ཤུགས་བསྐྱེད་འོང་ཟེར་ཞུ་ནི། དེ་ཐད་ཁར་ལས་ང་བཅས་གཞི་རྟེན་མཁོ་ཆས་ཀྱི་དོན་ལུ་ལོ་ལྔ་གི་རིང་ཁར་ལུ་ཐེར་འབུམ་50བཞག་སྟེ་ཡོད་ཟེར་ཞུ་ནི་སྦེ། གཞི་རྟེན་མཁོ་ཆས་ཀྱི་དོན་ལུ་སྤྱི་འོག་གི་ལམ་རྒེད་འོག་གི་ལམ་གཞུང་ལམ་རྒྱ་སྐྱེད་འབད་ནི་དོན་ལུ་འཐུང་ཆུ་འབད་རུང་འདྲ་ཞིང་ཆུ་འབད་རུང་འདྲ་དེ་ཚུ་ག་ར་བཏོན་ནི་གི་དོན་ལུ་ཅེན་ལིང་ལུ་ག་ར་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ། རྒྱས་ཤིང་རྒྱས་སྦེ་ཞུ་དགོཔ་མེད་ལགས། ག་ར་ཐེར་འབུམ་50ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ། ང་བཅས་ཀྱིས་དེ་འབད་བ་ཅིན་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་སི་ཊི་མུ་ལས་པི་ལེན་ཨིན་ཟེར་ཞུ་ནི་སྦེ། ཐེར་འབུམ་50ཐམ་པ་འདི་ལགས། དེ་གིས་ག་ར་ཕན་ཐོགས་ལགས། གཡོག་གི་གོ་སྐབས་ཐོབ། དེ་ལས་ང་བཅས་ཁག་འབག་གི་ཕྱག་ལཱ་མཛད་མི་འབད་རུང་འདྲ་ཧཱརཌ་ཝེར་སི་ཊོར་ཚུ་ག་ར་ཕན་ཐོགས་ཟེར་ཞུ་ནི་སྦེ། དེ་དང་འདྲཝ་སྦེ་ང་བཅས་ཞིང་གཡོགཔ་ཚུ་ལུ་ག་ཅི་ཡོད་སྨོ་ཟེར་བ་ཅིན་འདི་ཧོམ་ཨོ་ནར་ཤིཔ་ཡོད་ཟེར་ཞུ་ནི་སྦེ། དེ་ལས་ང་བཅས་ལའིཕ་ཨིན་ཤུ་རེནསི་གི་ལགས་ཆེ་ས་ངན་ས་གི་ད་ལྟོ་འབད་བ་ཅིན་30000ཨིན་པས། 30000ལས་100,050ལུ་ཡར་སེང་པས་ཟེར་ཞུ་ནི་སྦེ། ཏེ་ཁོང་ར་གི་ཏེ་ཏི་རུ་འདི་བལྟ་བ་ཅིན་ད་ལྟོ་ག་བཏབ་མི་འདི་ད་ལྟོ་བཏབ་མི་87ཨ་ནེམ་ཅིག་ར་བཏབ་དགོ་ཟེར་ཞུ་ནི་སྦེ། དེ་དང་འདྲཝ་སྦེ་ང་བཅས་བྱམས་སྐྱོང་ཟུར་ཕོགས་ཟེར་ཡོད་པས་ལགས། བྱམས་སྐྱོང་ཟུར་ཕོགས་འདི་ང་བཅས་ཟླ་རིམ་ལུ་3000 3 བྱིན་ནི་གི་ཟེར་ཞུ་ནི་སྦེ། ཏེ་ང་བཅས་ཀྱི་པེན་ཤཱན་སི་ཀིམ་ཟེར་ད་དེ་ཡང་ང་བཅས་ཀྱིས་རི་ཝའིསི་འབད་ནི་ཡོད་ཟེར་ཞུ་ནི་སྦེ། ད་ལྟོ་ཆ་མཉམ་གྱི་གོང་ཚད་འདི་ཡར་མར་འགྱོཝ་ད་དེ་དང་འཁྲིལ་ཏེ་གི་སྦེ་ག་དེ་འབད་ན་སི་ཊེན་ཌརཌ་ཨོཕ་ལི་ཝིང་འཁྲིལ་ཏེ་གི་སྦེ་བཟོ་ནི་ཡོད་ཟེར་ཞུ་ནི་སྦེ། དེ་ལས་ཕར་གཡུས་ཁར་སྡོད་མི་ཚུ་གིས་ལགས་ཁྱིམ་རྐྱབ་དགོ་པ་ཅིན་ལགས་ཁྱིམ་རྐྱབ་རུང་འདྲ། དེ་ལས་ཚོང་ལཱ་ཚུ་འགོ་བཙུགས་ནི་གི་འབད་རུང་འདྲ། དེ་ལུ་ང་བཅས་ཀྱིས་ཀོན་སེ་ཤཱན་ལོན་དེ་ཡང་བྱིན་ནི་གི་ཡོད་ཟེར་ཞུ་ནི་སྦེ། དེ་དང་འདྲཝ་སྦེ་ཏེ་ང་བཅས་ན་གཞོན་ཚུ་ཨིན་པས་ལགས། ན་གཞོན་ཚུ་འགོ་དང་པ་ཏེ་ལཱ་འབད་དགོ་པ་ཅིན་ཚོང་ལཱ་འབད་དགོ་པ་ཅིན་དེ་ལུ་ཡང་ཏེ་ཀོན་སེ་ཤཱན་དང་ཀོ་ལེ་ཊ་རལ་ཕི་རི་ལོན་བྱིན་ནི་གི་ཡོད་ཟེར་ཞུ་ནི་སྦེ། དེ་ལས་ན་གཞོན་ཚུ་གི་སྟབས་མ་བདེ་མི་ཚུ་ཏེ་ང་བཅས་བློན་ཆེན་གྱི་ཡིག་ཚང་ནང་ལུ་ཡིག་ཆ་ཅིག་སྒོ་ཕྱེ་ནི་སྦེ་ཨིན་ལགས། ན་གཞོན་ཚུ་གི་དོན་ལུ་སྟབས་བདེཝ་མ་བདེཝ་ག་དེ་སྦེ་ཨིན་ན་ག་ར་ཐད་ཀར་དུ་བློན་ཆེན་གྱི་ཡིག་ཚང་དང་གཅིག་ཁར་འབྲེལ་བ་འཐབ་དགོ་ཟེར་ཞུ་ནི་སྦེ། ལ་ལུ་གིས་དྲི་བ་བཀོད་འོང་ལགས། ག་ཅི་སྦེ་བློན་ཆེན་གྱི་ཡིག་ཚང་གཅིག་ཁར་བཞག་ཡི་ཟེར་ལགས། ན་གཞོན་ཚུ་གི་སྟབས་བདེཝ་མ་བདེཝ་ཡོད་མི་ཚུ་འདི་ཀྲོསི་སེཀ་ཊར་ཨིན་མས་ཟེར་ལགས། དེ་འབད་ནི་འདི་གིས་བློན་ཆེན་གྱི་ཡིག་ཚང་བཞག་ཡི་ཟེར་ཞུ་ནི་སྦེ། ད་ཅི་སླབ་མས་ལགས། གཞུང་སྐྱོང་པ་ཅིན་པར་ཊི་རྙིངམ་དྲག་ཟེར། པར་ཊི་གསརཔ་ཉམས་མྱོང་མེད་ཟེར་ཨིན་པས་ལགས། གཞུང་སྐྱོང་པ་ཅིན་པར་ཊི་གིས་མི་སྐྱོང་ཟེར་ཞུ་ནི་སྦེ་ང་འབད་བ་ཅིན་ལགས། པར་ཊི་འདི་ག་གིས་གཞུང་འདི་ག་གིས་སྐྱོང་ལགས། འདེམས་ངོ་ཚུ་གིས་སྐྱོང་ལགས། ཉམས་མྱོང་ཡོད་མི་གི་འདེམས་ངོ་ཚུ། ལྕོགས་གྲུབ་ཡོད་མི་གི་འདེམས་ངོ་ཚུ། པར་ཊི་འདི་གསརཔ་ཨིན། དེ་འབདཝ་ད་ང་བཅས་འདེམས་ངོ་འདི་ཉམས་མྱོང་ཡོད་མི་གི་འདེམས་ངོ་ཙང་ཙང་ཨིན་ཟེར་ཞུ་ནི། གཞུང་འོག་ནང་ལས་ཡོད་ལགས། སྒེར་སྡེ་ནང་ལས་ཡོད་ཟེར་ཞུ་ནི་སྦེ། ཁྱད་ཆོས་ཁྱད་རིག་ག་ར་རྣམ་པ་སྣ་ཚོགས་ཡོད་ཟེར་ཞུ་ནི་སྦེ། པར་ཊི་འདི་གསརཔ་འདེམས་ངོ་ཉམས་མྱོང་ཡོད་མི་ཙང་ཙང་ཨིན་ཟེར་ཞུ་ནི། དེ་ནཱ་བུའི་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ། དེ་ལས་ཏེ་ང་བཅས་སྐོར་ལས་འདི་ད་ཏེ་ཅིག་ཨ་ནི་ཞུ་དགོ་པས་ལགས། ད་ཁས་བླངས་གསལ་བསྒྲགས་སྐོར་ལས་འདི་རྒྱས་ཤིང་རྒྱསཔ་སྦེ་དུས་ཚོད་ང་བཅས་མཉམ་རོགས་ཚེ་རིང་རྡོ་རྗེ་གིས་འབྲུག་རྒྱང་བསྒྲགས་ལས་འཛིན་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་མ་བཏུབ་བཏུབ་སྦེ་ཞུ་ཡི། ད་རིས་ང་ཁ་སྐོང་ཞུ་མི་འདི་ད་གཞི་རྟེན་མཁོ་ཆས་ཀྱི་དོན་ལུ་ཨིན་ཕ་སི་ཊག་ཅར་གྱི་ལགས་50་བི་ལི་ཡོན་གྱི་སྐོར་ལས་ཞུ་ཡི། ད་གཙོ་བོ་ར་ང་བཅས་ཀྱི་གཙོ་རིམ་དང་པ་འདི་ག་ཅི་སྨོ་ཟེར་བ་ཅིན་མི་མང་ཞབས་ཏོག་འདི་གལ་ཆེ་ཟེར་ཞུ་ནི་མས། མི་མང་ཞབས་ཏོག་འདི་ལེགས་བཅོས་འབད་ནི་གལ་ཆེ། དེ་དང་འདྲཝ་སྦེ་ང་བཅས་ལྟ་བ་དང་གཞི་རྩ་འདི་ཁྱེད་ཀྱི་བསམ་སྤྱོད་ཁྱེད་རའི་རེ་འདོད་འདི་ནཱ་མི་སེར་གྱིས་ང་བཅས་ལུ་ངོས་ལེན་ཡོད་ཟེར་བ་ཅིན་འདི་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་སྦེ། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ག་དེ་དྲག་དྲག་ཕྱག་ཞུ་འོང་ཟེར་ཞུ་ནི་སྦེ། ཏེ་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། བྷུ་ཊཱན་རྟེན་འབྲེལ་པར་ཊི་ཟེར་ཞུཝ་མས། ཚོགས་པ་ཟེར་ཞུཝ་མས། མི་གིས་ང་ལུ་ཐུགས་འཆར་བཀོདཔ་མས་ལགས། པར་ཊི་ཟེར་ག་དེ་སྦེ་ཨིན་ན་ཚོགས་པ་ཟེར་ག་དེ་སྦེ་ཨིན་ན་ཟེར། ཏེ་ང་ར་གིས་སྲིད་འཛིན་དང་གཅིག་ཁར་ལུ་དང་ཞག་ལས་ར་ཏེ་བསྟུན་གྲོས་ཕུལ་ཞིནམ་ལས་ག་དེ་ཞུ་ན་ཟེར་བའི་གི་དོགས་སེལ་ང་ར་གིས་ཞུ་ཚར་ཡི་ལགས། རྫོང་ཁ་ནང་འབད་བ་ཅིན་ཚོགས་པ་ཟེར་ཞུ་ད་ཟེར། ཨིང་སྐད་ནང་འབད་བ་ཅིན་པར་ཊི་ཟེར་ཞུ་ཟེར་བའི་གི་ཏེ་ད་གསལ་ཆ་སྲིད་འཛིན་གྱིས་ང་ལུ་གནངམ་ལས་བརྟེན་ཏེ་སྦེ་ད་རིས་ང་ཚོགས་པ་ཟེར་ཞུ་མི་འདི་འདི་ཨིན་ཟེར་ག་ར་ལུ་དོགས་སེལ་དེ་སྦེ་ཞུ་དོ་ཞུ་ཡི་ལགས། ལགས། ད་གཞན་དེ་ཅིག་ང་བཅས་ཆུ་ཚོད་8ལུ་གནས་ཚུལ་འདི་རྒྱལ་སྤྱི་གི་ལམ་དང་འཁྲིལ་ཏེ་སྦེ་ཏེ་གནས་ཚུལ་ཕུལ་ནི་གི་དུས་ཚོད་ཨིན། ཨིན་དེ་ར་སྦེ་ཞུ་རུང་ད་རིས་ནཱ་ལུ་དུས་ཚོད་གང་མི་དགོ་མི་ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་གིས་འབྲུག་མི་གནས་ཚུལ་གཟིགས་ནི་སྦེ་ཏེ་ས་ལང་སྟེ་འབད་རུང་ཨ་རྟག་ར་ཆུ་ཚོད་8ལུ་ཕུལ་ནི་འདི་གིས་8ལུ་གནས་ཚུལ་གྱི་ཏེ་ཐོབ་དབང་བཅུག་ནི་གི་ཏེ་ད་གོ་སྐབས་བྱིན་མི་ལེ་ཤ་ཡོད་པ་ལགས། དེ་ཚུ་ལུ་གསོལ་འདེབས་ཞུ་དགོ་ལགས། ནཱ་གི་ལས་རིམ་འདི་ལུ་གཙོ་བོ་བཏོན་སྦེ་གནས་ཚུལ་གཟིགས་མི་འདི་ཚུ་གི་མཐའ་དོན་ལུ་ང་བཅས་ཀྱིས་གསལ་ཆ་མ་ཞུ་བ་ཅིན་དེ་འགལ་བ་ཞུ་དོ། ཨ་ནི་འབདཝ་ལས་བརྟེན་ཏེ་སྦེ་གནས་ཚུལ་གཟིགས་མི་ཚུ་ཨ་ཙི་ཐུགས་ཀྱི་བཟོད་པ་བཞེས་གནང་། ལས་རིམ་འདི་ཕུལ་ཚརཝ་ཅིག་ཕྲང་ཕྲང་གནས་ཚུལ་ཞུ་ནི་གི་གོ་སྐབས་ཕུལ་གེ་ལགས། ད་ལྟོ་ཨ་ཙི་ཅིག་ནཱ་བུ་གི་གནས་ཚུལ་ལས་གཟིགས་ནི་གི་ཐུགས་བྲེལ་ཡོདཔ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་ཐུགས་ཀྱི་བཟོད་པ་བཞེས་གནང་ཞུ་གེ། ལས་རིམ་འདི་དུས་ཚོད་ཁར་ལུ་ཨ་ཙི་ཅིག་མཇུག་བསྡུ་མ་ཚུགས་ཐལ་ཅི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ལྟོ་ལས་རིམ་འདི་མཇུག་བསྡུ་ནི་གི་གོ་སྐབས་ར་ཞུ་ཆི་གེ་ཞུ་ནི་ལགས། མི་སེར་དམངས་གཙོ་ཚོགས་པའི་གི་སྲིད་འཛིན་ལུ་ཡང་སྐར་མ་5གི་གོ་སྐབས་ཡོད་ལགས། གནས་ཚུལ་ཆུ་ཚོད་8ཀྱི་གནས་ཚུལ་གཟིགས་པར་བྱོན་གནང་མི་ཚུ་ང་རའི་གི་ཧོངས་ལས་བྱོན་པ་ལེགས་སོ་ཟེར་ཞུ་ནི། ད་རྟེན་འབྲེལ་གྱི་གཙོ་འཛིན་གྱིས་ལྷན་ཐབས་མ་དངུལ་ཐེར་འབུམ་50་སི་ཊི་མུ་ལས་ཐེར་འབུམ་50དེ་གི་ལོ་རྒྱུས་གསུངས་ཏེ་དེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། རྒྱལ་ཁབ་ནང་ལུ་ལྷན་ཐབས་མ་དངུལ་འདི་གནམ་མེད་ས་མེད་ཁག་ཆེ། ང་བཅས་དམངས་གཙོ་ཚོགས་པ་གི་ཧོངས་ལས་འབད་བ་ཅིན་ཏེ་ལྷན་ཐབས་མ་དངུལ་འདི་ཐེར་འབུམ་15དེ་ཕུལ་ནི་ཨིན་ཟེརཝ་ད་ལུ་མི་ལ་ལུ་གིས་ཨ་འདི་འདི་ཤོབ་ཨིན་མས་ཟེར་འབད་མི་ཚུགས་ཟེར་ཐེ་ཚོམ་འདི་ཆགས་འོང་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཧེ་མ་ག་དེ་སྦེ་ཕྱག་ཞུ་ཡི་ག་གཟིགས་གནང་ཟེར་ཞུ་ནི། རྒྱབ་ལོགས་གཟིགས་གནང་ཟེར་ཞུ་ནི། དེ་སྒང་ང་བཅས་ཀྱིས་དབྱིན་ལོ་2013གྱི་བསྐུལ་བསྒྲགས་འབད་བའི་སྒང་ལུ་ཏེ་ལྷན་ཐབས་མ་དངུལ་འདི་ཐེར་འབུམ་3ཕུལ་ནི་ཟེར་ཞུ་ཞིནམ་ལས་ངོ་མ་འབདཝ་ད་ལུ་ཐེར་འབུམ་5ཐོབ་ཅི་ཟེར་ཞུ་ནི། དེ་གིས་མ་ཚད་འཆར་གཞི་12པའི་གོང་མ་ཏེ་འཆར་གཞི་11པའི་ལྷག་ལུས་ཏེ་ཐེར་འབུམ་3 དང་ཚག་གཉིས་ཐོབ་ཅི། དེ་ལས་ཨེག་སའིཛ་ཌིའུ་ཊི་རི་ཕཱནཌ་ཟེར་རྒྱ་གཞུང་ལས་ཐེར་འབུམ་2 དང་ཚག་དྲུག་ཐོབ་ཅི། དེ་གིས་མ་ཚད་ང་བཅས་ཀྱི་འཆར་གཞི་11པའི་གི་ནང་ལུ་འགོ་བཙུགསཔ་ད་ར་ཐེར་འབུམ་5ཐོབ་ལས་བརྟེན་ཏེ་གིས་སྦེ་བསྡོམས་འདི་ ཐེར་འབུམ་གསུམ་མེན། ཐེར་འབུམ་ལྔ་མེན། ཐེར་འབུམ་15 མེན། ཐེར་འབུམ་10 རུང་ཐོབ་ཚུགསཔ་ཅིག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཐུགས་དོགས་པ་ཡོད་མི་ཚུ་དོགས་པ་སངས་མ་ཆོག་སངས་མ་ད་ཟེར་ཞུ་ནི། དེ་གིས་མ་ཚད་འཆར་གཞི་11 པའི་གི་ད་ང་བཅས་ཀྱི་འཆར་དངུལ་འདི་འཆར་གཞི་བརྩམ་ད་ལུ་འཆར་གཞི་11 པའི་གི་འཆར་དངུལ་འདི་ཐེར་འབུམ་213 འབད་མི་འདི་ངོ་མ་སྦེ་འབདཝ་ད་ལུ་ཐེར་འབུམ་285 ཚུན་ཚོད་ཐེར་འབུམ་72 ཐེབས་ང་བཅས་ཀྱིས་བཟོ་སྟེ་གིས་སྦེ་ཕུལ་ཚུགསཔ་ཅིག་ཟེར་ཞུ་ནི། ཏེ་ད་རེས་ནངས་པ་ད་རུང་ལ་ལུ་གིས་ཏེ་ང་བཅས་དམངས་གཙོ་ཚོགས་པ་གཞུང་སྐྱོང་པ་ཅིན་དེ་ལས་ཨོསི་ཊྲེ་ལི་ཡ་འགྱོ་མི་སྟེར་ནི་མས་ཟེར་ཨ་ནི་སྦེ་ལོ་རྒྱུས་ཡང་ཐོནམ་མས། ཏེ་ཨོསི་ཊྲེ་ལི་ཡ་འགྱོ་ནི་འདི་ང་བཅས་ཀྱི་ན་གཞོན་ཉམ་ཆུང་ཚུ་བཟའ་ཚང་རེ་རེ་ལས་ན་གཞོན་རེ་རེ་ལུ་ལོན་སྐྱིན་འགྲུལ་སྐྱེད་ཆུང་ཀུ་སྦེ་ཏེ་ཕུལ་ཏེ་གིས་སྦེ་ཁོང་ཆ་ཁྱབ་ཨོསི་ཊྲེ་ལི་ཡ་བཏང་ནི་ཟེར་ཞུ་ནི། དེ་འབདཝ་ད་ལུ་ཨོསི་ཊྲེ་ལི་ཡ་ལས་ང་བཅས་ཀྱིས་ལོག་ང་བཅས་ར་གི་རྒྱལ་ཁབ་ནང་ལུ་འོང་ནི་གི་དོན་ལུ་ཡང་ང་བཅས་ཏེ་རྒྱབ་སྐྱོར་དང་རྒྱབ་སྐྱོར་འབད་ནི་གི་གྲ་སྒྲིག་ཡོད་ཟེར་ཞུ་ནི། དེ་ལས་ལ་ལུ་གིས་ད་ང་བཅས་དམངས་གཙོ་ཚོགས་པ་གཞུང་སྐྱོང་པ་ཅིན་གསོ་བ་དང་ཤེས་རིག་གི་ཞབས་ཏོག་ལུ་ཏི་རུ་བཀལ་ནི་མས་ཟེར། དེ་སྦེ་འདི་རྩ་དང་སྤུ་ལས་མེན་ཟེར་ཞུ་ནི། དེ་རུང་གཞན་མི་ཚུ་གིས་ཡང་མ་ཤེསཔ་ཐལ་འགྱོ། ཡང་ཤེས་ཅི་ཤེས་ཅི་ཏེ་ཤོབ་རྐྱབ་ཐལ་འགྱོ་ཟེར་ཞུ་ནི། ང་བཅས་རྒྱལ་ཁབ་འདི་ད་འཚུབ་ཆེན་གྱི་གནས་སྟངས་ནང་ལྷོད་ཅི་ཟེར་ཞུ་ནི། ལམ་འབད་བ་ཅིན་ཏེ་ཁ་འབྱེད་གུ་ལྷོད་ཅི། གདམ་ཁ་ལེགས་ཤོམ་སྦེ་རྐྱབ་དགོ་ཟེར་ཞུ་ནི། ལམ་འཛོལ་བ་ཅིན་རྒྱལ་ཁབ་སྐྱེལ་ས་སྐྱེལ་ནི། རྒྱལ་ཁབ་སྟོངམ་ཐལ་འོང་། ཕར་སྡོད་ས་བུ་སྡོད་ནི་མི་ཐོབ་ཟེར་ཞུ་ནི། ལམ་ལེགས་ཤོམ་གདམ་ཁ་རྐྱབ་དགོ་པ་ཅིན་ང་བཅས་ག་ར་ཏེ་ལཱ་རྩ་འགེངས་ཏེ་འབད་དགོ། འདྲོག་མི་དགོ། ང་བཅས་ར་གི་གདོང་ཁར་མི་དབང་མངའ་བདག་རིན་པོ་ཆེ་བཞུགསཔ་ལས་བརྟེན་ཏེ་གིས་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་ང་བཅས་ཀྱིས་ཏེ་རྒྱལ་ཁབ་འདི་བདག་འཛིན་འབད་ཚུགས་ཟེར་ཞུ་ནི། དེ་འབདཝ་ད་ལུ་གཞུང་རག་ལས་དགོ། གཞུང་ལེགས་ཤོམ་དགོ། གཞུང་ལྕོགས་གྲུབ་དང་ཉམས་མྱོང་ཡོད་མི་ཏེ་གཞུང་གི་འཆར་གཞི་དང་ད་ང་བཅས་ཁས་བླངས་གསལ་བསྒྲགས་ལེགས་ཤོམ་ཡོད་མི་ཁས་བླངས་གསལ་བསྒྲགས་ལེགས་ཤོམ་སྦེ་གཟིགས་གནང་ཟེར་ཞུ་ནི། ད་ང་བཅས་སྲིད་དོན་ཚོགས་པ་ལྔ་ཆ་ར་གིས་ཁས་བླངས་གསལ་བསྒྲགས་ཁྱབ་བསྒྲགས་འབད་ལེགས་ཤོམ་སྦེ་ཏེ་གཟིགས་ཏེ་གིས་སྦེ་ཞིབ་དཔྱད་འབད་གནང་ཟེར་ཞུ་ནི། ཏེ་ཁག་ཆེ་ཤོས་འདི་འབད་འོང་ཟེར་མི་འདི་འབད་ར་འབད་ཟེར་མི་གཞུང་ཅིག་ཁག་ཆེ་ཟེར་ཞུ་ནི། ད་ང་བཅས་དམངས་གཙོ་ཚོགས་པ་གི་ཐད་ཁར་ལྷོདཔ་ད་འདི་ང་བཅས་འདི་གྲ་སྒྲིག་ཡོད་ཟེར་ཞུ་ནི། ང་བཅས་ལུ་ཉམས་མྱོང་ཡོད། ལྡོག་ཕྱོགས་འབད་བའི་གི་ཉམས་མྱོང་། གཞུང་སྐྱོང་འབད་བའི་གི་ཉམས་མྱོང་། ཏེ་ཕྱི་ཁ་ལས་ཡང་ཞིབ་འཚོལ་འབད་བའི་གི་ཉམས་མྱོང་། དེ་ལས་ང་བཅས་ལཱ་གི་གྲུབ་འབྲས་ཀྱི་ལཱ་གི་གྲུབ་འབྲས་ལཱ་གི་ཤུལ་བཞག་ཡང་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི། འབད་ནི་ཟེར་མི་འདི་འབད་ར་འབད་ཡི། ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཏེ་ང་བཅས་གནམ་མེད་ས་མེད་ལེགས་ཤོམ་སྦེ་བཟོ་སྟེ་གིས་སྦེ་ང་བཅས་མི་སེར་གྱི་སྐུ་མདུན་བཅར་ད་ཟེར་ཞུ་ནི། ཏེ་ཁག་ཆེ་ཤོས་ང་བཅས་ར་གི་འདེམས་ངོ་ཚུ་གི་གྲལ་ཁར་ལྕོགས་གྲུབ་ཉམས་མྱོང་ཡོད་མི་ཙང་ཙང་ཨིན་ཟེར་ཞུ་ནི། ད་ནངས་པ་གནངས་ཚེ་དབྱིན་ཟླ་11 པའི་གི་དབྱིན་ཚེས་30 ལུ་ཏེ་ཚོགས་རྒྱན་བཙུགས་ནི་ཨིན་མས། ང་བཅས་ར་གི་གྲོང་གསེབ་ནང་ལས་ཕར་བཞུགས་མི་ཆ་ཁྱབ་ཀྱིས་ད་ལྟོ་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། ཏེ་ང་བཅས་གོང་འཕེལ་གྱི་མཐུན་རྐྱེན་ཞབས་ཏོག་ཚུ་མ་ཐོབ་པར་ཏེ་གནམ་མེད་ས་མེད་ཏེ་དབུགས་སྐམ་སྟེ་འདུག། ཏེ་ང་བཅས་དམངས་གཙོ་ཚོགས་པ་གི་ཧོངས་ལས་ཏེ་འདི་ཚུ་འདི་ཧེ་མ་བཟུམ་སྦེ་ར་གཞུང་རྙིང་པ་སྐབས་བཟུམ་སྦེ་ར་ཕྱག་ཞུ་ནི་གི་གྲ་སྒྲིག་ཡོད་ཟེར་ཞུ་ནི། ནཱ་བུ་གིས་ཏེ་ནཱ་བུ་གི་ཚོགས་རྒྱན་འདི་ང་བཅས་ལུ་བཙུགས་བཀའ་དྲིན་བསྐྱང་གནང་ཟེར་ཞུ་ནི། དེ་གི་ཧེ་མ་འདི་ད་ཕྱི་གཡོགཔ་དང་སྤྱི་གཡོགཔ་ཚུ་གི་དོན་ལུ་ད་འགྲེམས་ཐོག་གི་ཚོགས་རྒྱན་རན་དོ། འགྲེམས་ཐོག་གི་ཚོགས་རྒྱན་ཟེརཝ་ད་ལུ་ད་ང་བཅས་ཕྱི་གཡོགཔ་དང་སྤྱི་གཡོགཔ་ཚུ་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་ཕྱག་ཞུ་ནི་གི་རེ་བ་ཡོད། ཏེ་ང་བཅས་འཆར་གཞི་11 གུ་བཟུམ་སྦེ་ར་ཨ་ནི་གྲ་སྒྲིག་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ནཱ་བུ་གིས་ཡང་ང་བཅས་ལུ་ཐུགས་གཏད་གནང་ཚུགས་པ་ཅིན་ཏེ་ང་བཅས་ཀྱི་ནཱ་བུ་གི་འགྲེམས་ཐོག་འདི་ང་བཅས་ལུ་གནང་བཀའ་དྲིན་བསྐྱང་གནང་ཟེར་ཞུ་ནི། ཨ་ནི་བཟུམ་སྦེ་སྒེར་སྡེ་ཚུ་སྒེར་སྡེ་གིས་ད་ང་བཅས་ཀྱི་དཔལ་འབྱོར་འདི་བཅོ་ཁ་རྐྱབ་ལེགས་བཅོས་བཟོ་སྟེ་གིས་སྦེ་གོང་འཕེལ་གཏང་དགོ་པས། དེ་གི་ཡང་གྲ་སྒྲིག་ཡོད། ནཱ་བུ་གི་ཚོགས་རྒྱན་འདི་ང་བཅས་ལུ་བཙུགས་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། བཀའ་དྲིན་ཆེ། བཀའ་དྲིན་ཆེ་ཞུ་གེ་ལགས། ད་དུས་ཚོད་ཚང་སོ་ཡི་ལགས། ནངས་པ་འཕྲོ་མཐུད་ནི་གོ་སྐབས་ཕུལ་ད་པ་ཅིན་ནངས་པ་དུས་ཚོད་འགོར་ནི་བཟུམ་ཅིག་འདུག་སྨོ་ལགས། ཨ་ནི་འབད་ནི་འདི་གིས་ང་གིས་དུས་ཚོད་ཚངམ་ཅིག་ར་ད་ནཱ་གི་བཅད་མཚམས་ནང་ལས་ཏེ་བཅད་དེ་སྦེ་བཞགཔ་ཨིན། ལགས། ད་འབྲུག་མཉམ་རུབ་ཚོགས་པའི་གི་ཏེ་སྲིད་འཛིན་ལུ་སྐར་མ་ལྔ་གི་གོ་སྐབས་ཕུལ་ནི་ལགས། ད་སྐར་མ་ལྔ་གི་གོ་སྐབས་འདི་བཞེས་ནི་གྲ་སྒྲིག་མཛད་གནང་། གོ་སྐབས་བཞེས་གནང་ལགས། ལགས། ད་འཕྲོ་མཐུད་དེ་ར་སྐུ་འོ་བརྒྱལ་རུང་གཟིགས་བཞུགས་མི་གི་མི་སེར་བསོད་ནམས་ཅན་ག་ར་ལུ་ཏེ་ང་རའི་ཧོངས་ལས་དང་པ་ར་བཀའ་དྲིན་དགའ་ཚོར་ཞུ་ནི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་དགའ་ཚོར་འདི་2018 ནང་ལུ་འབྲུག་མཉམ་རུབ་ཚོགས་པ་ལུ་ཐུགས་གཏད་དེ་གིས་སྦེ་གཞུང་སྐྱོང་ནི་གི་གོ་སྐབས་ཅིག་གནང་ནི་འདི་གིས་ཏེ་བཀའ་དྲིན་དགའ་ཚོར་ཨང་དང་པ་འདི་དེ་ལུ་ཕུལཝ་ཨིན་ཟེར་ཞུ་ནི་སྦེ་ཨིན། གཉིས་པ་ཟེརཝ་ད་ལུ་འཛམ་གླིང་ནང་ལུ་ག་གིས་འབད་མ་ཚུགས་མི་ཕྱུགཔོ་ག་ཅི་ལས་ཐད་ལས་ཨིན་རུང་རང་དབང་དྲག་པའི་རྒྱལ་ཁབ་འདི་ཚུ་ག་ར་འཐུས་ཤོར་སྡོད་མི་གི་ཀོ་བིཌ་19 ལུ་འཐུས་ཤོར་སོང་མི་གི་རྒྱལ་ཁབ་ལས་དྲག་སྦེ་འཛམ་གླིང་ནང་ག་བ་དྲག་སྦེ་ང་བཅས་ཀྱི་གྲུབ་འབྲས་དེ་སྦེ་ཐོན་ཚུགས་མི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་ཚུགསཔ་སྦེ་འབད་ཚུགས་མི་འདི་མི་སེར་ག་ར་བསོད་ནམས་ཐོན་ནི་འདི་གིས་ཨིན། ད་ང་རའི་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་དགའ་ཚོར་གཉིས་པམ་འདི་དུས་ཅི་ཚུན་ཚོད་ཀྱི་བཙག་འཐུ་ཐེངས་གསུམ་པ་འགྱོཝ་ད་ལུ་ག་ཅི་དབྱེ་བ་ཁྱད་པར་ཅིག་ག་ཅི་འདུག་ཟེར་བ་ཅིན་སླབ་ཐངས་དང་འབྲི་ཐངས་ཀྱི་ཁྱད་པར་མ་གཏོགས་ཅིག་ ཁས་བླངས་གསལ་བསྒྲགས་ཀྱི་བཅུད་འདི་བརྒྱ་ཆ་ལས་99འདི་ཅོག་ར་འཐདཔ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་ཏེ་ང་བཅས་ར་གི་ཞི་གཡོགཔ་འཆར་གཞི་13ལུ་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་ཞིན་ན་ཏེ་སྲིད་ཚོགས་ཀྱི་སྲིད་ཚོགས་ནང་བཅའ་མར་གཏོགས་མི་འདི་ཚུ་ག་ར་ལུ་གདན་འདྲེན་ཞུ་སྟེ་གིས་སྦེ་ཁྱེད་ར་གི་ཁས་བླངས་གསལ་བསྒྲགས་ག་དེ་སྦེ་བཟོ་གནང་ནི་རུང་ང་བཅས་ཀྱིས་ཞུ་ནི་མེད་ཟེར། འབྲུག་མཉམ་རུབ་ཚོགས་པ་གིས་གཞུང་སྐྱོང་མི་སྐབས་ལུ་འབད་བ་ཅིན་འཆར་གཞི་13འདི་ང་བཅས་ཀྱིས་ཨ་ནི་ལུ་གཞི་བཞག་དོ་ཟེར་ང་བཅས་ཀྱིས་ཏེ་ཁོང་ལུ་གསལ་སྟོན་ལེགས་ཤོམ་སྦེ་ཕུལ་ནི་འདི་གིས་ད་རིས་ག་ར་ང་བཅས་ར་གཅིག་ཁར་སྡོམ་ཚུགས་མི་འདི་དེ་ཨིན་མས་ཟེར་ཞུ་ནི་སྦེ་ཨིན་ལགས། འཆར་གཞི་13འདི་དབྱེ་བ་གཉིས་སྦེ་ཞུ་བ་ཅིན་ག་ཅི་ཡོདཔ་ཟེར་བ་ཅིན་དུས་ཅི་གི་ལོ་འདི་རྒྱལ་རབས་ནང་ཚུད་པའི་ལོ་ཅིག་ཨིན་ལགས། འཆར་གཞི་12འདི་ད་ཅི་དབྱིན་ཟླ་དྲུག་པ་ལུ་མཇུག་བསྡུ་ཡི་ཟེར་ཞུ་ནི་སྦེ། འཆར་གཞི་13འདི་སང་ཕོད་དབྱིན་ཟླ་བདུན་པ་ལས་བརྒལ་འགོ་མི་བཙུགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་དུས་ཅི་གི་ལོ་གཅིག་འདི་ནང་ལུ་འཆར་དངུལ་ཡོངས་བསྡོམས་ཐེར་འབུམ་75ཐེབས་སྦེ་གནང་ཡི་ཟེར་ཞུ་ནི་སྦེ། 12མཇུག་བསྡུ་13འགོ་མ་བཙུགས་པའི་གི་བར་ན་ལས་སྦེ། ད་ཨ་ནི་འབད་ནི་འདི་གིས་ར་ག་ར་གིས་དཔལ་འབྱོར་དཔལ་འབྱོར་ཟེར་གྱི་ལོ་རྒྱུས་གནམ་མེད་ས་མེད་གསུང་གནང་དེས་ལགས། དཔལ་འབྱོར་འདི་སྟབས་མ་བདེཝ་ག་ཅི་ལུ་ཡོདཔ་སྨོ་ཟེར་བ་ཅིན་2012ཀྱི་སོ་མཚམས་ལུ་དཔལ་འབྱོར་འདི་གཞུང་དང་པ་གི་ཏེ་ཤུགས་ཚད་འདི་ཡར་དགུ་དེ་ཅིག་ལས་མར་གསུམ་དང་ཚག་གཉིས་གསུམ་ཅིག་གུ་བུད་སོ་ཡི་ཟེར་ཞུ་ནི་སྦེ། ཏེ་གཞུང་གཉིས་པ་གི་སྐབས་ལུ་ཤུགས་ཚད་འདི་ཡར་གསུམ་དང་ཚག་བཞི་དེ་ཅིག་གུ་བདུན་དང་ཚག་བཞི་དེ་བརྒྱད་ལྔ་དེ་ཅིག་གུ་མཛད་ཞིན་ན་དོ་རུང་མར་གསུམ་དང་ཚག་གཉིས་གུ་བུད་སོ་ཡི་ཟེར་ཞུ་ནི་སྦེ་ཨིན་ལགས། དུས་ཅི་གི་དཔལ་འབྱོར་འདི་གནམ་མེད་ས་མེད་སྐྱོ་དྲགས་སྦེ་བཙུགས་མས། དཔལ་འབྱོར་གྱི་ཡར་འཕར་གྱི་ཤུགས་ཚད་འདི་བཞི་དང་ཚག་དྲུག་ཡོད། དཔག་ཚད་འདི་ལྔ་དང་ཚག་གཉིས་ཡོད་ཟེར་ཞུ་ནི་སྦེ། དཔལ་འབྱོར་སྐྱོ་དྲགས་འགྱོ་ཡི་ག་མ་འགྱོ་ང་བཅས་མི་སེར་རེ་རེ་བཞིན་དུ་གིས་ཤེས། རེ་རེ་གཉིས་གཉིས་སླབ་པའི་ཁར་ལུ་ཉན་དགོཔ་བཟུམ་སྦེ་མ་མཇལ་ཟེར་ཞུ་ནི་སྦེ། འཆར་གཞི་13འདི་གི་རྒྱབ་སྐྱོར་ཅིག་ཨ་ནི་ཕུལ་ཡི་ཟེར། འཆར་གཞི་13ལུ་འདྲཝ་མ་འདྲཝ་ག་ཅི་ཡོདཔ་ཟེར་བ་ཅིན་ལོ་ལྔ་གི་འཆར་གཞི་མེན་ལགས། ཨ་ནི་ལོ་10གྱི་འཆར་གཞི་ཨིན་ཟེར་ཞུ་ནི་སྦེ། ང་བཅས་ཆ་ཁྱབ་ཀྱིས་གསུང་གྲོས་ག་ཅི་གནང་རུང་ར་ཁྱེད་ཆ་ཁྱབ་ཀྱི་པར་ཊི་ང་བཅས་ནང་མ་སྲིད་ཚོགས་པ་ལྔ་གི་ཁས་བླངས་གསལ་བསྒྲགས་འདི་གཟིགས་གནང་ཟེར་ཞུ་ནི་སྦེ། བཅུད་འདི་གཟིགས་གནང་ཟེར་ཞུ་ནི་སྦེ། བཅུད་འདི་ག་ཅི་ལུ་གཞི་བཞགཔ་མས་ཟེར་བ་ཅིན་2029ཚུན་ཚོད་ང་བཅས་ཇི་ཌི་པི་འདི་བི་ལི་ཡོན་5བཟོ་ནི་ཌོ་ལར་བི་ལི་ཡོན་5བཟོ་ནི་ཨིན་ཟེར། 2034ཚུན་ཚོད་ཌོ་ལར་བི་ལི་ཡོན་10བཟོ་ནི་ཟེར་མི་འདི་ང་བཅས་ཁས་བླངས་གསལ་བསྒྲགས་ལྔ་ཆ་ར་ནང་ལུ་ཨ་ནི་སྦེ་ཚུད་དེ་ཡོད་ནི་འདི་གིས་ཏེ་གཞུང་གཡོགཔ་འཆར་གཞི་13བརྩམ་མི་གི་གཞུང་གཡོགཔ་འདི་ཚུ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་འགྱོཝ་ད་ལུ་གཅིག་འདི་ཏེ་ང་ར་གིས་ག་ཅི་མནོ་ཡི་ཟེར་བ་ཅིན་མི་སེར་ཚུ་གིས་ད་ང་བཅས་སྲིད་ཚོགས་ནང་བཅའ་མར་གཏོགས་མི་འདི་ཚུ་ལས་རེ་བ་ཅིག་ག་ཅི་ཡོདཔ་སྨོ་ཟེར། ལྷག་བསམ་རྣམ་དག་སྦེ་ཧིང་དྭངས་པའི་དཀྱིལ་ལས་ར་རེ་བ་ཅིག་ག་ཅི་ཡོདཔ་སྨོ་ཟེརཝ་ད་ལུ་ཡང་ན་བློ་དུམ་གྲ་ཅིག་སོར་ཏེ་ཞུ་བ་ཅིན་ང་བཅས་སྲིད་ཚོགས་ནང་བཅའ་མར་གཏོགས་མི་འདི་ཚུ་ལུ་མི་སེར་དམངས་ཀྱིས་ཁ་འདི་ག་དེ་སྦེ་བཏངམ་སྨོ་ཟེར་བ་ཅིན་ཁོང་གིས་སླབ་པའི་ཁ་ལུ་མ་ཉན་ཟེར། ཁོང་ཤོབ་རྐྱབ་ཨིན་ཟེར། ཁོང་བོཊ་འཚོལ་ཡི་ཟེར། བོཊ་རེ་མི་སྒང་ལས་ཨ་ཞང་ཨ་ནི་སྤུན་ཆ་འཚོལ་མི་ལེ་ཤ་ཡོད་ཟེར། ལོག་ཅི་ལོག་ཅི་ཨ་ནི་སླབ་སྟེ་ཡོདཔ་ལགས། ཨ་ནི་འབདཝ་ད་ལུ་ལོ་ལྔ་ནང་ལཱ་འབདཝ་ད་ལུ་ང་མནོ་བསམ་འདི་ག་ཅི་བཏང་ལུ་འབད་ཡི་ཟེར་བ་ཅིན་ནམ་ཅིག་ཟེར་ན་དགོ་ཚ་དགོ་ཤི་དགོ་ཨ་ནི་ཟེར་ཧིང་སངས་ས་སྦེ་འབད་ནི་ཡོདཔ་ཅིག། ཤོབ་ཨིན་ཟེར་ཚིག་ཐེངས་ཅིག་མ་རྐྱབ། ཨརཝ་ཨིན་ཟེར་ཁ་བའི་ལུང་ཙམ་ཅིག་མ་འཐུ། རང་གི་ཨིན་ཟེར་ཚུར་མ་འཐེན། རོགས་ཀྱི་ཨིན་ཟེར་ཕར་མ་ཕུལ་བར་ཕྱག་ཞབས་ཏོག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་གིས་ཨ་ནི་སྦེ་བལྟ་བ་ཅིན་མི་སེར་ཚུ་ལུ་ཨ་ནི་མ་ཐོབ་མེན་ན་ཟེར་ད་ལྟོ་ཚུན་ཚོད་བློ་གཏད་ཡིད་ཆེས་བྱུང་མ་ཚུགས་མི་འདི་སྲིད་ནང་བཅའ་མར་གཏོགས་མི་འདི་ཚུ་གིས་འབད་བཞག་འཛོལ་སོཔ་མེན་ན་ཟེར། མི་སེར་བློ་ལྐུགས་མེན་ན་ཟེར། བོཊ་ཧམ་མེན་ན་ཉོ་མེན་ན་ཟེར། ད་ཨ་ནི་འབད་ནི་འདི་གིས་ལོ་ལྔ་ཕྱག་ཞུཝ་ད་ལུ་གནམ་མེད་ས་མེད་སེམས་དགའ་ཡི་ལགས། སེམས་དགའ་མི་འདི་ང་ར་མནོ་མི་འདི་འབད་ཚུགས་ནི་འདི་གིས་ཆ་རོགས་ཚུ་ག་ར་གིས་ཞབས་ཏོག་ལེགས་ཤོམ་སྦེ་ཞུ་ཚུགས་ནི་འདི་གིས་ཏེ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ང་ལས་ཁས་བླངས་ཟེར་ར་གནམ་མེད་ས་མེད་མེད་ལགས། ཁས་བླངས་ཟེར་ར་འདི་ལྷག་བསམ་རྣམ་དག་སྦེ་ཕྱག་ཞུ་མི་ཅིག་ལུ་གོ་སྐབས་ཅིག་གནང་ནི་ཟེར་བ་ཅིན་ང་ཕྱག་ཞུ་གེ་ཟེར་ཞུ་ནི་སྦེ། དེ་མེན་པ་ཅིན་ང་ལས་ལོ་ཕོ་ཡི་ཕོ་ཨིན་ལགས། ག་ར་ང་བཅས་འོ་དྲག་པས། ག་ལུ་ཕུལ་རུང་བཏུབ་པས་ཟེར་ཞུ་ནི་སྦེ། རྒྱལ་ཁབ་ཀྱི་ཕྱག་ཞབས་ཏོག་ཞུ་མི་ཅིག་ར་འབད་ནི་ཨིན་པ་ཅིན་ང་བཅས་དེ་ལུ་དེ་གི་གྲལ་ཚུད་སྦེ་ང་བཅས་མི་འགྱོ་ཟེར་བའི་ལོ་རྒྱུས་ཅིག། ད་མཇུག་འདི་ར་ཧིང་ཁར་ཡོད་པའི་ལོ་རྒྱུས་ལགས། ང་བཤགས་པ་གཉིས་གསུམ་ཅིག་ཕུལ་དགོཔ་ཡོད་ཟེར་ཞུ་ནི་སྦེ། ལོ་ལྔ་ནང་ལཱ་འབདཝ་ད་ལུ་མི་སེར་གནམ་མེད་ས་མེད་སེམས་སྲིད་ད་ཡི་ལགས། ནད་གཞི་འདི་གིས་ལཱ་འབད་དགོཔ་བཞག་དགོཔ་མ་བདེ་ཁག་ཁ། འབད་མ་ཆོག་པའི་སྒྲིག་གཞི་མང་། ཀོ་བིཌ་ཀྱི་སྒྲིག་གཞི་ག་ར་ང་བཅས་ཨ་རྟག་ར་འབད་སྡོད་མི་ཚུ་འབད་མ་ཆོག་པའི་ལོ་རྒྱུས་མས། བཟའ་ཚང་གཅིག་ཁར་འཛོམས་མ་ཚུགསཔ་ལགས། བུམོ་དུར་ཁྲོད་བཏང་མེདཔ་བཞག་སྦེ་ཨའི་འོང་མ་སྟེར། ཨའི་མེདཔ་བཞག་སྦེ་བུམོ་འོང་མ་སྟེར། ཕ་མེས་ཀྱི་ཕུངམ་རྫོང་ཁག་གི་སྒོ་བརྒལ་ཏེ་འབག་མ་སྟེར། ཨ་ནི་སྦེ་གནམ་མེད་ས་མེད་མི་སེར་སེམས་སྲིད་ད་ནི་འདི་གིས་ད་བཅུད་བསྡོམས་སྦེ་ག་ར་ལུ་ང་ལམ་གཉིས་བསྡོམས་གཅིག་བཟུམ་སྦེ་བཤགས་པ་ཕུལ་དོ་ཟེར་ཞུ་ནི་སྦེ། ཧིང་ཁར་མནོ་སྟེ་གིས་སྦེ་འབདཝ་མེན་ཟེར་ལགས། ལགས། འབྲུག་མཉམ་རུབ་ཚོགས་པའི་གི་གོ་སྐབས་འདི་ཕུལ་ཚར་ཡི་ལགས། ཏེ་ང་བཅས་ར་ནཱ་སྦོ་ལོགས་ཚོགས་འབད་ནི་འདི་གིས་སྒྲ་དུང་སྐད་ཡར་མ་སེང་རུང་གོ་ཡོད་པ་ལགས། ག་ཅི་སྨོ་ཟེར་བ་ཅིན་ཡར་སེང་ར་ལགས་ལགས་ཟེར་ག་ལས་ལས་རིམ་གཟིགས་མི་ཚུ་ཐུགས་བརྩེ་ནི་གོ་སྐབས་འདུག་ཉེན་ཁ་འདུག་མནོ་སྟེ་སྦེ་ནཱ་འདི་ཨ་ནི་སྒྲ་དུང་འདི་ཨོཕ་རྐྱབ་སྦེ་ཞུ་ད་མི་འདི་ཨིན་ཞུ་ནི་ལགས། དེ་ཅིག་ལགས། ད་མཇུག་ར་ང་གིས་འབྲུག་མཐུན་སྒྲིལ་ཚོགས་པའི་གི་སྲིད་འཛིན་ལུ་ཡང་སྐར་མ་5གི་གོ་སྐབས་འདི་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ཏེ་ད་ལྟོ་ནཱ་གོང་ལས་ཞུ་གནང་དོ་བཟུམ་སྦེ་ཏེ་གཅིག་ང་བཅས་ར་ག་ཅི་ངལ་རངས་དགོཔ་འདུག་ཡིད་ཆེས་དགོཔ་འདུག་ཟེར་བ་ཅིན་ཏེ་ག་ར་གིས་ང་བཅས་དམིགས་གཏད་འདི་ཏེ་ཌོ་ལར་ཐེར་འབུམ་10 བཟོ་ནི་ལོ་10 དང་འདི་ག་ར་ཞལ་འཆམ་མས་ཟེར་ཞུ་ནི། ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་འདི་རྒྱལ་ཡོངས་དུས་ཆེན་ནང་གནངམ་ལས་བརྟེན་ཏེ་གིས་འབད་ཞིན་ན་ཏེ་དེ་ལས་ང་བཅས་ར་ནཱ་ཏེ་ཧེ་མ་བློན་ཆེན་འབྲུག་པའི་ཡིག་ཚང་ནང་འབད་རུང་ཏེ་ད་ང་བཅས་ཀྱི་ཐད་ཀར་དུ་ང་བཅས་ཀྱི་ཐེར་འབུམ་10 འདི་ཨ་ནི་ཨི་ཀོ་ནོ་མིག་རོཌ་མེཔ་ནང་ཡོད་ཟེར་ཞུ་ནི། ཏེ་ཨ་ནི་བཀའ་དྲིན་ཆེ། དེ་ནང་ལུ་ཕྱག་ཞུ་ནི་གོ་སྐབས་ཐོབ་མི་འདི་ལུ། གཉིས་པ་ཐད་ཀར་སོངམ་ད་དེང་སང་ད་ཁྲལ་གྱི་ང་བཅས་ཀྱི་ཏེ་ད་215 གི་ཁས་བླངས་གསལ་བསྒྲགས་འདུག། ཏེ་འདི་ག་ར་ཞུ་བ་ཅིན་ཏེ་ད་ཞུ་ཡང་མི་ཚར་ཟེར་ཞུ་ནི་སྦེ་ཨིན། ད་གཅིག་འདི་ང་བཅས་ཀྱི་མཐུན་འབྲེལ་ཨེཔ་འདི་ཏེ་ཨ་ནི་ང་བཅས་ཀྱི་ད་ནཱ་བུ་གི་ཝི་ཅེཊ་ལོ་ཝཊས་ཨེཔ་ལོ་ཊེ་ལི་གརམ་ཟེར་གནམ་མེད་ས་མེད་མགུ་འཐོམ་ནི་འདི་གིས་ཏེ་ང་བཅས་མཐུན་འབྲེལ་ཨེཔ་འདི་ཕུལ་དོ་ཟེར། ཏེ་ང་བཅས་དྲན་དྲན་ཡར་སོ་ཡི། ནཱ་བུ་རེ་ཇིས་ཊར་འབད་གནང་ད་ཟེར་ལགས། ཨ་ནི་རེ་ཇིས་ཊར་འབད་ད་པ་ཅིན་གནམ་མེད་ས་མེད་ཧིང་སངས་ས་སྦེ་ཏེ་མགུ་འཐོམ་དགོཔ་རྩ་དང་པོ་ལས་མེད་ཟེར། གཅིག་འདི་ང་བཅས་ར་རྒེད་འོག་གཅིག་ནང་ལ་ཁྲམ་གཅིག། དེ་ལས་གཅིག་འདི་བོ་ལོག་གི་རེནཊ་ང་བཅས་བརྒྱ་ཆ་ལས་60་བོ་ལོག་གི་རེནཊ། གཅིག་འདི་ལམ་ང་བཅས་ར་གི་ཧའི་ཝེ་ནང་ལས་ཕར་ལུ་ཏེ་ད་ང་བཅས་ར་གི་ཕིཊ་50་བཞག་མ་དགོ་པར་ཕིཊ་30། དེ་ལས་ཨེམ་པི་འདེམས་ངོ་བཞུགས་ས་ག་ཏེ་སྨོ་གཡུས་ཁ། དེ་ལས་དེ་བཟུམ་སྦེ་ང་བཅས་ཐེར་འབུམ་གསུམ་འདི་ང་བཅས་ར་ཞི་གཡོགཔ་གི་ཏེ་ད་ཁོང་གི་ཤེས་ཚད་ཡར་འཕར་ནི། གཅིག་འདི་འདེམས་ཁོངས་གཅིག་ནང་ལུ་ལས་སྡེ་གཅིག། དེ་ལས་རྩི་ས་བཏང་ནི་གི་ལམ་ཅེན་ལིངཀ་ཕེན་སིང་། དེ་ལས་གཅིག་འདི་ང་བཅས་ར་གི་རིག་རྩལ་དང་ལག་རྩལ་ཝི་ཊི་ཨའི་གི་སི་ཀོ་ལར་ཤིཔ་འདི་ཕྱི་རྒྱལ་ཁབ་ལུ། གཅིག་འདི་ང་བཅས་ལྟ་བཤལ་གྱི་ལས་སྡེ་འདི་ཚུ་མ་བཏུབ་བཏུབ་སྦེ་འབད་དེ་གིས་འབད་ཞིན་ན་དེ་ནང་ལུ་ཡང་ཌོ་ལར་125 ཌོ་ལར་750 ཌོ་ལར་1000 ཉིནམ་ཟླཝ་གཅིག་ཟེར་ཨ་ནི་སྦེ་ཡོད་ཟེར་ཞུ་ནི་སྦེ། དེ་ནང་ལས་ང་བཅས་ར་གི་རང་ལུགས་ལས་བརྟེན་ཏེ་འབད་ནི་གི་སྦེ་ཌོ་ལར་དེ་ལས་བརྒྱ་ཆ་10 འདི་ང་བཅས་ར་གི་རང་ལུགས་བདག་འཛིན་འབད་ནི་གི་ནང་ལུ་ཡོད་ཟེར། དེ་བཟུམ་སྦེ་ང་བཅས་ར་གི་ཏེ་ཕ་ཁྱིམ་གྱི་དཀའ་ངལ་བྱུང་མི་འདི་ཚུ་ལུ་ཁྱིམ་5000 དེ་ཅིག་རྒྱབ་སྐྱོར་འབད་དེ་གིས་སྦེ་ག་དེ་སྦེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་འཁྲིལ་ཏེ་གིས་འབད་ཞིན་ན་སྐྱིད་སྡུག་གནང་མི་གི་རྒྱབ་སྐྱོར་འབད་དེ་གིས་སྦེ་ཕུལ་ཞིན་ན་ག་དེ་སྦེ་ང་བཅས་ཀྱིས་འབད་ནི་ནང་གྲུབ་འབྲས་སྟོན་ཚུགས་ཟེར། དེ་བ་ཡང་ལྷག་སྦེ་ང་བཅས་ར་གི་ཨམ་སྲུ་འདི་ང་བཅས་ཀྱི་བཙག་འཐུ་ནང་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་དམངས་ཀྱིས་ལང་སྒོ་གི་ཐོགམ་བཅར་ནི་འདི་ང་བཅས་ཕོ་སྐྱེས་ལཱ་ཁག་འདུག་ཟེར། ཁོང་འདི་གནམ་མེད་ས་མེད་དཀའཝ་ཆེ་ལགས། ག་ར་ཨ་ལུ་གིས་བལྟ་སྟེ་གིས་སྦེ་གནམ་མེད་ས་མེད་སྒོ་གི་ཐོགམ་བཅར་དགོ་པས། ཨ་ནི་ཁོང་ང་བཅས་ཀྱི་བརྒྱ་ཆ་ལས་30་འདི་ག་དེ་སྦེ་བཅའ་མར་གཏོགས་ཚུགས་ག་ཨ་ནི་ང་བཅས་གྲ་སྒྲིག་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ད་ནཱ་ལས་མར་ལུ་ཁས་བླངས་གསལ་བསྒྲགས་འདི་ང་ད་ཅི་ཞུ་ཡི། 215། དེ་བ་ཡང་ལྷག་སྦེ་ང་བཅས་ར་གི་ཏེ་ད་འབྱུང་བ་བཞི་དང་དབང་པོ་ལྔ་ཨ་ནི་ག་ར་ཨ་ནཱ་ལུ་ཚང་མི་ཨིན་ཟེར་ཞུ་ནི། ཏེ་ད་བཅུད་ར་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ད་སན་ནོ་མིགསི་ནང་ཚུད་པའི་ཟེར་ཞུ་ནི་ལགས། ཨ་ནི་ཅིག་ནཱ་བུ་གིས་ཐུགས་ཁར་བསྣམས་གནང་། ཏེ་ཉི་ཟེར་གྱི་དཔེ་བརྗོད་འདི་གནམ་མེད་ས་མེད་ང་བཅས་ཀྱི་དྲི་བ་ག་ཅི་ཡོད་རུང་ཨ་ནཱ་ལས་བདའ་ཚུགས་ལགས། ད་ཨ་ནི་འབདཝ་ད་ཁས་བླངས་གསལ་བསྒྲགས་ག་ར་འདྲ་ཟེརཝ་ད་འདི་མི་འདྲ་ཟེར་ཞུ་ནི་མས། ནཱ་བུ་གིས་གཟིགས་ད་ང་བཅས་ཀྱི་ཝེབ་སའིཊ་ནང་ལུ་ཡོད། དེ་བ་ཡང་ལྷག་སྦེ་ང་བཅས་ར་གི་ཁ་ཙ་ལས་ད་སྤྲོ་བ་ལས་འབད་བ་ཅིན་ཁས་བླངས་གསལ་བསྒྲགས་འདི་ག་ར་ང་བཅས་ར་གི་ཕེསི་བུཀ་ནང་ལུ་ཏེ་ང་བཅས་ཀྱི་ཆུ་ཚོད་གསུམ་གསུམ་གྱི་ཏེ་དེ་ནང་ལུ་ཡུ་ཊུབ་བཟོ་སྟེ་གིས་སྦེ་དེ་ནང་ཕུལ་བཞག་ཡི། ནཱ་བུ་གིས་ཏེ་གཟིགས་ཏེ་གིས་འབད་ཞིན་ན་ང་བཅས་ལུ་བཀའ་སློབ་གནང་ནི་ཡོད་པ་ཅིན་དེ་སྦེ་གནང་ད་ཟེར་ལགས། ཏེ་མཇུག་ར་ད་མ་པ་ང་བཅས་ཀྱིས་ཏེ་ད་འདི་ནང་ལུ་ནཱ་བུ་གིས་ཐུགས་ཀྱི་དོགས་པ་བསྐྱེད་དེ་སྦེ་ག་དེ་སྦེ་སྒྲུབ་ཚུགས་ག་མ་ཟེར་མནོ་འདྲཝ་ཅིག་འབད་བ་ཅིན་སྒྲུབ་ཚུགས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་བཞེངས་དགོ་པ་ཅིན་གསལ་བྱེད་39་དགོ་པས། ད་ང་བཅས་ཀྱི་སན་ནོ་མིགསི་འདི་གསལ་བྱེད་30་ཨིན་ལགས། འབྲུག་མཐུན་སྒྲིག་ཚོགས་པ་གི་དཔེ་བརྗོད་ཀྱི་དམིགས་གཏད་འདི་དེ་སྦེ་ཡོད་དོ་བ། དེ་སྒྲུབ་ནི་དོན་དག་ལས་ང་བཅས་ཀྱི་འདེམས་ངོ་འདི་ཚུ་ག་ར་གཅིག་བ་གཅིག་ལྕོགས་གྲུབ་ཅན་ནང་གསལ་བྱེད་30་ཚང་ཟེར་ཟེར་ཞུ་ནི་སྦེ། ནཱ་ལས་མར་གཟིགསཔ་ད་ཨིན། ནཱ་ལས་མར་གྱི་འཕྲུལ་རིག་གི་ཁྱད་ཆོས་རྩིས་ཁྲ་གི་ཁྱད་ཆོས་དེ་ལས་ནཱ་ལས་མར་ལུ་རྩིས་ཀྱི་ཁྱད་ཆོས་ནཱ་ལས་མར་ལུ་འབད་བ་ཅིན་ཨིན་ཇི་ནི་ཡ་རིང་གི་ཁྱད་ཆོས་ཚོགས་ཁང་ནང་ཕྱག་ཞུ་མི་གི་ཁྱད་ཆོས་དེ་དང་བསྟུན་པའི་ཤེས་རིག་གི་ཁྱད་ཆོས། དེ་ལས་ང་བཅས་ར་གི་ནཱ་ལས་མར་འབད་བ་ཅིན་མཁས་དབང་པི་ཨེཆ་ཌི་རྐྱབ་མི་ཁོང་དྲུག་དྲུག་རེ་ཡོད། སོ་ནམ་ནང་མཁས་དབང་ཡོད་མི་གི་ཁོང་བདུན་བདུན་རེ་ཡོད། ཏེ་ཨ་ནི་བཟུམ་སྦེ་དེ་བ་ཡང་ལྷག་སྦེ་ཏེ་དེ་ལས་ང་བཅས་ར་གི་ཨམ་སྲུ་འདེམས་ངོ་དྲུག་དྲུག་རེ་ཡོད་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་འབྲུག་མཐུན་སྒྲིག་མི་སེར་བསྟུན་གྲོས་བྱ་བ་འགྱོ་སྟེ་གིས་སྦེ་འབདཝ་ད་གནམ་མེད་ས་མེད་ཧ་ལས་སི་སི་གི་ཏེ་ད་མཇུག་ར་ཅིག་ཞུ་དགོ་པས། ད་མ་པ་མི་སེར་ཐུགས་གཏད་ནི་གི་དོན་དག་ལས་ང་བཅས་ཀྱིས་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་མཐུན་འབྲེལ་མཉམ་འབྲེལ་ཚོགས་ཆུང་Parliamentary Coordination Committee ཅིག་ཡོད་ཟེར། གལ་སྲིད་ཀྱི་ག་ལས་བཙག་འཐུ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་བུ་ཐུགས་དོགས་པ་གནང་མི་དགོ། ག་ཅི་སྨོ་ཟེར་བ་ཅིན་ད་30་དེ་ཅིག་ཡར་ད་ཚོགས་ཁང་ནང་ཐོབ་འདྲཝ་ཅིག་འབད་བ་ཅིན་རྫོང་ཁག་འགོ་ཁྲིདཔ་ཁལ་གཅིག་དང་དེ་ལས་ཁོང་མ་ཐོབ་མི་ཁོང་17་དེ་ཅིག་ཁལ་གཉིས་དེ་ཅིག་ཕྱི་ཁར་སྡོད་འོང་། ཁོང་གིས་འབད་ཞིན་ན་གཡུས་བཤལ་ཏེ་གིས་འབད་ཞིན་ན་ཞིབ་འཚོལ་འབད་འོང་ལགས། ཁོང་གིས་སྦེ་གཡུས་བཤལ་ཏེ་ཞིན་ན་འདེམས་ངོ་གི་ཊེ་ལི་ཕོན་ག་གིས་མ་ཐུབ་ན་འདེམས་ངོ་གི་ཁས་བླངས་གསལ་བསྒྲགས་ག་གིས་མ་གྲུབ་ན་ཁོང་གིས་གནམ་མེད་ས་མེད་བཅུད་བཅའ་འོང་ཟེར་ཞུ་ནི་སྦེ། ད་ཨ་ནི་ཚུ་ང་བཅས་གྲ་སྒྲིག་ཡར་སོ་ཡི། ད་ཨ་ནི་འབདཝ་ད་མཇུག་ར་ད་རིས་ང་གོང་ལས་ཞུ་ཡི། ད་མི་སེར་དང་བསྟུན་གྲོས་རྐྱབ་སྟེ་གིས་འབད་ཞིན་ན་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་དང་མི་སེར་གྱི་ཐུགས་སྨོན་ལས་བརྟེན་ཏེ་གིས་འབད་ཞིན་ན་ང་བཅས་འབྲུག་མཐུན་སྒྲིག་ཚོགས་པ་ད་རིས་ནཱ་དམངས་ཀྱི་ཞབས་སར་བཅར་ཏེ་གིས་སྦེ་དེ་བཟུམ་གྱི་སྐལ་བ་བཟང་མི་ཐོབ་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས་སོ། ལགས། བཀའ་དྲིན་ཆེ་ལགས། ད་ལྟོ་ཕྱག་ཐལ་ཚད་མཇུག་བསྡུ་ད་སྦེ་ཕུལ་གེ་ལགས། ང་ཡང་ཨ་ཙི་ཅིག་ཞུ་ན་ལགས། ང་ལུ་སྐར་མ་5ཡི་གོ་སྐབས་ཅིག་ཞུ་ནི་མེན་ལགས། སྐར་མ་5ཡི་གོ་སྐབས་འདི་ང་ཁས་བླངས་ག་ནི་ཞུ་ནི་མེན་ལགས། དགའ་བསུ་ཞུ་ནི་མེན་ལགས། ཨ་ནི་དགའ་ཚོར་འདི་ཞུ་གེ་ཞུ་ནི་སྦེ་ཨིན། ནཱ་ལུ་ཁས་བླངས་ག་ནི་མེད་ལགས། དགའ་ཚོར་ཞུ་དགོ། དགའ་ཚོར་ཞུ་དགོ་མི་འདི་དགའ་ཚོར་ཞུ་དགོ་པའི་གི་གནད་དོན་ནི་ལེ་ཤ་ཅིག་ར་ཐོན་ཟེར་ཞུ་ནི་ལགས། དགའ་ཚོར་དང་པ་འདི་ག་ལུ་ཞུ་ནི་སྨོ་ཟེར་བ་ཅིན་རྒྱལ་འཛིན་མཐོ་རིམ་སློབ་གྲྭ་ལགས། RTC། ཁོང་ལུ་གནམ་མེད་ས་མེད་དགའ་ཚོར་སྦོམ་ཡོད་ཞུ་ནི་ལགས། སྟབས་བདེ་ཏོག་ཏོ་ས་གོ་དགའ་ཏོག་ཏོ་དེང་སང་གི་མཐུན་རྐྱེན་ཆ་ཚང་ཡོད་པའི་གི་ས་གོ་ལེ་ཤ་ར་ཚུད་ད་ཡི། མཇུག་མཐའ་མཇུག་གུ་ལྷོདཔ་ད་ལུ་ནཱ་ཐོབ་པའི་སྐབས་སུ་ལུ་RTC ལགས་རྒྱལ་འཛིན་མཐོ་རིམ་སློབ་གྲྭའི་ཁ་ཐུག་ལས་རྒྱབ་སྐྱོར་མ་ཐོབ་བཏུབ་སྦེ་ས་གོ་གི་མི་སེར་ལགས་མཐུན་རྐྱེན་ལགས་མཐུན་རྐྱེན་གྱི་མི་སེར་ལགས་དེ་ནང་ལུ་ནཱ་གི་ལས་བྱེད་སྦེ་དེ་རུ་བརྡ་དོན་འཕྲུལ་རིག་ལས་འགོ་བཙུགས་ཏེ་སྦེ་སློབ་གྲྭ་གི་འཛིན་སྐྱོང་སློབ་གྲྭ་གི་གཙོ་འཛིན་ཁོ་ར་ར་ཞབས་ཀྱིས་བཅགས་ནཱ་བྱོན་ཞིནམ་ལས་ཐུགས་ཚ་གྱང་བཞེས་ཞིནམ་ལས་རྒྱལ་ཁབ་ཀྱི་གནད་དོན་ལུ་ལས་རིམ་དེ་བ་ཁག་ཆེཝ་ག་ནི་མིན་འདུག་ཟེར་ལགས། དེ་ལུ་འདི་རྒྱབ་སྐྱོར་ཕུལ་དགོ་ཟེར། ཉི་མ་གི་གསོལཝ་བཞེས་ནི་ཕྱིས་ཏེ་གི་སྦེ་ང་བཅས་ལུ་རྒྱབ་སྐྱོར་མ་ཐོབ་བཏུབ་སྦེ་གནང་ཡི་ལགས། དགའ་ཚོར་སྦོམ་ཤོས་འདི་ར་ཨ་ནི་ཨིན་ཟེར་ད་རེས་ང་རའི་ཁ་ཐུག་ལས་ནཱ་རྒྱལ་འཛིན་མཐོ་རིམ་སློབ་གྲྭ་གི་འཛིན་སྐྱོང་སྦྱིན་བདག་གཞན་ཡང་ནཱ་ལུ་ང་བཅས་ལུ་རྒྱབ་སྐྱོར་གནང་མི་གི་ལས་བྱེདཔ་འདི་ཚུ་ལུ་ངེའི་ཁ་ཐུག་ལས་ཁས་བླངས་མེད་དགའ་ཚོར་ཨིན་ཟེར་མི་དགའ་ཚོར་སྦོམ་ཤོས་ད་ཨ་ནི་ཨིན་ཞུ་ནི་ལགས། དེ་ལས་དེ་བཟུམ་སྦེ་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་སྲིད་འཛིན་ང་ནཱ་དུས་ཚོད་བཀག་མི་ཅིག་ནཱ་ལས་མར་ཐོན་སྦེ་འབདཝ་ད་ལུ་དེ་གིས་མི་ཚང་མས་ལགས། དེ་ནང་ལུ་ཁྱད་ཆོས་ལེ་ཤ་བཙུགས་དགོཔ་ཅིག་ཐོན་ཡི་ལགས། བརྡ་དོན་འཕྲུལ་རིག་གི་ཞབས་ཏོག་དགོ་པས་ལགས། ག་ར་ཡོངས་འབྲེལ་གྱི་ཐོག་ལས་འགྱོ་ག་ལས་ཡོངས་འབྲེལ་འདི་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་བར་ན་ཀོ་ལས་གསན་མི་ཞུ་མི་འདི་ཚུ་གིས་ཆད་ཆད་ཅིག་སྡོད་པས་གཞན་གྱིས་གསན་མི་ཚུགས་པས། ཨ་ནི་ང་ར་གིས་འདི་ཆད་པའི་གི་སྙན་ཞུ་ག་ནི་མ་ཐོབ། དེ་འབདཝ་ད་ལུ་ཆད་དེ་ཡོད་པའི་དུས་ཚོད་ལོ་རྒྱུས་མེད་པས། འབདཝ་ད་ལུ་ལེགས་ཤོམ་སྦེ་ཤུགས་ཚད་ལེགས་ཤོམ་སྦེ་ར་གནང་མི་ཅིག་ཡོད། ཨ་ནི་འབྲུག་བརྒྱུད་འཕྲིན་དེ་ལས་དེ་བཟུམ་སྦེ་གོབ་ཊེཀ་དང་དེ་ལས་དོ་རུང་སོ་སོ་ལས་སྡེ་ཅིག་འདུག། དེ་ང་གིས་མིང་ཐོན་མ་ཚུགས། དགོངསམ་མ་ཁྲེལ། མིང་ནངས་པ་ལས་ང་གིས་ལོགས་སུ་སྦེ་བཏོན་ཏེ་ཕུལ་གེ། ད་ལྟོ་དཔྱད་རེ་བཏང་མ་ཚུགས་ཞུ་ནི་ལགས། ཨ་ནི་ང་བཅས་ལུ་ནེཊ་གི་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་དགའ་ཚོར་ཡོད་ཞུ་ནི། དེ་གིས་མི་དོ་འགན་ཁུར་འདི་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་ཆ་ར་འདྲན་འདྲ་ཕོགཔ་ཨིནམ་མཁྱེན་ཞིནམ་ལས་བཙག་འཐུ་ལྷན་ཚོགས་ཁ་ཐུག་ལས་དེ་ནང་ལུ་རོགས་རྒྱབ་སྐྱོར་དང་གྲོགས་རམ་གནང་དགོ་མི་ཚུ་ནང་ལུ་གནང་ཡི་ལགས། བཀའ་དྲིན་ཆེ། གདོང་ཁར་འབྲུག་རྒྱང་བསྒྲགས་ལས་འཛིན་ཐོན་དོ། རྒྱབ་ཁ་ལས་ཞལ་བཀོད་དང་བསླབ་བྱ་འདི་བཙག་འཐུ་ལྷན་ཚོགས་ཀྱི་སྤྱི་ཁྱབ་ཀྱིས་གཙོས་པའི་གི་གཞན་མི་གི་ལས་བྱེདཔ་ཚུ་གིས་གནང་ཡི། བཀའ་དྲིན་ཆེ། དེ་གིས་མི་ཚད་པས་ལགས། RTC གི་ས་གོ་འདི་ཐིམ་ཕུག་ཁྲོམ་ཁ་ལས་འོང་པ་ཅིན་དུས་ཡུན་ཆུ་ཚོད་ཕྱེད་དེ་ཅིག་འགོརཝ་མས་ལགས། འགོར་ཏེ་འབད་རུང་དེ་ནང་ལུ་མ་ཚུད་པར་ཞིནམ་ལས་ང་བཅས་ནཱ་ས་གོ་ནང་ལུ་ཧ་ལམ་ཅིག་ལྟེམ་ལྟེམ་ར་བྱོན་ནུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དུས་ཚོད་བཏོན་ཏེ་སྦེ་ནཱ་ལུ་བྱོན་མི་ཚུ་ལུ་བཀའ་དྲིན་ཆེ་ཞུ་ནི་ལགས། ཨ་ནི་ཅིག་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཞུ་དགོཔ་ལེ་ཤ་ཡོད། དེ་གིས་མི་དོ་ཁྲིམས་སྲུང་ལགས། ཁྲིམས་སྲུང་གི་ཁ་ཐུག་ལས་རོགས་རྒྱབ་སྐྱོར་མ་ཐོབ་བཏུབ་སྦེ་གནང་སྟེ་མ་པ་རྒྱལ་ཁབ་ནང་ལུ་དེ་བཟུམ་གྱི་གནས་སྟངས་དང་མ་ཐུག་མི་ཐུག་མནོ་སྟེ་སྦེ་བློ་བདེ་སྟེ་སྦེ་བཞུགས་དཔ་འདྲཝ་ཅིག་འབད་བ་ཅིན་ག་དེ་སྦེ་འབྱུང་ག་མི་ཤེས་པས། ཨ་ནི་གི་དེ་རུ་དྲན་པ་ཅིག་རུ་ཁྲིམས་སྲུང་འགག་སྡེ་གིས་རྒྱལ་གཞུང་འབྲུག་པའི་འགག་སྡེ་བསྣམས་ཞིནམ་ལས་ཞིབ་དཔྱད་ལྟ་རྟོག་མ་བཏུབ་བཏུབ་སྦེ་གཟིགས་གནང་ཡི། བཀའ་དྲིན་ཆེ། དེ་ལས་དེ་བཟུམ་སྦེ་ད་གཞན་མི་ཞུ་དགོཔ་ལེ་ཤ་འདུག། ད་ཞུ་བ་ཅིན་ནཱ་བུ་ཞབས་ཉེ་ཤེས་ནུག་ས་ནཱ་བུ་ཏེ་ད་སྐུ་འོ་བརྒྱལ་དོ། ཨ་ནི་འབདཝ་ལས་བརྟེན་ཏེ་མདོར་བསྡུས་ཅིག་སྦེ་བཞག་གེ། ནངས་པ་གི་ལས་རིམ་གྱི་ངོ་སྤྲོད་ཞུ་གེ་ལགས། ད་ང་བཅས་ད་རེས་སྲིད་འཛིན་ཚུ་གི་འགོ་བཙུགས་ཡི། མ་པ་ཁ་ཙ་ཁ་ཉིནམ་ཅིག་ཁ་ལས་ང་བཅས་ཀྱིས་ཨ་ནི་མི་མང་རྩོད་འགྲན་མེན་པར་ཞིནམ་ལས་གྲོས་བསྡུར་ཅིག་ང་བཅས་ཀྱིས་འགོ་འདྲེན་འཐབ་སྟེ་སྦེ་ཕུལ་ཡི་ལགས། དེ་ཚེ་ལྷ་བབས་དུས་ཆེན་ཟེར་ལོ་གཟའ་སྐར་ལེགས་ཤོམ་འདུག་མནོ་སྟེ་སྦེ་བཙག་འཐུ་ལྷན་ཚོགས་དང་ང་བཅས་རྒྱང་བསྒྲགས་ལས་འཛིན་གཉིས་ཀྱིས་སྦེ་ད་ཨ་ནི་གི་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་སྒྲ་དང་སྤུས་དག་སྦེ་ནཱ་བུ་དང་གཅིག་ཁར་ལུ་ཏེ་ད་གྲོས་བསྡུར་འབད་ནིའི་གོ་སྐབས་ཐོབ་མི་འདི་གིས་ད་རེས་གོངམ་ཞུ་ནིའི་གོ་སྐབས་མ་ཐོབ་འབད་རུང་ཁ་ཙ་ཁ་ཉིནམ་འདི་གཟིགས་གནང་ཞུ་གེ་ལགས། ད་ནངས་པ་གི་ལས་རིམ་ངོ་སྤྲོད་ཞུ་བ་ཅིན་ལགས། ནངས་པ་ལས་འགོ་བཙུགས་ཏེ་སྦེ་ང་བཅས་ཀྱི་འདེམས་ཁོངས་47གྱི་འདི་ཉིནམ་རེ་ནང་ལུ་མི་མང་རྩོད་འགྲན་འདི་གསུམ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 ་སྦེ་ལགས། གསུམ་སྦེ་མ་ཕུལ་འདྲཝ་ཅིག་འབད་བ་ཅིན་མཇུག་བསྡུ་མི་ཚུགས་ནི་མས་ལགས། ཚོགས་རྒྱན་བཙུགས་ཚརཝ་ད་ལུ་མི་མང་རྩོད་འགྲན་འགོ་འདྲེན་འཐབ་དགོ་པའི་གནས་སྟངས་ཤར་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་གསུམ་གསུམ་སྦེ་ཉིནམ་རེ་ནང་ལུ་གསུམ་གསུམ་ཉིན་མ་ཆུ་ཚོད་3ལས་འགོ་བཙུགས་ཏེ་སྦེ་ཕྱི་རུ་ག་ཚོད་ཚུན་དགོངས་ང་བཅས་ཞུ་མི་ཤེས། དེ་འབདཝ་ད་ལུ་འགོ་འདི་ཆུ་ཚོད་3ལས་བཙུགས་གེ་ཞུ་ནི་ལགས། ཨ་ནི་ནངས་པ་ག་ཏེ་ལས་འགོ་བཙུགས་ནི་སྨོ་ཟེར་བ་ཅིན་ལྷུན་རྩེ་ལས་སྦེ་འགོ་བཙུགས་དོ་ཞུ་གེ་ལགས། ཆུ་ཚོད་3ལས་ལྷུན་རྩེ་རྫོང་ཁག་གི་གངས་ལྗོངས་སྨན་སྦྱིན་གྱི་འདེམས་ཁོངས་ཀྱི་མི་མང་རྩོད་འགྲན་འདི་རྒྱང་བསྒྲགས་ཞུ་འོང་ལགས། དེ་ལས་དེ་གི་ཤུལ་མ་ལུ་དགེ་ལེགས་ཕུག་ལས་གསར་སྤང་ལས་དགེ་ལེགས་ཕུག་འདེམས་ཁོངས་ཀྱི་མི་མང་རྩོད་འགྲན་འདི་རྒྱང་བསྒྲགས་ཞུ་འོང་ལགས། དེ་ལས་ལོག་སྟེ་ར་ཕར་ལྷུན་རྩེ་ལུ་སྨན་པའི་བཙན་མཁར་གྱི་འདེམས་ཁོངས་ནང་ལས་ཏེ་ང་རའི་གི་ཆ་རོགས་ཚེ་དབང་ཡོད། གསར་སྤང་ལུ་འབད་བ་ཅིན་ངེའི་ཆ་རོགས་ཕུན་ཚོགས་རྣམ་རྒྱལ་ཡོད། དེ་ལས་དེ་བཟུམ་སྦེ་ད་རྫོང་ཁག་གཞན་ཁར་ཕར་ལུ་ངེའི་ཆ་རོགས་ཡོད། ང་ར་ཡང་རྫོང་ཁག་གཞན་ཁར་འགྱོ་དོ། དེ་ཚུ་ངོ་སྤྲོད་འདི་ངེའི་ཆ་རོགས་ཚུ་གིས་ནངས་པ་གི་ལས་རིམ་གྱི་སྐབས་སུ་ལུ་ཕུལ་ནི་འོང་ག་མི་ཤེས། ད་རིས་ངེའི་ཁ་ཐུག་ལས་ལས་རིམ་གྱི་ངོ་སྤྲོད་ཕུལ་ནི་ཨ་ནེམ་ཅིག་ཨིན། ད་མཇུག་ར་ག་ར་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་ག་ནི་ཞུ་དགོཔ་མེད། ཚོགས་རྒྱན་བཙུགས་མི་ཚུ་དྲན་པ་གནམ་མེད་ས་མེད་བཏགས་ཆི་ནུག། རིག་པ་གནམ་མེད་ས་མེད་ཐོབ་ཆི་ནུག། ཐབས་ཤེས་ལེ་ཤ་འདུག། དེ་འབདཝ་ལས་བརྟེན་ཏེ་སྦེ་ཐབས་ཤེས་རིག་པ་དྲན་པ་ཐོབ་མི་འདི་ཚུ་ལེགས་ཤོམ་སྦེ་གཡོག་བཀོལ་ཏེ་གི་སྦེ་ཚོགས་རྒྱན་འདི་ལེགས་ཤོམ་སྦེ་བཙུགས་གནང་། དམངས་གཙོ་གི་རིང་ལུགས་ནང་ལུ་ལེགས་ཤོམ་སྦེ་བཅའ་མར་གཏོགས་གནང་ཟེར་ནི་ཅིག་ལས་ལྷག་སྟེ་གི་སྦེ་དྲན་གསོ་ཞུ་དགོཔ་ག་ནི་མིན་འདུག་ཞུ་ནི། དེ་ལས་ནཱ་བཞུགས་མི་སྲིད་འཛིན་ཚུ་གི་ཐད་ཁར་འབདཝ་ད་ལུ་ང་ར་གིས་སྲིད་འཛིན་སྲིད་འཛིན་ཟེར་ཞུ་སྟེ་སྦེ་ཡོད་ལགས། དེ་བཙག་འཐུ་གི་སྒྲིག་གཞི་དང་འཁྲིལ་ཏེ་ང་བཅས་ལུ་དོ་རུང་ནཱ་འདྲཝ་མ་འདྲཝ་རེ་གསུང་མི་འདུག་ལགས། གོ་གནས་གོ་ས་མི་བརྗོད་པས་ཟེར། གོ་གནས་གོ་ས་བརྗོད་ཐབས་ཀྱི་གནས་སྟངས་ཅིག་ང་བཅས་ལུ་ཤར་མ་ཚུགས། དེ་འབདཝ་ལས་བརྟེན་ཏེ་སྦེ་ནཱ་བུ་ཐུགས་ལུ་ཕོག་མ་ཆེ། ལས་རིམ་གཟིགས་མི་ཚུ་གིས་ སྒྲིག་གཞི་ཨིན་མས་ཟེར་བའི་ཐུགས་བཞེད་གནང་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ། ད་ཕྱག་ཐལ་རྩ་བརྡུང་ནི་ཡོད་རུང་གོ་སྐབས་ཅིག་ཕུལ་ད་གེ། ཤུགས་སྦེ་བརྡུང་རུང་ཁྱད་མེད། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ད་རིས་ཀྱི་ལས་རིམ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་མི་གི་ལས་དཔལ་འབྱོར་ང་དང་ཏེ་ག་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་དེ་བཞིན་གྱི་གནས་ཚུལ་ཚུ་ཏེ་ཆུ་ཚོད་8་ལུ་རྒྱང་བསྒྲགས་ཞུ་དགོཔ་ཨིན། ཏེ་ཨིན་རུང་ད་ག་ར་གིས་གཟིགས་ས་ཨིན་ལགས། ཏེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་བཙག་འཐུ་གི་དོན་ལས་སྲིད་དོན་ཚོགས་པ་ཚུ་གིས་ཏེ་གཙོ་འཛིན་ཚུ་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་འདི་ཏེ་མཇུག་བསྡུ་དགོཔ་ལས་བརྟེན་ཏེ་གིས་སྦེ་ཏེ་གནས་ཚུལ་གྱི་དུས་ཚོད་འདི་ཏེ་དུམ་གྲ་ཅིག་ཕར་འགྱངས་འབད་དེ་ཡར་སོང་སྟེ་ག་ར་གིས་འདི་ལུ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི། ད་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2018་ཀྱི་བཙག་འཐུ་དང་ཕྱདཔ་ད་ལུ་ཏེ་རྒྱལ་ཡོངས་ཚོགས་འདུའི་བཙག་འཐུ་ཐེངས་བཞི་པའི་གི་ནང་ལུ་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་གི་ཏེ་གྱངས་ཁ་འདི་དུམ་གྲ་ཅིག་ཡར་སེང་སོང་སྟེ་ཡོདཔ་ཨིན་པས། འབྲུག་གི་སློབ་གྲྭ་ཆུང་ཆུང་དང་ཏེ་ལྟ་ཞིབ་ཚོགས་སྡེ་གིས་སློབ་རིམ་10པ་དང་12པའི་གི་དོན་ལས་ཏེ་ཆོས་རྒྱུགས་ཀྱི་ཚེས་གྲངས་ཚུ་གྲ་སྒྲིག་འབད་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་པས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ཏེ་ཐོར་ཐོ་མི་མཚོ་ལུད་འོང་མི་འདི་ཏེ་ཁྱེགས་ཅིག་བུད་འོང་སྟེ་མཚོ་ནང་ལུ་ཏེ་འཛུལ་མི་འདི་གིས་ཨིན་མས་ཟེར་བཤད་ཅི། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ཁྱད་ཚད་ལྡན་པའི་ཏེ་ཚོགས་རྒྱན་བཙུགས་མི་400,096་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་པས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཏེ་བཙག་འཐུའི་ཐོ་ཡིག་དེ་ཡང་ད་རེས་གསལ་སྟོན་འབད་ཡོདཔ་ཨིན། ཏེ་ཐོ་བཀོད་འབད་མི་ཚུ་གི་གྲས་ལས་ཨམ་སྲུ་250,000་ལྷགཔ་ཅིག་དང་ཏེ་ཕོ་སྐྱེས་242,000་ལྷགཔ་ཅིག་ཡོདཔ་ཨིན་མས། བསམ་རྩེ་རྫོང་ཁག་ནང་ཚོགས་རྒྱན་བཙུགས་མི་53,300་ལྷགཔ་ཅིག་གིས་ཐོ་བཀོད་འབད་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་བཀྲ་ཤིས་སྒང་རྫོང་ཁག་ནང་52,900་ལྷགཔ་ཅིག་ཡོད་མི་དེ་ཨིན་མས། དེ་ལས་མོང་སྒར་རྫོང་ཁག་ནང་མི་38,000་ལྷགཔ་ཅིག་གིས་ཐོ་བཀོད་འབད་དེ་ཡོད་མི་དེ་མཐོ་ཤོས་གསུམ་པ་ཨིན་མས། དེ་དང་གཅིག་ཁར་མགར་ས་རྫོང་ཁག་ནང་མི་གྲངས་2,300་གིས་ཐོ་བཀོད་འབད་དེ་ཡོད་མི་དེ་དམའ་ཤོས་ཅིག་ཨིན་མས། ཏེ་བཙག་འཐུའི་ཐོ་ཡིག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་གྱི་དོན་ལས་མི་116,000་མ་ལངམ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། སྤྱི་ལོ་2018་ཀྱི་རྒྱལ་ཡོངས་ཚོགས་འདུ་གི་བཙག་འཐུའི་སྐབས་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་438,000་ལྷགཔ་ཅིག་གིས་ཐོ་བཀོད་འབད་ནུག། ཏེ་འགོ་ཐོག་བཙག་འཐུའི་སྐབས་ཐོ་བཀོད་འབད་མི་ཡོངས་བསྡོམས་ལས་མི་290,000་ལྷགཔ་ཅིག་གིས་ཚོགས་རྒྱན་བཙུགས་པར་འོང་ཡོདཔ་ད་དེ་ཡང་བརྒྱ་ཆ་66་ལྷགཔ་ཅིག་གི་རྩིས་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་བཞི་པའི་ནང་འགོ་འདྲེན་འཐབ་སྟེ་ཡོད་མི་རྒྱལ་ཡོངས་ཚོགས་སྡེའི་བཙག་འཐུ་སྐབས་མི་4860000མ་ལངམ་ཅིག་གིས་ཐོ་བཀོད་འབད་དེ་ཡོད་ས་ལས་མི་2650000ལྷགཔ་ཅིག་གིས་ཚོགས་རྒྱན་བཙུགས་པར་འོང་ནུག། དེ་དང་གཅིག་ཁར་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་འདི་སྤྱི་ཟླ་འདི་གི་སྤྱི་ཚེས་30གི་ཚེ་འགོ་འདྲེན་འཐབ་ནི་སྦེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་སློབ་གྲྭ་ཆུང་ཆུང་དང་ལྟ་བཤལ་ཚོགས་སྡེ་གིས་ཏེ་སློབ་རིམ་10པ་དང་12པའི་གི་དོན་ལས་ཏེ་ཆོས་རྒྱུགས་བཀལ་ནི་གི་ཏེ་ཚེས་གྲངས་ཚུ་གྲ་སྒྲིག་འབད་ནི་གི་ལཱ་ཚུ་འབད་བའི་བསྒང་ཡོདཔ་ཨིན་པས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་ཚེས་གྲངས་ཚུ་འཕྲལ་ཁམས་ཅིག་ཁར་གསལ་བསྒྲགས་འབད་མི་དང་བསྟུན་ཏེ་ཚེས་གྲངས་ཚུ་ཆོས་རྒྱུགས་ཀྱི་ཚེས་གྲངས་ཚུ་དང་གཅིག་ཁར་ལུ་ཏེ་ཁ་ཐུག་རྐྱབ་ཡོདཔ་ལས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ཡང་མགུ་འཐོམ་དགོཔ་ཐོན་ཏེ་འདུག། ཏེ་དེ་སློབ་རིམ་12པའི་གི་ཏེ་རྫོང་ཁག་དང་པ་དང་སློབ་རིམ་10པའི་དངོས་ཁམས་རིག་པའི་གི་ཏེ་ཆོས་རྒྱུགས་འདི་སྤྱི་ཟླ་འདི་གི་སྤྱི་ཚེས་30ལུ་འགོ་འདྲེན་འཐབ་ནི་ཨིནམ་ད་ཉིནམ་འདི་ཏེ་འགོ་ཐོག་བཙག་འཐུ་གི་ཏེ་ཚོགས་རྒྱན་གྱི་ཉིནམ་ཡང་ཨིན་པས། ཏེ་འབྲུག་གི་སློབ་གྲྭ་ཆུང་ཆུང་དང་ལྟ་བཤལ་ཚོགས་སྡེ་གིས་བཀོད་མི་ནང་ད་རེས་ཁོང་གིས་ཏེ་བཙག་འཐུ་ལྷན་ཚོགས་དང་གཅིག་ཁར་ལུ་ཁ་སླབ་པའི་བསྒང་ར་ཡོད་ཟེར་བཤད་ཅི། དེ་གིས་སྦེ་ཏེ་ཆོས་རྒྱུགས་ལྟ་རྟོག་ངོ་ཚབ་ཀྱིས་སླབ་མི་ནང་ལུ་ཏེ་མཐའ་དཔྱད་ཀྱི་ཏེ་གྲོས་ཐག་འདི་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་པས། པདྨ་དགའ་ཚལ་རྫོང་ཁག་ནང་ལུ་ཏེ་གོ་ལེ་འདི་དངོས་ཐོག་གསརཔ་ཅིག་ཨིན་རུང་ཏེ་ད་རེས་ཡུདཔ་ཅིག་ཏེ་མི་ག་ར་གིས་ར་གོ་ལེ་གི་ལཱ་འདི་འབད་དོ་ཡོདཔ་ལས་ཏེ་ཤིང་འབྲས་འདི་གི་གོང་ཚད་གུ་ཐོ་ཕོག་དོ་ཡོདཔ་ཨིན་པས། ཏེ་དེ་ལོ་དག་པ་ཅིག་གི་ཧེ་མ་གོ་ལེ་ཀེ་ཇི་རེ་ལུ་ཏེ་དངུལ་ཀྲམ་350དེ་རེ་ཐོབ་ནི་ཡོད་རུང་ཏེ་ད་རེས་དངུལ་ཀྲམ་200ལུ་བབས་ཏེ་ཡོདཔ་ཨིན་པས། ཏེ་དེ་གིས་སྦེ་མི་ཚུ་གིས་གོང་ལེགས་ཤོམ་ཐོབ་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་ཏེ་རྫོང་ཁག་བདག་སྐྱོང་གིས་ཤིང་འབྲས་ཚུ་རྒྱ་གར་ལུ་བཙོང་ནི་གི་ལཱ་འགོ་ཚུ་སྒྲིག་དོ་ཡོདཔ་ཨིན་པས། ཤུ་མར་རྒེད་འོག་གི་མི་ཚུ་གིས་གོ་ལེ་ཚུ་སྤྱི་ཟླ་དགུ་པའི་ནང་ལས་ར་བཙོང་ནི་འགོ་བཙུགས་ཡོདཔ་ད་རྫོང་ཁག་བདག་སྐྱོང་གིས་ཤིང་འབྲས་ཚུ་རྒྱ་གར་ཀོལ་ཀ་ཏ་ལུ་བཙོང་ནི་གི་དོན་ལས་སྒུག་པའི་བསྒང་ར་འདུག། ད་རེས་མི་ཚུ་གིས་ཁྲོམ་ཁ་ལས་ཕར་གོ་ལེ་ཀེ་ཇི་རེ་ལུ་དངུལ་ཀྲམ་200དེ་རེ་སྦེ་བཙོང་དོ་ཡོད་རུང་ཤིང་འབྲས་ཚུ་ཀོལ་ཀ་ཏ་ལུ་བཙོང་པའི་སྐབས་དངུལ་ཀྲམ་300དེ་རེ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། རྫོང་ཁག་བདག་སྐྱོང་གིས་ང་བཅས་ཀྱི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་སྦེ་ཡོདཔ་ལས་སེམས་དགའ་ཡི། ད་ལས་ཕར་ང་བཅས་ལུ་དཀའ་ངལ་ཚུ་མི་ཐོན་ནི་མས། ཐོན་སྐྱེད་ཚུ་རྒྱལ་ཁབ་ནང་ར་བཙོང་པ་ཅིན་སྟབས་མ་བདེཝ་ལེ་ཤ་ར་ཐོན་ནི་མས། ཏེ་ཐོན་སྐྱེད་ཚུ་བཙོང་མ་ཚུགས་པའི་སྒང་ལས་ལཱ་འབད་ནི་གི་སེམས་ཤུགས་ཉམས་འགྱོཝ་མས། ཨིན་རུང་དེ་བཟུམ་མའི་གི་རྒྱབ་སྐྱོར་ལས་བརྟེན་ལཱ་ཚུ་འབད་ནི་ནང་སེམས་ཤུགས་ཐོབ་པས། ད་རེས་གོ་ལེ་འདི་ང་བཅས་ཀྱི་དོན་ལས་དངུལ་ཐོག་གཙོ་བོ་ཅིག་ཨིན། སོ་ནམ་ལས་སྡེ་གིས་ཤིང་འབྲས་འདི་ཕྱིར་ཚོང་འཐབ་ནི་གི་ཐབས་ལམ་ཚུ་སྟོན་དོ་ཡོདཔ་ལས་སེམས་དགའ་ཡི། མི་ག་ར་གིས་གོ་ལེ་གི་ལཱ་འདི་འབད་ནི་ནང་དང་འདོད་བསྐྱེདཔ་མས། དེ་ཡང་ང་བཅས་ཀྱི་གཡུས་ཁར་གེ་ཛ་བཟུམ་གྱི་ལོ་ཐོག་ཚུ་བྱ་དང་རི་དྭགས་སེམས་ཅན་ཚུ་གིས་མེདཔ་བཏངམ་མས། ཁོང་གི་ཁ་ཐུག་ལས་ཕྱིར་ཚོང་འཐབ་པ་ཅིན་ཕན་ཐོགས་ནི་མས། དེ་གིས་སྦེ་ང་བཅས་ཀྱིས་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན། རྫོང་ཁག་བདག་སྐྱོང་དང་འཁྲིལཝ་ད་ཁོང་གི་ཁ་ཐུག་ལས་ཀོལ་ཀ་ཏ་གི་ཚོང་པ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ཡོད་མི་དང་བསྟུན་དུས་ཅི་མོ་བཏབ་ཀྱི་དོན་ལས་གོ་ལེ་ཊཱན་དག་པ་ཅིག་བཏང་ནི་སྦེ་ཡོད་ཟེར་བཤད་ཅི། ཏེ་ཤིང་འབྲས་ཚུ་ཡང་བདུན་ཕྲག་གཅིག་དང་གཉིས་ནང་ར་བཏང་ཚུགས་པའི་རེ་བ་འདུག། ཏེ་ད་ལྟོ་ང་བཅས་ནཱ་པདྨ་དགའ་ཚལ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་ང་བཅས་ཨིན་ཡང་ནཱ་ང་བཅས་རྒྱ་གར་གཞུང་གི་ས་མཚམས་ནང་འབདཝ་ལས་བརྟེན་ཏེ་དུས་ཅི་ལས་སྦེ་ང་བཅས་ཀྱིས་མར་ཀལ་ཀ་ཏ་ལུ་འགྱོ་ཞིནམ་ལས་གོ་ལེ་ལུ་ཚོང་འབྲེལ་འཐབ་མི་གཉིས་ཕྱད་ཞིནམ་ལས་ང་བཅས་ཀྱིས་ཏེ་མོ་བཏབ་བཟུམ་ཅིག་སྦེ་ཏེ་དུས་ཅི་གི་ལོ་ནང་ལུ་ཏེ་ང་བཅས་ར་གི་ཌི་སེམ་ཊིབ་ཅིག་དེ་ཅིག་ཏེ་ཁོང་གིས་མར་བཙོང་ནི་སྦེ་ཡོད་པས། ད་རུང་ཁོ་གིས་སླབ་མིའི་ནང་ག་དེམ་ཅིག་སྦེ་མི་ཚུ་གི་ཁ་ཐུག་ལས་གོ་ལེ་གི་ལཱ་མང་སུ་འབད་ནི་ནང་དང་འདོད་བསྐྱེད་པ་ཅིན་རྫོང་ཁག་བདག་སྐྱོང་གི་ཧོངས་ལས་ཤིང་འབྲས་ཉོ་མི་ཚུ་འཚོལ་ནི་ནང་རྒྱབ་སྐྱོར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ཏེ་རྐངམ་གཞི་ཚུ་ཁྱིམ་ས་ལུ་ཏེ་བསྒྱུར་བཅོས་འབད་ནི་འདི་དུས་ཚོད་ལེ་ཤ་འགོར་དོ་ཡོདཔ་མ་ཚད་ཏེ་གྲོང་གསེབ་ཀྱི་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་པས། ཏེ་ད་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་སྒེར་གྱི་རྐངམ་གཞི་ནང་ལུ་ཁྱིམ་རྐྱབ་ནི་གི་ཐད་ཁར་ལུ་ཚ་གྱང་ལང་དགོཔ་མེད་ཟེར་ཨིན་པས། ཏེ་གནད་དོན་འདི་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ལུ་གྲོས་བསྡུར་འབད་ནུག། གནད་དོན་འདི་རྫོང་ཁག་ཚོགས་འདུ་ནང་གསུང་གྲོས་གནང་མི་དང་བསྟུན་དཀྱིལ་འཁོར་ཐང་དམངས་མི་གིས་ཞུ་མི་ནང་རྐངམ་གཞི་ཚུ་ཁྱིམ་ས་ལུ་བསྒྱུར་བཅོས་འབད་ནི་ནང་དུས་ཚོད་འགོརཝ་མས་ཟེར་ཨིན་མས། ད་རུང་མོ་གིས་ཞུ་མི་ནང་ཧེ་མ་མི་ཚུ་གིས་སྒེར་གྱི་རྐངམ་གཞི་ནང་ཁྱིམ་རྐྱབ་པའི་སྐབས་ས་གཞི་ཚུ་བསྒྱུར་བཅོས་འབད་དགོཔ་མེདཔ་ལས་སྟབས་བདེ་ཏོག་ཏོ་དང་འཇམ་ཏོག་ཏོ་སྦེ་སྡོད་ནུག་ཟེར་ཨིན་མས། མི་སེར་འདི་ཚུ་གནམ་མེད་ས་མེད་གདོང་ལེན་འགྱོ་མི་ཟེར་ཞུ་ནི་སྦེ་ལགས། ད་ཕྲན་བྱོན་སྦེ་ར་ཁོ་ཁྱིམ་རྐྱབ་དགོཔ་ཐོན་མི་འདི་ཚུ་ལུ་གདོང་ལེན་འགྱོ་མི་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ད་དེ་སྦེ་གི་ལམ་ལུགས་ལྟར་བཟུམ་སྦེ་ར་རྐངམ་གཞི་ནང་ལས་ཁྱིམ་ས་བསྒྱུར་བཅོས་ནང་མེན་པར་ཞིན་ན་ད་རྐངམ་གཞི་ནང་ཨིན་ཏེ་ར་འབད་རུང་ད་ཁྱིམ་རྐྱབ་ཆོག་པའི་གི་གནང་བ་ཐོབ་ཚུགས་ཡོདཔ་ཅིག་སྦེ། ཛ་ས་འདི་ཚུ་ནང་ན་ལུ་ཏེ་མ་འགྲིག་པར་ཏེ་ཁོ་ཏེ་འདི་འཕྲོ་ལས་ར་ཕྱི་ཁར་འཐོན། ཏེ་ད་ཁྱིམ་རྐྱབ་སྦེ་སོ་སོ་སྦེ་ཏེ་སྡོད་དགོཔ་ཨ་ནི་བཟུམ་གྱི་གནས་སྟངས་ནང་འབད་དེ་འབད་རུང་ད་འདི་ནང་ལུ་ཏེ་དུས་ཚོད་ལེ་ཤ་དགོ་པ་ལས་བརྟེན་ཏེ་གིས་སྦེ་ཏེ་མི་སེར་འདི་ཚུ་ལུ་སྟབས་མ་བདེཝ་ལེ་ཤ་འདུག། དེ་བཟུམ་སྦེ་གཞན་མི་འཐུས་མི་ཚུ་གིས་ཡང་གནད་དོན་འདི་ཅོག་ར་འཐདཔ་སྦེ་ར་ཞུ་ནུག། དེ་ཡང་ཁོང་ཆ་ཁྱབ་ཀྱིས་ཞུ་མི་ནང་རྫོང་ཁག་ནང་ལས་ས་བརྗེ་མི་ཚུ་ཐོབ་ནི་ནང་དུས་ཚོད་འགོར་དོ་ཡོད་པའི་ཁར་སྒེར་གྱི་ས་བརྗེ་མི་ཚུ་ལེན་ནི་འདི་ཟད་འགྲོ་ཅིག་འབད་ཟེར་ཨིན་མས། འདི་ལུ་སྟབས་མ་བདེཝ་འདི་སྦོམ་སྦེ་ར་འདུག། འདི་གཞི་ག་ཅི་ལུ་བཞག་སྟེ་གིས་སྦེ་ཏེ་ཨིན་ཅི་མིན་ཅི་སྐམ་ཞིང་འདི་ཁྱིམ་ས་ལུ་བསྒྱུར་བཅོས་འབད་དགོ་པའི་ཁྱད་དེ་ཡོདཔ་ཨིན་ན། ང་བཅས་ར་གི་རེ་བ་རེ་ཆ་འབད་བ་ཅིན་ཏེ་སྐམ་ཞིང་ནང་ལུ་འདི་ཁྱིམ་རྐྱབ་ད་ལུ་མ་བཏུབ་ཅིག་འདི་མ་བརྗེ་ཞུ་ནི་ལགས། དེ་ལས་ཧེ་མ་བཟུམ་སྦེ་ར་བཞག་པ་ཅིན་ཡང་ན་སྟབས་མ་བདེཝ་ཡོད་པ་ཅིན་རྐྱངམ་ཅིག་དེ་ལས་ཁྱིམ་ས་བསྒྱུར་བཅོས་འབད་དགོཔ་འདུག་པ་ལགས། ཏེ་སྟབས་མ་བདེཝ་མེད་པ་ཅིན་ག་ཅི་སྦེ་ད་རུང་སོ་ཡི་ཤེས་འགྱོ་ད་ཡང་མི་སེར་ཚུ་ཁར་དྲི་འདྲི་འབད་སྦེ་ལམ་ལུགས་འདི་ཚུ་འགྱོ་ད་ར་ཅོག་ར་ང་བཅས་ཀྱི་མི་སེར་ལུ་སྟབས་མ་བདེཝ་ཡོད་པ་ཅིན་ཨ་ནི་ཚུ་མི་སེར་ལུ་སྟབས་མ་བདེཝ་ཡོད་ཟེར་གནས་ཚུལ་འབད་ནི་འདི་འགན་ཁུར་འདི་ང་བཅས་ཀྱི་འགོ་ཁྲིདཔ་འདི་ཚུ་ལུ་ཕོག་འོང་ཟེར་ཞུ་ནི་ལགས། ཀོ་ཨོར་ཌི་ནེ་ཤཱན་མི་ཊིང་ནང་ལུ་ལགས། ང་བཅས་ཁྱིམ་ས་གི་རྐྱབ་མི་རེ་ལུ་ཏ་རིག་15་ལས་ཡར་སོང་རྐྱངམ་ཅིག་ནཱ་རྫོང་ཁག་ནང་བལྟ་དགོ་པས་པས། ཏེ་ཨ་ནི་ཅིག་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི། ལ་ལུ་ཅིག་ཏ་རིག་1་ནང་ལུ་མར་འགྱོ་འོང་དེ་མས་ལགས། དེ་ལས་ཏ་རིག་15་ལས་ནཱ་ལུ་སྐྱེལ་མ་ཆོགཔ་ལས་བརྟེན་ཏེ་གིས་སྦེ་ཨ་ནཱ་ལུ་དཀའ་ངལ་ཉིནམ་15་དེ་ཅིག་ཨ་ནཱ་ཐོག་དེ་མས་ལགས། འདི་ལུ་རྫོང་ཁག་གི་འགོ་དཔོན་ཚུ་གིས་དེ་བཟུམ་མའི་དགོས་མཁོ་ཡོད་མི་འདི་ཡང་འབྲུག་གི་ས་ཡི་བཅའ་ཁྲིམས་2007་ཅན་མ་དང་འཁྲིལ་ཏེ་ཨིན་ཟེར་ཞུ་ཡི། ད་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་ཡི་ཇོ་བདག་ཚུ་གིས་ཁོང་རའི་སྐམ་ཞིང་ཚུ་ནང་ལོ་ཐོག་ཚུ་བཏབ་ཆོག་ནི་ཨིན་རུང་ཁྱིམ་ཚུ་རྐྱབ་མི་ཆོག་ཟེར་ཨིན་མས། ཏེ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་འགོ་དཔོན་ཅིག་དང་འཁྲིལཝ་ད་སྐམ་ཞིང་ཚུ་ནང་ཁྱིམ་རྐྱབ་མི་གི་གྱངས་ཁ་ཚུ་ཡར་སེང་འགྱོ་བའི་ཤུལ་ལུ་སྐམ་ཞིང་ཚུ་ཁྱིམ་ས་ལུ་བསྒྱུར་བཅོས་འབད་ནི་གི་ལམ་ལུགས་འདི་ན་ཧིང་ལས་དམ་དམ་སྦེ་ར་ལག་ལེན་འཐབ་ནི་འགོ་བཙུགས་ཅི་ཟེར་ཨིན་མས། དེ་བཟུམ་སྦེ་ས་ཁྲམ་འགོ་དཔོན་ངོ་ཚབ་ཀྱིས་ཞུ་མི་ནང་སྐམ་ཞིང་འདི་ཁྱིམ་རྐྱབ་ནི་གི་དོན་ལུ་མེན་ཟེར་ཨིན་མས། ད་རུང་ཁོ་གིས་ཞུ་མི་ནང་ད་ལྟོ་ཚུན་ཚོད་རྫོང་ཁག་ས་ཁྲམ་ལས་ཚན་གྱི་ཁ་ཐུག་ལས་ས་གཞི་ཚུ་བསྒྱུར་བཅོས་འབད་ནི་ནང་དུས་ཚོད་འགོར་འགོར་ར་མེད་ཟེར་ཨིནམ་ད་ཁོ་གི་ཁ་ཐུག་ལས་ཞབས་ཏོག་ཚུ་བདུན་ཕྲག་གཅིག་དང་གཉིས་ནང་ར་བྱིན་དོ་ཟེར་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་བདུན་ཕྲག་གཅིག་གི་ཧེ་མ་ཐོར་ཐོར་མི་མཚོ་ལུ་གོང་མི་འདི་ཏེ་ཁྱེགས་ཅིག་བུད་འོང་སྟེ་མཚོ་འདི་ནང་ལུ་ཏེ་འཛུལ་མི་འདི་གིས་ཨིན་མས་ཟེར་བཤད་ཅི། ཏེ་ཧེ་མའི་བདུན་ཕྲག་གི་ནང་ལུ་ཐོར་ཐོར་མི་ཆུ་ཡི་ཚད་གཞི་གི་ཏེ་ཉེན་བརྡ་འཕྲུལ་ཆས་ཀྱི་ནང་ལུ་ཏེ་ཆུ་ཡི་ཚད་གཞི་འདི་མར་ཕབ་སོང་སྟེ་ཡོདཔ་ལས་ཏེ་ཐོར་ཐོར་མི་མཚོ་ལུ་སྟབས་མ་བདེཝ་ཐོན་ཡོད་པའི་གི་བརྡ་སྟོན་ནུག། ཏེ་ལྟེ་བ་འདི་གིས་བཀོད་མི་ནང་མཚོ་གི་ལྟག་ལུ་ཡོད་པའི་ཁྱེགས་འདི་བརྟན་ཏོག་ཏོ་མེདཔ་ཐལ་ཏེ་ཡོདཔ་ལས་ཏེ་ཐོར་ཐོར་མི་མཚོ་ནང་ལུ་ཏེ་ཐོར་ཐོར་མི་མཚོ་དང་ཏེ་དེ་གི་ཡན་ལག་མཚོ་ཚུ་གི་བར་ན་གི་ས་སྟོང་ཚུ་གུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ལྟེ་བ་འདི་ནང་ལས་མཁས་མཆོག་དང་འགོ་དཔོན་ཚུ་གིས་ཐོར་ཐོར་མི་མཚོ་ལུ་སྟབས་མ་བདེཝ་ཐོན་མི་འདི་ཞིབ་དཔྱད་འབད་ནི་ཉིནམ་གསུམ་དེ་ཅིག་འགོར་ནུག། ཏེ་མཁས་མཆོག་ཚུ་གིས་བཀོད་མི་ནང་དྲོད་ཤུགས་ཀྱི་ཚད་གཞི་ཡར་སེང་འགྱོ་མི་ལུ་བརྟེན་མཚོ་གི་ལྟག་ལུ་ཡོད་པའི་ཁྱེགས་འདི་བཞུ་བའི་ཤུལ་མ་མཚོ་ནང་བུད་ནུག་ཟེར་བཤད་ཅི། ཐོར་ཐོར་མི་མཚོ་འདི་མི་ཊར་4་ལྷགཔ་ཅིག་རྦ་རླབས་འཁྲུགས་ཡོདཔ་ལས་ཆུ་ལི་ཊར་ཐེར་འབུམ་2་དེ་ཅིག་ལུས་བཅུག་སྟེ་ཡོདཔ་སྦེ་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་ཐོར་ཐོར་མི་གི་ཚད་གཞི་འདི་སེན་ཊི་མི་ཊར་40་ལྷགཔ་ཅིག་གིས་མར་ཕབ་སོང་ཡོདཔ་སྦེ་མཐོང་ནུག། ཚ་དྲོད་ཀྱི་སྐོར་ལས་ཞུ་བ་ཅིན་ང་བཅས་ཀྱི་རྒྱལ་ཁབ་ནང་ར་ད་རེས་གནམ་ལོ་2023་གི་དབྱིན་ཟླ་བདུན་པ་དབྱིན་ཟླ་དགུ་པ་དབྱིན་ཟླ་10་པ་ནང་འདི་ང་བཅས་ཀྱི་ཚ་དྲོད་འདི་ཨ་ཙི་ཡར་འཕར་ཡར་སོང་ནུག་པ་ལགས། གངས་རི་གི་ཡར་ལས་ཡོད་མི་གི་ཁྱེགས་འདི་ཚུ་ཨ་ནི་ཚུ་བཞུ་ནི་ལུ་ཡང་དེ་ནང་ལུ་གནོད་པ་སྦོམ་སྦེ་ར་བྱུང་། དེ་ནང་དེ་ཉིད་ལས་བཞུ་ཡི་ངང་ལས་ཡར་ད་ཨ་ནི་ཁྱེགས་འདི་ཚུ་བྱག་གུ་འབད་བ་ལས་བརྟེན་ཏེ་ཁྱེགས་བཞུ་ཡི་ཤུལ་ཨན་སི་ཊེ་བཱལ་འགྱོཝ་མས་པ་ལགས། ཏེ་ཏེང་ཏེ་ཅིག་ཏེང་ཏེ་སྦེ་སྡོད་མི་བཏུབ་པར་འབད་ནི་དེ་གིས་ཡར་ལས་མར་འབོ་འོང་ནི་གི་ཉེན་ཁ་འདི་ཨ་ཙི་ཅིག་ཡར་འཕར་འགྱོ་ཤེས་ད་སྦེ་ཨ་ནི་ལས་བརྟེན་ཏེ་ཁ་རུད་དང་ཁྱེགས་འདི་ཚུ་འབོ་འོང་སྟེ་རྐྱབ་རྐྱབ་མེན་ན་ཟེར་ང་བཅས་ཀྱི་ཁ་ཐུག་ལས་ཨ་ནི་བཟུམ་སྦེ་ཏེ་གྲུབ་འབྲས་ཐོན་ཡི་ཟེར་ཞུ་ནི། ད་རུང་མཁས་མཆོག་ཚུ་དང་འཁྲིལཝ་ད་ད་རེས་མཚོ་གི་ལྟག་ལུ་ཡོད་པའི་ཁྱེགས་འདི་བུད་འགྱོ་སྟེ་ཡོདཔ་ལས་ད་རུང་ཁྱེགས་བཞུ་མི་དང་འབྲེལ་བའི་སྟབས་མ་བདེཝ་རེ་ཐོན་པ་ཅིན་མཚོ་འདི་ནང་ལས་ཆུ་ལེ་ཤ་སྦེ་ལུད་འགྱོ་ནི་ཨིནམ་ལས་གངས་སེང་འབད་འོང་མི་ལུ་བརྟེན་པའི་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་ཨིན་མས། ཏེ་གནམ་གཤིས་རིག་པའི་ལྟེ་བ་གིས་བཀོད་མི་ནང་ཆུ་ཡི་ཚད་གཞི་གི་ཉེན་བརྡའི་འཕྲུལ་ཆས་འདི་མེདཔ་ཐལ་ཏེ་ཡོདཔ་ལས་ད་རེས་འགོ་དཔོན་ཚུ་གིས་ཆུ་ཡི་ཚད་གཞི་འཇལ་ནི་ནང་ལཱ་ཁག་བཏང་སྟེ་ཡོད་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་ད་རེས་ཐོར་ཐོར་མི་མཚོ་གི་ས་ཁོངས་ནང་ལྟ་རྟོག་ལེགས་ཤོམ་སྦེ་ར་འབད་དོ་ཟེར་བཤད་ཅི། དང་པ་ང་བཅས་ཀྱིས་ག་ཅི་འབད་ཟེར་བ་ཅིན་ང་བཅས་ཀྱི་ཡར་ལུ་ནང་ལུ་ང་བཅས་ཀྱི་ལྟེ་བ་གི་མི་ཡར་སྡོད་མི་འདི་ཚུ་གིས་རུང་ཧེ་མ་འབད་བ་ཅིན་ལམ་ལུགས་དང་བསྟུན་ཞིནམ་ད་སྦེ་ཡར་མཚོ་འདི་ཚུ་ཧབ་ཏ་རེ་ནང་ཚར་རེ་རེ་ལས་བརྒལ་ཞིབ་དཔྱད་རྐྱབ་མི་དགོ་པས་ལགས། ཁོང་ཕར་ཧབ་ཏ་རེ་ནང་ཚར་རེ་མེན་པར་ཧབ་ཏ་རེ་ནང་ཚར་གསུམ་གསུམ་རེ་ད་ཐོར་ཐོར་མི་མཚོ་འདི་ནང་འགྱོ་སྦེ་སྦེ་ཞིབ་དཔྱད་རྐྱབ་སྦེ་སྦེ་སྙན་ཞུ་ང་བཅས་ལུ་བཏང་གནང་ཟེར། ད་ལྟོ་ཡར་གྱི་འདི་ཨ་ཙི་སི་ཊེ་བཱལ་མ་འགྱོ་ཚུན་ཚོད་ཨ་ནི་སྦེ་ཧབ་ཏ་རེ་ནང་ཚར་གསུམ་གསུམ་རེ་ཞིབ་དཔྱད་རྐྱབ་སྦེ་སྦེ་བཏང་གནང་ཟེར། ཏེ་ཆུའི་ཚད་གཞི་གི་ཉེན་བརྡའི་འཕྲུལ་ཆས་འདི་ད་རེས་བཅོ་ཁ་རྐྱབ་ཚུགས་པའི་རེ་བ་འདུག། ད་རུང་ལྟེ་བ་འདི་གིས་བཀོད་མི་ནང་ཐོ་འཐོར་མི་མཚོ་འདི་རབ་སྤྲེང་མཚོ་གི་སྦོ་ལོགས་ཁར་ཡོདཔ་ལས་གངས་ཚོགས་འབད་འོང་མི་ལས་བརྟེན་པའི་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤི་ཡ་གི་ཏེ་མདའ་རྩེད་འགྲན་བསྡུར་གྱི་ནང་ལུ་འབྲུག་པའི་མདའ་རྩེདཔ་གཉིས་ཀྱིས་ཏེ་སྔོ་ལྗང་གི་དབྱེ་ཁག་ནང་བཏོན་བཏང་ནི་གི་སྐོར་ཐེངས་གཉིས་པའི་གི་ནང་ལུ་ལྷོད་དེ་འདུག། ཏེ་འགྲན་བསྡུར་འདི་ནང་ལུ་འབྲུག་གི་ཧོངས་ལས་མདའ་རྩེདཔ་གསུམ་གྱིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་ཁ་ཙ་གོ་སྐབས་སྐོར་ཐེངས་ཀྱི་ནང་ལུ་ཏེ་མདའ་རྩེདཔ་བླམ་རྡོ་རྗེ་གིས་གནས་རིམ་22པའི་གི་ནང་ལུ་ཚུད་མི་དང་བསྟུན་ཐད་ཀར་དུ་བཏོན་བཏང་ནི་གི་སྐོར་ཐེངས་གཉིས་པའི་ནང་ལྷོད་ནུག། དེ་བཟུམ་སྦེ་ཏེ་བསོད་ནམས་དཔལ་འབྱོར་གྱིས་གནས་རིམ་55པའི་ནང་ལུ་ཚུད་དེ་ཡོད་རུང་ཏེ་བཏོན་བཏང་ནི་གི་སྐོར་ཐེངས་གཉིས་པའི་ནང་ལུ་གོ་སྐབས་ལེན་ནི་གི་དོན་ལས་སྐོར་ཐེངས་དང་པའི་གི་ནང་ལུ་ཏེ་དོ་འགྲན་འབད་དགོཔ་ཐོན་ནུག། ཏེ་ཁོ་གིས་ད་རེས་ཨི་རག་གི་རྩེད་འགྲན་པ་ལས་རྒྱལ་ཁ་ཐོབ་པའི་ཤུལ་ལུ་སྐོར་ཐེངས་གཉིས་པའི་ནང་ལུ་ལྷོད་དེ་ཡོདཔ་ཨིན་པས། དེ་དང་གཅིག་ཁར་ལུ་ཏེ་མདའ་རྩེདཔ་ཕུན་ཚོགས་ནོར་བུ་འདི་བཏོན་བཏང་ནི་གི་སྐོར་ཐེངས་དང་པའི་གི་ནང་ལུ་ཕི་ལི་པིནས་ཀྱི་རྩེད་འགྲན་པ་ལས་ཕམ་མི་དང་བསྟུན་ཏེ་ཏེ་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགསཔ་ཨིན་པས། ད་རུང་འབྲུག་པའི་མདའ་རྩེདཔ་ཚུ་གིས་ཏེ་སྡེ་ཚན་ནང་སྦེ་དོ་འགྲན་འབད་ནི་གི་དབྱེ་ཁག་ནང་ལུ་ད་རེས་ཏེ་ཐའི་ལེནཌ་ཀྱི་སྡེ་ཚན་ལས་ཕམ་སོཔ་ཨིན་པས། ཏེ་བདུན་ཕྲག་གཅིག་གི་འགྲན་བསྡུར་འདི་ནང་ལུ་ཨེ་ཤི་ཡ་གི་རྒྱལ་ཁབ་27གྱི་ནང་ལས་ཏེ་རྩེད་འགྲན་པ་ཚུ་གིས་དོ་འགྲན་འབད་དོ་ཡོདཔ་ད་འགྲན་བསྡུར་འདི་ཏེ་གཟའ་སྤེནམ་གྱི་ཚེ་མཇུག་བསྡུ་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤྱི་ལོ་2018ཀྱི་བཙག་འཐུ་དང་ཕྱདཔ་ད་ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་ནང་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་གི་གྱངས་ཁ་འདི་དུམ་གྲ་ཅིག་གིས་ཡར་སེང་སོང་སྟེ་འདུག། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ཏེ་སློབ་རིམ་10པ་དང་12པའི་དོན་ལས་ཆོས་རྒྱུགས་ཀྱི་ཏེ་ཚེས་གྲངས་ཚུ་གྲ་སྒྲིག་འབད་ནི་གི་ལཱ་ཚུ་འབད་དོ་ཡོདཔ་ཨིན་པས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ཐོར་ཐོར་མི་མཚོ་ལུད་འོང་མི་འདི་ཏེ་ཁྱེགས་ཅིག་བུད་འོང་སྟེ་སྦེ་མཚོ་འདི་ནང་ལུ་འཛུལ་མི་འདི་གིས་ཨིན་མས་ཟེར་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུངས་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ལས་ཏེ་བྱང་ཤར་གྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9པའི་25ལྷག་པའི་ཏེ་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་གཉེན་གྱི་དགའ་སྟོན་རྩེ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་25ལྷག་པའི་ཤུལ་མམ་ཏེ་གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཏེ་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དགེ་སློང་ནང་འཛུལ་ནི་ཆོས་ཉན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩེ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གིས་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1765135དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། བུམ་ཐང་གཏམ་ཞིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་ཞབས་ལས་ངོ་སྦྱོར་གྱི་བཀའ་ཁྱབ་གནངམ་མ་ཚད་ས་སྐྱ་གོང་མ་རིན་པོ་ཆེའི་བཀའ་ལུང་བཞིན་དུ་སྒང་སྤྲུལ་སྐུ་ཕྲེང་དགུ་པའི་སྲས་ཨོ་རྒྱན་མཁའ་ཁྱབ་རྣམ་རྒྱལ་འདི་པད་གླིང་ཐུགས་སྲས་རིན་པོ་ཆེའི་ཡང་སྲིད་འཁྲུལ་མེད་ཨིན་པའི་ངོས་འཛིན་གནང་སྟེ་མཚན་ཡང་ངག་དབང་ཐེག་མཆོག་ཆོས་ཀྱི་རྒྱལ་མཚན་ཟེར་གསོལ་གནངམ་ལས་བརྟེན་ད་རེས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་པད་གླིང་11པ་འཇིགས་བྲལ་ཀུན་བཟང་པདྨ་རྡོ་རྗེ་མཆོག་གིས་གཙོས་པའི་པད་གླིང་གདན་ས་གཙོ་བོ་བུམ་ཐང་གཏམ་ཞིང་གྲྭ་ཚང་དང་སྒྲ་མི་རྩེ་གྲྭ་ཚང་གཉིས་ཀྱི་འདུས་ཚོགས་ཁ་ཐུག་ལས་ངོས་ལེན་གྲུབ་པའི་གསལ་བསྒྲགས་ཕུལ་ཏེ་ཡོདཔ་ལས་དད་ལྡན་ཡོངས་ཀྱིས་ཐུགས་ལུ་བསྣམ་གནང་ཟེར་བའི་ཞུ་བ་ཕུལཝ་ཨིན་མས། ཝེ། ཞརཝ་ཨིནམ་མཛེས་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐུགས་འདི་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800དང་1424 གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་སྤུ་ན་ཁ་དང་ཐིམ་ཕུག་རྩི་རང་དེ་ལས་གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྐུ་སྒེར་ལས་རོགསཔ་རེ་རེ་དང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་དོན་ལུ་དེད་གཡོགཔ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321་817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིག་སི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་offer letter ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐིག་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲི་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས། ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གིས་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1765135དང་ཕུན་ཚོགས་དབངམོ་དང་གཅིག་ཁར་77477794་ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། ཝའེ། ཞརཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝའེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝའེ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགསཔ་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝའེ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158001424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། བུམ་ཐང་གཏམ་ཞིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་ཞབས་ལས་ངོ་སྦྱོར་གྱི་བཀའ་ཁྱབ་གནངམ་མ་ཚད་ས་སྐྱ་གོང་མ་རིན་པོ་ཆེའི་བཀའ་ལུང་བཞིན་དུ་སྒང་སྤྲུལ་སྐུ་ཕྲེང་དགུ་པའི་སྲས་ཨོ་རྒྱན་མཁའ་ཁྱབ་རྣམ་རྒྱལ་འདི་པད་གླིང་ཐུགས་སྲས་རིན་པོ་ཆེའི་ཡང་སྲིད་འཁྲུལ་མེད་ཨིན་པའི་ངོས་འཛིན་གནང་སྟེ་མཚན་ཡང་ངག་དབང་ཐེག་མཆོག་ཆོས་ཀྱི་རྒྱལ་མཚན་ཟེར་གསོལ་གནངམ་ལས་བརྟེན་ད་རེས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་པད་གླིང་11པ་འཇིགས་བྲལ་ཀུན་བཟང་པདྨ་རྡོ་རྗེ་མཆོག་གིས་གཙོས་པའི་པད་གླིང་གདན་ས་གཙོ་བོ་བུམ་ཐང་གཏམ་ཞིང་གྲྭ་ཚང་དང་སྒྲ་མི་རྩེ་གྲྭ་ཚང་གཉིས་ཀྱི་འདུས་ཚོགས་ཁ་ཐུག་ལས་ངོས་ལེན་གྲུབ་པའི་གསལ་བསྒྲགས་ཕུལ་ཏེ་ཡོདཔ་ལས་དད་ལྡན་ཡོངས་ཀྱིས་ཐུགས་ལུ་བསྣམས་གནང་ཟེར་བའི་ཞུ་བ་ཕུལཝ་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་གདན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་སྤུ་ན་ཁ་དང་ཐིམ་ཕུ་རྩི་རང་དེ་ལས་གཞལམ་སྒང་རྫོང་ཁག་ཁྲིམས་ཀྱི་གདན་ས་ཚུ་ནང་ལུ་སྐུ་སྒེར་ལས་རོགསཔ་རེ་རེ་དང་ཐིམ་ཕུ་རྫོང་ཁག་ཁྲིམས་ཀྱི་གདན་སའི་དོན་ལུ་དེད་གཡོགཔ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་རྫོང་ཁག་ཁྲིམས་ཀྱི་གདན་ས་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིགསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashiselectronics.com ནང་ལུ་གཟིགས་གནང་ཟེར་ཨིན་མས། བྱིན་ལགས་ཨ་པ་ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གི་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐིག་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གི་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རིས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་ལུ་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. Kuzuzangpo, you're watching the BBS News with me, Kulawati Guragai. In the headlines. Eligible voters for fourth National Assembly elections increases slightly compared to 2018 elections. BICSI working to adjust board exams dates for classes 10 and 12 to avoid collision with poll day. And NCHM finds avalanche caused Thorthomi Lake to overflow last week. More than 496,000 Bhutanese are eligible to vote in the fourth National Assembly elections. This is according to the final electoral roll the Election Commission released today. Of that, more than 254,000 are female and over 242,000 are male. Samtse has the highest number of registered voters with more than 53,300, followed by Trashigang with over 52,900. Mongar has the third highest with more than 38,000. Meanwhile, Gasa has the lowest number of registered voters with just 2,300. According to the ECB's final electoral roll, nearly 126,000 have registered for postal ballots. During the third National Assembly elections in 2018, the country saw over 438,000 eligible voters as per the ECB electoral roll. A total of over 290,000 voters of the total registered voters turned up to cast their votes in the primary round, which was a 66.36% voter turnout. And during the recent National Council elections held in April, there was a voter turnout of over 265,000 voters out of almost 486,000. Meanwhile, the poll day for the primary round is set for the 30th of this month. Kinzang Lhaden, BBS News. Local leaders in Tsirang say transforming dry land into residential land is a time-consuming and unnecessary burden for rural residents. They also argue that building houses on privately owned dry land should not be a significant concern. This matter was discussed at the recent Dzongkhag Tshogdu. Discussing the issue in the Dzongkhag Tshogdu, the Kilkhorthang Gewog Mangmi said that converting dry land into residential land takes a long time. The Mangmi also added that building houses were quicker and easier in the past when people had the freedom to construct houses on private dry land without the need for land conversion. མི་སེར་འདི་ཚུ་ This is a significant issue, especially for families who need to build homes right away. Therefore, it would be greatly appreciated if the relevant authorities could permit people to construct houses on dry land without requiring land conversion as it was done in the past. Sometimes, due to family disputes or conflicts, certain family members need to move out and build new houses urgently. However, they are unable to construct these houses because they have to convert their dry land to residential land first. Other members of the House also shared similar views. They say getting land surveyors from the district administration takes longer and hiring private surveyors is costly. The current system is quite inconvenient for rural residents. We are not clear on why there's a requirement to convert dry land into residential land. We do not see any problems with building houses on our own dry land. We are unsure why there were issues when constructing houses on dry land. The authorities should have consulted with the public before making such a change. If there were any problems, we would have discussed them with the relevant authorities and sought necessary adjustments. Coordination meeting ནང་ལུ་ལགས། ང་བཅས་ཁྱིམ་ས། As per the coordination meeting with the district administration, Gewog administrations can submit documents for converting dry land into residential land to the district's land section only after the 15th of each month. However, this creates an issue because some landowners submit their applications at the start of the month, and we can only send the documents to the district administration after a 2-week wait. ཉིནམ་15 དེ་ཅིག་ཨ་ནཱ་ཐོགས་དེ་མས་ལགས། District officials informed the House that this requirement is in accordance with the Land Act of Bhutan 2007. They added that dry land owners are allowed to cultivate crops on their dry land but not to construct houses. According to an official from the National Land Commission Secretariat, the strict enforcement of converting dry land to residential land began last year due to a growing number of individuals building houses on dry land. The officiating district land record officer informed the House that the primary purpose of dry land is not for house construction. He also added that the district land record section has not caused any delays in land conversion processes to date and that services were completed within 1 to 2 weeks. For Pema Tshewang in Tsirang, this is Sherab Dorji, BBS News. The Bhutan Council for School Examinations and Assessment, or BCSEA, is working to adjust the dates for the board exams of classes 10 and 12. The Election Commission recently announced the dates for the National Assembly elections, and it clashes with the exam dates, which has left schools across the country in confusion. Two papers, the Class 12 Dzongkha 1 and the physics exams for the 10th grade, were scheduled for 30th November, which is also the primary round poll day. The BCSEA says it is currently in discussions with the ECB. The officiating controller of examinations said the decision will be announced soon. In Pemagatshel, avocado has become the new cash crop for many farmers. But with almost everyone growing avocados, the price of the fruit is eventually getting affected. The price has dropped from around 350 ngultrum per kilogram a few years ago to 200 ngultrum these days. The district administration is now exploring markets in India to help farmers fetch a better price. The farmers of Shumar Gewog in Pemagatshel have started selling avocados since September. The last harvest has yet to be sold as they are waiting for the district administration to send it to Kolkata in India. The farmers have been selling the produce at 200 ngultrum per kilogram in the local market. But this time they are expected to earn at least 300 ngultrum per kilogram as it will be sold in Kolkata. We are happy that the district administration is going to export our produce. Now we will not face any problems. When we sell it in the local market, we might face problems. When there is no proper market, we don't even feel like working. Now with such support, it would encourage us to cultivate more. Avocado has been our main cash crop now. We heard that the agriculture sector is exploring ways to export to other countries, and we are happy. All the farmers are showing interest in this fruit cultivation. This is because the monkeys and other wild animals destroy the crops like maize in our village. If they are exporting it, it will be better and we will continue to cultivate more. According to the district administration, they have reached out to businessmen in Kolkata and will dispatch a few tons of avocados on a pilot run this year. It is expected to be sent within a week or two. ཏེ་ད་ལྟོ་ང་བཅས་ནཱ་པདྨ་དགའ་ཚལ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་ང་བཅས་ Pema Gatshel district is located along the border. So this year we have approached two businessmen in Kolkata and discussed the market. We have also decided to send one DCM truckload on a pilot run this year. ཏེ་ཁོང་གིས་མར་བཙོང་ནི་སྦེ་ཡོད་པས། He added that if the farmers keep on showing interest in growing avocados, the district administration will explore more buyers for better prices in the coming years. For Trinley Dorji in Pema Gatshel, Tshering Zam, BBS News. The National Centre for Hydrology and Meteorology says that an avalanche broke a glacier into the Thorthomi Lake, causing the lake to overflow about a week ago. Last week, the Thorthomi automatic water level sensor recorded a sudden decrease in water levels, indicating a breach of the Thorthomi Lake. The centre says the glacier above the lake is no longer intact and the moraine dam between Thorthomi and its subsidiary lake is exposed. Experts and officials from the centre spent around 3 days assessing the breach of the Thorthomi Lake. According to the experts, rising temperatures caused the glacier above the lake to melt, causing an avalanche. The collapsed glacier entered the lake, initiating a wave of over 4 meters. This made some 2 billion liters of water to overflow. The officials found that the lake's water level was reduced by more than 40 centimeters. ཚ་དྲོད་ཀྱི་སྐོར་ལས་ཞུ་བ་ཅིན་ང་བཅས་ཀྱི་རྒྱལ་ཁབ་ནང་ར། When we tried to find out why this happened, the temperature had increased in the last 3 months. Due to the rise in temperature, the glacier melted. The glacier became unstable, and we think the melting of the glaciers caused the flood. ང་བཅས་ཀྱི་ཁ་ཐུག་ལས་ཨ་ནི་བཟུམ་སྦེ་ཏེ་གྲུབ་འབྲས་ཐོན་ཡི་ཟེར་ཞུ་ནི། Now that the glacier above the lake has collapsed, the experts fear that if there is another avalanche, the lake could experience excessive overflow, potentially causing a glacier lake outburst, flood or GLOF. According to the centre, the automatic water level sensor was damaged, making it difficult for the officials to measure the water level for now. They say they are closely monitoring the situation at Thorthomi Lake. དང་པ་ང་བཅས་ཀྱིས་ག་ཅི་འབད་ཟེར་བ་ཅིན་ང་བཅས་ཀྱི་ཡར་ལུ་ན་ན་ལུ་ང་བཅས་ཀྱི་ལྟེ་བ་གི་མི་ཡར་སྡོད་མི་འདི་ཚུ་གིས། Our staff stationed at Lunana used to go to assess the lake once a week. Now we have asked them to assess it three times a week and report to us until the Thorthomi Lake becomes stable. ཨ་ནི་སྦེ་ཧབ་ཏ་རེ་ནང་ཚར་གསུམ་གསུམ་རེ་ཞིབ་དཔྱད་རྐྱབ་སྦེ་བཏང་གནང་ཟེར། The automatic water level sensor is expected to be repaired by today. According to the NCHM, Thorthomi Lake has been a subject of concern due to its close proximity to the Rabsdreng Lake, which could cause a major GLOF. This is Deki Lhazom for BBS News. Two Bhutanese recurve archers have advanced to the second round of elimination in the individuals category at the ongoing Asian Archery Championship in Thailand. Three Bhutanese archers are representing the country in the tournament. In the qualifications round played yesterday, archer Lam Dorji got the 22nd position, securing direct advancement into the second round of elimination. Sonam Penjo secured the 55th position and had to battle it out in the first round of elimination. He defeated his opponent from Iraq today to go through. Meanwhile, the third, Phuntsho Norbu, lost out against Philippines in the first round of elimination match. The Bhutanese archers also had a team match against Thailand today, which they lost. The 7-day Asian Archery Championship, which has participants from 27 Asian countries, will end on Friday. Now, reminder of the headlines. Eligible voters for fourth National Assembly elections increases slightly compared to 2018 elections. BICSI working to adjust board exams dates for classes 10 and 12 to avoid collision with poll day. And NCHM finds avalanche caused Thorthomi Lake to overflow last week. In weather forecast from the NCHM, the next three days will be partly cloudy across the country with isolated rain towards the evening and night hours over the northeastern parts. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. See you next time. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 17346667 and Ms. Tashi Dema at 17536373. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 17346667 and Ms. Tashi Dema at 17536373. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in these harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་རྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འུ་དུ་ག་རི་ཏེ་ཏེ་ཨོ་ད་ཟེ་ཨོ་ངོ་ནི་བག་ཐུར་ལ་ལོན་ད་ཟེ་རེ་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་ཙ་ཏོ་ལི་ཀུ་མོ་བ་དེན་གི་ལ་ནི་ཐུ་དང་ནི་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀ་བོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནམ་ཨོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁི་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it? though of someone's daily involvement with beasts, of their wandering whereabouts, that lent itself specially to the song. If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ ནི་ཨ་མ་ལ་ཨ་པ་ཀམ་ཕྱག་ཞུ་ནི་ཆུ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཏོ་བ་ཤོ་ཐི་ནོང་ངམ་ཅིག་ཐིམ་ཕུག་ག་ཅ་ལ། ཐིམ་ཕུག་ག་ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅ་ལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཚུར་གི་ལ་མོ་ནི་བི་ཇི་ལི་བོ་མ་ཡོང་ཅི་ལ། ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་རྒྱབ་ནིག་ཚིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅི་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པ་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅི་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པ་ཨུ་ཧེ་ད་ནི་ནོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 17346667 and Ms. Tashi Dema at 17536373. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 17346667 and Ms. Tashi Dema at 17536373. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching the BBS News with me, Kulawati Guragai. In the headlines. Eligible voters for fourth National Assembly elections increases slightly compared to 2018 elections. BICSI working to adjust board exams dates for classes 10 and 12 to avoid collision with poll day. And NCHM finds avalanche caused Thorthomi Lake to overflow last week. More than 496,000 Bhutanese are eligible to vote in the fourth National Assembly elections. This is according to the final electoral roll the Election Commission released today. Of that, more than 254,000 are female and over 242,000 are male. Samtse has the highest number of registered voters with more than 53,300, followed by Trashigang with over 52,900. Mongar has the third highest with more than 38,000. Meanwhile, Gasa has the lowest number of registered voters with just 2,300. According to the ECB's final electoral roll, nearly 126,000 have registered for postal ballots. During the third National Assembly elections in 2018, the country saw over 438,000 eligible voters as per the ECB electoral roll. A total of over 290,000 voters of the total registered voters turned up to cast their votes in the primary round, which was a 66.36% voter turnout. And during the recent National Council elections held in April, there was a voter turnout of over 265,000 voters out of almost 486,000. Meanwhile, the poll day for the primary round is set for the 30th of this month. Kinzang Lhaden, BBS News. Local leaders in Tsirang say transforming dry land into residential land is a time-consuming and unnecessary burden for rural residents. They also argue that building houses on privately owned dry land should not be a significant concern. This matter was discussed at the recent Dzongkhag Tshogdu. Discussing the issue in the Dzongkhag Tshogdu, the Kyilkhor Thang Gewog Mangmi said that converting dry land into residential land takes a long time. The Mangmi also added that building houses were quicker and easier in the past when people had the freedom to construct houses on private dry land without the need for land conversion. This is a significant issue, especially for families who need to build homes right away. Therefore, it would be greatly appreciated if the relevant authorities could permit people to construct houses on dry land without requiring land conversion as it was done in the past. Sometimes, due to family disputes or conflicts, certain family members need to move out and build new houses urgently. However, they are unable to construct these houses because they have to convert their dry land to residential land first. Other members of the House also shared similar views. They say getting land surveyors from the district administration takes longer and hiring private surveyors is costly. The current system is quite inconvenient for rural residents. We are not clear on why there's a requirement to convert dry land into residential land. We do not see any problems with building houses on our own dry land. We are unsure why there were issues when constructing houses on dry land. The authorities should have consulted with the public before making such a change. If there were any problems, we would have discussed them with the relevant authorities and sought necessary adjustments. As per the coordination meeting with the district administration, Gewog administrations can submit documents for converting dry land into residential land to the district's land section only after the 15th of each month. However, this creates an issue because some landowners submit their applications at the start of the month, and we can only send the documents to the district administration after a 2-week wait. District officials informed the House that this requirement is in accordance with the Land Act of Bhutan 2007. They added that dry land owners are allowed to cultivate crops on their dry land, but not to construct houses. According to an official from the National Land Commission Secretariat, the strict enforcement of converting dry land to residential land began last year due to a growing number of individuals building houses on dry land. The officiating district land record officer informed the House that the primary purpose of dry land is not for house construction. He also added that the district land record section has not caused any delays in land conversion processes to date and that services were completed within 1 to 2 weeks. For Pema Tshewang in Tsirang, this is Sherab Dorji, BBS News. The Bhutan Council for School Examinations and Assessment, or BCSEA, is working to adjust the dates for the board exams of classes 10 and 12. The Election Commission recently announced the dates for the National Assembly elections, and it clashes with the exam dates, which has left schools across the country in confusion. Two papers, the Class 12 Dzongkha 1 and the physics exams for the 10th grade, were scheduled for 30th November, which is also the primary round poll day. The BCSEA says it is currently in discussions with the ECB. The officiating controller of examinations said the decision will be announced soon. In Pemagatshel, avocado has become the new cash crop for many farmers. But with almost everyone growing avocados, the price of the fruit is eventually getting affected. The price has dropped from around 350 ngultrum per kilogram a few years ago to 200 ngultrum these days. The district administration is now exploring markets in India to help farmers fetch a better price. The farmers of Shumar Gewog in Pemagatshel have started selling avocados since September. The last harvest has yet to be sold as they are waiting for the district administration to send it to Kolkata in India. The farmers have been selling the produce at 200 ngultrum per kilogram in the local market. But this time they are expected to earn at least 300 ngultrum per kilogram as it will be sold in Kolkata. We are happy that the district administration is going to export our produce. Now we will not face any problems. When we sell it in the local market, we might face problems. When there is no proper market, we don't even feel like working. Now with such support, it would encourage us to cultivate more. Avocado has been our main cash crop now. We heard that the agriculture sector is exploring ways to export to other countries, and we are happy. All the farmers are showing interest in this fruit cultivation. This is because the monkeys and other wild animals destroy the crops like maize in our village. If they are exporting it, it will be better and we will continue to cultivate more. According to the district administration, they have reached out to businessmen in Kolkata and will dispatch a few tons of avocados on a pilot run this year. It is expected to be sent within a week or two. ཏེ་ད་ལྟོ་ང་བཅས་ནཱ་པདྨ་དགའ་ཚལ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་ང་བཅས་ Pemagatshel district is located along the border. So this year we have approached two businessmen in Kolkata and discussed the market. We have also decided to send one DCM truckload on a pilot run this year. ཏེ་ཁོང་གིས་མར་བཙོང་ནི་སྦེ་ཡོད་པས། He added that if the farmers keep on showing interest in growing avocados, the district administration will explore more buyers for better prices in the coming years. For Trinley Dorji in Pemagatshel, Tshering Zam, BBS News. The National Center for Hydrology and Meteorology says that an avalanche broke a glacier into the Thorthomi Lake, causing the lake to overflow about a week ago. Last week, the Thorthomi automatic water level sensor recorded a sudden decrease in water levels, indicating a breach of the Thorthomi Lake. The center says the glacier above the lake is no longer intact and the moraine dam between Thorthomi and its subsidiary lake is exposed. Experts and officials from the center spent around 3 days assessing the breach of the Thorthomi Lake. According to the experts, rising temperatures caused the glacier above the lake to melt, causing an avalanche. The collapsed glacier entered the lake, initiating a wave of over 4 meters. This made some 2 billion liters of water to overflow. The officials found that the lake's water level was reduced by more than 40 centimeters. ཚ་དྲོད་ཀྱི་སྐོར་ལས་ཞུ་བ་ཅིན་ང་བཅས་ཀྱི་རྒྱལ་ཁབ་ནང་ར། When we tried to find out why this happened, the temperature had increased in the last 3 months. Due to the rise in temperature, the glacier melted. The glacier became unstable, and we think the melting of the glaciers caused the flood. ང་བཅས་ཀྱི་ཁ་ཐུག་ལས་ཨ་ནི་བཟུམ་སྦེ་ཏེ་གྲུབ་འབྲས་ཐོན་ཡི་ཟེར་ཞུ་ནི། Now that the glacier above the lake has collapsed, the experts fear that if there is another avalanche, the lake could experience excessive overflow, potentially causing a glacier lake outburst, flood or GLOF. According to the center, the automatic water level sensor was damaged, making it difficult for the officials to measure the water level for now. They say they are closely monitoring the situation at Thotharmi Lake. དང་པ་ང་བཅས་ཀྱིས་ག་ཅི་འབད་ཟེར་བ་ཅིན་ང་བཅས་ཀྱི་ཡར་ལུ་ན་ན་ལུ་ང་བཅས་ཀྱི་ལྟེ་བ་གི་མི་ཡར་སྡོད་མི་འདི་ཚུ་གིས། Our staff stationed at Lunana used to go to assess the lake once a week. Now we have asked them to assess it three times a week and report to us until the Thotharmi Lake becomes stable. ཨ་ནི་སྦེ་ཧབ་ཏ་རེ་ནང་ཚར་གསུམ་གསུམ་རེ་ཞིབ་དཔྱད་རྐྱབ་སྦེ་བཏང་གནང་ཟེར། The automatic water level sensor is expected to be repaired by today. According to the NCHM, Thotharmi Lake has been a subject of concern due to its close proximity to the Rabsdreng Lake, which could cause a major GLOF. This is Deki Lhazom for BBS News. Two Bhutanese recurve archers have advanced to the second round of elimination in the individuals category at the ongoing Asian Archery Championship in Thailand. Three Bhutanese archers are representing the country in the tournament. In the qualifications round played yesterday, archer Lam Dorji got the 22nd position, securing direct advancement into the second round of elimination. Sonam Penjor secured the 55th position and had to battle it out in the first round of elimination. He defeated his opponent from Iraq today to go through. Meanwhile, the third, Phuntsho Norbu, lost out against Philippines in the first round of elimination match. The Bhutanese archers also had a team match against Thailand today, which they lost. The 7-day Asian Archery Championship, which has participants from 27 Asian countries, will end on Friday. Now, reminder of the headlines. Eligible voters for fourth National Assembly elections increases slightly compared to 2018 elections. BICSI working to adjust board exams dates for classes 10 and 12 to avoid collision with poll day. And NCHM finds avalanche caused Thotharmi Lake to overflow last week. In weather forecast from the NCHM, the next 3 days will be partly cloudy across the country with isolated rain towards the evening and night hours over the northeastern parts. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 17346667 and Ms. Tashi Dema at 17536373. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. Curiosity Stream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 17346667 and Ms. Tashi Dema at 17536373. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. Curiosity Stream's speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་སི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འུ་དུ་གའི་རི་ཏེ་ད་ཟེ་ཨོའི་ངོ་ནི་བག་ཐུར་ལ་ལོན་ད་ཟེ་རེ་ཞུ་ནི་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. མི་ཤིང་ག་ད་སི་མང་པོ་ཤན་ཅན་ནི་ཆུར་ཅོས་ན་བོ་བི་ན་ནི་ཙིན་སམ་ཐ་ན་བོ་ཆུར་མེ་པོ་དེ་ལས་ག་དུས་ཉིན་ཧ་ར་མ་ཅན་ནི་མི་ཤིང་ག་སི་བོ་བི་ན་ནི་ཙིན་སམ་ཅན་ཐ་ནི་རྡོ་ཕུང་མ་ཀམ་ནི་ཅོ་ནི་ལ་མེ་ས་མེ་ལས་ཡ་ལོ་རེ་བ་ཅན་ལ་ལ་འོ་ནི་ད་གོ་མ་དང་པོ་དང་མང་། According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. རང་ལུ་ཞོ་སྐྱོང་ནི་དཀའཝ་སྤྱད་ནི་གནམ་མེད་ས་མེད་དཀའཝ་སྤྱད་ནི་དུ་པ་ནང་དཀའཝ་སྤྱད་ནི་ད་གཞུང་བཀའ་དྲིན་ཆེ་སྟེ་གི་དུ་པ་ནང་ལུ་ཞོ་ཟོ་སྐྱོང་མ་དགོ་མི་ཤིང་འདྲོངས་ནི་མི་ཤིང་ཁྲུས་བཏང་བཏང་བཞག་ནི་ད་གནམ་མེད་ས་མེད་ཡར་རྒྱས་ག་ལས་ཀྱི་སྐྱིད་པོ་བྱུང་། After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་ཀམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་ཀམ་ཆ་ཤུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཏོ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. छोरा पर्दा भ्याउँछ। छोरा चोस नि भ्याउँछ। या। The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་རྒྱབ་ནིག་ཚིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། as bad as climate for more than a decade. Weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ལྟ་བུ་མང་གི་ཨོམ་ད་ཐི་ནོང་ངམ་ཅི་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅི་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པ་ཨུ་ཧེ་ད་ནི་ནོག་སུམ་ཐུར་མིན་ཏ་མིན་ལ་ཨིན་ཏེ། ཨོམ་ཐབ་ར་མ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཏུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 17346667 and Ms. Tashi Dema at 17536373. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 17346667 and Ms. Tashi Dema at 17536373. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. ལགས། རིན་ཆེན་རྣམ་རྒྱལ་དང་ཏེ་བདེ་སྐྱིད་དཔལ་ཡོན་གྱིས་འཐེན་ཏེ་ཡོད་པའི་གླུ་གཞས་ལགས། ཏེ་ཆ་གཅིག་ཟེར་རུང་ཟུང་གཅིག་ཟེར་རུང་ཏེ་ཁྱོད་ར་ང་བཅས་གཉིས་ར་ཨིན་ཟེར་མི་གླུ་གཞས་འདི་དང་གཅིག་ཁར་ཏེ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཉི་མ་གི་ཆུ་ཚོད་2་བསྡུ་ཡི་ཟེར་ཞུ་ནི། དེ་དང་གཅིག་ཁར་ད་ནཱ་ལས་མར་ཏེ་ལས་རིམ་འགོ་འདྲེན་སྒྲིག་སྟེ་ཕུལ་མི་བདེ་སྐྱིད་ཆོས་སྒྲོན་གྱིས་ད་རུང་ཚར་གཅིག་ལས་རིམ་སྙན་གསན་ཞུ་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་ལྟོ་ཆུ་ཚོད་2་ཀྱི་ཏེ་ལས་རིམ་ནང་འབད་བ་ཅིན་རྩ་ཁྲིམས་དང་ཏེ་བཅའ་ཁྲིམས་ཀྱི་ལས་རིམ་རྩ་ཚན་16་པ་འདི་ཏེ་སྙན་གསན་ཚུགས་ཟེར་ཞུ་ནི་ལགས། རྩ་ཚན་16་པ། མི་མང་བཀོད་སྒྲ་གསལ་སྒྲོན། དང་པ། བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཚུ་དང་རྒྱལ་ཡོངས་ཚོགས་སྡེ་འདེམས་ངོ་ཚུ་བཙག་འཐུའི་སྐབས་ཚོགས་པ་དེ་ཚུ་གིས་འདེམས་ངོ་ཚུ་ལུ་མ་དངུལ་བྱིན་ནིའི་དོན་ལུ་འོས་འཚམས་ལྡན་པའི་འབོར་ཚད་ཀྱི་ལྟ་ཞིབ་དང་བསྟུན་ཏེ་ལོ་ལྟར་བཞིན་དུ་བཙུགས་པའི་མི་མང་བཙག་འཐུའི་མ་དངུལ་ཅིག་སྤྱི་ཚོགས་ཀྱིས་ཁྲིམས་ཐོག་གཞི་བཙུགས་འབད་དགོ། གཉིས་པ། བཙག་འཐུ་ལྷན་ཚོགས་ཀྱིས་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཚུ་དང་འདེམས་ངོ་ཚུ་ལུ་མི་མང་བཙག་འཐུའི་མ་དངུལ་ཐོག་ལས་སྤྲོད་བྱ་དེ་ཕྱོགས་རིས་མེད་པའི་རྣམ་གཞག་གི་ཐོག་ལས་སྤྱི་ཚོགས་ཀྱིས་བརྩམས་པའི་ཁྲིམས་ཚུ་དང་འཁྲིལ་ཏེ་སྤྲོད་དགོ། གསུམ་པ། བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་གཏོགས་མི་སྲིད་དོན་ཚོགས་པ་དང་འདེམས་ངོ་ཚུ་གིས་སྤྱོད་ཆོག་པའི་ཟད་གྲོན་ཡོངས་བསྡོམས་ཀྱི་མཐོ་ཚད་ཅིག་གཏན་འཁེལ་བཟོ་དགོ། བཞི་པ། བཙག་འཐུ་ལྷན་ཚོགས་ཀྱིས་སྲིད་དོན་ཚོགས་པ་ཅིག་ནང་ཐོ་བཀོད་གྲུབ་པའི་འཐུས་མི་ཚུ་གིས་དང་བླངས་ཐོག་ལས་སྤྲོད་པའི་ཞལ་འདེབས་ལུ་བཙག་འཐུའི་མ་དངུལ་བཅའ་ཁྲིམས་ཀྱི་དགོངས་དོན་ཚུ་ལས་མ་འགལ་བར་མཐོ་ཚད་གཏན་འཁེལ་བཟོ་དགོ། ལྔ་པ། སྤྱི་ཚོགས་ཀྱིས་བརྩམས་པའི་ཁྲིམས་ཡང་ན་ཁྱབ་དབང་ཡོད་པའི་ཁྲིམས་དང་འཁྲིལ་ཏེ་སྲིད་དོན་ཚོགས་པ་དང་འདེམས་ངོ་ཚུ་གིས་མ་དངུལ་ཐོབ་མི་ཚུ་བཙག་འཐུ་ལྷན་ཚོགས་ཀྱི་བསྐུལ་མ་དང་བསྟུན་རྩིས་ཞིབ་དང་བརྟག་ཞིབ་འབད་དགོ།